སངས་རྒྱས་བསྟན་པ་དར་ཞིང་རྒྱས་པ་བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། ད་ང་བཅས་བྱང་ར་ཆུ་ཁ་དང་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་ཏེ་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུ་གི་ཏེ་གོ་ཐོབ་བཙག་འཐུ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ཁ་ཙ་བཟུམ་ཅིག་འབད་བ་ཅིན་ང་བཅས་ར་གཙོ་འཛིན་ཚུ་གི་བར་ན་གི་ཏེ་མི་མང་རྩེད་འགྲན་གྱི་ལས་རིམ་འདི་ཏེ་སྤྲོ་བ་ཆེ་ཏོག་ཏོ་ར་ཕུལ། ད་ད་ལས་ཕར་ང་བཅས་ར་ཏེ་འདེམས་ངོ་ཚུ་གི་བར་ན་གི་ཏེ་ང་བཅས་ཀྱིས་ནཱ་ལས་མར་མི་མང་རྩེད་འགྲན་གྱི་ལས་རིམ་འདི་ཕུལ་ནི་ཨིན་ཟེར་ཞུ་ནི། ཏེ་ད་རེས་འདེམས་ངོ་ཚུ་གི་བར་ན་གི་མི་མང་གི་ལས་རིམ་འདི་ཏེ་དང་པ་ར་ང་བཅས་ར་ནཱ་ལྷུན་རྩེ་རྫོང་ཁག་གངས་ཟུར་སྨན་སྦྱིས་འདེམས་ཁོངས་ནང་ལས་སྦེ་འགོ་བཙུགས་དོ་ཟེར་ཞུ་ནི་ཨིན་ལགས། ད་ང་བཅས་ར་ལས་རིམ་འདི་ཚུ་ཕུལ་སའི་གི་ས་གོ་འདི་ཡང་ནཱ་ང་བཅས་ར་ལྷུན་རྩེ་འབྲིང་རིམ་སློབ་གྲྭ་གོང་མའི་གི་ཏེ་སྤྱི་དོན་ཁང་ནང་ལས་སྦེ་ཕུལ་དོ། ད་ཨ་ནི་འབདཝ་ད་ལུ་ད་ད་རེས་ང་བཅས་ར་ལས་རིམ་འདི་ཚུ་དེ་སྦེ་ཕུལ་དགོ་པའི་གི་དམིགས་དོན་ཆུང་ཀུ་ཅིག་ཏེ་ང་བཅས་ལས་རིམ་ད་རེས་འགོ་བཙུགསཔ་ལས་བརྟེན་ཏེ་གིས་སྦེ་དེ་ཚུ་མཁྱེན་དགོ་པས་གནམ་མེད་ས་མེད་ཁག་ཆེཝ་ལས་ཏེ་ང་རའི་ཁ་ཐུག་ལས་ནཱ་ལས་ངོ་སྤྲོད་མདོར་བསྡུས་ཅིག་ཞུ་གེ་ཟེར་ཞུ་ནི། ཨ་ནི་བཟུམ་གྱི་ལས་རིམ་ཕུལ་དགོ་མི་འདི་ར་གཙོ་བོ་ར་ད་ང་བཅས་ར་འབྲུག་པའི་མི་སེར་ཚུ་གི་ཁ་ཐུག་ལས་ད་ང་བཅས་ར་གི་ད་རེས་ཏེ་སྤྱི་ཚོགས་ཀྱི་ཏེ་འདི་བཟུམ་གྱི་བཙག་འཐུ་རནམ་ད་ལུ་ཏེ་མི་ངོམ་འདི་ཚུ་ཏེ་རང་ལུ་ཕན་མི་དང་ཏེ་རང་ལུ་གོ་ཆོད་མི་གི་མི་ངོམ་དེ་ལས་ང་བཅས་ར་རྒྱལ་ཁབ་ཀྱི་མཐའ་དོན་ལུ་ལྟ་ཚུགས་པའི་གི་མི་ངོམ་འདི་ཚུ་གདམ་ཁ་རྐྱབ་ནི་གི་དོན་ལུ་དེ་གི་གདམ་ཁ་ཕུལ་ནི་གི་དོན་ལུ་སྦེ་ཏེ་ང་བཅས་རའི་ཁ་ཐུག་ལས་ད་ང་བཅས་ད་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་དུས་ཚོད་མེད་རུང་དུས་ཚོད་བཏོན་ཏེ་དེ་གིས་མ་དོ་བར་འབད་ཞིནམ་ལས་ཏེ་གཞན་དང་གཞན་གྱི་ཏེ་རྒྱལ་གཞན་གྱི་ཏེ་བཙག་འཐུ་དང་འབྲེལ་ཡོད་ཀྱི་ཕྱག་ལཱ་མང་རབས་ཅིག་ཡོད་དེ་ར་འབད་རུང་དེ་ཚུ་ཡང་རྒྱབ་ཁར་བཅུག་བཞག་ཞིནམ་ལས་མི་མང་གི་རྩེད་འགྲན་གུ་གཙོ་བོ་བཏོན་ཏེ་གིས་སྦེ་འབད་མི་འདི་ར་གཙོ་བོ་ཅིག་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་གངས་ཟུར་སྨན་སྦྱིས་འདེམས་ཁོངས་ཀྱི་དོན་ལུ་ཏེ་མི་སེར་རྒྱབ་སྐྱོར་པ་མང་རབས་ཅིག་ནཱ་བྱོན་གནང་འདི་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་གཅིག་ཁར་ལུ་ད་ནཱ་ལས་ཕར་ང་བཅས་རྒྱང་མཐོང་གཟིགས་བཞུགས་མི་དང་དེ་ལས་རྒྱང་བསྒྲགས་སྙན་གསན་ཞུ་མི་ཚུ་གི་ཁ་ཐུག་ལས་ཏེ་ད་རེས་ཀྱི་ཏེ་མི་མང་གི་རྩེད་འགྲན་གྱི་ལམ་ལུགས་དང་སྒྲིག་གཞི་འདི་ག་བཟུམ་ཅིག་ཨིན་ན་མནོ་བའི་གི་ཐུགས་ཀྱི་དོགས་པ་ཆགས་མི་རེ་འོང་། ཏེ་འདི་ཁ་ཙ་ང་བཅས་ར་གཙོ་འཛིན་ཚུ་གིས་ཏེ་རྩོད་འགྲན་དང་ཅོག་ར་འཐདཔ་ཨིནམ་འདྲ་མནོ་བའི་གི་ཐུགས་བཞེད་གནང་མི་འོང་། དེ་དང་གཅིག་ཁར་ཨ་ཙི་ཙི་མི་འདྲ་ཟེར་ཞུ་ནི་ལགས། གཙོ་འཛིན་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་ཚོགས་པ་གཅིག་གི་གཙོ་འཛིན་འབདཝ་ལས་བརྟེན་ཏེ་གིས་སྦེ་དུས་ཚོད་ར་འབད་རུང་ཨ་ཙི་ཐེབས། དེ་ནང་ལུ་དྲི་བ་འདི་ཚུ་ར་འབད་རུང་ང་བཅས་ར་ཏེ་རྒྱལ་སྤྱི་གི་གནས་ཚད་ཁར་གྱི་དྲི་བ་དང་ཏེ་སྤྱིར་བཏང་གི་ཏེ་ང་བཅས་ར་དྲི་བ་འདི་ཚུ་རྒྱལ་ཁབ་ཀྱི་ཏེ་མཐའ་དོན་གྱི་དྲི་བ་ཙང་ཙ་ར་ཨིན། ཏེ་ད་རེས་ཏེ་ང་བཅས་ཀྱི་ནང་ལུ་འབད་བ་ཅིན་དྲི་བ་འདི་ཚུ་ཡང་ཏེ་ང་བཅས་ར་འདེམས་ཁོངས་དང་འབྲེལ་བ་ཡོད་པའི་གི་དྲི་བ་འདི་ཚུ་ཐོན་འོང་། ཏེ་ནཱ་ལས་ཕར་གྱི་ལོ་རྒྱུས་འདི་ཚུ་ཡང་ཏེ་རང་གི་རྫོང་ཁག་དང་འདེམས་ཁོངས་དང་འབྲེལ་བ་ཡོད་པའི་གི་ལོ་རྒྱུས་ཙང་ཙ་ར་ཐོན་འོང་ཞུ་ནི། ད་ནཱ་ལས་མར་གྱི་ང་བཅས་ལས་རིམ་ཕུལཝ་ད་གི་ཕུལ་ཐངས་ཀྱི་རིམ་པ་འདི་ཡང་ཏེ་སྐོར་ཐེངས་གསུམ་སྦེ་ཕུལ་དོ་ཟེར་ཞུ་ནི་ལགས། སྐོར་ཐེངས་དང་པ་གི་ནང་ལུ་ཏེ་འདེམས་ངོ་ཚུ་གི་ངོ་སྤྲོད་ཏེ་འདི་ངོ་སྤྲོད་འདི་ང་གིས་ཕུལ་འོང་ལགས། ཏེ་ངོ་སྤྲོད་ཕུལ་ཚར་བའི་གི་རྗེས་སུ་ལུ་དེ་ལས་འདི་གི་རྟིང་བདའ་སྟེ་གིས་ཏེ་ཁོང་ར་འདེམས་ངོ་ཚུ་གིས་ཏེ་རང་སོ་གི་ད་ཚོགས་པ་གི་ལྟ་བ་དང་གཞི་རྩ་གུ་ཏེ་འདི་ནང་ཁོང་ར་གིས་སྙན་ཞུ་འབད་ནི་གི་གོ་སྐབས་ནཱ་ལས་གསལ་བཤད་འབད་ནི་གོ་སྐབས་སྐར་མ་5་ཡོད་ཟེར་ཞུ་ནི། དེ་ལས་འདི་གི་རྟིང་བདའ་སྟེ་གིས་སྦེ་ཏེ་ཁོང་ར་ཚོགས་པ་འདེམས་ངོ་ཚུ་གི་ནང་འཁོད་ལུ་ཏེ་ཁོང་ར་ཕར་ཚུར་གྲོས་བསྟུན་འབད་ནི་གི་དྲི་བ་དྲིས་ལན་འབད་ནི་གི་དུས་ཚོད་འདི་སྐར་མ་4་ཡོད་ཟེར་ཞུ་ནི་ལགས། དེ་ལས་འདི་གི་རྟིང་བདའ་སྟེ་གིས་སྦེ་ང་ར་གི་ཁ་ཐུག་ལས་འདི་ནང་ལུ་དྲི་བ་ཅིག་བཀོད་དེ་གིས་སྦེ་ཏེ་ཨ་ནི་དྲི་བ་འདི་གི་ཕར་དང་ཚུར་གོ་མ་ཁྲེལ་ད་ཧེ་མ་གི་འདི་ནང་སྐར་མ་4་ཨིན་ཟེར་ཞུ་ནི་ལགས། ངོ་སྤྲོད་འབད་ནི་ལགས། འདི་གི་རྟིང་བདའ་སྟེ་གིས་སྦེ་སྐར་མ་6་གི་རིང་ལུ་ཏེ་ཕར་དང་ཚུར་འདེམས་ངོ་ཚུ་གི་བར་ན་ལུ་ཏེ་རང་སོ་གི་སྒྲིག་བཀོད་ཀྱི་ལས་རིམ་འདི་ཏེ་སྐར་མ་6་གི་རིང་ལུ་འབད་ནི་ཐོབ། དེ་ལས་འདི་གི་རྟིང་བདའ་སྟེ་གིས་སྦེ་ཏེ་སྐར་མ་2་གི་རིང་ཏེ་ང་དང་གཅིག་ཁར་ལུ་འབྲེལ་བ་འཐབ་ནི་ཟེར་ཞུ་ནི། ད་སྐར་མ་2་ཀྱི་ནང་ལུ་ཏེ་དྲི་བ་གཅིག་དང་གཅིག་ལས་བརྒལ་ང་གིས་ཕུལ་མི་ཚུགས་འོང་ལགས། དེ་ལས་སྐོར་ཐེངས་གཉིས་པ་གི་འདི་ནང་ལུ་དེ་ལས་ང་བཅས་ར་འདི་ནང་ལས་དྲི་བ་ཅིག་ང་བཅས་ཀྱིས་གདམ་ཁ་ཕུལ་འོང་ལགས། ནཱ་ལས་ཨ་ནི་དྲི་བ་འདི་གདམ་ཁ་ཕུལ་ཞིནམ་ལས་སྦེ་ད་འདི་དྲི་བ་འདི་གི་ཐོག་ལུ་ཏེ་གསལ་བཤད་ཏེ་སྐར་མ་3་གི་རིང་གནང་། ཏེ་སྐར་མ་3་གི་རིང་གསལ་བཤད་འདི་གནང་ཚརཝ་ཅིག་དེ་ལས་ང་དང་གཅིག་ཁར་ལུ་ཏེ་དོན་ཚན་འདི་གི་ཐོག་ལུ་ཏེ་སྐར་མ་4་གི་རིང་ལུ་ ཏེ་སྒྲིག་བཀོད་ཀྱི་ལས་རིམ་ཨིན་ཟེར་ཞུ་ནི། དེ་ལས་ངེ་གི་སྒྲིག་བཀོད་ཀྱི་ལས་རིམ་འདི་ཕུལ་ཚརཝ་ཅིག་འདི་གི་རྟིང་བདའ་སྟེ་གིས་ར་ཏེ་སྐར་མ་6་གི་རིང་ལུ་ད་རུང་ར་ཏེ་འདེམས་ངོ་ཕྱོགས་ར་གི་ནང་འཁོད་ལུ་ཏེ་གཅིག་གིས་གཅིག་ལུ་ཏེ་བསམ་པ་མ་རྫོགསཔ་འདྲཝ་ཅིག་ཏེ་ནཱ་ལས་གསལ་བཤད་ཕུལ་མི་འདི་གུ་ཏེ་ཐུགས་ཀྱི་དོགས་པ་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དོགས་པ་འདི་ཚུ་ཞུ་ནི་གི་དོན་ལུ་ཏེ་སྐར་མ་6་གི་རིང་ཏེ་འདེམས་ངོ་ཚུ་གི་བར་ན་ལུ་ཏེ་དེ་སྦེ་གོ་སྐབས་ཕུལ་ཏེ་ཡོད་ཞུ་ནི། དེ་ལས་མཇུག་ར་ཏེ་སྐོར་ཐེངས་གསུམ་པ་འདི་ཏེ་ང་བཅས་ར་མཇུག་བསྡུ་གི་གསལ་བཤད་འདི་མས། མཇུག་བསྡུ་གི་གསལ་བཤད་ཀྱི་དོན་ལུ་ཏེ་ང་བཅས་ཀྱིས་སྐར་མ་3་དེ་རེ་སྦེ་དེ་སྦེ་ཕུལ་ཏེ་ཡོད་ཞུ་ནི། ད་འདི་དུས་ཚོད་འདི་ཐུང་སུ་ཐུང་སུ་སྦེ་ཕུལ་ཏེ་ཡོད་ལགས། དེ་སྦེ་ཕུལ་མི་འདི་ཏེ་ང་བཅས་ར་འདེམས་ཁོངས་ཀྱི་གྱངས་ཁ་མང་དྲགས་འདེམས་ངོ་གི་གྱངས་ཁ་མང་དྲགས་ལས་བརྟེན་ཏེ་གིས་སྦེ་ཏེ་དུས་ཚོད་ག་དེ་དྲག་དྲག་ཅིག་ནང་ལུ་བཅུད་བསྡུ་སྟེ་གིས་སྦེ་ཏེ་ང་བཅས་ར་མི་སེར་ཚུ་ལུ་ཁོང་མི་སེར་གྱིས་ཉན་དགོ་མནོ་མི་འདི་ཙང་ཙ་ཏེ་ནཱ་བུ་གིས་གསུང་ནི་གི་གོ་སྐབས་བཟུམ་ཅིག་སྦེ་ཏེ་ང་བཅས་ཀྱིས་དུས་ཚོད་འདི་ཐུང་སུ་ཅིག་སྦེ་དེ་སྦེ་ཕུལ་ཏེ་ཡོད་ཞུ་ནི། ད་ནཱ་ལས་མར་ང་བཅས་བཞུགས་ཐངས་ཀྱི་རིམ་པ་འདི་ཚུ་ཅིག་ག་དེ་སྦེ་ཨིན་ན་མནོ་བའི་གི་ཐུགས་བཞེད་གནང་དོ་འོང་ལགས། ད་བཞུགས་ཐངས་ཀྱི་རིམ་པ་འདི་ཡང་ཏེ་གཞན་དེ་བཞིན་ཧེ་མ་འབད་བ་ཅིན་ལ་ལུ་ཅིག་ང་བཅས་ར་གི་རང་ཚོགས་པ་གི་མཚན་གྱི་མཚན་རྟགས་དང་འཁྲིལ་ཏེ་ཀ་རྟགས་དང་འཁྲིལ་ཏེ་གིས་སྦེ་ཕྱི་གླིང་པའི་ཁ་ནང་འབད་བ་ཅིན་ཨལ་ཕ་བེ་ཊི་ཀལ་ཨོར་ཌར་སླབ་མས་ལགས། ང་བཅས་ཀ་རྟགས་དང་འཁྲིལ་ཏེ་དེ་འབདཝ་ད་ལུ་ད་རེས་ཨ་ནི་འབདཝ་ད་ཨ་ཙི་སྟབས་མི་བདེ་ཟེར། ཏེ་ཨ་རྟག་ར་འགོ་བཙུགས་མི་འདི་གིས་འགོ་བཙུགས་བཙུགས་ས་མཇུག་བསྡུ་མི་འདི་གིས་མཇུག་བསྡུ་བསྡུ་ས་སྦེ་ར་ལུས་ནི་མས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཁ་ཅིག་རྒན་ཤོས་ཏ་རིག་བསྒྱུར་ཞིནམ་ལས་སྦེ་ཨ་ནི་ཏེ་ད་རང་གི་ཨང་གྲངས་དང་འཁྲིལ་ཏེ་གིས་སྦེ་ཏེ་ད་རེས་ཏ་རིག་བསྒྱུར་འབདཝ་ད་ལུ་ཏེ་ནཱ་ལས་ཕར་གྱི་ཏེ་སྡོད་ཐངས་ཀྱི་རིམ་པ་འདི་ཡང་ཏེ་དང་པ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཨིན་པས། དེ་བཟུམ་སྦེ་གཉིས་པ་བཟུམ་ཅིག་འབད་བ་ཅིན་ང་བཅས་ར་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཨིན། དེ་ལས་གསུམ་པ་འདི་འབད་བ་ཅིན་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ཨིན་པས་ཞུ་ནི། ཏེ་བཞི་པ་འདི་འབད་བ་ཅིན་འབྲུག་ཕུན་སུམ་ཚོགས་པ། དེ་ལས་ལྔ་པ་འདི་འབད་བ་ཅིན་ཏེ་ང་བཅས་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་སྦེ་ཏེ་ནཱ་ལས་མར་གོ་རིམ་འདི་ཡང་དེ་སྦེ་སྒྲིག་སྟེ་གིས་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ད་རེས་ཀྱི་ཏེ་སྒྲིག་གཞི་འདི་ཏེ་ཨ་ནེམ་ཅིག་ཨིན་ཟེར་ཞུ་ནི། ད་ནཱ་ལས་མར་ཏེ་ང་བཅས་ར་གི་ལས་རིམ་དངོས་གཞི་འདི་འགོ་བཙུགས་ནི་ལགས། ད་ལས་རིམ་དངོས་གཞི་འདི་འགོ་བཙུགསཔ་ད་ལུ་ཏེ་ལས་རིམ་དངོས་གཞི་གི་ནང་ལུ་ཏེ་ང་གིས་ནཱ་ལས་མར་ཞུ་དགོཔ་འདི་ར་ག་ཅི་ཡོད་གོ་ཟེར་བ་ཅིན་དང་པ་ར་ཏེ་ང་བཅས་ར་ནཱ་གི་འདེམས་ངོ་ཚུ་གི་ངོ་སྤྲོད་ཅིག་ཨིན་ལགས། ངོ་སྤྲོད་ཞུཝ་ད་ལུ་འདེམས་ངོ་གི་མཚན་ཏེ་ཁོང་ར་གི་ཤེས་ཚད་མཐོ་ཤོས་འདི་ག་ཅི་སྦྱང་ཡི་ག། དེ་ལས་འདི་གི་རྟིང་བདའ་སྟེ་གིས་སྦེ་ཏེ་མཇུག་ནཱ་ང་བཅས་ར་ནཱ་སྲིད་ཚོགས་ནང་ལུ་བཅའ་མར་གཏོགསཔ་ད་ལུ་ཏེ་ཁོང་ར་གི་ཕྱག་འགན་མཐོ་ཤོས་འདི་ད་འདི་ནང་ལུ་གོ་གནས་མཐོ་ཤོས་འདི་ག་ཅི་བཞེས་ཡི་ག་ཨ་ནེམ་ཅིག་ཏེ་ང་གིས་ནཱ་ལས་མར་ཞུ་དགོཔ་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་སྦེ་དང་པ་ར་ཏེ་ང་གིས་ནཱ་ལས་མར་ངོ་སྤྲོད་འདི་ཞུ་གེ་ཟེར་ཞུ་ནི་ལགས། ལགས། ད་ད་ཅི་ནཱ་ལས་མར་ཞུ་དོ་བཟུམ་སྦེ་ཏེ་གོ་རིམ་དང་པ་གི་འབད་བ་ཅིན་ཏེ་ནཱ་ལས་མར་གོ་རིམ་དང་པ་འདི་ད་ང་བཅས་ར་འབྲུག་མཉམ་རུབ་ཚོགས་པ་གི་ཨིན་པས། འབྲུག་མཉམ་རུབ་ཚོགས་པ་བཟུམ་ཅིག་འབད་བ་ཅིན་ཁོ་ར་གི་མཚན་འདི་འབད་བ་ཅིན་ཏེ་ཀུན་དགའ་དཔལ་འབྱོར་ཟེར་ཞུཝ་མས། ཏེ་ཁོ་ར་གི་ཤེས་ཡོན་འདི་ཨིནམ་འདྲཝ་ཅིག་འབད་བ་ཅིན་མཐོ་ཤོས་འདི་ཏེ་ང་བཅས་ར་རྫོང་ཁ་གི་ནང་ལུ་མཐོ་རིམ་ཤེས་ཚད་འདི་མཐར་འཁྱོལ་ནུག། ཏེ་ཁོ་ར་གི་ཕྱག་འགན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཕྱག་འགན་འདི་སྲིད་ཚོགས་ནང་ལུ་ཏེ་ལོ་5་གི་རིང་ཏེ་གཞུང་འཛིན་ཚོགས་པ་ནང་ལུ་ཏེ་ཡར་གྱི་འཐུས་མི་སྦེ་ཕྱག་ཞུ་སྟེ་གིས་སྦེ་ཏེ་ད་རེས་དགོངསམ་ཞུ་ཞིནམ་ལས་སྦེ་ལོག་སྟེ་གིས་ཏེ་ད་རུང་ནཱ་ཏེ་བཙག་འཐུ་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི་ལགས། དེ་ལས་གཉིས་པ་འདི་བཟུམ་ཅིག་འབད་བ་ཅིན་ད་ང་བཅས་ར་འབྲུག་མཐུན་སྒྲིལ་ཚོགས་པ་ཨིན་པས་ཟེར་ཞུ་ནི་ལགས། ད་འབྲུག་མཐུན་སྒྲིལ་ཚོགས་པ་གི་ཏེ་འདེམས་ངོ་འདི་འབད་བ་ཅིན་ཁོ་ར་གི་མཚན་འདི་སངས་རྒྱས་རྡོ་རྗེ་ཟེར་ཞུཝ་མས། ཏེ་ཁོ་ར་གི་ཤེས་ཡོན་མཐོ་ཤོས་འདི་འབད་བ་ཅིན་ཏེ་ས་གནས་གོང་འཕེལ་བདག་སྐྱོང་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་སྦྱང་ནུག་ཟེར་ཞུ་ནི། ཏེ་ཕྱག་འགན་འདི་འབད་བ་ཅིན་ཏེ་མི་སྟོབས་འགོ་དཔོན་འོགམ་སྦེ་ཏེ་འོགམ་སྦེ་ཕྱག་ཞུ་ཞིནམ་ལས་སྦེ་ཏེ་ད་རེས་ང་བཅས་ར་སྲིད་ཚོགས་ནང་ལུ་བཅའ་མར་གཏོགས་སྲིད་ཚོགས་བཞི་པ་གི་འདི་ནང་ལུ་ཏེ་ད་རེས་འབྲུག་མཐུན་སྒྲིལ་ཚོགས་པ་གི་ཏེ་འདེམས་ངོ་སྦེ་ཐོནམ་ཨིན་པས་ཞུ་ནི། དེ་བཟུམ་སྦེ་ར་ཏེ་ང་བཅས་ར་འདེམས་ངོ་གསུམ་པ་ད་ནཱ་ལས་མར་ཞུ་མི་གི་གོ་སྐབས་གསུམ་པ་འདི་འབད་བ་ཅིན་བྷུ་ཊཱན་རྟེན་འབྲེལ་པར་ཊི་ཨིན་པས་ཞུ་ནི། ཏེ་བྷུ་ཊཱན་རྟེན་འབྲེལ་ཚོགས་པ་གི་ཁ་ཐུག་ལས་ཏེ་འདེམས་ངོ་གི་མཚན་འདི་འབད་བ་ཅིན་བློ་གྲོས་ཚེ་བརྟན་ཟེར་ཞུཝ་མས། ཏེ་ཁོ་ར་གི་ཤེས་ཡོན་འདི་ཨིནམ་འདྲཝ་ཅིག་འབད་བ་ཅིན་ད་ཤེས་ཡོན་མཐོ་ཤོས་འདི་ཏེ་ཚོང་འབྲེལ་བདག་སྐྱོང་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་སྦྱང་ནུག་ཟེར་ཞུ་ནི། ཏེ་ཕྱག་འགན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ནཱ་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་ཧེ་མ་དངུལ་རྩིས་ལྷན་ཁག་ནང་ལུ་ཏེ་མདོ་ཆེན་གྱི་ཕྱག་འགན་བཞེས་ཞིནམ་ལས་སྦེ་ད་རེས་ཏེ་ནཱ་ང་བཅས་ར་མི་སེར་ལུ་གདམ་ཁ་ཕུལ་བར་བཅརཝ་མས་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་ང་བཅས་ར་ནཱ་ད་ཚོགས་པ་བཞི་པམ་འདི་ལགས། ནཱ་ལས་མར་ཞུ་ནི་གོ་སྐབས་བཞི་པམ་འདི་འབྲུག་ཕུན་སུམ་ཚོགས་པའི་ཚོགས་པ་ཨིན་པས་ཟེར་ཞུ་ནི། ཏེ་ཁོ་རའི་མཚན་འདི་འབད་བ་ཅིན་བསོད་ནམས་ཕུན་ཚོགས་ཟེར་དེ་སྦེ་ཞུཝ་ཨིན་པས་ཟེར་ཞུ་ནི་ལགས། ད་འབྲུག་ཕུན་སུམ་ཚོགས་པའི་གི་ཏེ་བསོད་ནམས་ཕུན་ཚོགས་ཀྱི་ཤེས་ཡོན་མཐོ་ཤོས་འདི་འབད་བ་ཅིན་སོ་ནམ་ཚན་རིག་ནང་ལུ་ཏེ་མཐོ་རིམ་ཤེས་ཚད་འདི་དེ་སྦེ་མཐར་འཁྱོལ་ནུག་ཟེར་ཞུ་ནི། དེ་ལས་ཁོ་ར་གི་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་མས། དེ་ལས་ཁོ་ར་གི་གོ་གནས་མཐོ་ཤོས་འདི་ཨིནམ་འདྲཝ་འབད་བ་ཅིན་རྫོང་ཁ་སོ་ནམ་འགོ་དཔོན་འོགམ་སྦེ་ཕྱག་ཞུ་ཞིནམ་ལས་སྦེ་དེ་ལས་ཏེ་ད་རེས་ནཱ་ང་བཅས་མི་སེར་ལུ་གདམ་ཁ་ཕུལཝ་མས་ཟེར་ཞུ་ནི། ཏེ་མཇུག་ར་ད་རེས་གསལ་བཤད་འབད་མི་གི་གྲས་ལས་མཇུག་འདི་ར་ཏེ་ང་བཅས་ར་མི་སེར་དམངས་གཙོ་ཚོགས་པའི་གི་འདེམས་ངོ་འཆི་མེད་རྡོ་རྗེ་ཨིན་པས་ཟེར་ཞུ་ནི་ལགས། ཏེ་མི་སེར་དམངས་གཙོ་ཚོགས་པའི་འདེམས་ངོ་འཆི་མེད་རྡོ་རྗེ་བཟུམ་ཅིག་འབད་བ་ཅིན་ཏེ་ཁོ་ར་འདི་དངུལ་རྩིས་ཚོང་འབྲེལ་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་སྦྱང་ནུག་ཟེར་ཞུ་ནི། དེ་ལས་ཕྱག་འགན་འདི་འབད་བ་ཅིན་ཏེ་རྫོང་བདག་སྦེ་ཕྱག་ཞུ་ཞིནམ་ལས་སྦེ་ད་རེས་ཏེ་ང་བཅས་ར་ལྷུན་རྩེ་རྫོང་ཁག་གི་མི་སེར་ལུ་གདམ་ཁ་གི་དོན་ལུ་སྦེ་ཏེ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་ནཱ་ད་རེས་བཅའ་མར་གཏོགས་ཏེ་ནཱ་མི་སེར་ཚུ་ལུ་ཏེ་ཕུལ་ནི་གི་དོན་ལུ་ནཱ་བཅར་ཏེ་ཡོད། ད་འདེམས་ངོ་ལྔ་གི་ཏེ་ངོ་སྤྲོད་འདི་ང་རའི་ཁ་ཐུག་ལས་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ད་ནཱ་ལས་མར་ཁོང་འདེམས་ངོ་རེ་རེ་བཞིན་དུ་གིས་ད་རང་སོ་གི་ཏེ་ད་ ཚོགས་པའི་གི་ལྟ་བ་དང་གཞི་རྩ་གུ་ལུ་ཏེ་སྐར་མ་4་གི་ཏེ་ངོ་སྤྲོད་ཀྱི་གསལ་བཤད་འདི་ཕུལ་ནི་ཞུ་ནི། དེ་འབདཝ་ལས་དང་པ་ར་ད་ནཱ་ལས་ངོ་སྤྲོད་ཀྱི་གསལ་བཤད་ཕུལ་མི་འདི་འབྲུག་མཉམ་རུབ་ཚོགས་པའི་གི་འདེམས་ངོ་ཀུན་དགའ་དཔལ་འབྱོར་ཁ་ཐུག་ལས་འགོ་བཙུགས་གནང་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། ཏེ་དང་པ་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ང་རའི་གི་ཏེ་ཚོགས་པའི་གི་གཞི་རྩ་དང་ལྟ་བ་མ་ཞུ་བའི་ཧེ་མ་ར་དང་པ་ར་ཏེ་ང་བཅས་ར་ལོ་ལྔ་ཕྱག་ཞུ་བའི་གི་བཀའ་དྲིན་དགའ་ཚོར་ཞུ་དགོཔ་འདི་ཡང་གནམ་མེད་ས་མེད་ཁག་ཆེ་ཟེར་མནོཝ་མས་ལགས། ཏེ་གནད་དོན་འདི་ལུ་བརྟེན་ཏེ་ཏེ་འབྱུང་ཡང་གངས་སྟོད་གཡུས་ལས་འབྱུང་ཟེར། ཐིམ་ཡང་གངས་སྟོད་གཡུས་ལུ་ཐིམ་ཟེར། ཏེ་ད་ཧེ་མ་ལོ་ལྔ་གི་ཧེ་མ་ཡང་ཏེ་སྤྱི་དོན་ཁང་ཨ་ནི་ནང་ར་ཏེ་རྩོད་བསྡུར་གྱི་ལས་རིམ་འདི་ལས་འགོ་བཙུགས་བཙུགསཔ་ཨིན་ཟེར་ཞུ་དོ་ལགས། ད་ལོ་ལྔ་ཕྱག་ཞུ་སྟེ་གི་སྦེ་འདི་གི་ཤུལ་ལས་དོ་རུང་ཡང་ཏེ་ད་ལོག་སྟེ་ར་ཏེ་ཨ་ནི་སྤྱི་དོན་ཁང་ནང་ར་ལྷོད་ཅི་ཟེར། འདི་དང་གཅིག་ཁར་སྦེ་ཏེ་འབྱུང་ཡང་གངས་ལྗོངས་མི་རྗེ་གི་འཐུས་མི་འབད་དེ་གི་སྦེ་ཏེ་ནཱ་ལས་བཙག་འཐུ་འབད་དེ་བཏང་། ཏེ་ཕར་ད་ང་རའི་གི་ཚགས་ཁར་ཚུད་རུང་འདྲ་མ་ཚུད་རུང་འདྲ་ལོ་ལྔ་གི་རིང་ལུ་ག་དེ་དྲག་དྲག་ཤེས་ཤེས་མཐོང་མཐོངམ་ཅིག་ཅི་ལྕོགས་གང་ལྕོགས་སྦེ་ཏེ་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་སྦེ་ཕྱག་ཞུ་སྟེ་གི་སྦེ་ལོག་སྟེ་ར་ཏེ་ནཱ་གངས་ལྗོངས་མི་རྗེ་གི་འདེམས་ཁོངས་ནང་ལུ་སྦེ་མི་སེར་གྱི་སྐུ་མདུན་ལུ་བཅར་དོ་ཟེར་ཞུ་དོ་ལགས། ད་ལོ་ལྔ་གི་རིང་ལུ་ཏེ་ཕྱག་ཞུ་བའི་སྐབས་ལུ་ཏེ་ང་ར་གིས་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཅི་ལྕོགས་གང་ལྕོགས་སྦེ་འགན་ཁུར་མ་བཀལ་མ་ཤེས་སྐྱེས་ཚད་ཅིག་ཉིན་ནུབ་མེད་པར་སྦེ་ཏེ་ང་ར་གིས་ཤེས་ཤེས་མཐོང་མཐོངམ་ཅིག་རྩ་འགེངས་ཏེ་ར་ཏེ་དུས་ཚོད་འདི་ཏེ་བཟའ་ཚང་དང་ང་ར་གི་སྒེར་གྱི་བཟའ་ཚང་འདི་ཚུ་སྒེར་གྱི་དུས་ཚོད་འདི་ཚུ་ཡང་ཏེ་ང་རའི་དོན་ལུ་ལག་ལེན་མ་འཐབ་པར་སྦེ་མི་སེར་གྱི་དོན་ལུ་ཏེ་ང་ར་གིས་འདི་ཤེས་ཤེས་མཐོང་མཐོངམ་ཅིག་རྩ་འགེངས་ཏེ་ར་ཕྱག་ཞུ་ཡི་ཟེར་འདི་ཚུ་མི་སེར་གྱིས་མཁྱེན་གནང་དོ་འོང་ཟེར་མནོ་བའི་གི་རེ་བ་སྦོམ་སྦེ་ཡོད་ཟེར་ཞུ་དོ་ལགས། ད་འདི་གི་སྙན་ཞུ་བཟུམ་སྦེ་ཞུ་བ་ཅིན་ཏེ་ལོ་ལྔ་གི་རིང་ལུ་ལགས། ད་ང་ར་གིས་གྱངས་ཁ་ཅིག་རྐྱབ་སྦེ་བལྟཝ་ད་ལུ་ལོ་ལྔ་གི་རིང་ལུ་འདེམས་ཁོངས་ལྟ་སྐོར་ནང་ར་ཏེ་ཐེངས་25་ནཱ་ལྷོད་ནུག་ཟེར་ཞུ་དོ་ལགས། དུས་ཚོད་རིང་ཐུང་ལུ་བལྟ་བ་ཅིན་མཐོ་ཤོས་ཟླཝ་གསུམ་དེ་རེ་གཡུས་ཁ་ལུ་ཏེ་མི་སེར་ཚུ་དང་གཅིག་ཁར་ཟླཝ་གསུམ་གསུམ་དེ་རེ་ཚར་རེ་འོངམ་ད་ལུ་དེ་སྦེ་ཏེ་འབྲེལ་བ་འཐབ་སྟེ་ར་སྡོད་པའི་གི་ཏེ་ང་རའི་གི་ཐོ་ནང་དེ་སྦེ་འདུག་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་རའི་ཁ་ཐུག་ལས་མི་སེར་འདི་ཚུ་ཡང་ཏེ་བསམ་པ་བཟོ་བཟོཝ་འོང་ཟེར། ད་འཐུས་ཤོར་འགན་ཤོར་ཅིག་ཏེ་མ་བྱུངམ་འོང་མེན་ན་ཟེར་ཏེ་ཨ་ནི་མནོ་སྟེ་གི་སྦེ་ར་ཡོད་ཟེར་ཞུ་དོ་ལགས། ད་དོན་ཚན་གཉིས་པ་ལགས། ད་དོན་ཚན་གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་ད་བཅུད་བསྡུ་སྟེ་གི་སྦེ་ང་བཅས་ཁས་བླངས་ཀྱི་སྐོར་ལས་བཅུད་བསྡུ་སྟེ་སྦེ་ང་བཅས་ལྟ་བ་འདི་ཞུ་གེ་ལགས། འབྲུག་མཉམ་རུབ་ཚོགས་པའི་གི་ལྟ་བ་འདི་གདམ་ཁ་རང་གི་རྒྱལ་ཁབ། རྒྱལ་ཁ་རང་གི་མི་སེར་ཟེར་དེ་སྦེ་ཨིན་ཟེར། The nation first ལགས། རྒྱལ་ཁབ་འདི་རང་གི་གདོང་ཁར་བཙུགས་ཏེ་གི་སྦེ་འདི་མི་སེར་གྱིས་མ་མཁྱེནམ་མེད། ད་འདས་པའི་ལོ་ལྔ་གི་ནང་འཁོད་ལུ་ཕྱག་ཞུཝ་ད་ཡང་རང་གི་སྲིད་ཚོགས་ཀྱི་མི་སེར་འདི་ཚུ་གི་ཚོགས་རྒྱན་མི་གནངམ་འོང་ཟེར། མི་སེར་གྱི་ཐུགས་ཁ་ལུ་མི་འབབ་འོང་ཟེར། ཨ་ནི་འདི་གིས་མི་སེར་གྱིས་ད་ང་བཅས་ལུ་ཐུགས་མ་མཉེས་པར་སྦེ་ང་བཅས་ལུ་ཤུལ་ལས་ད་རེས་བཟུམ་སྦེ་གི་བཙག་འཐུ་གནངམ་ད་ལུ་ཚོགས་རྒྱན་མི་གནངམ་འོང་ཟེར་མནོ་བའི་གི་ཚ་གྱང་འབག་སྟེ་སྦེ་མེན་པར་ཞིནམ་ལས་དང་པ་དང་པ་ར་ད་ང་བཅས་ར་འབྲུག་རྩ་བ་གསུམ་མི་དབང་མངའ་བདག་རིན་པོ་ཆེ་དང་རྒྱལ་ཁབ་དེ་ལས་མི་སེར་ཨ་ནི་གསུམ་ལུ་གཏད་དེ་གི་སྦེ་རང་གི་སྲིད་ཚོགས་འདི་རྒྱབ་ཁར་བཅུག་སྟེ་གི་སྦེ་ཏེ་ང་བཅས་ཀྱིས་ཅི་ལྕོགས་གང་ལྕོགས་སྦེ་ཏེ་མི་སེར་གྱི་ད་ལྟོ་གནས་སྐབས་ཅིག་ཐུགས་ཁ་ལུ་མ་འབབ་རུང་ཕུགས་ལུ་ཏེ་ང་བཅས་ར་ད་ལྟོ་འབྲུག་མཉམ་རུབ་ཚོགས་པ་གི་འདས་པའི་གི་གཞུང་སྦེ་ཕྱག་ཞུ་བའི་སྐབས་ལུ་ཏེ་ང་བཅས་ཀྱིས་མཛད་དེ་ཡོད་མི་ཆ་ཁྱབ་མ་འོངས་པའི་ལུ་ཕ་ལས་བུ་བུ་ལས་ཚ་སྦེ་ཕན་ཐོགས་འོང་མེན་ན་ཟེར་ང་བཅས་ཀྱི་ཁ་ཐུག་ལས་འདི་དེ་སྦེ་ར་བསམ་པ་བཟོ་སྟེ་ཡོད་ཟེར་ཞུ་དོ་ལགས། ཏེ་ད་དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ར་གཙོ་བོ་འདི་ཏེ་ཧེ་མ་འབད་བ་ཅིན་ཡོདཔ་དང་མེད་པའི་གི་ཁྱད་པར་ཉུང་སུ་བཟོ་ནི་ཟེར། ཏེ་ཨ་ནི་གུ་གཙོ་བོ་བཏོན། དེ་འབདཝ་ད་ལུ་གཞི་རྩ་འདི་གདམ་ཁ་རང་གི་རྒྱལ་ཁབ་ཏེ་ད་རང་རྒྱལ་ཁབ་རང་གི་མི་སེར་ལུ་ར་གཙོ་བོ་བཏོན་ཏེ་གི་སྦེ་འཕྲོ་མཐུད་དེ་སྦེ་ར་ད་རུང་ཡང་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་ལྟོ་ཡང་ལྷགཔ་སྦེ་ཕྱག་ཞུ་ནི་གི་ཏེ་རེ་བ་དང་སྨོན་ལམ་སྦོམ་སྦེ་བཏབ་དོ་ཟེར་ཞུ་དོ་ལགས། དུས་ཚོད་ཚང་དོ་ཟེར་མེན་ན་ལགས། སྐར་ཆ་10་ཐམ་དེ་ཅིག་འདུག་ལགས། ད་ཚང་སོང་ལགས། ད་དུས་ཚོད་ཁར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ནཱ་ལས་མར་ད་ང་བཅས་ར་འདེམས་ངོ་ཚུ་གི་ཁ་ཐུག་ལས་ད་ལྟ་བ་དང་གཞི་རྩ་གུ་ད་མ་པ་ལྟ་བ་དང་གཞི་རྩ་གུ་གནམ་མེད་ས་མེད་ཅིག་རྒྱས་ཤིང་རྒྱས་པ་སྦེ་གསུང་ནི་གོ་སྐབས་ཅིག་མ་ཐོབ། ཨིན་དེ་འབད་ཞུ་རུང་ད་ཧེ་མ་ལས་ག་དེམ་ཅིག་གཟིགས་གཟིགསཔ་འོང་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་སྐར་མ་6་གི་རིང་ལུ་ད་ང་བཅས་ར་ད་ནཱ་ལས་ཕྱག་ཧེ་མ་ག་གཟིགས་མི་འདི་ལུ་ཏེ་གོ་སྐབས་འདི་ཕུལ་གེ་ཞུ་ནི་ལགས་ལགས། འབྲུག་མཐུན་སྒྲིལ་གྱི་ཁ་ཐུག་ལས་ལགས། ལགས་ལགས། ད་འབྲུག་མཉམ་རུབ་ཚོགས་པ་གི་ཏེ་འདེམས་ངོ་ལུ་ཏེ་ཧེ་མ་འབད་བ་ཅིན་ནཱ་གི་ཚོགས་པ་གི་ཏེ་གཞི་རྩ་དང་ལྟ་བ་འདི་ཡོདཔ་དང་མེདཔ་ཀྱི་བར་ན་ལུ་ཏེ་ཁྱད་པར་བཟོ་ནི་གི་ཨིན་ཟེར་ཞུ་ནི། ད་རེས་འབདཝ་ད་ལུ་ཏེ་འདི་ཏེ་གསོ་སྟེ་གི་སྦེ་ཨིན་མས། ཏེ་གསོ་དགོ་མི་གི་ཏེ་ཁུངས་དང་རྒྱས་པ་ཅིག་བཤད་དེ་གནང་པ་ཅིན་ཏེ་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་མཉམ་རུབ་ལུ་བཀའ་དྲིན་ཆེ་ལགས། གོ་སྐབས་གནང་མི་ཨ་ནི་ཞུ་ནི་སྦེ་ར་སྡོད་ཡི་ལགས། ཨ་ནི་ཞུ་ནི་འབདཝ་ཅིག་དུས་ཚོད་ཚང་སོ་ཡི། བསྟུན་གྲོས་རྐྱབ་རྐྱབ་བཟུམ་སྦེ་ར་གསུང་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ། ད་གདམ་ཁ་རང་གི་རྒྱལ་ཁ། རྒྱལ་ཁ་རང་གི་མི་སེར་ཟེར་རྒྱལ་ཁ་ཟེར་མི་འདི་ཁེབ་ས་ཨིན་མས་ལགས། ཏེ་དེ་འབདཝ་ད་ལུ་ད་རེས་ཀྱི་འདི་དང་ཧེ་མ་གི་འདི་ནང་ལུ་འགྱུར་བ་སྦོམ་ཅིག་ག་ནི་ཡང་མེད་ཟེར་ཞུ་དོ་ལགས། དེ་ཡང་ད་ལྟོ་ཞུ་མི་འདི་གདམ་ཁ་རང་གི་རྒྱལ་ཁ། རྒྱལ་ཁ་རང་གི་མི་སེར་ཟེར་མི་འདི་ལྟ་བ་ཨིན་ལགས། ཡོདཔ་དང་མེད་པའི་བར་ན་ཁྱད་པར་ཉུང་སུ་བཟོ་ནི་ཟེར་མི་འདི་གཞི་རྩ་ཨིན་ཟེར་ཞུ་དོ་ལགས། ད་ལྟོ་གི་ནང་ཨ་ནི་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ར་ཨིན། གོ་སྐབས་གནངམ་འདྲཝ་ཅིག་འབད་བ་ཅིན་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་འཕྲོ་མཐུད་དེ་ར་ཕྱག་ཞུ་འོང་ཟེརཝ་ད་ལུ་ཨ་ནི་གཉིས་ཆ་ར་ལྟ་བ་དང་གཞི་རྩ་གཉིས་ཆ་ར་ཏེ་ཨ་ནི་གུ་བཀལ་ཏེ་ར་ཕྱག་ཞུ་འོང་ཟེར་ལགས། ཏེ་ཨ་ནི་སྦེ་འབདཝ་ད་ལུ་ལགས། ད་རེས་ཡོདཔ་དང་མེད་པའི་བར་ན་གི་ཁྱད་པར་འདི་གཞི་རྩ་འདི་རྩ་དང་ཕུ་ལས་ར་མི་བཀོ། ཏེ་ག་ཅི་སྨོ་ཟེར་བ་ཅིན་ད་ང་བཅས་རྩིས་པའི་གི་འཇམ་ཏེ་འདི་བཟུམ་སྦེ་ཨིན་པས་ཟེར་ཞུ་དོ་ལགས། ལགས། མི་སེར་དམངས་གཙོའི་ཚོགས་པ་ག་ལས་ཕྱག་ཡར་སེང་བཏང་སྟེ་ད་ཅི་ལས་གོང་མ་ཁྲིམས་གཙང་མ་ཕུལ་གེ་ལགས། ལགས་ལགས། འབྲུག་མཉམ་རུབ་ཚོགས་པ་གི་འདེམས་ངོ་གི་ཁ་ཐུག་ལས་ཏེ་སྔོན་མ་ལས་ར་ལོ་ལྔ་གི་སྔོན་མ་ལས་ར་ཏེ་ང་བཅས་འབྲུག་རྒྱལ་ཁབ་ནང་ཡོདཔ་དང་མེདཔ་གི་ཁྱད་པར་འདི་མར་ཕབ་འབད་ནི་ཨིན་ཟེར། འདི་གནམ་མེད་ས་མེད་ལྟ་བ་ལེགས་ཤོམ་ཨིན་མས་ལགས། ང་བཅས་ག་ར་གིས་ངལ་རངས་འདི་ཅིག་ཞུ་ནི་ལགས། ད་ང་ར་གི་འདེམས་ངོ་ལུ་དྲི་བ་འདི་ག་ཅི་ཞུ་ནི་སྨོ་ཟེར་བ་ཅིན་ལོ་ལྔ་གི་རྒྱབ་ལས་ལགས། ད་གཞུང་སྐྱོང་འབད་ལོ་ལྔ་གི་རྒྱབ་ལས་ང་བཅས་སྒང་ཟུར་རྒེད་འོག་ནང་འབད་བ་ཅིན་སྒང་ཟུར་སྨན་སྦྱིས་ཀྱི་འདེམས་ཁོངས་ནང་འབད་བ་ཅིན་ཏེ་ཡོདཔ་དང་མེདཔ་གི་ཁྱད་པར་འདི་ཏེ་ག་དེ་སྦེ་གྲུབ་ཚུགས་ཅི་ག་འདི་གི་སྐོར་ལས་ཨ་ཙི་གསུང་གནང་ཟེར་ཞུ་ནི་ལགས། གནས་ཚད་འབད་བ་ཅིན་ག་བཟུམ་ཅིག་ནང་ལྷོད་དེ་ཡོད་ག་ཏེ་ང་བཅས་ཀྱིས་ཏེ་མཁྱེན་མ་ཤེས་མ་ཚུགས་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ལགས་སོ། ལགས་སོ་བཀའ་དྲིན་ཆེ་ལགས། ད་སྒང་ཟུར་སྨན་སྦྱིས་ཀྱི་འདེམས་ཁོངས་ནང་ལུ་ཡོདཔ་དང་མེད་པའི་བར་ན་ཁྱད་པར་འདི་ཉུང་སུ་ག་དེ་སྦེ་བཟོ་ཡི་ག་ཟེར་ལཱ་ག་ཅི་ར་གནང་ཡི་ག་ཟེར་ད་སྙན་ཞུ་བཟུམ་ཅིག་སྦེ་ཞུ་དགོཔ་ཨིན་མས། ཏེ་ད་སྒང་ཟུར་སྨན་སྦྱིས་ཀྱི་ནང་ལུ་འདས་པའི་ལོ་ལྔ་གི་ནང་འཁོད་ལུ་ལགས། གཙོ་བོ་འདི་ཁྱད་པར་ཉུང་སུ་བཟོ་དགོ་པ་ཅིན་ག་ཅི་དགོ་པས་ཟེར་བ་ཅིན་དང་པ་སློབ་གྲྭ་འདི་ཚུ་ལུ་བརྡ་དོན་འཕྲུལ་རིག་གི་མཐུན་རྐྱེན་འདི་དགོ་པས་ལགས། ཨ་ནི་འདི་ཐག་རིང་ཤོས་འབད་བ་ཅིན་ཡར་ཆུ་ས་ལུ་ཨིན་མས་ལགས། སྐུར་སྟོད་ཀྱི་ད་ང་བཅས་ར་བོད་དང་རྒྱ་ནག་གི་བོད་དང་འབྲུག་གི་ས་མཚམས་ཀྱི་སྦོ་ལོགས་ཁར་ཨ་ནི་ཚུན་ཚོད་ར་ཏེ་ཨིན་ཊར་ནེཊ་འདི་ཚུ་དེ་ལས་ཀམ་པིའུ་ཊར་འདི་ཚུ་ག་ར་ཡར་མཐུན་རྐྱེན་ཧེ་མ་མེད་པ་ཅིན་ཨ་ནི་འདི་གིས་ཡོདཔ་དང་མེད་པའི་བར་ན་ཟེརཝ་ད་ད་རེས་ནངས་པ་མི་གིས་མནོ་བསམ་བཏངམ་ཅིག་ག་ཅི་མནོཝ་སྨོ་ཟེར་བ་ཅིན་རང་གི་ལག་པ་ལུ་འབབ་ཁུངས་ཅིག་ཐོབ་ནི་སྦེ་རང་གི་ལག་པ་ལུ་ཏི་རུ་ཅིག་ཡོད་པ་ཅིན་ཡོདཔ་དང་མེད་པའི་བར་ན་ཁྱད་པར་འགྱོཝ་མས་ཟེར་ཁྱད་པར་འདི་གིས་རྩིཝ་ཨིན་མས། ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཡོདཔ་དང་མེད་པའི་བར་ན་འདི་རང་གི་ཁོག་པའི་ནང་ཡོན་ཏན་ཕམ་ཉམ་ཆུང་གི་བུ་ཚུ་གིས་རོགས་རྒྱུས་ཡོད་པའི་གི་ཨ་ལུ་དང་འདྲན་འདྲ་སྦེ་ཡོན་ཏན་འདི་རྒྱལ་ས་ལྟེ་བ་གི་ཨ་ལུ་ཟེར་མི་ནཱ་མཐའ་ཟུར་གྱི་ཨ་ལུ་ཟེར་མི་ཨ་ནི་གཉིས་ཀྱི་བར་ན་ལུ་ཏེ་ཁྱད་པར་ཅོག་ར་འཐདཔ་ཁྱད་པར་མེདཔ་སྦེ་ཡོན་ཏན་སྦྱང་ཚུགས་མི་གི་མཐུན་རྐྱེན་འདི་ཚུ་གི་ཡོན་ཏན་དང་གནང་ནི་གི་དོན་ལུ་ཏེ་བརྡ་དོན་འཕྲུལ་རིག་འབད་བ་ཅིན་ཝའི་ཕའི་འདི་ཚུ་མས། ཝའི་ཕའི་འདི་ཚུ་སྟོང་པ་སྦེ་ཡར་ཕུལ་ཏེ་ཡོད་ཟེར་ཞུ་དོ། གཉིས་པ་འདི་ང་བཅས་སོ་ནམ་པ་གི་འདི་མས། སོ་ནམ་པ་གི་དོན་ལུ་མཐུན་རྐྱེན་འདི་ག་ཅི་དགོ་པས་ཟེར་བ་ཅིན་ཏེ་ད་གོང་འཕེལ་གྱི་དོན་ལུ་གོང་འཕེལ་བཏང་ཞིནམ་ལས་འབབ་ཁུངས་དགོ་པས་ལགས། འབབ་ཁུངས་ཐོབ་ནི་གི་དོན་ལུ་ས་གཞི་འཛིན་སྐྱོང་ཆུ་ཡུར་ཞིང་ཆུ་འཐུང་ཆུ་དེ་ལས་འདི་བཟུམ་སྦེ་ཏེ་ཚོང་འབྲེལ་གྱི་ཚོད་བསྲེ་ཚོང་འབྲེལ་དང་འདི་བཟུམ་གྱི་ཚོང་འབྲེལ་གྱི་མཐུན་རྐྱེན་སོ་ནམ་གྱི་ལམ་གྱི་དོན་ལུ་འབད་བ་ཅིན་ཇི་ཨེསི་བི་བེསི་ཀོརསི་འདི་ཚུ་བླུགས་ཏེ་གི་སྦེ་ཏེ་དུས་མ་འོངས་པའི་ནང་ལུ་ཨ་ནི་འདི་གིས་ད་ལྟོ་འབད་མ་ཚར་ལགས། གོ་སྐབས་གནངམ་འདྲཝ་ཅིག་འབད་བ་ཅིན་ད་རུང་འཕྲོ་མཐུད་དགོཔ་འདི་ལེ་ཤ་ཡོད་ཟེར་ཞུ་དོ་ལགས། ལགས་ལགས། ལགས་ལགས། ལགས། ང་ར་ཧོངས་ཏོ་ལས་ང་བཅས་ར་མཉམ་རུབ་ཚོགས་པ་གི་འདེམས་ངོ་ལུ་ང་ར་དང་ང་བཅས་བྷུ་ཊཱན་བསྟན་འགྲོའི་པར་ཊི་གི་ཧོངས་ཏོ་ལས་ལོ་ལྔ་ཚུན་ཚོད་ཏེ་སྒང་ཟུར་སྨན་སྦྱིས་ཀྱི་འདེམས་ངོ་སྦེ་ཏེ་ཐོན་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ང་བཅས་ཀྱིས་ཤེས་ཏེ་ནཱ་ལུ་ནད་ཡམས་ཀྱི་སྟབས་མ་བདེཝ་ཐོན་སྦེ་ཏེ་ལཱ་འབད་ནི་གི་དུས་སྐབས་གནམ་མེད་ས་མེད་ཅིག་མ་ཐོབ་ཟེར་ཞུ་ནི། ཨིན་དེ་ར་འབད་རུང་ཏེ་ཁྱོད་ར་གིས་ད་ཅི་ནཱ་ལས་མར་གསལ་དོ་བཟུམ་སྦེ་ཨིན། ཏེ་ང་བཅས་ར་གི་འདེམས་ཁོངས་ནང་ལུ་ར་ཚར་25་དེ་ཅིག་ཏེ་ནཱ་བཅར་ནུག། ཏེ་འདི་ཚུ་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི། ད་ངེ་གི་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་ད་ནཱ་ལུ་བསམ་པ་མ་རྫོགས་པའི་གི་གནད་དོན་ཅིག་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་སྒང་ཟུར་སྨན་སྦྱིས་ཀྱི་འདེམས་ཁོངས་ནང་ཨིན་ཏེ་འབད་རུང་འདྲ། སྨན་པའི་བཙན་ཁ་གི་འདེམས་ཁོངས་ནང་ཨིན་ཏེ་འབད་རུང་འདྲ། འདི་ག་ཅི་བསམ་པ་མ་རྫོགསཔ་ཅིག་ཡོདཔ་ཨིན་ན་ག་ཅི་སྦེ་ཨིན་ན་ཅིག་གསུང་གནང་པ་ཅིན་ང་བཅས་ར་གི་ཏེ་ནཱ་ཚོགས་རྒྱན་ཚོགས་མི་ག་ར་ནཱ་བཞུགས་ཏེ་འདུག། ཏེ་ཁོང་ཆ་ཁྱབ་ཐུགས་དགྱེས་འོང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་ནཱ་ལུ་བསམ་པ་མ་རྫོགས་པ་ཡོད་མི་འདི་གཅིག་འདི་ད་སྤྱིར་བཏང་གི་འབད་འཕྲོ་འདི་དེ་ར་མས་ལགས། ད་གསརཔ་ལགཔ་ར་བཟློག་མ་ཚུགས་མི་གཉིས་དེ་ཅིག་ཞུ་གེ་ལགས། གཅིག་འདི་ང་བཅས་ར་ལྷུན་རྩེ་རྫོང་ཁག་གི་ཏེ་དཔལ་འབྱོར་གྱི་གོང་འཕེལ་གཏང་དགོ་པ་ཅིན་ཏེ་ལམ་འདི་རྒྱ་སྐྱེད་འབད་དགོ་པས་ཟེར་ཌ་བཱལ་ལེན་ལགས། ཨ་ནི་བཟུམ་གྱི་རེ་བ་ཅིག་བསྐྱེད་དེ་ཡོད་ཟེར་ཞུ་དོ། དང་པ་འདི་ལགས། གཉིས་པ་འདི་ལྷུན་རྩེ་རྫོང་ཁག་འདི་ར་ང་རའི་གི་རེ་བ་དང་སྨོན་ལམ་འབད་བ་ཅིན་ལཱ་དང་རྟེན་འབྲེལ་ག་ཅི་ར་འགོ་བཙུགས་རུང་ལྷུན་རྩེ་རྫོང་ཁག་ལས་འགོ་བཙུགསཔ་ཨིན་པས་ཟེར། འཆར་གཞི་དང་ལས་སྣ་རྣམས་དང་ཅོག་ར་འཐདཔ་སྦེ་གནངམ་མས་ཟེར་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཊེ་རནསི་ཕོར་མེ་ཤཱན་ལྷུན་རྩེ་རྫོང་ཁག་གི་དོན་ལུ་དཔལ་འབྱོར་གྱི་འགྱུར་བ་སོ་སོ་སྦེ་ར་གནང་དགོ་པའི་གི་ང་མནོ་བསམ་ཅིག་སྦོམ་སྦེ་ར་བཏང་སྟེ་ཡོད་ཟེར་ཞུ་དོ་ལགས། ལགས་སོ། ད་རུང་སྐར་ཆ་15་དང་བཅུ་ཡོད་ལགས། ད་ཐེབས་འབདན་ང་བཅས་ཀྱི་དུས་ཚོད་ད་དྲི་བ་ཡང་ཕུལ་མི་ཚུགས་ནི་མས། ལན་ཡང་ཕུལ་མི་ཚུགས་ནི་བཟུམ་ཅིག་འདུག་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་དུས་ཚོད་བཀག་མི་ཚུགས་ཁ་ཐུག་ལས་ཚར་གཅིག་དེམ་སྦེ་ཞིནམ་ལས་སྦེ་ད་དྲི་བ་གི་གོ་སྐབས་འདི་ཧ་ལམ་ང་ར་གིས་ལེན་དགོ་ནི་བཟུམ་ཅིག་འདུག་ཟེར་ཞུ་ནི། ད་དྲི་བ་འདི་ད་ལྟོ་གི་འདི་ནང་ལུ་འཕྲོ་མཐུད་དེ་ར་ཕུལ་གེ་ཞུ་ནི་ལགས། ད་དུས་ཚོད་བཀག་མི་ཚུགས་བཀག་གནང་ཤིག་ལགས། ད་ང་གིས་ནཱ་ལས་དྲི་བ་འདི་ལོག་ཕུལ་གེ་ལགས། ད་ང་རའི་ཁ་ཐུག་ལས་དྲི་བ་བཟུམ་ཅིག་འབད་བ་ཅིན་ད་ལྟོ་འདེམས་ངོ་ཁྱོད་ར་གིས་གསུངས་གནངམ་ཨིན་མས། ད་ཧ་ལམ་ང་བཅས་ར་ལཱ་དང་ལས་རིམ་ག་ཅི་ར་འགོ་བཙུགས་ཏེ་འབད་རུང་ལྷུན་རྩེ་རྫོང་ཁག་ནང་ལུ་འགོ་བཙུགས་མི་དེ་འབདཝ་ད་ལུ་ནཱ་ལམ་དང་འདི་ཚུ་གི་ཏེ་ང་བཅས་ར་མཐུན་རྐྱེན་གྱི་གནས་གཞི་འགྲིག་ཏོག་ཏོ་ཅིག་མིན་ནུག་ཟེར་ཡོད་ཀྱི་ལོ་རྒྱུས་གསུངམ་ཨིན་པས། ད་ལོ་ལྔ་གི་རིང་ཕྱག་ཞུཝ་ད་ལུ་འདི་ཐུགས་བཞེད་ཧེ་མ་མ་གནང་བར་ད་རེས་གནང་དགོ་མི་འདི་ག་ཅི་ལས་བརྟེན་ཏེ་ཨིན་ན་ཨ་ནི་ཅིག་གསུང་གནང་ཤིག་ལགས། ལགས་སོ་ལགས། ད་ལོ་ལྔ་གི་ནང་ལུ་ཐུགས་བཞེད་མནོ་བསམ་མ་བཏངམ་ཡང་མེན། བློ་མ་སླབ་ཡང་མེན། ད་ཅི་ཞུ་དོ་བཟུམ་སྦེ་ར་ང་བཅས་ར་གཞུང་ལུ་ཏེ་ལཱ་ག་ཅི་ར་འབད་རུང་ཏེ་དེ་སྦེ་ར་ཞུ་ཡི་ཟེར་ཞུ་དོ་ལགས། ག་དེ་སྦེ་ཞུ་ཡི་ཟེར་བ་ཅིན་ཏེ་རྟེན་འབྲེལ་འབད་བ་ཅིན་ལྷུན་རྩེ་རྫོང་ཁག་ལས་རྩིས་ནི་ཁག་ཆེཝ་ཨིན་པས་ཟེར། ཏེ་འཆར་གཞི་ལས་རིམ་འགོ་ག་ཅི་ར་གནང་ནི་འབད་བ་ཅིན་ཅོག་ར་འཐདཔ་སྦེ་གནངམ་མ་གཏོགས་ཝའི་ལྷུན་རྩེ་རྫོང་ཁག་འདི་མ་འདྲཝ་ཅིག་ཨིན་སྨ་རེ་ཟེར་གནང་ནི་མིན་ནུག་ཟེར་ང་ར་གིས་གཞུང་ལུ་ཡང་དེ་སྦེ་ར་ཞུ་སྟེ་ཨིན་རུང་ཡང་ད་ད་ཅི་ཞུ་དོ་བཟུམ་སྦེ་འཆམ་འཆམ་འདི་ང་མི་ཞུ་ལགས། འཆམ་འཆམ་འདི་ཐོབ་སྟེ་ར་བསྐྱལ་ཡི་ཟེར་ཞུ་དོ། མི་སེར་འདི་ཚུ་མཁྱེན་ལགས། སོ་སོ་སྦེ་དེ་བཟུམ་སྦེ་ཧེ་མ་འཆར་གཞི་གནང་མི་ལས་སྣ་གནང་མི་དེ་འབདཝ་ད་ལུ་ད་ལྟོ་བཟུམ་སྦེ་ལྷུན་རྩེ་རྫོང་ཁག་བསྒྱུར་བཅོས་ཊེན་སི་ཕོརམ་འབད་དགོ་ཟེར། དཔལ་འབྱོར་གྱི་སྐོར་ལས་སོ་སོ་ཅིག་ར་འབད་དགོ་ཟེར། ཡང་ཏེ་སྣུམ་འཁོར་གྱི་ལམ་ཌ་བཱལ་ལེན་ལམ་ཁག་གཉིས་སྦེ་ལམ་གཉིས་གཉིས་བཏབ་སྦེ་རྐྱབ་སྦེ་འགྱོ་ནི་གི་དོན་ལུ་བཟོ་ནི་ཟེར་བ་ཅིན་ཏེ་མ་དངུལ་འདི་ཐལ་སྦོམ་སྦེ་གནསཔ་ཨིན་པས་ཟེར། ཨ་ནི་ལས་བརྟེན་ཏེ་གིས་སྦེ་ཨུ་ཚུགས་མ་བཀལཝ་མེན། ད་རེས་DPR་ཟེར་སླབ་མས། འཆར་གཞི་12་པའི་ནང་ལུ་འདི་སྒང་ལུ་DPR་གི་མ་དངུལ་ལས་མ་བཞག་པས་ཟེར་ཞུ་དོ། ང་ར་གིས་ཨུ་ཚུགས་བཀལ་ཏེ་ར་མོང་སྒར་སྒང་གུ་ལ་དྲང་ལས་ནཱ་སྟོང་ཁང་ལ་ཚུན་ཚོད་ཀྱི་ལམ་གྱི་DPR་འདི་ཚུ་རྐྱབ་སྦེ་འཆར་གཞི་13་པའི་ནང་ལུ་ལམ་སྟོན་ཆོག་ཆོག་སྦེ་བཞག་ཡི་ཟེར། ཨིན་རུང་ཡང་ད་ལྟོ་ལམ་འདི་ལག་ལེན་འཐབ་མ་ཚུགས་ནི་འདི་གིས་ང་ར་གིས་ཏེ་ཤི་རུང་ཡང་ངེའི་བུམོ་ཆད་མ་ཚུགས་པའི་གི་བག་ཆགས་ཅིག་ཨ་ནི་ནང་ལུས་ཏེ་ཡོད་ཟེར་ཞུ་དོ་ལགས། ལགས་བཀའ་དྲིན་ཆེ། ད་རུང་ར་ད་ང་བཅས་ད་དྲི་བ་དང་ལན་གྱི་དོན་ལུ་ད་དུས་ཚོད་གནམ་མེད་ས་མེད་ཅིག་མིན་ནུག་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ལན་འདི་ཨ་ནེམ་ཅིག་སྦེ་ཐོབ་པས། ད་ང་རའི་ཁ་ཐུག་ལས་བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལས་གོ་སྐབས་གཉིས་པ་འདི་ཏེ་ང་བཅས་ར་འབྲུག་མཐུན་སྒྲིལ་ཚོགས་པའི་གི་འདེམས་ངོ་ལུ་ཕུལ་གེ་ཟེར་ཞུ་ནི། ད་འབྲུག་མཐུན་སྒྲིལ་ཚོགས་པའི་གི་འདེམས་ངོ་གི་ཁ་ཐུག་ལས་ཏེ་ཁྱོད་ར་གི་སྐར་མ་བཞི་གི་ཏེ་ཚོགས་པའི་གི་ལྟ་བ་དང་གཞི་རྩ་གུ་ལུ་ཏེ་གསལ་བཤད་འདི་ཕུལ་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་དང་པ་ར་ལྟ་བ་དང་གཞི་རྩ་མ་ཞུ་བའི་ཧེ་མ་ད་རེས་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཏེ་སྲིད་འཛིན་ཏེ་ཕར་བཀྲ་ཤིས་སྒང་ལས་སྦེ་གཟིགས་ཏེ་བཞུགས་ཡོདཔ་འོང་ལགས། ཨ་ནི་འབད་ནི་དེ་གིས་ཏེ་དང་པ་འདེམས་ངོ་ང་ར་གི་ཧོངས་ལས་ཏེ་བཀྲ་ཤིས་བདེ་ལེགས་ཟེར་ཞུ་གེ་ལགས། ཏེ་ད་ཅི་དྲོ་པ་ཏེ་ཁྱིམ་ཚང་སྒོ་བརྡུངས་ཏེ་གིས་སྦེ་ཏེ་ད་ཁ་ཙ་སྲིད་འཛིན་ལྔ་ནང་ལས་དྲག་ཤོས་ཏེ་ང་བཅས་འབྲུག་མཐུན་སྒྲིལ་ཚོགས་པ་ཨིན་མས་ཟེར། གཞུང་སྐྱོང་འབད་ནི་གི་འོས་འབབ་འདུག་ཟེར་མི་གནམ་མེད་ས་མེད་ཀྱི་ལེགས་སྨོན་གསུངས་དེས་ཟེར་ཞུ་ནི་ལགས། དེ་ནང་དོན་ནི་ལས་ད་རུང་ཡར་ལྷ་ཁང་ནང་ལུ་ཏེ་དཀར་མེ་ཕུལ་བར་སོངམ་དཀོན་གཉེར་གྱི་ད་རུང་ལེགས་སྨོན་ཨིན་མས་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་སྲིད་འཛིན་མཆོག་ལུ་ཏེ་གནམ་མེད་ས་མེད་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ཏེ་ད་ད་རེས་ང་བཅས་ནཱ་ལྷུན་རྩེ་རྫོང་ཁག་ལས་སྦེ་ཏེ་ད་འདེམས་ངོ་ཚུ་གི་བར་ན་ལུ་རྩོད་བསྡུར་འདི་ཏེ་ང་བཅས་ལྷུན་རྩེ་རྫོང་ཁག་ལས་འགོ་བཙུགསཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་འབྲུག་མཐུན་སྒྲིལ་ཚོགས་པ་གི་བཟའ་ཚང་ཧོངས་ལས་སྐུ་མགྲོན་ཡོངས་ལུ་ཏེ་ད་བྱོན་པ་ལེགས་སོ་ཟེར་ཞུ་གེ་ལགས། ད་སྤྱིར་བཏང་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་འབྲུག་མཐུན་སྒྲིལ་ཚོགས་པ་གི་གཞི་རྩ་དང་ལྟ་བ་འདི་མ་མཁྱེནམ་ད་ཏེ་མ་ཤེསཔ་ག་ཡང་མིན་འདུག་ཟེར་ཞུ་ནི་ལགས། འབྲུག་མཐུན་སྒྲིལ་མི་སེར་མཐུན་སྒྲིལ་ཟེར། ཨ་ནི་ཨིན་མས་ལགས། ང་བཅས་ར་གི་ཏེ་ད་སྤྱི་འོག་ནང་ལས་ཕར་མི་སེར་མཉམ་གཅིག་བསྟུན་གྲོས་རྐྱབ་པར་འགྱོ་བའི་སྐབས་ལས་ཨ་སྐལ་བཟང་གིས་གསུངས་དོ་ལགས། འབྲུག་མཐུན་སྒྲིལ་ཚོགས་པ་གི་གཞི་རྩ་དང་ལྟ་བ་འདི་གནམ་མེད་ས་མེད་ཁག་ཆེ་ཆེ་ཏོག་ཏོ་དང་ཡ་མཚན་ཆེ་ཏོག་ཏོ་འདུག་ཟེར། དམངས་གཙོ་གི་རིང་ལུགས་ནང་ལུ་ཞབས་ཏོག་ཞུ་བའི་སྐབས་སུ་ལུ་གོང་མ་ལས་བཀའ་སློབ་ཞུ། མི་སེར་མཉམ་གཅིག་བསྟུན་གྲོས་འབད་བ་ཅིན་ཞབས་ཏོག་དང་ གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས། ལགས་སོ། ད་རྒྱང་མཐོང་གཟིགས་བཞུགས་མི་དང་ཏེ་རྒྱང་བསྒྲགས་སྙན་གསན་བཞུགས་མི་ག་ར་ལུ་ཏེ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་ལགས། ད་ང་བཅས་ར་བརྒྱུད་ལམ་འདི་ཨ་ཙི་ཅིག་སྟབས་མ་བདེཝ་ཐོན་སོངམ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་བར་ན་ལས་བར་མཚམས་ཐུང་ཀུ་ཅིག་ལེན་དགོཔ་ཐོན་སོང་ཟེར་ཞུ་ནི། ད་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ལས་རིམ་འདི་ལོག་འཕྲོ་མཐུད་དེ་ར་ཕུལ་ནི་ལགས། ད་ད་ཅི་གི་འདི་ནང་ལུ་ཏེ་ད་ལྟོ་ང་བཅས་ལས་རིམ་ཕུལ་སའི་ས་གོ་འདི་འབད་བ་ཅིན་ལྷུན་རྩེ་རྫོང་ཁག་ཏེ་ནཱ་ང་བཅས་ལྷུན་རྩེ་གི་འབྲིང་རིམ་སློབ་གྲྭ་བར་མ་ནང་ལས་སྦེ་ཕུལ་དོ། ཏེ་ད་རེས་ང་བཅས་གངས་ལྗོངས་སྨིན་བྱེད་ཀྱི་མི་མང་རྩེད་འགྲན་གྱི་ལས་རིམ་འདི་ཕུལ་བའི་སྒང་ར་ཡོད་ཟེར་ཞུ་ནི། ད་ང་བཅས་ནཱ་ད་རེས་འདེམས་ངོ་དང་པ་ཏེ་འབྲུག་མཉམ་རུབ་ཚོགས་པའི་གི་འདེམས་ངོ་གི་ཁ་ཐུག་ལས་ངོ་སྤྲོད་དང་འདི་ཚུ་ག་ར་ཕུལ་ཚར། དྲི་བ་དྲིས་ལན་གྱི་ལས་རིམ་མཇུག་བསྡུ་བ་ཅིན་ཏེ་ང་བཅས་འདེམས་ངོ་གཉིས་པ་ཏེ་འབྲུག་མཐུན་སྒྲིལ་ཚོགས་པའི་གི་ཕུལཝ་ཅིག་ར་ཏེ་ང་བཅས་ནཱ་སྟབས་མ་བདེཝ་ཐོན་སོངམ་ལུ་བརྟེན་ཏེ་གིས་སྦེ་ད་ང་བཅས་ཀྱིས་ལོག་སྟེ་ར་ད་རུང་ང་བཅས་འབྲུག་མཐུན་སྒྲིལ་ཚོགས་པ་ལས་སྦེ་འགོ་བཙུགས་ནི་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་འབྲུག་མཐུན་སྒྲིལ་ཚོགས་པའི་གི་ཁ་ཐུག་ལས་ཏེ་ཁྱོད་ར་གི་ད་ཚོགས་པའི་གི་ལྟ་བ་དང་གཞི་རྩ་གུ་ལུ་སྐར་མ་4་གི་གསལ་བཤད་ལུ་འགོ་བཙུགས་གནང་ཟེར་ཞུ་ནི་ལགས། ལགས་ལགས། ད་ཁྲི་ཆ་གིས་ཡང་འབྲུག་མཐུན་སྒྲིལ་ཚོགས་པ་ལུ་རྒྱབ་སྐྱོར་ཡོདཔ་བཟུམ་ཅིག་སྦེ་འདུག་ཟེར་ཞུ་ནི་ལགས། ད་གོ་སྐབས་ཡང་བསྐྱར་ཐོབ་སྟེ་ལགས། ད་འདི་དང་གཅིག་ཁར་ལུ་ད་ཅི་ཞུ་དོ་བཟུམ་སྦེ་ཏེ་ད་འབྲུག་མཐུན་སྒྲིལ་ཚོགས་པ་གི་གཙོ་འཛིན་ཏེ་ཕར་ཤར་ཕྱོགས་བཀྲ་ཤིས་སྒང་ལས་གཟིགས་ཏེ་བཞུགས་ཡོད་འོང་ལགས། ཨ་ནི་འབད་ནི་འདི་གིས་ཏེ་ཐད་ཀར་དུ་འདེམས་ངོ་ང་གི་ཧོངས་ལས་ཏེ་ང་བཅས་ར་ནཱ་ངེའི་ཁྱིམ་ཚང་དྲོ་པ་ལས་འགོ་དཀྲོགས་ཏེ་གིས་སྦེ་ཏེ་བཀྲ་ཤིས་ལེགས་སྨོན་ཞུ་བར་འོང་སྟེ། རྫོང་ནང་ལུ་སྦེ་ཏེ་བཀག་མི་ཕུལ་བར་སོངམ་རྐྱེན་ངན་གྱིས་གནམ་མེད་ས་མེད་ཐུགས་ངལ་རངས་པའི་གི་ཏེ་ཁ་ཙ་ཏེ་ད་སྲིད་འཛིན་ལྔ་ནང་ལས་དྲག་ཤོས་འདི་ཏེ་ནཱ་གི་སྲིད་འཛིན་ཨིན་མས་ཟེར། གནམ་མེད་ས་མེད་ཀྱི་རིག་པ་ཅན་གྱི་མི་ངོམ་ཅིག་ཨིན་མས་ཟེར། ཏེ་གཞུང་སྐྱོང་འབད་ནི་གི་ལུ་ཏེ་དོགས་པ་ག་ཡང་མིན་འདུག་ཟེར་བའི་གི་བཀྲ་ཤིས་ལེགས་སྨོན་ཞུ་སྟེ་སྲིད་འཛིན་མཆོག་ལུ་བཀྲ་ཤིས་བདེ་ལེགས་ཞུ་གེ་ལགས། ད་འདི་དང་གཅིག་ཁར་ཏེ་ད་རེས་ནཱ་ཏེ་ད་ང་བཅས་ལྷུན་རྩེ་རྫོང་ཁག་ནང་ལུ་སྦེ་ཏེ་འདེམས་ངོ་ཚུ་གི་རྩོད་བསྡུར་གྱི་ལས་རིམ་ནང་ལུ་ཏེ་ད་སྐུ་མགྲོན་ཡོངས་དང་ལྷག་པར་དུ་ཏེ་ང་བཅས་ར་རྒྱལ་ཁབ་མཐའ་ཡས་མེད་པ་ཏེ་གཟིགས་མི་ཡོངས་ལུ་ཏེ་བྱོན་པ་ལེགས་སོ་ཟེར་ཞུ་གེ་ལགས། ད་འབྲུག་མཐུན་འབྲེལ་མི་སེར་བསྟུན་གྲོས་ཟེར་མི་གི་ཏེ་ཚོགས་པ་གི་གཞི་རྩ་འདི་རྩ་བ་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨ་ལོ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ཏེ་ག་ར་གིས་ཧ་གོ་སྟེ་ཡོད་ཟེར་ཞུ་ནི་ལགས། འདི་ང་བཅས་འབྲུག་མཐུན་འབྲེལ་ཚོགས་པ་གི་གཞི་རྩ་དང་རྩ་བ་འདི་ཏེ་ཡ་མཚན་ཆེ་ཏོག་ཏོ་ཡོད་ཟེར་མི་འདི་ཡང་བསྐྱར་ཞུ་དོ། དམངས་གཙོ་གི་རིང་ལུགས་ནང་ལུ་ང་བཅས་ར་གིས་གོང་མ་ལས་བཀའ་སློབ་ཞུ། མི་སེར་དང་མཉམ་གཅིག་བསྟུན་གྲོས་འབད་དེ་གིས་སྦེ་ཞབས་ཏོག་ཞུ་བ་ཅིན་དོན་དག་མ་འགྲུབ་པའི་གི་དཔེ་མི་སྲིད། དེ་འབདཝ་ལས་འབྲུག་མཐུན་འབྲེལ་ཚོགས་པ་གི་གཞི་རྩ་དང་ལྟ་བ་འདི་ཏེ་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད་ཟེར་ཞུ་ནི་ལགས། འདི་དང་གཅིག་ཁར་ལུ་ད་རེས་ང་བཅས་ར་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་གི་རྒྱལ་ཁབ་ནང་ལུ་གནམ་མེད་ས་མེད་དཀའ་ངལ་སྦོམ་ཤོས་འདི་ཏེ་དཔལ་འབྱོར་འདི་མར་ཕབ་འགྱོ་དེས་ཟེར་རྒྱལ་ཡོངས་ཚོགས་སྡེ་ཅིག་ནང་གསུངས་ཏེ་ཡོད་ཟེར་ཞུ་ནི་ལགས། འདི་སྒང་ལུ་ཏེ་ད་ང་བཅས་འབྲུག་མཐུན་འབྲེལ་ཚོགས་པ་གིས་འབད་རུང་ར་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་འདི་ཞུ་ཞིནམ་ལས་སྦེ་ང་བཅས་ཀྱི་དམིགས་གཏད་འདི་ད་རེས་སྐྱོ་དྲགས་སོང་སྟེ་ཡོད་མི་གི་དཔལ་འབྱོར་འདི་ཡར་དྲག་གཏང་ཐབས་ལུ་ཏེ་འདི་ནང་ལུ་ང་བཅས་ཀྱིས་དམིགས་གཏད་བསྐྱེད་དོ་ཟེར་ཞུ་ནི་ལགས། འདི་སེལ་ཐབས་ལུ་ང་བཅས་ཀྱིས་ལམ་སྟོན་ཅིག་སན་ནོ་མིགསི་ཟེར་དཔལ་འབྱོར་ཡར་དྲག་གཏང་ཐབས་ལུ་སན་ནོ་མིགསི་ཟེར་མི་གཞི་བཙུགས་འབད་དེ་ཡོད། ཨ་ནི་འདི་གལ་སྲིད་ང་བཅས་གཞུང་སྐྱོང་ཐོབ་པ་ཅིན་ཏེ་ང་བཅས་ཀྱིས་ཡར་དྲག་གཏང་ནི་གི་དོན་ལུ་ཡོད་ཟེར་ཞུ་ནི་ལགས། ད་སན་ནོ་མིགསི་ཟེར་མི་འདི་ཏེ་ང་བཅས་ཀྱིས་དབྱེ་བ་ཕྱེ་སྟེ་གིས་སྦེ་ས་ཆུ་མེ་རླུང་འབྱུང་བ་བཞི་གུ་ཏེ་དབྱེ་བ་ཕྱེ་སྟེ་ཡོད་ཟེར་ཞུ་ནི་ལགས། ས་ལས་བརྟེན་ཏེ་འབད་འདི་ག་ར་གིས་མཁྱེན་ཟེར་ཞུ་ནི་ལགས། སོ་ནམ་ཐོན་སྐྱེད་འདི་ཡར་དྲག་གཏང་ཐབས་ལུ་འདི་གི་ལུ་ཏེ་ཕྱག་ཞུ་དགོ་པས་ཡོད་ཟེར་ཞུ་ནི་ལགས། ཨིན་ཏེ་ར་འབད་རུང་ར་ད་རེས་འདི་བསྒྱུར་བཅོས་འདི་ཏེ་ང་བཅས་འབྲུག་མཐུན་འབྲེལ་ཚོགས་པ་གིས་ལྷུན་རྩེ་རྫོང་ཁག་ནང་ལུ་རང་གི་འདེམས་ཁོངས་ནང་བཟུམ་ཅིག་བལྟ་བ་ཅིན་ཆུ་ལས་བརྟེན་པའི་གི་ཁེ་ཕན་འདི་གནམ་མེད་ས་མེད་སྦོམ་ཅིག་ཐོན་ཡི་ཟེར་ཞུ་ནི་ལགས། ཆུ་ལས་བརྟེན་ཏེ་གིས་སྦེ་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་འབད་བ་ཅིན་ང་བཅས་ལྟ་བཤལ་ཡར་དྲག་གཏང་སྟེ་གིས་སྦེ་དཔལ་འབྱོར་ཡར་དྲག་གཏང་ནི་གི་དོན་ལུ་ཨིན་ཟེར་ཞུ་ནི་ལགས། འདི་བདེན་ཟེར་ཞུ་ནི། ལྷུན་རྩེ་རྫོང་ཁག་གངས་ཟུར་སྨན་དཔྱད་ཀྱི་འདེམས་ཁོངས་རྐྱངམ་ཅིག་མ་དོ་བར་ང་བཅས་ལྷུན་རྩེ་རྫོང་ཁག་ནང་འབད་བ་ཅིན་ང་བཅས་ལྟ་བཤལ་གྱི་ཁེ་ཕན་སྦོམ་ཡོད་ཟེར་ཞུ་ནི་ལགས། ལྷུན་རྩེ་རྫོང་ཁག་ལུ་གཞན་བཟུམ་སྦེ་གནམ་མེད་ས་མེད་བཟོ་སྐྲུན་གྱི་འབད་ནི་གི་གནམ་མེད་ས་མེད་མེད་ཟེར་ཞུ་ནི་ལགས། ཨིན་ཏེ་ར་འབད་རུང་ལགས་ང་བཅས་ལུ་ཡོད་མི་འདི་ཏེ་ལྟ་བཤལ་གྱི་ས་གནས་ཅིག་ཨིན་པ་ལས་བརྟེན་ཏེ་གིས་སྦེ་འདི་ཁེ་ཕན་འབྱུང་ནི་གི་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་འདེམས་ངོ་ང་གལ་སྲིད་ག་དེམ་ཅིག་སྦེ་ཏེ་ད་བཙག་འཐུ་ཐོབ་པ་གྲུབ་པ་ཅིན་ལྟ་བཤལ་ལས་བརྟེན་པའི་གི་ང་བཅས་འདི་ནང་ལུ་ཏེ་འདེམས་ཁོངས་འདི་ཡར་དྲག་གཏང་ནི་གི་ལུ་ཏེ་དམིགས་གཏད་བསྐྱེད་དེ་གིས་སྦེ་ཏེ་ཕྱག་ཞུ་ནི་གི་ཡོད་ཟེར་ཞུ་ནི་ལགས། དཔེ་འབད་བ་ཅིན་ཕྱིའི་ལྟ་བཤལ་རྐྱངམ་ཅིག་མེན་པར་ནང་འཁོད་ཀྱི་ལྟ་བཤལ་ཡང་ཡར་དྲག་གཏང་ནི་གི་ཐབས་དང་གནས་སྐབས་འདི་ཏེ་འདེམས་ངོ་ང་གི་ཧོངས་ལས་འགྲིག་སྟེ་ཨ་ནི་འབད་ནི་གི་ཏེ་ད་ལྟོ་ཏེ་ཁེ་ཕན་ཐད་ཀར་དུ་ཏེ་ང་བཅས་ཆུ་ལས་བརྟེན་པའི་གི་ཏེ་འབྱུང་བ་བཞི་ནང་ལས་འབད་བ་ཅིན་ཆུ་ལས་བརྟེན་པའི་གི་ཁེ་ཕན་འདི་ཏེ་ང་བཅས་ཀྱིས་ལེན་ཏེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས། བཀའ་དྲིན་ཆེ། ད་འདེམས་ངོའི་ཁ་ཐུག་ལས་དུས་ཚོད་མ་རྫོགསཔ་ཅིག་ལས་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ང་བཅས་ཀྱི་ནཱ་ལས་མར་ད་གཞན་མི་འདེམས་ངོ་ཚུ་གི་ཁ་ཐུག་ལས་དྲི་བ་བཀོད་ནི་གི་ཏེ་སྐར་མ་དྲུག་གི་གོ་སྐབས་ཨིན་མས། ཏེ་ཆ་ག་གིས་ཡང་གསནམ་ཅིན་ད་ནཱ་ལས་ང་བཅས་དུས་ཚོད་འདི་འགོ་བཙུགས་ནི་ཟེར་ཞུ་ནི་ལགས། ག་གི་ཁ་ཐུག་ལས་འབད་རུང་ད་འདེམས་ངོ་གཞན་མི་ཚུ་གི་ཁ་ཐུག་ལས་དྲི་བ་ཡོད་པ་ཅིན་ལགས། ལགས། ལགས། གཞན་དེ་ཅིག་གི་གོ་སྐབས་མི་ལེན་ཟེར་མནོ་ཡི་ལགས། ཨིན་དེ་ར་འབད་རུང་ཏེ་ཆ་ཡང་གསན་མི་ག་ཡང་མིན་ནུག། ཡང་ནི་འབད་ནི་དེ་གིས་ནུབ་ཕྱོགས་མ་ལུ་ད་ང་གིས་དྲི་བ་ཆུང་ཀུ་ཅིག་བཀོད་གེ་ཟེར་ཞུ་ནི། ནཱ་བུ་གི་ཁས་བླངས་གསལ་བསྒྲགས་འདི་ནང་ལུ་བལྟཝ་ད་ཅིག་འབད་བ་ཅིན་ང་བཅས་ར་གི་ནཱ་གི་ཞིབ་འཚོལ་དང་འཁྲིལཝ་ད་ལུ་ཡོདཔ་ཅིག་བརྒྱ་ཆ་82དེ་ཅིག་ང་བཅས་ར་ས་གནས་གཞུང་གི་མ་དངུལ་འདི་ཨིནམ་འདྲཝ་ཅིག་འབད་བ་ཅིན་unproductive sector ཟེར་ཏེ་དགོས་མཁོ་མེད་པའི་གི་ཕན་ཐོགས་མེད་པའི་གི་ཏེ་ལས་སྣ་ཚུ་ནང་ལུ་ཏེ་བཏང་ད་ནུག་ཟེར་མས་པ་ལགས། ཏེ་ང་ར་དངུལ་རྩིས་ལྷན་ཁག་ནང་ལུ་ཡོདཔ་ཅིག་ལོ་ཁལ་གཅིག་དང་ལྔ་དེ་ཅིག་ཕྱག་ཞུ་འབད་འབད་ནི་དེ་གིས་ཨ་ཙི་ཙི་ཏེ་རྣམ་རྟོག་ལང་ཡི་ཟེར་ཞུ་ནི། ཨ་ནི་འབད་འབད་ནི་དེ་གིས་ད་ལས་སྣ་ག་ཅི་བཟུམ་འདི་ཏེ་དགོས་མཁོ་མེད་པའི་ནང་འགྱོ་འགྱོཝ་ཨིན་ན་ཨ་ནི་དཔེ་དག་པ་ཅིག་གསུང་ཚུགས་པ་ཅིན་ཏེ་ག་དེམ་ཅིག་སྦེ་ང་བཅས་ལུ་ཡང་ནཱ་བུ་གིས་གོ་སྐབས་གནང་པ་ཅིན་ཏེ་ང་བཅས་ལུ་ཡང་ཕན་རླབས་ཆེ་ནི་མས་པ་ལགས། ཨ་ནི་འབད་ནི་དེ་གིས་ཅིག་ཨ་ནི་ཅིག་གསུང་གནང་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི། ལགས་ལགས། ད་སྤྱིར་བཏང་ས་གནས་གཞུང་ནང་ལུ་འབད་བ་ཅིན་ཏེ་ད་གནམ་མེད་ས་མེད་དགོས་མཁོ་མེད་པའི་གི་ཏེ་ཕན་ཐོགས་མ་ཐོགས་པའི་གི་ལས་སྣ་འདི་ལུ་ཏེ་མ་དངུལ་བཏང་བཏངམ་གི་ཏེ་ལོ་རྒྱུས་ཅིག་ཨིན་པས་ཟེར་ཞུ་ནི་ལགས། ད་འདི་ང་བཅས་ཞིབ་འཚོལ་ཅིག་འབད་བལྟཝ་ད་ལུ་ཏེ་ད་འབྲུག་མཐུན་འབྲེལ་ཚོགས་པ་གི་ཧོངས་ལས་ད་ལས་སྣ་ཟེར་རུང་ད་དཔེ་འབད་བ་ཅིན་ཏེ་ང་བཅས་ར་འོང་འབབ་བཟོ་མ་ཚུགས་པའི་གི་ལས་སྣ་ཚུ་གུ་ད་ དཔེ་འབད་བ་ཅིན་ང་བཅས་ར་གི་སྔར་སྲོལ་གྱི་ལམ་ལུགས་སྲོལ་འདི་ཚུ་བདག་འཛིན་འཐབ་ཡི་ཟེར་བའི་གི་འདི་ནང་ལུ་མ་དངུལ་ཨ་ཙི་ཙི་མང་སུ་ཡར་སོ་ནུག་ཟེར། གཙོ་བོ་ང་བཅས་ཀྱི་དམིགས་གཏད་འདི་ལཱ་གཡོག་གི་གོ་སྐབས་བཟོ། ཁེ་སང་འདི་ནང་ལུ་འོང་འབབ་འབོར་ཆེ་ཏོག་ཏོ་བཟོ་མི་གི་ཏེ་འདི་ནང་ལུ་བཏང་ད་འབད་བ་ཅིན་ཏེ་ང་བཅས་ར་གི་ད་རེས་དཔལ་འབྱོར་གྱི་གནས་སྟངས་འདི་འདི་གུ་མ་འགྱོ་འགྱོཝ་སྨོ་ཟེར་མི་གི་ཏེ་འདི་ནང་ལུ་ང་བཅས་ཀྱིས་ཞིབ་འཚོལ་དང་བསྟུན་ད་ལུ་དེ་སྦེ་ཐོན་ཡི་ཟེར་ཞུ་ནི་ཨིན་ལགས། ལགས། ད་ཐད་ཀར་དུ་ཏེ་འདི་ནང་ཨིན་ཟེར་མི་འདི་ཏེ་ང་བཅས་ཀྱི་ཧོངས་ལས་འབད་བ་ཅིན་མེད་ཟེར་ཞུ་ནི་ཨིན་ལགས། ལགས། ད་འདེམས་ངོ་གཞན་མི་ཚུ་ཁ་ཐུག་ལས་འདུག་ལགས་ལགས། ལགས། ཏེ་ད་ང་རའི་ཁ་ཐུག་ལས་དོགས་པ་ཏེ་ད་ཧིང་དྭངས་མའི་དཀྱིལ་ལས་ར་དོགས་པ་ཨིན་ཟེར་ཞུ་དོ་ལགས། ད་ཁྱོད་ར་གིས་འབད་དེ་འབད་རུང་ཡང་འདྲ། ཏེ་དེ་བཟུམ་སྦེ་སྲིད་འཛིན་གྱིས་འབད་དེ་འབད་རུང་ཡང་འདྲ། ཏེ་ད་ན་གཞོན་གྱི་ལཱ་གཡོག་དེ་བཟུམ་སྦེ་མར་ཨོསི་ཊྲེ་ལི་ཡ་ལས་མར་བཏང་ནི་གི་བློ་འདི་ཚུ་སླབ་ད་ལུ་ཝའི་ག་དེ་སྦེ་ཨིན་ན་སྨོ་ཟེར་ད་ལྟོ་ཡང་ཁྱོད་ར་གིས་གསུངས་ཏེ། ཏེ་ཨ་ནི་ང་བཅས་ད་རེས་འདས་པའི་གི་གཞུང་སྦེ་ཕྱག་ཞུ་བའི་སྐབས་ལུ་ལཱ་གཡོག་འདི་མེདཔ་འདི་ར་མེན་པས་ཟེར། ཏེ་ལཱ་གཡོག་འདི་ཕར་སྤྲོད་དེ་དངུལ་ཕོགས་ག་དེ་དྲག་དྲག་གསན་ཏེ་འབད་རུང་ཡང་ལཱ་གཡོག་འདི་བཀོ་བཞག་སྦེ་འགྱོཝ་མས་པ། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ཁྱོད་ཀྱིས་ན་གཞོན་གྱི་ལཱ་གཡོག་འདི་ནཱ་སྤྲོད། དེ་ལས་ཨོསི་ཊྲེ་ལི་ཡ་ལས་མར་སྨན་ཁང་བཙུགས་ནི་འདི་ཚུ་གི་དམིགས་ཡུལ་འདི་ཐེ་ཚོམ་མེད་ག་ཟེར་ལགས། ལགས་ལགས། ད་སྤྱིར་བཏང་འབྲུག་མི་ཡོངས་ལུ་ཞུ་དགོ་པས་ལགས། ང་བཅས་འབྲུག་མཐུན་སྒྲིལ་ཚོགས་པ་གིས་འབད་བ་ཅིན་ན་གཞོན་འདི་ཨོསི་ཊྲེ་ལི་ཡ་བཏང་ནི་སྦེ་ར་ཨིན་ཟེར་ཞུ་ནི་ལགས། ན་གཞོན་མར་བཏང་དགོ་ལགས། མར་བཏང་ཞིནམ་ལས་སྦེ་མར་གྱི་ལྕོགས་གྲུབ་རིག་རྩལ་གོང་འཕེལ་འདི་ཚུ་བཏང་ཞིནམ་ལས་སྦེ་ལོག་སྟེ་ཏེ་ང་བཅས་རྒྱལ་ཁབ་ནང་ལུ་གནམ་མེད་ས་མེད་ཕན་པ་ཡོད་ཟེར་ཞུ་ནི་ལགས། ད་ཅི་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་གཞན་དང་མ་འདྲ་མི་ག་ཅི་ཡོད་ཟེར་བ་ཅིན་ཨོསི་ཊྲེ་ལི་ཡ་ལུ་སྨན་ཁང་ཉོ་ནི་འདི་ཐད་ཀར་དུ་ཨིན་ཟེར་ཞུ་ནི་ལགས། ད་རེས་ང་བཅས་ར་གིས་མར་ཨོསི་ཊྲེ་ལི་ཡ་ལུ་བལྟ་བ་ཅིན་འབྲུག་མི་མང་ཤོས་ར་སྨན་ཁང་ནང་ལཱ་འབད་མི་ཨིན་མས་ཟེར་ཞུ་ནི་ལགས། ཁོང་མར་ལཱ་འབད་མ་དངུལ་བཟོ། ང་བཅས་ཀྱི་དམིགས་གཏད་འདི་ལཱ་ཡང་འབད་མ་དངུལ་ཡང་བཟོ། མར་གྱི་སྨན་ཁང་གི་སྦྱིན་བདག་འདི་ཡང་ཏེ་ང་བཅས་ར་ཨོསི་ཊྲེ་ལི་ཡ་འགྱོ་མི་འདི་ཚུ་ང་བཅས་ཀྱི་ན་གཞོན་འདི་ཚུ་འབད་བཅུག་ནི་སྦེ་ཨིན་ཟེར་ལགས། ད་ཅི་དྲོ་པ་ལས་ར་ནཱ་ལུ་ང་བཅས་ལུ་མེ་སེཇ་ལྷོད་དེ་ལགས། ཨོསི་ཊྲེ་ལི་ཡ་ལས་འདི་འབྲུག་མཐུན་སྒྲིལ་ཚོགས་པ་གི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར། འདི་ད་ང་བཅས་ར་ག་ར་འབད་རུང་ར་ཏེ་རྒྱབ་སྐྱོར་འབད་དགོ་ཟེར། ང་བཅས་འབྲུག་ནང་འབྲུག་ཨོསི་ཊྲེ་ལི་ཡ་སྡོད་མི་འདི་ཚུ་ང་བཅས་སྦྱིན་བདག་འབད་ནི་གི་ཏེ་ང་བཅས་གྲ་སྒྲིག་ཡོད་ཟེར། ང་བཅས་འདི་ནང་ལུ་མ་དངུལ་གཞི་བཙུགས་འབད་ནི་གི་ཏེ་འདི་ཡོད་ཟེར་མི་འདི་ཨ་ནི་འབད་ནི་གི་འབྲུག་མཐུན་སྒྲིལ་ཚོགས་པ་གི་ཏེ་ཁས་བླངས་གསལ་བསྒྲགས་འདི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཨིན་མས་ཟེར་མི་མར་ལས་གསུངས་ཏེ་འདི་ནང་ལུ་གནམ་མེད་ས་མེད་ཐུགས་ཀྱི་དོགས་པ་བཞེས་མི་དགོ་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ། ལགས། འདེམས་ངོ་གཞན་མི་ཚུ་ཁ་ཐུག་ལུ་ཡོད་ག་ལགས། ལགས། ལགས་ལགས། ད་ང་བཅས་འབྲུག་མཐུན་སྒྲིལ་ཚོགས་པ་གི་འདེམས་ངོ་ཆ་རོགས་ལུ་གནམ་མེད་ས་མེད་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ལེགས་ཤོམ་སྦེ་གསུངས་གནང་སྟེ། ད་སྤྱིར་བཏང་ང་བཅས་ཀྱི་ད་རེས་གནས་སྟངས་ནང་ལུ་ཁོང་གིས་ད་ཨི་ཀོ་ནོ་མིག་པྲོ་ཌག་ཊིབ་ཟེར་ང་བཅས་མཐའ་ཟུར་གྱི་ས་གོ་ནང་ལས་ཕར་སྤྱིར་བཏང་ང་བཅས་འབྲུག་གི་གནས་སྟངས་འདི་མི་འདྲ་བས་ལགས། ད་ལམ་ཅིག་འབད་བ་ཅིན་གནམ་མེད་ས་མེད་ཟད་འགྲོ་འགྱོ་བའི་གི་དེ་འབདཝ་ད་ལུ་ཨི་ཀོ་ནོ་མིག་རི་ཊརན་འདི་ཤུགས་མེད་པས་ལགས། འདི་ནང་ལས་ད་ད་རེས་ང་བཅས་ཀྱི་སྤྱིར་བཏང་ནང་ལུ་ལམ་བཏོན་དགོ་པའི་ལེ་ཤ་ཡོད། ས་གོ་ས་གནས་ཚུ་ནང་ལས་ཕར་གོང་འཕེལ་བཏང་ནི་གི་ལམ་ལེ་ཤ་ཡོད་ལགས། ད་རེས་འབྲུག་མཐུན་སྒྲིལ་ཚོགས་པ་གིས་འདི་ནང་ལུ་ང་བཅས་ཨི་ཀོ་ནོ་མིག་རི་ཊརན་གུ་གནམ་མེད་ས་མེད་ཤུགས་བཏོན་ཏེ་གིས་སྦེ་འདི་ནང་ལུ་ང་བཅས་ད་གནམ་མེད་ས་མེད་འདི་ནང་ལུ་ང་བཅས་ཟད་འགྲོ་མི་བཙུགས་ཟེར་ཡར་སོང་པ་ཅིན་ད་རེས་མི་སེར་ཉམ་ཆུང་ཚུ་ལུ་ཐོ་མི་ཕོག་ག་ཟེར་བའི་གི་ཚ་གྱང་ཅིག་ནཱ་ལས་བསྐྱེད་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འབྲུག་མཐུན་སྒྲིལ་ཚོགས་པ་གི་ལམ་མི་བཏོན་ཟེར་ཨིན་སྨོ་ལགས། ཏེ་ལམ་དཔལ་འབྱོར་ཡར་དྲག་བཏང་ཐབས་ལུ་ཏེ་ལམ་འདི་མི་སེར་མཉམ་གཅིག་བསྟུན་གྲོས་འབདཝ་ད་ལུ་ལམ་རྩི་ནག་བཏང་སྟེ་གིས་ར་དགོ་ཟེར་མེན་མས་ཟེར་ཞུ་ནི་ལགས། གཙོ་བོ་ར་ཏེ་ང་བཅས་ཀྱི་ལམ་འདི་ཏེ་ག་རི་ལས་ཐལཝ་ཅིག་བཟོ་གནང་དགོ་ཟེར། ཨ་ནི་འབད་ནི་འདི་གིས་ཏེ་ད་གཙོ་བོ་ང་བཅས་ཀྱི་ལམ་འདི་རྩི་ནག་མེན་པར་ཏེ་ང་བཅས་རྩི་ནག་འབད་བ་ཅིན་ཏེ་ད་ཕྱི་རྒྱལ་ཁབ་ལས་ཉོ་དགོ་པས་ཟེར་ཞུ་ནི་ལགས། སྣུམ་འཁོར་འགྱོ་བཏུབ། ང་བཅས་ལམ་བཀག་སྦེ་འབད་བ་ཅིན་ད་སི་མེནཊ་ག་ཅི་ར་ང་བཅས་ར་ནཱ་ནང་འཁོད་ལས་ཐོན་པའི་གི་རྒྱུ་ཆ་ག་ཅི་ར་ནཱ་ལས་ཐོན་པའི་གི་ཏེ་རྒྱུ་ཆ་གུ་བརྟེན་ཏེ་གིས་སྦེ་ཏེ་ང་བཅས་ལམ་ཏེ་གུཌ་ཊོབ་ཟེར་མི་འདི་ཏེ་བཏོན་ནི་གི་ཡོད་ཟེར་ཞུ་ནི་ལགས། ལགས། མ་པ་དཀར་ཆ་ཁལ་གཅིག་དང་བཅུ་ཡོད་ལགས། ད་རུང་གསུང་མ་ཚར་བ་ཅིན་ལགས། ལགས་གཙོ་བོ་ར་ཨ་ནི་མས་ལགས། ད་མི་སེར་གྱིས་ཏེ་ད་ང་བཅས་ལུ་ཏེ་ད་རྩི་ནག་གནགཔོ་བཏང་སྟེ་གིས་སྦེ་ཨལ་ཀ་ཏ་བཏང་སྟེ་སྦེ་གི་ལམ་དགོཔ་ཟེར་ར་མེད་ཟེར། འདི་ང་བཅས་ར་གི་ཏེ་རྒྱུ་ཆ་འདི་ཚུ་ག་ར་ཏེ་ཕྱི་རྒྱལ་ཁབ་ལས་ཉོ་དགོ་པས་ཟེར། མ་དངུལ་ག་ར་མར་ཕྱི་ཁར་འགྱོཝ་མས་ཟེར། གཙོ་བོ་ར་ང་བཅས་ལུ་ཏེ་རྩི་ནག་གནགཔོ་མེད་པར་དཀརཔོ་འབད་རུང་འདྲ་གནགཔོ་འབད་རུང་འདྲ་ཏེ་གཙོ་བོ་ར་ང་བཅས་ག་རི་ཐལཝ་ཅིག་ཏེ་དགོ་ཟེར་མི་གི་ཏེ་གཞི་ལུ་བཞག་སྟེ་ཨིན་མས་ཟེར་ཞུ་ནི། ལགས་ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་གེ། ད་འདེམས་ངོ་ཚུ་གི་བར་ན་གི་ཏེ་སྐར་མ་དྲུག་གི་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན་ཞུ་ནི། ད་ད་རེས་ང་བཅས་ལྷུན་རྩེ་རྫོང་ཁག་གི་འདེམས་ངོ་ཚུ་ཏེ་གཅིག་གཅིག་དང་གནམ་མེད་ས་མེད་ཏེ་འབྲེལ་གཏོགས་ལེགས་ཤོམ་ཨིན་མས་ལགས། དྲི་བ་གནམ་མེད་ས་མེད་ཅིག་ཏེ་ལེགས་ཤོམ་ཅིག་སྦེ་ཏེ་ གཅིག་གཅིག་གུ་གནམ་མེད་ས་མེད་ཅིག་འདི་མེད་པས་ཞུ་ནི། ཨིན་རུང་ཁྱད་མིན་ནུག་ལགས། ད་ང་བཅས་ར་ག་ར་ཏེ་སྲིད་ཚོགས་ལུ་བརྟེན་ཞུ་མི་ཙང་ཙང་འབདཝ་ལུ་བརྟེན་ཏེ་གིས་སྦེ་སྲིད་ཚོགས་དང་འབྲེལ་བའི་གི་སྲིད་རེ་འཆར་གཞི་བརྩམ་དོ་འདྲ་ཡང་མནོ་བའི་གི་དོགས་པ་རེ་ཆགས་སྲིད་ནི་མས་ལགས། ང་བཅས་ར་ནཱ་གཟིགས་བཞུགས་མི་ཚུ་གིས། ང་རའི་ཁ་ཐུག་ལས་དྲི་བ་ཅིག་ཞུ་གེ་ལགས། ད་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཏེ་ང་བཅས་ལགས་ད་དུས་ཚོད་འདི་ཀ་ཀ་ར་བཅང་ད་ལགས། ད་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ཨ་རྟག་ར་ད་ང་བཅས་ནཱ་བུ་གི་ལྟ་བ་དང་གཞི་རྩ་གི་ལོ་རྒྱུས་སླབ་ད་ལུ་ཨོསི་ཊྲེ་ལི་ཡ་ལུ་སྨན་ཁང་གི་ལོ་རྒྱུས་ཅིག་ལོག་ལོག་ཅི་ར་ཐོནམ་མས་པ་ལགས། ཨ་ནི་འབདཝ་ད་ལུ་ད་ང་བཅས་རྒྱབ་ཁ་ལས་ལྟ་རྟོག་འབད་མི་དང་ཞིབ་འཚོལ་པ་ཡང་དག་པ་ཅིག་ཡོད་ལགས། ད་ཁོང་གིས་ད་འདི་ཞིབ་འཚོལ་སྙན་ཞུ་ཅིག་ཁ་གསལ་ཅིག་སྦེ་ཐོབ་མ་ཚུགས་ཟེར། ང་བཅས་འབྲུག་པའི་མི་སེར་ག་དེམ་ཅིག་མར་ད་སྨན་ཁང་ནང་ལཱ་འབད་མི་ཨིན་ན། ད་ནཱ་བུ་གི་ལོ་རྒྱུས་གསུང་ས་མཇལ་བ་ཅིན་ང་བཅས་འབྲུག་པའི་མི་སེར་ཡོད་ཚད་ཅིག་མར་སྨན་ཁང་ནང་ལཱ་འབད་དོ་བཟུམ་གྱི་ཏེ་ཚོར་སྣང་ཡང་འབྱུང་སྲིད་ནི་མས་ཟེར་བའི་གི་ད་ཨ་ནི་ཞིབ་འཚོལ་གྱི་ཅིག་ག་ཏེ་ལས་སྦེ་གཞི་བཞག་སྟེ་གིས་སྦེ་གསུང་དོ་ག་ཟེར་མི་ཅིག་ཨ་ནི་ཅིག་གསུང་ཚུགས་པ་ཅིན་ལགས། ལགས་བཀའ་དྲིན་ཆེ་ལགས་ལེགས་སོ། ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་སྨན་གཡོག་མ་ལང་པའི་དཀའ་ངལ་ག་དེམ་ཅིག་ཡོད་སྨོ་ལགས། ཨ་ནི་སྨན་གཡོག་འདི་ཚུ་ག་ར་ཨོསི་ཊྲེ་ལི་ཡ་ཡོད་ཟེར་ཞུ་ནི་ལགས། མར་སྨན་ཁང་ནང་ཁོང་ལཱ་འབད་དོ་ཟེར་ཞུ་ནི་ལགས། ཐད་ཀར་དུ་ད་ལྟོ་འདེམས་ངོ་ང་གིས་ད་སྨན་གཡོག་མར་ལཱ་འབད་མི་ཨ་ནེམ་ཅིག་ཡོད་ཟེར་མི་འདི་ད་ལྟོ་ང་གི་ཧོངས་ལས་འབད་བ་ཅིན་ཞིབ་འཚོལ་མ་འབད། དེ་འབདཝ་ད་ང་བཅས་ཚོགས་པ་གི་ཧོངས་ལས་སྦེ་མི་ངོམ་ག་དེམ་ཅིག་ཡོདཔ་ཨིན་ན་ཞིབ་འཚོལ་འབད་དེ་གིས་སྦེ་ད་རེས་བཙག་འཐུ་ལྷན་ཚོགས་ཀྱིས་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཏེ་ཡར་ལས་སྦེ་ཏེ་ང་བཅས་ལུ་ཨ་ནེ་སྦེ་གནང་གནངམ་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ད་ལྟོ་ཐད་ཀར་དུ་ང་གིས་ཨ་ནེ་སྦེ་ཞུ་མི་ཚུགས་པས་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། དེ་ལས་ཅིག་ད་ད་ཅི་བདག་གིས་གསུངས་ཏེ་ད་ནཱ་བུ་གི་ལྟ་བ་དང་གཞི་རྩ་ངོ་མ་ཅིག་ཏེ་ང་བཅས་འབྱུང་བ་བཞི་ལུ་འབདཝ་ད་ལུ་ཏེ་ང་བཅས་ལྷུན་རྩེ་རྫོང་ཁག་བཟུམ་ཅིག་འབད་བ་ཅིན་ཆུ་ལས་བརྟེན་པའི་གི་འོས་འབབ་གནམ་མེད་ས་མེད་འདུག་ཟེར། ད་འོས་འབབ་ག་ཅི་ག་ཅི་བཟུམ་ར་ཡོདཔ་ཨིན་ན་ཨ་ནི་ཅིག་ང་བཅས་མི་སེར་གྱིས་ཧ་གོ་ནི་གི་གནམ་མེད་ས་མེད་སྤྲོ་བ་བསྐྱེད་དོ་ལགས། ཨ་ནི་ཅིག་གསུང་གནང་ཤིག་ལགས། ག་ཅི་ར་འོས་འབབ་འདུག་གོ་ལགས་ཆུ་ལས་བརྟེན་པའི་གི་ལགས། ལགས་སོ་ལགས་སྦེ། ཏེ་མ་པ་ད་ཅི་ང་གིས་གོང་ལུ་ཞུཝ་ད་འདི་ཏེ་ང་བཅས་ནཱ་ལྷུན་རྩེ་རྫོང་ཁག་ནང་ལུ་འོས་འབབ་སྦོམ་ཤོས་འདི་ཆུ་ལས་མེད་པར་རླུང་ལས་བརྟེན་ཏེ་གིས་སྦེ་ཟེར་ཞུ་ཡི་ལགས། ཆུ་ལས་བརྟེན་ཏེ་སྦེ་གི་གནམ་མེད་ས་མེད་འཕྲུལ་གླང་ཏེ་འཕྲུལ་ཆས་ང་བཅས་གློག་མེ་འདི་ཚུ་བཙུགས་ནི་གི་གནམ་མེད་ས་མེད་འོས་འབབ་ཅིག་མེད་ལགས། ང་བཅས་ནཱ་ལྷུན་རྩེ་རླུང་ལས་བརྟེན་ཏེ་གིས་སྦེ་ང་བཅས་ལྟ་བཤལ་དཔེ་འབད་བ་ཅིན་ད་ལྟོ་ང་བཅས་ཁོ་མོ་རྒེད་འོག་འབད་བ་ཅིན་ལྟ་བཤལ་འོང་ས་གི་ས་གནས་སྦེ་ང་བཅས་ལྟ་བཤལ་ཚོགས་སྡེ་ནང་ལུ་རྩིས་སོང་ནུག་ལགས། ཨ་ནི་ཡར་དྲག་བཏང་སྟེ་གིས་སྦེ་ཁོ་མོ་རྒེད་འོག་རྐྱངམ་ཅིག་མེན་པར་ང་བཅས་བྱིན་གྱིས་བརླབས་པའི་གི་གནས་བྱིན་གྱིས་བརླབས་པའི་གི་ང་བཅས་སྔར་སྲོལ་ལམ་ལུགས་སྲོལ་བཟང་པོ་འདི་ལྷུན་རྩེ་ལུ་མང་ཤོས་ཅིག་ཡོད་ལགས། གཙོ་བོ་ར་དམིགས་ཡུལ་འདི་ཕྱི་ལྟ་བཤལ་རྐྱངམ་ཅིག་ལུ་མེན་པར་ནང་འཁོད་ཀྱི་ལྟ་བཤལ་ལུ་ཡང་ང་བཅས་ཀྱིས་བརྟེན་ནི་སྦེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། ད་ནཱ་གིས་དྲི་བ་འདི་ཚུ་དོགས་སེལ་འབད་དེ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་མར་ང་བཅས་གོ་སྐབས་གསུམ་པ་འདི་ལགས། ད་བྷུ་ཊཱན་རྟེན་འབྲེལ་ཚོགས་པའི་གི་ཏེ་འདེམས་ངོ་ལུ་ཨིན་པས་ཞུ་ནི། ད་འདེམས་ངོའི་ཁ་ཐུག་ལས་ཏེ་སྐར་མ་4་གི་གོ་སྐབས་འདི་ལེན་གནང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལེགས་སོ། ད་རེས་རྩོད་འགྲན་འདི་ནང་ལུ་བྱོན་གནང་མི་ཏེ་ང་བཅས་ར་བཙག་འཐུ་འགོ་འདྲེན་སྤྱི་ཁྱབ་ཀྱིས་དབུ་གཙོས་ཏེ་གིས་སྦེ་ཏེ་ཀོ་མི་ཤན་ཏེ་དེ་དང་འདྲཝ་སྦེ་རྫོང་ཁག་ཁག་སོ་སོ་ནང་ལས་ཕར་ཐབས་ལམ་མ་འདྲཝ་གི་ཐོག་ལས་སྦེ་ང་བཅས་ཀྱི་རྩོད་བསྡུར་གཟིགས་གནང་མི་ལྷག་པར་དུ་ང་བཅས་ར་གངས་ཟུར་སྨན་སྦྱིས་ཀྱི་འདེམས་ཁོངས་ཀྱི་མི་སེར་ག་ར་ལུ་ཏེ་དང་པ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ང་བཅས་ར་གི་བཙག་འཐུ་གི་རྩོད་འགྲན་གྱི་སྒྲིག་གཞི་དང་འཁྲིལ་ཏེ་གིས་ཕྲང་ཕྲང་ས་ར་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་འདི་གུ་འགྱོ་འགྱོཝ་ཅིག་འབད་བ་ཅིན་ཏེ་རྒྱབ་ཁུངས་ཆུང་ཀུ་ཅིག་ཞུ་གེ་ཟེར་ཞུ་ནི། ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཁས་བླངས་གསལ་བསྒྲགས་འདི་ཨིནམ་འདྲཝ་ཅིག་འབད་བ་ཅིན་གཞི་གཙོ་བོ་ར་ང་བཅས་ར་རྒྱལ་ཁབ་ཀྱི་གནས་སྟངས་ལུ་བཞག་སྟེ་གིས་སྦེ་བཟོ་ཡི་ཟེར་ཞུ་ནི་ཨིན་ལགས། ཏེ་དམིགས་ཡུལ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་འདི་བདེ་སྐྱིད་དང་ལྡན་པའི་ཁར་འབྱོར་པ་དང་ཡང་ལྡན་ཏོག་ཏོ་སྦེ་བཟོ་ནི་འདི་ཨིན་ཟེར་ཞུ་ནི། ད་འབྱོར་པ་དང་ལྡན་ཏོག་ཏོ་སྦེ་བཟོ་དགོཔ་འདྲཝ་ཅིག་འབད་བ་ཅིན་ཁག་ཆེ་ཤོས་ར་དཔལ་འབྱོར་འདི་ཨིན་ལགས། ད་ཅི་ནཱ་ལས་གསུངས་གནང་སྟེ། ད་དཔལ་འབྱོར་གྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་སོ་ནམ་ལྟ་བཤལ་གཞི་རྟེན་མཁོ་ཆས་ནུས་ཤུགས་དེ་ལས་གཏེར་ཁ་དང་གཏེར་རྫས་འདི་ཚུ་གི་གཏེར་རྫས་འདི་ཚུ་ལུ་གཙོ་རིམ་སྒྲིག་ཞིནམ་ལས་སྦེ་ད་རེས་ང་བཅས་ར་ནང་གི་ཐོན་སྐྱེད་ཡོངས་བསྡོམས་ཀྱི་ཚད་གཞི་འདི་འབད་བ་ཅིན་ཡིབ་ཅིག་ཐེར་འབུམ་260་76་དེ་ཅིག་མས་ལགས། ཏེ་འདི་ཚུ་ཡར་རྒྱས་བཏང་ཞིནམ་ལས་སྦེ་ང་བཅས་ཀྱིས་ཉུང་ཤོས་ར་ཐེར་འབུམ་500་དེ་ཅིག་ལུ་བཟོ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། དེ་དང་འདྲཝ་སྦེ་དབུལ་ཕོངས་ཀྱི་གནས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ལོག་ཐབས་སྦེ་མར་ཕབ་ནི་ལགས། ཏེ་དེ་དང་འདྲཝ་སྦེ་ལོ་ལྟར་བཟའ་ཚང་གི་འོང་འབབ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་བདུན་ལྟབ་སྦེ་ཡར་སེང་བྱིན་ནི་ཨིན་ལགས། ཏེ་དེ་དང་འདྲཝ་སྦེ་ན་གཞོན་ལཱ་གཡོག་མེད་པའི་དཀའ་ངལ་འདི་ཨིནམ་འདྲཝ་ཅིག་འབད་བ་ནཱ་བུ་གིས་མཁྱེན་ལེ་ཤ་ཡོད་ལགས། དེ་འབདཝ་ལས་བརྟེན་ཏེ་གིས་ཨོསི་ཊྲེ་ལི་ཡ་འགྱོཝ་མས། ཏེ་ཨ་ནི་ཚུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་20%་འོག་འཇུག་བཞག་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི། ཏེ་དེ་དང་འདྲཝ་སྦེ་ང་བཅས་ར་རྒྱལ་ཡོངས་ཚོང་འབྲེལ་གྱི་རྩིས་ཆད་འདི་ཨིན་མས་ལགས། ཏེ་ཨ་ནི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་15%་གི་འོག་འཇུག་ཕབ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ད་རྟེན་འབྲེལ་གྱི་སྙིང་པོ་འདི་འབད་བ་ཅིན་ཞབས་ཏོག་ཨིན་ལགས། ཏེ་ཞབས་ཏོག་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བཅས་རྟེན་འབྲེལ་པར་ཊི་ལུ་ཏེ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཧོངས་ལས་རྒེད་འོག་རེ་རེ་ནང་ལུ་ཏེ་མི་མང་ཞབས་ཏོག་གི་ལྟེ་བ་བཙུགས་ཞིནམ་ལས་ཞབས་ཏོག་འདི་ཡིད་ངེས་ཐེངས་ངེས་སྤུས་ཚད་ཅན་ཅིག་དང་ ཏེ་དེ་ཚད་ཁར་མཐོ་བའི་གི་ཏེ་ཞབས་ཏོག་ཅིག་ཏེ་ང་བཅས་ཀྱི་ཧོངས་ཏོ་ལས་བཟོ་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། ཏེ་དེ་དང་འདྲཝ་སྦེ་ཏེ་དགོས་མཁོ་མེད་པའི་གི་བཅའ་ཁྲིམས་སྒྲིག་གཞི་ལམ་ལུགས་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཧོངས་ཏོ་ལས་མ་དང་པོ་ལས་ར་མེདཔ་བཟོ་ནི་གི་ཏེ་ཁས་བླངས་ཟེར་ར་ཕུལ་དོ་ཟེར་ཞུ་ནི་ཨིན་ལགས། ད་ཞབས་ཏོག་གི་སྤུས་ཚད་ཟེརཝ་ད་ལུ་ཁག་ཆེ་ཤོས་ཆེ་ཤོས་ར་ཏེ་ང་བཅས་ཞི་གཡོགཔ་འདི་ཚུ་ཨིན་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་གནས་ཚད་ཁར་ང་བཅས་ཞི་གཡོགཔ་འདི་ཚུ་འབད་བ་ཅིན་ཏེ་དུམ་གྲ་ཅིག་དཔའ་ཉམས་ཉམས་ཏེ་ཡོད་མི་འདི་ཏེ་ག་ར་གིས་ཏེ་ཤེས་ས་དང་མཐོང་ས་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཞི་གཡོགཔ་འདི་ཚུ་ལུ་བྷུ་ཊཱན་བསྟན་འགྲོའི་པར་ཊི་གི་ཧོངས་ཏོ་ལས་བྱ་སྟབས་མ་བདེཝ་ཡོད་མི་གི་གནས་སྟངས་ཚུ་བྱ་སྟབས་བདེ་ཏོག་ཏོ་བཟོ་ཞིནམ་ལས་སྙིང་སྟོབས་དང་བློ་སྟོབས་འབྱུང་ཚུགས་པའི་གི་ཐབས་དང་གནས་སྐབས་མ་འདྲཝ་བསྟེན་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། ད་རྒྱལ་ཁབ་ཀྱི་གཞི་རྟེན་འདི་མི་སེར་ཨིན་ལགས། ཏེ་མི་སེར་འདི་མེད་པ་ཅིན་ཏེ་རྒྱལ་ཁབ་མེད། དེ་འབདཝ་ལས་བརྟེན་ཏེ་གིས་ང་བཅས་ཀྱི་མི་རློབས་ཡར་འཕེལ་དང་ཡར་དྲག་བཏང་ནི་གི་དམིགས་གཏད་བསྐྱེད་ཞིནམ་ལས་སྦེ་ཨ་ལུ་གསར་སྐྱེས་ཀྱི་འཐུས་འགོ་བཙུགས་ནི་གི་ཁས་བླངས་ཕུལ་དོ་ཟེར་ཞུ་ནི། དེ་དང་འདྲཝ་སྦེ་གྲོང་གསེབ་ཚེ་སྲོག་ཉེན་བཅོལ་གྱི་འཐུས་འདི་ཨིནམ་འདྲཝ་ཅིག་འབད་བ་ཅིན་ད་རེས་30000་ཨིན་མས། དེ་ཡར་སེང་ཞིནམ་ལས་སྦེ་100,050་ལུ་ཏེ་ཕུལ་ནི་གི་ཏེ་ཁས་བླངས་ཟེར་ར་ཡོད་ཟེར་ཞུ་ནི་ཨིན་ལགས། ཏེ་དེ་དང་འདྲཝ་སྦེ་ང་བཅས་ར་སྐྱེས་ལོ་68་ཡན་ཆད་ཚུ་ལུ་ཏེ་ཕམ་རྒན་ཤོས་ཚུ་ལུ་ཟུར་ཕོགས་ཀྱི་ཐོབ་ལམ་མེད་པའི་ཚུ་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཁོང་ལུ་ཏེ་ཕ་མའི་གི་བྱམས་སྐྱོང་གི་ཟུར་ཕོགས་ཟེར་འདི་ཚུ་གི་ཏེ་ལམ་ལུགས་འདི་ཚུ་བཟོ་དོ་ཟེར་ཞུ་ནི་ཨིན་ལགས། ད་60%་དེ་ཅིག་ང་བཅས་སོ་ནམ་པ་ཡོད་ཟེར་ཞུ་ནི་ཨིན་ལགས། ད་སོ་ནམ་གྱི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ས་ལམ་ཞིང་ལམ་གསརཔ་བཏོན་ནི་ཉམས་བཅོས་འབད་ནི། གཞུང་ལམ་ཚུ་གསརཔ་བཏོན་ཏེ་ཉམས་བཅོས་འབད་ནི། དེ་ལས་སོ་ནམ་གྱི་ཐོན་སྐྱེད་འདི་ཚུ་ཏེ་ཚོང་ལག་གི་ཚོང་ལམ་འདི་ཚུ་ཡར་དྲག་བཏང་ནི་གི་ཁས་བླངས་འདི་ཚུ་ཡོད་ཟེར་ཞུ་ནི། ད་མཇུག་ར་ང་བཅས་ར་གི་སྒེར་སྡེ་འདི་ཨིནམ་འདྲཝ་ཅིག་འབད་བ་ཅིན་འབྱོར་པ་དཔལ་འབྱོར་གྱི་འཕྲུལ་འཁོར་ངོ་མ་ཅིག་སྦེ་ཆ་བཞག་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབད་ནི་གི་དཔལ་འབྱོར་སྒེར་སྡེ་ཡར་དྲག་བཏང་ནི་གི་ཏེ་ཁས་བླངས་འདི་ཚུ་ཡང་ཏེ་ང་བཅས་ནང་ལུ་མ་བཏུབ་བཏུབ་སྦེ་ཚུད་དེ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། ད་ད་ཅི་ཅོག་འཐདཔ་སྦེ་ར་ཨིན་ལགས། ད་ང་བཅས་ཀརྨ་འབྲུག་གི་ཏེ་འདེམས་ངོ་ཚུ་གི་བར་ན་གི་ཏེ་ད་ལྟོ་བྷུ་ཊཱན་བསྟན་འགྲོའི་གི་ཁ་ཐུག་ལས་ཀྱི་གསུང་མི་འདི་ནང་ལུ་ཏེ་དོགས་པ་རེ་ཡོད་པ་ཅིན་ཧེ་མ་ར་ནཱ་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་འདེམས་ངོའི་ཁ་ཐུག་ལས་ཕྱག་སེང་གནང་སྟེ་ལགས། ལགས་བཀའ་དྲིན་ཆེ་ལགས། ད་ནམ་ཞུ་ཚར་འོང་ག་ཟེར་གནམ་མེད་ས་མེད་ས་ལངས་ཏེ་འོང་ཡི་ལགས། ནཱ་ལས་ཁས་བླངས་འདི་ཚུ་དེ་སྦེ་གསུངམ་ད་ལུ་ག་ཅི་སྦེ་ཟེར་བ་ཅིན་ག་ར་ང་བཅས་འབྲུག་མཉམ་རུབ་ཚོགས་པའི་གི་ཁས་བླངས་འདི་ཙང་ཙང་ནཱ་ལས་ཐོན་དོ་ཟེར་ཞུ་ནི། ག་དེ་སྦེ་ཡང་ཅིན་ཁྱོད་ཀྱིས་མཐོང་མཐོངམ་སྨོ། ཡང་ཅིན་ང་བཅས་ཀྱིས་བློ་སླབ་མི་འདི་ར་ཏེ་དེ་སྦེ་གོ་གོཝ་སྨོ་ཟེར་ལགས། མ་འདྲཝ་ག་ནི་ཡང་མིན་འདུག། ལ་ལུ་ང་བཅས་ཀྱིས་འབད་མི་འདི་ར་འདི་ནང་གསུངས་དེས་ཟེར་ལགས། ད་དཔྱེ་འབད་བ་ཅིན་ཨ་ལུ་གསར་སྐྱེས་འདི་ང་བཅས་འགོ་བཙུགས་ཚར་ཡི་པ། ལོ་གཉིས་ཀྱི་དོན་ལུ་ཨིན། ཏེ་སྐྱེ་བའི་སྐབས་ལུ་རྐྱངམ་ཅིག་མེན། ཨ་ལུ་གི་ཞིབ་དཔྱད་འབད་ནི་བརྟག་དཔྱད་འབད་ནི་གི་ཟླཝ་བརྒྱད་ཚུན་ཚོད་ཚར་བརྒྱད་ཟླཝ་དགུ་འབདཝ་ད་ཚར་བརྒྱད་འོང་དགོ་པས། འདི་ང་བཅས་ཀྱིས་འགོ་བཙུགས་ཚར་ཡི། ལོ་གཉིས་ཚུན་ཚོད་བདག་འཛིན་འབད་ནི། དེ་བཟུམ་སྦེ་འབྱོར་པ་དང་ཏེ་དཔལ་འབྱོར་གྱི་འབད་བ་ཅིན་ད་ཅི་ར་ཞུ་ཡི། ལྷུན་རྩེ་རྫོང་ཁག་ཊཱནསི་ཕོརམ་འབད་ནི་ལེགས་བསྒྱུར་འབད་ནི་གཞི་བསྒྱུར་འབད་དགོཔ་ར་ཡོད་ཟེར་ཞུ། ཨ་ནི་ག་ར་ནཱ་ར་ཆ་ཚང་མས། ཏེ་ཨ་ནི་འདི་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ག་ར་ཁྱོད་ཀྱིས་མཐོང་ཐུབ་པས་ན་ག་དེ་སྦེ་ཨིན་ན་ཟེར་ལགས། ལགས་བཀའ་དྲིན་ཆེ་ལགས། ཏེ་ད་ཅི་གི་ང་ར་གི་དུས་ཚོད་ཀྱི་སྟབས་མ་བདེཝ་ཐོན་ཏེ་གིས་སྦེ་ཏེ་ཧིང་སངས་ས་སྦེ་ཞུ་མ་ཚུགས་མི་གི་ཚུ་ཏེ་ཞུ་ཚུགས་ནི་གི་གོ་སྐབས་ཅིག་མས། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཁས་བླངས་གསལ་བསྒྲགས་མཐོང་ནི་དང་མ་མཐོང་ནི་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ང་བལྟ་བ་ཅིན་ད་ནཱ་བུ་གིས་ང་བཅས་ཀྱི་ཁས་བླངས་གསལ་བསྒྲགས་འདི་མཐོང་སྟེ་མཐོང་བཏུབ་བཟུམ་ཅིག་འདུག་ཟེར་ཞུ་ནི། ད་མ་དངུལ་གྱི་ཨ་ལུ་གསར་སྐྱེས་ཀྱི་མ་དངུལ་འདི་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་འདི་ལས་དུམ་གྲ་ཅིག་མི་དྲག་ཟེར་ཞུ་ནི་ཨིན་ལགས། ཏེ་ད་ལྟོ་རོགས་ཏེ་དགོངས་ཞུ་འགྱོ་མི་གཞུང་གི་ཧོངས་ལས་མཛད་མི་འདི་ཨིནམ་འདྲཝ་ཅིག་འབད་བ་ཅིན་འདི་ཨ་ལུ་དང་ཨའི་གི་འཕྲོད་བསྟེན་གྱི་མ་དངུལ་ཨིན་ཟེར་ཞུ་ནི་ཨིན་ལགས། ཏེ་འདི་ང་ར་གིས་ཤེས་ཏི་རུ་འཚོལ་མི་ར་ང་ར་ཨིན་ལགས། ཕར་སྔོན་མ་དངུལ་རྩིས་ལྷན་ཁག་ནང་ཏེ་འབདཝ་ད་ལུ་ཏེ་ཏི་རུ་ཡང་ཝརལཌ་བེངཀ་གི་ཧོངས་ལས་ཏེ་ཐེར་འབུམ་གསུམ་ཐེར་འབུམ་ག་ཅི་ལོ་ལགས་འབུམ་ས་ཡ་གསུམ་ཏེ་ང་བཅས་ཀྱིས་ཅ་ར་རྐྱབ་སྟེ་གིས་སྦེ་ཏེ་འབད་འབདཝ་ཨིན་ཟེར་ཞུ་ནི། ཏེ་ང་ར་གཞུང་གཡོགཔ་སྦེ་སྡོདཔ་ད་ལུ་ལགས། ང་བཅས་ཀྱིས་བྱིན་ནི་ཨིན་མི་འདི་ང་བཅས་ར་གི་རྒྱལ་ཁབ་ནང་ལུ་མི་རློབས་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་འདི་ཡར་རྒྱས་ག་ཅི་བཟུམ་ཅིག་བཏང་སྟེ་འདི་འབད་རུང་ཏེ་འདི་བདེན་མཐའ་མེད་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱི་ཨ་ལུ་གསར་སྐྱེས་ཀྱི་འཐུས་འདི་ཨིནམ་འདྲཝ་ཅིག་འབད་བ་ཅིན་ཨ་ལུ་གསརཔ་ག་སྐྱེ་མི་འདི་ལུ་ཏེ་ཚད་གཞི་བཀལ་ཏེ་ཡོད་ཟེར་ཞུ་ནི་ཨིན་ལགས། 15000་ལོ་ཨ་རྟག་ར་ལོ་18་ཚུན་ཚོད་བྱིན་ནི་གི་ཏེ་ཁས་བླངས་གསལ་བསྒྲགས་ཨིན་ཟེར་ཞུ་ནི། ལགས་བཀའ་དྲིན་ཆེ། ད་ཅི་ལས་མི་སེར་དམངས་གཙོའི་ཚོགས་པ་གི་ཁ་ཐུག་ལས་ཕྱག་སེང་གནང་སྟེ་ཧེ་མ་ར་ལགས་ཕར་གོ་སྐབས་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གི་ཁ་ཐུག་ལས་ཏེ་རྒྱལ་ཡོངས་ཀྱི་ཏེ་ཁས་བླངས་གསལ་བསྒྲགས་ཚུ་མ་བཏུབ་བཏུབ་སྦེ་ང་བཅས་ལུ་ཞུ་གནང་སྟེ་ཞུ་ནི་ལགས། དེ་ག་ར་ང་བཅས་ལུ་ཏེ་འབྲུག་མི་ཡོངས་ལུ་རྒྱལ་ཁབ་ལུ་ཕན་པའི་ཁས་བླངས་གསལ་བསྒྲགས་ཙང་ཙང་ར་ཨིན་མས། གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ང་ར་གི་དོགས་པ་ཅིག་ལགས། ཁ་ཙ་ང་བཅས་སྲིད་འཛིན་ལྔ་གི་བར་ན་ཏེ་རྩོད་བསྡུར་གནང་བའི་སྐབས་ལུ་ཏེ་བྷུ་ཊཱན་རྟེན་འབྲེལ་ཚོགས་པ་གི་ཁ་ཐུག་ལས་ག་ཅི་གསུངས་དེས་ཟེར་བ་ཅིན་ དཔལ་འབྱོར་ཐབས་ཤེས་མ་དངུལ་འདི་ཏེ་ཐེར་འབུམ་500་དེ་ཅིག་ཨིན་ཟེར་མས། ཏེ་ང་ར་གིས་ཏེ་ཁོང་ར་གི་ཁས་བླངས་གསལ་བསྒྲགས་ཀྱི་ཏེ་ཨ་ནི་སྐོར་ལས་ཏེ་མཇལ་བལྟཝ་ད་ཏེ་ཨ་ནི་འདི་ཨ་ཕི་ནང་མ་ཚུད་པས་ཞུ་ནི་ལགས། ཨིན་དེ་འབད་རུང་ཏེ་ད་རིས་ང་ར་ཡང་ཅིན་ང་ར་གིས་མ་མཐོངམ་སྨོ། ཏེ་ཕར་ཚུད་དེ་ཡོད་པ་ཅིན་ཏེ་ག་དེ་སྦེ་ཨིན་ན་ཏེ་མ་ཚུདཔ་འདྲཝ་ཅིག་ཡོད་པ་ཅིན་ཏེ་ཨ་ནི་ག་དེ་སྦེ་བཟོ་ཚུགསཔ་ཨིན་ན་ཟེར་འདི་གི་སྐོར་ལས་དོགས་སེལ་ཅིག་གསུང་གནང་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་དུམ་གྲ་ཅིག་ང་བཅས་ཀྱི་ཧོངས་ལས་ཏེ་ནཱ་གི་དྲི་བ་འདི་ཅོག་ཁར་རྐྱབ་སྦེ་ཕུལ་དགོ་པས། ད་ཁ་ཙ་ང་བཅས་ར་ང་ར་གི་སྲིད་ཚོགས་ཀྱི་ཧོངས་ལས་ཏེ་ཐེར་འབུམ་500་ཟེར་མེན་པར་ཐེར་འབུམ་50་ཟེར་གསུངས་ཡི་ཟེར་ཞུ་ནི། ད་ང་བཅས་ཀྱི་ཐེར་འབུམ་50་འདི་ག་ཏེ་ཡོདཔ་སྨོ་ཟེར་བ་ཅིན་གཞི་རྟེན་མཁོ་ཆས་ནང་ལུ་ཡོད་པས་ལགས། ཏེ་ང་བཅས་ར་གི་ཁས་བླངས་གསལ་བསྒྲགས་འདི་ཨ་ཙི་ཅིག་ཏེ་ནཱ་བུ་གིས་ཁ་གསལ་སྦེ་གཟིགས་གནང་པ་ཅིན་ཐེར་འབུམ་50་འདི་ལམ་ག་དེ་སྦེ་རྐྱབ་ནི་ན། ཟམ་ག་དེ་སྦེ་རྐྱབ་ནི་ན། ཆུ་ཡུར་འདི་ཚུ་ག་ཏེ་བཏོན་ནི་ན། ཏེ་འདི་གིས་ང་བཅས་ར་གློག་མེ་དང་ག་ཅི་ལོ་ལགས། ག་ཅི་ལོ་གཞི་རྟེན་མཁོ་ཆས་འདི་ཚུ་ཏེ་ད་ལྟོ་སྟབས་མ་བདེཝ་ཡོད་མི་ཚུ་ག་དེ་སྦེ་སེལ་ནི་ན་ཚུ་ཏེ་ག་ར་ཧིང་སངས་ས་སྦེ་འདི་ནང་ཚུད་དེ་ཡོད་ཟེར་ཞུ་ནི། ཏེ་ང་བཅས་ཀྱི་སྔོན་མ་རུ་མི་སེར་དམངས་གཙོ་ཚོགས་པ་ཏེ་གཞུང་སྐྱོང་བའི་སྐབས་སུ་ལུ་ཏེ་Economic Stimulus Plan ཟེར་སླབ་སྦེ་སྦེ་ཐེར་འབུམ་ལྔ་འདི་ཏེ་བེངཀ་ཚུ་ནང་ལས་ཕར་བཙུགས་ཏེ་གིས་སྦེ་ཏེ་འདི་གང་འདི་ཏེ་BOIC ཟེར་ཡོད། ད་རེས་ཏེ་བེངཀ་ནང་པ་ནང་ཚུ་ནང་ལུ་མར་ཡོད་ཟེར་ཞུ་ནི། ཏེ་དེ་སྦེ་མེན་པར་ཞིན་ན་ང་བཅས་ཀྱིས་འདི་ཏེ་ང་བཅས་ཀྱི་དཔལ་འབྱོར་གོང་འཕེལ་འདི་གཏང་དགོ་པ་ཅིན་གཞི་རྟེན་མཁོ་ཆས་འདི་ལེགས་ཤོམ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ད་ཅི་ནཱ་ལས་གསུངས་གནང་སྟེ་ང་བཅས་ར་ནཱ་ལྷུན་རྩེ་རྫོང་ཁག་ལུ་ཏེ་གོ་སྐབས་མེད་ཟེར་དཔལ་འབྱོར་གྱི་གོ་སྐབས་གནམ་མེད་ས་མེད་ཡོད་ཟེར་ཞུ་ནི་ཨིན་ལགས། ང་ར་གི་ཧོངས་ལས་འབད་བ་ཅིན་ང་བཅས་ར་ཁོ་མ་རྒེད་འོག་ནང་ལུ་ཁོ་མ་གི་གློག་མེ་ཅིག་གཞི་བཙུགས་འབད་ནི་གི་ཏེ་ང་བཅས་ར་སླར་འབྱུང་འབྲུག་སླར་འབྱུང་གློག་མེ་སླར་འབྱུང་ལས་འཛིན་དང་གཅིག་ཁར་ཡང་ཁ་སླབ་སྟེ་གིས་སྦེ་ཏེ་ཁོ་མ་གི་འདི་ནང་ལུ་ཡང་གོ་སྐབས་ཡོད་ཟེར་ཞུ་ནི་ཨིན་ལགས། ཏེ་འདི་དང་འདྲཝ་སྦེ་སོ་ལར་གྱི་ཕཱརམ་འདི་ཚུ་ནང་ལུ་ཡང་ཏེ་ང་བཅས་ར་གིས་ཏེ་མ་རྩ་གཞི་བཙུགས་འབད་ཞིནམ་ལས་ཏེ་དཔལ་འབྱོར་གྱི་ཏེ་གནས་ཚད་འདི་ཡར་དྲག་གཏང་ནི་གི་ཐབས་ལམ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ལགས་ལགས་བཀའ་དྲིན་ཆེ། ད་ཅི་ལས་ར་ཕྱག་འཚལ་འདི་ལགས་འབྲུག་མཐུན་སྒྲིལ་ཁ་ཐུག་ལས་ལགས་ད་སྐར་ཆ་30་དེ་ཅིག་ནང་གསུང་གནང་ཞུ་ནི། ང་བཅས་གནམ་མེད་ས་མེད་མིན་འདུག་ལགས། ལགས་ལགས། ད་བྷུ་ཊཱན་རྟེན་འབྲེལ་པར་ཊི་གི་ཏེ་ཁས་བླངས་གསལ་བསྒྲགས་འདི་འབད་བ་ཅིན་ཏེ་ང་བཅས་འབྲུག་མཐུན་སྒྲིལ་ཚོགས་པ་གིས་ཉིནམ་108་ལུ་འགྲུབ་ཚུགས་པའི་གི་ཁས་བླངས་གསལ་བསྒྲགས་བཟུམ་ཅིག་སྦེ་ང་གིས་ཨ་ནེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ད་གཙོ་བོ་ང་གི་དྲི་བ་འདི་ད་བྷུ་ཊཱན་རྟེན་འབྲེལ་པར་ཊི་གི་གཞི་རྩ་དང་ལྟ་བ་འདི་ཏེ་མི་སེར་མཉམ་གཅིག་བསྟུན་གྲོས་རྐྱབ་སྦེ་ཏེ་བཟོ་བཟོ་བའི་གི་གཞི་རྩ་ལྟ་བ་ཨིན་ཟེར་མི་འདི་གསུངས་ཏེ། དེ་འབདཝ་ད་འདེམས་ངོ་ཏེ་ནཱ་ང་བཅས་ར་ནཱ་རྫོང་ཁག་ནང་ལུ་སྦེ་ཏེ་ལྟ་བཤལ་ནང་ལུ་སྦེ་ཏེ་མི་སེར་མཉམ་གཅིག་བསྟུན་གྲོས་རྐྱབ་ནི་གི་མེན་པར་ཏེ་མང་ཤོས་ར་ཏེ་མདའ་རྩེད་མདུང་རྩེད་འབད་དེ་གིས་ར་ཏེ་བཞུགས་ས་ཅིག་མཇལ་ཡི་ཟེར། ད་དྲི་བ་འདི་ཐད་ཀར་དུ་མི་ངོམ་ཅིག་ལུ་ཨ་ནེ་སྦེ་འགྱོ་ནི་མས། ཏེ་དགོངསམ་མ་ཁྲེལ་ཞུ་ནི་ལགས། དེ་གིས་ག་དེ་སྦེ་ཟེར་ག་ཟེར་ལགས། སྐར་ཆ་30་འདུག་ལགས། གསུང་གནང་ལགས། ཏེ་ནཱ་གིས་དྲི་བ་གནང་མི་འདི་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི། ཏེ་མ་པ་དེ་ཅིག་འབད་བ་ཅིན་ཏེ་ང་ར་ཆུང་ཀུ་སྒང་ལས་ར་རྩེདམོ་གི་རིགས་ལུ་དགའ་མི་གི་ཏེ་མི་ངོམ་ཅིག་ཨིན་ཟེར་ཞུ་ནི་ལགས། ཏེ་སློབ་གྲྭ་ནང་ལས་ཕར་སྡོད་དེ་འབད་རུང་ཡང་མདའ་རྩེད་མདུང་རྩེད་རྐྱངམ་ཅིག་གིས་མི་དོ་བར་ཕུཊ་བོལ་བོ་ལི་བོལ་བཱསི་ཀེཊ་བོལ་འདི་ཚུ་གི་ཀེབ་ཊེན་སྦེ་ལས་ཕྱག་ཞུ་ཡི་ལགས། ཏེ་མདའ་རྩེད་མདུང་རྩེད་འདི་ད་རེས་རྐྱངམ་ཅིག་མེན་པར་ཏེ་ང་ཤུལ་ལས་འབད་རུང་ཡང་ཏེ་མདའ་རྩེད་མདུང་རྩེད་འདི་བརྡུང་སྟེ་ར་སྡོད་དགོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་འདེམས་ངོ་ཚུ་གི་བར་ན་ལུ་གནམ་མེད་ས་མེད་ད་ང་བཅས་མདའ་རྩེད་འདི་གུ་གུ་སྦེ་སྤྲོ་ཆེ་ཏོག་ཏོ་སྦེ་ར་གསུང་གནང་སྟེ་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལས་ཕར་ད་སྐར་མ་2་ཀྱི་གོ་སྐབས་འདི་ང་ལུ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ང་རའི་ཁ་ཐུག་ལས་དྲི་བ་འདི་ད་ད་ཅི་ང་བཅས་ར་འདེམས་ངོ་ཁ་ཐུག་ལས་གསུང་གནང་སྟེ་ད་ཟུར་ཕོགས་ཀྱི་ལོ་རྒྱུས་ཅིག་ལགས། སྐྱེས་ལོ་68་ཡན་ཆད་འབད་མི་ཚུ་ལུ་ད་གཞུང་གི་ཁ་ཐུག་ལས་ཟུར་ཕོགས་ཅིག་གནང་ནི་གི་ད་ང་བཅས་ར་ཞིབ་འཚོལ་ཅིག་དང་འཁྲིལ་ཏེ་འབདཝ་ད་ད་རེས་ང་བཅས་ར་གཞུང་གཡོགཔ་འདི་ཚུ་ལུ་ཡང་ཏེ་ཟུར་ཕོགས་ཀྱི་མ་དངུལ་འདི་ཚུ་གནང་ནི་ནང་ལུ་ལོ་ད་ལོ་ལྔ་དང་10་གི་རྒྱབ་ལས་དཀའ་ངལ་འོང་ནི་བཟུམ་གྱི་ཨ་ནི་བཟུམ་གྱི་ཏེ་ཤེས་རྟོགས་འདི་ཚུ་བྱུང་སྟེ་གི་འདུག་ཞུ་ནི། ད་ད་རེས་ད་བྷུ་ཊཱན་རྟེན་འབྲེལ་གྱི་ཁ་ཐུག་ལས་ག་དེམ་ཅིག་སྦེ་གཞུང་སྐྱོང་གི་གོ་སྐབས་ཐོབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ད་ང་བཅས་ར་མི་རྒན་རྒས་ཡོད་ས་ཅིག་ལུ་བྱིན་པས། ཨ་ནི་འབད་བ་ཅིན་འདི་ལས་བརྟེན་ཏེ་གི་སྟབས་མ་བདེཝ་རེ་མི་ཐོན་ག། འདི་གི་མ་དངུལ་ཚུ་ཡང་ག་དེ་སྦེ་མཁོ་སྒྲུབ་འབད་ནི་ན་ཨ་ནི་ཅིག་གསུང་ཚུགས་པ་ཅིན་ད་འདི་ཐབས་ལམ་དང་ང་བཅས་ཐབས་ཤེས་དང་གཅིག་ཁར་སྦེ་གསུང་ཚུགས་པ་ཅིན་བཀའ་དྲིན་ཆེ་ནི་མས་ཞུ་ནི་ལགས། ལགས། བཀའ་དྲིན་ཆེ་ལགས་སོ། ཟུར་ཕོགས་ཀྱི་ཐད་ཁར་ལྷོདཔ་ད་ལུ་ང་བཅས་ཀྱི་ཧོངས་ལས་རྩིས་ཅིག་རྐྱབ་ཅི་ཟེར་ཞུ་ནི་ཨིན་ལགས། ཏེ་རྩིས་ཅིག་རྐྱབ་སྦེ་བལྟཝ་ད་ལུ་ང་བཅས་ཀྱིས་ད་ལྟོ་བྱིན་ནི་ཨིན་མི་གི་ཁས་བླངས་འདི་ཨིནམ་འདྲཝ་ཅིག་འབད་བ་ཅིན་གོང་ཞུས་ཀྱི་ཟུར་ཕོགས་མ་ཐོབ་མི་ཏེ་སྐྱེས་ལོ་68་ཡན་ཆད་རྐྱངམ་ཅིག་ལུ་འབད་དོ་བ་ལགས། ཨ་ནི་སྦེ་འབདཝ་ད་ལུ་ཏེ་རྩིས་རྐྱབ་ད་ལུ་ལོ་གཅིག་ནང་ཡོད་ཅིག་ཐེར་འབུམ་ལང་མ་ལངམ་ཅིག་ཏེ་འགྱོ་ནི་གི་རྩིས་རྐྱབ་ཅི་ཟེར་ཞུ་ནི། ད་ང་བཅས་ཀྱི་ཧོངས་ལས་མ་དངུལ་མ་ལང་མི་གི་ལོ་རྒྱུས་སླབ་འདྲཝ་ཅིག་འབད་བ་ཅིན་ཏེ་མ་ལང་མི་ལོ་རྒྱུས་སླབ་སླབ་ས་སྡོད་དགོ་པས་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ཏེ་ང་བཅས་ར་གི་ཧོངས་བྷུ་ཊཱན་རྟེན་འབྲེལ་པར་ཊི་གི་ཧོངས་ལས་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་གི་ཕམ་རྒན་གཞོན་ཚུ་ཏེ་ལ་ལུ་ཅིག་ཏེ་བུ་གཞི་ཕྱིའི་རྒྱལ་ཁབ་ལས་རྒྱལ་ཁབ་ནང་སྟབས་མ་བདེཝ་གནས་སྟངས་ ཁོང་ར་གོ་སྐབས་འཚོལ་ཏེ་གི་སྦེ་འགྱོ་མི་ལེ་ཤ་འདུག་པ་ལགས། ཨ་ནི་ཚུ་ལུ་ཡང་ཏེ་ནཱ་བལྟ་མི་འདི་ཚུ་ཡང་མེད་པའི་གི་ལོ་རྒྱུས་འདི་ཚུ་ཡང་འདུག་ལགས། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་གིས་འདི་ག་ཁོང་ར་ལྕོགས་གྲུབ་ཡོད་ཁག་ཁུར་ཡོད་འབདཝ་ད་ལུ་ཏེ་གཞུང་ལུ་ཕྱག་ཞུ་ཞུ་རྒྱལ་ཁབ་ལུ་ཕྱག་ཞུ་ཞུ་ཨིན་མས། ཏེ་ད་རེས་ཏེ་དེ་སྦེ་གནམ་མེད་ས་མེད་ཅིག་ཏེ་བལྟ་མི་ཡང་མེད་སྦེ་འབདཝ་ད་ལུ་ཏེ་ཨ་ཙི་ཙི་སྟབས་མ་བདེཝ་འདུག། ཨ་ནི་འབད་ནི་གིས་ཏེ་ཁོང་གིས་ད་ལྟོ་ཚུན་ཚོད་ང་བཅས་ར་རྒྱལ་ཁབ་ལུ་ཕྱག་ཞུ་མི་གི་དྲིན་ལན་འདི་བསམ་ཞིནམ་ལས་སྦེ་ཏེ་ལོག་སྟེ་ར་ཏེ་ལོག་སྟེ་དྲིན་ལན་འཇལ་དགོ་པའི་གི་གནས་སྟངས་ཅིག་ནང་མ་ལྷོད་པས་ག་ཟེར་མནོ་སྟེ་གི་སྦེ་ཏེ་འདི་ཙམ་ཙམ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། ལགས་ད་ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་ཏེ་ཅིག་བཀའ་དྲིན་ཆེ་ཟེར་ཞུ་གེ། ད་ཨ་ནི་འབདཝ་ད་ལུ་ང་བཅས་ད་འདེམས་ངོ་གསུམ་གྱི་ཁ་ཐུག་ལས་ཏེ་རང་སོ་གི་ཚོགས་པ་གི་གཞི་རྩ་དང་ལྟ་བ་གུ་ལུ་གསལ་བཤད་ཕུལ། དེ་ལས་འདི་གི་རྟིང་བདའ་སྟེ་དྲི་བ་དྲིས་ལན་གྱི་ཏེ་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ད་ནཱ་ལས་མར་ང་བཅས་ར་འདེམས་ངོ་བཞི་པ་འབྲུག་ཕུན་ཚོགས་པའི་གི་འདེམས་ངོ་ཨིན་མས། ད་འབྲུག་ཕུན་ཚོགས་པའི་འདེམས་ངོ་གི་ཁ་ཐུག་ལས་ཏེ་སྐར་མ་བཞི་གི་ཏེ་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས། སྤྱིར་དཀོན་མཆོག་གསུམ་གྱི་ཐུགས་རྗེ་དང་དེ་ལས་ལྷག་པར་དུ་ང་བཅས་འབྲུག་གཞུང་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་བརྟེན་ཏེ་གི་སྦེ་ཏེ་ཆོས་ཡོན་ཏན་སྟོང་པ་སྦེ་ལྷབ་ནི་གོ་སྐབས་ཐོབ་མ་ཚད་ད་རེས་སྤྱི་ཚོགས་བཞི་པའི་གི་བཙག་འཐུ་གི་ནང་ལུ་ཏེ་འདེམས་ངོ་སྦེ་ཐོན་ནི་གོ་སྐབས་ཐོབ་མི་འདི་ལུ་ཏེ་ང་བཅས་མི་སེར་གྱི་ཡོངས་ལུ་ཏེ་བཅར་ནི་གི་ཐོབ་མི་དོན་ལུ་ང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་བསྟུན་མི་གི་ང་བཅས་འབྲུག་གི་སྲོག་ཤིང་ལགས་མི་དབང་མངའ་བདག་རིན་པོ་ཆེ་སྐུ་འཁོར་ཡོངས་དང་དེ་ལས་སྐྱབས་རྗེ་རྗེ་མཁན་རིན་པོ་ཆེ་ལུ་ཏེ་ཐུགས་སྨོན་གནང་སྟེ་གི་སྦེ་ཏེ་ང་བཅས་ད་རེས་ཚུན་ཚོད་ལེགས་ཤོམ་སྦེ་འགྱོ་མི་གི་མི་སྡེ་འདི་ལུ་ད་ལས་ཕར་ཡང་ཏེ་སྨོན་ལམ་དེ་སྦེ་ར་གནང་འོང་ཟེར་བའི་གི་རེ་བ་དང་བསྟུན་ཏེ་གི་སྦེ་ཏེ་ད་རེས་ང་ནཱ་མི་སེར་ཡོངས་ལུ་བཅར་མི་འདི་ལུ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ལགས། དེ་དང་བསྟུན་མི་གི་ང་བཅས་འབྲུག་ཕུན་སུམ་ཚོགས་པ་ཟེར་མི་འདི་ཏེ་ཚོགས་པ་རྙིང་ཤོས་ཅིག་ལགས། ད་རེས་འབྲུག་མི་སེར་ཡོངས་ཀྱིས་བློ་གཏད་དེ་གི་སྦེ་ཚོགས་ཁང་ནང་ལུ་བདུན་ཕྲག་ང་བཅས་དམངས་གཙོ་གི་ལམ་ལུགས་འགོ་བཙུགས་ཞིནམ་ལས་ཡང་ད་རེས་ཚུན་ཚོད་ཀྱི་བར་ན་ལུ་བློ་གཏད་དེ་གི་སྦེ་ཏེ་ཚོགས་ཁང་ནང་བཞག་མི་ཚོགས་པ་ཅིག་ང་བཅས་འབྲུག་ཕུན་སུམ་ཚོགས་པ་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་ད་རེས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་སྦེ་འདེམས་ངོ་ང་ར་གི་ཁ་ཐུག་ལས་སྦེ་ཏེ་ང་བཅས་མི་སེར་ཡོངས་ལུ་བྱེད་པར་ཡིད་སུ་འཕགས་མི་གི་བཀའ་དྲིན་བསམ་དོ་ཟེར་ཞུ་ནི་ལགས། དེ་དང་བསྟུན་མི་གི་ང་བཅས་འབྲུག་ཕུན་སུམ་ཚོགས་པ་ཟེར་མི་འདི་ལྟ་བ་དང་གཞི་རྩ་འདྲ་མཉམ་དང་དྲང་བདེན་གྱི་ཐོག་ལས་ང་བཅས་མི་སེར་ལུ་ཕྱག་ཞུ་སྟེ་གི་སྦེ་ཡུན་བརྟན་གྱི་གོང་འཕེལ་བཏང་སྟེ་གི་སྦེ་ང་བཅས་ཕུན་སུམ་ཚོགས་པའི་མི་སྡེ་བཟོ་ནི་ཟེར་བའི་གི་ལྟ་བ་ལུ་གཞི་བཞག་སྟེ་གི་སྦེ་ཏེ་ང་བཅས་ཀྱི་ལྟ་བ་འདི་གུ་ར་ལག་ལེན་འཐབ་དོ་ཟེར་ཞུ་ནི་ལགས། དེ་དང་བསྟུན་མི་གི་ང་བཅས་ད་རེས་སྤྱི་ཚོགས་བཞི་པའི་གི་ནང་ལུ་བཅའ་མར་གཏོགས་ཚུགས་མི་གི་ཏེ་གཙོ་བོ་ར་ང་བཅས་མི་སེར་གྱི་རྒྱབ་སྐྱོར་གནང་། དེ་དང་བསྟུན་མི་གི་ལོ་ངོ་15་གི་ཉམས་མྱོང་འདི་ཚུ་འབག་སྟེ་གི་སྦེ་མི་སེར་ལུ་བཀའ་དྲིན་དགའ་ཚོར་བསམ་པ་བཅའ་དོ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་ད་རེས་ང་བཅས་ལོ་ངོ་15་གི་ཉམས་མྱོང་འདི་ཚུ་གི་གྲས་ཁ་ལས་ཁས་བླངས་གསལ་བསྒྲགས་ཡིད་ཆེས་ཏོག་ཏོ་ལེ་ཤ་ཡོད་པའི་གི་ནང་འཁོད་ནང་ལས་ད་རེས་ང་གིས་གཅིག་བསྡུ་སྟེ་གི་སྦེ་འདི་ཚུ་གི་ཁེ་ཕན་ལུ་བལྟ་སྟེ་གི་སྦེ་ནཱ་ལས་མར་དུམ་གྲ་ཅིག་ཞུ་བ་ཅིན་ལགས། དང་པ་ང་བཅས་ཀྱི་ལྟ་བ་དང་གཞི་རྩ་འདི་འདྲ་མཉམ་དང་དྲང་བདེན་གྱི་ཐོག་ལས་དཔལ་འབྱོར་འདི་ཡུན་བརྟན་སྦེ་ཡར་རྒྱས་བཏང་སྟེ་གི་སྦེ་སྤྱི་ལོ་2035་གི་ནང་འཁོད་ནང་ལུ་ང་བཅས་ཀྱི་འབྲུག་པའི་གི་མི་སེར་འདི་རྒྱལ་ཁབ་གོང་འཕེལ་བཏང་སྟེ་གི་སྦེ་ཕྱུག་པའི་རྒྱལ་ཁབ་ཅིག་ལུ་བཟོ་ནི་གི་དམིགས་གཏད་བསྐྱེད་དགོཔ་འདི་གལ་ཆེ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་ཡུན་བརྟན་གྱི་གོང་འཕེལ་ཟེར་མི་འདི་ང་བཅས་མི་སེར་ཚུ་ལོ་ལྔ་གཞུང་སྐྱོང་བའི་གི་སྐབས་ལུ་རྐྱངམ་ཅིག་མེན་པར་ནཱ་ལས་ཕར་ང་བཅས་མི་སེར་ཚུ་ག་དེ་སྦེ་འགྱོ་དགོཔ་ཨིན་ན་ལམ་སྟོན་འབད་དགོཔ་འདི་གཞུང་ག་འོང་སྟེ་འབད་རུང་གལ་ཆེ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་འདི་ང་བཅས་ད་རེས་དཔལ་འབྱོར་གྱི་ནང་ལུ་སྟབས་བདེཝ་མ་བདེཝ་ཡོདཔ་ལས་བརྟེན་ཏེ་གི་སྦེ་སྐབས་ཅིག་ང་བཅས་དཔལ་འབྱོར་གྱི་ལམ་ལུགས་འདི་ཚུ་སེལ་ནི་གི་ཐབས་ལམ་ལུ་ཏེ་ཁས་བླངས་གསལ་བསྒྲགས་ལེ་ཤ་ཡོད་པའི་གི་ནང་ལས་དཔལ་འབྱོར་གྱི་ནང་འཁོད་ནང་ལུ་ང་བཅས་འབྲུག་རྒྱལ་ཁབ་འདི་ས་གོ་གིས་བསྐོར་ཏེ་ཡོད་པའི་རྒྱལ་ཁབ་ཅིག་ཨིན་པ་ལས་བརྟེན་ག་རི་ལམ་ལས་བརྟེན་ཏེ་སྡོད་དགོ་པའི་གི་རྒྱལ་ཁབ་ཅིག་ཨིན་པ་ལས་བརྟེན་གནམ་གྲུ་གི་ལམ་དང་མཚོ་ལས་བརྒྱུད་དེ་ང་བཅས་རྒྱལ་ཁབ་ནང་འོང་མ་ཚུགས་པའི་གི་གནས་སྟངས་ཡོད་པ་ལས་བརྟེན་ཏེ་གི་སྦེ་ག་རི་ལམ་འདི་གནམ་མེད་ས་མེད་ཁག་ཆེ་བའི་གི་དཔལ་འབྱོར་གྱི་མ་རྩ་ཅིག་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ཁས་བླངས་ད་ལས་ཕར་ཧེ་མ་ལམ་མཐོ་ཤོས་སྟོན་མི་འདི་ང་བཅས་འབྲུག་ཕུན་སུམ་ཚོགས་པ་གིས་མས་ལགས། ད་ལས་ཕར་ཨིན་ཏེ་ཟེར་འབད་རུང་ལམ་འདི་ཚུ་ལེགས་ཤོམ་སྦེ་ལེགས་བཅོས་འབད་དེ་གི་སྦེ་ད་རེས་ང་བཅས་རྫོང་ཁག་དང་རྫོང་ཁག་མཐུད་དེ་ཡོད་མི་གི་ལམ་འདི་ཚུ་ཉམས་བཅོས་སྦེ་ལེགས་ཤོམ་སྦེ་བཟོ། སྤྱི་འོག་ལམ་འདི་ཚུ་མ་བཏུབ་བཏུབ་སྦེ་བཙུགས་ནི་བཏང་སྟེ་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ཀྱི་ལྡོག་སྟེ་གི་དོན་ལུ་ད་རེས་གློག་མེ་འཕྲུལ་ཁང་གསུམ་གཞི་བཙུགས་འབད་ནི་གི་ཁས་བླངས་ང་བཅས་མི་སེར་ལུ་ཕུལ་དོ་ཟེར་ཞུ་ནི་ལགས། དེ་དང་བསྟུན་མི་གི་ང་བཅས་ནཱ་ལས་མར་དཔལ་འབྱོར་ཡར་སེང་བཏང་ནི་གི་ལམ་ལུགས་ལེ་ཤ་ཡོད་མི་གི་ནང་འཁོད་ནང་ལས་ཡང་ང་བཅས་གཞུང་གཡོགཔ་འདི་ཚུ་སྒྲིང་སྒྲིང་བཟོ་དགོཔ་འདི་གལ་ཆེ་ལགས། དེ་གི་དོན་ལུ་ང་བཅས་གཞུང་གཡོགཔ་ཚུ་ལུ་ལོ་རྒས་སྦེ་འགྱོ་བའི་སྒང་ལས་ཁྱིམ་སྡོད་ནི་གི་ཁྱིམ་འདི་ཚུ་ཐབས་ལམ་སྒྲིག་སྟེ་གི་སྦེ་ང་བཅས་ཕུལ་ནི་གི་ཁས་བླངས་འདི་ཚུ་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ལགས་བཀའ་དྲིན་ཆེ་ལགས། ད་དུས་ཚོད་ཁར་གསུང་གནང་མི་འདི་ལུ་ད་རུང་ཚར་གཅིག་བཀའ་དྲིན་ཆེ་ཞུ་གེ། ད་ནཱ་ལས་མར་ཀརྨ་འབྲུག་གི་ཏེ་འདེམས་ངོ་ཚུ་གི་བར་ན་གི་མས། ལགས་མི་སེར་དམངས་གཙོའི་ཚོགས་པའི་ཁ་ཐུག་ལས་ཕྱག་འཚལ་གནང་དེ་ལགས། ལགས་ལགས། ད་འབྲུག་ཕུན་སུམ་ཚོགས་པ་ལུ་ཏེ་ང་ར་གི་དྲི་བ་ཟེར་རུང་ལགས། ད་ཁོ་ར་གིས་མ་བཏུབ་བཏུབ་སྦེ་གསུང་གནང་དེ་ཞུ་ནི་ལགས། མ་པ་ང་བཅས་ཚོགས་པ་ག་ར་གི་དམིགས་ཡུལ་འདི་ཏེ་ང་བཅས་རྒྱལ་ཁབ་ཀྱི་དཔལ་འབྱོར་འདི་ཡར་རྒྱས་གཏང་ནི་གི་དམིགས་ཡུལ་ར་ཨིན་ཞུ་ནི་ལགས། ང་བཅས་རྒྱལ་ཁབ་འདི་ཅི་ལྕོགས་གང་ལྕོགས་བཟོ་ནི་གི་ཏེ་དམིགས་ཡུལ་འདི་ར་ཨིན་ཞུ། ད་ཨ་ནི་དཔལ་འབྱོར་ཡར་རྒྱས་ཀྱི་གཏང་ནི་གི་དོན་ལུ་ཏེ་ཐབས་ལམ་ཁག་ཆེ་ཤོས་འདི་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འདི་ཏེ་ང་བཅས་འཁོར་ལམ་ཚུ་མ་བཏུབ་བཏུབ་ལེགས་ཤོམ་སྦེ་ཏེ་ལེགས་བཅོས་གཏང་དགོཔ་གི་ཏེ་ལོ་རྒྱུས་གསུང་གནང་དེ་ཞུ་ནི་ལགས། ཨ་ནི་འབདཝ་ད་ཏེ་འཁོར་ལམ་འདི་གནམ་མེད་ས་མེད་གལ་ཆེ། ཨ་ནི་འབདཝ་ད་ལགས། ད་ལྡོག་ཕྱོགས་ཚོགས་པ་སྦེ་ཡང་དང་པ་དང་པ་གཞུང་ཕྱོགས་ཚོགས་པ་སྦེ་ཡང་ཞུ་ཡི། དེ་ལས་ལྡོག་ཕྱོགས་ཚོགས་པ་ཚར་གཉིས་སྦེ་ཞུཝ་ད་ང་བཅས་ལྷུན་རྩེ་རྫོང་ཁག་གི་འཁོར་ལམ་འདི་ལགས། སྒང་པོ་ལ་ལས་ཏེ་ནཱ་ལྷུན་རྩེ་རྫོང་ཁག་ཚུན་ཚོད་ཀྱི་འཁོར་ལམ་འདི་ད་ལྟོ་ཡང་ལེགས་བཅོས་འབད་མ་ཚུགས་པས། ཏེ་འདི་ཁག་ཆེཝ་ཨིནམ་བཟུམ་ཅིག་འབད་བ་ཅིན་ཏེ་ང་བཅས་ལྷུན་རྩེ་རྫོང་ཁག་ལུ་ལྡོག་ཕྱོགས་སྦེ་ཡང་ཞུ་ནུག་གཞུང་སྐྱོང་སྦེ་ཡང་ཞུ་ནུག་ཏེ་ག་ཅི་སྦེ་སྒྲུབ་མ་ཚུགསཔ་ཨིན་ན་འདི་གི་སྐོར་ལས་ཅིག་གསུང་གནང་ད་ཞུ་ནི་ལགས། ལགས་ལགས། ད་གོ་སྐབས་འདི་གནམ་མེད་ས་མེད་ལེགས་ཤོམ་ཅིག་ཐོབ་ཅི་ཟེར་ཞུ་ནི་ལགས། ད་ཅི་ཞུ་མ་ཚུགས་མི་འདི་ནཱ་ལས་མར་འཕྲོ་མཐུད་ཞུ་ནི་གོ་སྐབས་མས་ལགས། ད་རེས་ང་བཅས་འབྲུག་ཕུན་སུམ་ཚོགས་པ་གཞུང་སྐྱོང་སྦེ་སྡོད་པའི་སྐབས་སུ་ལུ་ང་བཅས་ལྷུན་རྩེ་མི་སེར་གྱི་ཐབས་ལམ་ལུ་ལྷག་པར་དུ་ང་བཅས་ཤར་ཕྱོགས་ལུང་ཕྱོགས་མི་སེར་གྱི་ཐབས་ལམ་ལུ་ལམ་འདི་ཐུང་ཀུ་བཟོ་དགོཔ་འདི་གལ་ཆེ་བས་ལགས། ད་རེས་དཔལ་འབྱོར་འདི་སྒྲིང་སྒྲིང་འགྱོ་དགོ་པ་ཅིན་ག་དེམ་ཅིག་འབད་བ་ཅིན་སྐྱེལ་འདྲེན་གྱི་གླ་ཆ་འདི་ཚུ་མར་ཕབ་དགོཔ་འདི་གལ་ཆེ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་དུས་ཚོད་འདི་ཕབ་དགོཔ་ཁག་ཆེ། ད་ནི་ཕབ་ནི་གི་ཐབས་ལམ་ལུ་ནཱ་ལས་བརྒྱུད་དེ་གིས་སྦེ་སིང་མ་ལ་ལས་བརྒྱུད་དེ་གིས་སྦེ་ཕར་རོགས་ལམ་འདི་བཏོན་ནི་གི་འཆར་གཞི་ནང་བཙུགས། ད་ལས་ཕར་ང་བཅས་མར་སྒང་གོ་ལ་གི་ལམ་འདི་ཉམས་བཅོས་འབད་མ་ཚུགས་མི་ཡང་ཨ་ནི་ལམ་འདི་གུ་རེ་བ་བསྐྱེད་དེ་སྡོད་པ་ལས་ལུས་སོ་ནུག་ལགས། ད་ནཱ་ལས་ཕར་ང་བཅས་འབྲུག་ཕུན་སུམ་ཚོགས་པ་འདི་གཞུང་སྐྱོང་གི་གོ་སྐབས་ཐོབ་ཡར་སོངམ་བཟུམ་ཅིག་འབད་བ་ཅིན་ནཱ་ལས་མར་ཨའུ་སུ་ལས་བརྒྱུད་དེ་གིས་སྦེ་མར་རྒྱལ་ཟམ་ཆུ་བཏོན་ནི་གི་ལམ་འདི་ང་བཅས་ཀྱིས་བཏོན་ནི་གི་ཁས་བླངས་ཕུལ་དོ་ལགས། འདི་དང་བསྟུན་མི་གི་ང་བཅས་སྨིན་བྱེད་དང་གཡང་རྩེ་འདི་གྲོས་བསྟུན་ལེགས་ཤོམ་སྦེ་འབད་ཚུགས་པའི་གི་ལམ་སྟོན་ཚུ་ཡོད་པ་ལས་བརྟེན་ཏེ་གིས་སྦེ་འདི་འཐུས་ནི་གི་ལམ་ང་བཅས་ནཱ་སྨིན་བྱེད་ལས་འགོ་བཙུགས་ཏེ་གིས་སྦེ་གདོང་ལ་འགོ་བཙུགས་ཏེ་ཕར་བཀྲ་ཤིས་གཡང་རྩེ་བཏོན་ནི་གི་ལམ་ཡང་ང་བཅས་ཁས་བླངས་གསལ་བསྒྲགས་ནང་ཧིང་སངས་ས་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་སྒང་གོ་ལ་གི་ལམ་ཡང་ད་རེས་ཏེ་ཞུ་ཡོད་མི་གི་གཞུང་གིས་སྦེ་ཏེ་མ་བཏུབ་བཏུབ་ད་ལས་ཕར་རྒྱ་སྐྱེད་འབད་ནི་གི་ཐབས་ལམ་འདི་ཚུ་སྒྲིག་ས་ཡང་མཇལ་ཡི་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ད་ང་བཅས་ཀྱི་འབྲུག་ཕུན་སུམ་ཚོགས་པ་གི་གཞུང་སྐྱོང་ཐོབ་ཡར་སོངམ་བཟུམ་ཅིག་འབད་བ་ཅིན་ཨ་ནི་ལམ་ཚུ་གཙོ་བཏོན་ཏེ་གིས་སྦེ་ཏེ་སྤྱི་འོག་ལམ་འདི་ཚུ་ག་ར་བཙུགས་ནང་བཏང་སྟེ་སྤྱི་འོག་སྦོམ་འདི་ཚུ་གི་ལམ་ག་ར་བཙུགས་ནང་བཏང་སྟེ་ཕུལ་ནི་གི་ཁས་བླངས་གསལ་བསྒྲགས་ཕུལ་དོ་ཟེར་ཞུ་ནི་ལགས། ལགས། འདེམས་ངོ་གཞན་མི་ཁ་ཐུག་ལས་མི་ང་ལགས། མཉམ་རུབ་ཚོགས་པའི་འདེམས་ངོ་ཁ་ཐུག་ལས། ལགས། ད་འབྲུག་ཕུན་སུམ་ཚོགས་པ་ལུ་ད་ང་བཅས་མ་པ་ཁྱོད་ར་གིས་གསུང་གནང་སྟེ་སིང་མ་ལ་གི་ལམ་འདི་ད་ལོ་རྒྱུས་ར་མ་ཐོན་གེ་ལགས། ད་མི་མང་ད་ང་བཅས་ར་གི་ནཱ་ར་གི་གངས་ལྗོངས་སྨིན་བྱེད་ཀྱི་ཏེ་མི་སེར་གྱིས་མཁྱེནམ་ད་ལྷུན་རྩེ་རྫོང་ཁག་གི་འདི་རྐྱངམ་ཅིག་གིས་མ་མཁྱེནམ་མེན། ཏེ་འབྲུག་རྒྱལ་ཁབ་ཀྱི་མི་སེར་གྱིས་ར་ཀུན་དགའ་དཔལ་འབྱོར་གངས་ལྗོངས་སྨིན་བྱེད་ཀྱི་འཐུས་མི་སྦེ་ཕྱག་ཞུ་བའི་སྐབས་ལུ་ཞུ་ཐངས་འདི་ག་དེ་སྦེ་ཨིན་ན། ཨུ་ཚུགས་ག་དེ་སྦེ་བསྐྱེདཔ་ཨིན་ན་ག་ར་གིས་མཁྱེན་ཟེར་ཞུ་དོ། ང་ལྟཝ་ད་ཀུན་དགའ་དཔལ་འབྱོར་གྱིས་ཨུ་ཚུགས་བསྐྱེད་དེ་གིས་འབད་མ་ཚུགས་པ་ཅིན་ཤུལ་ལས་ཡང་ལཱ་ཁག་བཏང་འོང་ཟེར་མི་འདི་ང་ཁས་ལེན་གེ་ལགས། ཨ་ནི་འབད་ནི་འདི་གིས་སིང་མ་ལ་གི་ལམ་གྱི་ཚབ་མ་འདི་ད་ལྟོ་ང་ར་གིས་ར་ཨུ་ཚུགས་བསྐྱེད་སྦེ་ཏེ་རོགས་རྒྱ་རི་རྒེད་འོག་གིས་ཡང་ཆ་རོགས་འབད་ཡི། ཏེ་འདི་བཟུམ་སྦེ་འབད་དེ་གིས་སྦེ་ཏེ་ད་རེས་རྒྱལ་ཟམ་ཆུ་ལས་སྦེ་ཏེ་ཨ་ནི་སྦེ་འབད་དོ། ཡུམ་ཆེན་ཚུན་ཚོད། དེ་བཟུམ་སྦེ་སྨིན་བྱེད་དང་གདོང་ལ་གི་བར་ན་ཨུ་ཚུགས་མ་བསྐྱེདཔ་མེན། དོགས་པ་ཡོད། གོ་སྐབས་ཐོབ་པ་ཅིན་ང་གིས་འབད་ནི་གི་རེ་བ་ཡོད་པ། དེ་འབདཝ་ད་ལུ་འབད་ར་མ་ཚུགས་པ་ཨིན། ལྟ་མ་ཤིང་མཁར་སྒོར་ཁང་གི་ལམ་བཟུམ་སྦེ་ད་རུང་ཡང་ལེའུ་གཉིས་པ་སྦེ་མི་ཐོན་ག་ཟེར་བའི་གི་དོགས་པ་ཡོད། ཨ་ནི་སྦེ་ཨིན། དྲི་བ་སྦེ་ཐད་ཀར་གསུང་གནང་། ཨ་ནི་ཨིན་ལགས་དྲི་བ། ཏེ་ཨ་ནི་སྦེ་འབདཝ་ད་ལུ་ཁྱོད་རའི་ཁ་ཐུག་ལས་དོགས་པ་མེད་ག་ཟེར་ལགས། ལགས་ལགས། ད་སྤྱིར་བཏང་ང་བཅས་འབྲུག་ཕུན་སུམ་ཚོགས་པ་གཞུང་གསུམ་གསོ་བའི་གི་སྐབས་ལུ་ད་རེས་དཔལ་འབྱོར་ནང་ལུ་མཐོ་ཤོས་ཡོད་མི་གི་ང་བཅས་བརྒྱ་ཆ་འབད་བ་ཅིན་བརྒྱ་ཆ་7་ཡར་སེང་འགྱོ་བའི་གི་ཚོགས་པ་འདི་ད་རེས་གཞུང་གསུམ་དང་དོ་འགྲན་འབདཝ་ད་ལུ་མཐོ་ཤོས་ཡོད་མི་འདི་ང་བཅས་འབྲུག་ཕུན་སུམ་ཚོགས་པ་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་གཞུང་དང་པོའི་གི་སྐབས་སུ་ལུ་འབྲུག་ཕུན་སུམ་ཚོགས་པ་གི་ཁས་བླངས་153ཞུ་མི་སེར་ལུ་ཕུལ་མི་ནང་ལས་151གྲུབ་ནུག་ཟེར་ཞུ་ནི་ལགས། འདི་ཡང་གཙོ་བོ་ར་ང་བཅས་མི་སེར་དང་གྲོས་བསྟུན་སྦེ་མི་སེར་གྱི་བློ་གཏད་པ་ལས་བརྟེན་ཏེ་གིས་སྦེ་གྲུབ་གྲུབཔ་ཨིན་ལགས། ད་རེས་ག་ཅི་སྨིན་བྱེད་དང་འདི་དང་བསྟུན་མི་གི་ང་བཅས་ཨའུ་སོ་ལས་བརྒྱུད་དེ་གིས་ཕར་རྒྱལ་ཟམ་ཆུ་གི་ལམ་འདི་ང་བཅས་ཁས་བླངས་གསལ་བསྒྲགས་ནང་གསལ་རི་རི་བཙུགས་ཏེ་གིས་སྦེ་ཁས་བླངས་གསལ་བསྒྲགས་འདི་ང་བཅས་ཡར་བཙག་འཐུ་ལྷན་ཚོགས་ཀྱིས་གྲུབ་སྟེ་གིས་འོང་མི་ཁས་བླངས་གསལ་བསྒྲགས་འདི་ང་བཅས་ཀྱིས་འབད་མ་ཚུགས་པའི་གི་དཔེ་མི་སྲིད་ཟེར་ཞུ་ནི་ལགས། གཙོ་བོ་ར་ང་བཅས་ཀྱིས་ཨུ་ཚུགས་བསྐྱེད་དགོཔ་འདི་གལ་ཆེ། མི་སེར་གྱི་མཐའ་དོན་སྒྲུབ་དགོཔ་འདི་གལ་ཆེ། རང་གིས་མནོ་བསམ་བཏང་སྟེ་མི་སེར་ལུ་ཕྱག་ཞུ་དགོཔ་འདི་གལ་ཆེ། ཨ་ནི་འབད་བ་ཅིན་འདི་སྒྲུབ་མ་གྲུབ་པའི་གི་དཔེ་མི་སྲིད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་འདེམས་ངོ་ད་ལོག་སྟེ་ཞུ་རུང་ཞུ་ད་ཤེས་ལགས། དྲི་བ་འདི་མི་གཅིག་གིས་གཅིག་འདྲི་དགོཔ་སྦེ་འདེམས་ངོ་གཅིག་གིས་གཅིག་འདྲི་དགོཔ་མེད་ལགས། འདེམས་ངོ་གཞན་མི་ཚུ་ཁ་ཐུག་དྲི་བ་ཡོད་པ་ཅིན་ལགས་དེ་ནང་ལུ། ལགས་སོ། ད་དྲི་བ་ག་ལས་མེདཔ་བཟུམ་ཅིག་འདུག་ལགས། ད་དྲི་བ་མེད་པ་ཅིན་དུས་ཚོད་ཨ་ཙི་འདུག་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་དྲི་བ་ཞུ་བ་ཅིན་འདི་ཞུ་དེ་མེད་ས་ནི་སྦེ་ད་ལན་གྱི་གོ་སྐབས་ཅིག་མི་ཐོབ་མས། དེ་འབདཝ་ལས་བརྟེན་ཏེ་གིས་ད་ང་ར་གི་དྲི་བ་འདི་སྐར་མ་ 2 ཀྱི་གོ་སྐབས་ཡོད་པས་ལགས། ད་ཨ་ནི་གི་དུས་ལུ་དུས་ཚོད་ལོགས་སུ་སྦེ་བཀག་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ད་ལྟོ་གི་དུས་ནང་ཞུ་གེ་ཟེར་བ་ལུ་ད་ང་བཅས་ཧ་ལམ་སྐར་ཆ་ 30 དེ་ཅིག་ལས་མ་ལུས་ལགས། ལགས། ད་ཅི་ནཱ་གིས་ང་བཅས་ཁྲུས་ཁང་གསུམ་དེ་ཅིག་ལུ་གཞི་བཙུགས་འབད་ནི་གི་ཏེ་ཁས་བླངས་ཅིག་དེ་སྦེ་གནང་སྟེ་ལགས། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ང་བཅས་ཁྲུས་ཁང་ལས་བརྟེན་པའི་གི་བུ་ལོན་གྱི་ལོ་རྒྱུས་སླབ་སླབ་ས་ར་ཡོད་པས་ལགས། ད་ལྟོ་བུ་ལོན་སྦོམ་སུ་ཟེར་བྱ་ནི། ད་ད་རུང་གསུམ་འབད་བ་ཅིན་འདི་གིས་ཏེ་ང་བཅས་ཀྱི་བུ་ལོན་འདི་བདའ་ནི་མེན་པར་ཞིནམ་ལས་ཧེང་སྐལ་མི་འགྱོ་ག་ཟེར། ཨ་ནི་ང་བཅས་མི་སེར་གྱི་དོགས་པ་ཡང་ཆགས་སྲིད་མས་པ་ལགས། ཧེ་མ་ལས་བུ་ལོན་མ་སངས་པར་ཡོད་ས་ད་རུང་ཁྲུས་ཁང་གསརཔ་གསུམ་ཕྱེ་བ་ཅིན་འདི་གིས་འདི་ལས་ཏེ་འདི་གིས་ཅིག་ཐབས་ཤེས་ཅིག་ག་དེ་སྦེ་ཡོད་ན་ཅིག་གསུང་གནང་ཟེར་ཞུ་ནི་ལགས། ལགས་ལགས། མ་པ་ང་བཅས་ཀྱིས་སླབ་ས་ལས་འདུག་པ་ལགས། ཚེ་མིན་རང་ལས་བརྟེན་ཡུན་རང་ལས་བརྟེན་མིན་རོགས་ལས་འཚོལ་སྦེ་གོང་འཕེལ་གཏང་དགོཔ་འདི་གལ་ཆེ་ཟེར། ད་རེས་ང་བཅས་བུ་ལོན་གྱི་ཐད་ཁར་ལྷོདཔ་ད་ལུ་གློག་མེ་དང་གློག་མེ་མེན་མི་གི་བུ་ལོན་འདུག་ལགས། ཏེ་ཚ་གྱང་འདི་ལང་དགོཔ་འདི་གལ་ཆེ། རྣམ་རྟོག་ཟ་དགོཔ་འདི་གལ་མི་ཆེ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་གློག་མེ་ 20 ལས་བརྟེན་ཏེ་གིས་སྦེ་ཏེ་གློག་མེ་མེ་ག་ཝཊ་འབད་བ་ཅིན་ 10000 དེ་ཅིག་བཏོན་ནི་གི་ཐབས་ལམ་འདི་ཚུ་སྒྲིག་ནུག་ལགས། ད་རེས་སྤྱིར་བཏང་ང་བཅས་གཞུང་གསུམ་སོང་བའི་སྒང་ལས་གློག་མེ་གི་ལས་འགུལ་ལྔ་གྲུབ་ནུག་ཟེར་ཞུ་ནི་ལགས། ད་ལྟོ་ལ་ལུ་གྲུབ་པའི་སྒང་འདུག། དེ་སྦེ་གྲུབ་པའི་སྒང་ལས་ 3184 མེ་ག་ཝཊ་འདི་ང་བཅས་བཏོན་ཚུགས་པས་ལགས། ད་རེས་ 10000 བཏོན་མི་ཚུགས་པས། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་གོ་སྐབས་ཡོད་པའི་གི་སྐབས་སུ་ལུ་ 20 འདི་ལག་ལེན་འཐབ་སྟེ་གིས་སྦེ་ང་བཅས་བུ་ལོན་འདི་ལེན་ཏེ་ཏེ་གློག་མེ་འདི་བཙུགས་ཞིནམ་ལས་ཏེ་ང་བཅས་ཀྱི་རྒྱལ་ཁབ་འདི་གོམ་དུ་སྤོ་དགོ་པའི་གི་གནས་སྟངས་འདི་ཁག་ཆེ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་བུ་ལོན་ཞུཝ་ད་ལུ་ཐབས་ལམ་སྒྲིག་སྟེ་གིས་སྦེ་ཏེ་ང་བཅས་དགོ་ས་གི་ས་གོ་ནང་ལུ་རྒྱལ་ཁབ་ལུ་ཕན་ཐོགས་ས་གི་ས་གོ་ནང་བཙུགས་དགོཔ་འདི་གལ་ཆེ་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ད་ག་ར་གིས་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་ཏེ་དུས་ཚོད་ཁར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཨ་ནི་འབདཝ་ད་ང་བཅས་ད་འདེམས་ངོ་བཞི་པ་གི་ཁ་ཐུག་ལས་ད་རང་གི་ད་ཚོགས་པ་གི་ལྟ་བ་དང་གཞི་རྩ་གུ་ལུ་ཏེ་གསལ་བཤད་ཕུལ་ཏེ་དྲི་བ་དྲིས་ལན་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ད་ནཱ་ལས་མར་ང་བཅས་འདེམས་ངོ་ལྔ་པ་འདི་ཏེ་མི་སེར་དམངས་གཙོ་ཚོགས་པའི་འདེམས་ངོ་ཨིན་མས། མི་སེར་དམངས་གཙོ་ཚོགས་པའི་འདེམས་ངོ་གི་ཁ་ཐུག་ལས་ཏེ་སྐར་མ་ 4 གི་ཏེ་གསལ་བཤད་ཀྱི་ལས་རིམ་འདི་ཕུལ་གནང་ཟེར་ཞུ་ནི་ལགས། ལགས་སོ་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ད་རིས་ང་བཅས་ལྷུན་རྩེ་རྫོང་ཁག་ནང་ཏེ་སྒང་ཟུར་སྨན་སྦྱིས་འདེམས་ཁོངས་ཀྱི་འདེམས་ངོ་ལྔ་གི་བར་ན་རྩོད་བསྡུར་གཟིགས་པ་དང་གསན་པར་བྱོན་མི་ག་ར་ལུ་ཏེ་ལོག་སྟེ་ར་སྐུ་གཟུགས་བཟང་པོ་ཞུ་གེ་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་འདི་ག་ར་གིས་མ་མཁྱེནམ་འདི་མེད་ཞུ་ནི་ལགས། ཏེ་མི་སེར་དམངས་གཙོ་ཚོགས་པ་འདི་ཡང་ཏེ་འབྲུག་ཕུན་སུམ་ཚོགས་པ་བཟུམ་སྦེ་ར་ཏེ་དམངས་གཙོ་ཚོགས་པ་རྙིངམ་ཅིག་ཨིན་ཞུ་ནི་ལགས། དེ་ནང་ལས་ཡང་ཏེ་མི་སེར་དམངས་གཙོ་ཚོགས་པ་འདི་གྲུབ་འབྲས་ཅན་གྱི་ཤུགས་ཆ་སྦོམ་སྦེ་ཡོད་པའི་གི་ཏེ་སྲིད་ཚོགས་ཅིག་ཨིན་ཞུ་ནི་ལགས། འདི་ང་གིས་གསལ་རི་རི་སྦེ་ནཱ་བུ་ལུ་ཏེ་ཁུངས་དང་སྦྲགས་ཏེ་ཞུ་མི་དགོ། ནཱ་བུ་གིས་མཁྱེན་ཞུ་ནི་ལགས། ད་ཕྲང་ཕྲང་ར་ང་བཅས་མི་སེར་དམངས་གཙོ་ཚོགས་པ་གིས་ 2023 དང་ 23 ལས་གལ་སྲིད་ག་དེམ་ཅིག་སྦེ་ཏེ་ང་བཅས་མི་སེར་དམངས་གཙོ་ཚོགས་པ་གིས་གཞུང་སྐྱོང་ནི་གི་གོ་སྐབས་རེ་ཐོབ་པ་ཅིན་ང་བཅས་ཁས་བླངས་གསལ་བསྒྲགས་ག་ཅི་ར་ཡོདཔ་ཨིན་ན། མ་གཞི་ལེ་ཤ་ར་ཏེ་ཁ་ཙ་ང་བཅས་སྲིད་འཛིན་ཚུ་གི་བར་ན་རྩོད་བསྡུར་གནངམ་ད་ཏེ་གསུང་དེ་ག་ར་གིས་གསན་གསནམ་ཨིན་རུང་རྒྱལ་ཡོངས་ནང་ག་ཅི་ཡོདཔ་ཨིན་ན། དམིགས་བསལ་དུ་ང་བཅས་སྒང་ཟུར་སྨན་སྦྱིས་ཀྱི་འདེམས་ཁོངས་ནང་ག་ཅི་ཡོདཔ་ཨིན་ན་ང་ར་གིས་ཞུ་གེ་ཞུ་ནི་ལགས། དང་པ་དང་པ་ར་རྒྱལ་ཡོངས་ནང་ལགས། ང་ཨིན་ནི་འདི་རྒྱལ་ཡོངས་ནང་ཨིན། དེ་འབདཝ་ད་ང་བཅས་ལྷུན་རྩེ་རྫོང་ཁག་དང་དེ་ལས་སྒང་ཟུར་སྨན་སྦྱིས་ལུ་ཕན་པའི་ཏེ་ཁས་བླངས་ཅིག་འདི་ང་བཅས་དཔལ་འབྱོར་ཕན་ཐབས་ཀྱི་མ་དངུལ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་འབད་བ་ཅིན་སྔོན་མ་འབད་རུང་ཏེ་ཐེར་འབུམ་ལྔ་ཐེར་འབུམ་ལྔ་སྦེ་ང་བཅས་ཀྱིས་གཞི་བཙུགས་འབད་འབད་མ་བཏུབ་བཏུབ་སྦེ་ཕྱག་ཞུ་ཡི། ཨིན་རུང་ཏེ་དུས་ཅི་འབདཝ་ད་ང་བཅས་ཀྱིས་ད་ཐེར་འབུམ་ 10 སྦེ་ད་ཅི་ད་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གི་ཁ་ཐུག་ལས་ང་ར་གི་དྲི་བ་འདི་ཏེ་ 50 སྦེ་འབད་ནི་སྦེ་འབད་འབདཝ་ཨིན། ཐེར་འབུམ་དེ་འབདཝ་ད་ཨ་ཙི་བཟོ་སྦེ་ཏེ་ 500 སྦེ་ཡར་སོང་ནུག། དེ་ལུ་དགོངསམ་མ་ཁྲེལ། ལོག་སྟེ་ར་ཏེ་ང་བཅས་ར་གི་ཏེ་ལྷན་ཐབས་མ་དངུལ་འདི་དཔལ་འབྱོར་ལྷན་ཐབས་མ་དངུལ་འདི་གཞི་བཙུགས་འབདཝ་ད་ཨིན་ནི་འདི་རྒྱལ་ཡོངས་ཀྱི་ཨིན་ལགས། དེ་འབདཝ་ད་ང་བཅས་རྫོང་ཁག་ 20 ནང་ཕན་ཐོགས་པའི་ཁས་བླངས་ཏེ་ང་བཅས་ཀྱི་ཐེར་འབུམ་ 10 ཨིན་ཞུ་ནི་ལགས། ང་བཅས་གཞུང་སྐྱོང་འགོ་དང་པ་ཐོབ་ཅི་གོ་སྐབས་ཐོབ་པ་ཅིན་ཏེ་ཐེར་འབུམ་ 10 འདི་ང་བཅས་ཀྱིས་ཐེ་རི་བ་རི་སྦེ་ཏེ་ལེན་ནི་གི་ཏེ་དཔའ་བཅམ་སྟེ་ཡོད་ཞུ་ནི་ལགས། ད་གཉིས་པ་ད་ང་བཅས་དཔལ་འབྱོར་གྱི་ཕན་ཐབས་ད་རུང་ལགས། ཏེ་ང་བཅས་སྒང་ཟུར་སྨན་སྦྱིས་ནང་འབད་བ་ཅིན་ལྷུན་རྩེ་རྫོང་ཁག་ནང་འབད་བ་ཅིན་ད་འཁོར་ལམ་འདི་མེད་ཐབས་མེདཔ་ཅིག་ཨིན་མས་ཟེར་ག་ར་གིས་གསུངས་གནང་དེས་ལགས། ད་འདི་གི་དོན་ལུ་ང་བཅས་ད་སིང་མ་ལ་དང་དེ་ལས་རྒྱལ་ཟམ་ཆུ་ སིང་མ་ལ་འདི་ང་བཅས་ཀྱིས་འབད་ར་མ་ཚུགས་པས་ཞུ་ནི་ལགས། ཤིང་མཁར་དང་ང་བཅས་གོར་སྒང་གི་བར་ན་གི་ལམ་འདི། ཏེ་རྒྱལ་ཟམ་ཆུ་ཡང་ང་བཅས་ཀྱིས་མི་སེར་དམངས་གཙོ་ཚོགས་པའི་ཁས་བླངས་ཡང་ཨ་ནཱ་ཡང་ཚུད་དེ་ཡོད། ཨིན་དེ་འབད་རུང་ད་ལྟོ་ཁག་ཆེཝ་འདི་ང་བཅས་གངས་གོ་ལ་ལས་ལྷུན་རྩེ་ཚུན་ཚོད་འདི་ང་བཅས་ཀྱིས་མ་བཏུབ་བཏུབ་སྦེ་ང་བཅས་ཀྱིས་ལམ་རྒྱ་སྐྱེད་འབད་ཞིནམ་ལས་ཏེ་ང་བཅས་ཀྱིས་གཙོ་བོ་བཏོན་ནི་ཨིན་ཞུ་ནི་ལགས། སྔོན་མ་ང་བཅས་2018ནང་ཡང་མི་སེར་དམངས་གཙོ་ཚོགས་པ་གིས་དཔའ་བཅམ་ཅིག་ལགས། ལམ་གཡས་དང་གཡོན་ལས་ཕར་ཤིང་ཚུ་བརྡབ་སྦེ་འགོ་ནི་བཙུགས་ནི་འབདཝ་ད་ར་བཙག་འཐུ་རན་སྦེ་ཏེ་མི་སེར་དམངས་གཙོ་ཕམ་སོངམ་ལས་ཏེ་ལོ་ལྔ་གི་དེ་ཅིག་ཏེ་ལམ་བཏོན་མ་ཚུགས་པར་ད་ལྟོ་ཨ་ནི་སྦེ་ཡོད་ཟེར་མི་སེར་ཚུ་ལུ་གནམ་མེད་ས་མེད་དཀའ་སྡུག་ཕོག་སྟེ་ཡོད་ཞུ་ནི་ལགས། དེ་ལས་ང་བཅས་གངས་ལྗོངས་མི་རྒྱུད་ལུ་ཕན་པའི་གི་ཏེ་ལས་སྣ་ཅིག་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཁས་བླངས་ག་ཅི་ཡོདཔ་སྨོ་ཟེར་བ་ཅིན་ཁོ་མ་ཆུ་གི་ཏེ་མི་ནི་ཧའི་ཌལ་པྲོ་ཇེཀཊ་འདི་ང་བཅས་ཀྱིས་འགོ་བཙུགས་ནི་ཨིན་ཟེར་ལགས། མི་ནི་ཧའི་ཌལ་པྲོ་ཇེཀཊ། གཞན་ཆུང་ཀུ་ཆུང་ཀུ་ལེ་ཤ་ར་ཡོད། ཏེ་མར་ང་བཅས་མོང་སྒར་རྫོང་ཁག་དང་དེ་ལས་ང་བཅས་ལྷུན་རྩེ་རྫོང་ཁག་ལུ་ཕན་པའི་ཏེ་རྡོ་རྗེ་ལུང་རྒྱུད་ཡང་ང་བཅས་ཀྱིས་འགོ་བཙུགས་ནི། དེའི་ནང་དེ་ཉིད་ལས་མི་སེར་དམངས་གཙོ་ཚོགས་པའི་གི་ང་བཅས་ལྷུན་རྩེ་རྫོང་ཁག་གངས་ལྗོངས་མི་རྒྱུད་ལུ་ཕན་པའི་ཁོ་མ་ཆུ་གི་ཏེ་གློག་མེ་ལས་འགུལ་ཆུང་བ་འདི་ང་བཅས་ཐད་རི་བ་རི་སྦེ་ར་འགོ་བཙུགས་ནི་ཨིན་ཞུ་ནི་ལགས། དེ་ལས་ཅིག་མི་སེར་དམངས་ལུ་ཕན་པའི་གི་ལགས། ད་ཅི་རོགས་ཏེ་བྷུ་ཊཱན་རྟེན་འབྲེལ་ཚོགས་པའི་ཁ་ཐུག་ལས་ཡང་ཏེ་ཨ་ནི་ཁས་བླངས་གསུངས་གནང་དེ་ལགས། ཏེ་ང་བཅས་ཁ་ཐུག་ལས་ཡང་མི་སེར་ལུ་ཕན་པས་ཟེར་ལགས། ང་བཅས་ཚེ་སྲོག་ཉེན་བཅོལ་འདི་300,000ལས་འབུམ་ 150སྦེ་ཏེ་ཕུལ་ནི་སྦེ་ཁས་བླངས་ཡོད་ཞུ་དོ་ལགས། ལགས་ལགས་བཀའ་དྲིན་ཆེ་ལགས། ད་ག་ར་གིས་དུས་ཚོད་འདི་ཐུགས་ཁར་བསྣམས་ཏེ་གིས་སྦེ་ཏེ་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ད་ནཱ་ལས་མར་སྐར་མ་6གི་རིང་ལུ་ཏེ་འདེམས་ངོ་ཚུ་གི་བར་ན་གི་དྲི་ལན་གྱི་ལས་རིམ་འདི་ཨིན་ཞུ་ནི་ལགས། ད་ལྟོ་འདེམས་ངོ་ཕྱག་སེང་མི་ག་ཡང་མ་ཐོན་ལགས། ག་ར་ལགས་ནཱ་མཉམ་རུབ་ཚོགས་པའི་ཁ་ཐུག་ལས་ལགས། ལགས། ད་མ་པ་སྤྱིར་བཏང་གི་སྦེ་ཞུ་གེ་ལགས། ད་ལྷུན་རྩེ་རྫོང་ཁག་ཟེར་རུང་ཡང་འདྲ་རྒྱལ་ཡོངས་ཀྱི་ཟེར་རུང་ཡང་འདྲ་ཏེ་ད་ཁྱོད་ར་གི་དཔལ་འབྱོར་གྱི་གནས་སྟངས་འདི་ང་བཅས་འབྲུག་མཉམ་རུབ་ཚོགས་པ་གཞུང་སྐྱོང་བའི་སྐབས་ལུ་ཏེ་ཉམས་ཏེ་མེདཔ་བཏང་ཡི་ཟེར་མི་ཅིག་དར་ཆ་སྦོམ་སྦེ་ར་འགྱོ་དེས་ཟེར། ང་བཅས་ཀྱིས་འབད་བ་ཅིན་ཏེ་ཐོབ་པའི་ཞུ་གེ། ཏེ་དམངས་གཙོ་ཚོགས་པ་གཞུང་དགོངསམ་ཞུ་བའི་སྐབས་ལུ་དཔལ་འབྱོར་གྱི་གནས་ཚད་འདི་ག་ཏེ་སྡོད་ནུག་ཟེར་བ་ཅིན་GDP་growth ལགས། ཚག་4 དང་ཏེ་ཨ་ནི་4.63སྡོད་ནུག། 4.63ལགས། ང་བཅས་ད་ལྟོ་དགོངསམ་ཞུ་བའི་སྐབས་ལུ་ག་དེམ་ཅིག་ནང་དགོངསམ་ཞུ་ཡི་གོ་ཟེར་བ་ཅིན་ཏེ་ཚག་5 དང་བརྒྱ་ཆ་ལས་5.21། 5.21ལགས། ཨ་ནི་ནང་དགོངསམ་ཞུ་ཡི་ཟེར། ཏེ་འཛམ་གླིང་གི་གནས་སྟངས་འདི་སྟབས་མ་བདེཝ་སྦོམ་སྦེ་ཡོད། ཨ་ནཱ་ལས་ད་རུང་ཡང་དྲག་ཤོས་སྦེ་ད་ལྟོ་མ་ཧཱཏྨ་གཱན་དྷི་གིས་སླབ་ཨིན་མས། གསུངས་ནུག་ལགས། ང་རྐངམ་སྟོངམ་སྦེ་ཏེ་རྐངམ་ཅ་པལ་ཅིག་ར་མེད་པར་སྦེ་མེད་པའི་གི་ཏེ་སྐད་རྐྱབ་ཅི་ཟེར། ལྟ་མ་དུམ་གྲ་ཅིག་ཕར་འགྱོ་སྟེ་ང་ལུ་མི་འདི་རྐངམ་ར་མེད་པ་ཅིག་འགྱོ་དེས་ཟེར། ཨ་ནི་བཟུམ་སྦེ་རང་འབྲུག་རྒྱལ་ཁབ་འདི་དཔལ་འབྱོར་གནམ་མེད་ས་མེད་མེདཔ་ཡར་སོ་ཡི་ཟེར་སྐད་རྐྱབ་ཨིན་པས། ང་བཅས་ཀྱིས་འབད་བ་ཅིན་ང་བཅས་བ་ངནམ་སྦེ་ཕྱིའི་རྒྱལ་ཁབ་ལུ་ཏེ་དཀའ་ངལ་དང་གདོང་ལེན་ཨ་ནི་སྦེ་བྱུངམ་མས། ཏེ་ད་ལྟོ་ང་གིས་བརྒྱ་ཆ་དེ་སྦེ་བཀོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་འདི་ཁྱེད་དགོངསམ་ཞུ་བ་འདི་ང་བཅས་མཐོ་སྦེ་འདུག། ཏེ་ག་དེ་སྦེ་ང་བཅས་དཔལ་འབྱོར་གྱི་གནས་སྟངས་འདི་མེདཔ་བཏང་ད་པས་ན་ཟེར་ལགས། ལགས་ལགས། དྲི་བ་བཀོད་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ། ད་ཨ་ནི་དྲི་བ་འདི་ང་བཅས་ག་ར་ལུ་ཁག་ཆེ་ཏོག་ཏོ་གི་དྲི་བ་ཅིག་ཨིན་མས་ཞུ་ནི་ལགས། མ་གཞི་སྤྱི་ཚོགས་ག་གིས་ར་འབད་རུང་ཏེ་དཔལ་འབྱོར་འདི་ང་བཅས་འབྲུག་རྒྱལ་ཁབ་ཀྱི་དཔལ་འབྱོར་འདི་ཉམས་ཡར་སོ་ནུག་ཟེར་ཏེ་གསུང་གྲོས་གནང་སྟེ་ཞུ་ནི་ལགས། ཨིན་དེ་འབད་རུང་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ཏེ་ཁ་གཏང་འདི་ལགས། ཏེ་འབྲུག་མཉམ་རུབ་ཚོགས་པ་གིས་མེདཔ་བཏང་བཏངམ་ཨིན་ཟེར་ང་གིས་ཞུ་ས་མ་བརྗེད་ཞུ་ནི་ལགས། ད་ང་བཅས་དཔལ་འབྱོར་དཔལ་འབྱོར་ཟེར་བ་ག་ལས་ང་བཅས་ག་ཅི་མནོ་བསམ་བཏངམ་སྨོ་ལགས། དབུལ་ཕོངས་ཀྱི་དཀའ་ངལ་ལས་མེན། དབུལ་ཕོངས་ཀྱི་དཀའ་ངལ་གཙོ་བོ་རང་དབུལ་ཕོངས་ཀྱི་དཀའ་ངལ་ལགས། མི་སེར་ཚུ་ད་རིས་ཡོད་ནངས་པ་ལྟ་མ་ཕྱི་རུ་བཟའ་ནི་མེད། ནངས་པ་བཟའ་ནི་མེད་པའི་དཀའ་སྡུག་སྦེ་སྡོད་མི་ང་བཅས་ད་ལྟོ་ཐོ་ནང་འབད་བ་ཅིན་ག་དེམ་ཅིག་འདུག་ཟེར་ན་80000ལྷག་ཙམ་ཅིག་འདུག་ཞུ་ནི་ལགས། ཨ་ནི་འདི་ང་བཅས་ལགས་དབུལ་ཕོངས་ཀྱི་དཀའ་ངལ་འདི་ཡར་དྲག་བཏང་ནི་གི་དོན་ལུ་ང་བཅས་གཞུང་ག་ཨིན་རུང་ཐབས་ལམ་མ་བཏུབ་བཏུབ་སྦེ་སྒྲིག་དགོ་ལགས། ཨ་ནི་འབདཝ་ད་གཅིག་གཅིག་ལུ་ཁ་བཏང་སྦེ་ལགས། གཅིག་གིས་མེདཔ་བཏང་ནུག་ལོ། གཅིག་གིས་ཡར་དྲག་རུ་བཏང་ནུག་ཟེར་མེན་པར་ཐབས་ཤེས་མ་འདྲཝ་མ་འདྲཝ་སྟོན་ཞིནམ་ལས་ཏེ་ང་བཅས་ར་གཅིག་གཅིག་གིས་ཐབས་ལམ་སྟོན་སྦེ་ཏེ་ང་བཅས་དབུལ་ཕོངས་ནང་ཡོད་མི་མི་སེར་ཆ་ཁྱབ་ཏེ་ལེགས་ཤོམ་སྦེ་ཏེ་ང་བཅས་ཀྱིས་ཏེ་ཐབས་ལམ་ཅིག་སྟོན་ཞིནམ་ལས་ལས་སྣ་ཅིག་སྟོན་ཞིནམ་ལས་ཏེ་ཁོང་ཚུ་ཡར་དྲག་བཏང་དགོཔ་འདི་གནམ་མེད་ས་མེད་གལ་ཆེ་ཞུ་ནི་ལགས། ད་ང་རའི་ རང་རྟེན་འབྲེལ་གྱི་ཁ་ཐུག་དྲི་བ་ཅིག་ཡོད་ལགས། བཀའ་དྲིན་ཆེ་ལགས། ང་བཅས་ར་མི་མང་གི་གདོང་ཁ་ལུ་དར་ཁྱབ་ཅིག་ག་དེ་སྦེ་ཡར་སོ་ནུག་ཟེར་བ་ཅིན་ཏེ་སྔོན་མ་གཞུང་སྐྱོང་བའི་སྐབས་སུ་ལུ་མི་སེར་དམངས་གཙོ་ཚོགས་པ་གི་ཧོངས་ལས་མི་མང་གི་བུ་ལོན་འདི་འདྲཝ་ཅིག་འབད་བ་ཅིན་ཏེ་མར་ཕབ་ཅི་ཟེར་ཐེར་འབུམ་གསུམ་དེ་ཅིག་མར་ཕབ་ཅི་ཟེར་བའི་གི་ཏེ་ལོ་རྒྱུས་ནང་ག་ད་དར་ཁྱབ་འགྱོ་སྟེ་འདུག་པ་ལགས། ད་ག་ར་གིས་གསན་གསནམ་འོང་ཟེར་ཞུ་ནི། ད་མི་མང་གི་བུ་ལོན་གྱི་ཐད་ཁར་ལྷོདཔ་ད་ལུ་ང་བཅས་ར་ Central Government Debt ཟེར་ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་ལེན་མི་གི་བུ་ལོན་ཅིག་ཡོད་ལགས། ཏེ་དེ་དང་འདྲཝ་སྦེ་ཀོར་པོ་རེཊ་ཌེཊ་ཟེར་ང་བཅས་ར་ལས་འཛིན་འདི་ཚུ་གི་ཧོང་ཏོ་ལས་DHI ནང་ཡོད་མི་གི་ལས་འཛིན་འདི་ཚུ་ State Owned Enterprise གཞུང་ལས་གཞུང་གི་དབང་མི་གི་ལས་འཛིན་འདི་ཚུ་གིས་ལེན་མི་གི་ཏེ་བུ་ལོན་ཅིག་ཡོད་ཟེར་ཞུ་ནི། ཏེ་དེ་དང་འདྲཝ་སྦེ་ང་བཅས་ར་བ་ཇེ་ཊ་རི་ཌེཊ་ཟེར་གཞུང་གིས་ལེན་མི་གི་བུ་ལོན་ཅིག་ཡོད་ཟེར་ཞུ་ནི། ད་ཨ་ནི་གསུམ་ནང་ལས་བུ་ལོན་འདི་ག་འདི་མར་ཕབ་སྟེ་གི་སྦེ་མི་སེར་དམངས་གཙོ་ཚོགས་པ་གིས་ཏེ་འདི་གི་ངོས་ལེན་འདི་ག་དེ་སྦེ་ལེནམ་ཨིན་ན་ཟེར་བའི་གི་ཏེ་དོགས་པ་ཅིག་ཨིན་ཟེར་ཞུ་ནི། ལགས་ལགས། ད་དཔལ་འབྱོར་ཟེར་བའི་སྒང་ལས་ཅིག་ང་བཅས་མི་མང་གི་བུ་ལོན་ཡང་ཁག་ཆེ་ཞུ་ནི་ལགས། ཏེ་དཔལ་འབྱོར་འདི་ཡར་རྒྱས་གཏང་ནི་གི་དོན་ལུ་བུ་ལོན་ལེན་མ་དགོཔ་ཨིན་ན་ཟེར་བ་ཅིན་ཏེ་ང་བཅས་ཐབས་ཤེས་གནས་སྐབས་ཀྱི་སྒོ་ལས་བུ་ལོན་ལེན་དགོ་ཞུ་ནི་ལགས། ཨིན་དེ་འབད་རུང་ནཱ་གི་དྲི་བ་གི་ལན་ཐད་ཀར་དུ་འབད་བ་ཅིན་ཨིན་ལགས། ང་བཅས་མི་སེར་དམངས་གཙོ་ཚོགས་པ་ཏེ་གཞུང་སྐྱོང་པའི་སྐབས་ལུ་གཞུང་སྐྱོང་ནི་གི་དོན་ལུ་གནམ་ལོ་2013ལུ་ལེནམ་ད་འབྲུག་ཕུན་སུམ་ཚོགས་གླིང་ལས་རྩིས་ལེནམ་ད་ཏེ་བུ་ལོན་འདི་ག་དེམ་ཅིག་སྡོད་ནུག་ཟེར་བ་ཅིན་ཏེ་ང་བཅས་གློག་མེ་མེན་པའི་བུ་ལོན་མས་ལགས། གློག་མེ་མེན་པའི་གི་བུ་ལོན་འདི་ཐེར་འབུམ་41དེ་ཅིག་སྡོད་ནུག་ཞུ་ནི་ལགས། ཏེ་མི་སེར་དམངས་གཙོ་ཚོགས་པ་གཞུང་གྲོལ་བའི་སྒང་ལས་གནམ་ལོ་2018ནང་ང་བཅས་ཀྱིས་མཉམ་རུབ་ཚོགས་པ་ལུ་རྩིས་སྤྲོདཔ་ད་བུ་ལོན་འདི་ཐེར་འབུམ་37སྦེ་རྩིས་སྤྲོད་བཏང་ནུག་ཞུ་ནི་ལགས། ཏེ་ད་རིས་འབདཝ་ད་ལས་ང་བཅས་ག་ར་གིས་མཁྱེན་ལགས། ང་གིས་མི་ཞུ། གནས་ཚུལ་འདི་ག་དེམ་ཅིག་ཡར་སོང་ད། དེ་འབདཝ་ད་ད་ཨ་ནི་འདི་མང་ཤོས་ར་ཏེ་ག་ཏེ་ནང་ལས་ལེན་ནུག་ཟེར་བ་ཅིན་ཏེ་ང་བཅས་ནཱ་གི་དྲི་བ་གི་ལན་སྦེ་ཐད་ཀར་དུ་སྦེ་ཞུ་བ་ཅིན་ཏེ་ང་བཅས་ཨ་ནི་གོ་ཝར་མེནཊ་གི་ཌེཊ་སྦེ་ར་ང་བཅས་གཞུང་གི་ཏེ་ནང་ལས་བ་ཇེ་ཊ་རི་ཌེཊ་མེན་པར་ལགས། ཏེ་ང་བཅས་ག་ཅི་ལོ་ལགས། གསར་སྒྲུབ་འབད་ནི་གི་དོན་ལུ་ཏེ་ང་བཅས་ཏེ་རྒྱལ་ཁབ་གོང་འཕེལ་གྱི་དོན་ལུ་གསར་སྒྲུབ་ཀྱི་དོན་ལུ་བ་ཇེ་ཊ་རི་ཌེཊ་ཟེར་ཞུ་རུང་བཏུབ་པས་ལགས། ང་བལྟཝ་ད་བ་ཇེ་ཊ་རི་ཌེཊ་སྦེ་ཞུ་རུང་མ་བཏུབ་ཅིག་མིན་འདུག་ཞུ་ནི་ཨིན་ལགས། ལགས། མཐུན་སྒྲིལ་གྱི་ད་ཅི་ལས་ད་ཕྱག་སེང་དེ་ལགས་ད། ལགས། ཅིག་ང་བཅས་ 30སྦེ་གསུངས་ན་ལགས། ད་སྐར་མ་1ར་ཨིན་མས་ལགས། ལགས། ཅིག་ང་བཅས་ནཱ་ཁས་བླངས་གསལ་བསྒྲགས་འབད་མི་གིས་ཏེ་གནམ་མེད་ས་མེད་ཟེར་ནི་མི་འོང་། དེ་དང་བསྟུན་ཏེ་སྦེ་གིས་ཏེ་ང་བཅས་ཚོགས་རྒྱན་བཙུགས་མི་འདི་ཚུ་གིས་ཡང་ཏེ་ཟེར་ནི་མེདཔ་ཅིག་སྦེ་ཟེར་དགོ་ཟེར་ཞུ་ནི་ལགས། ད་མི་སེར་དམངས་གཙོ་ཚོགས་པ་གིས་ཁོ་མ་ལུ་ཏེ་ང་བཅས་གློག་མེ་གི་འཕྲུལ་ཁང་བཙུགས་ནི་ཟེར་བའི་སྒང་ལས་ང་གནམ་མེད་ས་མེད་རྣམ་རྟོག་ཟ་ཡི་ཟེར་ཞུ་ནི་ལགས། ཁོ་མ་ལས་ང་ཨིན་ལགས། ང་བཅས་ཁོ་མ་གི་ཆུ་འདི་ཧེ་མ་ལས་ར་ཏེ་ད་གློག་མེ་ལས་ཁུངས་ཅིག་བཙུགས་དགོ་པས་ཟེར་ཞིབ་དཔྱད་འབད་བར་འོངམ་ད་ལུ་ཁོ་མ་གི་ཆུ་འདི་ཏེ་མ་བཏུབ་པའི་གི་གློག་མེ་ལས་འཛིན་བཙུགས་ནི་འདི་མ་བཏུབ་པའི་གི་ཐོན་པ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་བཙུགས་མ་ཚུགས་ཟེར་ཞུ་ནི། ཨ་ནི་འབད་ནི་འདི་གིས་དམངས་གཙོ་ཚོགས་པ་གིས་ཏེ་འདི་ནང་ལུ་ཏེ་ཞིབ་དཔྱད་དང་དབྱེ་ཞིབ་ལྟ་མ་འབྲུག་མཉམ་རུབ་ཚོགས་པ་གི་ཕི་རི་ཝའི་ཝའི་དང་ཏེ་གསུང་བྱོན་གྱི་ཧོངས་ལས་མི་འོང་ག་ཟེར་མི་ང་དོགས་པ་ཆ་ཅི་ཟེར་ཞུ་ནི་ལགས། ལགས་ལགས། སྐར་ཆ་10ཐམ་དེ་ཅིག་འདུག་ལགས། ལགས་ལགས། ནཱ་གི་དོགས་པ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་དོགས་པ་ཅིག་མས། འདི་ལགས། དོགས་པ་འདི་ཚར་སོང་དགོངསམ་མ་ཁྲེལ་ལགས། ད་དགོངསམ་མ་ཁྲེལ། ད་འདི་ཚར་སོང་། ད་འདི་ལོག་ཤུལ་ལས་ད་ང་བཅས་ཀྱི་མི་མང་གི་བསྐུལ་བསྒྲགས་ང་བཅས་ར་ཨ་ནི་བཟུམ་འབད་བའི་སྐབས་ལུ་ད་འདི་གི་ལན་འདི་གསུང་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ནཱ་ལས་མར་ད་དྲི་བ་བཀོད་ནི་གི་གོ་སྐབས་འདི་ང་ར་ལུ་ཨིན་པས་ཞུ་ནི། ད་ངེ་གི་སྐར་མ་2ཀྱི་གོ་སྐབས་འདི་ང་ལེན་གེ་ལགས། ལགས། ད་མི་སེར་དམངས་གཙོ་ཚོགས་པ་གིས་ད་ང་བཅས་ར་དཔལ་འབྱོར་ལྷན་ཐབས་ཀྱི་མ་དངུལ་ཏེ་ཧེ་མ་འབད་བ་ཅིན་ཐེར་འབུམ་5གི་ལོ་རྒྱུས་སྦེ་དེ་སྦེ་གསུངམ་མས། ད་འདི་ལོག་ཐབས་འབད་ཞིནམ་ལས་ག་དེམ་ཅིག་སྦེ་གཞུང་སྐྱོང་གི་གོ་སྐབས་ཐོབ་པ་ཅིན་ཐེར་འབུམ་10ཐམ་ཨིན་ཟེར། ད་ཧེ་མ་ཡང་འདི་ང་བཅས་ར་དཔལ་འབྱོར་ལྷན་ཐབས་ཀྱི་ཞོར་ལས་སྦེ་འདི་ནང་ལུ་སྟབས་བདེཝ་མ་བདེཝ་གི་ལོ་རྒྱུས་མ་པ་མི་སེར་ལུ་ཕན་ཐོགས་འོང་། ཨིན་དེ་སྦེ་ཞུ་རུང་ང་བཅས་ར་གི་ད་རྒྱལ་ཁབ་ནང་ལུ་ཏེ་ངན་ལྷད་དང་འབྲེལ་བའི་གི་སྟབས་བདེཝ་མ་བདེཝ་གི་ལོ་རྒྱུས་དང་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་དངུལ་འབྲེལ་གྱི་ནང་ལུ་སྟབས་མ་བདེཝ་གི་NPFགི་ལོ་རྒྱུས་འདི་ཚུ་ཡང་ལེ་ཤ་ཅིག་ར་ཐོན་ཡི། ཨ་ནི་འབདཝ་ད་ད་རེས་ཀྱི་ཨ་ནི་ལོག་ཐབས་འགྱོཝ་ད་ལུ་ད་འདི་གིས་ད་རུང་ཧེང་སྐལ་སྟབས་མ་བདེཝ་མི་ཐོན་ག་ཟེར། འདི་གི་ཐབས་ལམ་དང་འཆར་གཞི་ཅིག་ག་དེ་སྦེ་སྒྲིག་སྟེ་གིས་སྦེ་ཕུལ་དོ་ག་ཟེར། ད་རེས་ང་བཅས་སྟབས་མ་བདེ་བའི་གནས་སྟངས་སྦོམ་ཤོས་འདི་གཞུང་གི་ཁ་ཐུག་ལས་སྐྱིན་འགྲུལ་མར་ཕབ་སྟེ་གིས་སྦེ་ད་སྐྱེད་མར་ཕབ་སྟེ་སྦེ་སྐྱིན་འགྲུལ་གནང་མི་འདི་གུ་ར་ཐོནམ་མས་པ་ལགས། ཨ་ནི་འབདཝ་ད་འདི་གི་ཐབས་ལམ་ཅིག་ག་དེ་སྦེ་མཛད་གནང་ལགས། ད་རེས་མ་དངུལ་འདི་ཡར་སེང་སྟེ་ར་འབག་སྦེ་འབདཝ་ད་ལུ་འདི་ཚུ་ཅིག་ག་དེ་སྦེ་ཅིག་མཛད་དོ་ག་ཟེར་ལགས། ལགས་ལགས། ཐུགས་བདེན་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཐབས་ལམ་གཙོ་བོ་ར་ག་ཅི་སྨོ་ཟེར་བ་ཅིན་ཏེ་ཨ་ནི་བཟུམ་གྱི་སྟབས་མ་བདེཝ་ཐོན་མས་ཟེར་ར་ང་བཅས་མི་སེར་དམངས་གཙོ་ཚོགས་པ་གལ་སྲིད་ག་དེམ་ཅིག་སྦེ་གཞུང་སྐྱོང་ཐོབ་པ་ཅིན་དང་པ་དང་པ་ར་ང་བཅས་དཔལ་འབྱོར་གོང་འཕེལ་གྱི་སྐྱེད་གསོ་ཅིག་ཏེ་ང་བཅས་ཀྱིས་གཞི་བཙུགས་འགོ་དང་པ་ལས་ར་འབད་ནི་ཨིན་ཞུ་ནི་ལགས། ཨ་ནི་གིས་སྦེ་ང་བཅས་ཁེ་སོ་དང་གཅིག་ཁར་སྡོད་ཞིནམ་ལས་སྟབས་བདེཝ་མ་བདེཝ་ཚུ་ག་ར་སྒྲིག་ཞིནམ་མ་བཏུབ་བཏུབ་སྦེ་བཟོ་ཞིནམ་ལས་ཏེ་ང་བཅས་འདི་གིས་སྦེ་ལག་ལེན་འཐབ་ནི་ཨིན་ཞུ་ནི་ལགས། ད་NPLགི་ལོ་རྒྱུས་མས་ལགས། NPLགི་ལོ་རྒྱུས་ད་ང་བཅས་NPLའདི་ཁག་ཆེཝ་ཨིན་ན་ཨ་ནི་གི་དཀའ་ངལ་འདི་སྦོམ་ཡོདཔ་ཨིན་ན་མི་སེར་ལུ་ཏེ་ད་མ་དངུལ་འབག་འོང་མི་མི་སེར་ལུ་ལས་སྣ་ཚུ་ཕུལ། ཚོང་ལམ་ཚུ་ཡར་རྒྱས་བཏང་། དེ་ལས་མི་སེར་གྱི་དཀའ་ངལ་ཚུ་མ་བཏུབ་བཏུབ་སྦེ་འགྱོ་མི་འདི་ང་བཅས་མི་སེར་ལུ་ག་བཟུམ་འདི་གདམ་ཁ་རྐྱབ་ཨིན་ན་འདི་འདི་ང་བཅས་ཐུགས་ཞིབ་བཞེས་དགོ་ཞུ་ནི་ལགས། ད་ དཔལ་འབྱོར་གྱི་ཕན་རླབས་ཚུ་ད་ང་བཅས་བུ་ལོན་མེན་པས་ལགས། ང་བཅས་ཚོགས་མི་ཚུ་ར་གནང་སྦྱིན་ལེན་ནི་གི་མེན་ལགས། གནང་སྦྱིན་འདི་མ་བཏུབ་བཏུབ་སྦེ་རང་གི་མཐུན་ལམ་ཡོད་མི་རྒྱལ་ཁབ་ཚུ་ནང་ལས་དེ་ལས་ལན་འབགཔ་ད་མི་ཚུ་ལུ་སྤྲོད་འབདཝ་ད་ཏེ་ཨེན་པི་ཨེལ་བི་ཏེ་ཨ་ཙི་རེ་ཡོད་རུང་ད་ལེགས་ཤོམ་སྦེ་ཐུག་བལྟ་དགོ་འོང་ལགས། ག་ཅི་སྦེ་མི་ཚུ་གིས་བལྟ་མ་ཚུགསཔ་ཨིན་ན། ཐོན་ཁུངས་ཡོད་ག་མེད་ག། ལགས་ལགས་ལགས། བཀའ་དྲིན་ཆེ་ལགས། ད་ནཱ་བུ་གིས་དུས་ཚོད་ཨེམ་ཅིག་སྦེ་ཚངམ་ཨིན་པས་ཟེར་ཞུ་ནི། ད་ནི་ད་ལྟོ་དུས་ཚོད་ཚང་མི་དང་གཅིག་ཁར་ལུ་ཏེ་ང་བཅས་ར་སྐོར་ཐེངས་དང་པ་འདི་ཡང་དེ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། ད་སྐོར་ཐེངས་དང་པ་ནང་ལུ་ད་ང་བཅས་ར་ཚོགས་པའི་གི་འདེམས་ངོ་ཚུ་གི་ཁ་ཐུག་ལས་ཏེ་སྐར་མ་4གི་གསལ་བཤད་འདི་ཕུལ། དེ་གི་རྟིང་བདའ་སྟེ་གི་སྦེ་ཏེ་སྐར་མ་6གི་དྲི་ལན་གྱི་ལས་རིམ་དང་ཏེ་ང་རའི་ཁ་ཐུག་ལས་སྐར་མ་2འབད་མི་གི་ཏེ་དྲི་བ་དྲིས་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ད་ནཱ་ལས་མར་ང་བཅས་སྐོར་ཐེངས་གཉིས་པ་འདི་ཨིན་ལགས། ད་སྐོར་ཐེངས་གཉིས་པ་གི་ནང་ལུ་ད་ང་བཅས་ཀྱི་ནང་ལས་ད་དོན་ཚན་གདམ་ཁ་ཕུལ་འོང་ལགས། ད་དོན་ཚན་ལྔ་ཡོད་པས། ད་དོན་ཚན་ལྔ་འདི་གདམ་ཁ་ཕུལ་ཞིནམ་ལས་སྦེ་དེ་ལས་འབདན་ཏེ་ཨ་ནི་དོན་ཚན་དང་འབྲེལ་བའི་གི་ཏེ་འདི་གུ་ལུ་ཏེ་སྐར་མ་3གྱི་རིང་ལུ་ཏེ་དང་པ་ར་ནཱ་ལས་མར་ཏེ་རང་གི་གསལ་བཤད་འདི་ཕུལ། གསལ་བཤད་ཕུལ་ཚརཝ་ཅིག་དེ་ལས་ང་དང་གཅིག་ཁར་ལུ་ཏེ་སྐར་མ་4གྱི་རིང་ལུ་ཏེ་དྲི་བ་དྲིས་ལན། དེ་ལས་འདི་མཇུག་བསྡུཝ་ཅིག་ད་རུང་འདེམས་ངོ་ཚུ་གི་བར་ན་ལུ་དོན་ཚན་འདི་གི་ཐོག་ལུ་ར་ཏེ་སྐར་མ་6གི་རིང་ལུ་ཏེ་དྲི་བརྒལ་གྱི་ལས་རིམ་འདི་ཨིན་ཟེར་ཞུ་ནི། ཨ་ནི་འབདཝ་ད་ལུ་དང་པ་ར་དོན་ཚན་འདི་བཏོན་བཀའ་དྲིན་བསྐྱང་གནང་ལགས། དོན་ཚན་མ་བཏོན་པའི་གི་ཧེ་མ་ད་ནཱ་གི་ཁ་ཐུག་ལས་དོན་ཚན་ལྔ་ཡོད་པས་ལགས། དེ་ལས་གཅིག་གདམ་ཁ་རྐྱབ་གནང་ཟེར་ཞུ་ནི་ལགས། ཨང་དང་པ་འདི་ཞུ་གེ་ལགས། ལགས་ལགས་བཀའ་དྲིན་ཆེ། ལགས་སོ། དོན་ཚན་ཨང་དང་པ་འདི་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་དོན་ཚན་ཨང་དང་པ་འདི་གསལ་སྟོན་མཛད་གནང་ཤིག་ལགས། ཤར་ཕྱོགས་ལུང་ཕྱོགས་ནང་ལུ་ལྟ་བཤལ་གོང་འཕེལ་གྱི་ཐབས་ལམ་ཟེར་མི་འདི་ཨིན་མས་ལགས། ད་ང་བཅས་ར་ཤར་ཕྱོགས་ལུང་ཕྱོགས་ནང་ལུ་ཏེ་ལྟ་བཤལ་འདི་གོང་འཕེལ་གཏང་དགོཔ་འདྲཝ་ཅིག་འདི་གི་ཐབས་ལམ་ཅིག་ག་དེ་སྦེ་ར་བཏོན་ནི་ཨིན་ན། ད་ནཱ་གི་ཚོགས་པའི་ཁ་ཐུག་ལས་ཨ་ནི་ཅིག་ད་ནཱ་གི་ཁ་ཐུག་ལས་ལགས། ལགས་སོ། ད་ཤར་ཕྱོགས་ལུང་ཕྱོགས་ནང་ལྟ་བཤལ་གྱི་ཐབས་ལམ་ཟེར་ད་ཅི་ཞུ་མི་གི་ནང་ར་འབྲེལ་བ་འདུག་ལགས། དང་པ་ར་ག་ཅི་ཁག་ཆེ་ཟེར་བ་ཅིན་ཕར་ལས་ཚུར་འགྲོ་འགྲུལ་འབད་ནི་འདི་གནམ་མེད་ས་མེད་ཉམས་ཚད་ཁག་ཁ་ཨིན་མས་ལགས། ལམ་འདི་གནམ་མེད་ས་མེད་ལེགས་ཤོམ་བཟོ་དགོ། ད་ད་རེས་ནངས་པ་འདི་ཀར་པེཊ་ཟེར་སླབ་མས། ག་གིས་ཡང་མ་མཁྱེནམ་མིན་ནུག། ཏེ་ད་རེས་ཚུན་ཚོད་འདི་ཏེ་ཧེ་མ་འདས་པའི་གཞུང་ཚུ་གིས་ཡང་མཛད་ཅི་རོགས། གཞུང་དང་པ་ཡང་མཛད་ཅི། གཉིས་པ་ཡང་མཛད་ཅི། ང་བཅས་ཀྱི་གསུམ་པ་གིས་ཡང་འཕྲོ་མཐུད་དེ་སྦེ་ར་ཏེ་ཨ་མ་ཡོངས་སྐོར་ལ་ཚུན་ཚོད་བསྐྱལ་ཡི་ཟེར། ལམ་འདི་ཀར་པེཊ་འཐེན་བཞག་བཞགཔ་བཟུམ་སྦེ་ར་ཡོད་ཟེར་ཞུ་དོ་ལགས། ད་རེས་ཨ་ཙི་ཅིག་སྒྲུབ་མ་ཚུགས་པས། འདི་ཕར་རྩི་ནག་འདི་ཚུ་མཐོང་དོ་འོང་ལགས། བསྐྱལ་ནི་སྦེ། ཏེ་ད་ཨ་ནི་འདི་སྒྲུབ་འདྲཝ་ཅིག་འབད་བ་ཅིན་དང་པ་ལམ་འགྱོ་ནི་ལུ་ཉམས་མི་ཚད་སྣུམ་འཁོར་ནང་ལགས། ཨ་ནི་ལས་བརྟེན་ཏེ་གིས་སྦེ་ཏེ་ད་ནཱ་ལུ་ས་གོ་ནང་པྲོ་ཌག་ཟེར་སླབ་མས། བལྟ་དགོ་པའི་གི་གནད་དོན་ཅིག་དགོ་པས། ནང་འཁོད་ཀྱི་གནད་དོན་ལུ་བལྟ་བ་ཅིན་གནས་སྐོར་གནས་བཟང་དྲགས་སེང་གེ་རྫོང་རིན་ཆེན་བུམ་པ་དེ་བཟུམ་སྦེ་ཕར་ཨ་ཇ་གནས་ལེ་ཤ་ཡོད་ལགས། ཨ་ནི་གནས་སྐོར་འདི་ཕྱི་ཁ་གི་འདི་ཕར་བཞག་ད་ལགས། ནང་འཁོད་ཀྱི་གནས་སྐོར་གྱིས་ར་གནམ་མེད་ས་མེད་གོང་འཕེལ་འགྱོ་ཚུགས་ཟེར་ཞུ་དོ་ལགས། ང་བཅས་ར་ནཱ་ལུ། ཨ་ནི་སྦེ་འབདཝ་ད་ལུ་ཐབས་ལམ་འདི་དེའི་ཁར་ལུ་ད་སེང་གེ་རྫོང་ལུ་ད་རེས་ངེ་གི་གནས་ཡུན་ནང་ལུ་ང་ཕྱག་ཞུ་བའི་གི་གནས་ཡུན་ནང་ལུ་ལགས། ཕྱག་མ་ཞུ་མེན་ལགས། ཁོ་མ་རྒེད་འོག་གིས་མཁྱེན། ཁོ་མ་གི་རྒེད་འོག་ལྟེ་བ་གིས་མཁྱེན་ལགས། མ་དངུལ་ག་དེ་ཅིག་གཞུང་ལྟེ་བ་ལས་འཆར་གཞི་12པའི་ནང་ལུ་མེད་མི་འདི་ག་དེམ་ཅིག་བཏང་སྟེ་ཡོདཔ་ཨིན་ན། ད་རུང་ཡང་འབད་རུང་ཡང་ང་བཅས་ཀྱིས་ཕྱག་ཞུ་འོང་ཟེར་ཞུ་དོ་ལགས། དེ་བཟུམ་སྦེ་ར་ལགས། སྤྱིར་བཏང་གི་ལགས། ད་ང་བཅས་ར་ལམ་གཞན་མི་འདི་ཚུ་ནང་ལས་ཡང་རྩི་ནག་བཏང་། དེ་ལས་འདི་བཟུམ་སྦེ་བེསི་ཀོརསི་འདི་ཚུ་བླུགས། ཏེ་ལམ་འདི་ག་དེ་དྲག་ར་ཐུང་ཀུ་བཟོ་དགོ་པས་ཟེར། གནམ་གྲུ་ནང་འཛུལ་འོངམ་ད་ཏེ་གནམ་གྲུ་གི་ཐང་བཟོ་ས་གི་ས་གོ་ར་མིན་འདུག་ལགས། འདི་ཕར་བཞག་ད་ད་སྣུམ་འཁོར་གྱི་ཏེ་སྣུམ་འཁོར་བཞག་ས་གི་པར་ཀིང་ཅིག་ར་བཟོ་ཚུགས་པའི་ལཱ་ཁག་འདུག་ཟེར། ཏེ་ཨ་ནི་སྦེ་འབདཝ་ད་ལུ་ཅིག་ཨ་ནི་མས་ལགས། ཅིག་མཛད་བྱ་དང་ལྡནམ་སྦེ་ང་ཧེ་མ་ལས་ར་ཡོད་ལགས། ད་དུས་ཚོད་འདུག། ད་ལྟོ་ཞུ་བཞག་གེ་ལགས། ང་ར་གི་ཁམས་རྒྱས་ཤིང་ཟེར་སླབ་མས། ཨ་ནི་ཁམས་ཤིང་མེན་ལགས། ཧི་མ་ལ་ཡན་ཝའིལཌ་ཅེ་རི་ཟེར་མི་འདི་ད་ལྟོ་ད་རིས་ནངས་པ་ཤར་འོང་ལགས། ནཱ་ལས་ཕར་ཤར་ནི་འགོ་བཙུགས་འོང་ལགས། ཨ་ནི་འདི་ནཱ་ལྷུན་རྩེ་རྫོང་ཁག་འདི་ཏེ་ག་ར་ལུ་ཨ་ནི་བཙུགས་ཞིནམ་ལས་བཙུགས་ཡང་བཙུགས་ཏེ་ཡོད། ངེ་གི་གནས་ཡུན་ནང་ལུ་ཨ་ནི་འདི་བཙུགས་ཞིནམ་ད་ལས་མི་ག་ར་འབད་རུང་ཐི་མེ་ཊིཀ་སྦེ་ཨ་ནི་ལྷུན་རྩེ་རྫོང་ཁག་ལུ་གནམ་དགུན་ཨ་ནེམ་ཅིག་ར་གྱང་རིངམ་ད་ལུ་མེ་ཏོག་ཤར་ཡི་ལོ་ཟེར། ཨ་ཕི་ནང་ལུ་ཧོ་ལི་ཌེ་ནང་འགྱོ་གེ་ཟེར། ངལ་གསོ་ནང་འགྱོ་གེ་ཟེར། བཟའ་ཚང་འཁྱིད་ཞིནམ་ལས་གནམ་གཤིས་འདི་བསིལ་དྲོད་དང་ལྡན་ཏོག་ཏོ་ཡོད། ད་ལྟོ་ག་གིས་སླབ་སྨོ་ཟེར་བ་ཅིན་ལྷུན་རྩེ་རྫོང་ཁག་འདི་དགའ་ཏོག་ཏོ་ར་མེད་ཟེར། གངས་པ་ནང་ཨིན་ཟེར། བྱ་གི་སྐྱེ་བ་ཨིན་ཟེར། དེ་སྦེ་སླབ་ཨིན་པས་ཟེར། ཨ་ནི་འབད་ནི་འདི་གིས་ཨ་ནི་འདི་ར་བཟོ་བ་ཅིན་མི་གིས་ར་ག་ར་ཏེ་ང་ར་གིས་འདི་ཐབས་དང་གནས་སྐབས་ལེ་ཤ་ཡོད། དེ་འབདཝ་ད་ལུ་གོ་སྐབས་འདི་ཐོབ་པ་ཅིན་ལགས། གོ་སྐབས་མ་ཐོབ་པ་ཅིན་ཨ་ནི་འདི་ཚུ་འཇིག་ཡར་འོང་ཟེར་ཞུ་དོ་ལགས། ལགས་མ་པ་སྐར་ཆ་15དེ་ཅིག་འདུག་ལགས། ལགས་བཀའ་དྲིན་ཆེ། ད་འདེམས་ངོ་གི་ཁ་ཐུག་ལས་ཏེ་སྐར་མ་3གྱི་ཏེ་གསལ་བཤད་འདི་དེ་ཅིག་སྦེ་ཕུལ་ཚརཝ་ཨིན་པས་ཞུ་ནི། ད་ང་ར་དང་གཅིག་ཁར་ལུ་ཏེ་དྲིས་ལན་གྱི་གོ་སྐབས་འདི་སྐར་མ་4ཨིན་ཞུ་ནི་ལགས། ད་ང་ར་གིས་ད་ལྟོ་གི་འཕྲོ་མཐུད་དེ་ར་ཞུ་གེ་ལགས། ད་གོ་སྐབས་གནང་པ་ཅིན་ཏེ་ནཱ་ལས་མར་ཏེ་འཆར་གཞི་འདི་ཚུ་བརྩམ་ནི་གི་འདི་ཅིག་དང་དེ་ལས་གོ་སྐབས་མ་གནང་པ་ཅིན་འཆར་གཞི་འདི་ཏེ་གཞན་མི་ལུ་ད་ གཅིག་གཅིག་ལུ་དེ་གསལ་སྟོན་ཡང་མི་འབད་ནི་བཟུམ་སྦེ་གསང་བཞག་ནི་བཟུམ་གྱི་ལོ་རྒྱུས་བཟུམ་སྦེ་ང་བཅས་ར་གིས་དེ་སྦེ་ཚོརཝ་མས་ལགས། ད་ད་ལྟོ་ཚུན་ཚོད་གོ་སྐབས་ལོ་ལྔ་ཐོབ་ད་ལུ་འདི་འཆར་གཞི་ཅིག་ག་ཅི་སྦེ་མ་བརྩམས་མི་ན་ད་ལས་ཕར་འཆར་གཞི་གསརཔ་ག་ཅི་སྦེ་བརྩམ་དགོཔ་ཨིན་ན་ཨ་ནི་ཅིག་ལགས། ལགས་སོ་ལགས། འཆར་གཞི་མ་བརྩམས་མེན་ལགས། འབད་བའི་འཕྲོ་ཨིན་ལགས། དེ་འབདཝ་ད་ལུ་ཤུགས་ལང་མ་ཚུགས་ཟེར་ཞུ་དོ་ལགས། ནཱ་ལྷུན་རྩེ་རྫོང་ཁག་ནང་མཁྱེན་ལགས། རྫོང་ཁག་བདག་སྐྱོང་གིས་ཡང་མཁྱེན་ལགས། སློབ་གྲྭ་ཚུ་གིས་ཡང་མཁྱེན་ལགས། རྒེད་འོག་གིས་ཡང་མཁྱེན་ལགས། ཨ་ནི་ཤིང་འདི་1500 2000 3000 སྦེ་ང་ར་གིས་ར་འགོ་འདྲེན་འབད། ཟད་འགྲོ་གཞུང་ལས་མི་སྡོད་རུང་ལ་ལུ་ཕྱེད་ཀ་ཅིག་ང་ར་གིས་འབད་ཚུགས་ཚུགསཔ་ཅིག་ང་ར་གིས་ར་བཏོན་ཏེ་གིས་སྦེ་རྩ་འགེངས་ཡི་ཟེར་ཞུ་དོ། དེ་འབདཝ་ད་ལུ་ད་རེས་འབད་བ་ཅིན་ཏེ་གཉེར་ས་གསརཔ་འོངམ་ཨིན་པས་ལགས། འཆར་གཞི་13པའི་ནང་གཉེར་ས་གསརཔ་འབད་བ་ཅིན་ཏེ་ད་འདི་ནང་ལུ་འདི་གི་གྲལ་ཁར་ར་བཙུགས་སྦེ་ཏེ་འབད་བའི་འཕྲོ་འབད་ཞིནམ་ལས་ཤུགས་ལང་མ་ཚུགས། ད་རེས་འབད་བ་ཅིན་ཤུགས་ལང་ནི་གི་དེ་ལུ་ལོ་རྒྱུས་ཨིན་ཟེར་ཞུ་དོ་ལགས། ལགས་སོ། ད་མ་པ་ད་ལྟོ་གི་འདི་གཙོ་བོ་ར་ང་བཅས་ར་ཏེ་ཤར་ཕྱོགས་ལུང་ཕྱོགས་ཀྱི་ལྟ་བཤལ་གྱི་མས། འདི་ནང་གཉིས་ལས་ང་བཅས་ནཱ་ལྷུན་རྩེ་རྫོང་ཁག་གི་ཨིན་མས། ཨ་ནི་འབདཝ་ད་ལུ་ད་ང་བཅས་ར་གིས་དེ་སྦེ་བལྟ་སྟེ་འབད་རུང་ད་ཕྱི་ལས་ཀྱི་ལྟ་བཤལ་པ་འོང་ནི་འདི་ཕར་སྦེ་བཞག། ང་བཅས་ར་འབྲུག་ནང་འཁོད་ཀྱི་མི་ད་ང་བཅས་ནཱ་ལྷོད་ར་མ་ལྷོད་འཇའ་ལམ་འཇའ་ལམ་འོང་མི་ཚུ་ནཱ་ལྷོདཔ་ད་ལུ་དུས་ཚོད་ཅིག་ར་ལེགས་ཤོམ་སྦེ་མི་ཐོབ་པས་ལགས། ཨ་ནི་འབདཝ་ད་ལུ་ད་འདི་ཚུ་ཅིག་ཡང་ད་གཞུང་མ་ཧེ་བཟུམ་ཅིག་གི་ནང་ལས་གནས་སོར་ཏེ་གིས་སྦེ་བྱོན་ཚར་ནུག། ཨ་ནི་འབདཝ་ད་ཨ་ནི་ཚུ་ཅིག་ཡང་ག་དེ་སྦེ་ད་ང་བཅས་ར་སྣུམ་འཁོར་གྱི་ལམ་དང་འདི་ཚུ་གི་འདི་ལོ་རྒྱུས་ལོག་ལོག་སྟེ་ར་བཤད་དེ་ད་ང་བཅས་ར་གཞན་འདི་ཕར་སྦེ་བཞག། ད་ང་བཅས་ར་འབྲུག་པའི་མི་སེར་ཚུ་ར་ནཱ་འོང་ནི་གི་ཏེ་སྤྲོ་བ་མ་སྐྱེ་མི་ལེ་ཤ་ར་འདུག་ཞུ་ནི། འདི་ཚུ་ཅིག་ག་དེ་སྦེ་བསྒྱུར་བཅོས་རྐྱབ་ནི་ཨིན་ན། ལགས་སོ། ད་འདི་ནང་ལུ་དཔེ་སྦེ་ཞུ་གེ་ལགས། དང་པ་ར་སིབ་འཇམ་འདི་གསོ་དགོ་པ་ཅིན་མེ་ཏོག་འདི་བཙུགས་དགོ་ཟེར་ཞུ་དོ་ལགས། མེ་ཏོག་འདི་མ་བཙུགསཔ་འདྲཝ་ཅིག་འབད་བ་ཅིན་སིབ་འཇམ་འབག་སྟེ་ནཱ་བསྐྱལ་ད་རུང་སིབ་འཇམ་གྱིས་སྡོད་མི་བཏུབ་ལགས། ཨ་ནི་ཅོག་ར་འཐདཔ་སྦེ་ལྟ་བཤལ་འདི་དགོ་པ་ཅིན་ཧེ་མ་ར་ལྟ་བཤལ་གྱི་ས་གོ་འདི་དགའ་ཏོག་ཏོ་བཟོ་དགོ། སིབ་འཇམ་རང་བཞིན་གྱིས་ཁོ་འདི་ཐོན་འོང་ཟེར། ཨ་ནི་འབདཝ་ད་ལུ་ལྟ་བཤལ་གྱི་ཐོན་སྐྱེད་འདི་གནས་སྐོར་འདི་དེ་ར་ཨིན། འདི་ཡོད་མི་འདི་ཚུ་ལུ་ལེགས་ཤོམ་སྦེ་བཟོ་བའི་ཁར་ལུ་ད་རུང་ཡང་ཏེ་ད་ངལ་གསོ་གི་དོན་ལུ་རྡོ་ཚོགས་འབག་ནི་དེ་ལས་མེ་ཏོག་བཙུགས་ནི་ཨ་ནི་བཟུམ་དགའ་ཏོག་ཏོ་གནམ་དེ་འབདཝ་ད་གནམ་བྱཱར་མེ་ཏོག་ག་ཏེ་ཤར་འོང་ལགས། གནམ་དགུན་ཤར་བཏུབ་པའི་གི་དགའ་ཏོག་ཏོ་ས་ཆ་བཟོ་བ་ཅིན་སིབ་འཇམ་ལས་ཀྱིས་འཁོར་དོ་བཟུམ་སྦེ་རང་བཞིན་གྱིས་ཧེ་མ་ར་ཕར་ས་གོ་འདི་བཟོ་དགོ་པས་ལགས། དེ་ལས་རྐྱངམ་ཅིག་ཏེ་ད་ཉལ་ཁང་དང་ཟ་ཁང་ཏེ་མཐུན་རྐྱེན་འདི་ཚུ་བསྟུད་མར་བཙུགས་དགོ་ཟེར། ཧེ་མ་ར་མར་ས་གཞི་གི་ག་ཅི་ལོ་ལྟ་བཤལ་གྱི་འཇམ་འདི་ཏེ་ད་ཕར་མི་འོང་བཏུབ་པའི་གི་སེམས་ཤོར་སོ་སོ་གི་ཤོར་སི་སི་གི་ཏེ་ས་གོ་ང་འབད་བ་ཅིན་མར་ཨ་མ་རྫོང་རྒྱུད་ཀྱི་ལྕགས་ཟམ་ནང་ལས་ཐོནམ་ཅིག་ལྷུན་རྩེ་གི་རི་ག་ར་ཏེ་ཡར་རྒྱ་ནག་གི་རྒྱལ་ཁབ་ནང་འགྱོཝ་ད་མཐོང་ཅི་ལགས། ཨ་ནི་ཁམས་ཀྱི་ཤིང་འབདཝ་ད་ཕར་གྱི་འདི་ལྕགས་རི་ཨིན་མས་ལགས། ཨ་ནི་རི་ག་ར་འདི་གི་སྤུ་འདི་འདུག་ལགས་ཤ་ཁ་སྦེ། ཨ་ནི་བཟུམ་སྦེ་ཨ་མི་ལས་ཐོནམ་ཅིག་རི་ག་ར་འདི་གི་སྤུ་འདི་དགའ་ཏོག་ཏོ་བཟོ་བཞག་པ་ཅིན་སིབ་འཇམ་ལས་ཀྱིས་འཁོར་འོང་ཟེར་ཞུ་དོ་ལགས། ལགས། ད་མ་པ་ནཱ་གིས་དཔྱེ་འདི་ལེགས་ཤོམ་སྦེ་ར་གསུངས་གནང་དེ་ལགས། ད་སིབ་འཇམ་འཁོར་ནི་གི་ད་འདི་ང་བཅས་ར་མེ་ཏོག་ཅིག་ཤིང་སྣ་ཅིག་བཙུགས་བཙུགས་པའི་གི་ཏེ་ང་བཅས་ལྟ་བཤལ་གོང་འཕེལ་བཏང་ནང་ལུ་ཨ་ཙི་ལཱ་བཏང་འོང་ཟེར་མནོཝ་མས་ལགས། ད་འདི་ནང་ང་བཅས་གཞི་རྟེན་མཁོ་ཆས་འདི་ཚུ་ར་སྒྲུབ་དགོཔ་ཁག་ཆེ། ད་གཞི་རྟེན་མཁོ་ཆས་ཀྱི་ནང་ལས་དང་པ་ར་ང་བཅས་ར་སྣུམ་འཁོར་གྱི་ལམ་འདི་མས། ད་ང་བཅས་སྣུམ་འཁོར་ལམ་གྱི་མོང་སྒར་གྱི་ཕར་ལས་ཏེ་ང་བཅས་ཁ་བརྗེ་འདི་གུ་ལས་ཐོནམ་ཅིག་ནཱ་ལྷུན་རྩེ་རྫོང་ཁག་ནང་ལུ་འོང་དགོ་ར་མ་མནོ་ཟེར་གྱི་ལམ་སྦེ་མས། ད་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་ལྟ་བཤལ་པ་འོང་དགོཔ་འདྲཝ་ཅིག་འབད་བ་ཅིན་དང་པ་ང་བཅས་ར་མཐུན་རྐྱེན་འདི་ར་དགོ་པས་ཟེར། ཨ་ནི་འབདཝ་ད་ད་མཐུན་རྐྱེན་འདི་ཚུ་ག་ཅི་ལས་བརྟེན་ཏེ་གིས་ལུས་སོ་པས་ན་འདི་ད་ཅི་ལས་བཤད་པ་རྐྱབ་གནང་སྟེ་ད་ད་རེས་ད་ལོག་སྟེ་གིས་སྦེ་ད་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ག་དེམ་ཅིག་ནང་ལུ་ཚུད་ཚུགས་པའི་གི་དེ་མི་ཡོད་གོ་ལགས། ལགས་སོ། ད་དེ་སྦེ་ཨིན་ལགས། ད་ཅི་ཞུ་དོ་བཟུམ་སྦེ་ར་དང་པ་འདི་རིམ་པ་འདི་སྒྲིགཔ་ད་ལུ་གོ་རིམ་འདི་སྒྲིག་དགོ་པ་ཅིན་དང་པ་ར་ཏེ་དཔལ་འབྱོར་གྱི་དོན་ལུ་ཏེ་དང་པ་ར་གནས་སྐབས་འདི་སྒྲིག་དགོ་ཟེར། དེ་ལས་འདི་གི་གཉིས་པ་འདི་རྐྱངམ་ཅིག་ཏེ་ཁྱིམ་རྐྱབ་ནི་ཟ་ཁང་རྐྱབ་ནི་ལམ་འདི་ཞུ་མི་ཞུ་ལགས། ལམ་འདི་ད་ཅི་ལས་ཞུ་ཚར་ཡི་ལགས། ཨ་ནི་སྦེ་འབདཝ་ད་ལུ་ཏེ་དང་པ་ར་ཏེ་ས་གོ་འདི་ནང་ལུ་པྲོ་ཌག་ཏེ་འོང་དགོ་པའི་གི་དམིགས་ཡུལ་ཅིག་མི་ལུ་བཟོ་དགོ་ཟེར་ལགས། ལགས་བཀའ་དྲིན་ཆེ། ད་ཧ་ལམ་ང་བཅས་དུས་ཚོད་ཚང་སོང་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་སྐར་མ་དྲུག་གི་རིང་ལུ་ད་ང་བཅས་ར་འདེམས་ངོ་གཞན་མི་ཚུ་ལུ་གོ་སྐབས་ཕུལ་ནི་ལགས། ད་ང་རའི་ཁ་ཐུག་ལས་དྲི་བ་ཞུ་དགོཔ་ཞུ་ཚར་ཡི། ངེ་གི་དུས་ཚོད་ཚང་སོང་ལགས། ད་ང་བ་ཧབ་སྦེ་ནཱ་བུ་གིས་མཁྱེན་ལགས། ང་བཅས་ར་སྒང་ཟུར་སྨིན་བྱེད་ཀྱི་འདེམས་ཁོངས་ནང་ལུ་ག་ཅི་དགོཔ་ཡོད་ག། ལྷུན་རྩེ་རྫོང་ཁག་ནང་ལུ་ང་བཅས་ལྟ་བཤལ་དང་འབྲེལ་བའི་གི་ཏེ་གནད་དོན་འདི་ཚུ་ག་ཅི་ག་ཅི་ག་ར་འདེམས་ལོ་རྒྱུས་སླབ་དགོཔ་ཡོད་ག། དེ་འབདཝ་ལས་བརྟེན་ཏེ་གིས་སྦེ་ད་ཕྱག་སེང་གནང་ཤིག་ལགས། ག་གིས་དྲི་བ་ཡོད་དེ་འབད་རུང་ལགས། ལགས་སོ་ལགས། ད་ཅི་ང་བཅས་འབྲུག་མཐུན་སྒྲིལ་ཚོགས་པ་གིས་ཏེ་ཞིབ་དཔྱད་དང་དབྱེ་ཞིབ་འབདཝ་ད་ལུ་ཏེ་ང་བཅས་ཤར་ཕྱོགས་རྫོང་ཁག་ལུ་ཏེ་ད་ལྟ་བཤལ་དང་འབྲེལ་བའི་གི་ཡར་རྒྱས་མ་འགྱོ་མི་འདི་ཅིག་གཟིགས་སྒོ་ལེགས་ཤོམ་མེད་པ་ལས་བརྟེན་ཏེ་གིས་ཨིན་མས་ཟེར། འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་གསལ་བསྒྲགས་ནང་འབད་བ་ཅིན་ཐད་ཀར་དུ་ང་བཅས་བསམ་གྲུབ་ལྗོངས་མཁར་དང་ཏེ་ངག་ལམ་ཏེ་ང་བཅས་ར་ནཱ་ཡོན་ཕུ་ལ་གི་ཏེ་གཟིགས་སྒོ་འདི་ཏེ་ཡར་དྲག་བཏང་སྟེ་གིས་སྦེ་ཏེ་མར་ལས་བཟོ་ནི་སྦེ་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་འབྲུག་མཉམ་རུབ་ཚོགས་པ་གི་ཧོངས་ལས་ཏེ་འདི་གི་འཆར་གཞི་ག་དེ་སྦེ་ཡོད་ག་ཟེར་ལགས། ལགས་སོ། ལགས་སོ། ང་ལྟཝ་ད་གསལ་བསྒྲགས་ཡང་འབད་འབདཝ་བཟུམ་མ་འབད་ག་མ་ཤེས་ལགས། ད་རེས་ཀྱི་བདུན་ཕྲག་ནང་འབད་འོང་ག། མར་ བསམ་གྲུབ་ལྗོངས་མཁར་དང་དགེ་ལེགས་ཕུག་ལས་ཡར་ད་འཛུལ་མི་འདི་ང་བཅས་འབྲུག་པའི་གི་ཁ་ཐུག་ལས་འཛུལ་སྒོ་འདི་ཨི་མི་གེ་རེ་ཤཱན་གྱི་ཕྱི་མི་ནང་འཛུལ་གྱི་ཏེ་གྲ་སྒྲིག་ཡོད་ཟེར་ཞུ་དོ་ལགས། གྲ་སྒྲིག་མེད་མི་འདི་ཕར་རྒྱ་གར་གྱི་ཏེ་ཨི་མི་གེ་རེ་ཤཱན་ཏེ་ཕྱི་མི་ནང་འཛུལ་གྱི་ཁ་ཐུག་ལུ་ཕར་ལུ་ཡིག་ཚང་དགོ་པས་པ་ལགས། ནཱ་ལས་ཐིའུ་རྐྱབ་ཅིག་ཕར་གྱི་འདི་ནཱ་ལས་ཐོན་ཡི་ཟེར། ཕར་ལས་ཐོནམ་ཅིག་ཚུར་འཛུལ་ཡི་ཟེར་མི་ཅིག་ཕར་གྱི་ཁ་ཐུག་ལུ་གྲ་སྒྲིག་མེད་པར་ཡོད། ཏེ་ཨ་ནི་ཡང་རོགས་ཀྱིས་མར་གཞི་བཙུགས་འབད་ཡི་ཟེར་ཁ་ཙ་ཁ་ཉིནམ་ལས་ར་ལོ་རྒྱུས་ང་བཅས་འདི་དགོངསམ་ཞུ་ཚར་ཡི། དེ་འབདཝ་ད་ལུ་འཕྲོ་མཐུད་དེ་ར་ཏེ་ད་ནཱ་ལས་མར་ད་རིས་ནངས་པ་བྱོན་ཏེ་ཡོད་པས། ག་བྱོན་ཏེ་ཡོད་པས་ན་ང་མི་ཤེས། ཏེ་ཨ་ནི་སྦེ་འབདཝ་ད་ལུ་ཁྱོད་ར་ཆ་ཁྱབ་ཀྱིས་འབད་བ་ཅིན་ང་གིས་འབད་བ་ཅིན་འདི་གྲུབ་ཚར་ཡི་ཟེར་ཞུ་ནི་ཨིན་ལགས། ད་ལཱ་འདི་ཏེ་ནཱ་འགོ་བཙུགས་དང་མ་བཙུགས་ཀྱི་ཁྱད་པར་ཨིན་ཟེར་ཞུ་དོ་ལགས། ལགས། གཞན་མི་ལགས་འབྲུག་ཕུན་སུམ་ཚོགས་པའི་ཁ་ཐུག་ལས། ལགས་ལགས། ད་ནཱ་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་མ་བཏུབ་བཏུབ་གསུངས་གནང་དེས་ལགས། ད་ལྟ་བཤལ་གྱི་ཁ་ཐུག་ལུ་ཏེ་དེ་བཟུམ་སྦེ་ང་བཅས་ནཱ་ཤར་ཕྱོགས་ལུ་ལྟ་བཤལ་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་སྤྱིར་བཏང་སྐྱེལ་འདྲེན་འདི་ལེགས་ཤོམ་དགོཔ་འདི་གལ་ཆེ་ཟེར་ག་ར་གིས་ངོས་ལེན་མས་ལགས། དེ་དང་བསྟུན་མི་གི་ད་རེས་འབྲུག་མཉམ་རུབ་ཚོགས་པ་གི་སྐབས་སུ་ལུ་ཏེ་ཤར་ཕྱོགས་ལུ་ཏེ་གནམ་གྲུ་གི་ཐང་ཅིག་རྐྱབ་དགོ་པའི་གི་གནད་དོན་གུ་ལེ་ཤ་གསུང་གྲོས་བྱུང་ས་མཐོང་ཡི་ལགས། ཏེ་འདི་ག་དེ་སྦེ་ལུས་སོཔ་ཨིན་ན་དེའི་སྐོར་ལས་ཅིག་གསུང་གནང་པ་ཅིན་ལགས། ལགས་སོ་ལགས། ད་མ་པ་ལྟ་བཤལ་གྱི་ད་ལམ་གྱི་ར་ཨིན་མས། ཏེ་འདི་ནང་ལུ་ལོག་ཅི་ལོག་ཅི་ར་ཞུ་དགོཔ་མིན་ནུག། ང་བཅུད་བསྡུ་བཞག་གེ་ལགས། དེ་ལས་གོ་སྐབས་གཞན་གྱིས་ཏེ་དྲི་བ་བཀོད་པ་ཅིན་འདི་ནང་ལུ་ཞུ་གེ་ཟེར། ད་ང་ར་གི་ཁ་ཐུག་ལས་ལམ་དང་ལྟ་བཤལ་གྱི་འདི་ད་ཅི་ར་ཚང་ཡི་ཟེར་ཞུ་དོ་ལགས། འདི་ནང་ལུ་ཐེབས་ཅིག་ཞུ་དགོཔ་མ་མཇལ་ཟེར་ལགས། ཏེ་ཨ་ནི་འབད་ནི་འདི་གིས་ལམ་གྱི་འདི་ག་དེ་སྦེ་བཟོ་ནི་ཨིན་ན་ལྷུན་རྩེ་རྫོང་ཁག་ར་གཞི་བསྒྱུར་ཊེན་སི་ཕོརམ་འབད་ནི་ཨིན་ཟེར་ང་ར་གི་རེ་བ་འབད་བ་ཅིན། ད་ལྟོ་འདི་གནམ་གྲུ་གི་ཐང་གི་ཨིན་མས་ལགས། ཨ་ནི་གུ་ཏེ་ད་ཅི་ར་ཞུ་ཡི་པ་ལགས། གནམ་གྲུ་ཐང་གི་འདི་ཏེ་འོས་འབབ་མིན་འདུག་ཟེར། ཧེ་ལི་ཀོབ་ཊར་ཆ་ནི་མ་ཤེས། ཧེ་ལི་ཀོབ་ཊར་འདི་ག་གིས་ར་འབད་རུང་འོང་མ་ལུ་ལཱ་ཁག་འདུག་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ཏེ་ཨ་ནི་མ་པ་བཟོ་མ་ཚུགསཔ་འདི་མིན་འདུག། དེ་འབདཝ་ད་ལུ་ད་མ་འཆར་གཞི་13པའི་གི་མ་དངུལ་ག་ར་བླུག་ད་རུང་ཡང་ཐང་ཅིག་བཟོ་ཚུགས་པར་ལཱ་ཁག་བཏང་ལགས། ཨ་ནི་འབད་ནི་འདི་གིས་ད་ཅི་ལས་ར་ཞུ་ཡི་པ་ལགས། ཏེ་གནམ་གྲུ་གི་འབད་དེ་འབད་རུང་ཡང་ཏེ་འོས་འབབ་ང་བཅས་ནཱ་ལྷུན་རྩེ་རྫོང་ཁག་ནང་འདི་རེམ་ཅིག་བཟོ་ནི་གི་མ་མཇལ་ཟེར། དེ་བ་འདི་ལམ་འདི་ར་གཙོ་བོ་བཏོན། དེ་ལས་ད་རེས་ང་བཅས་འཆར་གཞི་13པའི་ནང་ལུ་ཧེ་མ་ཡང་ཡོད། མིང་ར་ཊ་ནེལ་ཨེམ་པི་ཟེར་མིང་ཅིག་ར་བཏགས་ཡི་ལགས། ཏེ་ད་ས་ཡི་དོང་ནང་ལས་བཏོན་ནི་གི་འདི་ཏེ་ད་རུང་ནཱ་ལྷུན་རྩེ་རྫོང་ཁག་ནང་བཏོན་ནི་མས་ཟེར་ཐུགས་བསམ་བཞེས་འོང་། དེ་སྦེ་མེན་ལགས། ཤར་དང་ནུབ་ཀྱི་བར་ན་རི་འདི་ཚུ་ནང་ལུ་ཏེ་ཨ་ནི་འདི་ཚུ་མཱསི་ཊར་པི་ལེན་ནང་བཙུགས་ཏེ་ཡོད་ཟེར་ཞུ་དོ་ལགས། ཁས་བླངས་ནང་ཡང་ཡོད་ཟེར་ཞུ་དོ་ལགས། ཏེ་ཨ་ནི་ཊ་ནེལ་འདི་ཚུ་གི་འཆར་གཞི་བརྩམ་ནི་གི་འདི་མ་འོངས་པའི་ནང་ལུ་འཆར་གཞི་13པའི་ནང་ལས་ལཱ་འབད་ནི་འདི་ཚུ་འདི་ར་གིས་ཏེ་ལག་ལེན་འཐུང་དགོ་འགྱོ་བ་ཅིན་རང་བཞིན་གྱིས་ལྷོད་འོང་ཟེར་ཞུ་དོ་ལགས། ལགས་ལགས་ལགས། བུ་ར་བསྟན། ལགས། ཏེ་ནཱ་གིས་དཔེ་མེ་ཏོག་གུ་སྦྱར་ཏེ་གིས་སྦེ་གསུངས་ཏེ་ཏེ་སིབ་འཇམ་འདི་ཁོག་བཅུག་དགོ་པ་ཅིན་ཏེ་ང་བཅས་ར་མེ་ཏོག་འདི་གསོ་དགོ་ཟེར། ཏེ་ངེའི་ཧོངས་ཏོ་ལས་འདྲཝ་ཅིག་འབད་བ་ཅིན་ང་བཅས་ལྷུན་རྩེ་རྫོང་ཁག་ནང་ལུ་འདི་མེ་ཏོག་སྟག་རྩེ་གི་མེ་ཏོག་ཉི་མ་གི་མེ་ཏོག་ཁ་དོག་སེརཔོ་དམརཔོ་ལེ་ཤ་ཡོད་ཟེར་ཞུ་ནི། དུང་དཀར་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་དབང་ཕྱུག་རྗེ་བཙུན་གྱི་གདན་ས་ཡོད་ལགས། དེ་ལས་ཁོ་མ་ལུ་ཨིནམ་འདྲཝ་ཅིག་འབད་བ་ཅིན་ཀི་ཤི་ཐ་ར་བྱུང་སའི་གི་འབྱུང་གནས་ཡོད་ཟེར་ཞུ་ནི་ཨིན་ལགས། དེ་དང་འདྲཝ་སྦེ་སྐུར་སྟོད་ལུ་ཨིནམ་འདྲཝ་ཅིག་འབད་བ་ཅིན་ད་རུང་རིན་ཆེན་བུམ་པ་གི་གནས་བཟང་དྲགས་ཡོད་ལགས། སྟག་མ་ཆུ་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གུ་རུ་གི་ཏེ་ག་ཅི་ལོ་སྐུ་འདྲ་ཏེ་སྦོམ་ཤོས་ཅིག་ཡོད་ལགས། འཛམ་གླིང་ནང་ག་བ་སྦོམ་ཤོས་ཀྱི་སྐུ་འདྲ་ཡོད། ཏེ་མེ་ཏོག་གི་ཐད་ཁར་འདི་ཡོད་ཟེར་ཞུ་ནི། ད་གཞི་རྟེན་མཁོ་ཆས་ཀྱི་ཐད་ཁར་ལྷོདཔ་ད་ལུ་དེ་ལས་ཚེ་དབང་གི་ཧོངས་ཏོ་ལས་དྲི་བ་བཀོད་ཡི། ད་ངེའི་ཧོངས་ཏོ་ལས་ནཱ་གིས་ང་བཅས་ར་ཡོན་ཏན་གྱི་འཐུས་འདི་གི་སྐོར་ལས་འདི་གི་སྟབས་མ་བདེཝ་དུམ་གྲ་ཅིག་འདུག་ལགས། ཨ་ནི་སྐོར་ལས་དུམ་གྲ་ཅིག་གསུང་ཚུགས་པ་ཅིན་ནཱ་གི་ལས་རིམ་ག་དེ་སྦེ་ཡོད་ན་ཟེར་ལགས། ལགས་སོ། ཡོན་ཏན་གྱི་འཐུས་འདི་མ་བཟོ་བར་སྦེ་བསྐྱར་གསོ་མ་འབད་བར་སྦེ་ལོ་33ལང་སོ་ནུག་ལགས། ཧེ་མ་གི་འདས་པའི་གི་གཞུང་འདི་ཚུ་གིས་ག་ཅི་སྦེ་མ་མཛད་པས་ན་ཟེར་ལགས། ད་ཁྱོད་ར་གིས་དྲི་བ་ཁྱོད་ར་གིས་བཀོད་གནངམ་ཨིན་པས། ཁྱོད་ར་ཡང་དངུལ་རྩིས་ལྷན་ཁག་ནང་བཞུགས་གནང་ཡི། ཨ་ནི་ཚུ་ག་ཅི་སྦེ་མ་གཟིགསཔ་སྨོ་ལགས། ད་ལྟོ་ཁ་བསྡུ་ད་ང་བཅས་བསྡུ་མེད་པ་ཏེ་ལགས། ད་ཕྱག་ལཱ་ཧེ་མ་ལས་ར་མཛད་དགོཔ་ཨིན་མས་པ་ཏེ་འདི། ཏེ་ད་ཨ་ནི་འདི་ལགས། ག་ཅི་སྦེ་ཧེ་མ་ལས་ར་མ་མཛདཔ་སྨོ་ཟེར་ལགས། ང་ར་གིས་འབད་བ་ཅིན་དྲི་བ་ལོག་སྟེ་ཕུལ་གེ་ལགས་ཕར་ལུ། ཨ་ནི་འདི་ལགས། ད་རེས་འབདཝ་ད་ལུ་དེ་འབདཝ་ད་ལུ་ད་མི་སེར་གྱིས་མི་དགའ་ནི་མས། མེདཔ་བཏང་ནི་མས་ཟེར་བ་ཅིན་ད་རུང་ཡང་ཧེང་སྐལ་མེདཔ་འགྱོ་ནི་མས་ཏེ་ལགས། ད་ལོག་སྟེ་ལང་དོ་ལགས། ལེགས་ཤོམ་འགྱོ་དེས་ལགས། གཞི་ཚུད་དེས་ལགས། ང་བཅས་ཀྱིས་ཁ་ཙ་ཁ་ཉིནམ་རྒྱང་མཐོང་ནང་མཐོང་ཅི་ལགས། ང་གིས་མི་གཅིག་གིས་ཊི་ཝི་ནང་སྟོན་དེས་ལགས། གླིང་འདི་བཏོག་བཏང་དེས་ལགས། བཀག་ལམ་རྐྱབ་དེས་ལགས། ཕངས་སི་སི་སྦེ་ས་ཁར་བུད་དེ་ལ་ལུ་བཞག་སྟེ་མཐོང་མཐོངམ་འོང་ཁྱོད་ར་གིས་ལགས། ཨ་ནི་ཅོག་ར་འཐདཔ་སྦེ་འབད་དགོཔ་ཐོན་ཡི་ཟེར་ཞུ་དོ་ལགས། ས་ཁར་ཕངས་སི་སི་བུད་འགྱོ་བ་ཕངས་ནི་མེན་པས། ག་ར་ཡར་འཕངམ་མས་ཟེར་ཡར་བཞག་ད་པ་ཅིན་དེ་གིས་ཏི་རུ་མི་ཐོབ་པས། གོང་མི་ཐོབ་པས། ལྟ་བཤལ་གྱི་སྲིད་བྱུས་འདི་ཡང་དེ་སྦེ་བརྩམ་དགོཔ་ཐོན་ཡི་ཟེར་ཞུ་དོ། ང་བཅས་ཀྱི་ནང་ལུ་ཡར་ལས་མར་ཤུགས་ཅིག་ཤུགས་ཅིག་ད་རེས་འབྲུག་མཉམ་རུབ་ཀྱི་གཞུང་གི་ནང་ལུ་དེ་འབདཝ་ད་ལུ་མི་སེར་གྱི་དོན་ལུ་ཐ་དམ་ཚིག་བསྟེན་ཏེ་ད་ཅི་ཞུ་དོ་བཟུམ་སྦེ་ར་ གདམ་ཁ་རང་གི་རྒྱལ་ཁ་རྒྱལ་ཁ་ཨ་ནི་རྒྱལ་ཁ་རང་གི་མི་སེར་ཟེར་མི་འདི་ར་ཨ་ནི་ལགས། རང་གི་སྲིད་ཚོགས་ཀྱི་དོན་ལུ་མ་བལྟ་བར་རྒྱལ་ཁབ་ཀྱི་དོན་ལུ་བལྟ་སྦེ་ཕྱག་ཞུ་ཡི་ཟེར་ཞུ་དོ་ལགས། ལགས་བཀའ་དྲིན་ཆེ་ལགས། ད་དྲི་བ་དང་དྲིས་ལན་གྱི་ཏེ་དུས་ཚོད་གནམ་མེད་ས་མེད་མིན་འདུག་ལགས། སྐར་ཆ་10་ཐམ་དང་ཅིག་ར་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་གོ་སྐབས་འདི་ཏེ་ང་བཅས་ར་འབྲུག་མཐུན་སྒྲིལ་ཚོགས་པ་ལུ་ཕུལ་གེ་ཟེར་ཞུ་ནི། ད་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་དང་པ་ར་ཏེ་ང་བཅས་ར་དྲི་བ་ཁག་ལྔ་ཡོད་ས་ལས་འདི་གདམ་ཁ་རྐྱབ་གནང་། ཏེ་གདམ་ཁ་རྐྱབ་ད་ལུ་དྲི་བ་དང་པམ་འདི་ང་བཅས་ར་ནཱ་ལས་གདམ་ཁ་རྐྱབ་ཚར་ཡི་ལགས། འབྲུག་མཉམ་རུབ་ཚོགས་པ་གིས། ད་གཞན་མི་ཚུ་ནཱ་ལས་དྲི་བ་གཉིས་པ་ལས་ལྔ་པ་ཚུན་ཚོད་ག་དགོཔ་ཅིག་ལགས། གཉིས་པ་གིས་བཏུབ་ལགས། གཉིས་པ་ལགས། ད་གཉིས་པ་འདི་བསྟན་བཀའ་དྲིན་བསྐྱང་གནང་ལགས། ད་གཉིས་པ་འདི་མ་པ་ནཱ་བུ་གིས་གཟིགས་ཚུགས་པས་ལགས། ནང་འཁོད་ཐོན་སྐྱེད་འོང་འབོར་གྱི་ནང་ལུ་ཏེ་སྒོ་ནོར་ལུ་བརྟེན་ཏེ་སྡོད་མི་ཚུ་ལུ་ཏེ་རྒྱབ་སྐྱོར་ག་དེ་སྦེ་འབད་ནི་ཨིན་ན་ཟེར་ལགས། མ་པ་ཏེ་རྫོང་ཁ་ནང་ལུ་ལེགས་ཤོམ་སྦེ་ཧ་གོ་མ་ཚུགས་པ་ཅིན་ཨིང་སྐད་ནང་ལུ་ཡང་ཡོད་ལགས་མ། ང་བཅས་ར་ནང་འཁོད་ཐོན་སྐྱེད་འོང་འབོར་ལུ་བརྟེན་ཏེ་གིས་སྦེ་ང་བཅས་སྒོ་ནོར་ལུ་བརྟེན་སྡོད་མི་ཚུ་ལུ་རྒྱབ་སྐྱོར་ཅིག་ག་དེ་སྦེ་ད་སྒོ་ནོར་ལུ་བརྟེན་ཏེ་རྒྱབ་སྐྱོར་ལུ་བརྟེན་ཏེ་སྦེ་ང་བཅས་ནང་འཁོད་ཐོན་སྐྱེད་ཀྱི་འོང་འབོར་འདི་ག་དེ་སྦེ་ཡར་སེང་བཏང་ནི་ཨིན་ན་དེ་གི་དོན་ལུ་སྐར་མ་3་གྱི་གསལ་བཤད་ལགས། ལགས་ལགས། ད་གཙོ་བོ་ང་བཅས་ར་དཔལ་འབྱོར་གྱི་གཞི་རྩ་འདི་ཏེ་འབྲུག་རྒྱལ་ཁབ་ནང་ལུ་ཏེ་ག་ར་གིས་མཁྱེན་ཟེར་ཞུ་ནི་ལགས། སོ་ནམ་དང་ཏེ་སྒོ་ནོར་ལས་བརྟེན་ཏེ་ཨིན་པ་ཏེ་ག་ར་གིས་མཁྱེན་ཟེར། ད་འབྲུག་མཐུན་སྒྲིལ་ཚོགས་པ་གིས་ཏེ་ད་ང་བཅས་ར་གི་སྒོ་ནོར་ཐོན་སྐྱེད་འདི་ཡར་དྲག་གཏང་ཐབས་ལུ་གཙོ་བོ་འབྲུག་མཐུན་སྒྲིལ་མི་སེར་བསྟུན་གྲོས་ཟེར་མི་གི་གཞི་བཞག་སྟེ་གིས་སྦེ་ཧེ་མ་ལས་སྦེ་ང་བཅས་ར་གི་སྒོ་ནོར་ལས་འབད་བ་ཅིན་ནོར་གྱི་སོན་འདི་ཚུ་ག་བཟུམ་ཅིག་དགོ་ག་ག་དེ་སྦེ་དགོ་ག་ག་ར་ང་བཅས་ཀྱིས་བསྟུན་གྲོས་རྐྱབ་སྟེ་ཡོད་ཟེར་ཞུ་ནི་ལགས། ད་རེས་ཀྱི་དུས་ཚོད་དང་བསྟུན་ཏེ་གིས་སྦེ་ཏེ་ང་བཅས་ར་གི་སྒོ་ནོར་གྱི་ཐོན་ཁུངས་འབོར་ཆེ་ཏོག་ཏོ་ཐོན་མི་ཆ་ཁྱབ་ཏེ་ང་བཅས་ཀྱིས་དྲག་སྤེལ་འབད་དེ་གིས་སྦེ་ཏེ་དེ་སྦེ་དེ་བཟུམ་གྱི་དཔལ་འབྱོར་ཡར་དྲག་གཏང་ནི་ལུ་ཏེ་ཁེ་ཕན་བྱུང་སྟེ་འོང་ཟེར་ཞུ་ནི་ལགས། ད་མང་ཤོས་ཁོངས་མ་རྒེད་འོག་ནང་ལུ་འབད་བ་ཅིན་ང་བཅས་ཡར་ལས་ཐོག་ཁར་སྡོད་མི་ཏེ་ད་སྒོ་ནོར་ལས་བརྟེན་ཏེ་གིས་སྦེ་ཏེ་སྡོད་མི་འདི་ཚུ་ཡོད་ཟེར་ཞུ་ནི་ལགས། དེ་ལུ་ཏེ་རྒྱབ་སྐྱོར་ཐད་ཀར་དུ་ཏེ་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཧོངས་ལས་སྒོ་ནོར་ལས་བརྟེན་ཏེ་སྦེ་གི་ནད་གཞི་དང་སྒོ་ནོར་སེམས་ཅན་ལས་བརྟེན་པའི་གི་ནད་གཞི་རེ་བྱུང་པ་ཅིན་ཐད་ཀར་དུ་ང་བཅས་ཀྱི་དྲུང་འཚོ་མཁས་མཆོག་འདི་ཚུ་ཏེ་ད་ཕར་ལས་ཚུར་ལུ་འཚོལ་ཏེ་གིས་སྦེ་ཏེ་ཁོང་ལུ་རྒྱབ་སྐྱོར་འབད་ནི་གི་སྦེ་ཏེ་ང་བཅས་ར་གི་ཏེ་ད་ཇི་ཌི་པི་ཟེར་ད་ཨ་ནི་ཡར་སེང་འབད་ནི་གི་ཏེ་དེ་སྦེ་ཡོད་ཟེར་ཞུ་ནི་ལགས། ད་ད་རེས་ང་བཅས་ལྷུན་རྩེ་རྫོང་ཁག་ནང་ལུ་འབད་བ་ཅིན་ཏེ་ད་གནམ་མེད་ས་མེད་ཏེ་སྒོ་ནོར་ལུ་བརྟེན་ཏེ་སྒོ་ནོར་བཅོལ་མི་འདི་ཏེ་གནམ་མེད་ས་མེད་བརྒྱ་ཆ་མར་ཕབ་འགྱོ་སྟེ་ཡོད་ཟེར་ཞུ་ནི་ལགས། ད་བརྒྱ་ཆ་འབད་བ་ཅིན་ནད་ཡོད་ཟེར་མི་འདི་ཏེ་ཞུ་ནི་མེད། ཨིན་ཏེ་ར་འབད་རུང་ར་ཧེ་མ་གི་གནས་སྟངས་དང་བལྟཝ་ད་ཏེ་ད་རེས་འདི་ཏེ་ཨ་ཙི་མར་ཕབ་འགྱོ་སྟེ་འདུག་ཟེར་ཞུ་ནི་ལགས། ཨ་ནི་ང་བཅས་ར་རྒྱལ་ཁབ་ཀྱི་ཏེ་དཔལ་འབྱོར་གོང་འཕེལ་དང་ཏེ་ང་བཅས་ར་གི་ནང་འཁོད་ཀྱི་ཏེ་འོང་འབབ་ཡར་དྲག་གཏང་ཐབས་ལུ་ཏེ་ད་ང་བཅས་ར་གི་སྒོ་ནོར་མཐུན་རྐྱེན་འདི་ཏེ་ད་འདི་ནང་ལུ་ད་མར་དང་དར་ཚི་གི་རྐྱངམ་ཅིག་མེན་པར་འབད་ཞིནམ་ལས་སྦེ་འདི་ནང་ལུ་གཞན་མཐུན་རྐྱེན་ཏེ་ལེགས་བཅོས་འབད་དེ་གིས་སྦེ་ཏེ་ཕྱིར་ཚོང་འཐབ་ནི་ལུ་ཡང་ཏེ་ང་བཅས་ཀྱིས་རྒྱབ་སྐྱོར་འབད་དགོ་ཟེར་ཞུ་ནི། ཨ་ནི་འབད་ནི་དེ་གིས་ཏེ་ང་བཅས་ར་གི་ནང་འཁོད་ཀྱི་ཏེ་འོང་འབབ་འདི་ཏེ་ཡར་དྲག་འགྱོ་འོང་ཟེར་ཞུ་ནི་ལགས། ད་ཅི་ད་རེས་ནངས་པ་ང་བཅས་ར་གི་ཏེ་ད་སྒོ་ནོར་སེམས་ཅན་ཏེ་བདག་འཛིན་འཐབ་མི་དང་བཅོལ་མི་འདི་ཚུ་ཏེ་ཕྱི་རྒྱལ་ཁབ་འབད་རུང་འདྲ་ནང་འཁོད་ནང་ལུ་འབད་རུང་འདྲ་ཏེ་ང་བཅས་ར་གིས་ལྟ་བཤལ་བཏང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། རིག་པ་དང་གནས་སྐབས་གཅིག་གིས་གཅིག་བརྗེ་སོར་འབད་དེ་གིས་སྦེ་ཏེ་ད་ང་བཅས་ར་གི་ཏེ་སྒོ་ནོར་སེམས་ཅན་འདི་ཚུ་ཡར་དྲག་བཏང་སྟེ་གིས་སྦེ་ཏེ་ནང་འཁོད་ཀྱི་འོང་འབབ་འདི་ཏེ་འདི་ལུ་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི་ལགས། ལྷག་པར་དུ་ཡང་གཞུང་གི་ཧོངས་ལས་རྒྱབ་སྐྱོར་འདི་ང་བཅས་ར་སྒོ་ནོར་སྡེ་ཚན་འདི་བཟོ་ཞིནམ་ལས་སྦེ་ཏེ་འདི་ནང་ལུ་ངེས་ཏིག་དགོཔ་འདི་ཏེ་གཞུང་གི་ཧོངས་ལས་རྒྱབ་སྐྱོར་འབད་བ་ཅིན་ཏེ་ང་བཅས་ར་སྒོ་ནོར་སེམས་ཅན་འདི་ཚུ་ལུ་དགོ་པའི་གི་ཏེ་ད་ཁྱིམ་ཨིན་མས་གྱང་ས་འདི་ཚུ་ག་ར་ང་བཅས་ཀྱི་ཧོངས་ལས་སྦེ་ཏེ་བཏང་རྒྱབ་སྐྱོར་འབད་ནི་གི་ཏེ་རྒྱབ་སྐྱོར་འབད་དགོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་ལགས་སོ་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཐུགས་ཁར་བསྣམས་ཏེ་གིས་སྦེ་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ད་ང་ད་ཅི་ཁ་ལུ་ཏེ་སྐར་མ་4་གི་རིང་ལུ་ཏེ་དྲི་ལན་གྱི་ཨིན་མས་ཞུ་ནི། ད་ཨ་ནི་འབདཝ་ད་ལུ་ད་ང་ར་གི་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ར་གི་ཏེ་ད་རེས་ཀྱི་གནད་དོན་འདི་ཚུ་མཇལ་ལྟ་སྦེ་འབདཝ་ད་ལུ་ཏེ་ང་བཅས་ཤར་ཕྱོགས་ལུང་ཕྱོགས་ནང་ལུ་ད་རེས་འདི་ནང་གཉིས་ལས་ང་བཅས་ལྷུན་རྩེ་རྫོང་ཁག་བཟུམ་ཅིག་འབད་བ་ཅིན་ཏེ་ལོ་ངོ་10་ཐམ་དེ་ཅིག་གི་ནང་འཁོད་ལུ་ད་ང་བཅས་སྒོ་ནོར་ལས་བརྟེན་ཏེ་གིས་སྦེ་འོང་འབབ་དང་འདི་ཚུ་བཟོ་མི་གི་གྱངས་ཁ་འདི་ཚུ་ཏེ་མར་འབོར་ཆེ་ཏོག་ཏོ་སྦེ་ར་མར་ཉམས་འགྱོ་དོ་བཟུམ་གྱི་དེ་བཟུམ་གྱི་སྙན་ཞུ་འདི་ཚུ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ད་འདི་ཚུ་ཅིག་ཡང་ལོག་སྟེ་གིས་སྦེ་ད་ག་ཨིནམ་སྦེ་བཟོ་ནི་དང་ཏེ་ང་བཅས་ར་སྒོ་ནོར་ལས་བརྟེན་ཏེ་གིས་སྦེ་མི་སེར་ཚུ་ཏེ་འཚོ་བ་རང་མགོ་རང་འདྲོངས་བཟོ་ནི་གི་དོན་ལུ་ཏེ་ནཱ་གི་སྲིད་ཚོགས་ཀྱི་ཁ་ཐུག་ལས་འཆར་གཞི་འདི་ཚུ་ག་དེ་སྦེ་བརྩམས་ཏེ་ཡོད་ལགས། ལགས་འདི་བདེན་ལགས། ཏེ་ད་ཅི་གོང་དུ་ཞུ་དོ་བཟུམ་སྦེ་ར་ཏེ་ཧེ་མ་དང་ཕྱདཔ་ད་ང་ར་ཆུང་ཀུ་སྦེ་སྡོདཔ་ད་ལུ་ཏེ་ང་བཅས་ར་ནོར་དཔེ་འབད་བ་ཅིན་ཏེ་སྒོ་ནོར་སེམས་ཅན་གྱི་གྱངས་ཁ་འདི་ལེ་ཤ་ཡོད་པ་ཅིན་ཏེ་འདི་ནང་འདི་ཕྱུགཔོ་སྦེ་བཙུགས་མས་ཟེར་ཞུ་ནི་ལགས། ཏེ་ད་རེས་ནངས་པ་འདི་ཏེ་ད་ནོར་གྱི་གྱངས་ཁ་གུ་མ་བརྩི་བར་འབད་ཞིནམ་ལས་སྦེ་ཏེ་ང་བཅས་ར་རང་སོ་སོ་གི་རྒྱུ་ནོར་ཕྱི་ཁར་བཏོན་མི་རྒྱུ་ནོར་ཡོད་མི་འདི་ལུ་ཏེ་ཕྱུགཔོ་སྦེ་བཙུགས་མས། དེ་གི་ཐོག་ཁ་ལུ་ཏེ་སྒོ་ནོར་སེམས་ཅན་ཏེ་ནོར་འབད་བ་ཅིན་མར་ཕབ་འགྱོ་མི་འདི་ཚུ་ཧེ་མ་བཟུམ་སྦེ་ཏེ་ད་ནོར་བདག་འཛིན་འབད་མི་ར་མིན་འདུག་ཟེར་ཞུ་ནི་ལགས། ནོར་གྱི་ལཱ་འབད་ནི་འདི་གནམ་མེད་ས་མེད་ཉེན་ཁ་གནམ་མེད་ས་མེད་ལཱ་ཁག་ཅིག་ཨིན་མས་ཟེར། ཨིན་དེ་ར་འབད་རུང་ར་ད་རེས་ང་བཅས་ར་ནཱ་རྫོང་ཁག་དང་ཏེ་ང་བཅས་ར་རྒྱལ་ཁབ་ནང་ལུ་བལྟ་བ་ཅིན་སྒོ་ནོར་ལས་ཁུངས་སྒོ་ནོར་སྡེ་ཚན་གྱི་ཧོངས་ལས་གནམ་མེད་ས་མེད་ཕྱག་ལཱ་ཏེ་ལེགས་ཤོམ་སྦེ་མཛད་དེས་ཟེར་ཞུ་ནི་ཨིན་ལགས། ང་བཅས་ར་གི་སྒོ་ནོར་གྱི་མཐུན་རྐྱེན་འདི་ཡར་དྲག་བཏང་ཐབས་ལུ་ཨ་ནི་ང་བཅས་ར་གི་ཏེ་ཞི་གཡོགཔ་འབད་རུང་འདྲ་སྒོ་ནོར་ནང་ལུ་ཏེ་མཁས་མཆོག་སྦྱང་མི་གི་ཏེ་ང་བཅས་འབྲུག་མཐུན་སྒྲིལ་ཚོགས་པ་ནང་ལུ་འདེམས་ངོ་སྦེ་ཏེ་ཁོང་གཉིས་དེ་ཅིག་ཡོད་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་ཏེ་རྒྱབ་སྐྱོར་ཧྲིལ་བུམ་ཏེ་ང་བཅས་ར་སྒོ་ནོར་ཡར་དྲག་བཏང་ཐབས་ལུ་ཏེ་ང་བཅས་ཀྱིས་ཏེ་གསལ་རི་རི་སྦེ་བཟོ་སྟེ་ཡོད། ཨ་ནི་འབད་ནི་དེ་གིས་ཏེ་ད་ལྟོ་དུས་ཚོད་གནམ་མེད་ས་མེད་མེད་པ་ལས་བརྟེན་ཏེ་གིས་ཏེ་ཞུ་མི་ཚུགས་ཟེར་ཞུ་ནི་ལགས། ལགས། ཅིག་ཨ་ནི་ཞུ་ད་དགོ་པས་ལགས། ད་ང་བཅས་ར་ལྷུན་རྩེ་རྫོང་ཁག་རྐྱངམ་ཅིག་མེན་པར་ད་ང་བཅས་ར་རྫོང་ཁག་ག་ཏེ་ར་ཨིན་ཏེ་འབད་རུང་གཡུས་སྒོ་ནང་ལས་ཕར་ད་ད་རེས་ང་བཅས་མི་ང་ཨིན་ལཱ་འབད་ཚུགས་མི་ན་གཞོན་འདི་ཚུ་ཅིག་དེ་སྦེ་མཐོང་ས་མིན་ནུག་ཟེར་ཞུ་ནི། ན་གཞོན་ཚུ་ག་ར་ཁྲོམ་ཁ་ལས་ཕར་ད་ང་བཅས་ནཱ་སྒོ་ནོར་གོང་འཕེལ་བཏང་བ་ག་དེ་སྦེ་བཏང་བ་ནཱ་སྡོད་མི་ག་ར་ཕམ་རྒན་རྒས་བཏང་ས་མས། ད་ཨ་ནི་ང་བཅས་ན་གཞོན་འདི་ཚུ་ལོག་སྟེ་གིས་གཡུས་ཁར་བཀུག་ཞིནམ་ལས་སྦེ་སྒོ་ནོར་ལུ་སྤྲོ་བ་བསྐྱེད་བཅུག་ནི་དོན་ལུ་འཆར་གཞི་འདི་ཚུ་ག་དེ་སྦེ་ཡོད་ག་ཟེར་ལགས། ལགས། ད་ད་རེས་ནངས་པ་ཏེ་ང་བཅས་ར་སྤྱི་འོག་སྐོར་ར་རྐྱབ་སྟེ་གིས་སྦེ་ཏེ་ན་གཞོན་འདི་ཚུ་ཕྱདཔ་ད་ཏེ་ཧེ་མ་གི་ན་གཞོན་དང་ད་རེས་ཀྱི་ན་གཞོན་འདི་མི་འདྲ་ཟེར་ཞུ་ནི་ལགས། ད་རེས་ནངས་པ་རོགས་སློབ་རིམ་15 12འདི་ཚུ་བལྟ་སྦེ་ཡོད་མི་འདི་ཚུ་གནམ་མེད་ས་མེད་ང་ཡི་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་ཁོང་ལུ་ཏེ་གཙོ་བོ་ར་གོ་སྐབས་འདི་ར་མ་ཐོབ་པས་ཟེར་ཞུ་ནི་ལགས། ཧེ་མ་ལས་འབད་སྡོད་པའི་གི་ཏེ་ད་སྒོ་ནོར་སེམས་ཅན་གསོ་སྐྱོང་འབད་རུང་ར་ཧེ་མ་ཕམ་འདི་ཚུ་ག་དེ་འབད་ནུག་གོ་ལགས། ཨ་ནི་དང་བསྟུན་ཏེ་གིས་ར་ལཱ་འདི་ཚུ་འབད་དེ་ནུག་ཟེར་ཞུ་ནི་ལགས། ད་རེས་ང་བཅས་ཀྱིས་ཁོང་ལུ་ཏེ་སྦྱོང་བརྡར་དེང་སང་གི་འཕྲུལ་ཆས་འབད་རུང་ར་ཏེ་སྒོ་ནོར་སེམས་ཅན་བདག་འཛིན་འཐབ་ཐངས་ཀྱི་ཏེ་འཕྲུལ་ཆས་འདི་ཚུ་ཡང་ད་རེས་ད་དུས་ཚོད་དང་བསྟུན་པའི་གི་བྱིན་པ་ཅིན་ཏེ་ཁོང་གིས་འདི་ནང་ལུ་ཏེ་སྒོ་ནོར་སེམས་ཅན་བདག་འཛིན་འབད་དེ་གིས་སྦེ་འཚོ་བ་སྐྱོང་ནི་གི་ལུ་ཏེ་ཐེ་ཚོམ་ག་ཡང་མིན་འདུག། ཏེ་ང་ར་ག་ར་ཏེ་ང་གིས་ཨ་ནེ་སྦེ་ར་མཇལ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ལགས་སོ། ནཱ་གིས་ལོག་ཅི་ལོག་ཅི་ར་ང་བཅས་ར་ད་ཨ་ནི་ཝེ་ལུ་ཨེ་ཌི་ཤཱན་ཟེར་འདི་ནང་ལུ་ལྷན་ཐབས་ཀྱི་རྒྱབ་སྐྱོར་འདི་ཚུ་གནང་ནི་དང་དེ་ལས་བརྟེན་ཏེ་གིས་སྦེ་ང་བཅས་ཚོང་ལམ་འདི་ཚུ་ལེགས་ཤོམ་སྦེ་བཟོ་ནི་གི་འཆར་གཞི་ཅིག་ལེགས་ཤོམ་སྦེ་ར་ད་ལོག་ལོག་ཅི་ར་གསུངས་གནང་སྟེ་ར། ཨ་ནི་འབདཝ་ད་ལུ་འདི་གསལ་རི་རི་ཅིག་ག་དེ་སྦེ་ཨིན་ན་ཨ་ནི་ཅིག་ཧ་གོ་དགོཔ་ཁག་ཆེ་ལགས། ང་བཅས་ཁ་ཐུག་ལས་ད་ང་བཅས་ན་གཞོན་ནཱ་བཀུག་སྟེ་གིས་སྦེ་ནཱ་འདི་ནང་ལུ་སྦྱོང་བརྡར་བྱིན་ནི་ཟེརཝ་ད་ལུ་ཏེ་ན་གཞོན་མ་བུ་ལས་ནཱ་སྤྲོ་བ་ར་མ་བསྐྱེད་པར་ག་དེ་སྦེ་བཀུག་ནི་ལགས། འདི་བཀུག་ནི་གི་ཐབས་ལམ་ཅིག་ང་བཅས་བཟོ་དགོ་ཡོད་པ་ལགས། ཨིན་ལགས། ད་འདི་ཚེ་ད་ན་གཞོན་འདི་ཚུ་ལུ་འབྲུག་མཐུན་སྒྲིལ་ཚོགས་པ་ལུ་ཏེ་ད་རྒྱབ་སྐྱོར་ན་གཞོན་འདི་ཚུ་གིས་འབད་བ་ཅིན་གནམ་མེད་ས་མེད་གོ་སྐབས་བཟང་པོ་ཟེར་ཞུ་ནི་ལགས། ང་བཅས་འབྲུག་མཐུན་སྒྲིལ་ཚོགས་པ་གིས་སྒོ་ནོར་རྐྱངམ་ཅིག་ལུ་མེན་ལགས། སོ་ནམ་ལུ་བརྟེན་ཏེ་སྦེ་གི་ཕྱི་རྒྱལ་ཁབ་ལས་ཕར་དེང་སང་གི་འཕྲུལ་ཆས་དང་འདི་ཚུ་ལག་ལེན་འཐབ་ཐངས་ཀྱི་སྦྱོང་བརྡར་འདི་ཚུ་ལུ་བཏང་ནི་གི་ཡོད་ཟེར་ཞུ་ནི་ལགས། ད་རེས་ང་བཅས་ར་ན་གཞོན་འདི་ཚུ་རིག་རྩལ་གོང་འཕེལ་བཏང་ནི་གི་དོན་ལུ་འཆར་གཞི་ག་དེ་སྦེ་བརྩམ་སྨོ་ལགས། ཨ་ནི་བཟུམ་སྦེ་ཏེ་ད་ཁོང་ལུ་སྤྲོ་བ་བསྐྱེད་བཅུག་ནི་གི་དོན་ལུ་ཏེ་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ལས་འཆར་གཞི་འདི་མ་བཏུབ་བཏུབ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། མ་པ་དཀར་ཆག་ཁལ་གཅིག་དེ་ཅིག་འདུག་ལགས། གསུང་མ་ཚར་བ་ཅིན། གཙོ་བོ་ར་ཏེ་ད་དེ་ཚེ་ན་གཞོན་མང་ཤོས་ཅིག་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ནང་ལུ་ཏེ་ད་གཟིགས་ཏེ་ཡོད་ཟེར་ཞུ་ནི་ལགས། ང་བཅས་ཀྱི་འཐུས་མི་སྦེ་ཏེ་ད་ན་གཞོན་ཆ་ཁྱབ་ལུ་གཙོ་བོ་ར་ཏེ་ད་ཅི་གོང་ལུ་ཞུ་དོ་སྦེ་ཡང་བསྐྱར་ཏེ་ཁོང་ལུ་རིག་རྩལ་གོང་འཕེལ་གཏང་དགོཔ་དང་དེང་སང་གི་འཕྲུལ་ཆས་ཚུ་ལག་ལེན་འཐབ་འཐབ་ཞིནམ་ལས་སྦེ་ཏེ་ད་ང་བཅས་ར་གིས་ཏེ་ལཱ་འབད་དགོ་པའི་གི་རིག་རྩལ་འདི་ང་བཅས་ཀྱིས་ཕུལ་ནི་གི་ཏེ་འཆར་གཞི་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ང་རའི་ཁ་ཐུག་ལས་དྲི་བ་འདི་དེ་ཅིག་སྦེ་ཞུ་ཚར་ཡི། ད་དྲི་བ་འདི་གོ་སྐབས་ད་ང་བཅས་འདེམས་ངོ་ཆ་རོགས་ཚུ་ལུ་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་འདི་གི་དྲི་བ་འདི་ལེགས་ཤོམ་སྦེ་ཧ་གོ་ནི་གི་དོན་ལུ་ཚར་གཅིག་ང་གིས་ནཱ་ལྷག་པའི་གི་ལགས། ནང་འཁོད་ཐོན་སྐྱེད་འོང་འབོར་གྱི་དོན་ལུ་སྒོ་ནོར་ལུ་བརྟེན་ཏེ་གིས་སྦེ་སྡོད་མི་ཚུ་ལུ་རྒྱབ་སྐྱོར་ཟེར་མི་འདི་ཨིན་ལགས། ང་བཅས་ཀྱི་དོན་ཚན་འདི། ཨ་ནི་འབདཝ་ད་འདེམས་ངོ་ཚུ་ད་ལགས། ད་ཧེ་མ་ར་མཉམ་རུབ་ཚོགས་པའི་ཁ་ཐུག་ལས་ཕྱག་འཚལ་གནང་སྟེ་ལགས་ལགས། ལགས་སོ། ད་མ་པ་ཁྱོད་ར་ནཱ་སྤྱིར་བཏང་དྲི་བ་འདི་སྤྱིར་བཏང་གི་མས། རྒྱལ་ཁབ་ནང་འཁོད་ནང་ར་ཏེ་ནང་འཁོད་ཀྱི་ཐོན་སྐྱེད་ཀྱི་འོང་འབོར་འདི་ག་དེ་སྦེ་བཟོ་ནི་ཨིན་ན་ཟེར། ཏེ་གསུང་ནི་གི་ཐད་ཁར་ལྷོདཔ་ད་མ་པ་ལྷུན་རྩེ་རྫོང་ཁག་ནང་སྦེ་གཙོ་བོ་བཏོན་སུ་ཅིག་ཡར་སོང་ཡི། ད་འདི་ནང་ར་གཙོ་བོ་བཏོན་གེ་ཟེར་ཁྱད་མིན་འདུག་ལགས། ད་ཁྱོད་ར་གིས་ཏེ་ན་གཞོན་གྱིས་སྦེ་ཏེ་ད་སྒོ་ནོར་གྱི་ཐོན་སྐྱེད་འདི་ཚུ་ལཱ་གཡོག་མེད་མི་འདི་ཚུ་ནཱ་བསྐྱལ་ཏེ་གིས་སྦེ་དེ་སྦེ་འབད་ནི་གི་བློ་ཅིག་གསུངམ་ཨིན་པས། ཏེ་འདི་དང་གཅིག་ཁར་ཏེ་ད་ལྟོ་ནཱ་སྲིད་ཚོགས་ནང་མ་འཛུལ་གྱི་ཧེ་མ་ལུ་འབད་བ་ཅིན་ལྷུན་རྩེ་རྫོང་ཁག་ནང་ཕྱག་ཞུ་ཡི་ཟེར། ན་གཞོན་གྱི་སྡེ་ཚན་སོ་ནམ་གྱི་ལཱ་ཡང་འབད་ཡི། སྨིན་རྒྱས་ལུ་འབད་ཡི། གུ་ལི་ཨ་ནི་གུ་ལི་སྦིས་ལུ། རྒྱ་རི་རྒེད་འོག་ནང་འབད་བ་ཅིན་ལྕང་ཁ་ལོ་ལུ་འབད་ཡི། ལྷུན་རྩེ་ཡར་ཀུར་སྟོད་ལུ་འབད་བ་ཅིན་ཡར་ལུ་ཡང་ཏེ་ཀྲོང་གསུར་ཟེར་མི་ནང་ལམ་འདི་ཚུ་ཡང་བཏོན་སྦེ་ལཱ་འབད་ས་ས་སྦེ་ར་འབད་སྦེ་ཏེ་དེ་མཐར་འཁྱོལ་བྱུང་མ་ཚུགས་ཟེར་ཞུ་དོ། ཨ་ནི་སྦེ་འབདཝ་ད་ལུ་ད་གཞན་རྫོང་ཁག་སོ་སོ་ཅིག་ནང་བཞུགས་སྦེ་འབད་བ་ཅིན་ཏེ་ཨ་ཙི་དེ་གི་སྐོར་ལས་མི་མཁྱེནམ་འོང་། ཁྱོད་ར་ནཱ་ར་བཞུགས་ནི་འདི་གིས་ཏེ་ན་གཞོན་འདི་གིས་ཨ་ནི་འདི་ལཱ་ད་ལྟོ་འགོ་བཙུགས་ཚར་ཡི། འགོ་བཙུགས་མི་འདི་ཡང་འབད་མི་བཏུབ་པས། ཏེ་ཁྱོད་ཀྱིས་འབད་བ་ཅིན་ཐད་པ་རི་ར་འབད་ཚུགས་ག་ཟེར་ལགས། ལགས་ལགས། ད་སྐྱེས་ཡང་ནཱ་ལྷུན་རྩེ་ནང་སྐྱེས། ཏེ་ལོ་ན་ཚོད་ཡང་ད་ནཱ་ལྷུན་རྩེ་ནང་རྒས་ཞིནམ་ལས་སྦེ་ལྷུན་རྩེ་རྫོང་ཁག་གི་སྐོར་ལས་འདི་མ་བཏུབ་བཏུབ་སྦེ་ཏེ་ང་གིས་ཤེས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གཙོ་བོ་ར་ད་ང་བཅས་ནཱ་ལྷུན་རྩེ་རྫོང་ཁག་ནང་ས་གནས་གཅིག་ནང་ལུ་འབད་བ་ཅིན་འདི་གནམ་མེད་ས་མེད་མ་པ་གཞན་འདི་ཏེ་ད་རེས་ཀྱི་རྩོད་བསྡུར་ནང་ལུ་ཞུ་མ་རུང་བའི་ཅིག་མས། ཨིན་ཏེ་ར་འབད་རུང་ར་ཏེ་ད་ལན་འདི་གསལ་དགོ་པས་ཟེར་ཞུ་ནི་ལགས། ན་གཞོན་གྱི་སྡེ་ཚན་བཟོ་སྟེ་གིས་སྦེ་གཞུང་ཞབས་ལས་སྐྱིད་སྡུག་གནང་སྟེ་ང་བཅས་ར་ན་གཞོན་འདི་ཚུ་ལུ་གནངམ་ད་ལུ་ཨ་ཕི་ས་ཁོངས་འདི་ནང་ལུ་ཏེ་ན་གཞོན་འདི་ཚུ་གིས་སྤྲོ་བ་མ་བསྐྱེད་པར་སྦེ་ད་རེས་གནམ་མེད་ས་མེད་ལཱ་འབད་ནི་མིན་འདུག་ཟེར་ཞུ་ནི་ལགས། འདི་ག་དེ་སྦེ་སོང་ཡི་ཟེར་བ་ཅིན་གཙོ་བོ་ར་ས་གནས་འདི་ལེགས་ཤོམ་སྦེ་དབྱེ་ཞིབ་ཅིག་མ་མཛད་པའི་གི་རྟགས་ཅིག་ཡང་ཟེར་ཞུ་ནི་ལགས། དང་པ་འདི་ནང་ལུ་ཐོན་ཁུངས་ཏེ་དང་ནང་ལུ་ས་གནས་ཀྱི་བཅུད་ག་དེ་སྦེ་ས་བཅུད་ག་དེ་སྦེ་ཡོད་ག། ཆརཔ་འདི་ཚུ་དུས་ཚོད་ག་དེ་སྦེ་འབབ་དོ་ག། འདི་དབྱེ་ཞིབ་དང་ཏེ་མ་འབད་བའི་གི་རྟགས་ཀྱིས་སྦེ་ད་རེས་ཨ་ཕི་ས་གནས་འདི་ནང་ལུ་གནམ་མེད་ས་མེད་ཐོན་ཁུངས་ཅིག་ཏེ་ན་གཞོན་འདི་ཚུ་གིས་བརྩོན་ཤུགས་བསྐྱེད་མི་གི་ལཱ་དང་གི་གྲུབ་འབྲས་འདི་མ་ཐོན་པ་ལས་བརྟེན་ཏེ་གིས་སྦེ་ཏེ་ཨ་ནེ་སྦེ་ཐོན་ཡར་སོ་ནུག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ། འབྲུག་ཕུན་སུམ་ཚོགས་པ་གིས་ད་ཅི་ལས་ཕྱག་འཚལ་གནང་དེ་ལགས། ལགས་ལགས། ད་རེས་ང་བཅས་སོ་ནམ་དང་སྒོ་ནོར་ཟེར་སླབ་ད་ལུ་དང་ང་ར་སོ་ནམ་ནང་ལུ་ལོ་ངོ་18ཀྱི་རིང་ལུ་ལཱ་འབད་བའི་སྐབས་ལུ་ད་གདོང་ལེན་ཆེ་ཤོས་ཅིག་ར་ང་བཅས་ཀྱི་སྒོ་ནོར་ཟེར་སླབ་ད་ལུ་དེ་ནང་འཁོད་ཉིད་ལས་ཡང་ང་བཅས་ལྷུན་རྩེ་རྫོང་ཁག་ནང་འབད་བ་ཅིན་ད་ཆོས་དང་འབྲེལ་བ་ཡོད་པའི་གི་རྫོང་ཁག་ཅིག་འབད་བ་ལས་བརྟེན་ཏེ་གིས་སྦེ་ཏེ་སྒོ་ནོར་ཟེར་སླབ་ད་ལུ་ད་རེས་ནོར་དང་སེམས་ཅན་ཚུ་མེན་པར་ཕགཔ་དང་བྱ་ཚུ་གསོ་བའི་གི་འདི་གནས་སྟངས་འདི་ཨ་ཙི་ཅིག་མར་བབས་འགྱོ་མི་འདི་ད་རེས་གསུང་མི་འདི་འདི་ཨིན་ལགས། འདི་གདོང་ལེན་ཆེ་ཤོས་ཅིག་འདི་ཨིན་ལགས། ད་མཉམ་རུབ་ཚོགས་པ་གི་ནང་ལུ་སྒོ་ནོར་ཁྱད་ཆོས་ཡོད་པའི་གི་དོན་འདི་ཚུ་གསུངས་དེས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ཐབས་ལམ་དང་འཆར་གཞི་ག་དེ་སྦེ་བརྩམས་ཏེ་ཡོད་ག་འདི་བཟུམ་མའི་གི་གདོང་ལེན་འབད་ཐབས་ལུ་ལགས་ག་དེ་སྦེ་ཡོད་ག་ཟེར་བའི་གི་དྲི་བ་ཞུ་དོ་ཟེར་ཞུ་ནི་ལགས། ལགས། ད་ནཱ་ལས་ཕར་ལན་འདི་སོ་སོ་སྦེ་ཞུ་ཡར་སོང་པ་ཅིན་ད་ང་བཅས་ར་ཆོས་སྐྱོང་ནང་བཞུགས་མི་གི་འདི་ཐུགས་ཁར་མི་འབབ་འོང་ལགས། གཙོ་བོ་ར་ང་བཅས་ར་གི་རྩ་ཁྲིམས་ཆེན་མོ་ལྟར་དུ་འབད་རུང་ར་ཆོས་དང་སྲིད་འདི་འབྲེལ་བ་མེདཔ་སྦེ་སྡོད་དགོ་པས་ཟེར་ཞུ་ནི་ལགས། ད་ང་བཅས་སྲིད་ཀྱི་ཧོངས་ལས་ང་བཅས་ར་གི་དཔལ་འབྱོར་གོང་འཕེལ་ཡར་རྒྱས་གཏང་དགོ་པ་ཅིན་སོ་ནམ་སྒོ་ནོར་འདི་ཚུ་ཏེ་ཡར་རྒྱས་གཏང་དགོ་ཟེར། ཆོས་སྐྱོང་གི་ཧོངས་ལས་འབད་བ་ཅིན་འདི་མ་གཏོགས་པའི་གི་རྒྱལ་ཁབ་ནང་ལུ་ཆོས་དང་ལྡན་པའི་གི་རྒྱལ་ཁབ་ནང་ལུ་འདི་མ་གཏོགས་པའི་གི་གྲངས་སུ་ཨིན་ཟེར་འབདཝ་ད་ལུ་ཏེ་ཨ་ནི་གི་ཨ་ཙི་ཅིག་ང་བཅས་ར་སྟབས་མ་བདེ་བར་འགྱོ་ཞིནམ་ལས་སྦེ་ཏེ་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་ཡར་དྲག་འགྱོ་ནི་མེད་པར་ཏེ་མར་དྲག་འགྱོཝ་མས་ཟེར་ཞུ་ནི། ཨ་ནི་འབད་ནི་དེ་གིས་ད་ལྟོ་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཧོངས་ལས་འབད་བ་ཅིན་འདི་སེམས་ཅན་བསད་དེ་གིས་སྦེ་ང་བཅས་ར་ཏེ་ད་འོང་འབབ་ཡར་རྒྱས་གཏང་ནི་གི་འཆར་གཞི་འདི་ག་ཡང་མེད། ཨིན་ཏེ་ར་འབད་རུང་ར་ད་རེས་ང་བཅས་ར་གི་མི་སེར་གྱི་ཏེ་ད་སྒོ་ནོར་སེམས་ཅན་ལས་བརྟེན་པའི་གི་འདི་ནང་ལུ་གནམ་མེད་ས་མེད་ཀྱི་ཏེ་ང་བཅས་ར་གི་མ་དངུལ་འདི་ཚུ་ཕྱི་རྒྱལ་ཁབ་ནང་ལུ་འགྱོཝ་མས་ཟེར་ཞུ་ནི་ལགས། ཨ་ནི་བཀག་ཐབས་ལུ་མ་འོངས་པ་ལུ་ཡང་ཅིན་ང་བཅས་འབྲུག་མཐུན་སྒྲིལ་ཚོགས་པ་གིས་འདི་བཟུམ་གྱི་འཆར་གཞི་བརྩམ་ག་མི་ཤེས། འདི་ནང་ལུ་ཏེ་ང་བཅས་ར་ཆོས་སྐྱོང་གི་ཧོངས་ལས་ཏེ་གནམ་མེད་ས་མེད་ཏེ་ད་བཀག་ཆ་ཅིག་མ་བཟོ་བ་ཅིན་ཏེ་ང་བཅས་ར་གི་ཏེ་དཔལ་འབྱོར་ལུ་ཏེ་གནམ་མེད་ས་མེད་ཁེ་ཕན་འོང་ཟེར་ཞུ་ནི་ལགས། ཨིན་ཏེ་ར་འབད་རུང་ར་ད་ལྟོ་ང་བཅས་འབྲུག་མཐུན་སྒྲིལ་ཚོགས་པ་གི་འདི་འཆར་གཞི་ཡོད་མེད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས། ད་རུང་ཧ་ལམ་སྐར་མ་2 དང་ཅིག་རྩིས་འདུག་ལགས། ཏེ་མོ་གཞན་མི་ཚུ་ག་ཏེ་དྲི་བ་རེ་ཡོད་པ་ཅིན་ལགས། ད་ལྟོ་གི་དོན་ཚན་དང་འབྲེལ་ཡོད་ཀྱི་ལགས། ལགས་ད་དྲི་བ་མེདཔ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་གཞན་ཁ་ལུ་ད་གཞན་མི་ནང་ལུ་དེམ་འབད་གེ་ཞུ་ནི་ལགས། ད་དྲི་བ་ཞུ་མི་ག་ཡང་མིན་ནུག་ལགས། ད་ང་རའི་ཁ་ཐུག་ལས་དྲི་བ་ད་ཅི་ལས་ཞུ་ཚར་ཡི། ད་ང་གིས་ལོགས་སུ་སྦེ་ཞུ་དགོཔ་མེད། ད་ཨ་ནི་འབད་བ་ཅིན་ད་ང་བཅས་ར་ད་གོ་སྐབས་གསུམ་པ་འདི་ལགས། ཕོ་བྲང་རྟེན་འབྲེལ་གྱི་པར་ཊི་ལུ་ཨིན་པས་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་ནཱ་ལས་མར་ང་བཅས་དྲི་བ་གི་གདམ་ཁ་འདི་ད་གསུམ་བཞི་ལྔ་གདམ་ཁ་གསུམ་ཡོད་ལགས། ད་དྲི་བ་འདི་ཚུ་བཏོན་བཀའ་དྲིན་བསྐྱང་གནང་ལགས། གསུམ་ཞུ་གེ་ལགས། ལགས། ད་གོ་རིམ་སྦེ་ར་ཨིན་མས་ཞུ་ནི། ག་ར་གིས་ད་དྲི་བ་གསུམ་པ་འདི་ཨིན་པས། དྲི་བ་གསུམ་པ་འདི་བཏོན་བཀའ་དྲིན་བསྐྱང་གནང་ལགས། ལགས། དྲི་བ་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་གྲོང་གསེབ་མི་སྡེའི་གཞི་རྟེན་མཁོ་ཆས་གོང་འཕེལ་འདྲ་མཉམ་ཟེར་མ་པ་འདི་ནང་ལེ་ཤ་འདུག་ལགས། གཙོ་བོ་ར་ང་བཅས་ར་གྲོང་གསེབ་ནང་ལུ་ཏེ་ང་བཅས་ར་གཞི་རྟེན་མཁོ་ཆས་དང་ཏེ་མི་སྡེ་འདི་ཚུ་ཏེ་གཞན་མི་དང་གཅིག་ཁར་འདྲ་མཉམ་སྦེ་ག་དེ་སྦེ་གོང་འཕེལ་བཏང་ནི་ཨིན་ན་ཨ་ནི་གུ་ཨིན་མས་ཟེར་ཞུ་ནི་ཨིན་ལགས། ལགས། ཏེ་དྲི་བ་འདི་ང་ར་ལུ་ང་ར་གི་སེམས་ཁར་ཚ་གྱང་ཡོད་པའི་གི་ཏེ་དྲི་བ་ཅིག་མས་ཟེར་ཞུ་ནི། ཏེ་མདང་ཞག་ང་བཅས་ར་གོམས་འདྲིས་ལྟ་སྐོར་ནང་ལུ་འགྱོ་སྦེ་འབདཝ་ད་ལུ་མདའ་རྐྱངམ་ཅིག་རྐྱབ་སྦེ་མ་སྡོད་ལགས། ང་ཨི་ཁ་ལས་ཕར་འགྱོ་ཡི་ཟེར་ཞུ་ནི། ཏེ་འདི་འབདཝ་ད་ལུ་ང་བཅས་ར་ལྷུན་རྩེ་རྫོང་ཁག་ནང་ལུ་ཏེ་སྲིད་ཚོགས་ནང་བཅའ་མར་གཏོགས་ཞིནམ་ལས་ཨི་བཤད་འདི་གིས་འགོ་དང་པ་འགྱོ་ནི་ཐོབ་ཅི་ཟེར་ཞུ་ནི་ལགས། འདི་སྒང་ལུ་ཏེ་དངོས་སུ་ཚོད་མ་སྦེ་ངོ་མ་སྦེ་མཐོང་ཅི་ཟེར་ཞུ་ནི། ཏེ་ང་ར་གཞུང་གཡོག་སྦེ་ཏེ་ལོ་25དེ་ཅིག་ཏེ་ཐིམ་ཕུག་ལས་ཕར་ཕྱག་ཞུ་སྦེ་སྡོད། ནཱ་ཨི་ཁར་མ་ལྷོད་པའི་འབདཝ་ད་ཕར་ལས་ཕར་གྱི་གནས་སྟངས་འདི་དང་ནཱ་ལས་ཕར་གྱི་གནས་སྟངས་འདི་ག་དེ་སྦེ་ཡོད་ག། ཏེ་གནམ་མེད་ས་མེད་ཧིང་སངས་ས་སྦེ་མཐོང་ཚུགས་ཅི་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ཏེ་ང་ར་ཡང་ཏེ་ག་རི་གིས་མ་ཐལ་བར་ ཏེ་གནམ་ནུབ་མོ་ཏེ་ཕྱི་རུ་བོ་ལེ་རོ་འདི་ཚུ་འབོ་མི་འདི་ཚུ་འབོ་སྦེ་ཏེ་ག་རི་ཕུལ་བཏོན་སྦེ་འབད་དགོ་པའི་གི་གནས་སྟངས་ལེ་ཤ་བྱུང་ཡི་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ད་ང་བཅས་ཀྱིས་ད་ལྟོ་ལྟཝ་འདྲཝ་ཅིག་འབད་བ་ཅིན་གཞི་རྟེན་མཁོ་ཆས་འདི་ཚུ་ཏེ་ང་བཅས་ར་ལུང་ཕྱོགས་དབྱེ་བ་ཕྱེ་དགོཔ་མིན་ནུག། རྒེད་འོག་འདི་ཚུ་གི་བར་ན་ཡང་ཏེ་འདྲ་མཉམ་མེད་པའི་གི་ཏེ་སྟབས་མ་བདེཝ་སྦོམ་སྦེ་འདུག་ཟེར་ཞུ་ནི་ཨིན་ལགས། ད་གཞི་རྟེན་མཁོ་ཆས་ཟེར་སླབ་ད་ལུ་ང་བཅས་ར་གི་ཟམ་ལམ་ད་ལྟོ་གཡུས་ཁ་ལས་ཕར་གྲོང་གསེབ་ནང་ལས་ཕར་ཨིན་པ་ཅིན་ཏེ་ཞིང་ལམ་རྒེད་འོག་གི་ལམ་སྤྱི་འོག་གི་ལམ་ཏེ་དེ་དང་འདྲཝ་སྦེ་ཟམ་དེ་དང་འདྲཝ་སྦེ་ཆུ་ཡུར་ཏེ་སློབ་གྲྭ་གི་ག་ཅི་ལོ་ལགས་སྨན་ཁང་གི་ག་ཅི་ལོ་ཁྱིམ་འདི་ཚུ་ཨིན་མས་ལགས། ཏེ་འདི་ཚུ་ནང་ལུ་ཡང་ཏེ་འདྲ་མཉམ་མེད་པའི་གི་ཏེ་རྐྱེན་ལེ་ཤ་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ག་ར་གིས་ཤེས། ཏེ་ད་ཅི་ང་བཅས་ཏེ་མི་སེར་དམངས་གཙོ་ཚོགས་པ་གི་ཧོངས་ཏོ་ལས་དྲི་བ་ཅིག་བཀོད་འབད་ཞིནམ་ལས་ཏེ་ང་བཅས་ཀྱི་ཐེར་འབུམ་50་ཡོད་མི་འདི་ཏེ་ག་ཏེ་ཟད་འགྲོ་བཏང་ནི་སྨོ་ཟེར་བ་ཅིན་ཨ་ནི་འདི་ཚུ་ནང་ལུ་ཏེ་འདྲ་མཉམ་བཟོ་ནི་གི་དོན་ལས་བཏང་ནི་ཟེར་ཞུ་ནི་ཨིན་ལགས། ང་ར་གི་ཁ་ཏེ་ཡར་ག་ཅི་ལོ་ལགས་ཨི་སེན་ཅིག་ནང་ལུ་འགྱོ་སྦེ་འབདཝ་ད་ལུ་ས་གཞི་ལེགས་ཤོམ་འདུག་ལགས། ཡར་ལྷོདཔ་ད་ལུ་དེ་འབདཝ་ད་ལུ་ཏེ་ཀི་ལོ་མི་ཊར་བཞི་ལྔ་འགྱོ་ནི་གི་དོན་ལས་ཡིབ་ཅིག་ཏེ་གྷན་ཊ་ལྷགཔ་ད་དགོཔ་མས་ཟེར་ཞུ་ནི་ལགས། ཏེ་དེ་བཟུམ་མའི་གི་གནས་སྟངས་ཨིན་པ་ཅིག་འབད་བ་ཅིན་ཏེ་ང་བཅས་སོ་ནམ་པ་གི་སོ་ནམ་པ་འདི་ཚུ་ལུ་ཏེ་ཐོན་ཁུངས་ས་ལེགས་ཤོམ་སྦེ་ཚོགས་པས་ལགས། ཏེ་ང་གིས་ད་གསུང་ཅིག་སྦེ་བཏང་ད་གེ། ཏེ་ཨའི་གཡུས་འདི་ནང་ལུ་ང་བཅས་འགྱོཝ་ད་ལུ་བ་དམ་གནམ་མེད་ས་མེད་དགའ་ཏོག་ཏོ་སྦེ་སྐམ་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་ང་གིས་ཝའི་ཁྱོད་ནཱ་བ་དམ་གནམ་མེད་ས་མེད་ལུས་པས། ཏེ་འདི་ཚོང་འབྲེལ་འཐབ་ནི་གི་གོ་སྐབས་གནམ་མེད་ས་མེད་འདུག། ཏེ་ཏི་རུ་བཟོ་ཚུགས་པས་ག་ཟེརཝ་ད་ལུ་ལུས་པས། ཏེ་བ་དམ་འདི་བུ་ཁ་རི་ཐོག་ཁར་བཀལ་སྦེ་མགུ་ཏོ་ན་ན་ར་ཟ་དགོ་ལོ་ལགས་ཁོང་ར། ཏེ་ཨ་ནི་གནས་སྟངས་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་གཞི་རྟེན་མཁོ་ཆས་འདི་ཚུ་སྒྲིང་སྒྲིང་མེད་པའི་གི་གནས་སྟངས་ཨིན་མས་པ་ལགས། ཏེ་ས་ཁ་ལས་ཐོན་ཏེ་འབད་རུང་བཙོང་ས་གི་ལམ་ཐག་རིང་། ཏེ་བཙོང་ས་གི་ལམ་ཐག་རིངམ་ད་ར་ཏེ་ང་བཅས་ར་མི་སེར་གྱི་འོང་འབབ་འདི་ལུ་ཐོ་ཕོགཔ་མས་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་གིས་ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ལུ་ནཱ་བུ་གིས་ཐུགས་གཏད་གནང་པ་ཅིན་ཐེར་འབུམ་50་འདི་ལག་ལེན་འཐབ་ཞིནམ་ལས་རྒེད་འོག་ག་ར་ནང་ལུ་གཞི་རྟེན་མཁོ་ཆས་ཀྱི་གནས་སྟངས་འདི་ཅོག་ར་འཐདཔ་སྦེ་བཟོ་ནི་གི་ཏེ་ཁས་བླངས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ། ལགས་སོ། ནཱ་ཡི་དུས་ཚོད་ཁར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ད་མ་པ་ནཱ་གསུང་ནི་ལེ་ཤ་ཡོདཔ་འོང་། ད་འདི་འཕྲོ་མཐུད་དེ་ར་གོ་སྐབས་ཐོབ་ཞུ་ནི་ལགས། ད་ང་དང་གཅིག་ཁར་སྐར་མ་4་གི་གོ་སྐབས་ཡོད། དེ་རྟིང་ད་འདི་ང་བཅས་འདེམས་ངོ་ཚུ་དང་གཅིག་ཁར་ལུ་སྐར་མ་10་སྐར་མ་6་གི་ད་བསྡོམས་ཀྱིས་སྐར་མ་10་གི་གོ་སྐབས་ཡོད་ཞུ་ནི། ལགས་སོ། ད་ང་ར་གི་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་ལགས། ད་ཅི་ནཱ་གིས་གསུང་ཡང་གསུངས་ཏེ་ད་གནས་སྟངས་འདི་ཚུ་ཏེ་ཧེ་མ་ནི་ཞུ་བའི་ནང་ཞུ་སྦེ་སྦེ་ལེགས་ཤོམ་ཅིག་སྦེ་མཁྱེན་མ་ཚུགས། ད་རེས་ད་ང་བཅས་ར་འདེམས་ངོ་སྦེ་ཏེ་ནཱ་ལས་ཕར་བྱོན་སྦེ་སྦེ་འབདཝ་ད་ལུ་ད་གནས་སྟངས་འདི་སྐྱོ་སི་སི་ཡོད་པའི་གི་ལོ་རྒྱུས་བཟུམ་ཅིག་སྦེ་ར་ནཱ་གིས་གསུང་དང་འདྲཝ་དེ་སྦེ་ར་གསུང་གནང་སྟེ་ད་ཨ་ནི་སྐྱོ་སི་སི་འདི་ཏེ་ལེགས་ཅིག་འབད་ཚུགས་ནི་གི་འོས་འབབ་ཅིག་གཟིགསཔ་མས་ག་ལགས། ག་དེ་སྦེ་འདུག་ལགས། ཧེ་མ་ལས་ཀྱི་ཚུ་གི་འདེམས་ངོ་ཚུ་གིས་ཁས་བླངས་དེ་སྦེ་མཛད་སྦེ་བྱོན་བྱོནམ་འོང་ལགས། ད་ད་རེས་གནས་སྟངས་དེ་སྦེ་ར་འདུག། ད་ལོག་ཤུལ་ལས་ད་རུང་འདི་གུ་ར་ལོ་རྒྱུས་སླབ་སྟེ་གི་སྦེ་ཚོགས་རྒྱན་ལྷག་ནི་གི་གཞི་གུ་མི་བཞུགས་ག་ལགས། ཨ་ནི་ཅིག་ལགས། ལགས་བཀའ་དྲིན་ཆེ་ལགས། མ་པ་ད་ང་བཅས་ར་སྲིད་ཚོགས་དང་དེ་ལས་སྤྱི་ཚོགས་ཀྱི་ཚེག་ཐེངས་ཡ་ཅི་ལོ་ཚོགས་རྒྱན་བཙུགས་ཏེ་གི་སྦེ་ཏེ་གཞུང་རིམ་པ་གསུམ་གསུམ་རེ་སྤོ་སྦེ་འགྱོ་འབདཝ་ད་ལུ་ད་དེ་བཟུམ་མའི་གི་དོགས་པ་ཆགསཔ་འདྲཝ་ཅིག་འབད་བ་ཅིན་ཏེ་ཕྲང་སྟེ་ར་ཞུ་དགོ། སྔོན་མ་གི་ཚུ་ལས་ཨ་ཙི་ཅིག་འཐུས་མ་ཤོར་ག་མནོ་བའི་གི་ཏེ་དོགས་པ་ཆགསཔ་མས་ཟེར་མི་ཞུ་ནི། བཊ་ང་ར་ཧོངས་ཏོ་ལས་འདི་ཏེ་འདི་དོགས་པ་མེད་ཟེར་ཞུ་ནི། སྔོན་མ་གི་ཚུ་ཡང་རུང་ཨིནམ་ཨིནམ་དང་མེནམ་མེནམ་ཏེ་མ་པ་མནོ་བསམ་འདི་ལེགས་ཤོམ་བཏང་སྟེ་གི་ར་ཏེ་ཁས་བླངས་འབདཝ་འོང་ཟེར་ཞུ་ནི་ལགས། དེ་འབདཝ་ད་ལུ་ཏེ་ད་ང་བཅས་ར་གི་ཏེ་ཕར་འདེམས་ངོ་སྦེ་འགྱོ་ཏེ་བཙག་འཐུ་འདི་གྲུབ་འཐུས་མི་སྦེ་འབདཝ་ད་ལུ་ཏེ་ཨ་ཕི་ནང་ལུ་མི་སྒྲིང་སྒྲིང་ཅིག་མེད། ཏེ་ང་བཅས་ར་གི་གཡུས་ཁར་འབད་དེ་འབད་རུང་ཡང་ཏེ་འགོ་ཁྲིདཔ་འདི་ཚུ་ལགས། ཏེ་ས་གནས་གཞུང་གི་འགོ་ཁྲིདཔ་འདི་ཚུ་སྒྲིང་སྒྲིང་ཅིག་མེད་འབད་བ་ཅིན་འདི་ནང་ལུ་ཡང་སྟབས་མ་བདེཝ་ཐོན་སྲིད་པས་པ་ལགས། སོ་ཨ་ནི་སྦེ་འབད་ནི་འདི་གིས་གཅིག་འདི་ཏེ་ང་གིས་ཏེ་གཡུས་ཁ་ལས་ཕར་སྟབས་མ་བདེཝ་འདུག་ཟེརཝ་ད་ལུ་ང་བཅས་ནཱ་སྟབས་མ་བདེཝ་འདུག་ཟེར་སླབ་ཨིན་ལགས། ང་གིས་ཕར་ཏེ་ག་ཅི་ལོ་ནུབ་ཕྱོགས་དང་ཏེ་བྱང་ཕྱོགས་ཀྱི་ས་གནས་ལས་ཕར་འགྱོ་ལྟཝ་ད་འདི་ཕར་ལས་ཕར་འདི་རུང་ས་ལམ་ཞིང་ལམ་འབད་རུང་གཞི་རྟེན་མཁོ་ཆས་ཡོདཔ་ཅིག་ཏེ་འདྲ་ཆགས་སུ་ཅིག་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་སྐྱོ་སུ་འདི་ག་ཏེ་འདུག་ཟེར་བ་ཅིན་ཏེ་ང་བཅས་ཤར་ཕྱོགས་ལུང་པ་ལུ་ཨ་ཙི་ཅིག་སྐྱོ་སུ་ཅིག་སྦེ་མཐོང་ཡི་ཟེར་ཞུ་ནི། ད་ཁས་བླངས་གསལ་བསྒྲགས་གྲུབ་ཚུགས་ག་མ་ཚུགས་པའི་གི་གནས་སྟངས་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཚོགས་པ་རང་རང་སོ་སོ་གི་ཏེ་ག་ཅི་ལོ་ལགས་ཁས་བླངས་འདི་ལུ་རག་ལས་ལི་མས། ཏེ་ཁས་བླངས་འདི་ཁས་བླངས་གསལ་བསྒྲགས་འདི་ལོ་ལྔ་རྐྱངམ་ཅིག་གི་དོན་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁས་བླངས་གསལ་བསྒྲགས་འདི་ཁས་བླངས་གསལ་བསྒྲགས་སྦེ་བཞག་སྟེ་རུང་ཡང་སྟབས་མ་བདེཝ་གནམ་མེད་ས་མེད་ཅིག་མི་མཐོང་ཟེར་ཞུ་ནི། ང་བཅས་ར་གི་ཁས་བླངས་གསལ་བསྒྲགས་འདི་ཚུ་ཁས་བླངས་གསལ་བསྒྲགས་སྦེ་ར་ལུས་སོཔ་འདྲཝ་ཅིག་འབད་བ་ཅིན་ཏེ་ལོ་ལྔའི་རྒྱབ་ཁ་ལས་ལོག་འོང་ནི་གི་གོ་སྐབས་འདི་མི་ཐོབ་འོང་ཟེར་མནོ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་ཚོགས་རྒྱན་བཙུགས་མི་ཆ་ཁྱབ་ཡང་མི་ད་རེས་ནངས་པ་འདི་ཁོང་ར་ཤེས་རབ་ཅན་ལེགས་ཤོམ་སྦེ་ཧ་གོ་ཡི་ཟེར་ཞུ་ནི་ལགས། ཨ་ནི་སྦེ་འབད་ནི་འདི་གིས་ངེའི་ཧོངས་ཏོ་ལས་འབད་བ་ཅིན་ད་ འབད་ཚུགས་མི་འདི་འབད་ཚུགས་ཟེར་འབད་ཚུགས་ཟེར་སླབ་མི་འདི་གིས་ཏེ་ཐད་ཀར་དུ་འབད་དགོ་ཟེར་ཞུ་ནི། བཀའ་དྲིན་ཆེ། ལགས་སོ། ད་འདེམས་ངོ་ད་ཧེ་མ་ཡང་ང་བཅས་ར་གཞུང་ཡང་ནང་ལུ་ཏེ་གོ་གནས་བཞེས་ཏེ་གི་སྦེ་བཞུགས་མི་ཅིག་སྦེ་ཨིན་པས། འོ་ད་ལུ་ད་མང་རྒྱལ་དང་འདི་ཚུ་གུ་ལྷོདཔ་ད་འདི་ཏེ་ཏི་རུ་འཚོལ་ནི་ཏེ་ཟེར་ན་གནམ་མེད་ས་མེད་ཉམས་མྱོང་ཡོད་མི་ཅིག་སྦེ་ཨིན་པས། ད་ཅི་ལས་གསུངས་ཏེ་ཨ་ནི་འབདཝ་ད་ང་བཅས་ནཱ་གངས་ཟུར་སྨན་སྦྱིས་འདེམས་ཁོངས་ནང་ལུ་ད་ཨ་ནི་ང་བཅས་འདྲ་མཉམ་སྦེ་གོང་འཕེལ་བཏང་ནི་གི་འོས་འབབ་ཅིག་གཟིགསཔ་མས་ག་ལགས། ག་དེ་སྦེ་འདུག་ལགས། མང་རྒྱལ་ཚུ་བཏང་ཚུགས་ནི་བཟུམ་སྦེ་གཟིགསཔ་མས་ག་ལགས། ད་མང་རྒྱལ་བཏང་ནི་གི་ཐད་ཁར་ལྷོདཔ་ད་འདི་ཏེ་ང་བཅས་ར་གི་ལམ་ལུགས་དང་འཁྲིལ་ཏེ་གི་འཆར་གཞི་དང་འཁྲིལ་ཏེ་འགྱོ་འོང་ཟེར་ཞུ་ནི་ཨིན་ལགས། འཆར་གཞི་གི་ཨམ་འདི་ག་གིས་བཟོ་ཅི། ཏེ་དེ་དང་འཁྲིལ་ཏེ་གི་ཏེ་མ་པ་དངུལ་རྩིས་ལྷན་ཁག་ནང་ཕྱག་འདི་ཞུ་ཡི། ཨིན་དེ་ར་འབད་རུང་དངུལ་རྩིས་ལྷན་ཁག་ལུ་ཐད་ཀར་དུ་ཏེ་མང་རྒྱལ་ཕར་དང་ཚུར་གཏོགས་ནི་གི་དབང་ཚད་མེད་ཟེར་ཞུ་ནི་ཨིན་ལགས། ཏེ་མང་རྒྱལ་འདི་བཏང་མི་གི་བཏང་ཐངས་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་འཆར་གཞི་དང་འཁྲིལ་ཏེ་འགྱོ་དགོ་ཟེར། ང་བཅས་ལྷུན་རྩེ་རྫོང་ཁག་ནང་ལུ་འཆར་གཞི་འདི་བཟོཝ་ད་ལུ་ལེགས་ཤོམ་སྦེ་བཟོ་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་མང་རྒྱལ་འདི་ལྷོད་མི་ཚུགས་ཟེར་ཞུ་ནི་ཨིན་ལགས། ཏེ་ཨིན་དེ་ར་འབད་རུང་ཏེ་ང་བཅས་ད་ཕོར་མུ་ལ་བེསཌ་བ་ཇེ་ཊིང་ཟེར་ང་བཅས་ར་གི་ལུང་ཕྱོགས་འདྲ་མཉམ་བཏང་ནི་གི་དོན་ལས་ཏེ་མང་རྒྱལ་བཟོ་ཐངས་བཟོ་ཡི་གི་བཟོ་ཐངས་འདི་ཚུ་འདི་ཏེ་རྣམ་པ་སྟོན་ཏེ་ཡོད། ཨིན་དེ་ར་འབད་རུང་དེ་གི་གྲུབ་འབྲས་སྦོམ་ཅིག་སྦེ་ཐོན་མ་ཚུགས་པའི་གི་གནས་སྟངས་མཐོངམ་མས་ཟེར་ཞུ་ནི་ལགས། ལགས་ལགས། ད་ཧ་ལམ་ད་མདོར་བསྡུས་ཅིག་ང་ར་གིས་ཞུ་ད་གེ་ལགས། ད་སྐར་ཆ་30་ལྷགཔ་ཅིག་འདུག་ལགས། ཨ་ནི་འབདཝ་ད་མང་རྒྱལ་བཟོ་ཐངས་དང་འདི་ཚུ་གི་ལོ་རྒྱུས་འདི་ཚུ་སླབ་སྦེ་འབདཝ་ད་ལུ་ད་མ་ང་བཅས་ད་འདི་གི་ལོ་རྒྱུས་གནམ་མེད་ས་མེད་སླབ་དགོཔ་ཅིག་མིན་ནུག་ལགས། ད་གཙོ་བོ་ར་ད་ང་བཅས་ཀྱི་ད་གཞི་རྟེན་མཐུན་རྐྱེན་འདི་ཚུ་ང་བཅས་མི་སེར་ཚུ་ལུ་ཕུལ་ཚུགས་ནི་གི་འོས་འབབ་ཅིག་ནཱ་ཚོགས་པ་ཁ་ཐུག་ལས་གཟིགསཔ་མས་ག་མི་གཟིགས་པ་ཅིག་ལགས། ད་ངེ་གི་ཧོང་ཏོ་ལས་འབད་བ་ཅིན་མི་སེར་ཚུ་ལུ་ཕུལ་དགོཔ་ཏན་ཏན་ཨིན་ཟེར་ཞུ་ནི་ཨིན་ལགས། ཏེ་འོས་འབབ་འདི་མེད་དེ་འབད་རུང་ད་འོས་འབབ་ཟེརཝ་ད་ལུ་ད་ང་བཅས་ར་གི་མང་རྒྱལ་མ་ལང་མི་གི་དཀའ་ངལ་མེད་པ་ལགས། དཀའ་ངལ་ཏི་རུ་འདི་ག་ཏེ་ལས་ཨིན་རུང་འཚོལ་ཞིནམ་ལས་ཕུལ་དགོཔ་ཏན་ཏན་གཞུང་གཞི་བཙུགས་འབད་དགོ་མི་གི་དམིགས་ཡུལ་འདི་ར་ཞབས་ཏོག་ཞུ་ནི་འདི་འབདཝ་ད་ལགས། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ར་གི་མི་སེར་ཟེར་བ་ཅིན་ག་ཏེ་ཡང་ཅོག་ར་འཐད་ལགས། ཨ་ནི་སྦེ་འབད་ནི་འདི་གིས་ཏེ་རོགས་གཞན་ཅིག་ཁ་ལུ་ཡིབ་འདྲཝ་ཅིག་འབད་བ་ཅིན་ཏེ་སོ་སོ་འདི་ཁ་ལུ་ཨིན་ཅི་མིན་ཅི་ཕུལ་དགོ་འོས་འབབ་འདི་ཐད་རི་བ་རི་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་བཀའ་དྲིན་ཆེ་ལགས། ལགས་ད་འདི་གུ་འཕྲོ་མཐུད་དེ་གི་སྦེ་ལགས་ད་སྐར་མ་6་གི་གོ་སྐབས་ཡོད་ལགས། ཨ་ནི་འབདཝ་ད་དང་པ་ར་འབྲུག་ཕུན་ཚོགས་པ་གི་ཁ་ཐུག་ལས་ལགས། ལགས་ལགས། ད་མ་པ་སྤྱིར་བཏང་ནང་ང་བཅས་ལུང་ཕྱོགས་ནང་ལུ་གཞི་རྟེན་མཁོ་ཆས་མ་ཚང་མི་གི་དཀའ་ངལ་འདི་ཡོད་པས་ལགས། ཡོད་དེ་ཅིག་འབད་རུང་ད་རེས་གཞི་རྟེན་མཁོ་ཆས་བཀྲམ་མི་གི་སྐབས་སུ་ལུ་དགོ་ས་གི་ས་གོ་དང་མ་དགོ་ས་གི་ས་གོ་འབདཝ་ད་ལུ་ད་རེས་དཀའ་ངལ་གདོང་ཤོས་གདོང་ལེན་ངོ་མ་ར་མི་སེར་གྱི་འདི་ཉེར་ལེན་འདི་ང་བཅས་ཀྱི་ཨིན་ཟེར་བའི་གི་ཨོ་ནར་ཤིབ་མེད་པའི་གི་དཀའ་ངལ་ཡོད་པས་ལགས། གཞུང་གི་ཅ་ལ་འདི་ཚུ་ཏེ་ཨ་ནི་ཨོ་ནར་ཤིབ་ལེན་ཐངས་ཀྱི་ཐབས་ལམ་ལུ་འབྲུག་རྟེན་འབྲེལ་ཚོགས་པ་གིས་གཙོ་བོ་ར་ཞབས་ཏོག་གུ་ཏེ་གནམ་མེད་ས་མེད་གཙོ་བཏོན་ནི་གི་ཚོགས་པ་ཅིག་ཨིན་ཟེར་གསུངས་གནང་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་འདི་གདོང་ལེན་ཚུ་ག་དེ་འབད་ནི་གི་ཐབས་ལམ་ཚུ་འདི་འདི་ག་འདི་གསུངས་གནང་ཚུགས་པ་ཅིན། ལགས། བཀའ་དྲིན་ཆེ་ཟེར་ཞུ་ནི། ཨོ་ནར་ཤིབ་ཟེར་ང་བཅས་ཀྱིས་བདག་དབང་ལེན་དགོ་པས་ལགས། ཏེ་ང་བཅས་ར་གིས་ཨི་ཁ་ལས་ཕར་འགྱོ་སྦེ་བལྟཝ་ད་ལུ་བདག་དབང་མེད་པའི་གི་གནས་སྟངས་ལེ་ཤ་ཅིག་ར་མཐོང་ཅི་ཟེར་ཞུ་ནི་ཨིན་ལགས། དཔེ་འབད་བ་ཅིན་ལམ་ཞིང་སོ་ནམ་ཞིང་ལམ་ཅིག་རྐྱབ་ཞིནམ་ལས་མི་སེར་གྱི་ཧོང་ཏོ་ལས་ད་ཨ་ནི་ལམ་ཟ་ཁ་དང་ཟུར་ཁ་ལས་རྩྭ་སྐྱེ་མི་འདི་ཚུ་ཡང་ཏེ་གཞུང་གིས་བཏོག་དགོ་པའི་གི་ཏེ་ལོ་རྒྱུས་འདི་ཚུ་སླབ་ས་གོ་ཡི་ཟེར་ཞུ་ནི་ཨིན་ལགས་ང་གིས། ད་འདི་རུང་ཕྱིའི་རྒྱལ་ཁབ་ད་འདི་གནས་སྟངས་ག་ཅི་ལས་བརྟེན་ཏེ་བྱུང་བྱུངམ་ཨིན་ན་ཏེ་ཁུངས་སྐྱེལ་མི་ཚུགས་ཟེར་ཞུ་ནི་ང་གི་ཧོང་ཏོ་ལས། ཏེ་ང་ར་གིས་ཏེ་ཕོ་ཚོད་གུ་དཔག་སྟེ་བལྟཝ་འདྲཝ་ཅིག་འབད་བ་ཅིན་ཏེ་ཨ་ཙི་ཙི་ཏེ་ང་བཅས་ར་གི་སྲིད་ཚོགས་ཚུ་གི་ཧོང་ཏོ་ལས་ཏེ་བྱིན་ནི་འདི་དྲག་སུ་ཅིག་ཏེ་འགན་ཁུར་དང་འགན་འཁྲི་བཀལ་ནི་འདི་ཉུང་སུ་ཅིག་འབད་ནི་འདི་གིས་དེ་སྦེ་འགྱོ་འགྱོཝ་མེན་ན་མནོ་བའི་གི་ཏེ་དོགས་པ་ཅིག་ཆགས་ཅི་ཟེར་ཞུ་ནི། ཨིན་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཧོང་ཏོ་ལས་ཨིནམ་འདྲཝ་ཅིག་འབད་བ་ཅིན་ཞབས་ཏོག་འདི་ཏེ་ཡོད་ངེས་ཐོན་ངེས་སྤུས་ཚད་དང་ལྡནམ་སྦེ་བཟོ་ནི་འདི་ཏེ་ང་བཅས་ཀྱི་ཁས་བླངས་ཨིན་ཟེར་ཞུ་ནི། ཁས་བླངས་ནང་ལས་ཡང་རྟེན་འབྲེལ་གྱི་སྙིང་པོ་ཨིན་ཟེར་ར་སླབ་ཨིན་ལགས། ང་ར་གི་ཧོང་ཏོ་ལས་ཨིནམ་འདྲཝ་ཅིག་འབད་བ་ཅིན་ཞབས་ཏོག་འདི་ཕུལཝ་ད་གཅིག་ཁར་ལུ་གཞི་རྟེན་མཁོ་ཆས་འདི་ཕུལཝ་ད་གཅིག་ཁར་ལུ་བདག་དབང་བདག་འཛིན་འབད་ནི་གི་འགན་ཁུར་དང་འགན་འཁྲི་འདི་ཡང་ཏེ་ཨིན་ཅི་མིན་ཅི་ང་བཅས་ར་གི་ཏེ་ས་གནས་གཞུང་གི་མི་སེར་ཚུ་ལུ་སྤྲོད་དགོ་ཟེར་ཞུ་ནི་ཨིན་ལགས། ས་གནས་གཞུང་གི་འགོ་ཁྲིདཔ་ཚུ་ལུ་སྤྲོད་དགོ་ཟེར་ཞུ་ནི་ཨིན་ལགས། གལ་སྲིད་ག་དེམ་ཅིག་སྦེ་ཁོང་ཆ་ཁྱབ་ཀྱིས་ཏེ་འདི་ནང་ལུ་འཐུས་ཤོར་སོངམ་འདྲཝ་ཅིག་འབད་བ་ཅིན་ཏེ་ནཱ་རྫོང་ཁག་ཨིན་པ་ཅིན་དྲག་ཤོས་རྫོང་བདག་ཞུ་ནུག། ཏེ་དྲག་ཤོས་རྫོང་བདག་ཚུ་གི་ཧོང་ཏོ་ལས་ཏེ་འདི་དབྱེ་བ་དཔྱད་དགོ་པའི་གི་ཏེ་ལམ་ལུགས་འདི་ཚུ་འོང་ད་ལྟོ་ཡང་ཡོད། ཏེ་ད་ལས་ཕར་འབད་རུང་ཏེ་སྒྲིང་སྒྲིང་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ང་བཅས་བྷུ་ཊཱན་རྟེན་འབྲེལ་པར་ཊི་གི་ཧོང་ཏོ་ལས་ཨིནམ་འདྲཝ་ཅིག་འབད་བ་ཅིན་བདག་དབང་དང་འགན་འཁྲི་དང་ག་ཅི་ལོ་ལགས་འགན་ཁུར་འདི་ཏེ་གནམ་མེད་ས་མེད་གཙོ་བོ་བཏོན་ནི་ཨིན་ཟེར་ཞུ་ནི། བཀའ་དྲིན་ཆེ། ལགས་ལགས། མི་དམངས་ཚོགས་པའི་ཁ་ཐུག་ལས་ད་ཕྱག་སེང་གནང་དོ། ལགས་ལགས། ད་ང་བཅས་ཏེ་གཞི་རྟེན་མཁོ་ཆས་འདི་ག་ཏེ་ལས་ཨིན་རུང་འདྲ་མཉམ་བཟོ་ནི་འདི་གནམ་མེད་ས་མེད་གལ་ཆེ། ག་ར་གིས་ཁས་བླངས་གནངམ་མས་ཞུ་ནི་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་སྔོན་མ་གཞུང་སྐྱོང་འབད་བའི་སྐབས་ལུ་ལགས་འཆར་གཞི་ལས་ལྷག་སྟེ་ལགས་ཏེ་རྒེད་འོག་གནང་སྦྱིན་མ་དངུལ་ཟེར་ད་ཨ་ནི་གཞི་རྒེད་འོག་སོ་སོ་གིས་སྦེ་རང་དབང་གི་ཐོག་ལས་སྦེ་གཞི་རྟེན་མཁོ་ཆས་ཚུ་སྒྲུབ་ནི་གི་ཐབས་ལམ་སྦེ་བཏོན་སྦེ་ཏེ་ཨ་ནི་ཏེ་ང་བཅས་ཀྱིས་གཞི་བཙུགས་གནང་ནུག་ལགས། མི་སེར་དམངས་གཙོ་ཚོགས་པ་གིས། ད་རེས་ནངས་པ་འབད་བའི་སྒང་ལས་ཏེ་ཨ་ནི་གི་མ་དངུལ་འདི་མིན་འདུག་ཟེར་ལགས། ད་ནཱ་ སྔོན་མ་ཏེ་ཡར་དངུལ་རྩིས་ལྷན་ཁང་ནང་སྡོད་ཞིནམ་ཅིག་ཞུ་སྦེ་ཞུ་འབདཝ་ད་ཏེ་ཨ་ནི་འདི་མི་སེར་ཚུ་ལུ་ཕན་ཐབས་དེ་ཅིག་ག་མ་དེ་ག་ཏེ་ཡོད་པ་ཅིན་ཏེ་ད་ལྟོ་གཞུང་འདས་པའི་ལོ་ངོ་གི་གཞུང་གིས་བཏང་མེདཔ་སྦེ་བཟོ་མི་འདི་ཏེ་འདི་ནཱ་གིས་ཁས་ལེན་ཡོད་ག་མེད་ག་ཅིག་གསུང་གནང་ཞུ་ནི་ལགས། ལགས། ཏེ་ང་ར་འདི་ག་དངུལ་རྩིས་ལྷན་ཁག་ནང་དངུལ་རྩིས་ལྷན་ཁག་ནང་ཟེར་རུང་དམིགས་བསལ་གྱི་འཆར་དངུལ་ལས་ཁུངས་ཀྱི་མདོ་ཆེན་སྦེ་ཕྱག་ཞུ་ཡི་ལགས། ཏེ་འདི་ཞུ་སྦེ་འབདཝ་ད་ལུ་ལྷན་ཐབས་ཀྱི་མ་དངུལ་ལྷན་ཐབས་མེན་པར་ང་བཅས་ར་ག་ཅི་ལོ་རྒེད་འོག་གོང་འཕེལ་གྱི་མ་དངུལ་འདི་ཨིནམ་འདྲཝ་ཅིག་འབད་བ་ཅིན་འདི་གི་སྤྱོད་ཐངས་ཀྱི་མེ་ནུ་ཨལ་ཟེར་ལགས། སྤྱོད་ཐངས་ཀྱི་ལམ་ལུགས་འདི་ཚུ་ར་སྒྲིག་གཞི་འདི་ཚུ་ར་ཏེ་ང་བཅས་ཡིག་ཚང་གིས་འགོ་འདྲེན་འཐབ་སྦེ་བཟོ་བཟོཝ་ཨིན་ཟེར་ཞུ་ནི། སྤྱིར་བཏང་ཏི་རུ་ག་ཅི་ར་ཨིན་ཏེ་འབད་རུང་ར་ལགས། མ་དངུལ་ག་ཅི་ར་ཨིན་ཏེ་འབད་རུང་ར་ང་བཅས་ར་ས་གནས་གཞུང་ནང་ལྷོདཔ་འདྲཝ་ཅིག་འབད་བ་ཅིན་འདི་གིས་ཕན་སྦོམ་ཡོད་ཟེར་ཞུ་ནི་ཨིན་ལགས། ཕན་སྦོམ་ཡོད་དེ་ར་འབད་རུང་སྤྱོད་མི་ཆ་ཁྱབ་ཀྱིས་ལེགས་ཤོམ་སྦེ་སྤྱོད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་སྟབས་མ་བདེཝ་ཐོན་སྲིད་ཟེར་ཞུ་ནི། ཏེ་ང་བཅས་ཀྱིས་འདི་གཞུང་གསུམ་པ་བྱོན་པའི་སྐབས་སུ་ལུ་ཏེ་ཞིབ་འཚོལ་འབད་དེ་གིས་ཕུལ་ཡི་ཟེར་ཞུ་ནི་ཨིན་ལགས། ཏེ་ཞིབ་འཚོལ་འབདཝ་ད་ལུ་མང་ཤོས་ཅིག་ཏེ་ད་ཅི་མཉམ་རུབ་ཚོགས་པ་ག་ཅི་ལོ་ནཱ་མཐུན་སྒྲིལ་ཚོགས་པ་གི་ཧོངས་ལས་ཏེ་གནད་འདི་དུམ་གྲ་ཅིག་ཐོན་དོ་བཟུམ་སྦེ་མང་ཤོས་ཅིག་ང་བཅས་ར་ཏེ་ unproductive economic sector ནང་བཏང་བའི་གི་ཏེ་གནས་ཚུལ་འདི་ཚུ་ཏེ་ཤེས་རྟོགས་འདི་ཚུ་བྱུང་ཡི་ཟེར་ཞུ་ནི། ཨ་ནི་འབད་ནི་འདི་གིས་ཏེ་རོགས་ད་རེས་གཞུང་གི་ཧོངས་ལས་ཏེ་ཆ་མེད་བཏང་མི་འདི་ཏེ་དེ་ལས་བརྟེན་ཏེ་འོང་ཟེར་ཞུ་ནི་ཨིན་ལགས། ད་ངེའི་ཧོངས་ལས་ལགས། ལགས། ནཱ་མཉམ་རུབ་ཚོགས་པ་ཁ་ཐུག་ལས་དྲི་བ་ཅིག་འདུག་ལགས། ལགས། ད་མ་པ་འཕྲོ་འདི་ཚར་ཅིག་ར་ཨིན་ལགས། ད་ཁྱོད་ར་ཕར་འཆར་དངུལ་གྱི་ལས་ཁུངས་ནང་གི་ཏེ་མདོ་ཆེན་སྦེ་ཕྱག་ཞུ། ཏེ་ནང་དོན་ཉིད་ལས་ཏེ་ད་མདོ་ཆེན་སྦེ་ཕྱག་ཞུཝ་ད་ཡང་ཏེ་ལོ་གཅིག་གཉིས་མེན། ཏེ་ད་ཁྱོད་ར་གཞུང་གཡོག་ནང་ར་ལོ་25དེ་ཅིག་ཞུ་སྦེ་འབདཝ་ད་ལུ་ཏེ་ནང་དོན་ཉིད་ལས་ཏེ་ད་འཆར་དངུལ་ནང་ར་མཁས་མཆོག་བཟུམ་ཅིག་ཨིན་ཟེར། ད་འདི་ནང་ལས་གཞུང་གསུམ་སོང་ཡི། ཏེ་གཞུང་གསུམ་སོང་འགྱོཝ་ད་ལུ་འཆར་དངུལ་འདི་ཡང་གསུམ་ཆ་ར་གིས་ཁྱོད་ར་གིས་ལེགས་ཤོམ་སྦེ་ར་མཁྱེན་ལགས། ཨ་ནི་སྦེ་འབདཝ་ད་ལུ་ཏེ་ད་ཅི་མི་སེར་དམངས་གཙོ་ཚོགས་པ་གི་འདེམས་ངོ་གིས་གསུངམ་ཨིན་པས། ཏེ་མི་སེར་དམངས་གཙོ་ཚོགས་པའི་སྐབས་ལུ་ཏེ་གནང་སྦྱིན་གྱི་མ་དངུལ་འགོ་བཙུགས་ཚར་ཡི་བཞག་ཡི་ཟེར་ལགས། ད་ང་ར་གིས་འབད་བ་ཅིན་འབྲུག་ཕུན་སུམ་ཚོགས་པའི་གི་སྐབས་ལུ་འབད་བ་ཅིན་ཏེ་འདེམས་ཁོངས་གནང་སྦྱིན་མ་དངུལ་ཟེར་རུང་གཞུང་དང་པའི་སྐབས་ལུ་ར་ཡོད་ཟེར་ཞུ་དོ་ལགས། གཉིས་པ་གི་སྐབས་ལུ་འབད་བ་ཅིན་རྒེད་འོག་གནང་སྦྱིན་མ་དངུལ་ཟེར། དེ་ལས་ང་བཅས་མཉམ་རུབ་ཚོགས་པའི་གི་སྐབས་ལུ་སྦེ་འདེམས་ཁོངས་གནང་སྦྱིན་མ་དངུལ་དང་རྫོང་ཁག་གནང་སྦྱིན་མ་དངུལ་ཟེར། ཏེ་ད་མ་དངུལ་འདི་ཚུ་ལོགས་བཏབ་སྦེ་ཏེ་ང་བཅས་ཀྱིས་གནང་སྟེ་ཡོད་པས། ཏེ་ཨ་ནི་བཟུམ་འབདཝ་ད་ལུ་ཁྱོད་ར་གི་ཁ་ཐུག་ལས་གཞུང་དང་པའི་སྐབས་ལུ་ག་དེ་ཅིག་གི་རྩིས་གནང་ཡི་ག། གཉིས་པའི་སྐབས་ལུ་གསུམ་པའི་སྐབས་ལུ་འབད་བ་ཅིན་ག་དེམ་ཅིག་གནང་ཚུགས་ཅི་ག། ཨ་ནི་ཅིག་གསུང་གནང་པ་ཅིན་ལགས། ལགས། ཏེ་ཨ་ནི་གི་དྲི་བ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཐད་ཀར་དུ་ཏེ་ཏི་རུ་མ་རྩ་ཏེ་ང་བཅས་ཀྱི་འཆར་གཞི་10གི་ནང་ལུ་ག་དེམ་ཅིག་བཏང་ཡི་ག། 11གི་ནང་ག་དེམ་ཅིག་བཏང་ཡི་ག། 12ནང་ག་དེམ་ཅིག་ནང་ག་དེམ་ཅིག་བཏང་ཡི་ག། ཏེ་འདི་ཚུ་གི་སྐོར་ལས་ཞུ་དགོཔ་མས་ཟེར་ཞུ་ནི། ད་མ་དངུལ་གྱི་ཐད་ཁར་ལྷོདཔ་ད་ལུ་ང་བཅས་ར་འཛིན་སྐྱོང་གི་མ་དངུལ་ག་དེམ་ཅིག་བཏང་ཡི་ག། གསར་སྒྲུབ་ཀྱི་མ་དངུལ་ག་དེམ་ཅིག་བཏང་ཡི་ག། ཏེ་ང་གིས་འདི་ནང་ལུ་ཏེ་གསལ་རི་རི་སྦེ་ངེའི་ནང་ལུ་གནས་ཏེ་མེད་ཟེར་ཞུ་ནི། ཨིན་དེ་ར་འབད་རུང་ཡང་ང་ལུ་ག་ཅི་དགོ་མི་འདི་གཞུང་འཆར་གཞི་10བ་འདི་11སྦོམ། 11བ་འདི་12སྦོམ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་འདི་ད་གསན་ནི་གི་གོ་སྐབས་ཅིག་ད་ལྟོ་ཐོབ་མ་ཚུགས་ལགས། ད་ལོག་ཤུལ་ལས་ཕུལ་གེ་ཟེར་ཞུ་ནི། ད་ཧ་ལམ་ད་ང་བཅས་ད་ལྟོ་གི་འདི་ད་རུང་ཚར་གཅིག་མཇུག་བསྡུ་ཞིནམ་ལས་ད་ནཱ་ལས་གོ་སྐབས་འདི་ད་འབྲུག་ཕུན་སུམ་ཚོགས་པ་ལུ་མས། ད་འབྲུག་ཕུན་སུམ་ཚོགས་པ་གི་ཁ་ཐུག་ལས་ང་བཅས་ར་ད་གདམ་ཁ་འདི་གཉིས་ར་ཨིན་ལགས། ད་ཨང་བཞི་པ་དང་ལྔ་པ། ད་ཨ་ནི་འབདཝ་ད་དོན་ཚན་གཅིག་གདམ་ཁ་རྐྱབ་གནང་ཞུ་ནི། བཞི་པ་དང་ལྔ་པ་ག་འབད་རུང་ཅིག་ལགས། དྲི་བ་བཞི་པ་ལགས། བཞི་པ། ལགས་ད་ནཱ་ལས་ང་བཅས་འདེམས་ངོ་ཚུ་གིས་གོ་རིམ་སྦེ་ར་གདམ་ཁ་རྐྱབ་གནང་སྟེ་ལགས། དྲི་བ་ད་ང་བཅས་དོན་ཚན་བཞི་པ་འདི་གདམ་ཁ་རྐྱབ་གནང་སྟེ་ལགས། ལགས་ད་དོན་ཚན་བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་མཐའ་ཟུར་གྱི་ས་གནས་ཚུ་ནང་ཨང་ཅན་གྱི་འགྱུར་བ་ཟེར། ཨང་ཅན་ཟེར་བ་ཅིན་ང་བཅས་ད་རེས་དེང་སང་གི་ཏེ་འཕྲུལ་རིག་ལས་བརྟེན་པའི་གི་གློག་རིག་དང་འབྲེལ་བའི་གི་ཨ་ནི་གི་འགྱུར་བ་འདི་ཚུ་ཏེ་ག་དེ་སྦེ་ར་ཏེ་གཏང་དགོ་པས། འདི་ལས་བརྟེན་ཏེ་གི་ཁེ་ཕན་ག་ཅི་བྱུང་ཚུགས་ག། འདི་ལས་བརྟེན་ཏེ་གི་འགྱུར་བཅོས་ཅིག་ག་དེ་སྦེ་འབག་འོང་ཚུགས་ག། ཨ་ནི་གུ་གཞི་བཞག་ཞིནམ་ལས་སྦེ་ཏེ་ནཱ་གིས་སྐར་མ་4གི་ཏེ་ནཱ་ལས་གསལ་བཤད་ཅིག་གནང་དགོ་ནི་མས་ལགས། ལགས་སོ་ལགས། ད་རེས་ང་བཅས་དུས་དང་བསྟུན་ཏེ་གི་སྦེ་ཏེ་གོང་འཕེལ་ཡང་དུས་དང་བསྟུན་པའི་གི་གནས་སྟངས་དང་བསྟུན་དེ་སྦེ་འགྱོ་དགོ་པའི་གི་གནས་སྟངས་གུ་ལྷོད་འབདཝ་ལས་བརྟེན་ཏེ་གི་སྦེ་ད་རེས་ང་བཅས་འགྱུར་བ་འདི་གཙོ་བོ་ར་མངམ་ར་ང་བཅས་འཕྲུལ་རིག་ནང་ལུ་མང་སུ་འགྱོ་བ་ལས་བརྟེན་ཏེ་གི་སྦེ་ད་ང་བཅས་ས་གོ་མཐའ་ཟུར་ལས་ཕར་ཡང་འདི་ལས་འཕྲུལ་རིག་ལས་བརྟེན་ཏེ་གི་སྦེ་ཁེ་ཕན་ཐོབ་ཚུགས་པའི་གི་གནས་སྟངས་སྦོམ་ཡོད་པ་ལས་བརྟེན་ཏེ་གི་སྦེ་འབྲུག་ཕུན་སུམ་ཚོགས་པ་གཞི་བཙུགས་འབད་བའི་གི་སྐབས་སུ་ལུ་འདི་སྒྲ་ལྡན་འཕྲུལ་རིག་ནང་ལུ་གནམ་མེད་ས་མེད་གཙོ་བོ་བཏོན་ནུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་ད་རེས་ང་བཅས་ཀྱི་རྒྱལ་ཁབ་ནང་ལུ་སྒྲ་ལྡན་འཕྲུལ་རིག་ལས་བརྟེན་ཏེ་གི་ཁེ་ཕན་སྦོམ་འབྱུང་ཚུགས་པའི་ཡང་གཞི་བཙུགས་འདི་གཙོ་བོ་ར་ང་བཅས་འབྲུག་ཕུན་སུམ་ཚོགས་པའི་སྐབས་ལུ་བཙུགས་གནང་ནུག་ཟེར་ཞུ་ནི། དེ་དང་བསྟུན་མི་གི་ད་རེས་ང་བཅས་མི་དབང་མངའ་བདག་རྒྱལ་པོ་གི་ཐུགས་བཞེད་ཡང་གཙོ་བོ་ར་ཨའི་ཊི་དང་བི་ལོག་ཅེན་ཨའི་ཨེ་འདི་ཚུ་ལེགས་ཤོམ་སྦེ་འགྱོ་དགོ་པའི་གི་གནས་སྟངས་གུ་བསྐྱེད་དགོ་ཟེར་བའི་གི་ང་བཅས་ཀྱི་ཨ་ལུ་འདི་ཚུ་ལུ་གོ་སྐབས་འདྲན་འདྲ་སྤྲོད་དགོ་ཟེར་བའི་གི་གནས་སྟངས་ཚུ་གསུམ་གསུམ་ས་ར་ཡོད་པ་ལས་བརྟེན་ཏེ་གིས་སྦེ་ད་རེས་ཟེར་ཞུ་མི་གི་གཞུང་འདི་ཚུ་གིས་ཡང་ཏེ་འདི་ལུ་གཙོ་བཏོན་ཏེ་གིས་སྦེ་ཨ་ལུ་ཚུ་གི་ས་གོ་ནང་ལས་ཕར་ད་རེས་བི་ལོག་ཅེན་དང་ཨ་ནི་འདི་ཚུ་མ་བཏུབ་བཏུབ་སྦེ་ལག་ལེན་འཐབ་བཅུག་པའི་གི་གནས་སྟངས་ཚུ་ཡང་སྟོན་མི་གི་གནས་ཚུལ་འདི་ཚུ་ཡང་གོཝ་མས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་བཅས་ཌི་ཇི་ཊལ་ང་བཅས་ཚན་རིག་འདི་ཏེ་སོ་ནམ་ནང་ལུ་ལག་ལེན་འཐབ་ཚུགས་པའི་གི་གནས་སྟངས་སྦོམ་ཨིན་ཟེར་ཞུ་ནི་ལགས། དང་པ་ཅིག་ལུ་ང་བཅས་ཀྱི་ཆུ་འདི་ཚུ་ཏེ་དེང་སང་གི་འཕྲུལ་རིག་ལས་བརྟེན་ཏེ་གིས་སྦེ་ང་བཅས་ཕར་ཆུ་འདི་ཚུ་བསྡམ་པར་འགྱོ་མ་དགོ་འཕྱི་བར་འགྱོ་མ་དགོ་པའི་གི་དེང་སང་འདི་ལས་བརྟེན་ཏེ་གིས་སྦེ་ཐབས་ལམ་འདི་ཚུ་ཡང་སྒྲིག་སྟེ་གིས་སྦེ་ང་བཅས་སོ་ནམ་ནང་ལུ་ཁེ་ཕན་སྦོམ་བྱུང་སྟེ་ཡོད་པས་ཟེར་ཞུ་ནི་ལགས། འདི་དང་བསྟུན་མི་གི་ང་བཅས་དེང་སང་གི་འཕྲུལ་རིག་འདི་ཚུ་ང་བཅས་གཙོ་བོ་ར་ཞབས་ཏོག་འདི་ཚུ་ས་མཐའ་ཟུར་ནང་བསྐྱལ་དགོ་པ་ཅིན་དེ་ལས་བརྟེན་ཏེ་གིས་སྦེ་ད་རེས་ང་བཅས་ཨའི་ཊི་གི་མཁས་མཆོག་འདི་ཚུ་གིས་སྦེ་ད་ས་མཐའ་ཟུར་ནང་ལས་ཕར་གཙོ་བོ་ར་ང་བཅས་ཀྱི་ད་ཞབས་ཏོག་འདི་ཚུ་དཔེ་འབད་བ་ཅིན་ང་རའི་གློག་རིག་གི་ཐོག་ཁ་ལས་སྦེ་ཏེ་ང་བཅས་གློག་རིག་གི་ཐོག་ཁ་ལས་སྦེ་ད་རེས་ང་བཅས་མི་ཁྲལ་བཏབ་ནི་གི་ཐབས་ལམ་འདི་ཚུ་མི་ཁྲལ་བཏབ་ནི་ཐབས་ལམ་འདི་ཚུ་དེ་བཟུམ་མའི་ང་བཅས་ཀྱི་ཤིང་གི་གནང་བ་འདི་ཚུ་ལེན་ཐངས་ཀྱི་ཐབས་ལམ་འདི་ཚུ་ག་ར་དེ་ལས་བརྒྱུད་དེ་གིས་སྦེ་འོངམ་ལས་བརྟེན་ཏེ་གིས་སྦེ་ཏེ་ས་གོ་ནང་ལུ་གནམ་མེད་ས་མེད་ཁེ་ཕན་བྱུང་སྟེ་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་དེང་སང་འཕྲུལ་རིག་གི་ཐོག་ཁ་ལས་སྦེ་ལག་ལེན་ལེགས་ཤོམ་སྦེ་འཐབ་ཡར་སོངམ་བཟུམ་པ་ཅིན་ཏེ་རྒྱལ་ཁབ་གོང་དུ་སྤོ་བའི་གི་ཐབས་ལམ་ལུ་ཏེ་མགྱོགས་སུ་ཅིག་སྦེ་སྤོ་ཚུགས་པའི་གི་གནས་སྟངས་ལུ་འགྱོ་ཚུགས་པའི་གི་གོ་སྐབས་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། སྐར་མ་གཅིག་དེ་ཅིག་འདུག་ལགས་མ་པ། ལགས་ལགས། འདི་དང་བསྟུན་མི་གི་ང་བཅས་དེང་སང་འཕྲུལ་རིག་ལས་བརྟེན་ཏེ་གིས་སྦེ་གཙོ་བོ་ར་ང་བཅས་ཀྱི་ས་གོ་ནང་ལས་ཕར་ཏེ་ཞབས་ཏོག་ཕུལ་བའི་གི་སྐབས་སུ་ལུ་ཏེ་གསལ་ཏོག་ཏོ་སྦེ་ཏེ་འདི་ནང་ལུ་ཉེ་རིང་དང་ཕྱོགས་རིས་མེད་པའི་གི་ཏེ་མི་གིས་བར་ན་གཟིགས་མ་དགོ་པའི་གི་གནས་སྟངས་ལུ་ཡང་དེ་གི་ཊཱནསི་པེ་རེནཊ་གི་ཐོག་ཁ་ལས་སྤྲོད་ཚུགས་པའི་གི་གོ་སྐབས་སྦོམ་ཡོད་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ་ལགས། ལགས་ད་ནཱ་ང་བཅས་ར་འདེམས་ངོའི་ཁ་ཐུག་ལས་གསལ་བཤད་འདི་དེ་ཅིག་ཕུལ་ཚརཝ་ཨིན་མས། ད་འདི་ང་བཅས་དུས་ཚོད་མ་རནམ་ལས་ཕུལ་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། ད་ནཱ་ལས་མར་ང་དང་གཅིག་ཁར་ལུ་ཏེ་དྲི་བ་དྲིས་ལན་གྱི་ཏེ་སྐར་མ་བཞི་གི་གོ་སྐབས་ཡོད་ཟེར་ཞུ་ནི། ལགས་ད་ང་ར་གི་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་ལགས་ད་ཅི་ནཱ་གིས་གསུང་ཡང་གསུངས་ཏེ་ད་ད་རེས་ནངས་པ་ང་བཅས་འཕྲུལ་རིག་གི་དུས་ཚོད་འབདཝ་ལས་བརྟེན་ཏེ་གིས་ག་ཅི་ར་འབད་རུང་ཏེ་འཕྲུལ་རིག་ལས་བརྟེན་ཏེ་གིས་ལཱ་འདི་ཚུ་འཇམ་ཏོང་ཏོ་འགྱོ་འོང་ཟེར། ད་འཕྲུལ་རིག་ལག་ལེན་འཐབ་དགོཔ་བདེ་ཏོག་ཏོ་ལག་ལེན་འཐབ་ཤེསཔ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ད་ང་བཅས་ལག་ལེན་འཐབ་ཤེས་མི་འདི་ག་ར་ན་གཞོན་དང་ཡོན་ཏན་ཡོད་མི་ཚུ་མས། ང་བཅས་གཡུས་སྒོ་ནང་ལས་ཕར་བཞུགས་མི་ཚུ་འདི་ཏེ་ང་བཅས་འཕྲུལ་རིག་ག་དེ་སྦེ་ལག་ལེན་འཐབ་ནི་ཨིན་ན་ཧ་མི་གོ། ཨ་ནི་ཚུ་ཐབས་ལམ་འཇམ་ཏོང་ཏོ་བཟོ་ནི་གི་འཆར་གཞི་དང་ལས་རིམ་ཚུ་ག་དེ་སྦེ་ར་བརྩམ་ནི་གི་འཆར་གཞི་ཡོད་གོ་ལགས། ལགས་ལགས། ད་རེས་ང་བཅས་ཀྱི་གནས་སྟངས་འདི་ནང་ལུ་ཏེ་སོ་ནམ་གྱི་ནང་ལུ་ན་གཞོན་ཚུ་གིས་གོ་སྐབས་ཤུགས་སྦེ་ལེན་མ་ཚུགས་པའི་གི་གནས་སྟངས། ན་གཞོན་ཚུ་གིས་སོ་ནམ་ལུ་སྤྲོ་བ་ཤུགས་མ་བཏོན་མི་གི་གནས་སྟངས་འདི་གཙོ་བོ་ར་ང་བཅས་ཀྱི་བརྡ་དོན་འཕྲུལ་རིག་འདི་ལེགས་ཤོམ་སྦེ་ལག་ལེན་འཐབ་ཤེས་པའི་གི་གནས་སྟངས་མ་བཟོ་བ་ལས་བརྟེན་ཏེ་གིས་སྦེ་ད་རེས་དུས་འདི་དང་བསྟུན་ཏེ་གིས་སྦེ་ཐབས་ལམ་ང་བཅས་ཀྱིས་སྒྲིག་མ་ཚུགས་པ་ལས་བརྟེན་ཏེ་གིས་སྦེ་ཏེ་གདོང་ལེན་བྱུངམ་མེན་ན་ཟེར་བའི་གི་ཚ་གྱང་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་བཅས་ན་གཞོན་ཚུ་ཏེ་སོ་ནམ་གྱི་ནང་ལུ་སྤྲོ་བ་ཆེ་ཏོག་ཏོ་སྦེ་ལེན་དགོ་པ་ཅིན་ཨིས་ར་ཨེལ་གྱི་གནས་སྟངས་ལྟ་ད་ལགས། གནམ་མེད་ས་མེད་འཕྲུལ་རིག་གི་ཐོག་ཁ་ལས་སྦེ་སོ་ནམ་ནང་ལཱ་ཤུགས་བཏོན་ཏེ་རང་མགོ་རང་འདྲོངས་འདི་ནང་ལུ་ས་གོ་སྟབས་མ་བདེ་ཁག་ཁ་སྦེ་དེ་འབད་རུང་འདི་ནང་ལུ་གནམ་མེད་ས་མེད་ཐོན་ཤུགས་སྦོམ་བཏོན་ཏེ་གིས་སྦེ་ཐབས་ལམ་སྒྲིག་སྟེ་ཡོད་པས་ལགས། དེ་བཟུམ་སྦེ་ང་བཅས་འབྲུག་རྒྱལ་ཁབ་ཀྱི་ན་གཞོན་ཚུ་གིས་ཡང་ད་གཞུང་གིས་འདི་ནང་ལུ་བརྡ་དོན་འཕྲུལ་རིག་གི་ཐོག་ཁ་ལས་སྦེ་སོ་ནམ་གྱི་ནང་ལུ་བསྒྱུར་བཅོས་སྦོམ་རྐྱབ་ཚུགས་པའི་གི་གོ་སྐབས་ཅིག་ང་བཅས་ན་གཞོན་འདི་ཚུ་བཞག་དགོ་པ་ཅིན་བརྡ་དོན་འཕྲུལ་རིག་ལས་བརྟེན་ཏེ་འབྱུང་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ལཱ་འབད་མི་མི་སེར་ཚུ་གིས་འདི་ལག་ལེན་འཐབ་སྟེ་མི་ཚུགས་ལགས། འདི་གདོང་ལེན་ཅན་ཅིག་ཨིན། ག་ཅི་སྦེ་ཟེར་བ་ཅིན་འདི་ང་བཅས་ད་རེས་དཔེ་ཆ་མ་བལྟ་མི་གི་མི་ངོམ་ལེ་ཤ་ང་བཅས་ད་རེས་སོ་ནམ་གྱི་ནང་ལུ་ཡོད་པ་ལས་བརྟེན་ཏེ་གིས་སྦེ་གདོང་ལེན་འོང་དོ། དེ་འབདཝ་ད་ལུ་འདི་དང་བསྟུན་མི་གི་ང་བཅས་ན་གཞོན་ཚུ་འདི་ནང་ལུ་གཞུང་གིས་ཐབས་ལམ་སྒྲིག་སྟེ་གིས་སྦེ་སོ་ནམ་ནང་ལུ་ཐབས་ལམ་སྒྲིག་སྟེ་གིས་འདི་ནང་ལུ་བརྡ་དོན་འཕྲུལ་རིག་གི་ཐོག་ཁ་ལས་སྦེ་བཙུགས་དགོཔ་འདི་གལ་ཆེ་ཟེར་ཞུ་ནི་ལགས། ལགས། ད་མ་པ་ང་བཅས་ད་ཅི་ལོ་རྒྱུས་སླབ་ད་ལུ་ན་གཞོན་ཚུ་མས། ད་ན་གཞོན་ཚུ་ལུ་འདི་ང་བཅས་འཕྲུལ་རིག་འདི་ཚུ་ལག་ལེན་འཐབ་ནི་དང་འདི་ཚུ་ལུ་གདོང་ལེན་ག་ནི་ཡང་མིན་ནུག་ལགས། ན་གཞོན་ཚུ་ག་ར་ཡོན་ཏན་ཡོད་མི་ཡོན་ཏན་མེད་དེ་འབད་རུང་རང་སོ་རིག་རྩལ་ལས་བརྟེན་ཏེ་གིས་ཧ་གོ་ཚུགས་པས། ད་རེས་ང་བཅས་སྟབས་མ་བདེཝ་ཐོན་མི་འདི་ར་ཏེ་མར་མཐའ་ཟུར་གྱི་ས་གནས་ཟེར་ཐོན་དོ་བ་ལགས། ལོ་རྒྱུས་འདི་ར་ཏེ་མཐའ་ཟུར་ས་གནས་ཟེརཝ་ད་ང་བཅས་གཡུས་སྒོ་ཚུ་ནང་ལས་ཕར་བཞུགས་མི་ཚུ་མས། གཡུས་སྒོ་ཚུ་ནང་ལས་ཕར་བཞུགས་མི་ཚུ་ག་ར་མི་ནམ་གང་ག་གིས་གིས་བཏང་ད་མས་ལགས། ད་ནཱ་ལུ་ང་བཅས་ར་དངུལ་ཅིག་ཕར་བཏང་དགོ་དེ་འབད་རུང་ནཱ་ཐ་ན་ད་ཏེ་ང་བཅས་ར་འཕྲུལ་རིག་ལས་བརྟེན་ཏེ་གིས་དངུལ་བཏང་དགོ་པས་ད་རེས་ནངས་པ། ད་ཡང་ཅིན་ང་བཅས་ཨེ་ཊི་ཨེམ་གྱི་ད་དངུལ་བཏོན་གྱི་འཕྲུལ་ཆས་འདི་ཚུ་ལག་ལེན་འཐབ་སྟེ་གིས་སྦེ་ད་ཨ་ནི་བཟུམ་ཚུ་གི་མས། ཨ་ནི་འབདཝ་ད་ཨ་ནི་བཟུམ་གྱི་ཐབས་ལམ་འདི་ཚུ་ཨ་ནི་གཞི་བཙུགས་འབད་ནི་དང་འདི་ཚུ་འདི་ང་བཅས་ར་མི་སེར་ཚུ་གི་སྒོ་ཁར་ལུ་ཏེ་ང་བཅས་ཀྱིས་ཞབས་ཏོག་འདི་ཚུ་ཕུལ་ནི་གི་ཨ་ནི་ཚུ་ཅིག་འཆར་གཞི་ག་དེ་སྦེ་བརྩམ་གནང་དོ་ག་ཟེར་ལགས། ད་ད་ཅི་ནཱ་གིས་གསུངས་ཏེ་ད་འབྲུག་ཕུན་ཚོགས་པའི་སྐབས་ལུ་ང་བཅས་འཕྲུལ་རིག་གི་འདི་ཚུ་གནམ་མེད་ས་མེད་གོང་འཕེལ་འདི་ང་བཅས་ཁྲོམ་སྦོམ་ས་ལས་ཕར་ཨིན་མས་ལགས། འདི་ཞབས་ཏོག་འདི་ཚུ་འདི་ང་བཅས་ལོ་རྒྱུས་སླབ་དགོ་ར་མིན་ནུག། མཐའ་ཟུར་ནང་ལས་ཕར་འདི་ཚུ་གི་ཞབས་ཏོག་ཁྲོམ་གྱི་ཞབས་ཏོག་འདི་མཐའ་ཟུར་ནང་བསྐྱལ་ནི་གི་འཆར་གཞི་ཅིག་ག་དེ་སྦེ་ཡོད་ག་ཟེར་ལགས། ལགས། ད་མ་པ་སྤྱིར་བཏང་གི་ནཱ་འབྲུག་མི་ཡོངས་ཀྱིས་མཁྱེན་དོ་འོང་ལགས། གཞུང་དང་པའི་སྐབས་སུ་ལུ་བརྡ་དོན་འཕྲུལ་རིག་ལྟེ་བ་ཟེར་རྒེད་འོག་རེ་རེ་ནང་ལུ་འདི་གཞི་བཙུགས་འབད་ཡི་ཟེར་ཞུ་ནི་ལགས། ཏེ་གནས་སྟངས་དང་འགྱུར་བཅོས་རང་རང་སོ་གི་གཞུང་གི་དམིགས་གཏད་དང་འདི་ཡོད་པ་ལས་བརྟེན་ཏེ་གིས་སྦེ་འདི་ལེགས་ཤོམ་སྦེ་འགྱོ་མ་བཏུབ་པའི་གནས་སྟངས་ཅིག་བྱུང་ཡི། ད་ལས་ཕར་བརྡ་དོན་འཕྲུལ་རིག་འདི་ཤུགས་བཏོན་དགོ་པ་ཅིན་བརྡ་དོན་འཕྲུལ་རིག་ལྟེ་བ་འདི་རྒེད་འོག་ནང་ལུ་ང་བཅས་མི་སེར་ལུ་ཉེ་འདབས་ཅིག་སྦེ་མི་སེར་དང་བརྡ་དོན་འཕྲུལ་རིག་ལྟེ་བ་འདི་ཉེ་འདབས་ཅིག་གི་ས་གོ་ནང་བཟོ་དགོཔ་འདི་གལ་ཆེ་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ཐབས་ལམ་ལེགས་ཤོམ་ཅིག་ག་ཅི་ཚོགས་མས་ཟེར་བ་ཅིན་ཏེ་བརྡ་དོན་འཕྲུལ་རིག་ལྟེ་བ་འདི་ང་བཅས་རྒེད་འོག་རེ་རེ་ནང་ལུ་གཞི་བཙུགས་འབད་ཡར་སོངམ་བཟུམ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་ཞབས་ཏོག་མགྱོགས་དྲགས་སྦེ་ཐོབ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ལགས་སོ། ད་མ་པ་ད་ཅི་ནཱ་གིས་གསུངས་ཡང་གསུངས་ཏེ་ད་ང་བཅས་བརྡ་དོན་འཕྲུལ་རིག་ལྟེ་བ་འདི་ཏེ་གནམ་མེད་ས་མེད་ཅིག་ལཱ་ལེགས་ཤོམ་ཅིག་འགྱོ་མ་བཏུབ། ཏེ་ལཱ་ལེགས་ཤོམ་འགྱོ་མ་བཏུབ་མི་འདི་གཡུས་སྒོ་ནང་ལུ་ད་ཅི་ང་ཞུ་དོ་བཟུམ་ཨིན་ལགས། མི་སེར་གང་ག་རྒན་རྒས་ཙང་ཙང་ལྷག་འགྱོ་ལུས་ཏེ་གིས་ལག་ལེན་འཐབ་མ་ཤེསཔ་ལས་བརྟེན་ཏེ་གིས་གཞུང་གི་ཟད་འགྲོ་འཕྲོ་བརླག་འགྱོཝ་མས་ལགས། ཏེ་ཟད་འགྲོ་འཕྲོ་བརླག་བཏང་ནི་མེདཔ་ཅིག་གི་འཆར་གཞི་བརྩམ་དགོཔ་འདི་ཁག་ཆེ་ཟེར་ཞུ་ཡི། འདི་གི་ཐབས་ཤེས་ཅིག་སྟོན་དགོཔ་ཁག་མི་ཆེ་ག་ལགས། ད་གཙོ་བོ་ར་ང་བཅས་ཀྱིས་ད་རེས་གོང་འཕེལ་འགྱོ་བའི་གི་སྐབས་སུ་ལུ་ད་ང་ར་གི་བསམ་འཆར་ཨིན་ལགས། ད་རེས་བརྡ་དོན་འཕྲུལ་རིག་ལྟེ་བ་འདི་ལེགས་ཤོམ་སྦེ་འགྱོ་མ་བཏུབ་མི་འདི་ག་ཅི་སྨོ་ཟེར་བ་ཅིན་མི་སེར་གྱིས་ལག་ལེན་འཐབ་མ་ཤེས་པར་མ་འགྱོཝ་མེན་མས། འདི་ནང་ལུ་ང་བཅས་འབྲུག་གོང་འཕེལ་དངུལ་ཁང་གིས་སྦེ་འདི་ནང་ལུ་མི་གཞི་བཙུགས་འབད་དེ་གིས་ལག་ལེན་འཐབ་ད་ལུ་འདི་ནང་ལུ་མི་ལུ་ང་བཅས་ཀྱིས་དངུལ་ཕོགས་སྤྲོད་མ་ཚུགས་པའི་གི་ཐབས་ལམ་ཐོན་ཏེ་གིས་སྦེ་འདི་ང་བཅས་འགྱོ་མ་བཏུབ་པའི་གི་ལོ་རྒྱུས་ཨིན་མས་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་བཅས་མི་སེར་ཚུ་ལུ་ཞབས་ཏོག་ལེགས་ཤོམ་སྦེ་སྤྲོད་དགོ་པ་ཅིན་ས་གོ་རེ་ལ་ལུ་རེ་རེ་ནང་ལུ་འདི་ང་བཅས་ཁེབ་ས་མེད་དེ་གིས་འབད་རུང་འདི་ཁེབ་ས་མེད་དེ་གིས་འབད་རུང་འདི་ལག་ལེན་འཐབ་སྟེ་གིས་སྦེ་འདི་ང་བཅས་མི་སེར་ལུ་ཞབས་ཏོག་སྤྲོད་དགོཔ་འདི་གལ་ཆེ་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ང་བཅས་དུས་ལན་གྱི་དུས་ཚོད་འདི་དེ་ཅིག་སྦེ་ཚངམ་མས་ཟེར་ཞུ་ནི། ང་དང་གཅིག་ཁར་ལུ་ད་ང་དང་གཅིག་ཁར་ཚང་མི་ཨིན་རུང་ང་བཅས་ར་ཆ་རོགས་ཚུ་གི་ཁ་ཐུག་ལས་སྐར་མ་6་གི་རིང་འདི་ང་དང་གཅིག་ཁར་ལུ་དྲི་བ་དྲིས་ལན་གོ་སྐབས་ཡོད། ད་མི་སེར་དམངས་གཙོ་ཚོགས་པའི་ཕྱག་འཚལ་གནང་སྟེ་ལགས། དང་པ་ར་མི་སེར་དམངས་གཙོ་ཚོགས་པ་ཁ་ཐུག་ལས་ལགས། ལགས་ལགས། ང་ར་གི་དྲི་བ་འདི་ད་ཨང་གནས་ཅན་དང་ཏེ་བརྡ་དོན་འཕྲུལ་རིག་གི་སྐོར་ལས་ར་ཨིན་ཞུ་ནི་ལགས། ད་སྔོན་མ་འབྲུག་ཕུན་སུམ་ཚོགས་པ་ཁོ་ར་གིས་གསུངས་གནང་སྟེ་བརྡ་དོན་འཕྲུལ་རིག་གི་ལྟེ་བ་རྒེད་འོག་205་ལུ་བཙུགས་གནང་ཡི་ཟེར། འདི་ནམ་བཙུགས་ཡི་ཟེར་བ་ཅིན་ཏེ་རོགས་འབྲུག་ཕུན་སུམ་ཚོགས་པ་ཏེ་གཞུང་སྐྱོང་པའི་སྐབས་ལུ་སྤྱི་ཕན་རིག་སྤེལ་ཟེར་ལས་འགུལ་ཅིག་ཏེ་ཁོང་ར་གིས་ཏེ་རྒྱ་གཞུང་ལས་ཐོབ་སྦེ་མ་དངུལ་ཐོབ་སྦེ་ད་ཧ་ལམ་མ་དངུལ་འབད་བ་ཅིན་ས་ཡ་2000་ལྷགཔ་ཅིག་ཟད་འགྲོ་བཏང་ཡི་ཞུ་ནི་ལགས། ཨ་ནི་བཟུམ་གྱི་ཡང་ད་ལྟོ་ཡང་ང་བཅས་ཏེ་གྲོང་གསེབ་ནང་ལས་ཕར་བརྡ་དོན་འཕྲུལ་རིག་གི་འགྱུར་བ་འབག་འོང་ནི་དང་ཤེས་དེ་ལས་སྟབས་བདེཝ་མ་བདེཝ་ཚུ་ཏེ་ཡར་དྲག་བཏང་ནི་ལུ་ཕན་མ་ཐོགས་པས་ཞུ་ནི་ལགས། ད་ད་རིས་ནངས་པ་འབྲུག་ཡུལ་ཟེར་ང་བཅས་ཏེ་ཌི་ཇི་ཊལ་འབྲུག་ཡུལ་ཟེར་འདུག་ལགས། འདི་གིས་ཕན་རླབས་ཆེ་ནི་མས་ག་ཟེར་ལགས། སྔོན་མ་བཟུམ་སྦེ་སྤྱི་ཕན་རིག་སྤེལ་བཟུམ་སྦེ་ཏེ་འཕྲོ་བརླག་མི་འགྱོ་ནི་མས་ག་ཟེར། འབྲུག་ཡུལ་འདི་གིས་ག་དེམ་ཅིག་ཕན་ཐོགས་ནི་མས་ག་ཏེ་ནཱ་གི་བསམ་འཆར་ཅིག་གསུང་གནང་ཞུ་གེ་ལགས། ཌི་ཇི་ཊལ་འབྲུག་ཡུལ་གྱི་ལགས་པྲོ་ཇེཀཊ། མ་པ་སྤྱིར་བཏང་ང་ར་གིས་ལན་འདི་ལུ་ལན་ཞུ་ཡར་སོངམ་བཟུམ་ཅིག་འབད་བ་ཅིན་དམ་ཅིག་ལུ་ང་བཅས་སླབ་སྲོལ་ལུ་འདུག་ལགས། ཀོཝ་ཉི་མའི་དྲོད་དང་བསྟུན་ཏེ་འཕུར་ཟེར། འདི་དང་བསྟུན་མི་གི་ད་རེས་བརྡ་དོན་འཕྲུལ་རིག་འདི་ལེགས་ཤོམ་སྦེ་འགྱོ་མ་བཏུབ་པའི་སྐབས་ལུ་ད་དུས་དང་བསྟུན་མི་གི་མ་ཕོག་པའི་གི་གནས་སྟངས་ཅིག་མེན་ན་ཟེར། ད་རེས་ཞུ་དོ་བཟུམ་སྦེ་ད་རེས་ཀྱི་གནས་སྟངས་འདི་ད་ག་ར་བརྡ་དོན་འཕྲུལ་རིག་གི་ཐོག་ཁ་ལས་འབད་དགོ་པའི་གི་གནས་སྟངས་གུ་ལྷོད་པའི་སྒང་ལས་འདི་རང་བཞིན་གྱིས་སྦེ་ར་ཉམས་ཉམས་ཞིམ་ཞིམ་ཉམས་ཉམས་ཞིམ་ཞིམ་གྱིས་སྦེ་ར་འདི་ལེགས་ཤོམ་སྦེ་འགྱོ་དགོ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧེ་མ་འགྱོ་མ་བཏུབ་ད་རེས་གནས་སྟངས་དང་འཁྲིལ་ཏེ་འགྱོ་མི་བཏུབ་ནི་མས་ཟེར་བའི་གི་དཔའ་ཉམས་འདི་མེན་མས། འདི་ང་བཅས་ཀྱིས་ག་དེ་སྦེ་འགྱོ་ཚུགས་ག། གནས་སྟངས་འདི་ད་ཅི་ང་བཅས་འབྲུག་ཕུན་སུམ་ཚོགས་པ་གི་ལྟ་བ་དང་གཞི་རྩ་ལུ་ཡང་2035་ལུ་ང་བཅས་འབྲུག་པའི་མི་འདི་ཕྱུག་པའི་རྒྱལ་ཁབ་ཅིག་སྦེ་འགྱོ་དགོ་ཟེར། ང་བཅས་འབྲུག་པའི་མི་འདི་ཕྱུགཔོ་འགྱོ་དགོ་ཟེར་བའི་གི་གནས་སྟངས་དམིགས་གཏད་འདི་གུ་བཞག་པ་ཅིན་བརྡ་དོན་འཕྲུལ་རིག་འདི་མེད་ཐབས་མེད་པའི་གི་ལམ་ལུགས་ཅིག་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་འདི་ང་བཅས་ལག་ལེན་འཐབ་ནི་གི་ཐབས་རིག་གནས་སྐབས་སུ་བསྟེན་དགོཔ་འདི་གལ་ཆེ་ཟེར་ཞུ་ནི། ལགས། ད་མཉམ་རུབ་ཚོགས་པ་ཁ་ཐུག་ལས་དྲི་བ་ཅིག་འདུག་ལགས། ལགས་སོ། ཏེ་ད་འདི་ནང་ལུ་དང་པ་ར་ད་མ་པ་ཨ་ནི་ཨང་ཅན་གྱི་ཏེ་གཞི་བསྒྱུར་ཟེར་འདི་ཡང་ཏེ་ད་མཐའ་ཟུར་གྱི་ས་གནས་ནང་ལས་ཕར་ཨིན་མས། ཏེ་འདི་ནང་ལུ་དེ་སྦེ་འབདཝ་ད་ལུ་ད་ང་བཅས་ར་སྤྱིར་བཏང་གི་མཐའ་ཟུར་གྱི་འདི་ཚུ་གི་ཨང་ཅན་གྱི་ཨ་ནི་གཞི་བསྒྱུར་ཟེར་མི་འདི་ག་ཅི་ཨིན་ན་ཟེར་དེ་སྦེ་ཐུགས་བསམ་བཞེས་འོང་། ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ད་ཨིན་ཊར་ནེཊ་དང་ཏེ་བརྡ་དོན་འཕྲུལ་རིག་གི་ཏེ་ཝའི་ཕའི་ཐོབ་མི་འདི་ཚུ་ཨིན་ཟེར་ཞུ་དོ་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཁྱོད་ར་གི་ཁ་ཐུག་ལས་ཏེ་ད་ད་རེས་ད་ལྟོ་གི་གསུང་གྲོས་འདི་ཉན་སྦེ་བལྟཝ་ད་ལུ་འདི་ཞབས་ཏོག་ད་བརྡ་དོན་འཕྲུལ་རིག་གི་ཐོག་ལས་ཞབས་ཏོག་གུ་གཙོ་བོ་བཏོན་སུ་ཅིག་སྦེ་གསུང་གྲོས་ཡར་སོང་ཡི་ཟེར་མནོཝ་མས། ད་ཨ་ནི་འབདཝ་ལས་བརྟེན་ཏེ་ང་རའི་ཁ་ཐུག་ལས་དྲི་བ་འབད་བ་ཅིན་ཏེ་ད་ཌི་ཇི་ཊལ་ཊེ་རཱནསི་ཕོར་མེ་ཤཱན་ཨང་ཅན་གྱི་གཞི་བསྒྱུར་ཟེརཝ་ད་ལུ་ཨ་ནི་མི་གི་སྤྱོད་ལམ་འདི་ར་ལག་ལེན་འཐབ་ཐངས་དང་ལཱ་འབད་ཐངས་འདི་ལུ་འདི་ནང་ལུ་འགྱོ་དགོ་པས། ད་ཨ་ནི་སྦེ་འབདཝ་ད་ལུ་ང་བཅས་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་འབད་བ་ཅིན་ཏེ་ད་ཅི་ཡང་ཞུ་ཡི་ལགས། འགོ་བཙུགསཔ་ད་ར་ལགས་ཡར་སྐུར་སྟོད་ལུ་འབད་བ་ཅིན་ལྕགས་ཟམ་གྱི་ཏེ་སློབ་གྲྭ་ནང་ལུ་ཡང་མཐའ་ཟུར་མཐའ་ཟུར་ནང་ཝའི་ཕའི་སྟོང་པ་སྦེ་ཡོད། ཨ་ནི་བཟུམ་སྦེ་སློབ་གྲྭ་འབྲུག་རྒྱལ་ཁབ་ནང་ར་སློབ་གྲྭ་80%་ང་བཅས་ཀྱིས་ཝའི་ཕའི་སྟོང་པ་སྦེ་གནང་སྟེ་ཡོད། གཞུང་གི་ལས་སྡེ་ཁག་ནང་ལས་ཕར་1300་ལྷགཔ་ཅིག་ལུ་གནང་སྟེ་ཡོད་ཟེར། ཏེ་ཨ་ནི་འབདཝ་ད་ལུ་ཁག་ཆེ་ཤོས་ར་སློབ་གྲྭ་འདི་ཚུ་ལུ་སྟོན་དགོ་པས་པ། ཏེ་ཇེ་ནེ་རེ་ཤཱན་འདི་གི་རེ་ཇུ་ཨེཊ་ཟེར་སླབ་མི་ཨ་ནི་རིམ་གྱིས་སྦེ་བཟོ་དགོ་པས་པ་མ་ཤེས་མི་འདི་ཚུ། ཏེ་ཨ་ནི་འབདཝ་ད་ལུ་ད་ལྟོ་མཐའ་ཟུར་གྱི་ ཏེ་སློབ་གྲྭ་འདི་ཚུ་ལུ་བཙུགས་མི་འདི་ང་བཅས་ཀྱི་ཏེ་བརྒྱ་ཆ་གི་འབད་བ་ཅིན་80%དང་གཞུང་གི་ཡིག་ཚང་ཏེ་1300ལྷགཔ་ཅིག་ལུ་ཏེ་ད་བརྡ་དོན་འཕྲུལ་རིག་ཨིན་ཊར་ནེཊ་འདི་ཚུ་རིན་མེད་སྟོང་པ་སྦེ་གནང་མི་འདི་ཏེ་ཌི་ཇི་ཊལ་ཊེ་རནསི་ཕོར་མེ་ཤཱན་ཨང་ནི་ཅན་གྱི་གཞི་བསྒྱུར་གྱི་གྲངས་སུ་ང་བཅས་ཀྱིས་ཕྱག་ལཱ་མཛད་ཅི་ག་མ་མཛད་ག་འདི་ལུ་ངོས་ལེན་ཡོད་ག་མེད་ག་ཟེར་ལགས། དྲི་བ་འདི་ལགས། ལགས། མ་པ་ད་ནཱ་གིས་དྲི་བ་གསུངས་མི་འདི་གཙོ་བོ་ར་ད་འདས་པའི་གཞུང་གི་སྐབས་སུ་ལུ་འདི་ནང་ལུ་ང་བཅས་བརྡ་དོན་འཕྲུལ་རིག་གི་ཐབས་ལམ་འདི་ཚུ་ཏེ་ང་བཅས་མཐའ་ཟུར་གྱི་ས་གོ་ནང་ལས་ཕར་ཏེ་ལག་ལེན་འཐབ་སྟེ་གི་སྦེ་ཨ་ལུ་འདི་ཚུ་ལུ་འདྲ་མཉམ་གྱི་ཐོག་ལས་ཏེ་འདི་ནང་ལུ་ལག་ལེན་འཐབ་བཅུག་པའི་གི་ད་ཝའི་ཕའི་འདི་ཚུ་ཏེ་སྟོང་པ་སྦེ་གནང་མི་གི་ཚུལ་ཨིན་མས་ལགས། དེ་འབདཝ་ལས་བརྟེན་ཏེ་གི་སྦེ་དྲི་བ་འདི་ལུ་གཞི་བཞག་སྟེ་གི་སྦེ་ད་ངོས་ལེན་ཡོད་ག་ཟེར་བའི་གི་ལོ་རྒྱུས་མས་པ་ལགས། དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ཁ་ཐུག་ལས་འབད་རུང་འཕྲོ་མཐུད་དེ་གི་སྦེ་ཏེ་ངོས་ལེན་འབད་དེ་གི་སྦེ་ཏེ་བརྡ་དོན་འཕྲུལ་རིག་གི་ཐབས་ལམ་འདི་ཚུ་སྒྲིག་སྟེ་གི་སྦེ་ང་བཅས་འབྲུག་རྒྱལ་ཁབ་འདི་ཡར་རྒྱས་གཏང་དགོཔ་འདི་གལ་ཆེ་ཟེར་ཞུ་ནི་ལགས། ལགས། ལགས། ད་འདེམས་ངོ་གཞན་མི་ཚུ་ག་ལས་དྲི་བ་ཡོད་ག་ལགས། ལགས། ད་འཕྲོ་མཐུད་དེ་ར་ཨིན་མས་ལགས། ལགས། ཏེ་ད་ཅི་ཞུ་མི་གི་ནང་ལས་གོ་སྐབས་ལོག་སྟེ་ར་ཏེ་ང་ར་ཞུ་གེ་ལགས། ད་ཨ་ནི་ད་ཅི་གི་ཞུ་མི་ནང་ལུ་འདི་ཨིན་ལགས། ད་བརྡ་དོན་འཕྲུལ་རིག་ཌི་ཇི་ཊལ་ཟེར་བའི་སྒང་ལས་ཨིན་ཊར་ནེཊ་རྐྱངམ་ཅིག་མེན་པར་ཨིན་ཊར་ནེཊ་ཟེར་བའི་སྒང་ལས་འདི་ཏེ་ཕོན་ནང་ལུ་ཏེ་ག་ཏེ་ར་འབད་རུང་ཝའི་ཕའི་འདི་ལག་ལེན་འཐབ་ལོག་སྤྱོད་འབད་ནི་ཉེན་ཁ་ཡང་འདུག། ང་བཅས་ཀྱིས་ད་རེས་ནཱ་ལུ་འབད་བ་ཅིན་ཏེ་ད་མཐའ་ཟུར་གྱི་ཏེ་ད་ནཱ་ལུ་ཡོད་པའི་ལགས། མཐའ་ཟུར་གྱི་ཏེ་སློབ་གྲྭ་འདི་ཚུ་ནང་ལས་ཕར་ཡང་ཏེ་ཀམ་པིའུ་ཊར་འདི་ཚུ་ལེབ་ཊོབ་འདི་ཚུ་ཊེབ་ལེཊ་འདི་ཚུ་བཀྲམ་སྟེ་གི་སྦེ་འདི་ནང་ལུ་ཏེ་ཀོཌ་མོང་ཀི་མི་དབང་མངའ་བདག་རིན་པོ་ཆེ་གིས་གནང་སྟེ་ཡོད་མི་འདི་བཀྲམ་སྤེལ་མཛད་དེ་སྦེ་ཀོ་ཌིང་ལྷབ་དོ་ཟེར། ད་ཨ་ནི་འདི་ཏེ་ད་ཅི་ཞུ་མི་འདི་ཨ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་འདི་ཚུ་ཏེ་ང་ར་གིས་འབད་བ་ཅིན་ཌི་ཇི་ཊལ་ཊེ་རནསི་ཕོར་མེ་ཤཱན་ཟེར་ཏེ་ད་ཨང་ཅན་གྱི་ དྲི་བ་སྦེ་བཀོད་གནང་ཟེར། དྲི་བ་སྦེ། ཨང་ཅན་གྱི་འདི་ནང་ལུ་ཨིན། ཏེ་ཨ་ནི་འབདཝ་ད་ལུ་ཏེ་ད་ཨང་ཅན་གྱི་ནང་ལུ་ཏེ་ད་ང་ལན་ཅིག་མ་ཐོབ། ཏེ་ཧིང་སངས་ས་ཅིག་སྦེ་ཏེ་ཨ་ནི་ཨིན་པ་ཅིན་ཨིན་མེན་པ་ཅིན་མེན་ཟེར་གསུངས་གནང་ཟེར་ལགས། ཏེ་མ་པ་ནཱ་གིས་དྲི་བ་གསུངས་མི་གི་འདི་མ་པ་ཨང་ཅན་གྱི་ལས་རིམ་ནང་ཚུད་པས་ན་ཟེར་བའི་གི་དྲི་བ་ཨིན་ན་ལགས། ཏེ་ང་བཅས་ཌི་ཇི་ཊལ་ཊེ་རནསི་ཕོར་མེ་ཤཱན་ཟེར་བའི་སྒང་ལས་ཏེ་ཨང་ཅན་གྱི་ལས་རིམ་ནང་ཚུད་འོང་ཟེར་ཞུ་ནི་ལགས། ལགས། ད་དྲི་བ་རིང་སུ་ཅིག་ལན་ཐུང་སུ་ཅིག་སྦེ་ཨ་ཟེར་ལགས། ད་དེ་འབདཝ་ལས་ཏེ་ང་བཅས་དུས་ཚོད་ཧ་ལམ་ཚངམ་མས། ད་ང་བཅས་ཧ་ལམ་ད་རེས་སྐོར་ཐེངས་གཉིས་པ་གི་མཇུག་ལུ་ལྷོད་དོ་ཟེར་ཞུ་ནི། ད་སྐོར་ཐེངས་གཉིས་པ་གི་མཇུག་འདི་ད་མི་སེར་དམངས་ཚོགས་པ་ལུ་ཨིན་མས། ཨ་ནི་འབདཝ་ད་ལུ་ད་མི་སེར་དམངས་ཚོགས་པ་གིས་ཏེ་ང་བཅས་ར་ད་སྐོར་ཐེངས་གཉིས་པ་གི་དོན་ལུ་གྲ་སྒྲིག་རྐྱབ་གནང་ཟེར་ཞུ་ནི། ད་གྲ་སྒྲིག་རྐྱབ་ཟེར་རུང་ཏེ་ལོགས་སུ་སྦེ་རྐྱབ་ནི་མེད། ད་དེ་ནང་ལུ་གདམ་ཁ་འདི་ད་ལྔ་ར་ཨིན། ལྔ་འབད་ས་ལས་ད་ལྔ་པ་འདི་རྐྱངམ་ཅིག་ལུས་ཟེར་ལགས། དེ་འབདཝ་ལས་བརྟེན་ཏེ་སྦེ་ཕྲང་ཕྲང་ས་ར་ལྔ་པ་འདི་བཏོན་གནང་ཟེར་ཞུ་ནི་ལགས། ལགས། ད་ལྔ་པ་འདི་འབད་བ་ཅིན་མི་སྡེ་ནང་འཚོ་བའི་གནས་སྟངས་དང་འབྲེལ་བའི་གི་ནད་གཞི་གི་ཚ་གྱང་ཟེར། ཨ་ནི་ང་བཅས་ལའིཕ་སི་ཊའིལ་ཌི་ཟིས་ཟེར་མས་ལགས། ང་བཅས་ད་འདི་མི་སྡེ་ཟེརཝ་ད་ལུ་ང་བཅས་ད་ཁྲོམ་སོགས་ནང་ལས་ཕར་འདི་གནས་སྟངས་ཡོདཔ་ག་ར་གིས་མཁྱེན་ས་ད་ཟེར། ད་རེས་ནངས་པ་ང་བཅས་ར་ད་ས་གནས་ད་མཐའ་ཟུར་ད་ཅི་ཨ་ནི་ཚུ་ནང་ལས་ཕར་ཡང་ད་ཨ་ནི་ང་བཅས་ར་འདི་འཚོ་བའི་གནས་སྟངས་དང་འབྲེལ་བའི་གི་སྟབས་མ་བདེ་བའི་གི་ཏེ་འབུ་ནད་མེན་པའི་གི་ཏེ་ནད་གཞི་འདི་ཚུ་ཐོབ་པའི་གི་ཚ་གྱང་གནམ་མེད་ས་མེད་འདུག་པ་ལགས། ཨ་ནི་འབདཝ་ད་ཨ་ནི་གུ་གཞི་བཞག་ཞིནམ་ལས་སྦེ་སྐར་མ་4གི་ནང་གི་གསལ་བཤད་འདི་འགོ་བཙུགས་གནང་ཟེར་ཞུ་ནི་ལགས། ལགས་ལགས། ད་ད་རིས་ནངས་པ་དེང་སང་ང་བཅས་འཛམ་གླིང་གནམ་མེད་ས་མེད་ཡར་རྒྱས་འགྱོ་བའི་མཐའ་མ་ཏེ་ང་བཅས་འབྲུག་རྒྱལ་ཁབ་ཡང་གོམ་པ་མདུན་དུ་སྤོཝ་ད་ཏེ་འབུ་ནད་མེད་པའི་ནད་གཞི་མ་འདྲཝ་ང་བཅས་མི་མང་ལུ་ཐོབ་ནི་འདུག་ཞུ་ནི་ལགས། ཏེ་རྒྱལ་ཁབ་ཡར་རྒྱས་འགྱོཝ་ད་ཏེ་ང་བཅས་ར་གི་འབད་བཞག་བཅའ་བཞག་སྡོད་ཐངས་དེ་ལས་བསླབ་བྱ་དྲན་གསོ་ཚུ་ཁྲིད་ཁྲིད་ར་ཏེ་ང་བཅས་ར་མི་སེར་ཚུ་ལུ་མ་བཀལ་བ་ཅིན་ཏེ་ང་བཅས་ཨ་ནི་ནད་གཞི་ཚུ་ཐོབ་ནི་ཉེན་ཁ་ལེ་ཤ་ར་ཡོད་ཞུ་ནི་ལགས། ད་ནད་གཞི་ཟེརཝ་ད་ག་བཟུམ་ཅིག་ནད་གཞི་ལུ་གོཝ་སྨོ་ཟེར་བ་ཅིན་ད་ང་བཅས་ར་གི་ད་གཅིན་སྙི་གི་ནད་གཞི་ཨིན་མས། དེ་ལས་ང་བཅས་ར་གཞན་སི་ཊོག་དུང་ཧེ་གི་ནད་གཞི་ཨིན་མས། ཨ་ནི་བཟུམ་སྦེ་ང་བཅས་མི་མང་ཤོས་ལུ་དེ་ལས་ཉམས་ཚད་ལས་བརྒལ་བའི་ཏེ་ནད་གཞི་ཚུ་ཐོབ་ནི་གི་ཏེ་ལེ་ཤ་ར་ཏེ་ཉེན་ཁ་ལེ་ཤ་ར་འདུག་ཞུ་ནི་ལགས། ཨ་ནི་ཚུ་ང་བཅས་གཞུང་གིས་ཡང་ཐབས་ལམ་སྟོན་དགོ། ཏེ་གཞུང་གི་ཁ་ཐུག་ལས་ཡང་བསླབ་བྱ་མ་བཏུབ་བཏུབ་སྦེ་ར་གནང་དགོ་ཞུ་ནི་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འབད་བ་ཅིན་ཏེ་གཙོ་མི་གཙོ་བོ་ར་ཏེ་ཐབས་ལམ་ཨ་ནི་ཚུ་གི་དོན་ལུ་ག་ཅི་འབད་ནི་སྨོ་ཟེར་བ་ཅིན་ད་རྒེད་འོག་རེ་རེ་རྫོང་ཁག་རེ་རེ་ནང་ང་བཅས་ཌོག་ཊར་འདི་ནང་འདི་ལས་ཡང་ཏེ་སི་པེ་ཤ་ལིསཊ་ལགས་མཁས་མཆོག་གི་ཌོག་ཊར་གསུམ་དེ་ཅིག་ང་བཅས་རྫོང་ཁག་ནང་ཏེ་རྫོང་ཁག་ནང་བཏང་ནི་གི་ཁས་བླངས་ཡོད་ཞུ་ནི་ལགས། འདི་གིས་སྦེ་མི་སེར་ཚུ་ལུ་བསླབ་བྱ་གོ་བ་བརྡ་སྤྲོད་ད་ང་བཅས་ར་གི་བཟའ་འཐུང་གི་སྐོར་ལས་སྡོད་ཐངས་ཀྱི་སྐོར་ལས་ཏེ་ཧིང་སངས་ས་ སྡོད་ཐངས་ཀྱི་སྐོར་ལས་གཙང་སྦྲ་ག་དེ་སྦེ་བསྟེན་དགོཔ་ཨིན་ན་ཏེ་ང་བཅས་མི་སེར་ལུ་ནད་མ་འབོ་བའི་ནད་གཞི་ཚུ་ག་དེ་སྦེ་ཐོབ་ཐངས་ཡོདཔ་ཨིན་ན་ཟས་བཅུད་ཚུ་ག་དེ་སྦེ་བཟའ་དགོཔ་ཨིན་ན་ང་བཅས་རའི་ལྟོ་བཟའ་ཐངས་ལས་འགོ་སྟེ་ར་ཁོང་གིས་བསླབ་བྱ་བྱིན་ཁྲེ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 ་བསླབ་བྱ་བྱིན་ཞིནམ་ལས་ཏེ་ཁོང་གིས་འགན་ཁུར་ལེན་ནི་ཨིན་ཞུ་ནི་ལགས། དེ་མ་ཚད་ང་བཅས་མི་སེར་དམངས་གཙོ་ཚོགས་པའི་ཁ་ཐུག་ལས་རྒེད་འོག་རེ་རེ་ནང་ཡང་ལགས། ཏེ་ང་བཅས་རྒེད་འོག་གི་ད་རེས་ནངས་པ་འབད་བ་ཅིན་ཉལ་ཁྲི་10ཡོད་མི་གི་སྨན་ཁང་ནང་ཡང་ཏེ་ང་བཅས་ཀྱི་དྲུང་འཚོ་རེ་རེ་ཕར་བསྐྱལ་ནི་གི་སྦེ་ཏེ་ཁས་བླངས་ཡོད་ཞུ་ནི། འདི་གིས་ཡང་ཏེ་མི་སེར་ཚུ་ལུ་བསླབ་བྱ་དང་གོ་བ་དང་འབྲེལ་ད་ང་བཅས་ཨ་ནི་བཟུམ་གྱི་ནད་གཞི་འདི་ད་མི་ཚུ་ལུ་ཁྱོད་ཆུམ་མ་ཟ་ཟེར་བ་ཅིན་མི་བཏུབ་ལགས། དེ་འབདཝ་ད་ཆུམ་ཟ་བ་ཅིན་འབྲུ་སྣ་རིགས་ཀྱི་ང་བཅས་ནད་གཞི་ག་བཟུམ་ལུ་ཕནམ་ཨིན་ན། མ་འབོ་མི་ནད་གཞི་ཐོབ་མི་ལུ་ག་བཟུམ་གྱིས་ཕནམ་ཨིན་ན། ཏེ་ཨ་ནི་ཚུ་གནས་སྐབས་ཐབས་ལམ་མ་འདྲཝ་མ་འདྲཝ་ཏེ་ང་བཅས་ཀྱིས་ཏེ་ཡོན་ཏན་ལེ་ཤ་ར་བྱིན་དགོ་ཞུ་ནི། ཨ་ནི་ཐབས་ལམ་བྱིན་པ་ཅིན་ད་ཨ་ནི་བཟུམ་གྱི་ནད་གཞི་ཚུ་ང་བཅས་མི་སེར་ཚུ་གིས་ཧ་གོ་ཞིནམ་ལས་མ་བཏུབ་བཏུབ་སྦེ་གདོང་ལེན་འབད་ཚུགས་ཞུ་ནི་ལགས། ད་གཙོ་མེད་གཙོ་ར་ང་བཅས་ནཱ་གཅིག་འདི་ད་གཅིན་སྙི་གི་ནད་ཚད་གུ་རམ་གྱི་ནད་ཚད་འདི་གནམ་མེད་ནད་ཡམས་ནད་ཚད་ཨ་ནི་འདི་གནམ་མེད་ས་མེད་ཡར་འཕར་འགྱོ་དེས་ཞུ་ནི་ལགས། འདི་ཡང་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་བཟའ་ལུགས་ཚུ་ལགས། འདི་ཨ་རྟག་ར་ཏེ་ཆུམ་འདི་ར་བཟའ་སྟེ་འདི་ཏེ་ང་བཅས་ར་གིས་བཞེས་སྒོ་ཨ་ནི་སྦེ་བཞེས་ནི་འདི་གིས་ཏེ་དྲུང་འཚོ་ཚུ་གིས་ཡང་ཨ་ནེ་སྦེ་ར་ཤེས་རྟོགས་བྱུང་སྟེ་ཡོད་ཞུ་ནི་ལགས། ལགས། ལགས་བཀའ་དྲིན་ཆེ་ལགས། ད་ནཱ་གི་ཁ་ཐུག་ལས་འདིའི་སྐོར་ལས་བཤད་པ་མ་བཏུབ་པ་ར་གནང་སྟེ་ད་ང་དང་གཅིག་ཁར་ལུ་ད་སྐར་མ་4གི་ཏེ་དྲི་ལན་གྱི་ལས་རིམ་ཡོད་ཞུ་ནི། ད་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ར་འབུ་ནད་མེན་པའི་གི་ནད་གཞི་ད་ད་ཅི་ནཱ་གིས་གསུང་ཡང་གསུངས་ཏེ་ད་ཁྲག་ཤུགས་དང་དེ་ལས་ཏེ་འདི་ཚུ་གི་སྐོར་ལས་ཨ་ནི་འབདཝ་ད་ལུ་ང་བཅས་ར་གཡུས་སྒོ་ཚུ་ནང་ལས་ཕར་ད་འདི་གནམ་མེད་ས་མེད་དར་ཁྱབ་སྦོམ་སྦེ་འགྱོ་དོ་བ་ལགས། ཨ་ནི་འབདཝ་ད་ལུ་ད་ནཱ་གིས་འབད་བ་ཅིན་ག་དེ་སྦེ་གཟིགསཔ་ལགས། ད་ང་བཅས་ར་རྒྱལ་ཁབ་གོང་འཕེལ་འགྱོ་བའི་གི་རྟགས་མཚན་སྦེ་གཟིགསཔ་ཨིན་ན་ཡང་ཅིན་ད་ང་བཅས་ར་གཞུང་གི་ཁ་ཐུག་ལས་ད་ད་ཅི་ལོ་རྒྱུས་ལེ་ཤ་ཐོན་ཡི་ར། ང་བཅས་འདྲ་མཉམ་སྦེ་གོང་འཕེལ་མ་འགྱོ་ལས་བརྟེན་ཏེ་གིས་སྦེ་མི་སེར་འདི་ཚུ་ལཱ་མེད་གཡོག་མེད་པར་སྦེ་དེ་འབདཝ་དེ་གིས་སྦེ་ཏེ་ང་བཅས་ར་ནཱ་ལཱ་གཞན་མི་དང་འདྲན་འདྲ་འབད་མ་ཚུགས་ལས་བརྟེན་ཏེ་གིས་སྦེ་ནད་གཞི་འདི་ཚུ་དེ་སྦེ་ཐོབ་མེན་ན་ཟེར་བའི་གི་འདི་དོགས་པ་ཅིག་ད་ཨ་ནི་ཅིག་སེལ་གནང་དགོ་པས་ལགས། ཧེ་མ་ར་ལགས། ད་ང་ར་གིས་བལྟ་བ་ཅིན་ལགས། ད་ཨ་ནི་བཟུམ་ནད་གཞི་ང་བཅས་གྲོང་གསེབ་ནང་ཐོབ་མི་ཡང་ཏེ་གཅིག་འདི་ང་བཅས་ཏེ་བཟའ་འཐུང་ད་ང་བཅས་ཀྱི་ད་ལྟོ་བཞེས་ནི་གི་ཏེ་ལམ་ལུགས་དང་ང་བཅས་ར་གི་འགྲོ་ཐངས་ཚུ་ཡང་ལུ་བརྟེན་ཏེ་མེན་ན་ཞུ་ནི་ལགས། ད་གྲོང་གསེབ་ནང་ལུ་འབད་བ་ཅིན་ཏེ་ང་བཅས་ཀྱི་ཐོན་ཁུངས་འདི་གཞན་ག་ཅི་མིན་འདུག་ལགས། མང་ཤོས་ར་ཏེ་ང་བཅས་ཏེ་རས་ལུ་བརྟེན་གྱི་ལགས། ང་བཅས་ཆུམ་ལུ་བརྟེན་ཏེ་སྦེ་སྡོད་དགོ་པས་ཞུ་ནི་ལགས། ད་རེས་ནངས་པ་སྔོན་མ་འབད་བ་ཅིན་ང་བཅས་གྲོང་གསེབ་ནང་ལུ་ཕར་ཡང་གེ་ཛ་གནམ་མེད་ས་མེད་བཏབ་པས་ལགས། འབྲུ་སྣ་དགུ་སོ་སོ་ཏེ་ང་བཅས་ཨ་ནི་མ་འབོ་ནི་མེད་པའི་ནད་གཞི་ལུ་ཕན་མི་གི་འབྲུ་སྣ་དགུ་གནམ་མེད་ས་མེད་བཏབ་པས་ཞུ་ནི་ལགས། ད་རེས་ནངས་པ་ད་ཨ་ནི་ཚུ་ཡང་མེད་ནི་དེ་གིས་ཆུམ་རྐྱངམ་ཅིག་ལུ་གཙོ་བོ་བཏོན་ནི་དེ་གིས་ཆུམ་འདི་ར་བཞེས་ནི་དེ་གིས་གཅིག་འདི་ཏེ་ཤུགས་འདི་ཆུམ་གྱི་ལུ་བརྟེན་ཏེ་མེན་ན་ཟེར་ལགས། གཅིག་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ད་རེས་ནངས་པ་ལཱ་ལེ་ཤ་ར་ཏེ་ང་བཅས་གྲོང་གསེབ་ནང་ལུ་ཕར་བཀོ་བཞག་ནུག་ཞུ་ནི་ལགས། ཨ་ནི་འབད་ནི་དེ་གིས་དུས་ཚོད་ལེ་ཤ་ར་ཏེ་རོགས་ལཱ་གཡོག་མེད་པར་ཏེ་ཨ་ནི་སྦེ་སྡོད་ནི་དེ་གིས་ཡང་ཨིནམ་འོང་ཟེར་ལགས། གསུམ་པ་ཟེརཝ་ད་ང་བཅས་འདྲ་མཉམ་དང་དྲང་བདེན་གྱི་གོང་འཕེལ་གྱི་ལས་སྣ་ཚུ་ཏེ་དཔེ་འབད་ན་འབད་བ་ཅིན་ད་ཅི་ང་གིས་ཞུ་ཡི་ལགས། ཏེ་དྲུང་འཚོ་ཚུ་ཏེ་ལངམ་མེད་ལངམ་སྦེ་མིན་འདུག་ཞུ་ནི་ལགས། ཏེ་ཕར་སྨན་ཁང་ནང་ཕྱག་ཞུ་མི་བསླབ་སྟོན་འབད་མི་ཏེ་གྲོང་གསེབ་ནང་ལུ་འགྱོ་སྟེ་སྦེ་མི་སེར་ཚུ་ལུ་གོ་བ་བརྡ་སྤྲོད་འབད་ནི་འདི་གནམ་མེད་ས་མེད་ཏེ་ཟད་འགྲོ་བཅུག་ཡི་ཟེར་མར་ཕབ་ཡར་སོང་ནི་ཞུ་ཡི་ལགས། ཨ་ནི་འབད་ནི་དེ་གིས་ཨ་ནི་འདི་ང་བཅས་ཡར་རྒྱས་བཏང་ཞིནམ་ལས་ཏེ་མ་དངུལ་གཞུང་གི་ཁ་ཐུག་ལས་ག་ཏེ་ལས་འཚོལ་ཏེ་ཨིན་རུང་ཏེ་ཕར་སྨན་ཁང་དང་དེ་ལས་གསོ་བའི་ལྷན་ཁག་ལུ་གནང་ཞིནམ་ལས་འདི་ཚུ་གོ་བ་བརྡ་སྤྲོད་འབད་ནི་གི་དོན་ལུ་ང་བཅས་ཏེ་ལཱ་འབད་མི་ཚུ་བཙུགས་ཏེ་ཏེ་མི་སེར་ལུ་འཕྲལ་དང་ཡང་ལས་ཡང་དུ་སྦེ་གོ་བ་བརྡ་སྤྲོད་འབད་ཞིནམ་ལས་འདི་གིས་ང་བཅས་ལུ་ཕན་ཐོགས་ཚུགས་ཞུ་ནི་ལགས། ལགས་སོ། ད་ཅི་ནཱ་གིས་གསུང་ཡང་གསུངས་ཏེ་ད་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁས་བླངས་ཅིག་འདི་རྒེད་འོག་ནང་ལས་ཕར་དྲུང་འཚོ་རེ་རེ་གནང་ནི་གི་ཁས་བླངས། ད་ཨ་ནི་བཟུམ་སྦེ་དེ་སྦེ་གཞུང་གི་ཁ་ཐུག་ལས་རྫོང་ཁག་ནང་ལས་ཕར་ཏེ་ང་བཅས་ར་དྲུང་འཚོ་འདི་ཚུ་གནང་ནི་གི་ཁས་བླངས་མཛད་ཞིནམ་ལས་སྦེ་ཁ་བསྡུ་མི་ལེ་ཤ་ཡོད་ལགས། ད་རེས་ང་བཅས་གཞུང་ལྟེ་བ་ལུ་གཙོ་བསྟེན་སྨན་ཁང་ཚུ་ནང་ལས་ཕར་དྲུང་འཚོ་མ་ལང་པའི་གི་དཀའ་ངལ་ཡོདཔ་ད་ལུ་ཐད་རི་བ་རི་སྒྲུབ་ཚུགསཔ་སྦེ་མཛད་ཚུགས་པའི་གི་ཁས་བླངས་ཅིག་ཨིན་ན། ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ཏེ་ད་རེས་ཀྱི་ཨ་ནི་བཟུམ་གྱི་སྟབས་མ་བདེཝ་འདི་ཚུ་སེལ་ཚུགསཔ་སྦེ་ར་མཛད་ནི་གི་སྦེ་ར་ཁས་བླངས་མཛདཔ་ཨིན་ན། ཨ་ནི་ཅིག་གསུང་གནང་དགོ་པས་ལགས། ཐུགས་བདེན་ལགས། ད་ཨ་ནི་འདི་ཚ་གྱང་བཞེས་དགོཔ་འདི་གནམ་མེད་ས་མེད་གལ་ཆེ་ཞུ་ནི་ལགས། ད་ད་ཅི་ང་ར་གིས་ལེགས་ཤོམ་སྦེ་སེལ་ནི་གི་ཏེ་གོ་སྐབས་འདི་ང་གིས་ལེགས་ཤོམ་སྦེ་སེལ་མ་ཚུགས་པས་ཞུ་ནི་ལགས། ང་བཅས་ཀྱི་རྒེད་འོག་གི་མི་རློབས་དང་བསྟུན་ཏེ་ལགས། གནས་ཚད་དང་བསྟུན་ཏེ་ཏེ་ང་བཅས་ཏེ་ཌོག་ཊར་རེ་རེ་སྦེ་ཕུལ་ནི་གི་ཁས་བླངས་ཨ་ནི་སྦེ་ཡོད་ཞུ་ནི་ལགས། ད་རྒེད་འོག་ཐེམ་ཐེ་ཁ་ལས་ཕར་ཏེ་ང་བཅས་ཏེ་ཌོག་ཊར་ཏེ་ཕུལ་ནི་གི་ཏེ་ཁས་བླངས་འདི་མེན་ཞུ་ནི་ལགས། ད་ཨ་ནི་འདི་ལེགས་ཤོམ་སྦེ་སེལ་དགོ་པས་ཞུ་ནི་ལགས། ད་འདི་ཕུལ་དགོ་ར་དགོ་ཞུ་ནི་ལགས། ཏེ་ཨ་ནི་འདི་ཕུལ་ད་མ་ཚུགས་པ་ཅིན་ང་བཅས་ཕུལ་མ་ཚུགས་པ་ཅིན་ཏེ་ད་ལྟོ་ང་བཅས་ར་ནཱ་གསུང་གྲོས་གནང་དོ་བཟུམ་ཨིན་ལགས། སྟབས་མ་བདེཝ་སྟབས་བདེཝ་མ་བདེཝ་ང་བཅས་ནད་གཞི་འདི་ལགས། འབོ་ནི་མེད་པའི་ནད་གཞི་འདི་ཨ་ནི་སྦེ་ཐོན་མས་ཞུ་ནི་ལགས། འབོ་ནི་ཡོད་པའི་ནད་གཞི་ཚུ་འདི་ག་ཅི་སྦེ་མི་ཐོན་ལགས། ད་ཨ་ནི་ཚུ་བསླབ་བྱ་བྱིན་ནི་མེད། ཏེ་འཕྲལ་འཕྲལ་ར་ཡང་ལས་ཡང་དུ་སྦེ་ང་བཅས་མི་སེར་ལུ་གོ་བ་བརྡ་སྤྲོད་སྤྲོད་ནི་མེདཔ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་ཨ་ནི་བཟུམ་ནད་གཞི་ཐོན་མས་ཟེར་ལགས། ང་བཅས་ཨ་ནི་ཁས་བླངས་འདི་ཏེ་ཕར་གནས་ཚུལ་དང་འཁྲིལ་ཏེ་གིས་ལགས། རྒེད་འོག་དང་གི་གནས་ཚུལ་དང་འཁྲིལ་ཏེ་ང་བཅས་ཁས་བླངས་འདི་སྒྲུབ་ཚུགས་ར་ཚུགས་ཞུ་ནི་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ད་དུས་ཚོད་ཧ་ལམ་ཚང་སོ་ཅི་ཨ་སོང་ད་སྐར་ཆ་10དེ་ཅིག་ར་མེད་ལགས། ཨ་ནི་འབདཝ་ད་ལུ་ད་གོ་སྐབས་འདི་ཕུལ་མི་ཚུགས་ནི་མས། ད་དྲི་བ་ནང་ར་དུས་ཚོད་རྫོགས་ནི་མས། དེ་འབདཝ་ལས་བརྟེན་ཏེ་གིས་སྦེ་དགོངསམ་མ་ཁྲེལ་ཟེར་ཞུ་ནི། ད་ད་ལས་ཕར་ང་གིས་ད་གོ་སྐབས་སོ་སོ་སྦེ་ཕུལ་གེ་ལགས། ད་སྐར་མ་དྲུག་གི་གོ་སྐབས་ཧེ་མ་ར་ནཱ་ང་བཅས་མཉམ་རུབ་ཚོགས་པའི་ཁ་ཐུག་ལས་ཕྱག་འཚལ་གནང་སྟེ་ད་གོ་སྐབས་འདི་ཁོ་ལུ་ཕུལ་ནི། ད་ང་བཅས་དུས་ཚོད་བཀག་མི་གི་མཉམ་རུབ་ཚོགས་པའི་དྲི་བ་འདི་གསུམ་ཅིག་དུས་ཚོད་བཀག་གནང་ཤིག་ལགས། ལགས་སོ། ཏེ་ད་ད་རེས་ཨ་ནི་ལའིཕ་སི་ཊའིལ་ཌི་ཟིས་ཟེར་ད་ང་བཅས་ར་མི་གི་སྤྱོད་ལམ་ལས་བརྟེན་ཏེ་གིས་སྦེ་ནད་ཐོབ་མི་འདི་གིས་མས། འདི་ནང་ལུ་ཏེ་ང་ར་གི་འདི་དྲི་བ་འདི་ཨ་ནི་སྦེ་ཨིན་ལགས། ད་ད་རེས་ཀོ་བིཌ་19འདི་འོང་པའི་སྐབས་ལུ་ཁས་བླངས་མེད་པའི་གི་ང་བཅས་རའི་འབྲུག་གི་མི་རེ་རེ་བཞིན་དུ་གི་སྲོག་འདི་བདག་འཛིན་འབད་དེ་གིས་སྦེ་ད་ཌོག་ཊར་གྱི་གཞུང་ཟེར་སླབ་མས། འབྲུག་མཉམ་རུབ་ཚོགས་པ་འདི་ཏེ་ག་ར་ཏེ་དྲུང་འཚོ་གི་གཞུང་ཅིག་འབདཝ་ལས་ལྟ་ས་སྤུས་ཚད་སྦེ་བཀལ་སྦེ་ཏེ་མི་སེར་གཅིག་ཡང་ཏེ་ཚེ་སྲོག་ལུ་འཆི་བའི་ལམ་དུ་མ་བཏང་ཟེར། ཏེ་ཨ་ནི་བཟུམ་སྦེ་ར་ཏེ་ད་རུང་ར་ཤོ་ཐེངས་གཅིག་འཆར་གཞི་13པའི་ནང་ལུ་ཡང་ཏེ་ཨ་ནི་ལའིཕ་སི་ཊའིལ་རང་གི་སྤྱོད་ལམ་ལས་བརྟེན་ཏེ་གིས་སྦེ་ནད་གཞི་ཐོབ་མི་འདི་ལུ་འདི་ཡང་བསྒྱུར་བཅོས་འབད་དགོ་པ་ཅིན་འབྲུག་མཉམ་རུབ་ཚོགས་པ་གིས་ཏེ་ཌོག་ཊར་གྱི་གཞུང་འདི་ར་བཀལ་བ་ཅིན་ཏེ་ཨ་ནི་འདི་ཚུ་སྤྱོད་ལམ་ལེགས་ཤོམ་སྦེ་བསྒྱུར་བཅོས་འབད་དེ་གིས་སྦེ་འབད་བ་ཅིན་ཏེ་ང་བཅས་འབྲུག་མཉམ་རུབ་ཚོགས་པ་མི་དྲག་ནི་མས་ག་ཟེར་ཁྱེད་ཀྱིས་ཁས་བླངས་གནང་ཡང་ཡོད་ནི་འདི་ལགས། ལགས། ད་འདི་དྲི་བ་སྦེ་ཨིན་མས་ལགས། ནཱ་གི་ཁ་ཐུག་ལས་ལགས། ད་མེན་ལགས། ད་ལན་ཅིག་ཧེ་མ་ར་ལན་ཅིག་ཞུ་གེ་ལགས། ཐུགས་བདེན་ལགས། ད་འདེམས་ངོ་གིས་གསུངས་གནང་དེ་ལགས། ད་མ་པ་ཏེ་ག་དྲག་ནི་མས་ག་ཟེར་ལགས། འབྲུག་མཉམ་རུབ་ཚོགས་པ་ར་མི་དྲག་ནི་མས་ག་ཟེར་ལགས། འདི་ཏེ་ང་བཅས་ཐབས་ལམ་དང་རིག་རྩལ་འཛིན་སྐྱོང་ཏེ་ཐབས་ཤེས་འཆར་གཞི་བཟོ་ཐངས་ལུ་རག་ལས་འོང་ཞུ་ནི་ལགས། ད་ཕར་ད་ཨ་ཕི་ནང་གཞི་ག་ཅི་ཨིན་ན་ལེགས་ཤོམ་སྦེ་ཧ་གོ་དགོ་ལགས། ག་ཅི་ལས་བརྟེན་ཏེ་ཐོནམ་ཨིན་ན་ལགས། ཨིན་ནི་འདི་ཏེ་རོགས་ང་བཅས་གཞུང་སྐྱོང་འབདཝ་ད་ག་ཡང་དགོ་ལགས། ཨ་ནཱ་འཐུས་ཨ་ནཱ་སྐྱིད་མཚོ་ནང་ང་བཅས་ཡར་ལྷན་རྒྱས་གཞུང་ཚོགས་ནང་ག་ར་དགོ་ལགས། འཐུས་མི་ཡང་འབད་རུང་ཁྱད་ཆོས་ག་ར་ཡོད་མི་དགོ་ཞུ་ནི་ལགས། ཨིན་ཏེ་འབད་རུང་ང་བཅས་དུས་ཚོད་ནང་ང་བཅས་ཀྱིས་ལེགས་ཤོམ་སྦེ་ཞིབ་འཚོལ་འབད་ཚུགས་མས་ག། དུས་ཚོད་ནང་ང་བཅས་ཀྱིས་ཞིབ་ཏོ་ཚུ་འགྱོ་ཞིནམ་ལས་ལག་ལེན་འཐབ་ཚུགས་ག་མི་ཚུགས་ག། དུས་ཚོད་ནང་འདི་ཚུ་ང་བཅས་ཀྱིས་ལེགས་ཤོམ་སྦེ་གྲུབ་འབྲས་སྟོན་ཚུགས་ག་མི་ཚུགས་ག། ཨ་ནི་ཚུ་ལུ་རག་ལས་ཞུ་ནི་ལགས། ཏེ་དྲུང་འཚོ་ཡོདཔ་ཙམ་ཅིག་གིས་འདི་གིས་འབད་ཚུགས་ཟེར་ང་གིས་འདི་ཏེ་སླབ་མི་ཚུགས་ཞུ་ནི་ལགས། ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། ག་གིས་ཡང་འབད་ཚུགས་ལགས། འབད་ནི་འདི་དེ་འབདཝ་ད་ཏེ་གཞུང་སྐྱོང་གི་ཁྱད་ཆོས་ཡོད་པའི་འདི་ལེགས་ཤོམ་སྦེ་ལཱ་བཀལ་དགོཔ་འདི་གནམ་མེད་ས་མེད་གལ་ཆེ་ལགས། ད་དཔེ་འབད་བ་ཅིན་གཞུང་སྐྱོང་གཅིག་གིས་ཐོབ་འདི་ལུ་ཌོག་ཊར་དང་དྲུང་འཚོ་ཚུ་ག་ཡང་མེདཔ་སྦེ་འབད་བ་ཅིན་འདི་གིས་ཌོག་ཊར་ཚུ་ཐབས་ཤེས་མ་བཏུབ་བཏུབ་སྦེ་ལེན་ཞིནམ་ལས་ཌོག་ཊར་ཚུ་ལཱ་བཀལ་དགོ་ལགས། ཁྱད་ཆོས་ཚུ་ལཱ་བཀལ་དགོ་ལགས། ཁོང་གིས་ཐབས་ལམ་སྟོན་ཞིནམ་ལས་ད་ཨ་ནི་གི་ལཱ་འདི་ང་བཅས་ག་ར་གིས་འབད་ཚུགས་ཞུ་ནི་ལགས། ལགས། ལགས། བུ་རམ་ལྡན་ལགས་ཁ་ཐུག་ལས། བཀའ་དྲིན་ཆེ་ཟེར་ཞུ་ནི། དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་འབོ་ནི་མེད་པའི་གི་ནད་གཞི་འདི་ཚ་གྱང་ཅན་ཅིག་ཨིན་ན་ཟེར་མས་པ། ཏེ་ནཱ་གི་གསལ་བཤད་འདི་འབད་ཐངས་ལྟཝ་ད་འབདཝ་ད་ལུ་ཚ་གྱང་འདི་ཡོདཔ་བཟུམ་ཅིག་སྦེ་ར་ཚོར་ཡི། ང་བལྟ་བ་ཅིན་ཏེ་འདི་ནང་ལུ་གནད་དོན་ང་བཅས་ར་འབོ་ནི་མེད་པའི་གི་ནད་གཞི་འདི་ཚུ་ཡར་འཛེགས་འགྱོ་སྟེ་ཡོད་ག་མར་ཕབ་འགྱོ་སྟེ་ཡོད་ག་གཏན་འཁེལ་ཅིག་ག་ནི་མིན་ནུག། ཨིན་དེ་འབད་རུང་ཏེ་འདི་གི་གདོང་ལེན་བཟུམ་ཅིག་སྦེ་ནཱ་གིས་ཏེ་རྒེད་འོག་རེ་རེ་ནང་ལུ་ཌོག་ཊརསི་རེ་རེ་བཏང་ནི་ཟེར་མས་པ། འབོ་ནི་མེད་པའི་གི་ཚ་གྱང་འདི་པི་རི་ཝེན་ཊིབ་ཨིན་མས་པ། ཨིན་ཅི་མིན་ཅི་ར་ང་བཅས་ཁྱད་ཆོས་ཌོག་ཊར་བཙུགས་ཏེ་གིས་ར་འདི་ཐབས་ལམ་སྟོན་དགོ་ག་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ཌོག་ཊར་ས་རིམ་ཅིག་ང་བཅས་ཀྱིས་གཞི་བཙུགས་སྦེ་ག་ཅི་ལོ་བསྐོ་བཞག་འབད་འབདཝ་ད་ལུ་ཏེ་གོང་གནམ་མེད་ས་མེད་འགྱོ་ནི་མས་པ་ལགས། ཏེ་ཨིན་ཅི་མིན་ཅི་ཌོག་ཊར་བཙུགས་ཏེ་གིས་ར་ཏེ་འབོ་ནི་མེད་པའི་གི་ནད་གཞི་འདི་ཚུ་ཏེ་སངས་དགོཔ་འདུག་ག་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ད་ཨིན་ལགས། ང་བཅས་འབོ་ནི་མེད་པའི་ནད་གཞི་འདི་ཏེ་གདོང་ལེན་ག་ཅི་གིས་འབད་དགོཔ་སྨོ་ཟེར་བ་ཅིན་པི་རི་ཝེན་ཊིབ་མེ་ཤར་ལགས། སྔོན་འགོག་སྔོན་མ་ལས་ར་སྔོན་འགོག་འབད་ནི་གི་ཏེ་ཐབས་ཤེས་འདི་བསྟེན་དགོ་ཞུ་ནི་ལགས། ད་ཨ་ནི་འདི་ང་བཅས་གསོ་བ་གི་ལས་རིམ་ཅིག་འབད་བའི་སྒང་ལས་ལགས། ཏེ་ཌོག་ཊར་གྱི་ཁྱད་ཆོས་ཅིག་ཏེ་དགོ་ར་དགོ་ཞུ་ནི་ལགས། ད་ཌོག་ཊར་གྱི་ཁྱད་ཆོས་ཀྱིས་སྦེ་གཞན་ལུ་སྟོན་ཞིནམ་ལས་ད་ཨ་ནི་ཁྱད་ཆོས་འདི་གཞན་ལུ་བྱིན་ཞིནམ་ལས་གནང་ཞིནམ་ལས་གཞན་ལུ་གིས་སྦེ་གོ་བ་བརྡ་སྤྲོད་འདི་མ་བཏུབ་བཏུབ་སྤྲོད་དགོ་ལགས། ང་བཅས་སྔོན་འགོག་འབད་དགོ་པ་ཅིན་ད་ཨ་ནི་གོ་བ་བརྡ་སྤྲོད་འདི་གནམ་མེད་ས་མེད་ཁག་ཆེ་ཞུ་ནི་ལགས། ཏེ་ད་རིས་ནངས་པ་ཏེ་ང་བཅས་ཏེ་དཔལ་འབྱོར་འདི་གནམ་མེད་ས་མེད་ཏེ་མར་ཕབ་འགྱོཝ་ལས་བརྟེན་ཏེ་ད་རིས་ནངས་པ་ང་བཅས་རྫོང་ཁག་ནང་ལས་ཕར་ལགས། ཏེ་རྫོང་ཁག་གི་སྨན་ཁང་ནང་ལས་ཕར་ཡང་ད་ཨ་ནི་བཟུམ་གྱི་ཨེ་ཝེར་ནེསི་པོརོ་གརམ་ང་བཅས་ཚུ་གནམ་མེད་ས་མེད་མར་ཕབ་ཡར་སོ་ནུག་ཞུ་ནི་ལགས། ཨ་ནི་ལས་བརྟེན་ཏེ་སྦེ་ཏེ་ང་བཅས་ཡང་ཅིན་ཏེ་ང་བཅས་སྦོ་ནི་མེད་པའི་ནད་གཞི་ཚུ་ཡར་ཕབ་འགྱོ་དོ་འོང་ཞུ་ནི་ལགས། ཏེ་ཌོག་ཊར་འདི་མཁས་མཆོག་འདི་དགོ་ར་དགོ་ལགས། ག་ཅི་སྨོ་ཟེར་བ་ཅིན་ཨ་ནི་འདི་ཏེ་ང་བཅས་གསོ་བ་ལས་བརྟེན་པའི་ནད་གཞི་འདི་ཏེ་ཁོང་གིས་སྦེ་ཧ་གོ་འོང་པ་ལགས། མང་ཤོས་ར་ཏེ་ཁོང་གིས་ཧ་གོ་ཞིནམ་ལས་ས་གོ་ནང་ག་ཅི་སྦེ་ཐོནམ་ཨིན་ན་ག་དེ་སྦེ་ཐོནམ་ཨིན་ན་ཏེ་ཧ་གོ་ཞིནམ་ལས་ཏེ་ཁོང་གིས་གསོ་བའི་བསླབ་བྱ་འདི་ཌོག་ཊར་གྱིས་སྦེ་ཕར་གནང་། ད་ཌོག་ཊར་གྱིས་མེན་པར་ང་གིས་ཅིག་ཕར་གསོ་བའི་བསླབ་བྱ་བྱིན་པ་ཅིན་རོགས་ཀྱིས་ང་ལུ་ཡིད་མི་ཆེས་ལགས། ཕར་ཁོ་འདི་ཌོག་ཊར་ཡང་མེན་པས། ཨ་ནི་བཟུམ་གསོ་བའི་བསླབ་བྱ་བྱིན་མས་ཟེར། ད་རང་ལུ་མཁས་མཆོག་ཅིག་དགོ་ཞུ་ནི་ལགས། ཨ་ནི་མཁས་མཆོག་གི་དོན་ལུ་འདི་ཏེ་ང་གིས་འབད་བ་ཅིན་ཌོག་ཊར་གྱིས་བསླབ་བྱ་བྱིན། ཌོག་ཊར་གྱིས་བསླབ་བྱ་བྱིན་ཞིནམ་མི་གཞན་ལུ་སྟོན་པ་ཅིན་འདི་ར་དྲག་འོང་མེན་ན་ཟེར་མནོཝ་མས་ཞུ་ནི་ལགས། ལགས། དྲི་བ་བཀོད་མི་འབད་བ་ཅིན་སྐར་མ་གཅིག་འདུག་ལགས། ལགས། ད་དྲི་བ་བཀོད་མི་ག་ཡང་མིན་ནུག་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་སྐོར་གཉིས་པ་གི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ནི་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་རེས་ཏེ་འདེམས་ངོ་ཚུ་གི་ཁ་ཐུག་ལས་ཏེ་ག་ར་གིས་གསལ་བཤད་འདི་ཚུ་མ་བཏུབ་བཏུབ་སྦེ་གནང་། དྲི་བ་འདི་ཚུ་ལེགས་ཤོམ་སྦེ་བཀོད་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་མར་ང་བཅས་མཇུག་བསྡུ་གི་གསལ་བཤད་འདི་གི་ཨིན་མས་ཟེར་ཞུ་ནི་ལགས། སྐོར་ཐེངས་གསུམ་པ་གི་ད་མཇུག་བསྡུ་གསལ་བཤད་ཀྱི་གོ་སྐབས་འདི་དང་པ་ར་ཏེ་ང་བཅས་ར་འབྲུག་མཉམ་རུབ་ཚོགས་པའི་གི་འདེམས་ངོ་ལུ་ཕུལ་གེ་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་མཇུག་ར་ལགས། ད་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཨིན་ཟེར་ལགས། ང་བཅས་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་འདས་པའི་གཞུང་སྐྱོང་བའི་སྐབས་ལུ་མི་སེར་ལུ་ཕྱག་ཞུ་བའི་སྐབས་ལུ་ལགས། ཏེ་ཐུགས་ཁར་བབ་བབ་ཡང་མཛད་ཅི། ཐུགས་ཁར་མ་བབ་ཡང་ལེ་ཤ་མཛད་དགོཔ་ཐོན་ཡི་ཟེར་ལགས། ཨིན་དེ་འབད་རུང་ཡང་ཨ་ནི་ཐུགས་ཁར་མ་བབ་མི་འདི་ཏེ་ང་བཅས་ར་གི་མི་སེར་ལུ་ངལ་མ་རངས་པར་མི་ཁ་མེད་པར་དོགས་ས་བཙུགས་ནི་གི་དོན་ལུ་རྩ་དང་སྤུ་ལས་མེན་ཟེར་ལགས། དང་པ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་རྒྱལ་ཁབ་བཙན་ཐབས་དང་མི་སེར་བདེ་ཐབས་ཀྱི་དོན་ལུ་ད་ལྟོ་གནས་སྐབས་ཅིག་སྟབས་མ་བདེཝ་ཐོན་རུང་ཡང་ཏེ་ཕུགས་ལུ་དགའ་ཏོག་ཏོ་འབྱུང་ནི་གི་དོན་ལུ་ང་བཅས་ཕྱག་ལཱ་དེ་སྦེ་མཛད་ཅི་ཟེར་ལགས། ད་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཨིན་ལགས། འདི་ནང་འཆམ་པའི་གི་དབུ་ཁྲིདཔ་འདི་མི་དབང་མངའ་བདག་རིན་པོ་ཆེ་འདི་ཆོས་ཀྱི་རྒྱལཔོ་ཨིན་ལགས། འདི་ནང་ལུ་འབྲུག་ལུ་འཆམ་སྟེ་ཡོད་མི་མི་སེར་འདི་ཚུ་ག་ར་ཕོ་དཔའ་བོ་དང་མོ་དཔའ་མོ་ཨིན་ཟེར་ཞུ་དོ་ལགས། གནད་དོན་འདི་ལུ་བརྟེན་ཏེ་ག་ར་བྱང་ཆུབ་ཀྱི་སེམས་དང་ལྡན་ཏེ་ཨ་ནི་སྦེ་ཡོད་མི་ཙང་ཙང་ཨིན་ཟེར་ལགས། ད་འདི་ནང་ལུ་ལགས། དཔལ་ལྡན་འབྲུག་པའི་གི་ཞིང་ཁམས་འདི་ནང་ལུ་དགའ་ཏོག་ཏོ་དང་སྐྱིད་ཏོག་ཏོ་འཆམ་དགོ་པ་ཅིན་ང་བཅས་འབྲུག་མཉམ་རུབ་ཚོགས་པའི་གི་ཤ་ཚ་འདི་དེ་སྦེ་མཛད་མི་འདི་ཏེ་མི་སེར་འདི་ཚུ་གིས་འབད་དེ་འབད་རུང་ཕམ་གྱིས་ཤ་ཚ་བ་ཅིན་ལེགས་ཤོམ་མེད་པས་ལགས། ཨ་ལུ་གི་མིག་ཁ་ལུ་ལེགས་ཤོམ་འབདཝ་བཟུམ་མི་ཚོར་ལགས། ཉལ་ས་ནང་ཤ་ཅིག་ཡོད་པ་ཅིན་ཨ་ལུ་གིས་ངུ་རེ་ཤ་གནང་ཟེར་བ་ཅིན་ཉལ་ས་ནང་ལས་ཕམ་གྱིས་བྱིན་མི་བཏུབ་ལགས། མ་བྱིན་མི་འདི་ག་ཅི་སྦེ་ཟེར་བ་ཅིན་ནངས་པ་གནངས་ཚེ་ལོ་གསར་གྱི་སྐབས་ལུ་ཚེས་10གི་སྐབས་ལུ་བྱིན་གེ་ཟེརཝ་ད་ཨའི་གིས་ད་ཕམ་གྱིས་ཨ་ནི་སྦེ་འབད་བའི་སྒང་ལུ་འདི་གི་དོན་ལུ་ཨིན་མས་ཟེར་མི་མནོ་མི་བཏང་ལགས། ཨའི་གིས་ང་ལུ་མི་བྱིན་མས་ཟེར་མནོ་ལགས། དེ་འབདཝ་ད་ལུ་འདི་བ་དྲག་པའི་གི་འཆར་གཞི་ཅིག་ཕམ་གྱི་ལག་པར་འགྱོ་འོང་ཟེར་ལགས། ཨ་ནི་སྦེ་འབདཝ་ད་ལུ་གནས་སྐབས་ཅིག་ཨའི་གིས་ཕ་མ་ལུ་ཨ་ལུ་གིས་ངུ་རེ་ཉལ་ས་སྟོན་གནང་ཟེར་སླབ་དོ་བཟུམ་སྦེ་འགྱོ་སྟེ་གནས་སྐབས་ཅིག་མ་དགའ་རུང་ཡང་ཕུགས་ཀྱི་དོན་ལུ་ཨ་ལུ་སྦོམ་འགྱོ་བའི་སྒང་ལུ་འདི་འདི་ང་ར་གི་ར་དོན་ལུ་ར་ཨིནམ་འདོད་ནུག་ཟེར་ད་ལྟོ་དེ་སྦེ་ར་ཨིན་མས་ཟེར་མི་འདི་ཤུལ་ལས་ཚོར་འོང་ཟེར་ལགས། ཨ་ནི་སྦེ་འབདཝ་ད་ལུ་ལགས། ད་ང་བཅས་ར་གིས་ཏེ་དཔྱེ་འབད་བ་ཅིན་ལགས། ད་ལྟོ་ཚུན་ཚོད་ང་བཅས་འབྲུག་མཉམ་རུབ་ཚོགས་པའི་གི་ཕྱག་ག་དེ་སྦེ་ཞུ་ཡི་ཟེར་བ་ཅིན་ཆོས་ཀྱི་ནང་ལས་འབད་དོ་བཟུམ་སྦེ་འབྲུག་ཅིག་ཆོས་འབདཝ་ད་ལུ་རང་གི་ཐབས་དང་གནས་སྐབས་འདི་ཏེ་མཚོ་རྒྱ་མཚོ་འདི་བརྒལ་འགྱོཝ་ད་ལུ་གྲུ་འདི་ལག་ལེན་འཐབ། རྒྱ་མཚོ་གི་མཐའ་མ་ཡོད་ཞིནམ་ལས་གྲུ་འདི་བག་ཆགས་ཞེན་ཆགས་ག་ནི་ཡང་མེད་པར་བཀོ་བཞག་སྦེ་རང་སངས་རྒྱས་པར་འགྱོ་དོ་བཟུམ་སྦེ་ང་བཅས་ཀྱིས་ལག་ལེན་འཐབ་ད་ལུ་འབྲུག་མཉམ་རུབ་ཚོགས་པ་གི་སྲིད་ཚོགས་འདི་ལག་ལེན་འཐབ་ཅི་ཟེར་ཞུ་དོ། རྒྱ་མཚོ་གི་ཕར་ཁ་ལྷོད་ཚར་ཞིནམ་ལས་མི་སེར་དང་རྒྱལ་ཁབ་ཀྱི་དོན་ལུ་སངས་རྒྱས་དོ་བཟུམ་སྦེ་གོང་འཕེལ་དང་ཕུགས་ཀྱི་དོན་ལུ་མནོ་བསམ་བཏང་སྟེ་སྲིད་ཚོགས་ཀྱི་དོན་ལུ་མནོ་བསམ་ར་མ་བཏང་པར་སྦེ་ཕྱག་ཞུ་ཡི་ཟེར་ལགས། ཏེ་ཨ་ནི་སྦེ་འབདཝ་ད་ལུ་ལགས། ང་བཅས་ར་གི་ཏེ་ད་མི་སེར་གྱི་འདི་ཚུ་འབད་རུང་ཡང་ཕོ་དཔའ་བོ་དང་མོ་དཔའ་བོ་ཨིན། མོ་དཔའ་མོ་ཨིན་ལགས། བྱང་ཆུབ་སེམས་དཔའ་ཨིན་ལགས། མི་ག་ར་ཆོས་སེམས་ཅན་གྱི་ཨིན། ག་ར་གིས་མནོ་ནི་དང་བསམ་ནི་ཅིག་ཤེསཔ་འོང་མེན་ན་ཟེར་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ང་རའི་ཁ་ཐུག་ལས་ལོ་ལྔ་གོ་སྐབས་གནང་མི་འདི་ལུ་ཡང་གནམ་མེད་ས་མེད་བཀའ་དྲིན་ཆེ། ད་ལས་ཡར་ད་འབད་རུང་གོ་སྐབས་གནངམ་འདྲཝ་ཅིག་འབད་བ་ཅིན་དེ་བ་ལྷགཔ་སྦེ་ང་བཅས་འཕྲོ་མཐུད་དེ་ར་ཕྱག་ཞུ་ནི་གི་འབད་དགོཔ་བཅའ་དགོཔ་ལེ་ཤ་ཡོད་ཟེར་ཞུ་དོ་ལགས། ལགས་སོ་ལགས། ལགས་སོ། བཀའ་དྲིན་ཆེ། ད་ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལས་གོ་སྐབས་གཉིས་པ་འདི་མཇུག་བསྡུ་གི་གསལ་བཤད་ཕུལ་ནི་འདི་འབྲུག་མཐུན་སྒྲིལ་ཚོགས་པ་གི་ཁ་ཐུག་ལས་ད་འདེམས་ངོ་གི་སྐར་མ་གསུམ་གྱི་གོ་སྐབས་འདི་ལེན་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ་ལགས། ད་འབྲུག་མཐུན་སྒྲིལ་ཚོགས་པ་འདི་ཏེ་སྲིད་ཚོགས་ནང་ལས་གསརཔ་འབད་དེ་འབད་རུང་ར་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ཚུ་ ག་ར་ཞིབ་འཚོལ་མ་བཏུབ་བཏུབ་སྦེ་འབད་དེ་གིས་ཏེ་ད་རེས་ང་བཅས་ཁས་བླངས་གསལ་བསྒྲགས་འདི་ད་རྒྱལ་ཡོངས་ལུ་ཕན་ཐོགས་པའི་གི་ཏེ་ག་ར་ང་བཅས་སྲིད་འཛིན་གྱིས་གསུངས་ཏེ་ནུག་ཞུ་ནི། ཨིན་ཏེ་ར་འབད་རུང་ར་ད་འདེམས་ངོ་ང་ར་ཏེ་ད་ནཱ་ས་གནས་གཞུང་ནང་ལུ་ཏེ་ཕྱག་ཞུ་བའི་སྐབས་སུ་ལུ་ང་བཅས་མི་སེར་མང་ཤོས་ར་ཏེ་ཞབས་ཏོག་འདི་ཏེ་དུས་ཚོད་ཁར་མི་ཐོབ་པས་ཟེར། མ་རྩ་གཞི་བཙུགས་འབད་མི་འདི་ཚུ་ག་ར་འཕྲོ་བརླག་འགྱོ་དེས་ཟེར། དུས་ཚོད་འཕྲོ་བརླག་འགྱོ་དེས་ཟེར་མི་འདི་ཏེ་ག་ཨིན་ཟེར་ཞུ་ནི་ལགས། ཨ་ནི་འབད་ནི་དེ་གིས་འབྲུག་མཐུན་སྒྲིལ་ཚོགས་པ་གི་ཧོངས་ལས་ཁས་བླངས་གསལ་བསྒྲགས་ནང་ལས་ཁག་ཆེ་ཤོས་ཅིག་ཞབས་ཏོག་ཡར་དྲག་གཏང་ནི་གི་དོན་དག་ལུ་ང་བཅས་ལྷན་རྒྱས་གདན་ས་འདི་ཏེ་ཞབས་ཏོག་གདན་ས་ཅིག་སྦེ་ཏེ་བཟོ་ནི་གི་ཁས་བླངས་གསལ་བསྒྲགས་ཨིན་ཟེར་ཞུ་ནི་ལགས། ད་ན་གཞོན་འདི་ཚུ་ག་ར་ལཱ་གཡོག་མ་ཐོབ་པའི་གི་དཀའ་ངལ། རིག་རྩལ་མེད་པའི་གི་དཀའ་ངལ། འབུ་སྒམ་འདི་ཚུ་ཞུ་ནུག་ཟེར་ཞུ་ནི། ད་རེས་ནཱ་ལུ་ན་གཞོན་ལེ་ཤ་འདུག། ཐུགས་ཕམ་མི་དགོ་ཟེར་ཞུ་ནི། འབྲུག་མཐུན་སྒྲིལ་ཚོགས་པ་གིས་རིག་རྩལ་དང་གོང་འཕེལ་གཏང་ནི་གི་དོན་ལུ་མང་ཤོས་ཕྱི་རྒྱལ་ཁབ་ནང་འགྱོ་ནི་གི་སེམས་དགའ་འོང་ཟེར་ཞུ་ནི་ལགས། ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཧོངས་ལས་རྒྱབ་སྐྱོར་འདྲ་མཉམ་ཏོག་ཏོ་སྦེ་ཏེ་བྱིན་ནི་གི་ཏེ་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་དཔལ་འབྱོར་ཡར་དྲག་གཏང་ཐབས་ལུ་ཏེ་ད་ང་བཅས་ར་གི་སྒེར་པ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། སྒེར་པ་འདི་ཚུ་ལུ་ཏེ་ད་སྲིད་བྱུས་ཀྱི་ཧོངས་ལས་རྒྱབ་སྐྱོར་མེད་པའི་གི་ཨིན་མས་ཟེར་ཞུ་ནི་ལགས། འབྲུག་མཐུན་སྒྲིལ་ཚོགས་པ་གི་ཧོངས་ལས་འབད་བ་ཅིན་ང་བཅས་ར་གི་དཔལ་འབྱོར་ཡར་དྲག་གཏང་ཐབས་ལུ་འབད་བ་ཅིན་སྒེར་གྱི་ཚོང་ལཱ་འབད་མི་འདི་ཚུ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ཨ་ནི་འབད་ལས་བརྟེན་ཏེ་གིས་སྦེ་འབྲུག་མཐུན་སྒྲིལ་ཚོགས་པ་གི་ཧོངས་ལས་དཔལ་འབྱོར་གོང་འཕེལ་གྱི་ལས་སྡེ་ཅིག་གཞི་བཙུགས་འབད་དོ་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་དེ་གིས་ང་བཅས་ཁས་བླངས་གསལ་བསྒྲགས་ཚུ་ག་ར་ཞིབ་འཚོལ་འབད་དེ་ད་རེས་ང་བཅས་ར་འདེམས་ཁོངས་ནང་ལུ་ཁས་བླངས་གསལ་བསྒྲགས་འདི་ཚུ་ཞུ་ནི་གི་གོ་སྐབས་འདི་ད་རུང་ཡང་བཙག་འཐུ་ལྷན་ཚོགས་ཀྱི་ཧོངས་ལས་སྤྱི་འོག་སྤྱི་འོག་སྐོར་ར་རྐྱབ་སྟེ་གིས་སྦེ་གནང་ནི་ཨིན་མས། ད་ལྟོ་གནམ་མེད་ས་མེད་ཞུ་དགོཔ་མིན་འདུག། ཨིན་དེ་ར་འབད་རུང་ར་ད་རེས་རྒྱང་མཐོང་ཊེ་ལི་བི་ཤཱན་ལས་སྦེ་འདེམས་ངོ་ང་གིས་གསོལ་འདེབས་ཅིག་ཞུ་ནི་ཡོད་ཟེར་ཞུ་ནི་ཨིན་ལགས། ད་རེས་དམངས་གཙོ་གི་རིང་ལུགས་ནང་ལུ་འབད་བ་ཅིན་མི་དབང་མངའ་བདག་རིན་པོ་ཆེའི་ཐུགས་ཀྱི་དགོངས་བཞེད་སྒྲུབ་ནི། མི་སེར་གྱི་རེ་འདོད་བསྐང་ནི་སྦེ་ཏེ་ང་བཅས་འདེམས་ངོ་ང་ར་བཟུམ་ཅིག་འབད་བ་ཅིན་གཞུང་གཡོག་ཡོད་དེ་གིས་འབད་རུང་ར་བཀོ་བཞག་སྟེ་གིས་གདོང་ཁར་འཐོན་ཟེར་ཞུ་ནི་ལགས། དེ་འབདཝ་ད་གནམ་མེད་ས་མེད་རྣམ་རྟོག་ལང་སི་སི་སྦེ་སྲིད་དོན་ཚོགས་པ་ཚུ་གིས་རང་གི་ཁེ་ཕན་ལུ་བལྟ་སྟེ་གིས་སྦེ་ལ་ལུ་གིས་ཕྱོགས་རིས་སོ་སོ་དབྱེ་བ་ཕྱེ་མི་འདུག་ཟེར་ཞུ་ནི་ལགས། ལ་ལུ་གིས་གནམ་མེད་ས་མེད་དབང་བཙོང་དབང་བཙོང་འབད་དེ་སྡོད་མི་འདུག་ཟེར་ཞུ་ནི་ལགས། འཇིགས་སྐུལ་འབད་ནི་འདུག་ཟེར་ཞུ་ནི། ནང་གསུག་བཏང་མི་འདུག་ཟེར་ཞུ་ནི་ལགས། མི་སེར་ལུ་འབྲེལ་བ་བཅད་མི་སེར་དང་མཉམ་གཅིག་འབྲེལ་བ་འཐབ་སྟེ་གིས་སྦེ་གཞུང་སྐྱོང་ཐོབ་པ་ཅིན་ག་ཅི་ཕྱག་ཞུ་དགོཔ་ཡོདཔ་ཨིན་ན་མེན་ན་ཞུ་ནི། ལ་ལུ་ཅིག་མདའ་རྩེད་མདུང་རྩེད་འབད་དེ་གིས་སྦེ་མི་སེར་རྩ་འགེངས་བཟོ་མི་ཨིན་བཟོ་འདུག་ཟེར་ཞུ་ནི། ཨིན་དེ་འབད་རུང་ང་གིས་ཧ་གོ་ཟེར་ཞུ་ནི། ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཆ་ཁྱབ་མི་དབང་མངའ་བདག་རིན་པོ་ཆེ་གི་ཐུགས་གཏད་པའི་གི་མི་སེར་ཨིན་ཟེར་ཞུ་ནི་ཨིན་ལགས། སྲིད་ཚོགས་ནང་ལས་ག་གིས་ཕན་ཐོགས་ག། ད་རེས་རང་གིས་མ་ཚད་རང་གི་ཨ་ལུ་འདི་ཚུ་ལུ་ཡང་ག་གིས་ཕན་ཐོགས་ག་དབྱེ་ཞིབ་ལེགས་ཤོམ་ཅིག་གནང་ཤེས་པའི་གི་མི་སེར་ཨིན། ཐུགས་རིག་བསྒྲིམས་ཏེ་ཏེ་ཚོགས་རྒྱན་བཙུགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཞུ་གེ། ད་གོ་སྐབས་གསུམ་པམ་འདི་ཏེ་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་གི་མས་ཞུ་ནི། ནཱ་གིས་སྐར་མ་གསུམ་གྱི་གོ་སྐབས་འདི་ལེན་བཀའ་དྲིན་བསྐྱང་གནང་ལགས། ལགས་བཀའ་དྲིན་ཆེ་ལགས། ད་ཅི་དུས་ཚོད་ཀྱིས་མ་ལང་པར་ང་བཅས་ར་སྒེར་སྡེ་ལུ་བྷུ་ཊཱན་རྟེན་འབྲེལ་པར་ཊི་གི་ཧོངས་ལས་ཏེ་ཁས་བླངས་གསལ་བསྒྲགས་ག་ཅི་ཡོདཔ་ཨིན་ན་ཧིང་སངས་ས་སྦེ་ཞུ་མ་ཚུགས། ཏེ་གོ་སྐབས་ཅིག་ལེན་ཏེ་གིས་སྦེ་ད་ལྟོ་ཞུ་གེ་ཟེར་ཞུ་ནི་ལགས། ང་བཅས་ར་གི་སྒེར་སྡེ་འདི་དཔལ་འབྱོར་ཡར་རྒྱས་གཏང་ནི་གི་དོན་ལུ་འཕྲུལ་ཆས་ཨམ་ངོ་མ་ཅིག་སྦེ་རྒྱལ་ཁབ་ག་ཏེ་ར་འབད་རུང་འདི་ཆ་བཞག་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ང་བཅས་རྟེན་འབྲེལ་པར་ཊི་གི་ཧོངས་ལས་འབད་བ་ཅིན་ཚོང་འབྲེལ་གྱི་སྲིད་བྱུས་འདི་ཚུ་གཏན་འཁེལ་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི། ཚོང་ལཱ་འགོ་བཙུགསཔ་ད་གི་ལམ་ལུགས་འདི་ཚུ་འཇམ་ཏོག་ཏོ་བཟོ་ནི་གི་ཁས་བླངས་ཡོད་ཟེར་ཞུ་ནི། མ་རྩ་གཞི་བཙུགས་ནང་ལུ་ཆ་རོགས་འབད་ནི་གི་ཁས་བླངས་ཡོད་ཟེར་ཞུ་ནི། སྐྱིན་འགྲུལ་གྱི་སྐྱེད་མར་ཕབ་འབད་ནི་གི་ལགས། ཐད་ཀར་དུ་གཞུང་ལུ་དབང་ཚད་མེད། དེ་འབདཝ་ད་ང་བཅས་ཀྱི་གཞུང་དངུལ་ལས་དབང་འཛིན་དང་གཅིག་ཁར་ཁ་སླབ་ཞིནམ་ལས་དེ་ལས་ཚོང་ལམ་འདི་ཚུ་བརྟན་ཏོག་ཏོ་བཟོ་ནི་གི་ཏེ་ཁས་བླངས་གསལ་བསྒྲགས་ཕུལ་དོ་ཟེར་ཞུ་ནི། ད་མཇུག་ར་ད་ང་ར་ནཱ་གངས་ཟུར་སྨིན་རྒྱས་ཀྱི་འདེམས་ཁོངས་ཅིག་སྦེ་ལྷུན་རྩེ་གི་ཏེ་འདེམས་ངོ་ཅིག་སྦེ་འབད་ནི་དེ་གིས་ཏེ་ནཱ་ལྷུན་རྩེ་དང་འབྲེལ་བའི་གི་ཏེ་ཁས་བླངས་གསལ་བསྒྲགས་དག་པ་ཅིག་མ་ཞུ་བ་ཅིན་ཏེ་ནཱ་བུ་ཐུགས་དང་མི་ལྡནམ་འོང་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་ཏེ་ལྷུན་རྩེ་རྫོང་ཁག་དང་འབྲེལ་བ་ཡོད་པའི་གི་ཁས་བླངས་གསལ་བསྒྲགས་དག་པ་ཅིག་ཞུ་བ་ཅིན་ལགས། གང་གོ་ལ་དང་ལྷུན་རྩེ་བར་ན་གི་ལམ་འདི་ཐད་རི་བ་རི་སྦེ་རྒྱ་སྐྱེད་བཏང་ནི་ལགས་ང་བཅས་ཀྱི་ཧོངས་ལས། དེ་ལས་གེ་ཟམ་ཆུ་དང་དེ་ལས་ཨའུ་མཚོ་གི་བའི་པཱསི་འདི་ཨིན་ཅི་མིན་ཅི་འགོ་བཙུགས་ནི་ཨིན་ལགས་ང་བཅས་ཀྱི་ཧོངས་ལས། སྨིན་རྒྱས་དང་བཀྲ་ཤིས་གཡང་རྩེ་གི་ལམ་འདི་ཡང་བཏོན་ནི་ཨིན་ལགས། ཨའུ་མཚོ་གི་ཡན་ལག་ཁྲོམ་འདི་ཡང་ཐད་རི་བ་རི་གཏན་འཁེལ་བཟོ་སྟེ་གིས་སྦེ་ཏེ་ང་བཅས་ཀྱིས་ཡར་དྲག་བཏང་ནི་ཨིན་ཟེར་ཞུ་ནི་ཨིན་ལགས། ཁོ་མ་ཆུ་ནང་ལུ་གློག་མེ་གི་འོས་འབབ་ཐད་རི་བ་རི་ཡོད། འདི་ཡང་ང་བཅས་ཀྱི་ཧོངས་ལས་ཨིན་ཅི་མིན་ཅི་གཙོ་བོ་བཏོན་ནི་ཨིན་ཟེར་ཞུ་ནི་ཨིན་ལགས། ད་མཇུག་ར་བྷུ་ཊཱན་རྟེན་འབྲེལ་པར་ཊི་ཟེར་ཚོགས་པ་འདི་གསརཔ་ཨིན་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ཚོགས་པ་འདི་ནང་ལུ་ཏེ་ཡོད་པའི་གི་མི་ངོམ་ཚུ་ཚུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་གཙོ་འཛིན་ལས་འགོ་བཙུགས་ཏེ་གིས་ལགས། མཁས་རིག་དང་ལྡནམ་ཉམས་མྱོང་ད་ཏེ་གཙོ་བོ་ར་ང་བཅས་ར་གི་བསམ་པ་དང་སེམས་བསྐྱེད་ ལེགས་ཤོམ་ཡོད་མི་ཙང་ཙང་ཡོད་ལགས། ཨ་ནི་སྦེ་འབད་ནི་འདི་གིས་བྷུ་ཊཱན་བསྟན་དོན་པར་ཊི་གིས་ནཱ་མི་མང་གི་ཞབས་ཏོག་ནཱ་མི་མང་གི་ཐུགས་དོན་སྒྲུབ་མི་ཚུགས་ཟེར་བའི་གི་དཔེ་མ་དང་སྤུ་ལས་ར་མི་སྲིད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་ངེའི་ཧོངས་ལས་ཏེ་གསོལ་འདེབས་ཟེར་རུང་ཏེ་བྷུ་ཊཱན་བསྟན་དོན་པར་ཊི་ལུ་ཏེ་ཐུགས་ཀྱི་བརྩེ་བ་གཟིགས་ཏེ་གིས་སྦེ་ནཱ་བུ་གི་ཐུགས་ཀྱི་དགོངས་དོན་སྒྲུབ་ནི་དང་ཏེ་ནཱ་བུ་གི་རེ་བ་རེ་ཆེ་བསྐང་ནི་ཏེ་ཨ་ནི་གི་འགན་ཁུར་འདི་ཏེ་ང་བཅས་ལུ་སྤྲོད་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ། ཞུ་ནི་ཡོད་པ་ཅིན་ད་རུང་སྐར་ཆ་40་དེ་ཅིག་འདུག་ལགས། རྫོགས་སོ་ལགས། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ནཱ་གིས་དུས་ཚོད་ཐུགས་ཁར་བསྣམས་ཏེ་དུས་ཚོད་དམའ་རིམ་ལས་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ད་ནཱ་ལས་གོ་སྐབས་འདི་ཏེ་ཀརྨ་སངས་རྒྱས་གོ་སྐབས་འདི་འབྲུག་ཕུན་ཚོགས་པའི་གི་འདེམས་ངོ་ལུ་ཨིན་མས་ཟེར་ཞུ་ནི་ལགས། ལགས་ལགས། ད་མཇུག་ར་ང་བཅས་འབྲུག་ཕུན་སུམ་ཚོགས་པ་ཟེར་མི་འདི་ད་ཅི་ར་ཞུ་ཡི་ལགས། ད་ང་བཅས་གཉིས་ཚོགས་པ་གི་གྲལ་ཁ་ལས་ཏེ་དམངས་གཙོ་གི་ལམ་ལུགས་གཞི་བཙུགས་འབད་བའི་གི་སྐབས་སུ་ལས་ར་ཏེ་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ལོ་ངོ་15་གི་རིང་ལུ་ཏེ་མི་སེར་ལུ་ཞབས་ཏོག་ཞུ་ཞུ་ས་ཏེ་མི་སེར་གྱི་ཐུགས་གཏད་གཏད་ས་གི་འོང་མི་གི་ཚོགས་པ་ཅིག་འབད་བ་ལས་བརྟེན་ཏེ་གིས་སྦེ་ད་ལས་ཕར་འབད་དེ་འབད་རུང་ཚོགས་པ་གཞན་དང་ཕྱདཔ་ད་ལུ་འབྲུག་ཕུན་སུམ་ཚོགས་པ་ལུ་འགན་འཁྲི་དང་ཏེ་བློ་སྟོབས་ཡིད་ཆེས་སྦོམ་སྦེ་ཡོད་པ་ལས་བརྟེན་ཏེ་གིས་སྦེ་ནཱ་ལས་ཕར་འཕྲོ་མཐུད་དེ་ཞབས་ཏོག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། དེ་བཟུམ་སྦེ་ད་རེས་ཁས་བླངས་གསལ་བསྒྲགས་དག་པ་ཅིག་ཡོད་པའི་གི་ནང་ལས་ད་ང་བཅས་སོ་ནམ་གྱི་ནང་ལུ་ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་བཟའ་འཐུང་རང་མགོ་རང་འདྲོངས་བཟོ་ནི་གི་ཐབས་ཤེས་ང་བཅས་རང་མགོ་རང་འདྲོངས་བཟོ་ནི་གི་ཐབས་ལམ་ལུ་སྦེ་ད་རེས་གཞུང་གིས་འབད་དེ་ཡོད་པའི་གི་འཕྲོ་མཐུད་དེ་ཏེ་འདི་ནང་ལུ་ང་བཅས་ཀྱིས་ཅེན་ལིང་ཕེན་སིང་ཟེར་དྲ་མིག་གི་ར་བ་འདི་ཚུ་རྐྱབ་སྟེ་གིས་སྦེ་ང་བཅས་ཐོག་སྲུང་སྐྱོབ་འབད་ནི་གི་ཐབས་ལམ་འདི་ཚུ་སྒྲིག་སྟེ་སྦེ་ཁས་བླངས་ཕུལ་དོ་ཟེར་ཞུ་ནི་ཨིན་ལགས། འདི་དང་བསྟུན་མི་གི་ང་བཅས་ད་རེས་སོ་ནམ་གྱི་ནང་ལུ་ཏེ་ང་བཅས་སོ་ནམ་གྱི་ནང་ལུ་དཀའ་ངལ་ངོ་མ་ཅིག་ང་བཅས་རི་དྭགས་སེམས་ཅན་ལས་བརྟེན་སྒོ་ནོར་སེམས་ཅན་འདི་ཚུ་ཏེ་ཚེ་སྲོག་ལུ་ང་བཅས་ཀྱིས་འདི་ནང་ལུ་ང་བཅས་གཞུང་གི་ཁ་ཐུག་ལས་འདི་ནང་ལུ་ཚེ་གཅིག་ཉིན་གཅིག་མེད་པ་ལས་བརྟེན་ཏེ་གིས་སྦེ་འདི་ཞུ་བར་ཞུ་ཞུ་ས་ཨིན་ལགས། ད་རེས་འབྲུག་ཕུན་སུམ་ཚོགས་པ་འདི་གཞུང་སྐྱོང་སྦེ་ཡར་སོངམ་བཟུམ་ཅིག་འབད་བ་ཅིན་འདི་གི་ཐབས་ལམ་ཚུ་སྒྲིག་སྟེ་གིས་སྦེ་ཐོག་འདི་ཚུ་ལུ་ང་བཅས་ཀྱིས་ཉེན་ཁ་བཀལ་ཏེ་གིས་སྦེ་འདི་ནང་ལུ་མེདཔ་ཡར་སོངམ་བཟུམ་ཅིག་འབད་བ་ཅིན་ཐོག་གི་ཚེ་གཅིག་ཉིན་གཅིག་ལགས། འདི་དང་བསྟུན་མི་གི་སྒོ་ནོར་སེམས་ཅན་གྱི་ཚེ་གཅིག་ཉིན་གཅིག་ཚུ་ཡང་ཏེ་མ་བཏུབ་བཏུབ་སྦེ་ཕུལ་ནི་གི་ཐབས་ལམ་འདི་ཚུ་སྒྲིག་དོ་ཟེར་ཞུ་ནི་ཨིན་ལགས། འདི་དང་བསྟུན་མི་གི་བཟའ་ཆུ་འདི་ཚུ་ང་བཅས་ཞིང་ཆུ་ནང་ཞིང་ཆུ་འདི་ཚུ་ཨིན་ཅི་མིན་ཅི་ང་བཅས་ཐེམ་ཐེ་ཁ་ང་བཅས་སོ་ནམ་གྱི་ལཱ་འབད་མི་གི་མི་སེར་གྱི་སྒོ་ཁ་ལུ་ལྷོད་དགོ་པའི་གི་ཁས་བླངས་གསལ་བསྒྲགས་ཕུལ་དོ་ཟེར་ཞུ་ནི་ལགས། འདི་དང་བསྟུན་མི་གི་ང་བཅས་ཤེས་རིག་ནང་ལགས། ད་རེས་ཤེས་རིག་ནང་ལུ་འགྱུར་བཅོས་ཅིག་ང་བཅས་སྤྱིར་བཏང་ང་བཅས་སློབ་དཔོན་ཚུ་ད་རེས་སེམས་བཤུམས་ཏེ་གིས་སྦེ་ཏེ་མར་ཕྱི་ཁར་འགྱོ་མི་གི་གནས་སྟངས་ཚུ་གཟིགསཔ་ད་ལུ་ད་རེས་ང་བཅས་ཤེས་རིག་གི་ནང་ལུ་ཏེ་སློབ་གྲྭ་འདི་ཚུ་ནང་ལུ་གནམ་མེད་ས་མེད་ཨ་ལུ་དང་སློབ་གྲྭ་གི་སློབ་དཔོན་གྱི་བར་ན་ལུ་ཏེ་གནམ་མེད་ས་མེད་འབྲེལ་བ་ཤུགས་འཐབ་སྟེ་གིས་སྦེ་ཏེ་དུས་ཚོད་འདི་མ་ཐོབ་པ་ལས་བརྟེན་ཏེ་གིས་སྦེ་གཟའ་ཉིམ་ང་བཅས་སློབ་དཔོན་འདི་ཚུ་ངལ་གསོ་ཕུལ་དོ་ཟེར་ཞུ་ནི་ལགས་ཁས་བླངས། འདི་དང་བསྟུན་མི་གི་ང་བཅས་སློབ་དཔོན་ཚུ་ལུ་ཝརཀ་པི་ལཱན་IWP ང་བཅས་རང་རང་སོ་གི་འདི་ནང་ལུ་ཝརཀ་པི་ལཱན་གྱི་སྟབས་མ་བདེ་བའི་གི་དྲི་བ་འདི་ཚུ་ལེ་ཤ་ཡོད་པ་ལས་བརྟེན་ཏེ་གིས་འདི་ཡང་མེདཔ་སྦེ་བཟོ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། འདི་དང་བསྟུན་མི་གི་ང་བཅས་ཀྱི་དཔལ་འབྱོར་གྱི་དཔག་ཚད་འདི་བརྒྱ་ཆ་8་ལུ་བཞག་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་འབྲུག་ཕུན་སུམ་ཚོགས་པ་འདི་མི་སེར་གྱི་དོན་ལུ་མི་སེར་གྱིས་སྦེ་བཟོ་བཟོ་བའི་གི་ཚོགས་པ་ཅིག་འབདཝ་ལས་བརྟེན་ཏེ་གིས་སྦེ་འདི་ལུ་ཐུགས་གཏད་དེ་གིས་སྦེ་ད་ལས་ཕར་འབད་དེ་འབད་རུང་རྒྱབ་སྐྱོར་གནང་སྟེ་འབད་བ་ཅིན་ང་བཅས་ཀྱིས་མ་བཏུབ་བཏུབ་ཕྱག་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ། ད་མཇུག་ར་ལགས་ད་ནཱ་ལས་གསལ་བཤད་ཀྱི་གོ་སྐབས་མཇུག་འདི་ཏེ་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ལུ་ཨིན་མས་ཟེར་ཞུ་ནི། ནཱ་གིས་སྐར་མ་3་གྱི་ཏེ་གསལ་བཤད་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། མཇུག་བསྡུ་གི་གསལ་བཤད་འདི་ལགས། ལགས་ལགས། མཇུག་ར་ད་འདེམས་ངོ་ང་གིས་སྦེ་མཇུག་བསྡུ་ད་ད་ཅི་མི་སེར་དམངས་གཙོ་ཚོགས་པའི་གི་ཁ་ཐུག་ལས་ཁས་བླངས་གསལ་བསྒྲགས་འདི་ང་ར་གིས་ཏེ་གཅིག་བསྡུས་བསྡུས་སྦེ་ང་བཅས་འདེམས་ཁོངས་ནང་ག་ཅི་ཨིན་ན་རྒྱལ་ཡོངས་ནང་ག་ཅི་ཨིན་ན་གཅིག་བསྡུས་སྦེ་ཕུལ་ཞུ་ནི་ལགས། ད་ང་བཅས་ཚོགས་པ་གི་ལྟ་བ་ག་ཅི་ཨིན་ན་ཏེ་ནཱ་བུ་ལུ་ཞུ་བ་ཅིན་ལགས། ད་ཁ་ཙ་ཏེ་སྲིད་འཛིན་གྱིས་ཡང་ཞུ་ཡི་ལགས། ད་ང་བཅས་མི་སེར་དམངས་གཙོ་ཚོགས་པ་གིས་ལགས་སྔོན་མ་འབད་བ་ཅིན་དབང་ཚད་ཕྱིར་སྤེལ་དང་དེ་ལས་ཉམ་ཆུང་གི་སྒོ་ལས་ཕྱག་ཞུ་ནི་ཟེར་ཏེ་ལྟ་བ་འདི་ཨིན་ཟེར་ལགས། འདི་ལུ་ཆ་བཞག་སྟེ་ཨ་ནི་དང་གཅིག་ཁར་སྦེ་ལགས། ད་ང་བཅས་ད་དུས་ཅི་གི་ང་བཅས་ཏེ་མི་སེར་དམངས་གཙོ་ཚོགས་པ་གི་ལྟ་བ་འདི་ག་ཅི་སྨོ་ཟེར་བ་ཅིན་སྔར་ལས་དྲག་པའི་འབྲུག་ཡུལ་དམངས་གཙོ་ཚོགས་པའི་དམ་བཅའ་ཟེར་ལགས། ད་ཨ་ནི་དམ་བཅའ་ཏེ་ང་བཅས་ཁས་བླངས་སྦེ་མེན་པར་དམ་བཅའ་སྦེ་ཕུལཝ་ད་ཏེ་ང་བཅས་མི་སེར་དམངས་གཙོ་ཚོགས་པའི་གི་ཨ་ནི་ཁས་བླངས་གསལ་བསྒྲགས་དང་གཅིག་ཁར་ང་བཅས་འཆར་གཞི་13་པོ་གི་འཆར་གཞི་དང་དེ་ལས་མི་སེར་དམངས་གཙོ་ཚོགས་པའི་གི་ཏེ་ཁས་བླངས་13་དང་གཅིག་ཁར་སྦེ་ང་བཅས་མ་དངུལ་འབད་བ་ཅིན་ཧ་ལམ་ལོ་ལྔའི་རིང་ལུ་ཏེ་ཧ་ལམ་ཐེར་འབུམ་700་དེ་ཅིག་གི་རྩིས་ཀྱི་ཏེ་ཁས་བླངས་དམ་བཅའ་ཏེ་ང་བཅས་ཨ་ནཱ་ཕུལ་དོ་ཞུ་ནི་ལགས། ད་ང་ར་གི་གསོལ་འདེབས་འདི་ར་ལགས། ད་ ད་མི་སེར་ག་ར་གིས་ལགས་ང་བཅས་ཚོགས་པ་སོ་སོ་གི་ཏེ་ཁས་བླངས་གསལ་བསྒྲགས་འདི་མ་བཏུབ་བཏུབ་སྦེ་གཟིགས་གནང་ད་ཞུ་ནི་ལགས། མཁྱེན་དགོ་ཞུ་ནི་ལགས། མི་སེར་ལུ་ག་གིས་ཁས་བླངས་གསལ་བསྒྲགས་ཀྱི་འདི་གིས་ཕན་ནི་ཨིན་ན་ལགས། ང་བཅས་ག་ར་གིས་ང་གིས་ཕན་ཁོ་གིས་ཕན་རང་རང་སོ་སོ་གིས་ར་ཕན་ཟེར་ར་ཞུ་འོང་ལགས། ཨིན་དེ་འབད་རུང་ཏེ་རང་རང་སོ་སོ་གི་ཏེ་ཚོགས་པ་གི་ཏེ་ཁས་བླངས་གསལ་བསྒྲགས་འདི་མ་བཏུབ་བཏུབ་སྦེ་ཟིན་བྲིས་བཏབ་སྟེ་མི་སེར་ལུ་ཕན་པ་ག་བཟུམ་ཅིག་ཡོད་ག་མེད་ག་འདི་ནཱ་བུ་གིས་ར་ཞིབ་འཚོལ་འབད་དེ་ནཱ་བུ་གི་མཁྱེན་ཞིབ་ནང་ལས་ཏེ་བཙག་འཐུ་ནངས་པ་གནངས་ཚེ་ཚོགས་རྒྱན་བཙུགས་པའི་སྐབས་ལུ་མ་བཏུབ་བཏུབ་སྦེ་ཁྱེད་ར་ཚུ་ལུ་ཕན་ཐོགས་ཞུ་ནི་ལགས། ཏེ་ཨ་ནི་བཟུམ་སྦེ་འབདཝ་ད་ཏེ་ད་རིས་ཏེ་ང་ར་མི་སེར་དམངས་གཙོ་ཚོགས་པ་གི་ངོ་ཚབ་སྦེ་གདོང་ཁར་ཐོན་ཏེ་ཏེ་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འགོ་ཐོག་གི་ཏེ་གསལ་བཤད་ཕུལ་མི་ཐོབ་མི་ལུ་ང་ར་གནམ་མེད་ས་མེད་ངལ་རངས་ཏེ་ག་ར་ལུ་ཏེ་བཀའ་དྲིན་ཆེ་ཞུ་ནི་ལགས། ད་ང་བཅས་ཀྱི་ཁས་བླངས་གསལ་བསྒྲགས་ཕུལཝ་དང་གཅིག་ཁར་ལགས་ད་ཅི་ཞུ་དོ་བཟུམ་སྦེ་ར་ཨིན། ང་བཅས་ཁས་བླངས་གསལ་བསྒྲགས་འདི་ཏེ་དམ་བཅའ་ཁས་བླངས་གསལ་བསྒྲགས་བཟུམ་མེན་པར་མི་སེར་དང་འབྲུག་རྒྱལ་ཁབ་རྩ་བ་གསུམ་དང་གཅིག་ཁར་སྦེ་གན་རྒྱ་སྦེ་ཕུལ་དོ་ཟེར་ལགས། གན་རྒྱ་འདི་གན་རྒྱ་སྦེ་ཕུལཝ་ད་ང་བཅས་ཀྱིས་ཐད་རི་བ་རི་སྒྲུབ་ཚུགས། མི་སེར་ལུ་བྱིན་ནི་ཟེརཝ་ད་ང་བཅས་ཀྱིས་བྱིན་ཚུགས། འབད་གེ་ཟེརཝ་ད་ཏེ་ང་བཅས་ཀྱིས་འབད་ནི་ཨིན་ཟེར་ར་ཞུ་ནི་ཨིན་ཞུ་ནི་ལགས། ཏེ་ད་ལྟོ་ཚུན་ཚོད་འབད་རུང་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་འབད་ནི་བྱིན་ནི་ཟེར་མི་འདི་བྱིན་ཏེ་ར་ཡོད། ཏེ་གྲུབ་འབྲས་འདི་ག་ར་གིས་མི་སེར་གྱིས་ཏེ་མཁྱེན་ཚུགས་ཞུ་ནི་ལགས། ཨ་ནི་བཟུམ་སྦེ་འབདཝ་ད་ཏེ་ང་ར་ཡང་སྒང་ཟུར་རྒེད་འོག་གི་གཡུས་ཚན་ནང་ལས་ཏེ་སྐྱེ་ས་སྦོམ་ས་སྒང་ཟུར་རྒེད་འོག་གི་གཡུས་ཚན་རྒེད་འོག་སྦོམ་ཤོས་ཅིག་ནང་ལས་ཨིན། ཏེ་མི་སེར་ཆ་མཉམ་གྱིས་ཏེ་ང་བཅས་མི་སེར་དམངས་གཙོ་ཚོགས་པ་གིས་མི་སེར་ལུ་ཕན་ཐོགས་པའི་ཏེ་ཁས་བླངས་གསལ་བསྒྲགས་གསརཔ་འདི་ཡང་ཏེ་ང་བཅས་མི་སེར་དམངས་གཙོ་ཚོགས་པ་གིས་མི་སེར་ལུ་ཕན་ཐོགས་ནི་མས་ཟེར་བ་ཅིན་ཏེ་ང་བཅས་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་མཛད་གནང་ཟེར་ཞུ་ནི། བཀའ་དྲིན་ཆེ། ག་རའི་ཁ་ཐུག་ལས་དུས་ཚོད་ཐུགས་ཁར་བསྣམས་ཏེ་གི་སྦེ་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི། དེ་བཟུམ་སྦེ་ར་ང་བཅས་ཏེ་རྒྱང་མཐོང་གཟིགས་བཞུགས་མི་དང་རྒྱང་བསྒྲགས་སྙན་གསན་བཞུགས་མི་ག་ར་ལུ་ཏེ་ད་རིས་ང་བཅས་ཀྱི་ཏེ་འགོ་དང་པ་གི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི། ཏེ་ད་རིས་ང་བཅས་ལྷུན་རྩེ་རྫོང་ཁག་ནང་ལས་སྦེ་འགོ་བཙུགས་ཏེ་གི་སྦེ་ཏེ་ད་ཅི་ཨ་ཙི་ཙི་སྟབས་མ་བདེཝ་ཐོན་ཡི་ལགས། དེ་ལུ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི། ད་རུང་ནཱ་ལས་ཕར་ང་བཅས་ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། ད་ད་རིས་ང་བཅས་ལས་རིམ་ནང་ལུ་བཅའ་མར་གཏོགས་པར་བྱོན་གནང་མི་ཚུ་ལུ་བཀའ་དྲིན་དགའ་ཚོར་ཞུ་དགོ་པས་ལགས། ད་དང་པ་ར་ནཱ་ང་བཅས་ར་རྫོང་ཁག་བཙག་འཐུ་གི་འགོ་འདྲེན་སྤྱི་ཁྱབ་ཏེ་རྫོང་བདག་གིས་གཙོས་པའི་གི་ཏེ་ནཱ་ལུ་ཁྲིམས་ཚང་གི་འགོ་དཔོན་ཚུ་དང་དེ་ལས་དེ་བཟུམ་སྦེ་ར་བཙག་འཐུ་ནང་ཕྱག་ལཱ་གནང་མི་གི་ཏེ་ང་བཅས་ར་ངོས་ལེན་འགོ་དཔོན་དང་ཏེ་རྒྱལ་ཡོངས་ཀྱི་ལྟ་རྟོག་པ་དེ་བཟུམ་སྦེ་ཏེ་ང་བཅས་གཞན་མི་ཏེ་རྒྱབ་སྐྱོར་པ་སྦེ་བྱོན་གནང་མི་དང་ཏེ་རྫོང་ཁག་གི་འགོ་དཔོན་ཚུ་ག་ར་ལུ་ཏེ་ད་རིས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། དེ་གིས་མ་དོ་བར་ཏེ་ང་བཅས་ར་ཁྲིམས་སྲུང་ཚུ་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་མ་བཏུབ་སྦེ་གནང་དགོ་ཁག་གི་ང་བཅས་ར་ལམ་ལུགས་དང་འཁྲིལ་ཏེ་གི་སྦེ་ཞིབ་དཔྱད་དང་བརྟག་ཞིབ་འདི་ཚུ་ལེགས་ཤོམ་སྦེ་གནང་སྟེ་དེ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ར་སྒྲིག་གཞི་ལམ་ལུགས་དང་འཁྲིལ་ཏེ་གི་སྦེ་འབདཝ་ད་ག་ར་དེ་སྦེ་མཛད་དགོ་པས། ད་དེ་ལུ་ཡང་ཏེ་ལ་ལུ་ཅིག་དགོངསམ་ཁྲེལ་དོ་འདི་དགོངསམ་ཁྲེལ་མ་བཞེས་ཟེར་ཞུ་ནི། ཏེ་ང་བཅས་ད་རེས་ལས་རིམ་འདི་ཚུ་ལེགས་ཤོམ་སྦེ་ཕུལ་ཚུགས་མི་འདི་ང་བཅས་ར་ནཱ་ལྷུན་རྩེ་ཏེ་འབྲིང་རིམ་སློབ་གྲྭ་གོང་མ་གི་སློབ་དབུ་འཛིན་གྱིས་གཙོས་པའི་གི་སློབ་དཔོན་ཚུ་དང་སློབ་ཕྲུག་ཚུ་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནང་སྟེ་གི་སྦེ་འདི་ཚུ་ཏེ་ལས་རིམ་འདི་དེ་ཅིག་ཕུལ་ཚུགས་མི་འདི་དེ་ལས་བརྟེན་ཏེ་དེ་ལུ་ཡང་བཀའ་དྲིན་ཆེ་ཟེར་ཞུ་གེ། དེ་ལས་ང་བཅས་ནཱ་བར་ཆད་ག་ནི་ཡང་མེད་པར་སྦེ་ཏེ་ནཱ་ལས་བཅའ་སྒྲིང་སྒྲི་སྦེ་བཏང་ཚུགས་མི་འདི་ང་བཅས་འབྲུག་གློག་མེ་ལས་འཛིན་དང་ཏེ་འདི་ཚུ་གི་ཁ་ཐུག་ལས་རྒྱབ་སྐྱོར་གནང་མི་འདི་གིས་ཏེ་གཞན་ཡང་ང་བཅས་ར་ནཱ་ད་བརྡ་དོན་འཕྲུལ་རིག་དང་ཏེ་འདི་ཚུ་གི་ཁ་ཐུག་ལས་ཏེ་ང་བཅས་ལུ་རྒྱབ་སྐྱོར་གནང་སྟེ་གི་སྦེ་ང་བཅས་ཀྱི་ནཱ་ལས་ད་རྒྱུན་ལམ་འདི་ཚུ་བར་ཆད་ག་ནི་ཡང་མེད་པར་སྦེ་ཏེ་ལེགས་ཤོམ་སྦེ་ཕུལ་ཚུགས་མི་ལུ་ཡང་བཀའ་དྲིན་ཆེ་ཞུ་གེ། ད་འདི་ནང་དོ་གཉིས་ལས་ཏེ་ང་བཅས་ར་འདེམས་ངོ་ཚུ་གི་ཁ་ཐུག་ལས་ང་བཅས་ཀྱིས་ཏེ་དུས་ཚོད་ཐུང་ཀུ་ཅིག་ནང་ལུ་ཞུ་བ་ཕུལཝ་ད་ལུ་ཏེ་ག་ར་གིས་དུས་ཚོད་ཁར་བྱོན་ཏེ་གི་སྦེ་ཏེ་ད་རེས་ཀྱི་ཏེ་ལས་རིམ་འདི་ཏེ་ནཱ་ལས་ཕུལ་ཚུགས་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ང་བཅས་ཀྱིས་འཕྲོ་མཐུད་དེ་གི་ལས་རིམ་འདི་ཏེ་ནཱ་ལས་མར་ང་བཅས་ར་གསར་སྤང་རྫོང་ཁག་ལས་ངེའི་ཆ་རོགས་ཕུན་ཚོགས་མར་སྒུག་སྟེ་གི་ཡོད། ད་ཁོ་གིས་ནཱ་ལས་ང་བཅས་ལས་རིམ་འདི་འཕྲོ་མཐུད་དེ་ར་ཕུལ་འོང་། ད་ད་ལྟོ་གི་ལས་རིམ་འདི་ཏེ་ང་བཅས་ཀྱིས་ཨ་ནེམ་ཅིག་སྦེ་མཇུག་བསྡུ་ཞིནམ་ལས་སྦེ་ད་ལས་རིམ་ད་ལྟོ་ནཱ་ལས་མར་དགེ་ལེགས་ཕུག་གི་འདེམས་ཁོངས་ནང་ལས་ཕུལ་གནང་འོང་ལགས། གསར་སྤང་རྫོང་ཁག་གི་དགེ་ལེགས་ཕུག་འདེམས་ཁོངས་ལས་ཕུལ་ཞིནམ་ཏེ་འདི་མཇུག་བསྡུ་ཞིནམ་ད་རུང་ང་བཅས་ནཱ་ལྷུན་རྩེ་རྫོང་ཁག་གི་ཏེ་ད་མར་སྨན་པའི་བཙན་མཁར་གྱི་ང་བཅས་ར་གི་ནཱ་ལས་མི་མང་རྩེད་འགྲན་གྱི་ལས་རིམ་འདི་ཕུལ་འོང་། ད་ལྟོའི་ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ལགས་སོ། ད་ད་ཅི་བཟུམ་ཅིག་འབད་བ་ཅིན་ང་བཅས་ཉིནམ་གཅིག་ནང་ལུ་འདེམས་ཁོངས་ཚུ་ནང་གི་མི་མང་རྩོད་འགྲན་གྱི་རིམ་པ་འདི་ཕྱི་རུ་གཅིག་ནང་ལུ་ཚར་གསུམ་གསུམ་དེ་རེ་སྦེ་ཕུལ་དོ་ཟེར་ཞུ་ནི་ལགས། དེ་སྦེ་ཕུལ་དགོ་མི་གི་ཁུངས་དང་དགོས་པ་ཚུ་ད་ཅི་ལས་ངེའི་ཆ་རོགས་ཚེ་དབང་གིས་ཕར་ལས་ཞུ་ཚར་ཡི། ང་ལོགས་སུ་སྦེ་ནཱ་མི་ཞུ་ཟེར་ཞུ་ནི་ལགས། ད་ནཱ་ལས་མར་ཞུ་དགོཔ་འདི་ད་རེས་སྤྱི་ཚོགས་བཞི་པའི་འབྲུག་གི་རྒྱལ་ཡོངས་ཚོགས་འདུ་གི་འགོ་ཐོག་བཙག་འཐུ་གི་མི་མང་རྩོད་འགྲན་འདི་ཨིནམ་འདྲཝ་ཅིག་འབད་བ་ཅིན་ད་ལྟོ་སྐབས་སུ་བབ་པ་ང་བཅས་ནཱ་གསར་སྤང་རྫོང་ཁག་དགེ་ལེགས་ཕུག་འདེམས་ཁོངས་ཀྱི་འདི་ཨིན་ཟེར་ཞུ་ནི་ཨིན་ལགས། ད་འདི་ནང་ལུ་ང་ར་གི་ཁ་ཐུག་ལས་ཞུ་དགོཔ་ཅིག་མ་གཞི་ཁ་ཙ་ཕྱི་རུ་བཟུམ་ཅིག་འབད་བ་ཅིན་ཚོགས་པའི་གི་སྲིད་འཛིན་ལྔ་གི་ནང་ལུ་མི་མང་རྩོད་འགྲན་གྱི་རིམ་པ་འདི་ཚུ་སྒྲིག་སྟེ་གི་སྦེ་ཕུལ་འབདཝ་ད་ང་བཅས་འབྲུག་མི་ག་ར་གིས་མཁྱེན་མཁྱེན་འོང་ཟེར་ཞུ་ནི་ལགས། ཨིན་ཏེ་གི་སྦེ་འབད་རུང་ཁག་ཆེ་བའི་གི་གཏམ་འདི་ཡང་བསྐྱར་ཟེར་དུས་འདྲཝ་བཟུམ་སྦེ་ང་ར་གི་ཁ་ཐུག་ལས་ལས་རིམ་གྱི་སྒྲིག་གཞི་ཚུ་རིམ་པ་སྒྲིག་སྟེ་གི་སྦེ་ནཱ་ལས་མར་ཚར་གཅིག་སྙན་གསན་ཕུལ་གེ་ཟེར་ཞུ་ནི་ལགས། དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་ལས་རིམ་གྱི་སྒྲིག་བཀོད་ཚུ་ནང་ལས་ང་བཅས་ཀྱི་སྐར་མ་བཞི་བཞི་དེ་རེ་གི་རིམ་པ་གསུམ་སྦེ་སྒྲིག་སྟེ་ཡོད་ལགས། རིམ་པ་དང་པ་ནང་ཨིནམ་འདྲཝ་ཅིག་འབད་བ་ཅིན་སྐར་མ་བཞི་བཞི་དེ་རེ་གི་གོ་སྐབས་འདི་ང་བཅས་ག་ར་ལུ་རང་རང་སོ་སོ་གི་འགོ་ཐོག་གི་གསལ་བཤད་ཕུལ་ནི་གི་གོ་སྐབས་ཐོབ་ལགས། དེ་ནང་ལུ་དེ་ལས་ལས་རིམ་གསལ་བཤད་ཕུལ་མི་དང་པ་འདི་ལུ་འདེམས་ངོ་བཞི་གི་ཁ་ཐུག་ལས་དྲི་བ་འདྲི་ནི་གི་གོ་སྐབས་འདི་སྐར་མ་དྲུག་དྲུག་དེ་རེ་ཐོབ། དེ་གི་ཤུལ་ལས་ང་ར་གིས་སྐར་མ་གཉིས་ཀྱི་གོ་སྐབས་ཞུ་སྟེ་གི་སྦེ་དྲི་བ་དྲིས་ལན་ཕུལ་འོང་ཟེར་ཞུ་ནི་ལགས། རིམ་པ་དང་པ་འདི་དེམ་ཅིག་སྦེ་ཞུ་སྦེ་ད་རེས་ག་ཅི་ཞུ་ནི་སྨོ་ཟེར་བ་ཅིན་དང་པ་ར་ནཱ་བྱོན་མི་གི་སྐུ་མགྲོན་ང་བཅས་ར་བཙག་འཐུ་འགོ་འདྲེན་སྤྱི་ཁྱབ་ཀྱིས་གཙོས་པའི་སྐུ་མགྲོན་ག་ར་ལུ་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ནཱ་བུ་གི་ཁ་ཐུག་ལས་འབད་རུང་ང་བཅས་ནཱ་བྱོན་ང་བཅས་ནཱ་ལྷོདཔ་ཅིག་ར་རྒྱབ་སྐྱོར་མ་བཏུབ་བཏུབ་སྦེ་གནང་བ་གིས་མ་ཚད་ང་བཅས་ཀྱིས་ཞུ་བ་ཕུལ་བཞིན་དུ་ད་རེས་དོན་དངོས་སུ་སྦེ་ནཱ་ང་བཅས་ར་གསར་སྤང་སློབ་གྲྭ་ལྟེ་བའི་གི་སྤྱི་དོན་ཁང་ནང་ལུ་ཞབས་ཀྱིས་བཅགས་གནང་མི་ལུ་བྱོན་པ་ལེགས་སོ་ཡོད་བཀའ་དྲིན་ཆེ་ཟེར་ཞུ་ནི་ལགས། ད་རིམ་པ་ཚུ་ང་བཅས་ལྟ་མ་རིམ་པ་དང་པ་འདི་མཇུག་བསྡུ། གཉིས་པ་འདི་ག་དེ་སྦེ་ཨིན་ན་གསུམ་པ་འདི་ག་དེ་སྦེ་ཨིན་ན་ནཱ་ལས་མར་འཕྲོ་མཐུད་དེ་གི་སྦེ་མར་ཞུ་ནི་ཨིན་ཟེར་ཞུ་ནི་ལགས། ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་ལས་རིམ་གྱི་སྒྲིག་བཀོད་དང་འཁྲིལ་འབདཝ་ད་གྲོས་འཛིན་པ་ང་ར་གི་ཁ་ཐུག་ལས་ཞུ་དགོཔ་འདི་ནཱ་ཚོགས་པའི་འདེམས་ངོ་ཚུ་གི་ངོ་སྤྲོད་འདི་ཨིན་ཟེར་ཞུ་ནི་ལགས། ངོ་སྤྲོད་མ་ཞུ་བའི་ཧེ་མ་ག་ར་གིས་ག་ཅི་མཁྱེན་དགོཔ་ཡོད་ཟེར་བ་ཅིན་ནཱ་སྒེར་གྱི་རིམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ཁ་རྗེ་གདམ་འཐུ་གི་ཁ་རྗེ་གདམ་འཐུ་ལུ་གཞི་བཞག་སྟེ་གི་སྦེ་སྒེར་གྱི་རིམ་པ་སྒྲིག་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་གུ་གཞི་བཞག་སྟེ་གི་སྦེ་འབདཝ་ད་ད་རེས་བཟུམ་ཅིག་འབད་བ་ཅིན་རིམ་པ་དང་པའི་ནང་ལུ་ག་ཚུད་དེ་གི་སྦེ་ཡོད་ཟེར་བ་ཅིན་འབྲུག་མཐུན་སྒྲིལ་ཚོགས་པའི་གི་འདེམས་ངོ་ཁོ་ར་གི་མཚན་འདི་འབད་བ་ཅིན་ཀརྨ་འགྱུར་མེད་འཕྲིན་ལས་ཟེར་ཞུཝ་ཨིན་པས་ལགས། ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་དཔལ་འབྱོར་དང་ནང་རིག་ནང་ལུ་གཙུག་ལག་ཤེས་ཚད་འདུག་ཟེར་ཞུ་ནི་ལགས། ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ཕྱི་རྒྱལ་ཡུ་རོ་པན་སྦེལ་ཇམ་ལུ་སྦེ་སྐུ་ཚབ་ཡིག་ཚང་ནང་ལུ་ཕྱག་ཞུ་བའི་གི་ཉམས་མྱོང་འདུག་ཟེར་ཞུ་ནི་ལགས། གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་ཕུན་སུམ་ཚོགས་པའི་གི་འདེམས་ངོ་ཨིན་པས་ལགས། མོ་ར་གི་མཚན་འདི་ཨིནམ་འདྲཝ་ཅིག་འབད་བ་ཅིན་བདེ་ཆེན་ལྷ་སྒྲོན། ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ཚོང་འབྲེལ་བདག་སྐྱོང་ནང་ལུ་གཙུག་ལག་ཤེས་ཚད་སྦྱངས་ནུག་ཟེར་ཞུ་ནི་ལགས། ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་མི་སྟོབས་འཛིན་སྐྱོང་པ་སྦེ་ཕྱག་ཞུ་བའི་གི་ཉམས་མྱོང་འདུག་ཟེར་ཞུ་ནི་ལགས། དེ་བཟུམ་སྦེ་རིམ་པ་གསུམ་པ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་མཚན་འདི་ཨིན་པ་ཅིན་ཀརྨ་རིན་ཆེན། ཤེས་ཚད་འདི་ཨིན་པ་ཅིན་ཤེས་རིག་ནང་ལུ་གཙུག་ལག་གོང་མའི་གི་ཤེས་ཚད། ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་དྲུང་པ་སྦེ་ཕྱག་ཞུ་བའི་གི་ཉམས་མྱོང་འདུག་ཟེར་ཞུ་ནི་ལགས། དེ་བཟུམ་སྦེ་རིམ་པ་བཞི་པ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཉམ་རུབ་ཚོགས་པའི་གི་འདེམས་ངོ་རྣམ་རྒྱལ་འཕྲིན་ལས། ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ཚོང་འབྲེལ་བདག་སྐྱོང་ནང་ལུ་གཙུག་ལག་ཤེས་ཚད་ཨིན་པས། དེ་བཟུམ་སྦེ་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་བདེ་སྲུང་ཡིག་ཚང་ནང་ལུ་ཕྱག་ཞུ་བའི་གི་ཉམས་མྱོང་འདུག་ཟེར་ཞུ་ནི་ལགས། ད་ད་རེས་ཀྱི་སྒེར་གྱི་རིམ་པ་ནང་ལས་ལྔ་པ་འདི་ཨིནམ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ཧར་ཀ་སིང་རྟ་མང་ཨིན་པས། ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་འཛམ་གླིང་རྒྱས་བཤད་དང་སྲིད་དོན་ཚན་རིག་ནང་ལུ་གཙུག་ལག་ཤེས་ཚད་སྦྱངས་ནུག་ཟེར་ཞུ་ནི་ལགས། ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་རྫོང་བདག་སྦེ་ཕྱག་ཞུ་བའི་གི་ཉམས་མྱོང་འདུག་ཟེར་ཞུ་ནི་ལགས། ད་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། ང་བཅས་སྒེར་གྱི་རིམ་པ་དང་འཁྲིལ་ཏེ་གི་སྦེ་དང་པ་ར་ད་རེས་ང་བཅས་སྒེར་གྱི་རིམ་པ་དང་པ་ནང་ཡོད་མི་འབྲུག་མཐུན་སྒྲིལ་ཚོགས་པའི་གི་འདེམས་ངོ་ལུ་འགོ་བཙུགས་ནི་གི་གསལ་བཤད་གནང་ནི་གི་དོན་ལུ་འགོ་བཙུགས་ཀྱི་སྐར་མ་བཞི་གི་གོ་སྐབས་འདི་ང་ནཱ་ལུ་ཕུལ་གེ་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ནཱ་བྱོན་མི་ག་ར་སྐུ་མགྲོན་ག་ར་ལུ་སྐུ་གཟུགས་བཟང་པོ་ཏེ་ཕྱི་རུ་བདེ་ལེགས་ཟེར་ཞུ་དོ། ཏེ་ད་རེས་འབྲུག་མཐུན་སྒྲིལ་ཚོགས་པའི་གི་འདེམས་ངོ་དགེ་ལེགས་ཕུག་གི་འདེམས་ངོ་ཀརྨ་འགྱུར་མེད་ཀྱིས་ཏེ་འབྲུག་མཐུན་སྒྲིལ་ཚོགས་པའི་གི་ཏེ་ངོ་ཚབ་སྦེ་ད་རེས་ནཱ་ལུ་བཅར་དོ་ཟེར་ཞུ་ནི། ཏེ་འབྲུག་མཐུན་སྒྲིལ་ཚོགས་པའི་སྐོར་ལས་ཆུང་ཀུ་ཅིག་ཞུ་བ་ཅིན་ཏེ་ང་བཅས་འབྲུག་མཐུན་སྒྲིལ་ཚོགས་པ་འབྲུག་མཐུན་སྒྲིལ་མི་སེར་བསྟུན་གྲོས་ཟེར་ཏེ་མི་སེར་བསྟུན་གྲོས་ཟེར་སླབ་ཨིན་ལགས། ཏེ་ངོ་རྟགས་འབད་བ་ཅིན་ཉིམ་གི་ངོ་རྟགས་ཨིན་ཟེར་ཞུ་ནི། ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་འདི་ག་དེ་སྦེ་གྲུབ་ཅི་ཟེར་བ་ཅིན་མི་སེར་བསྟུན་གྲོས་གཅིག་ཁར་མི་སེར་དང་གཅིག་ཁར་བསྟུན་གྲོས་རྐྱབ་སྟེ་སྤྱི་འོག་སྤྱི་འོག་ནང་ལུ་བཅར། ཏེ་ང་བཅས་ཀྱི་འདེམས་ཁོངས་ག་ར་མི་སེར་དང་གཅིག་ཁར་བསྟུན་གྲོས་རྐྱབ་སྟེ་སྦེ་བཟོ་བཟོཝ་ཨིན་ཟེར་སླབ་ནི་ལགས། ཏེ་ཁས་བླངས་གསལ་བསྒྲགས་འདི་ག་ཅི་གུ་གཞི་བཞག་སྟེ་འབདཝ་ཟེར་བ་ཅིན་ཏེ་ང་བཅས་ར་གི་ཏེ་འབྲུག་མངའ་བདག་རྒྱལ་པོ་གི་གསུང་བཤད་རྒྱལ་ཡོངས་ཀྱི་གསུང་བཤད་རྒྱལ་ཡོངས་114ནང་ལུ་གསུང་བཤད་གནང་བཟུམ་སྦེ་ད་ང་བཅས་རྒྱལ་ཁབ་འདི་ཏེ་རྒྱལ་ཁབ་ཕྱུགཔོ་དང་ཏེ་ཏི་རུ་བཟོ་དགོ་པའི་དུས་ཚོད་འདི་གུ་ལྷོད་ཅི་ཟེར་གསུངས་མི་དང་བསྟུན་ཏེ་ཏེ་དེ་མ་ཚད་ང་བཅས་ཀོ་བིཌ་ཀྱི་ནད་ཡམས་ཐོན་ཏེ་ལོ་གསུམ་དེ་ཅིག་འགྱོ་ད་ལྟོ་སྟབས་མ་བདེཝ་སྦོམ་ཐོན་ཏེ་འདུག། དཔལ་འབྱོར་འདི་གནམ་མེད་ས་མེད་ཉམས་འགྱོ་སྟེ་ཏེ་འདུག། ཨ་ནི་འབདཝ་ད་ལུ་ཏེ་རྒྱལ་ཁབ་འདི་ཏེ་ང་བཅས་འབྲུག་མངའ་བདག་རྒྱལ་པོའི་གསུང་བཤད་ད་ལུ་གསུམ་ན་ཧིང་གི་གསུང་བཤད་ཡར་རྒྱལ་ཡོངས་ནེ་ཤ་ནཱལ་ཨེ་སེམ་བི་ལི་ནང་ལུ་གསུང་དོ་བཟུམ་འབད་བ་ཅིན་ད་ཕྱི་གླིང་པའི་ནང་ཨ་ཙི་རེ་ཞུ་འགྱོ་དགོ་པས། ཨ་ཙི་ཐོན་མི་བཏུབ་པས། ཏེ་དགོངསམ་མ་ཁྲེལ་ཟེར་ཞུ་ནི། ད་ཨ་ནི་ནང་གསུང་དོ་བཟུམ་སྦེ་ཏེ་ང་བཅས་ཀོརོསི་རོཌ་ནང་ལྷོད་ཅི་ཟེར་ཏེ་སྟབས་མ་བདེཝ་ཨ་ནི་ལམ་ཁ་བརྗེ་ནང་ལྷོད་ཅི་སྟབས་མ་བདེཝ་སྦོམ་འདུག་ཟེར་ལོག་ཅི་ར་གསུངས་ཏེ། ད་ཨ་ནི་འབདཝ་ད་ལུ་ཏེ་ད་ཚ་གྱང་ལང་སྟེ་སྦེ་སྡོད་པ་ཅིན་མི་བཏུབ་པས་ཟེར། ཏེ་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པ་བཟོ་མི་འདི་ཚུ་གིས་མི་སེར་འདི་ཚུ་ག་བསྟུན་གྲོས་རྐྱབ་འབདཝ་ད་ལུ་ཏེ་མི་སེར་འདི་ཚུ་ག་ཅི་ཞུཝ་སྨོ་ཟེར་བ་ཅིན་མ་པ་ཨིན་ནི་འདི་མི་སེར་འདི་ཚུ་ད་ང་བཅས་དམངས་གཙོ་གི་ལམ་དམངས་གཙོ་གི་ཚོགས་པ་དང་ལཱ་འབད་མི་འདི་ཚུ་གནམ་མེད་ས་མེད་ཅིག་བློ་གཏད་ཧེ་ཏེ་བློ་གཏད་མིན་ནུག་ཟེར་ཞུ་ནི། དེ་འབདཝ་ད་འབད་དོ་རུང་ད་བློ་མ་གཏད་པར་མི་བཏུབ་པས། ང་བཅས་ཀྱིས་དམངས་གཙོ་གི་ལམ་ལུགས་འདི་འགོ་བཙུགས་ཚར་ཡི། དམངས་གཙོ་གི་ལམ་ལུགས་འགོ་བཙུགས་ད་ལོ་15འགྱོཝ་མས་ལགས། ཏེ་རྩ་ཁྲིམས་ཆེན་པོ་བརྩམས་ཚར་ཡི། ཏེ་འདི་བདག་འཛིན་འབད་དགོཔ་འདི་ང་བཅས་མི་སེར་རེ་རེ་ལུ་འགན་ཁུར་ཕོགཔ་མས་ཟེར་མནོ་ཡི་ལགས། ཏེ་མི་བཏུབ་པས་ཟེར་སྡོད་པ་མི་བཏུབ་པས། དེ་མ་ཚད་ཏེ་དཔལ་འབྱོར་འདི་གནམ་མེད་ས་མེད་ཉམས་འགྱོ་བ་ལུ་བརྟེན་ཏེ་ཏེ་འབྲུག་མཐུན་སྒྲིལ་ཚོགས་པ་གིས་ཏེ་དཔལ་འབྱོར་གོང་འཕེལ་གཏང་ནི་གི་ཏེ་འཆར་གཞི་ལེ་ཤ་བརྩམས་ཏེ་མི་སེར་དང་བསྟུན་གྲོས་རྐྱབ། མི་སེར་ལས་ཏེ་ཞུ་མི་འདི་ཚུ་ག་ར་ཏེ་ག་ར་ང་བཅས་ཀྱིས་ལིསཊ་རྐྱབ་སྟེ་སྦེ་ཏེ་བཟོ་བཟོཝ་ཨིན། ཏེ་ང་བཅས་ཀྱིས་ཉིམ་དང་བསྟུན་ཏེ་སན་ཟེར་སན་ནོ་མིཀསི་ཟེར་ད་ཨི་ཀོ་ནོ་མིཀསི་དང་གཅིག་ཁར་ནེམ་སྦེ་སྦེ་སན་ནོ་མིཀསི་ཟེར། ཏེ་ག་དེ་སྦེ་དཔལ་འབྱོར་གོང་འཕེལ་གཏང་ནི་སྨོ་ཟེར་བ་ཅིན་ཏེ་ང་བཅས་ཀྱིས་འབྱུང་བ་བཞི་ལུ་ཆ་བཞག་སྟེ་ང་བཅས་རྩ་ཁྲིམས་ཆེན་པོ་ལ་འཆམ་རྩ་ཁྲིམས་ཆེན་པོ་ནང་ཐོན་མི་གི་འབྱུང་བ་བཞི་ལུ་ནེམ་སྦེ་དེ་སྦེ་འབྱུང་བ་བཞི་འདི་ག་ཅི་སྨོ། ས་ཆུ་མེ་རླུང་འདུག། ས་ལས་འབད་དེ་ཏེ་ང་བཅས་ཀྱི་སོ་ནམ་གྱི་ནེམ་འདུག། ས་གཏེར་གྱི་འདུག། ཏེ་ཆུ་ལས་བརྟེན་ཏེ་སྦེ་ང་བཅས་གློག་མེ་འདི་ཚུ་འདུག། ཏེ་མེ་ལས་བརྟེན་ཏེ་སྦེ་ཏེ་ད་མེ་ལས་བརྟེན་ཏེ་སྦེ་ད་ས་ལས་ཐོན་མི་གི་ས་གཏེར་དང་ཏེ་ས་ལས་ཐོན་མི་གི་སོ་ནམ་གྱི་ག་ཅི་ཐོན་ཏེ་འབད་རུང་ཏེ་ང་བཅས་ལས་བཟའ་བཏུབ་འཐུང་བཏུབ་དེ་ལས་བཙོང་བཏུབ་པའི་གི་ཅ་ལ་བཟོ་བཏུབ་པས་ལགས། ལགས་སོ། ནཱ་གི་དུས་ཚོད་འདི་ཨ་ནེམ་ཅིག་སྦེ་ཚང་སོང་ལགས། ད་རིམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་སྐར་མ་6གི་གོ་སྐབས་འདི་ནཱ་བུ་ལྔ་གི་ནང་འཁོད་ནང་ལུ་དྲི་བ་དྲིས་ལན་འབད་ནི་གི་གོ་སྐབས་འདི་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་དྲི་བ་བཞི་ག་གིས་ར་ཡོད། དྲི་བ་ག་གིས་ར་ཡོད་རུང་ཕྱག་ཡར་སེང་སྟེ་གི་སྦེ་ལགས། དང་པ་ར་ནཱ་རིམ་པ་གསུམ་པ་ནང་ལུ་བཞུགས་མི་འདི་ཨིན་པས་ལགས། ནཱ་གིས་གསུང་པ་ཆོག་ལགས། བྷུ་ཊཱན་རྟེན་འབྲེལ་ཚོགས་པའི་གི། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་ནཱ་མཐུན་སྒྲིལ་གྱི་མཉམ་རོགས་ཀྱིས་ད་ནཱ་སན་ནོ་མིཀསི་གི་སྐོར་ལས་ཏེ་གསུང་གནང་སྟེ། ད་སན་ནོ་མིཀསི་འདི་ད་ང་ར་གིས་ད་ཁོ་ར་གིས་གསུང་དོ་བཟུམ་ཅིག་འབད་བ་ཅིན་གནམ་མེད་ས་མེད་ཏེ་ལེགས་ཤོམ་ཅིག་སྦེ་མཇལ་ཡི། དེ་འབདཝ་ད་ལུ་ད་སན་ནོ་མིཀསི་གི་དཔལ་འབྱོར་གྱི་རིག་པ་ཨིན་མས། ཏེ་དཔལ་འབྱོར་གོང་འཕེལ་གཏང་ནི་གི་རིག་པ་ཨིན་མས། དེ་གི་གཞི་རྩ་འདི་ད་མ་པ་དགེ་བ་དགའ་སྐྱིད་དཔལ་འཛོམས་སྒྲུབ་ནི་གི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཀ་ཆེན་བཞི་ཡོད་མི་འདི་གིས་མ་བཏུབ་ཨིན་ན་ཟེར་བའི་གི་དྲི་བ་ཅིག་ཞུ་དོ་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ་ལགས། ནཱ་གིས་དྲི་གནང་མི་བཟུམ་ཟེར་ལེགས་ཤོམ་ཨིན་པས། ཏེ་མ་པ་ང་བཅས་ཀྱི་སན་ནོ་མིཀསི་འདི་ཏེ་ད་ད་ཅི་ལེགས་ཤོམ་སྦེ་ཞུ་མ་ཚུགས། སན་ནོ་མིཀསི་འདི་ང་བཅས་ཀ་ཆེན་བཞི་དང་འཁྲིལ་ཏེ་སྦེ་ར་བཟོ་བཟོཝ་ཨིན་ལགས། དེ་དང་འཁྲིལ་ཏེ་སྦེ་ར་ཡོད་ཟེར། ཕར་ང་བཅས་ཀྱི་ག་ཅི་ལོ་འདི་ཀོན་སི་ཊི་ཊུ་ཤཱན་ལགས། རྩ་ཁྲིམས་ཆེན་པོ་ནང་ག་ཡོད་མི་འདི་དེ་དང་འཁྲིལ་ཏེ་སྦེ་ར་བཟོ་སྟེ་ཡོད། དེ་འབད་ནི་འདི་གིས་ཉི་ཟེར་དཔལ་འབྱོར་ཟེར་སན་ནོ་མིཀསི་འདི་ཉི་ཟེར་དཔལ་འབྱོར་ཟེར་མི་འདི་ཏེ་རྩ་ཁྲིམས་ཆེ་བཞི་ད་ང་བཅས་ཀྱི་ཀོན་སི་ཊི་ཊུ་ཤཱན་ནང་ཡོད་མི་དང་འཁྲིལ་ཏེ་སྦེ་ར་ཨིན། དེ་ལས་ཕར་བརྒལ་ཏེ་མེད་ཟེར་ཞུ་ནི་ལགས། ལགས་སོ། གཞན་མི་གི་ཡོད་ག་ལགས་དྲི་བ། ལགས། ལགས་སོ། བཀའ་དྲིན་ཆེ་ལགས། ད་གྲོས་འཛིན་པ་ལུ་གསོལ་འདེབས་ཅིག་ཞུ་དགོ་པས། གནམ་གྱི་བཀྲ་ཤིས་ཨིན་ལགས། གནམ་གྱི་འཕྲིན་ལས་ཟེར་ད་ཅི་དེ་སྦེ་གསུངས་ཏེ་དགོངསམ་མ་ཁྲེལ། ད་མཐུན་སྒྲིལ་གྱི་ནང་ང་ར་གི་ཨ་ཞང་ཨིན་ལགས། ད་འདི་གུས་ཞབས་ཀྱི་ཚིག་འདི་ཅིག་ཞུ་བས། འདི་རྒྱབ་འགལ་མེན་ཟེར་ཞུ་ནི་སྦེ་ལགས། ག་ར་ཞབས་ཏོག་ཞུ་ནི་གི་དོན་ལས་ག་ར་ཕྱག་ཞུ་ནི་གི་དོན་ལས་ཏེ་ད་ལྟོ་ད་ང་ར་གིས་འདི་གསོལ་འདེབས་ཅིག་ཕུལ་དོ་ལགས། ད་ཅིག་ཞུ་དགོ་པས་ལགས། ད་ང་བཅས་ར་གི་ད་ལྟོ་དཔལ་འབྱོར་གྱི་གོང་འཕེལ་འདི་ཏེ་ལམ་ཁ་བརྗེ་ནང་ལུ་ལྷོད་ཅི་ཟེར་ད་ག་ར་གིས་དེ་སྦེ་གསུངམ་ཨིན་མས། དེ་སྦེ་ཞུ་དོ་ཨིན་པས་ལགས། ད་ཨིན་དེ་འབད་རུང་ཡང་ད་དཔལ་འབྱོར་གྱི་གོང་འཕེལ་གྱི་ལས་སྣ་འདི་ད་འབྱུང་བ་བཞི་ལུ་གཞི་བཞག་སྟེ་ད་འདི་གི་ལེགས་བཅོས་འདི་ཚུ་ཏེ་འབད་ནི་གི་ག་དེ་སྦེ་ཡོདཔ་ཨིན་ན་ཅིག་ཨ་ནི་གི་བསམ་འཆར་ཅིག་གི་རྣམ་པ་ཅིག་འདི་ཟེར་ལགས། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། ཏེ་ནཱ་གིས་ངེའི་ཕོག་པའི་སྐོར་ལས་ནཱ་གསུངས་ཏེ་དེ་གིས་བཀའ་དྲིན་ཆེ། ཏེ་འབྱུང་བ་བཞི་ས་ཆུ་མེ་རླུང་ཟེར་ད་ཅི་ཞུ་ཡི་སྨོ། ས་ལས་བརྟེན་ཏེ་ཏེ་ང་ད་ཅི་ཞུ་མ་ནུམ་ཞུ་མ་ཚུགས། ས་ལས་བརྟེན་ཏེ་སྦེ་ང་བཅས་ཀྱི་ས་གཏེར་འདུག། ཏེ་ཆུ་དེ་ལས་སོ་ནམ་གྱི་ཐོན་ཆ་འདི་ཚུ་ལེ་ཤ་འདུག། སོ་ནམ་གྱི་ག་ཅི་ལས་ཐོན་མི་ང་བཅས་ཨེག་རི་ཀལ་ཅར་གྱི་པྲོ་ཌག་འདི་ཚུ། དེ་ལས་ཆུ་ལས་བརྟེན་ཏེ་སྦེ་ང་བཅས་ད་གློག་མེ་ལས་འཛིན་འདུག། ཏེ་ཨ་ནི་གི་གློག་མེ་ལས་འཛིན་ལས་བརྟེན་ཏེ་སྦེ་ང་བཅས་ཀྱི་འབབ་ཁུངས་ཡང་ལེ་ཤ་བཟོ་ནི་འདུག། གློག་མེ་ལས་འཛིན་ལས་བརྟེན་ཏེ་སྦེ་ང་བཅས་ད་ལྟོ་སྟབས་བདེ་ཏོག་ཏོ་བཟོ་མི། དེ་མ་ཚད་ཆུ་ལས་བརྟེན་ཏེ་སྦེ་ང་བཅས་ཀྱི་སོ་ནམ་གྱི་ལཱ་འདི་ཚུ་ག་ཡང་དེ་ལས་དེ་གིས་ར་ལཱ་བཀོལ་ཚུགས་པས་ཟེར་ཞུ་ནི་ལགས། འཐུང་ཆུ་ཡང་ཆུ་ལས་བརྟེན་ཏེ་ཨིན་མས། དེ་ལས་མེ་འདི་ད་ཕེཀ་ཊི་རིས་ནང་ལས་ཕར་ང་བཅས་ཆུ་ལས་བརྟེན་མི་གི་གློག་མེ་དང་དེ་ལས་ས་ནང་ལས་ཐོན་མི་གི་ཏེ་ང་བཅས་ཀྱི་ཀོལ་མའིནསི་འདི་ཚུ་གིས་ནེམ་སྦེ་ཏེ་འདི་ལཱ་བཀོལ་སྦེ་དེ་ལས་ས་ལས་ཐོན་མི་གི་ཏེ་ཨེག་རི་ཀལ་ཅར་པྲོ་ཌགསི་དང་སོ་ནམ་གྱི་ལཱ་དེ་ལས་ས་གཏེར་འདི་ཚུ་ག་ར་ལཱ་བཀོལ་སྦེ་ཏེ་ད་དཔེ་མ་ཟེར་བ་ཅིན་ཇུསི་རེ་བཟོ་ཨེག་རི་ཀལ་ཅར་པྲོ་ཌག་ག་ཅི་ར་བཟོ་སྟེ་འབད་རུང་ཏེ་མེ་ལས་བརྟེན་ཏེ་སྦེ་ཏེ་ཟ་བཏུབ་བཙོང་བཏུབ་པའི་གི་ཅ་ལ་བཟོ་བཏུབ་པས་ཟེར་སླབ་ཨིན། ཏེ་དེ་ལས་རླུང་ལས་བརྟེན་ཏེ་སྦེ་ང་བཅས་ར་གི་ད་གནམ་གྲུ་ཨིན་མས། ནཱ་གི་འཕྲོ་མཐུད་དེ་ལྟ་མ་གོ་སྐབས་བཞེས་གནང་ལགས། འདེམས་ངོ་གཞན་མི་གིས་ཡོད་ག་ལགས་དྲིཝ་ལགས། ད་འབྲུག་མཐུན་སྒྲིལ་ཚོགས་པ་ལུ་ད་ཐད་ཀར་དུ་ད་དྲི་བ་བཟུམ་ཅིག་སྦེ་ཞུ་བ་ཅིན་ལགས། ད་ནཱ་གིས་ག་དེམ་ཅིག་སྦེ་ཚོགས་བཞི་པའི་ནང་ལུ་བཙག་འཐུ་གྲུབ་དཝ་ཅིག་འབད་བ་ཅིན་ལགས། ད་ཁ་ཙ་གཙོ་འཛིན་གྱི་ནཱ་འགྲན་བསྡུར་ནང་འབད་བ་ཅིན་ལགས། ནཱ་བུ་གིས་ད་སྨན་ཁང་འདི་ཕར་ཨོསི་ཊྲེ་ལི་ཡ་ལུ་ཉོ་ནི་ཟེར་མེད་པར་མ་པ་ད་རིས་འདི་གསུང་ནི་མིན་འདུག། ཨིན་དེ་ར་འབད་རུང་ལགས། རྒྱལ་ཡོངས་ཀྱི་གསལ་བསྒྲགས་བཟུམ་ཅིག་སྦེ་ཨིན་པ་ཅིན་ལགས་དེ་སྦེ་ཨིན་མས་པ་ལགས། དེ་འབདཝ་ད་ལུ་ནཱ་ང་བཅས་ར་གི་འབྲུག་རྒྱལ་ཁབ་ཀྱི་སྨན་ཁང་ར་གནམ་མེད་ས་མེད་ད་ཁྱད་ཆོས་འབད་རུང་འདྲ་ད་ག་ཅི་གི་ཐད་ལས་འབད་རུང་ཨ་ཙི་ཙི་ཨ་ཙི་ཙི་དཀའ་ངལ་སྦེ་ར་ཡོད་ཟེར་ཞུ་ནི་སྦེ་ཨིན། དེ་འབདཝ་ད་ནཱ་གིས་ད་ག་ཅི་གི་ཐུགས་བསམ་བཞེས་ཏེ་ཕར་ལུ་ཨ་ནི་སྦེ་ད་སྨན་ཁང་འགོ་བཙུགས་ནི་ཟེར་ཨ་ནི་གི་ད་མི་མང་ལུ་ཨ་ཙི་ཙི་མདོར་བསྡུས་སྦེ་གསུང་གནང་བ་ཅིན་ཟེར་ཞུ་ནི་སྦེ་ཨིན། ལགས་སོ་བཀའ་དྲིན་ཆེ་ལགས། དྲི་བ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ཨིན་མ་པ་ལེ་ཤ་ཅིག་ཡོད་ལགས། ང་བཅས་ཀྱི་ཡོདཔ་ཅིག་200ལྷགཔ་ཅིག་ཡོད་ཁས་བླངས་ཟེར་ར། དེ་གྲལ་ཁ་ལས་གཅིག་འདི་ཨོསི་ཊྲེ་ལི་ཡ་ལུ་སྨན་ཁང་བཙུགས་ནི་གི་ཨིན་ཟེར་ཞུ་ནི། དེ་ག་དེ་སྦེ་ཨིན་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་གི་ཏེ་ང་བཅས་ཀྱི་ཌོག་ཊར་ལཱ་འབད་མི་ནརསེས་སྨན་ཁང་ནང་ལཱ་འབད་མི་སྨན་ཁང་གི་ཌོག་ཊར་ནརསི་ག་ར་ཨོསི་ཊྲེ་ལི་ཡ་ལུ་འགྱོ་ཚར་ནུག་ལགས། ཏེ་ཕར་ལུ་ཏེ་ང་བཅས་ཀྱིས་ལེགས་ཤོམ་སྦེ་བརྟག་དཔྱད་ཅིག་ཏེ་བལྟཝ་ད་ལུ་མང་ཤོས་ཅིག་ར་ལཱ་རོགས་དང་གཅིག་ཁར་སྦེ་ཁེབ་ས་རོགས་ཕར་སྨན་ཁང་གི་སྦྱིན་བདག་འདི་ཚུ་གིས་ལེན་སྡོདཔ་མས། ལཱ་ང་བཅས་ཀྱི་མི་འདི་ཚུ་གིས་འབདཝ་མས། ཏེ་འདི་སྨན་ཁང་ཕར་བཟོ་སྟེ་འབད་བ་ཅིན་ང་བཅས་ར་གི་སྨན་ཁང་སྦོམ་ཅིག་བཙུགས་ཏེ་འབད་བ་ཅིན་ང་བཅས་ར་གི་སྨན་པ་ང་བཅས་ར་གི་ནརསི་ཌོག་ཊར་ག་ར་གིས་ལཱ་འབད་དེ་འབབ་ཁུངས་བཟོ་ཚུགས་ནི་གི་གོ་སྐབས་འདུག་ཟེར་ཞུ་ནི་ལགས། དྲི་བ། ཕྲང་ཕྲང་དྲི་བ་གསུངས་ཤིག་ལགས། ལགས་སོ་ལགས། ནཱ་གི་དཔལ་འབྱོར་འདི་གནམ་མེད་ས་མེད་མར་ཉམས་ཡར་སོ་ཡི་ཟེར་མས། ཧེ་མ་དང་ཕྱདཔ་ད་ལུ་ག་དེ་ཅིག་སྦེ་ཉམས་ཡར་སོ་ཡི་ག་ཟེར་གསུང་གནང་བ་ཅིན་ཧིང་སངས་ས་སྦེ་ཧ་གོ་ཚུགས་མས་མས་ཞུ་ནི། ད་ས་གསུང་ག་ར། ཧེ་མ་དང་ཕྱད་པ་ཅིན་ག་དེམ་ཅིག་ཉམས་ཡར་སོ་ཡི་ག་ཟེར་མས་ལགས་དྲི་བ་འདི། ད་ཐད་རི་བ་རི་སྦེ་ཨ་ནེམ་ཐད་རི་བ་རི་སྦེ་ད་ག་ཅི་ལོ་ཨ་ནི་སི་ཊེ་ཊིསི་ཊིཀ་སྦེ་འདི་ཞུ་མི་དགོ་པས། ག་དེ་སྦེ་ཉམས་འགྱོ་ཡི་ག་འདི་ད་ག་ར་གིས་མ་མཁྱེནམ་མིན་འདུག་ཟེར་ཞུ་ནི། ལགས་སོ། ནཱ་གི་གོ་སྐབས་དེམ་ཅིག་སྦེ་ཚང་སོ་ཡི་ཟེར་ཞུ་ནི་ལགས། ད་གྲོས་འཛིན་པ་ང་ར་དང་གཅིག་ཁར་སྐར་མ་གཉིས་ཀྱི་གོ་སྐབས་ཞུ་སྟེ་གིས་སྦེ་ང་དྲི་བ་ཞུ་གེ་ཟེར་ལགས། ད་ད་རེས་འབྲུག་མཐུན་སྒྲིལ་ཚོགས་པའི་གི་ལྟ་བ་འདི་གཞི་རྩ་འདི་འབྲུག་མཐུན་སྒྲིལ་མི་སེར་བསྟུན་གྲོས་ཨིན་པས་ནཱ་ལས་གསུངས་གནང་དེས་ཟེར་ལགས། མི་སེར་གྱི་མཁོ་འདོད་བཀོད་མི་ལུ་གཞི་བཞག་སྟེ་བཟོ་བཟོ་བའི་གི་ཁས་བླངས་ཀྱིས་ང་བཅས་ར་གི་དཔལ་འབྱོར་བསྐྱར་གསོ་འབད་ཚུགས་པའི་གི་ཐབས་ཤེས་གནས་སྐབས་ཅིག་ག་ཏེ་ལས་བརྟེན་ཏེ་གིས་སྦེ་ཐོན་ཡི་ག་ཅིག་བཅུད་བསྡུ་སུ་ཅིག་སྦེ་ལགས། མི་སེར་ལུ་མི་སེར་དང་གཅིག་ཁར་བསྟུན་གྲོས་འབད་སྦེ་མི་སེར་གྱི་རེ་བ་རེ་ཆེ་བསྐྱེད་དེ་གིས་སྦེ་ང་བཅས་ཨ་ནི་དགོ་པས་ང་བཅས་ལུ་ཨ་ནི་གནང་ཟེར་མི་སེར་གྱིས་འདི་ཞུ་མི་འདི་གུ་གཞི་བཞག་སྟེ་གིས་སྦེ་ཁས་བླངས་བཟོ་བཟོཝ་ཨིན་པ་ཅིན་དེ་ལས་བརྟེན་ཏེ་གིས་སྦེ་ང་བཅས་ར་དཔལ་འབྱོར་བཅོ་ཁ་རྐྱབ་ཚུགས་པའི་གི་ལམ་ཅིག་ག་ཏེ་ལས་ཡོད་ག་ཟེར་མི་ཅིག། ད་ད་ཅི་གུ་ལས་ཞུ་ཡི། ད་ས་ཆུ་མེ་རླུང་གི་སྐོར་ལས་ཞུ་ཡི། ད་ཨ་ནི་འབདཝ་ད་ང་བཅས་ས་ཆུ་མེ་རླུང་གི་ཨ་ནི་འབད་དོ་བ་ཅིན་ང་བཅས་མི་སེར་ལུ་དགོ་དེ་ག་ཅི་ཨིན་ན་དཔེ་འབད་བ་ཅིན་ལམ་མས། ལམ་འབད་བ་ཅིན་ང་བཅས་རླུང་ནང་ཚུདཔ་མས་སྨོ་ཤིག་ལགས། དེ་ལས་ ད་ས་མས། ས་འབད་བ་ཅིན་ཏེ་མི་སེར་ག་ར་ས་ལས་བརྟེན་ཏེ་སྦེ་སོ་ནམ་གྱི་ལཱ་འབད་མི་ཙང་ཙང་མས། ཏེ་ང་བཅས་ལེགས་ཤོམ་སྦེ་བལྟ་སྟེ་འབད་བ་ཅིན་ག་ར་གཅིག་ཁར་གཅིག་བསྡུས་ཏེ་འབད་བ་ཅིན་དབང་པོ་ལྔ། དབང་པོ་ལྔ་ཡང་འདི་ནང་ཚུདཔ་མས། དབང་པོ་ལྔ་པོ་འདི་ཨ་ནི་འབྱུང་བ་བཞི་གི་ལམ་འདི་ཨིན་པས། ཏེ་ཨ་ནི་གུ་བཀལ་ཏེ་འབད་བ་ཅིན་ལེགས་ཤོམ་སྦེ་བལྟ་སྟེ་འབད་བ་ཅིན་མི་སེར་གུ་ལུ་དགོ་མི་ག་ར་ང་བཅས་ཀྱི་ནི་ས་ཆུ་མེ་རླུང་ལས་ཐོན་ཚུགས་པས། ཏེ་ཨ་ནི་འབདཝ་ད་ལུ་ས་ལས་ཐོན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ས་གཏེར་འདི་ཚུ་ནེམ་སྦེ་ལཱ་བཀོལ། ཆུ་ལས་བརྟེན་ཏེ་སྦེ་གློག་མེ་ཐོནམ་མས། ཏེ་གློག་མེ་ལཱ་བཀོལ་ཞིནམ་དེ་ལས་ཕེཀ་ཊི་རི་ནང་འགྱོ་བའི་སྒང་ལས་པྲོ་ཌགསི་ཟེར་སླབ་མས། འདི་ཐོན་ཁུངས་འདི་མས། ཐོན་ཁུངས་འདི་ཕྱི་ཁར་བཙོང་ནི་འབད་རུང་བཏུབ། ནང་ན་བཙོང་ནི་འབད་རུང་བཏུབ་པའི་གི་ཁེ་ཕན་ལེ་ཤ་འདུག་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། བཅུད་བསྡུ་སྟེ་གི་སྦེ་ཞུ་དགོ་པས། ས་ཆུ་མེ་རླུང་ལུ་གཞི་བཞག་སྟེ་གི་སྦེ་འབྱུང་བ་བཞི་ལུ་གཞི་བཞག་པའི་གི་ཁས་བླངས་འདི་མི་སེར་གྱི་མཁོ་འདོད་ར་ཨིན་ན་ཟེར་མི་ཅིག་ལགས། མི་སེར་ལུ་དགོཔ་འདི་དཔལ་འབྱོར་ཡར་རྒྱས་གཏང་ནི་མས། མི་སེར་ལུ་དགོཔ་འདི་ཏེ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་འགྱོ་ནི་གི་དོན་ལས་ག་ཅི་ར་འབད་དེ་འབད་རུང་ཏེ་ཏི་རུ་འདི་དགོ་པས། ཅ་ཆས་ཉོ་ནི་གི་དོན་ལས་ཏི་རུ་དགོ་པས། སྨན་ཁང་ནང་འགྱོ་ནི་འབད་རུང་ཏི་རུ་དགོ་པས། ད་ཨ་ནི་འབདཝ་ད་ལུ་ལགས་སོ། ཐོན་ཁུངས་མེད་དེ་འབད་བ་ཅིན། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ད་ལྟོ་གོ་རིམ་དང་པའི་ནང་ལུ་ཨིན་པ་ཅིན་ང་བཅས་འབྲུག་མཐུན་འབྲེལ་ཚོགས་པའི་གི་འདེམས་ངོ་གི་སྐོར་རྐྱབ་སྟེ་དེམ་ཅིག་སྦེ་ཚངམ་ཨིན་ཟེར་ཞུ་ནི་ལགས། ད་གོ་སྐབས་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་འགོ་ཐོག་གི་གསལ་བཤད་གནང་ནི་གི་སྐར་མ་4གི་དུས་ཚོད་འདི་འབྲུག་ཕུན་སུམ་ཚོགས་པའི་གི་འདེམས་ངོ་ལུ་ཕུལ་དོ་ལགས། ད་རིས་རང་ལུགས་གནམ་ལོ་ཆུ་མོ་ཡོས་ལོ་རང་ཟླ་དགུ་པའི་ཚེས་25དམར་ངོ་མཁའ་འགྲོ་འདུ་བའི་དུས་བཟང་གི་ཉིནམ་ཁྱད་པར་ཅན་འདི་ལུ་ང་བཅས་ར་གི་བཙག་འཐུ་གི་སྤྱི་ཁྱབ་འགོ་དཔོན་གྱིས་དབུ་གཙོས་པའི་ལྷན་ཁག་ཁག་གི་འགོ་དཔོན་རྣམས་དང་འབྲུག་མི་ཕྱི་རྒྱལ་ཁབ་དང་ནང་རྒྱལ་ཁབ་ག་ར་ནང་ལུ་འབྲུག་མི་བསོད་ནམས་ཅན་རྒྱང་མཐོང་དང་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ལྷག་པར་དུ་ང་བཅས་ར་གི་རྒྱལ་ཕུག་འདེམས་ཁོངས་ཀྱི་འདེམས་ངོ་འབྲུག་ཕུན་སུམ་ཚོགས་པ་གི་འདེམས་ངོ་བདེ་ཆེན་ལྷ་སྒྲོན་ང་གིས་སྦེ་ག་ཅི་འདི་སྐུ་གཟུགས་བཟང་པོ་དང་བཅས་པའི་ཕྱི་རུ་བདེ་ལེགས་ཟེར་ཞུ་ནི་ཨིན་ལགས། འབྲུག་ཕུན་སུམ་ཚོགས་པ་ཟེར་མི་འདི་མ་མཁྱེན་མི་ག་ཡང་མེད་ཟེར་ཞུ་ནི་ཨིན་ལགས། འབྲུག་ཕུན་སུམ་ཚོགས་པ་འདི་རྒྱལ་རབས་ཅན་གྱི་སྤྱི་ཚོགས་ལྟ་བ་དང་གཞི་རྩ་ལས་འབད་དེ་འབད་རུང་འདྲ་མཉམ་དང་དྲང་བདེན་གྱི་ཐོག་ལས་ཕྱག་ཞུ་ཚུགས་པའི་གི་སྤྱི་ཚོགས་ཅིག་ཨིན་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་སྔོན་མ་གཞུང་སྐྱོང་འབད་བའི་ནམ་དུས་ལུ་ཡང་ཁས་བླངས་གསལ་བསྒྲགས་ག་དེམ་ཅིག་ག་དེམ་ཅིག་འབད་མི་འདི་མ་འགྲུབ་སྟེ་མ་པ་ལས་མེད་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ང་གིས་ཡང་དུས་ཅི་སྤྱི་ཚོགས་བཞི་པ་གི་ནང་ལུ་ག་དེམ་ཅིག་སྦེ་བཙག་འཐུ་གྲུབ་པ་ཅིན་ཁས་བླངས་གསལ་བསྒྲགས་ལེ་ཤ་ཡོད་པའི་ནང་ལས་བཅུད་བསྡུས་ཏེ་དབྱེ་ཁག་བཞི་སྦེ་ཞུ་ནི་ཨིན་ཟེར་ཞུ་ནི་ཨིན་ལགས། དང་པ་འདི་ང་བཅས་ར་གི་དཔལ་འབྱོར་གོང་འཕེལ་ཡར་དྲག་གཏང་ཐབས་ལུ་ཁྲལ་འཇལ་ར་འབད་དགོཔ་འདི་མི་སེར་སོ་ནམ་པ་འདི་ཚུ་གིས་ག་ཅི་འབད་དགོཔ་འདུག་ག། གཉིས་པ་འདི་ལྷོདཔ་ད་ལུ་སྒེར་སྡེ་ལུ་བརྟེན་ཏེ་སྡོད་མི་མི་སེར་འདི་ཚུ་ལུ་སྲིད་བྱུས་དང་ལམ་ལུགས་ག་ཅི་ར་དགོཔ་འདུག་ག། ན་གཞོན་འདི་ཚུ་གི་དོན་ལུ་ཡར་རྒྱས་རང་མགོ་རང་འདྲོངས་བཟོ་ཐབས་ལུ་ག་ཅི་ར་འབད་དགོཔ་འདུག་ག། བཞི་པ་འདི་གཞུང་གཡོགཔ་འདི་ཚུ་ལུ་ཕྱག་ཞུ་བའི་ནམ་དུས་ལུ་དང་དགོངས་ཞུ་འགྱོ་བའི་ནམ་དུས་ལུ་ཁོང་ལུ་མི་ཚེ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་སྐྱོང་ཐབས་ལུ་ག་ཅི་ར་རྒྱབ་སྐྱོར་འབད་དགོཔ་འདུག་ག་ཟེར་ཞུ་ནི། དེ་ཁ་གསལ་སྦེ་ཞུ་བ་ཅིན་དང་པ་མི་སེར་འདི་ཚུ་གི་མི་སེར་སོ་ནམ་པ་འདི་ཚུ་ལུ་དགོཔ་འདི་ར་ལགས། ག་རི་ལམ་དང་སོ་ནམ་ཞིང་ལམ་འཐུང་ཆུ་ཞིང་ཆུ་འདི་ཚུ་དགོཔ་ཨིན་མས་ཟེར་ཞུ་ནི་ཨིན་ལགས། འདི་ཚུ་འདི་ང་བཅས་འབྲུག་ཕུན་སུམ་ཚོགས་པ་འབད་བ་ཅིན་སྤྱི་འོག་འདི་ཚུ་ནང་ལུ་ག་ར་ཚུན་ནང་བཏང་སྟེ་དེ་ལས་སོ་ནམ་ཞིང་ལམ་འདི་ཚུ་ག་ར་GSB་བཏང་ནི་ཟེར་ཁས་བླངས་ཡོད་ཟེར་ཞུ་ནི་ཨིན་ལགས། དེ་གིས་ཡང་མ་དོ་བར་འཐུང་ཆུ་དང་ཞིང་ཆུ་འདི་ཚུ་གི་དཀའ་ངལ་ཡང་སེལ་ནི་གི་ཁས་བླངས་ཕུལ་ཡོད་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ར་གི་ལོ་ཐོག་ཉེན་སྲུང་གི་དོན་ལུ་ལྕགས་ཀྱི་དྲ་མིག་ཅེན་ལིང་ཕེན་སིང་ཡང་བྱིན་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། སྒོ་ནོར་དང་ལོ་ཐོག་ལུ་གྱོང་གུད་ཕོག་མི་གི་སྐབས་ལུ་རྒུད་འཐུས་སྤྲོད་ནི་གི་ལས་རིམ་ཡང་ཡར་རྒྱས་གོང་འཕེལ་བཏང་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། དེ་ལས་གཉིས་པ་འབདཝ་ད་སྒེར་སྡེ་ཡར་རྒྱས་བཏང་ཐབས་ལུ་ལགས། ང་བཅས་ཀྱིས་ག་དེམ་ཅིག་སྦེ་བཙག་འཐུ་གྲུབ་པ་ཅིན་ཉིན་གྲངས་20གི་ནང་ན་ལུ་ང་བཅས་ཀྱིས་ཚོགས་ཆུང་ཅིག་གཞི་བཙུགས་འབད་དེ་འགོ་ཐོག་ཟླཝ་6གི་ནང་འཁོད་ནང་ལུ་རྒྱལ་ཡོངས་ཀྱི་ཕྱིར་ཚོང་ཐབས་ལམ་ཅིག་གསརཔ་ཅིག་བརྩམ་ནི་གི་འཆར་གཞི་ཡང་ཡོད་ཟེར་ཞུ་ནི་ཨིན་ལགས། དེ་གིས་ཡང་མ་དོ་བར་ང་བཅས་ར་གི་གཅིག་འདི་ལྟ་བཤལ་ཨིན་མས་ལགས། ལྟ་བཤལ་གྱི་ཡུན་བརྟན་གོང་འཕེལ་གྱི་མཐུན་རྐྱེན་འཐུས་ཡང་བསྐྱར་ཞིབ་འབད་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། དེ་ལས་དེ་གིས་ཡང་མ་དོ་བར་གཅིག་འདི་ང་བཅས་ར་གི་གླ་འཁོར་དང་ཊག་གི་ཚོགས་པ་འདི་ཚུ་ནམ་ཅིག་ལཱ་འབད་དེ་ཁོང་གི་སྟབས་བདེཝ་དང་མ་བདེཝ་འདི་ཚུ་སེལ་ནི་གི་ཁས་བླངས་ཡང་ཕུལ་ཡོད་ཟེར་ཞུ་ནི་ཨིན་ལགས། ཏེ་གསུམ་པ་འབདཝ་ད་ང་བཅས་ཀྱི་ཁག་ཆེ་ཤོས་ར་ན་གཞོན་འདི་ཚུ་ཨིན་མས་ལགས། ཏེ་ན་གཞོན་འདི་ཚུ་རང་མགོ་རང་འདྲོངས་བཟོ་དགོ་པ་ཅིན་ལགས། ཁོང་ལུ་ག་ཅི་ར་འབད་དགོཔ་འདུག་ག་ལགས། ཏེ་རིག་རྩལ་གྱི་ཐོག་ལས་འབད་བ་ཅིན་ད་སྦྱོང་བརྡར་ག་བཟུམ་བྱིན་དགོཔ་འདུག་ག། དེ་གིས་ཡང་མ་དོ་བར་ ད་རིས་འབད་བ་ཅིན་ན་གཞོན་གྱི་གཡོག་གིས་མ་ཐོབ་པའི་དཀའ་ངལ་གྱི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་28.6་འདུག་ཟེར་ཞུ་ནི་ཨིན་ལགས། ང་བཅས་ཀྱིས་ལོ་ལྔ་གི་ནང་འཁོད་ལུ་ད་བརྒྱ་ཆ་28.6་ལས་མར་ཕབ་སྦེ་ཏེ་བརྒྱ་ཆ་5་ལུ་བཀལ་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ཏེ་བཞི་པ་འབདཝ་ད་ལུ་ང་བཅས་ར་གི་གཞུང་གཡོགཔ་འདི་ཚུ་མས་ལགས། གཞུང་གཡོགཔ་འདི་ཚུ་ལུ་ལཱ་འབད་བའི་སྐབས་ལུ་རང་སོ་གི་ལས་འཆར་AWP དང་པེན་ཤཱན་གྱི་སི་ཀིམ་གྱི་འདི་ང་བཅས་ཀྱིས་བསྒྱུར་བཅོས་བསྐྱར་ཞིབ་འབད་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། དེ་གིས་ཡང་མ་དོ་བར་གཞུང་གཡོག་ནང་ལུ་སྡོད་པའི་ནམ་དུས་ལུ་རང་འཕྲོ་མཐུད་དེ་ཤེས་ཡོན་ཕྱི་ཁར་སྦྱང་པའི་ནམ་དུས་ལུ་དེ་གིས་ལོག་འོངམ་ད་ལུ་ད་ ལགས་སོ་ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། དུས་ཚོད་ཁར་གསུང་གནང་ཡི་ལགས། ད་ནཱ་ད་ལྟོ་གསལ་བཤད་གནང་མི་འདི་གུ་དྲི་བ་ཞུ་ནི་ཞུ་མི་ཡོད་ག་ལགས། ལགས་མཉམ་རུབ། ལགས། ད་མི་རློབས་དང་ས་གནས་ཀྱི་ཏེ་སྦོམ་ཆུང་དང་བསྟུན་ཏེ་ཏེ་ད་རེས་ནངས་པ་ཕྱག་དངུལ་དེ་སྦེ་གནང་ས་ཅིག་ཡོད་ལགས། ད་ག་དེམ་ཅིག་སྦེ་ད་འབྲུག་ཕུན་སུམ་ཚོགས་པ་གི་ལྟ་བ་འདི་ད་འདྲ་མཉམ་དང་དྲང་བདེན་ཨིན་པས། ད་འཆར་དངུལ་འདི་ག་དེམ་ཅིག་སྦེ་ད་འདྲ་མཉམ་དང་དྲང་བདེན་སྦེ་ད་རྫོང་ཁག་སྦོམ་ར་ཡོད་དྲག་ཆུང་ར་ཡོད་དྲག་འདི་ནང་ལུ་ཆ་མཉམ་ཅོག་ར་འཐདཔ་སྦེ་གནང་པ་ཅིན་འདི་གི་ཁེ་ཕན་ཅིག་གསུང་ཚུགས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ཨིན་ལགས། ལགས། ད་འདི་གི་དྲི་བ་ད་འབྲུག་མཉམ་རུབ་ཚོགས་པ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི་ཨིན་ལགས། ད་ང་བཅས་ར་འབྲུག་ཕུན་སུམ་ཚོགས་པ་འདི་ད་གཞུང་སྐྱོང་འབད་བའི་ནམ་དུས་ལུ་ཡང་ལགས་ལྟ་བ་གཞི་རྩ་ལུ་དམིགས་པ་བསྐྱེད་དེ་ད་འདྲ་མཉམ་དང་དྲང་བདེན་གྱི་ཐོག་ཁ་ལས་སྦེ་ང་བཅས་ཀྱི་སྣུམ་དང་ལས་རིམ་དྲུག་ལུ་དམིགས་པ་བསྐྱེད་དེ་ཕྱག་ཞུ་ནི་ཟེར་ཞུ་ནི་ཨིན་ལགས། དེ་ཡང་ག་ཅི་ར་སྨོ་ཟེར་བ་ཅིན་ལགས། ད་ང་བཅས་ར་གི་ཆ་མཉམ་ལུ་ཤེས་རིག་ཡོན་ཏན་གྱི་ཐོག་ལས་འབད་རུང་ཆ་མཉམ་ལུ་བགོ་བཀྲམ་ད་འདྲ་མཉམ་དྲང་བདེན་སྦེ་ཐོབ་ཚུགསཔ་སྦེ་བཟོ་ནུག་ཟེར་ཞུ་ནི་ཨིན་ལགས། དེ་གིས་ཡང་མ་དོ་བར་ད་གློག་མེ་ལས་འགུལ་ལུ་འབད་རུང་ཆ་མཉམ་ལུ་གློག་མེ་ལས་འགུལ། དེ་ལས་འཐུང་ཆུ་གི་རིགས་འབད་རུང་ག་ར་ཆ་མཉམ་ལུ་ག་རི་ལམ་འབད་རུང་ག་ར་འཐུང་ཆུ་གི་འབདཝ་ད་ལུ་ང་བཅས་ཀྱི་ད་སྣུམ་དང་གི་ལས་རིམ་དྲུག་ནང་ལུ་ཚུདཔ་སྦེ་ད་འདྲ་མཉམ་དྲང་བདེན་གྱི་ཐོག་ཁ་ལས་སྦེ་ར་ཕྱག་ཞུ་སྟེ་ད་ལྟོ་ཚུན་ཚོད་ད་སྤྱི་ཚོགས་ནང་ལོ་15་རེ་ཞུ་མི་འདི་འདི་ཨིན་མས་ཟེར་ཞུ་ནི་ཨིན་ལགས། ལགས་སོ། གཞན་མི་གི་ཡོད་ག་ལགས་དྲི་བ། ལོ་ཐོག་ཉེན་སྲུང་གི་སྐོར་ལས་ནཱ་གིས་གསུངས་ཏེ་ལོ་ཐོག་ཉེན་སྲུང་འབདཝ་ད་ལུ་ང་བཅས་ནཱ་ལས་མར་འབད་བ་ཅིན་རི་དྭགས་སེམས་ཅན་དང་གཅིག་ཁར་གནམ་མེད་ས་མེད་སྟབས་མ་བདེཝ་སྦོམ་ཐོན་ཏེ་འདུག། དེ་འཆར་གཞི་ག་བཟུམ་ཅིག་བརྩམས་ཏེ་ཡོད་ག་ཟེར་ཞུ་ནི། ད་ལོ་ཐོག་ཉེན་སྲུང་གི་ལྷོདཔ་ད་ལུ་ད་ང་བཅས་ལོ་མཚམས་ལུ་སྟབས་མ་བདེཝ་ར་ད་རི་དྭགས་སེམས་ཅན་གྱིས་ད་ལོ་ཐོག་ལུ་ཐོ་ཕོག་མི་འདི་ཨིན་མས་ཟེར་ཞུ་ནི་ལགས། དེ་ལུ་ད་ག་དེམ་ཅིག་སྦེ་ང་བཅས་ཀྱིས་ད་བཙག་འཐུ་སྤྱི་ཚོགས་བཞི་པའི་ནང་ལུ་བཙག་འཐུ་གྲུབ་གྲབས་ཅིག་འབད་བ་ཅིན་ལགས། ང་བཅས་ཀྱིས་ད་ཅེན་ལིང་ཕེན་སིང་ཟེར་ལྕགས་ཀྱི་དྲ་མིག་བྱིན་ནི་གི་ཁས་བླངས་ཡང་ཡོད་ཟེར་ཞུ་ནི་ལགས། དེ་གིས་ཡང་མ་དོ་བར་སྒོ་ནོར་དང་ལོ་ཐོག་ལུ་ད་གྱོང་གུད་ཕོག་པའི་སྐབས་ལུ་ད་ནམ་རྒུད་པ་འདི་སོ་ནམ་པ་འདི་ཚུ་ཨིན་མས་ལགས། དེ་ལུ་བརྒྱུད་འཕྲིན་སྟོན་ནི་གི་དོན་ལས་འོས་འབབ་དང་བསྟུན་པའི་གི་སྙན་ཅིག་གི་རིམ་པ་དང་འཆར་གཞི་འདི་ཚུ་ཡང་བརྩམས་ཏེ་འདི་ཚུ་ག་ར་གོང་འཕེལ་བཏང་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ལགས་སོ། དྲི་བ་ཡོད་ག་ལགས་གཞན་མི་གི། ལགས་ལགས། ད་འབྲུག་ཕུན་སུམ་ཚོགས་པ་གི་ཏེ་ཉམས་མྱོང་དེ་ལས་ལོ་ངོ་15་དེ་ཅིག་ཡོད་པའི་གི་ཏེ་ནཱ་བཤད་གནང་སྟེ་གནམ་མེད་ས་མེད་སེམས་དགའ་ཡི། དེ་དང་གཅིག་ཁར་ལུ་ད་ཁྱེད་ར་གི་དམིགས་གཏད་འདི་ཡང་འདྲ་མཉམ་དང་དྲང་བདེན་གྱི་ཐོག་ཁར་བསྐྱེད་དེ་གི་སྦེ་ད་རེས་ང་བཅས་ར་རྒྱལ་ཡོངས་ཚོགས་འདུ་གི་བཙག་འཐུ་ནང་ཏེ་དོ་འགྲན་འབདཝ་ཨིན་མི་གི་འདི་ཏེ་མི་རྣམས་ཀུན་གྱིས་ཤེས། ཏེ་དེ་འབདཝ་ད་ལུ་ད་ང་ར་ཁ་ཐུག་ལས་དྲི་བ་འདི་ཁས་བླངས་ནཱ་བུ་གིས་གཞུང་སྐྱོང་འབད་བའི་གི་ནམ་དུས་ལུ་ཏེ་ཁས་བླངས་ཚུ་ཆ་མཉམ་འགྲུབ་པའི་གི་ཏེ་ཨ་ནེ་སྦེ་གསུངས་ཏེ་ཏེ་ཁས་བླངས་ཚུ་ཆ་མཉམ་འགྲུབ་མི་འདི་གིས་ཏེ་འདྲ་མཉམ་དང་དྲང་བདེན་འདི་ཏེ་རྩ་མེད་འགྱོ་ཡི་ག་ཟེར་བའི་གི་ཏེ་ང་ར་ཁ་ཐུག་ལས་དྲི་བ་ཨིན་ཟེར་ཞུ་ནི་ཨིན། ད་ནཱ་གི་ལན་འདི་ཐད་ཀར་དུ་ཞུ་བ་ཅིན་ལགས། ད་འདྲ་མཉམ་དམིགས་ལྟ་བ་གཞི་རྩ་ར་འདྲ་མཉམ་དང་དྲང་བདེན་གྱི་དྲང་བདེན་ཅིག་འབད་བ་ལས་བརྟེན་ད་ང་བཅས་ཀྱིས་ད་གཞུང་སྐྱོང་འབད་སྦེ་ལོ་ལྔ་གི་ནང་འཁོད་ལུ་ད་ཁས་བླངས་འབད་བ་ཅིན་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་98་འདི་གྲུབ་ནུག་ཟེར་ཞུ་ནི་ཨིན་ལགས། དེ་ཡང་ད་ང་བཅས་ར་གཞུང་སྐྱོང་འབད་བའི་ནམ་དུས་ལུ་ཨ་ནཱ་ང་བཅས་ར་གི་འབྲུག་རྒྱལ་ཁབ་རྫོང་ཁག་20་ནང་ལུ་ད་ཁྲོམ་བཞི་ཡང་འགོ་བཙུགས་ནུག་ཟེར་ཞུ་ནི། དེ་གིས་ཡང་མ་དོ་བར་ད་གནམ་གྲུ་གི་ད་ཨེར་སི་ཊིཔ་སླབ་མི་གནམ་གྲུ་ཆགས་ས་གི་ས་གོ་ཡང་གསུམ་དེ་ཅིག་ཡང་གྲུབ་ནུག་ཟེར་ཞུ་ནི་ལགས། དེ་གིས་ཡང་མ་དོ་བར་ད་ང་བཅས་ར་གི་འོང་འབབ་ཅན་གྱི་ད་ལས་འགུལ་འདི་ར་གློག་མེ་ལས་འགུལ་འདི་ཨིན་མས་ལགས། ཏེ་གློག་མེ་ལས་འགུལ་འདི་ད་ མངའ་སྡེ་ཅིག་འགོ་བཙུགས་ནུག་ལགས། དེ་འབདཝ་ད་ད་རིས་ཚུན་ཚོད་ད་ལོ་བཅུ་ཕྲག་ལྷག་སོང་རུང་ད་གློག་མེ་འདི་ད་ལྟོ་གནམ་མེད་ས་མེད་གཞུང་ཐེངས་གཉིས་རེ་འགྱོ་རུང་ད་གནམ་མེད་ས་མེད་གྲུབ་མ་ཚུགས་ནི་འདི་གིས་ད་རིས་ར་ལོག་སྟེ་ར་ད་འབྲུག་ཕུན་སུམ་ཚོགས་པ་འོང་པ་ཅིན་ད་ང་བཅས་ཀྱིས་ད་འཕྲོ་མཐུད་དེ་ང་བཅས་ར་བརྩམ་མི་ལཱ་འདི་ང་བཅས་ར་འཕྲོ་མཐུད་དེ་འབད་དགོ་པས་ཟེར་ཞུ་ནི་སྦེ་ཨིན་ལགས། ལགས་སོ། གཞན་མི་ཡོད་ག་ལགས། ཏེ་ང་བཅས་འབྲུག་ཕུན་སུམ་ཚོགས་པ་གི་ཏེ་རྩོད་འཛིན་འདི་ཏེ་ད་མར་པ་ན་སྦང་གི་འདེམས་ཁོངས་ནང་ལས་ཨིན་པས། ཏེ་ལྟ་བཤལ་གྱི་སྐོར་ལས་གནམ་མེད་ས་མེད་ཁག་ཆེ་ཏོག་ཏོ་ཡར་སོ་ཡི། ཏེ་ཨ་ནི་འབདཝ་ད་ལུ་མར་པ་ན་སྦང་ལུ་ད་ལྟོ་ལྟ་བཤལ་གྱི་དོན་ལས་ཏེ་ཡང་ཅིན་འཛུལ་སྒོ་ཅིག་མཐོང་ཐུབ་མིན་ནུག། ཏེ་ག་དེ་སྦེ་ཨིན་ན་དེ་སྐོར་ལས་ཅིག་གསུང་མི་ཚུགས་ག་ཟེར་ཞུ་ནི། ལགས་ལགས། བཀའ་དྲིན་ཆེ་ལགས། མ་གཞི་ད་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་འོང་འབབ་བཟོ་མི་འདི་ར་ད་གློག་མེ་ལས་འགུལ་དང་ལྟ་བཤལ་རྐྱངམ་ཅིག་ཨིན་མས་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ད་རེས་ནད་ཡམས་ཀྱིས་འབདཝ་ད་ལོ་གསུམ་གསུམ་འབད་རུང་ལོ་གསུམ་རེ་ད་ནད་ཡམས་ཀྱིས་སྦེ་བཀག་ཆ་འབད་བའི་ནམ་དུས་ལུ་ད་གཞན་མི་རྫོང་ཁག་ནང་ལས་ཕར་ད་དཔེ་འབད་བ་ཅིན་ད་ལྟ་བཤལ་འོང་སའི་ས་གོ་ར་རྒྱལ་ས་ལྟེ་བ་ཐིམ་ཕུག་དང་སྤུ་ན་ཁ་སྤ་རོ་འདི་ཚུ་ཨིན་མས་ལགས། འདི་ཚུ་ནང་ར་ཡང་ད་ང་བཅས་ནད་ཡམས་ཀྱིས་འབད་སྦེ་བཀག་ཆ་འབད་དེ་ད་རེས་རེ་རེ་གཉིས་གཉིས་ད་ན་ཧིང་ཨིན་ཟླ་དགུ་པ་གི་ནང་ལས་འགོ་བཙུགས་ཏེ་ད་རེ་རེ་གཉིས་གཉིས་ལྷགཔ་མ་འོང་། ད་ང་བཅས་ཀྱིས་ད་མར་པ་ན་སྦང་བཟུམ་ཅིག་འབད་བ་ཅིན་ད་ད་ལྟོ་འགོ་བཙུགས་ཏེ་ར་འབད་རུང་འགོ་ཡང་བཙུགས་མ་ཚུགས་པས། མ་པ་འགོ་བཙུགས་ཏེ་ར་འབད་རུང་ད་ཕན་པ་འདི་མ་པ་ལས་མ་མཇལ་ཟེར་ཞུ་ནི་ཨིན་ལགས། ལགས་སོ། ཡོད་ལགས། སྐར་ཆ་30་དེ་ཅིག་ནཱ་གི་གོ་སྐབས་འཕྲོ་མཐུད་དེ་བཞེས་པ་ཅིན། འདི་གིས་མ་དོ་བར་ད་པ་ན་སྦང་བཟུམ་ཅིག་ད་རེས་ཀྱི་ཧེ་མ་གི་གནས་སྟངས་ནད་ཡམས་མ་ཐོན་མི་ཧེ་མ་གི་གནས་སྟངས་བཟུམ་ཅིག་འབད་བ་ཅིན་ལགས། ད་པ་ན་སྦང་བཟུམ་ཅིག་ནང་ད་ལྟ་བཤལ་གྱི་ད་གནས་སྒོ་རེ་ཕྱེ་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་འགྱོ་འོང་ལགས། པ་ན་སྦང་ཟེར་མི་ས་གོ་འདི་གནམ་མེད་ས་མེད་དགའ་ཏོག་ཏོ་ཅིག། ད་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ད་ལྷའི་ཞིང་ཁམས་རེ་ཡོད་བཟུམ་མའི་ས་གོ་ཅིག་ཨིན་མས་ལགས། དེ་འབད་རུང་ད་ད་རེས་ད་ལྟ་བཤལ་གྱི་དོན་ལུ་ད་སྒོ་ཕྱེ་མ་ཚུགས་མི་འདི་ད་ནད་ཡམས་ཀྱིས་སྦེ་ཨིན་མས་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་སྐར་མ་2་ཀྱི་གོ་སྐབས་འདི་ང་བཅས་ར་གཉིས་ཀྱི་བར་ན་སྦེ་ཞུ་ཆི་གེ་ཟེར་ཞུ་ནི་ལགས། ད་ནཱ་གིས་གསུངས་གནང་མི་སྦེ་འབྲུག་ཕུན་སུམ་ཚོགས་པའི་གི་གཞུང་གི་གནས་ཡུན་གྱི་སྐབས་ལུ་ཁས་བླངས་ག་ར་འགྲུབ་ཅི་ཟེར། ག་ར་འདི་ཨིན་པ་ཅིན་བརྒྱ་ཆ་ལས་100་སྦེ་འོང་དགོ་པས་ཟེར་ཞུ་ནི་ལགས། ཨིནམ་ད་ལུ་འབྲུག་ཕུན་སུམ་ཚོགས་པའི་གི་གནས་ཡུན་མཇུག་བསྡུཝ་ད་ལུ་རྒྱལ་ཁབ་ཀྱི་སྙན་ཞུ་ནང་ལུ་ག་དེ་སྦེ་བཀོད་དེ་གི་སྦེ་འདུག་ཟེར་བ་ཅིན་བརྒྱ་ཆ་ལས་88་འདི་འགྲུབ་ཅི། བརྒྱ་ཆ་10་དེ་ཅིག་ད་ལྟོ་འབད་བའི་སྒང་ཡོད། བརྒྱ་ཆ་གཉིས་གསུམ་ཅིག་འདི་འགྲུབ་ར་མི་ཚུགས་པས་ཟེར་གྱི་སྙན་ཞུ་འདུག་ཟེར་ལགས། ནཱ་གིས་ག་ར་འགྲུབ་ཅི་ཟེར་མི་འདི་ག་ཅི་ལུ་གཞི་བཞག་སྟེ་གི་སྦེ་གསུངས་མི་ན་ཅིག། ད་རེས་ད་རྒྱལ་བརྒྱུད་ཀྱི་དམངས་གཙོ་རིང་ལུགས་འགོ་བཙུགས་ཏེ་ཐེངས་གསུམ་གསུམ་ལོ་15་རེ་འགྱོ་མི་ཟེར་ཞུ་ནི་ལགས། ད་འདི་ད་ང་བཅས་ལྟ་སྟངས་འདི་ཞུ་བ་ཅིན་ལགས། ད་དམངས་གཙོ་རིང་ལུགས་གཞུང་གསུམ་གསུམ་རེ་སོངམ་ད་ལུ་འདི་གསུམ་ད་ང་བཅས་ཀྱིས་ད་ཀམ་པེར་ཅིག་འབད་བལྟ་བ་ཅིན་ལགས། ད་འབྲུག་ཕུན་སུམ་ཚོགས་པ་གིས་འགྲུབ་པའི་ཚུལ་ར་ཨིན་ཟེར་ཞུ་ནི་ལགས། ད་གཞན་མི་འདི་གིས་གཞན་མི་གཞུང་སྐྱོང་འབད་མི་འདི་ཚུ་གིས་འདི་ད་ཡང་ཅིན་དེམ་ཅིག་ཡང་འགྲུབ་མ་ཚུགས་ཟེར་ཞུ་ནི་ལགས། ལགས་སོ་ལགས་སོ། ཧེ་མ་གི་གྲུབ་གྲུབ་པའི་གི་ཁུངས་སྦེ་བཀོད་གནང་སྟེ་བཀའ་དྲིན་ཆེ་ལགས། ད་རེས་དཔལ་འབྱོར་གོང་འཕེལ་གྱི་དོན་ལུ་དཔལ་འབྱོར་བསྐྱར་གསོ་འབད་ནི་གི་དོན་ལུ་ཁྲིམས་དང་སྲིད་བྱུས་ལམ་ལུགས་འདི་ཚུ་ག་ཅི་དགོཔ་ཡོད་ག་དུས་འཕྲོ་ལས་འབད་དགོཔ་འདུག་ཟེར་གསུངམ་ཨིན་པས་ཟེར། ཁྲིམས་ག་ཅི་བཟུམ་ཅིག་སྲིད་བྱུས་ག་ཅི་བཟུམ་ཅིག་ལམ་ལུགས་ག་ཅི་བཟུམ་ཅིག་ག་འདི་ནཱ་ཁས་བླངས་ནང་བཀོད་དེ་གི་སྦེ་མིན་འདུག་ཟེར། ནཱ་གིས་ལམ་ལུགས་ཅིག་ནི་ཅིག་ཁྲིམས་ཅིག་ནི་ཅིག་གསུང་ཚུགས་པ་ཅིན་བཀའ་དྲིན་ཆེ་ལགས། ལགས་ལགས། ད་དཔལ་འབྱོར་གོང་འཕེལ་གྱི་དོན་ལུ་ད་ཐད་ཀར་དུ་འབད་དགོཔ་འདི་ལགས། ང་བཅས་ར་གིས་ད་ད་ཅི་དབྱེ་ཁག་བཞི་སྦེ་ཞུ་མི་འདི་འདི་ཚུ་གི་ང་གིས་ཁ་གསལ་འདི་ཞུ་ཡི་མ་པ། ཨིན་དེ་ར་འབད་རུང་ད་ལོག་སྟེ་ར་ཞུ་བ་ཅིན་ལགས། ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་ད་འོང་འབབ་བཟོ་མི་འདི་ར་སྒེར་སྡེ་ཨིན་མས་ཟེར་ཞུ་ནི་ལགས། སྒེར་སྡེ་འདི་ཚུ་ད་ཡར་རྒྱས་གཏང་དགོ་པ་ཅིན་ད་ན་གཞོན་འདི་ཚུ་མང་ཤོས་ར་ད་གཡོག་ཡང་འདི་ནང་ལུ་ཐོབ་ཚུགས་པས་ཟེར་ཞུ་ནི་ལགས། ང་བཅས་གཞུང་གི་ནང་འབད་བ་ཅིན་ད་ཚད་ལས་ལྷགཔ་མིན་འདུག་ལགས། རྒྱལ་གཞུང་ཞི་གཡོག་ལྷན་ཚོགས་ནང་འཛུལ་ནི་གི་དོན་ལུ་ལགས། དེ་འབདཝ་ད་ད་སྒེར་སྡེ་གི་ད་སྲིད་བྱུས་དང་ལམ་ལུགས་འདི་ཚུ་ད་དཔེ་འབད་བ་ཅིན་ད་རེས་ད་ཡུན་བརྟན་གོང་འཕེལ་གྱི་འཐུས་བཟུམ་ཅིག་བསྐྱར་ཞིབ་འབད་བ་ཅིན་ལགས། བཟའ་ཚང་འདི་ཚུ་ལུ་བཟའ་ཚང་ཆུང་ཀུ་དང་ཟ་ཁང་འདི་ཚུ་ལུ་ག་དེམ་ཅིག་ཕན་ཐོགས་ནི་མས་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་གོ་སྐབས་གསུམ་པ་དེ་ཨིན་པ་ཅིན་འབྲུག་མཉམ་རུབ་ཚོགས་པའི་གི་དགོངསམ་མ་ཁྲེལ་ལགས། བྷུ་ཊཱན་རྟེན་འབྲེལ་ཚོགས་པའི་གི་ཁ་ཐུག་ལུ་ཕུལ་དགོ་པས་ཟེར་ལགས། སྐར་མ་4་གི་གོ་སྐབས་དེ་ལགས། བཀའ་དྲིན་ཆེ་འགོ་འདྲེན་པ། བཀྲ་ཤིས་རྫོང་བདག་གིས་དབུ་གཙོས་པའི་གཞན་སྐུ་མགྲོན་དེ་ལས་ང་བཅས་ར་འབྲུག་རྒྱང་མཐོང་ཊེ་ལི་བི་ཞཱན་གཟིགས་ཏེ་བཞུགས་མི་དང་ཏེ་འབྲུག་རྒྱང་བསྒྲགས་ཀྱི་རེ་ཌིའོ་ཁ་ཐུག་ལས་སྙན་གསན་འདི་གི་བཞུགས་མི་ཡོངས་ལུ་ཏེ་ ང་རའི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན། བྷུ་ཊཱན་རྟེན་འབྲེལ་པར་ཊི་གི་ལྟ་བ་འདི་སྲིད་བྱུས་ལམ་ལུགས་དང་སྒྲིག་གཞི་ཚུ་དཔྱད་ཞིབ་འབད་དེ་གིས་སྦེ་ལེགས་བཅོས་འབད་དེ་གིས་སྦེ་མི་སེར་ལུ་ཕུལ་ནི་སྦེ་ཏེ་ཁས་བླངས་ཡོད་ཟེར་ཞུ་ནི་ཨིན། དེ་གིས་མ་དོ་བར་ད་ང་བཅས་རའི་ཁ་ཐུག་ལས་གཞི་རྟེན་གྱི་མཁོ་ཆས་ཚུ་སྤུས་ཚད་དང་ལྡནམ་སྦེ་ང་བཅས་ཀྱིས་མི་སེར་ལུ་ཕུལ་ཏེ་གིས་སྦེ་འཚོ་བའི་གནས་སྟངས་ཚུ་གི་རྒྱབ་སྐྱོར་ཕུལ་ཏེ་གིས་སྦེ་མི་སེར་ཚུ་གི་མི་སེར་ཚུ་གི་འོང་འབབ་འདི་འབོར་ཆེ་ཏོག་ཏོ་སྦེ་བཟོ་ཚུགས་པའི་གི་ཏེ་དམིགས་གཏད་བསྐྱེད་དེ་གིས་སྦེ་ཡོད་ཟེར་ཞུ་ནི་ཨིན། དེ་གིས་མ་ཚད་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ང་བཅས་ཀྱི་ཁས་བླངས་གསལ་བསྒྲགས་མི་སེར་གྱི་ཁས་བླངས་གསལ་བསྒྲགས་ཨིན་ལགས། ད་ང་བཅས་ཀྱི་ཁས་བླངས་གསལ་བསྒྲགས་འདི་རྒྱུ་ནོར་ལྔ་གུ་བཀལ་ཏེ་གིས་སྦེ་ཏེ་མི་སེར་ལུ་ཕུལ་དོ་ཟེར་ཞུ་ནི་ཨིན། དང་པ་སོ་ནམ་དང་སོ་ནམ་དེ་ལས་སྒོ་ནོར་གོང་འཕེལ་གྱི་ཨིན་ཟེར་ཞུ་ནི་ཨིན། གཉིས་པ་ལུ་ལྟ་བཤལ་གྱི་གོང་འཕེལ་ཨིན། གསུམ་པ་ལུ་ང་བཅས་ར་གཞི་རྟེན་གྱི་གོང་འཕེལ་ཨིན། བཞི་པ་ལུ་ང་བཅས་ར་གི་ནུས་ཤུགས་ཀྱི་གོང་འཕེལ་ཨིན། དེ་ལས་ལྔ་པ་ལུ་ང་བཅས་ར་གི་ས་གཏེར་དང་རྡོ་གཏེར་གྱི་གོང་འཕེལ་གྱི་ཐོག་ཁ་ལས་ཏེ་དཔལ་འབྱོར་གོང་འཕེལ་བཏང་ནི་གི་ཨིན་ཟེར་ཞུ་ནི་ཨིན། ང་བཅས་ཀྱིས་ATM་ཟེར་བཞག་སྟེ་གིས་ཡོད་ཟེར་ཞུ་ནི་ཨིན། ད་འདི་གི་འཕྲོ་མཐུད་དེ་གིས་སྦེ་ར་ཏེ་ང་བཅས་ཁ་ཐུག་ལས་འཆར་གཞི་13པ་འདི་ང་བཅས་ཁ་ཐུག་ལས་ལྷག་བསམ་རྣམ་དག་གི་ཐོག་ལས་ཏེ་ཕྱག་ཞུ་སྟེ་གིས་སྦེ་གྲུབ་འབྲས་ཅན་ཅིག་ལུ་སྦེ་བཀོད་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་ཨིན། ང་བཅས་ར་གི་དཔལ་འབྱོར་འདི་ང་བཅས་ར་གི་བྷུ་ཊཱན་རྟེན་འབྲེལ་པར་ཊི་གི་གནས་ཡུན་ཚང་མའི་གི་འདི་ལུ་ཏེ་ང་བཅས་ཀྱི་དཔལ་འབྱོར་གྱི་ནང་འཁོད་ཐོན་སྐྱེད་འདི་ཏེ་ཡོངས་བསྡོམས་ཏེ་ཐེར་འབུམ་500་ལུ་བཀོད་ནི་གི་དམིགས་གཏད་བསྐྱེད་དེ་གིས་ཡོད་ཟེར་ཞུ་ནི་ཨིན། འདི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཁ་ཐུག་ལས་རྒྱུ་ནོར་ལྔ་ལུ་གཙོ་བོ་བཏོན་ཏེ་གིས་སྦེ་གྲོང་གསེབ་ལས་ཡར་འགོ་བཙུགས་ཏེ་གིས་སྦེ་ཏེ་ང་བཅས་ཀྱིས་གོང་འཕེལ་བཏང་ནི་ཨིན་ཟེར་ཞུ་ནི་ཨིན། ད་བྷུ་ཊཱན་རྟེན་འབྲེལ་པར་ཊི་ལུ་ཏེ་ཁྱད་ཆོས་མ་འདྲཝ་ག་ཅི་ཡོདཔ་སྨོ་ཟེར་བ་ཅིན་དབུ་ཁྲིད་ཀྱི་གོ་འཕང་འདི་ལི་ཌར་ཤིབ་ཟེར་སླབ་མས། ཨ་ནི་འདི་མ་འདྲཝ་ཅིག་སྦེ་ར་ཡོད་ཟེར་ཞུ་ནི་ཨིན། ང་བཅས་ཀྱི་འགོ་ཁྲིདཔ་འདི་བསམ་པ་སེམས་བསྐྱེད་ཡང་ལེགས་ཤོམ་ཡོད། མི་སེར་ལུ་ཆགས་སྡང་ཕྱོགས་རིས་མ་འབད་བར་ཕྱག་ལེགས་ཤོམ་སྦེ་ཞུ་སྟེ་གིས་སྦེ་ཏེ་ཨ་ནེ་སྦེ་འོང་མི་གི་མི་ངོམ་ཅིག་ཨིན་ཟེར་ཞུ་ནི་ཨིན། འདི་དང་གཅིག་ཁར་ལུ་ང་བཅས་ར་གི་འདེམས་ངོ་ཚུ་ཡང་ལྕོགས་གྲུབ་འཇོན་ཐང་ཅན་ཅིག་དེ་ལས་ཤ་ཞེན་ཅན་ནམ་ར་འབད་རུང་གཞུང་དང་མི་སེར་གྱི་ཕྱག་ཞུ་མི་ཏེ་ཉམས་མྱོང་སྦོམ་སྦེ་ཡོད་མི་ཙང་ཙང་ཡོད་ཟེར་ཞུ་ནི་ཨིན། ཏེ་འདི་འབདཝ་ལས་བརྟེན་ཏེ་གིས་སྦེ་ད་རེས་ང་རའི་ཁ་ཐུག་ལས་འབྲུག་མི་ཡོངས་ལུ་ཏེ་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་ལུ་རྒྱབ་སྐྱོར་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན། ད་ཡོད་ལགས། བྷུ་ཊཱན་དུས་ཚོད་ལགས། ཡོད་ལགས། དུས་ཚོད་ཡོད། གསུངས་པ་ཆོག་ལགས། བྷུ་ཊཱན་རྟེན་འབྲེལ་པར་ཊི་གི་ATM་ནཱ་བུ་ལུ་ཕུལ་བའི་གི་ནམ་དུས་ལུ་ཏེ་ང་བཅས་ཀྱིས་སྣང་མེད་བཏང་སྟེ་གིས་སྦེ་མི་བཞག་ཟེར་སླབ་ནི་ཨིན་ལགས། ད་ང་བཅས་ཀྱིས་ནཱ་བུ་གིས་གསུང་མི་འདི་ང་བཅས་ཀྱིས་ལེགས་ཤོམ་སྦེ་ཉན་ཏེ་གིས་སྦེ་ཏེ་ལཱ་ག་ཅི་འབད་དགོཔ་ཨིན་ན་བརྩོན་ཤུགས་བསྐྱེད་དེ་གིས་སྦེ་ར་འབད་འོང་ཟེར་ཞུ་ནི། འདི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ལྟ་བ་འདི་ཡང་གཞི་རྩ་འདི་ཡང་ཁྱེད་ཀྱི་བསམ་བརྗོད་ཁྱེད་ར་གི་རེ་འདོད་ཟེར། Your voice, your hope ཟེར་བཞག་སྟེ་ཡོད་ཟེར་ཞུ་ནི་ཨིན། ལགས་སོ། བཀའ་དྲིན་ཆེ་ལགས། ད་འདེམས་ངོ་ལྔ་གི་ནང་འཁོད་ནང་དྲི་བ་ཞུ་མི་ཡོད་ག་ལགས། ལགས། ད་བྷུ་ཊཱན་རྟེན་འབྲེལ་པར་ཊི་གི་ད་འགོ་ཁྲིདཔ་འདི་ད་བསམ་པ་སེམས་བསྐྱེད་ད་གནམ་མེད་ས་མེད་ལེགས་ཤོམ་ཡོད་པའི་གི་ད་དེ་སྦེ་ནཱ་ལས་ཞུ་དོ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་མི་སེར་གྱི་མི་སེར་ལུ་ད་ཁག་ཆེ་བའི་གི་ད་གཞི་རྟེན་གྱི་ད་མཁོ་ཆས་འདི་ཚུ་ཡང་ད་འབོར་ཆེ་ཏོག་ཏོ་སྦེ་གནང་ནི་ཟེར་ནཱ་གིས་ཞུ་དོ་ཨིན་པས། འདི་ནང་ལུ་ད་འཆར་དངུལ་དང་གནས་སྐབས་ཐབས་ཤེས་གསརཔ་ད་ག་དེ་སྦེ་ཡོདཔ་ཨིན་ན་ད་ཨ་ནི་ཅིག་གསུང་ཚུགས་པ་ཅིན་ཟེར་ལགས། ལགས་བཀའ་དྲིན་ཆེ་ལགས། ད་ང་གིས་གོང་ལུ་ཞུ་ཡི། ང་བཅས་ཀྱི་འགོ་ཁྲིདཔ་འདི་བསམ་པ་སེམས་བསྐྱེད་ལེགས་ཤོམ་ཡོད་ཟེར་ཞུ་ཡི་ལགས། ང་བཅས་ར་བསམ་པ་སེམས་བསྐྱེད་འདི་ལེགས་ཤོམ་དགོ་ཟེར་ཞུ་ནི་ཨིན། བསམ་པ་སེམས་བསྐྱེད་ར་ལེགས་ཤོམ་ཡོད་པ་ཅིན་ད་དོན་རང་གི་མནོ་མི་གི་དོན་དག་ཚུ་འདི་འགྲུབ་ཚུགས་ཟེར་ཞུ་ནི་ཨིན། དེ་ལས་དྲི་བ་གཉིས་པ་འདི་གཞི་རྟེན་མཁོ་ཆས་ཀྱི་ཐབས་ལམ་འདི་ག་དེ་སྦེ་སྒྲིག་སྟེ་ཡོད་ཟེར་གསུངས་ཏེ། དྲི་བ་གཉིས་པ་གི་ཐབས་ལམ་འདི་ང་བཅས་ར་གི་གཞི་རྟེན་མཁོ་ཆས་ད་འཐུང་ཆུ་ཞིང་ཆུ་ལམ་གསར་བཏོན་བཏོན་ནི་ལམ་རྩི་ནག་བཏང་ནི་ཟམ་རྐྱབ་ནི་སློབ་གྲྭ་རྐྱབ་ནི་གི་མ་དངུལ་ང་ བཅས་ཀྱིས་ཐེར་འབུམ་50བཞག་སྟེ་ཡོད་ཟེར་ཞུ་ནི་སྦེ་ཨིན། འདི་གིས་གཞི་རྟེན་མཁོ་ཆས་ལུ་རྐྱངམ་ཅིག་མེན་ལགས། ང་བཅས་ཀྱི་སོ་ནམ་ལུ་ཡང་བཏང་ཚུགས། ང་བཅས་ཀྱི་ནུས་ཤུགས་ལུ་ཡང་བཏང་ཚུགས། ང་བཅས་ཀྱི་ས་གཏེར་དང་རྡོ་གཏེར་ལུ་ཡང་བཏང་ཚུགས་ཟེར་ཞུ་ནི་སྦེ་ཨིན། འདི་གིས་མ་དོ་བར་ང་བཅས་ར་གི་གཞུང་གཡོགཔ་ཚུ་ལུ་ཡང་ང་བཅས་ཀྱིས་འདི་གི་ཐོག་ཁ་ལས་ཏེ་ཁོང་ལུ་སྟབས་མ་བདེཝ་ཚུ་ང་བཅས་ཀྱིས་སེལ་ཚུགས། ཁོང་གི་ལྕོགས་གྲུབ་ཡར་དྲག་བཏང་ནི་གི་ཡང་ང་བཅས་ཀྱིས་བཟོ་ཚུགས། ཁོང་གི་ལཱ་འབད་ཐངས་ཀྱི་གནས་སྟངས་ཚུ་ཡང་ང་བཅས་ཀྱིས་ལེགས་ཤོམ་བཟོ་ཚུགས། འདི་དང་འདྲཝ་སྦེ་ང་བཅས་ར་གི་ན་གཞོན་ཚུ་གི་ལཱ་གཡོག་ཡང་ང་བཅས་ཀྱིས་འདི་ཁ་ལས་བཟོ་ཚུགས་ཟེར་ཞུ་ནི་སྦེ་ཨིན། ཁོང་ལུ་སྦྱོང་བརྡར་ཚུ་ཡང་དེ་སྦེ་འབད་ཚུགས་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ནཱ་གིས་རྒྱུ་ནོར་ལྔ་ལུ་གཞི་བཞག་སྟེ་གི་སྦེ་ཕྱག་ཞུ་ནི་ཟེར་གསུངམ་ད་ལུ་རྒྱུ་ནོར་ལྔ་འདི་ག་དང་ག་ཨིན་ན་ཟེར་གསུང་གནང་བ་ཅིན་བཀའ་དྲིན་ཆེ་ནི་མས། ལགས་ལགས། བཀའ་དྲིན་ཆེ། མ་པ་ད་ང་ར་གིས་ད་ལྟོ་གོང་ལུ་ཞུ་བའི་ནམ་དེ་ལུ་རྒྱུ་ནོར་ལྔ་གི་ཏེ་ཞུ་ཞུ་བཟུམ་ཅིག་ར་སྦེ་རྒྱུ་ནོར་ལྔ་ཟེར་ད་ལུ་དང་པ་འདི་ང་བཅས་ར་སོ་ནམ་དང་སྒོ་ནོར་དེ་ལས་ནགས་ཚལ། རྒྱུ་ནོར་གཉིས་པ་འདི་ང་བཅས་ར་གི་ལྟ་བཤལ། རྒྱུ་ནོར་གསུམ་པ་འདི་ང་བཅས་ར་གི་གཞི་རྟེན་མཁོ་ཆས་ཨིན། རྒྱུ་ནོར་བཞི་པ་འདི་ང་བཅས་ཀྱི་ནུས་ཤུགས་ཨིན་ཟེར་ཞུ་ནི་སྦེ་ཨིན། རྒྱུ་ནོར་ལྔ་པ་འདི་ས་གཏེར་དང་རྡོ་གཏེར་ཨིན་ཟེར་ཞུ་ནི་སྦེ་ཨིན། འདི་ཚུ་ང་བཅས་ཀྱིས་ཆ་མཉམ་མཁོ་སྒྲུབ་ལག་ལེན་འཐབ་སྟེ་གི་སྦེ་ཏེ་མ་དངུལ་སྤྱོད་པ་ཅིན་འདི་གི་ཐོག་ཁ་ལས་ང་བཅས་ཀྱི་ནང་འཁོད་ཐོན་སྐྱེད་འདི་ཏེ་གནམ་མེད་ས་མེད་ལེགས་ཤོམ་སྦེ་འབག་འོང་ཚུགས་ཟེར་ཞུ་ནི་སྦེ་ཨིན། ང་བཅས་ཀྱི་དམིགས་ཡུལ་ཏེ་ནང་འཁོད་ཐོན་སྐྱེད་ཐེར་འབུམ་འབུམ་500འདི་ཏེ་ཨ་ནི་ལུ་བརྟེན་ཏེ་གི་སྦེ་ཏེ་བཟོ་ཚུགས་ཟེར་ཞུ་ནི་སྦེ་ཨིན། གོ་སྐབས་ཚོགས་པ་ཚོགས་པ་ཤོག་མཐུན་སྒྲིལ། ལགས། ཨ་ནི་བྷུ་ཊཱན་བསྟན་འབྲེལ་པར་ཊི་གིས་ཏེ་མ་པ་ཁས་བླངས་གསལ་བསྒྲགས་ནང་ལུ་ཏེ་ཁས་བླངས་གསལ་བསྒྲགས་མ་པ་ཉུང་ཤོས་ར་ཅིག་ཨིན་པས། ཏེ་ཨིན་ཡང་ད་རུང་ཐག་ཐུང་ཀུ་ཅིག་ནང་ལུ་སྒྲུབ་ཚུགས་པའི་གི་ཙང་ཙ་ར་ཨིན་པས། དེ་མ་ཚད་ད་རུང་མང་ཤོས་ཅིག་ར་སྟོང་པ་སྦེ་བྱིན་ནི་གི་ལེ་ཤ་ཅིག་འདུག་པ། ཏེ་ང་བཅས་ཀྱི་དཔལ་འབྱོར་འདི་གོང་འཕེལ་བཏང་ནི་འདི་འདི་དང་གཅིག་ཁར་ག་དེ་སྦེ་མཐུན་ག་ཟེར་འདི་གི་སྐོར་ལས་ཆུང་ཀུ་ཅིག་གསུང་ཚུགས་པ་ཅིན་ལགས། ལགས་སོ། ལན། ང་ར་གིས། ཨིན་ལགས། ལན། ལགས། མ་པ་ད་མ་གཞི་ང་གིས་ལེགས་ཤོམ་སྦེ་གོ་ག་མ་གོ་ག། ད་བཀའ་དྲིན་ཆེ། ད་ནཱ་གིས་ང་བཅས་ར་གི་བྷུ་ཊཱན་བསྟན་འབྲེལ་པར་ཊི་གི་ཁས་བླངས་གསལ་བསྒྲགས་ལུ་ཏེ་གནམ་མེད་ས་མེད་ཡིད་ཆེས་ངལ་རངས་བསྐྱེད་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་མ་པ་ང་ར་གིས་ནཱ་གིས་གསུང་དོ་བཟུམ་ཅིག་འབད་བ་ཅིན་དཔལ་འབྱོར་གོང་འཕེལ་གྱི་ མང་ཤོས་ཅིག་སྟོང་པ་སྦེ་བྱིན་ནི་དང་དེ་ལས་ཁས་བླངས་གསལ་བསྒྲགས་ནང་ལུ་མང་ཤོས་ར་ཐག་ཐུང་ཀུ་སྦེ་གནམ་མེད་ས་མེད་ཤོརཊ་ཊརམ་མས་པ་ལགས། པི་ལེ་ཇེསི་འདི་ཚུ་ཏེ་ག་དེམ་སྦེ་ང་བཅས་ཀྱི་ཨ་ནི་སཱས་ཊེ་ནེ་བཱལ་འོང་ག་ལགས། དཔལ་འབྱོར་འདི་ག་དེ་སྦེ་ཡར་རྒྱས་བཏང་ཚུགས་ག། ཏེ་རྒྱལ་ཁབ་ཀྱི་དཔལ་འབྱོར་ཡར་རྒྱས་བཏང་ནི་གི་བི་ཞཱན་འདི། དྲི་བ་ཧ་གོ་ཡི་ལགས། ལགས་ལགས། ད་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ད་ཤོརཊ་ཊརམ་ལོང་ཊརམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན། ད་ནཱ་བུ་ལུ་ནཱ་ལུ་ང་གིས་ཁ་གསལ་སྦེ་ཞུ་བ་ཅིན་ང་བཅས་ཀྱི་རྒྱུ་ནོར་ནུས་ཤུགས་ལུ་གཟིགས་པ་ཅིན་ཏེ་ལོང་ཊརམ་གྱི་ཡོད་ཟེར་ཞུ་ནི་སྦེ་ཨིན། དེ་ལས་འདི་དང་འཁྲིལ་ཏེ་གི་སྦེ་ཏེ་ང་བཅས་ར་གི་ས་གཏེར་དང་རྡོ་གཏེར་གྱི་སྦེ་དེ་གི་འབད་རུང་ལོང་ཊརམ་གྱི་ཡོད་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས། ལགས་སོ། ནཱ་གི་གཅིག་འདི་ནཱ་གི་བསྟན་འབྲེལ་པར་ཊི་གིས་གསུངས་ཏེ་ཨིན་མས། ད་སྲིད་བྱུས་དང་ལམ་ལུགས་འདི་ཚུ་ད་དཀའ་སྡུག་ཕོག་མི་འདི་ཚུ་ལུ་སེལ་ནི་ཟེར། འདི་ད་མི་མང་ལུ་ད་ག་དེ་སྦེ་སེལ་ནི་ཨིན་ན་སྐོར་ལས་མདོར་བསྡུས་ཅིག་སྦེ་གསུང་གནང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་སྲིད་བྱུས་ལམ་ལུགས་སེལ་ནི་གི་དོན་ལུ་ཏེ་དངུལ་འབོར་ཆེ་ཏོག་ཏོ་སྦེ་མི་དགོ་ལགས། འདི་ང་བཅས་ར་གིས་གསུང་གྲོས་གནང་སྟེ་གི་སྦེ་སེལ་ཚུགས་པའི་གི་མས། ཏེ་ང་བཅས་ར་གི་སྲིད་བྱུས་ལམ་ལུགས་སྒྲིག་གཞི་ཚུ་མང་རབས་ཅིག་ཡོད་མི་འདི་ད་རེས་ནངས་པ་དཔྱདཔ་ད་ལུ་ཏེ་མི་སེར་ལུ་སྟབས་མ་བདེཝ་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན། མི་སེར་སོ་ནམ་པ་ལུ་ཡང་སྟབས་མ་བདེཝ་ཐོན་ཏེ་ཚོང་པ་ལུ་ཡང་སྟབས་མ་བདེཝ་ཐོན་ཏེ་ཡོད། དེ་ལས་འདི་དང་གཅིག་ཁར་གཞུང་གཡོགཔ་ཚུ་ལུ་ཡང་སྟབས་མ་བདེཝ་ཐོན་ཏེ་ཡོད། ད་ག་སྲིད་བྱུས་འདི་སྲིད་བྱུས་ག་འདི་གིས་མི་སེར་ལུ་བརྡབ་གསིག་རྐྱབ་སྟེ་ཡོད་པའི་འདི་ཏེ་ང་བཅས་ཀྱིས་མི་སེར་ཚུ་དང་བསྟུན་གྲོས་འབད་དེ་གི་སྦེ་ཡང་ཡོད། ད་ནཱ་ལས་ཕར་གཞུང་སྐྱོང་སྦེ་ནཱ་བུ་གིས་གནང་པ་ཅིན་མི་སེར་ཚུ་དང་བསྟུན་གྲོས་འབད་དེ་གི་སྦེ་ར་ཏེ་ང་བཅས་ཀྱིས་ཏེ་སེལ་ནི་ཨིན་ཟེར་ཞུ་ནི་སྦེ་ཨིན། ཡོད་ལགས། སྐར་ཆ་30ཡོད། གསུངས་པ་ཆོག་ལགས། ལགས། ད་སྲིད་བྱུས་ལམ་ལུགས་དཔྱད་འབད་བ་ཅིན་དཔྱད་ཅིག་ཞུ་དགོ་པས། ང་བཅས་ར་ནཱ་གཞུང་གི་ཁ་ཐུག་ལས་ལཱ་འབད་ཟེར་ཏེ་ཕར་བརྒྱ་སོང་ཅིག་འབད་ཏེ་སྒོང་རྡོག་ཅིག་བཙོང་དགོ་པ་ཅིན་དེ་ཡང་ད་གནང་བ་དགོ་པའི་གི་ལོ་རྒྱུས་འདུག། འབྲུག་ནང་འཁོད་ནང་ཐོན་མི་གི་ཅ་ཆས་འདི་འབྲུག་ནང་འཁོད་ནང་བཙོང་མ་ཆོག་པའི་ག་ཏེ་ཡོད་སྨོ་ལགས་པས། ང་བཅས་ར་ནང་འཁོད་ནང་འདི་ཐོན་མི་འདི་ཕྱི་ཁར་བཙོང་མ་འབག་མེན་པས། ཏེ་ནང་ན་ར་བཙོང་ཚུགས་པའི་གི་ས་གོ་འདི་ཏེ་ང་བཅས་ར་གིས་བཟོ་དགོཔ་འདུག། ཏེ་སྲིད་བྱུས་ལམ་ལུགས་ཚུ་ཨ་ནེ་སྦེ་འདུག། ཨ་ནི་སེལ་དགོཔ་འདི་ཁག་ཆེ་བས་ཟེར་ཞུ་ནི་ལགས། སོ། བཀའ་དྲིན་ཆེ་ལགས། ད་མཇུག་ང་བཅས་ར་གཉིས་ཀྱི་བར་ན་གི་སྐར་མ་གཉིས་ཀྱི་གོ་སྐབས་འདི་ཕུལ་གེ་ལགས། ད་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁ་ཐུག་ལས་ཁས་བླངས་ལེ་ཤ་གནང་མི་གི་ནང་ལས་གཅིག་འདི་དཔལ་འབྱོར་གུ་གཙོ་བོ་བཟུང་སྟེ་སྦེ་ཞུཝ་ཨིན་པས་ཟེར་ལགས། ད་ལྟོ་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་ལུ་དཀའ་ངལ་ཅིག་ག་ཅི་འདུག་ཟེར་བ་ཅིན་ང་བཅས་ར་གི་རྒྱལ་ཁབ་འདི་ནང་འདྲེན་ལུ་གཙོ་བོ་བརྟེན་པའི་གི་རྒྱལ་ཁབ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཕྱིར་ཚོང་ལས་ཕྱདཔ་ད་ལུ་ནང་འདྲེན་འདི་ལོག་ལྟབ་སྦེ་ཡར་ད་ཟེར་བའི་གི་སྙན་ཞུ་འདི་ཚུ་ང་ལོགས་སུ་སྦེ་མི་ཞུ། ནཱ་གིས་ག་དེམ་ཅིག་མཁྱེན། ཨིནམ་ད་ལུ་ནང་འདྲེན་མར་ཕབ་རྐྱབ་ཚུགས་པའི་གི་ཐབས་ཤེས་ཅིག་ཕྱིར་ཚོང་འབོར་ཆེ་ཏོག་ཏོ་འབད་ཚུགས་པའི་གི་གནས་སྐབས་ཅིག་བྷུ་ཊཱན་རྟེན་འབྲེལ་ཚོགས་པའི་གི་ཁས་བླངས་ནང་མིན་འདུག་ཟེར་འདི་ཅིག་ག་ཅི་ཡོད་ག་ཟེར། ལགས་བཀའ་དྲིན་ཆེ་ལགས། ད་དྲི་བ་གནམ་མེད་ས་མེད་ལེགས་ཤོམ་བཀོད་གནང་ཡི། དཔལ་འབྱོར་གྱི་ཐོ་ཕོག་མི་གི་གནད་དོན་གཅིག་འདི་ཏེ་ནང་འདྲེན་ཕྱིར་ཚོང་འདི་ཏེ་ཉུང་སུ་ཅིག་སྦེ་ཏེ་ནང་འདྲེན་འདི་མངམ་སྦེ་འབད་བ་ལས་བརྟེན་ཏེ་གིས་སྦེ་དཔལ་འབྱོར་ལུ་ཐོ་ཕོག་སྟེ་གིས་ཡོད་ཟེར་ཞུ་ནི་སྦེ་ཨིན། 2012 ལུ་ང་བཅས་ཀྱིས་ཕྱིར་ཚོང་འབད་དེ་གིས་སྦེ་ཕྱིར་ཚོང་འབད་མི་ལུ་འདི་གིས་ང་བཅས་ཀྱིས་དངུལ་ཀྲམ་ག་དེམ་ཅིག་ཐོབ་ནུག་ཟེར་བ་ཅིན་ འབུམ་58། དེ་ལས་ཕྱི་ཁ་ལས་ནང་འདྲེན་འབད་མི་གི་ཏེ་ཐེར་འབུམ་གུ་འདུག་ལགས། 130 དེ་ཅིག་གི་ཐེར་འབུམ་འདུག། ཁྱད་པར་གནམ་མེད་ས་མེད་སྦོམ་ཆགས་ཏེ་གི་འདུག། ཨ་ནི་འབདཝ་ད་ལུ་ང་བཅས་གནམ་མེད་ས་མེད་རིག་སྒྲིམ་དགོ་ཟེར་ཞུ་ནི་སྦེ་ཨིན། ང་བཅས་ར་ཚུ་གཅིག་མཐུན་གྱི་གཅིག་སྒྲིལ་གྱི་ཐོག་ཁ་ལས་ཏེ་དཔལ་འབྱོར་ཡར་རྒྱས་གཏང་དགོ་ཟེར། དཔལ་འབྱོར་ཡར་རྒྱས་གཏང་མ་ཚུགས་པའི་གི་ནི་མེད་ཟེར་ཞུ་ནི་སྦེ་ཨིན། ང་བཅས་ཀྱི་དཔལ་འབྱོར་འདི་གྲོང་གསེབ་ལས་འགོ་བཙུགས་དགོ་ལགས། གྲོང་གསེབ་ལས། ལགས་སོ། ཐབས་ལམ་འདི་ལགས། ཐབས་ལམ་འདི་ལགས། ལགས། ཐབས་ལམ་འདི་གྲོང་གསེབ་ལས་འགོ་བཙུགས་དགོ། ང་བཅས་ཀྱིས་ཕྱི་གི་ནང་འདྲེན་འབད་མི་ཅིག་འབད་བ་ཅིན་བཟའ་འཐུང་གི་རིགས་ཚུ་ནང་འདྲེན་འབད་མི་ནང་ན་ལས་ང་བཅས་ར་གིས་འདི་གི་འབོར་ཆེ་ཏོག་ཏོ་སྦེ་ཏེ་ལཱ་འབད་དེ་གིས་སྦེ་ཐོན་ཁུངས་བཟོ་སྟེ་གིས་སྦེ། ལགས། ཏེ་རང་སྤྱོད་ནི་དང་ཏེ་ལོག་སྟེ་ བཅུད་བསྡུ་སྟེ་གིས་སྦེ་ཞུ་གེ་ལགས། ཐེར་འབུམ་55 ཕྱིར་ཚོང་འཐབ་མི་ལས་བརྟེན་ཐོབ་མི་འདི་ག་ཅི་གི་སྙན་ཞུ་སྨོ་ལགས། ག་ཅི་གུ་གཞི་བཞག་སྟེ་གིས་སྦེ་གསུངམ་སྨོ་ཟེར་ལགས། འབུམ་55 འདི་ཐོབ་ནུག་ཟེར་འོང་པ་ལགས། ཕྱིར་ཚོང་འདི་ག་ཅི་ལུ་བཞག་སྟེ་གིས་ཞུ་ཡི་ཟེར་བ་ཅིན་ང་བཅས་ར་གི་ས་གཏེར་དང་རྡོ་གཏེར་ཅིག་ཨིན་མས། དེ་ལས་ལགས་སོ། ལགས་སོ། ལགས་སོ་ལགས། ནཱ་གིས་དུས་ཚོད་དེམ་ཅིག་སྦེ་ཚང་སོང་ལགས། ད་གོ་སྐབས་བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཉམ་རུབ་ཚོགས་པའི་གི་འདེམས་ངོ་ལུ་སྐར་མ་བཞི་གི་གོ་སྐབས་ཕུལ་གེ་ལགས། ལགས། ད་ད་རིས་ག་ནི་བ་ཁག་ཆེ་བའི་གི་ཏེ་ཉིནམ་འདི་ནང་ལུ་ད་ང་བཅས་ར་གི་སྤྱི་ཁྱབ་ཀྱི་འགོ་འདྲེན་པ་ཏེ་དྲག་ཤོས་རྫོང་བདག་གིས་གཙོས་པའི་ཏེ་ལྷན་ཁག་དང་ཏེ་ལས་སྡེ་གི་འགོ་ཁྲིདཔ་འགོ་དཔོན་ལགས། དེ་བཟུམ་སྦེ་བྱང་ཐོག་མཛད་ཞུ་མི་འབྲུག་རྒྱལ་ཁབ་དང་རྒྱལ་ཁབ་ཀྱི་ཕྱི་རྒྱལ་ཁབ་ནང་བཞུགས་མི་གི་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་ཆེ་འབྲིང་ཆུང་གསུམ། ལྷག་པར་དུ་ད་རིས་ང་བཅས་ར་གསར་སྤང་རྫོང་ཁག་གི་ཏེ་སྤུན་ཆ་ཕམ་དང་སྤུན་ཆ་རྒན་གཞོན་བར་གསུམ་ད་རིས་གནམ་གྱི་བཀྲ་ཤིས་ང་རའི་ཁ་ཐུག་ལས་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན་ལགས། ད་དམངས་གཙོ་ནང་ལུ་བཅའ་མར་གཏོགས་དགོ་མི་གི་འབྱུང་ཁུངས་ཅིག་ང་ར་གིས་ཞུ་བ་ཅིན་ལགས། ད་གཙོ་བོ་ར་ཏེ་ང་བཅས་ར་གིས་ཧེ་མ་ལས་ར་ཏེ་ཕྱག་ཞུ་ནི་ཟེར་མི་འདི་ཏེ་དངོས་སུ་སྦེ་རྡོག་རྡོག་རིལ་རིལ་སྦེ་མ་མཐོང་པའི་སྒང་ལས་ཏེ་ད་ང་བཅས་ར་གི་མི་སྡེ་ནང་ལུ་ཏེ་ཧེ་མ་ལས་ར་དཀའཝ་སྤྱད་སྤྱདཔ་འབད་ནི་འདི་གིས་ཏེ་འདི་ནང་ལས་ད་མི་སྡེ་གི་དཀའ་ངལ་འདི་ཚུ་ང་ར་གིས་འགྲེལ་བཤད་འབད་ནི་གི་གོ་སྐབས་རེ་ཐོབ་པ་ཅིན་དུམ་གྲ་ཅིག་འདི་ནང་ལུ་སངས་མི་ཚུགས་ག་ཟེར་བའི་གི་རེ་འདུན་རེ་ཆེ་རེ་བཟུམ་སྦེ་བསྐྱེད་དེ་ང་ར་བཅའ་མར་གཏོགས་ཡི་ཟེར་ཞུ་ནི་སྦེ་ཨིན་ལགས། ད་སྲིད་དོན་ཚོགས་པ་ལྔ་འདུག་ལགས། ད་སྲིད་དོན་ཚོགས་པ་ལྔ་འབདཝ་ད་ལུ་ད་དེ་སྦེ་གི་གཞུང་ག་ཅི་ནི་འབད་རུང་ད་ལས་ཕར་ད་གཞུང་ག་དབུ་བརྙེས་ཏེ་ཟེར་རུང་ཏེ་ཕྱག་ལཱ་དང་ཕྱག་འགན་འདི་ཚུ་རྣམ་པ་གནང་རྣམ་གནང་ས་ར་ཞུ་དགོ་ཟེར་ཞུ་ནི་སྦེ་ཨིན་ལགས། འདི་ཡང་ང་བཅས་ར་གི་རྩ་ཁྲིམས་ཆེན་པོ་གི་ཏེ་རྩ་ཚན་15པ་གི་ལྟར་དུ་ཏེ་ག་ར་འདི་འགན་ཁུར་དང་འགན་འཁྲི་སྦེ་བཞག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་ང་བཅས་ར་གི་ནད་ཡམས་ཀྱི་གདོང་ལེན་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་མ་འོངས་མངོན་གཟིགས་ཅན་གྱི་ཏེ་བཀའ་སློབ་བཟང་པོ་གི་འོག་ལུ་གཞུང་གི་ཞབས་ཏོག་ཞུ་མི་སེར་གྱི་རེ་འདུན་སྒྲུབ་འབད་ནི་འདི་ལས་མི་སེར་གྱི་རེ་འདུན་སྒྲུབ་པ་ལས་བརྟེན་ཏེ་ཏེ་ང་ར་གི་ཚེ་སྲོག་འདི་ཚུ་ག་ར་ཏེ་སྲོག་སྐྱབས་འབདཝ་ཨིན་པ་ལས་བརྟེན་ཏེ་འབྲུག་མཉམ་རུབ་ཚོགས་པ་གི་ཏེ་འཐུས་མི་ཚེ་སྲོག་འདི་ཏེ་ང་ར་གི་འདི་ནང་ལུ་བཅའ་མར་གཏོགས་དགོ་མི་གི་འབྱུང་ཁུངས་འདི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ལགས་ད་ང་བཅས་ཀྱི་ད་ཁས་བླངས་གསལ་བསྒྲགས་ཟེར་རུང་ཏེ་ད་ལྟོ་འབད་འཕྲོ་ཡོད་པའི་གི་ཏེ་ལཱ་དང་ལས་སྣ་འདི་ཚུ་ཏེ་ག་ར་ས་བགྲེས་ཏེ་ཏེ་བརྒྱ་ཆ་50་འགྲུབ་ཡོད་མི་འདི་ཚུ་བརྒྱ་ཆ་100་ལུ་འགྲུབ་ནི་སྦེ་བརྒྱ་ཆ་70་ཡོད་མི་འདི་ཚུ་བརྒྱ་ཆ་ག་དེ་མང་མང་ཉུང་ཉུང་སྦེ་ཏེ་ང་བཅས་ཀྱིས་སྒྲུབ་ཚུགས་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། དེ་ཡང་གཙོ་བོ་ར་ཏེ་གཙོ་བོ་ར་ང་བཅས་ར་གི་གསོ་བ་དང་ཤེས་རིག་གི་སྤུས་ཚད་འདི་ལེགས་ཤོམ་བཟོ་ནི་གི་གཅིག་ལགས། ཏེ་མི་སྡེ་གི་ཏེ་མཁོ་ཆས་འདི་ཚུ་ཏེ་ག་ར་ཆ་ཚང་ཚངམ་སྦེ་བཟོ་ནི་གི་གཉིས། ལྷག་པར་དུ་ཏེ་ང་བཅས་ར་གི་ད་སླབ་སྲོལ་འདུག་ལགས། Health is wealth ཟེར་ལགས། གསོ་བའི་གི་འཕྲོད་བསྟེན་འདི་ང་བཅས་ར་གི་རྒྱུ་ནོར་ཨིན་ཟེར་ལགས། ད་ ད་ཨ་ནི་འབདཝ་ད་ལུ་གཙོ་བོ་འདི་ནང་གཞི་བཞག་སྟེ་ལགས། ང་བཅས་ར་གི་འཕྲོད་བསྟེན་འདི་ཚུ་ཏེ་མ་བཏུབ་བཏུབ་སྦེ་ལགས། ཏེ་ག་ར་དཀའ་ངལ་དང་འདི་ཚུ་ག་ར་སེལ་ནི་གི་ཏེ་ཁས་ལེན་ཅིག་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། དེ་ནང་དོན་ནི་ལས་ལགས། ང་བཅས་ར་གི་ཏེ་མང་ཤོས་ཀྱིས་ར་ཏེ་ད་རེས་ནངས་པ་ཏེ་དཔལ་འབྱོར་གྱི་གོང་འཕེལ་དཔལ་འབྱོར་གྱི་གནས་སྟངས་དང་གཞི་རིམ་འདི་ཚུ་ཏེ་ག་དེ་དྲག་དྲག་ཏེ་ང་བཅས་ཀྱིས་འདི་ནང་ལུ་གཙོ་བོ་བཏོན་དགོ་ཟེར་ཨིན་པས་ལགས། ཏེ་གཅིག་ལས་འབད་བ་ཅིན་ལགས། ང་གིས་འབད་བ་ཅིན་ཏེ་ང་བཅས་འབྲུག་མཉམ་རུབ་ཚོགས་པ་གི་འདི་ལྟ་བ་འདི་ལགས། མང་ཤོས་ཅིག་ར་ལགས་ང་བཅས་ཀྱིས་བུ་ལོན་ལེན་ཏེ་འབད་རུང་ང་བཅས་ཀྱིས་ཏི་རུ་ཕར་ལས་ཕྱི་འབྲེལ་ངན་འབྲེལ་ནང་འདྲེན་འབད་དེ་འབད་རུང་ང་བཅས་ར་གི་དཔལ་འབྱོར་གྱི་ནང་འཁོད་ཀྱི་ཏེ་འོང་འབབ་འདི་མངམ་བཟོ་ཞིནམ་ལས་འདི་ནང་ལུ་དཔལ་འབྱོར་གྱི་འབྲས་བུ་འདི་ཏེ་མང་སུ་སྦེ་ལགས་ཨ་ནི་བཟོ་ནི་གི་ཁས་ལེན་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་བཟུམ་སྦེ་ད་ང་བཅས་ཀྱི་གཞི་འདི་ལགས་ད་ཡོདཔ་དང་མེདཔ་ཀྱི་ཏེ་ཁྱད་པར་འདི་ཏེ་མར་ནུབ་བཟོ་ནི་ཟེར་ལགས། འདི་ནང་དོན་ནི་ལས་ད་ལྟ་བ་འདི་གསརཔ་ལགས། ལྟ་བ་གསརཔ་འདི་ང་བཅས་ར་གི་རྒྱལ་ཁབ་འདི་ང་བཅས་ར་གི་ལྟ་བ་འདི་ལགས་གདམ་ཁ་འདི་རང་གི་རྒྱལ་ཁབ་རྒྱལ་ཁ་འདི་རང་གི་མི་སེར་ཟེར། འདི་ནང་ལུ་གཞི་བཞག་སྟེ་ང་བཅས་ཀྱི་མཉམ་རུབ་ཚོགས་པ་གི་ཁས་ལེན་དང་ངེ་ཁས་ལེན་འདི་གི་འདི་ལུ་གཞི་བཞག་སྟེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། ད་འབྲུག་མཉམ་རུབ་ཚོགས་པ་གིས་གནམ་ལོ་2018ཀྱི་ད་ལྟ་བ་གཞི་རྩ་འབད་བ་ཅིན་ད་ནེ་རོ་ཝིང་དང་གེབ་ཡོདཔ་མེདཔ་གི་ཁྱད་པར་གི་སྐོར་ལས་མས་པ་ལགས། ཨ་ནི་འབདཝ་ད་ལུ་ད་གཞུང་དབུ་བརྙེས་པའི་ནམ་དེ་ལུ་ད་ནཱ་སྲིད་ཚོགས་ཀྱིས་ད་ག་དེམ་ཅིག་དེ་ཅིག་མི་ད་ཁྱད་པར་དཔེ་འབད་བ་ཅིན་ལགས་གྱངས་ཁ་ལས་ད་ཕྱུགཔོ་ག་དེམ་ཅིག་དེ་ཅིག་བཟོ་ཚུགས་ཅི་ག་ཟེར་ཞུ་ནི་སྦེ་ཨིན་ལགས། ལགས། ད་ཐད་ཀར་དུ་ཞུ་བ་ཅིན་ལགས་ད་དཔེ་ཅིག་ཞུ་གེ་ལགས་ང་གིས། ད་དཔེ་འབད་བ་ཅིན་ང་བཅས་ར་གི་ཧེ་མ་བར་ལའི་སེནསི་ལགས། ད་བར་ལའི་སེནསི་འདི་ཚོང་ཁང་འབད་རུང་འདྲ་བས་ད་བར་ལའི་སེནསི་འདི་ད་ཚོང་ཁང་སྦོམ་གྱི་རྐྱངམ་ཅིག་ཏེ་ཐོབ་དོ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱི་ད་ལྟོ་གི་གནས་ནང་ལུ་འབད་བ་ཅིན་བར་གྱི་ཚོང་གི་ལག་ཁྱེར་འདི་ཏེ་ག་ར་མི་རྣམས་ག་ར་ལུ་ཏེ་ཐོབ་ཚུགསཔ་སྦེ་བཟོ་ཡི་ཟེར་ཏེ་དཔེ་ཅིག་ཨ་ནི་ཞུ་དོ་ལགས། ཏེ་འདི་ནང་ལུ་དུམ་གྲ་ཅིག་ད་ཡོདཔ་མེདཔ་ཀྱི་ཁྱད་པར་འདི་ལགས། ད་འདི་ནང་ལུ་དུམ་གྲ་རེ་ད་འཇོམས་མེན་ན་ཟེར་བའི་གི་ཏེ་ང་ར་གིས་བསམ་འཆར་ཕུལ་དོ་ལགས། ལགས། ཨ་ནི་ཁྱེད་ཀྱི་འབྲུག་མཉམ་རུབ་ཚོགས་པ་གི་ཏེ་ཕི་རི་ཝའི་ཕའི་ལོ་གསུང་བྱོན་ལོ་ཟེར་མི་གི་ཏེ་གནམ་མེད་ས་མེད་ཁས་བླངས་ནང་བཙུགས་ཏེ་ཏེ་འདི་གྲུབ་མ་ཚུགས་པར་མི་འདི་ཚུ་གིས་གནམ་མེད་ས་མེད་ད་རེས་ནངས་པ་རྒྱུན་རེ་སླབ་སོ་ཡང་ཨ་ནི་གུ་ར་ཡར་སོ་ནུག། ད་ལས་ཕར་ག་དེམ་ཅིག་སྦེ་བཙག་འཐུ་གྲུབ་སྟེ་འབད་བ་ཅིན་འཆར་གཞི་ག་ཅི་ཡོདཔ་ཨིན་ན་ཅིག་གསུང་གནང་ཟེར་ཞུ་ནི་ལགས། ལགས། ད་ཕི་རི་ཝའི་ཕའི་ཟེར་ལགས། ད་ང་བཅས་ར་སྔོན་མ་སྡེ་པའི་གི་གཞུང་དབུ་བརྙེས་མཛདཔ་ད་ལུ་ད་འདི་གྲུབ་མ་ཚུགས་ལགས། ད་ཨིན་དེ་འབད་རུང་འདི་མ་འབདཝ་འདི་མེན་ཟེར་ཞུ་ནི་སྦེ་ཨིན་ལགས། ད་དཔེ་འབད་བ་ཅིན་ང་བཅས་ར་གི་རྒེད་འོག་205ལགས། འདི་ནང་ལུ་ག་ར་ཨིན་ཊར་ནེཊ་གི་ཕའི་བར་ཨོབ་ཊིག་འདི་ག་ར་ཕི་རི་སྦེ་གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དེ་བཟུམ་སྦེ་སློབ་གྲྭ་ལགས། ཏེ་སློབ་གྲྭ་ནང་འཁོད་ནང་ལུ་སློབ་གྲྭ་ནང་ལུ་ཏེ་ག་ར་ཨིན་ཊར་ནེཊ་ལགས། ད་རེས་ནངས་པ་གློག་རིག་གི་གནས་སྟངས་དང་འཁྲིལ་ག་ར་གློག་རིག་གི་གནས་སྟངས་དང་འཁྲིལ་ཏེ་སྦེ་ཏེ་ག་ར་འདི་ནང་ལས་ལྷབ་དགོཔ་འདི་ནང་ལས་བསག་དགོཔ་འབད་ནི་དེ་གིས་ང་བཅས་ར་གི་སློབ་རིམ་ཆུང་རིམ་ལས་འགོ་བཟུང་སྟེ་ཏེ་ག་ར་ཏེ་གློག་རིག་ཀམ་པིའུ་ཊར་གྱི་ཨིན་ཊར་ནེཊ་ཕི་རི་ཝའི་ཕའི་འདི་ཏེ་ང་བཅས་ར་གི་སློབ་གྲྭ་ནང་ལུ་ཏེ་རིན་མེད་སྟོང་པ་སྦེ་གནང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་མཁྱེན་དགོཔ་འདི་ད་ང་བཅས་ར་གི་སློབ་གྲྭ་ནང་ལུ་ཨ་ལུ་འདི་སློབ་གྲྭ་གི་ཨ་ལུ་འདི་ལགས། ལགས་སོ། ལན་འདི་དེམ་ཅིག་སྦེ་བཞག་སྟེ་བཀའ་དྲིན་བསྐྱང་གནང་ལགས། དྲི་བ་འདྲི་མི་གིས་འབད་རུང་ཁས་བླངས་ནང་ཡོད་ག་མེད་ག་ཕྱིར་བཏོན་འབད་ག་མ་འབད་ག་དབྱེ་ཞིབ་གཟིགས་གནང་། དེ་ལས་ལན་གསུང་མི་གིས་འབད་རུང་རང་གི་ཁས་བླངས་འདི་རང་གིས་ཤེསཔ་ཅིག་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། གཞན་མི་གི་དྲི་བ་ཡོད་ག་ལགས། ཡོད་ག་ལགས། ལགས་ལགས། ད་ཡོདཔ་དང་མེདཔ་གི་ཁྱད་པར་གྱི་ལྟ་བ་ལུ་གཞི་བཞག་སྟེ་གིས་སྦེ་ད་ང་བཅས་ར་དབུལ་ཕོངས་ཀྱི་དཀའ་ངལ་གྱི་ཚད་གཞི་ལྟ་བ་ཅིན་ཏེ་བརྒྱ་ཆ་12.8་སྦེ་ཨ་ནེ་སྦེ་གསལ་སྟོན་འབད་དེ་འདུག། འདི་ལུ་བལྟ་སྟེ་གིས་སྦེ་འབད་བ་ཅིན་ཏེ་མེད་པའི་གི་མི་ངོམ་ཚུ་ཡང་ལེ་ཤ་ཅིག་ར་ཡོད་པའི་གི་ཏེ་ཧ་གོཝ་མས། འདི་ལུ་ཏེ་ནཱ་བུ་གིས་ཐད་ཀར་དུ་བརྒྱ་ཆ་12་ནཱ་བུ་གཞུང་སྐྱོང་ཐོབ་པ་ཅིན་བརྒྱ་ཆ་12་ལས་ག་དེ་ཚུན་ཚོད་ཏེ་མར་ཕབ་ནི་ཨིན་ན་ཡང་རྩ་མེད་ར་མེདཔ་སྦེ་ར་བཟོ་ནི་ཨིན་ན་དེ་གི་ཨ་ཙི་གསུང་གནང་ཟེར་ཞུ་ནི་སྦེ། ལགས་ལགས། ད་དངུལ་ཕོགས་ཀྱི་ནང་ལུ་འབད་བ་ཅིན་ང་བཅས་ཀྱི་འདི་ཡོད་མེད་ཀྱི་ཁྱད་པར་ནང་ལུ་ག་དེ་སྦེ་ཆགས་ཡི་ཟེར་བ་ཅིན་ལགས། ང་བཅས་ཀྱི་ད་ལྟོ་དངུལ་ཕོགས་ཀྱི་ཁྱད་པར་འདི་ལགས། ད་ཆུང་རིམ་ནང་ལུ་ལགས། ཆུང་རིམ་ནང་ལུ་འབད་བ་ཅིན་ཧ་ལམ་བརྒྱ་ཆ་འབད་བ་ཅིན་ཧ་ལམ་66དེ་ཅིག་ཏེ་ང་བཅས་ཀྱིས་ཡར་སེང་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་དཔེ་འབད་བ་ཅིན་ལགས། ད་ཨེསི་ལེ་ཝེལ་དང་ཨི་ལེ་ཝེལ་ནང་འབད་བ་ཅིན་ཧ་ལམ་བརྒྱ་ཆ་50གིས་མ་ཆད་སྦེ་ཏེ་ང་བཅས་ཀྱི་གཞུང་གིས་ད་ལྟོ་དེ་སྦེ་ཡར་སེང་འབད་གནང་ཡི་ཟེར་ཞུ་ནི་ཨིན་ལགས། དེ་འབདཝ་ད་ལུ་ཧ་ལམ་ཐོབ་རིམ་གྱི་ཁྱད་པར་ནང་ལྷོདཔ་ད་ལུ་ཧ་ལམ་ངོ་མ་སྦེ་ད་ནེཊ་པེ་གི་ནང་ལུ་ལྷོདཔ་ད་ལུ་འདི་ང་གིས་འབད་བ་ཅིན་ཧ་ལམ་ཅིག་ད་མང་ཉུང་གི་ཁྱད་པར་མངམ་འདི་མི་ཆགས་འོང་ཟེར་ར་ད་དེ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་འབྲུག་མཉམ་རུབ་ཚོགས་པ་གི་གསོ་བའི་གི་ཁ་ཐུག་ལས་བལྟ་དགོ་པ་ཅིན་ཕྱག་ལཱ་གནམ་མེད་ས་མེད་ལེགས་ཤོམ་སྦེ་མཛད་ཅི་ཟེར་བཀའ་དྲིན་བསམ་དགོཔ་འདུག་ཟེར་ཞུ་ནི། དེ་འབདཝ་ད་ཀོ་བིཌ་19ཙམ་ཅིག་གིས་ཕྱག་ལཱ་ལེགས་ཤོམ་མཛད་ཡི་ཟེརཝ་ད་ལུ་གཞན་མི་ནང་ལུ་འདི་གི་ཁེ་ཕན་འདི་ག་དེ་སྦེ་བྱུང་ཡི་ག་ཟེར། ལགས། ད་ཀོ་བིཌ་19འདི་ཏེ་འཕྲལ་མགྱོགས་ར་འདི་གདོང་ལེན་འབད་དགོ་པའི་གི་གནས་སྟངས་ཅིག་འགྱུར་ཅི་ག་ར་གིས་མཁྱེན་ས་ཨིན་ལགས། ད་འདི་གི་ནང་དོན་ནི་ལས་ལགས། ང་བཅས་ར་གི་མི་རློབས་འབད་བ་ཅིན་ད་ཧ་ལམ་བརྒྱ་ཆ་90དེ་ཅིག་ལགས། སྙིང་ཁོང་གི་ཀེན་སར་གྱི་བརྟག་དཔྱད། བྲེསཊ་ཀེན་སར་གྱི་བརྟག་དཔྱད། སར་ཝི་ཀལ་ཀེན་སར་གྱི་བརྟག་དཔྱད་འདི་ཚུ་ཏེ་ག་ར་གི་ཏེ་སྒོ་ཕྱེ་སྟེ་ཏེ་ག་ར་ལུ་ཏེ་ང་བཅས་ཀྱིས་དེ་སྦེ་ང་བཅས་ཀྱིས་བརྟག་དཔྱད་དེ་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་ཡང་ཧ་ལམ་སར་ཝི་ཀལ་ཀེན་སར་དང་དེ་བཟུམ་སྦེ་ད་ཀེན་སར་ཤེས་མི་འདི་ཚུ་ཏེ་ནད་གཞི་ནད་བལྟ་མི་འདི་ཚུ་ཧ་ལམ་ཏེ་བརྒྱ་ཆ་ང་བཅས་ཀྱིས་60དང་50གི་བར་ན་ལུ་ཏེ་ཧ་ལམ་སྔོན་འགོག་གི་ཏེ་སྨན་རིན་འདི་ཚུ་གནང་སྦེ་ཏེ་ཤུལ་ལས་ད་ག་དེམ་ཅིག་སྦེ་ད་ཕར་སོ་སོ་ད་སྨན་ཁང་སྦོམ་ནང་ལས་ཕར་འགྱོ་མ་དགོ་པའི་གི་ད་ལྟོ་ལས་ར་ང་བཅས་ཀྱིས་འདི་བཀག་ཆ་བཟུམ་སྦེ་ཏེ་མཛད་གནང་ཡི་ཟེར་ཞུ་ནི་སྦེ་ཨིན་ལགས། ཡོད་ལགས། གསུངས་པ་ཆོག་ལགས། ལགས། ཁྱོད་ཀྱི་དྲི་བ་ཡོད་པ། ད་འདི་བཟུམ་སྦེ་ལགས། ད་ཐིམ་ཕུག་གི་སྨན་ཁང་ནང་ལུ་ཡོད་མི་འདི་ང་བཅས་མར་ང་བཅས་རའི་ནཱ་དགེ་ལེགས་ཕུག་བཟུམ་ཅིག་འབད་བ་ཅིན་ད་ག་ར་ད་ཅ་ཆས་འདི་ཚུ་ལགས་ཐིམ་ཕུག་ཡོད་མི་འདི་ག་ར་ནཱ་ཡོད་ཟེར་ཞུ་ནི་སྦེ་ལགས། ད་དཔེ་འབད་བ་ཅིན་ད་སྔོན་མ་ཡར་ཨལ་ཊ་སའུནཌ་ལོ་ཨེན་ཌོ་སི་ཀོ་པི་གི་མེ་ཤིན་འདི་ཚུ་སྔོན་མ་འབད་བ་ཅིན་རྒྱལ་རིམ་ས་འདི་ནཱ་ང་བཅས་ར་གི་ལུང་ཕྱོགས་སྨན་ཁང་ནང་ལུ་རྒྱལ་ས་འདི་སྡོད་དགོ་ལགས། ཏེ་ཨིན་དེ་འབད་རུང་ཏེ་ད་རྒྱལ་ས་མ་དགོ་པར་ཏེ་ང་བཅས་ར་གི་ང་བཅས་ཀྱི་ད་གཞི་རྟེན་མཁོ་ཆས་འདི་ཚུ་ཏེ་ག་ར་ཏེ་རང་གི་སྡོད་ས་གི་ས་གོ་ནང་ལས་ར་ཏེ་ཐོབ་ཚུགས་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ལགས་སོ། འབྲུག་མཉམ་རུབ་ཚོགས་པའི་གི་ཁས་བླངས་ནང་ཅིག་ག་ཅི་འདུག་ཟེར་བ་ཅིན་ང་བཅས་ར་གི་ནཱ་དང་ངེ་གི་བར་ན་ཨིན་ལགས། ལགས། ནཱ་དང་ངེ་གི་བར་ན་གི་གོ་སྐབས་འདི་ང་ཞུ་སྦེ་སྦེ་དྲི་བ་དྲི་དགོ་ནི་མས། འབྲུག་མཉམ་རུབ་ཚོགས་པའི་གི་ཁས་བླངས་ནང་ལུ་ང་བཅས་ར་གི་རྒྱལ་ཡོངས་ཀྱི་ལས་རིམ་ཁག་ཆེ་ཏོག་ཏོ་མེད་མི་མི་སེར་ལུ་དགོས་མཁོ་མེད་མི་ཚུ་ལྟོ་གོས་ཡོད་བཞིན་ཟད་འགྲོ་མ་ཕབ་རྐྱབ་ནི་ཨིན་ཟེར་མི་ཅིག་ཏི་རུ་འདི་ལེགས་ཤོམ་སྦེ་འཛིན་སྐྱོང་འཐབ་ནི་གི་ཐབས་ཤེས་ཅིག་ཨིན་པས་ཟེར། དེ་འབདཝ་ད་ལས་རིམ་ག་བཟུམ་ལྟོ་གོས་ནི་ཨིན་ན། ལས་རིམ་ག་ཅི་འདི་ང་བཅས་མི་སེར་ལུ་དགོས་མཁོ་མ་ཆེཝ་ད་ལྟོ་ཡོདཔ་ཨིན་ན་ཅིག་ཧིང་སངས་ས་སྦེ་བཀོད་བཀོདཔ་མིན་འདུག་ཟེར། དེ་ཅིག་ནཱ་གིས་ཁུངས་སྐྱེལ་གནང་ཟེར་ལགས། ལགས། ད་འདི་ག་ར་གིས་ད་མ་པ་མཁྱེན་ཡང་མཁྱེན་ལགས། ཏེ་ང་བཅས་ར་གི་ད་ལྟོ་གསར་འགྱུར་ཟེར་ལགས། གཞི་འགྱུར་ཊེ་རནསི་ཕོར་མེ་ཤཱན་ཟེར། ད་འགན་ཁུར་འདི་གཉིས་སྦེ། ད་འགན་ཁུར་འདི་གཅིག་སྦེ། དེ་འབདཝ་ད་ལུ་འགན་ཁུར་འབག་མི་འདི་ཧ་ལམ་མི་གསུམ་གསུམ་བཞི་བཞི་གིས་ཏེ་དེ་སྦེ་འབག་ས་ར་དེ་སྦེ་ཤེས་ནུག་ཟེར་ཞུ་ནི་སྦེ་ལགས། ཏེ་ཨ་ནི་ནང་ལུ་གཙོ་བོ་འདི་ར་ད་ང་བཅས་ར་གི་ད་མི་གི་ལྕོགས་གྲུབ་འདི་ཏེ་ཡར་འཕེལ་བཏང་ནི་གི་དོན་ལས་ཏེ་ང་བཅས་ཀྱིས་འདི་ནང་ལུ་ཏེ་ག་ར་བསགས་ཏེ་གིས་སྦེ་ད་ག་ར་འདི་ཚུ་ཏེ་ལྕོགས་གྲུབ་ཅན་དང་འཇོན་ཐང་ཅན་འདི་བཟོ་ནི་གི་དོན་ལས་ལགས། ཏེ་འདི་ནང་ལུ་ང་བཅས་ཀྱིས་ཧེ་མ་མི་ལྔ་ལྔ་འབད་མི་གི་ཕྱག་ཞུ་མི་འདི་ད་ལྟོ་མི་རེ་རེ་གཉིས་གཉིས་སྦེ་ཨ་ནི་སྦེ་བསགས་ཏེ་ད་ཨ་ནི་འབདཝ་ལས་བརྟེན་ཏེ་ད་ལྟོ་ནཱ་འགྲེལ་འཛིན་པ་གིས་ཏེ་གསུང་མི་འདི་ལུ་ཏེ་ལན་འདི་ད་འདི་གིས་ང་བཅས་ཀྱི་ད་ལྟོ་ཊེན་སི་ཕོར་མེ་ཤཱན་གྱི་ཞོར་ལས་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། མི་སྟོབས་མར་ཕབ་རྐྱབ་ནི་གི་འཆར་གཞི་ཅིག་ཨིན་པས། བཀའ་དྲིན་ཆེ་ཟེར་ལགས། འདས་པའི་གི་གཞུང་རིམ་ཐེངས་གསུམ་གྱི་སྐབས་ཀྱི་དཔལ་འབྱོར་གྱི་འཕར་རྩིས་ཚུ་བལྟ་འབད་བ་ཅིན་ད་རེས་འཆར་གཞི་12པའི་གི་མཇུག་བསྡུཝ་ད་ལུ་དཔལ་འབྱོར་གྱི་མཁས་མཆོག་ཚུ་གིས་ང་བཅས་རའི་གི་རྒྱལ་ཁབ་ཀྱི་དཔལ་འབྱོར་གྱི་འཕར་རྩིས་འདི་ཧེ་མ་དང་ཕྱད་པ་ཅིན་ལེ་ཤ་འབག་པའི་གི་སྙན་ཞུ་ང་སྙན་ཞུ་ནང་མི་ཞུ་ལགས། ཨིནམ་ད་ལུ་བུ་ལོན་འདི་ཡར་སེང་འགྱོ་སྟེ་གིས་སྦེ་ཡོད་ཟེར། འདས་པའི་གི་སྐབས་ལུ་འབྲུག་མཉམ་རུབ་ཚོགས་པ་འདི་གཞུང་སྐྱོང་མི་ཨིན་ལགས། བུ་ལོན་ཡར་སེང་ཡར་སོང་མ་རྩ་གཞི་བཙུགས་འབད་ནི་ལེ་ཤ་ཐོབ་ནུག། དཔལ་འབྱོར་གྱི་འཕར་རྩིས་མར་ཕབ་འགྱོ་མི་འདི་ཁུངས་ག་ཅི་ཨིན་ན་ཅིག། ལགས། ད་ང་བཅས་ཀྱི་ད་རྒྱལ་ཡོངས་ཐོན་སྐྱེད་འོང་འབབ་ཀྱི་ཏེ་རྩིས་ཁྲ་ནང་ལུ་གཟིགས་པ་ཅིན་ལགས། ད་མང་ཤོས་ཅིག་ར་ད་བདེན་ལགས། ཐུགས་བདེན་ལགས། སྤྱི་ལོ་2019ནང་ལུ་2019ནང་ལུ་ད་ནེ་གེ་ཊིབ་ཊེན་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་འབད་རུང་ཡང་ད་ལྟོ་2022ཀྱི་ཏེ་ང་བཅས་ཀྱི་རྩིས་ཞིབ་བལྟ་བ་ཅིན་བརྒྱ་ཆ་5.21ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་གི་གོརོསི་ཌོ་མེསི་ཊིག་པོརོ་ཌག་འདི་ལགས། ལགས། ལགས་སོ། བཀའ་དྲིན་ཆེ་ལགས། དུས་ཚོད་ཁར་གསུང་གནང་མི་ལུ། ད་རིམ་པ་ལྔ་པ་འདི་ཨིནམ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ལུ་སྐར་མ་4གི་གསལ་བཤད་གནང་ནི་གི་གོ་སྐབས་འདི་ཕུལ་དོ་ལགས། ལགས་སོ། བཀའ་དྲིན་ཆེ་ལགས། ག་ནི་བ་གལ་ཆེ་བའི་གི་ བཅས་ར་རྒྱལ་རབས་ཅན་གྱི་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུ་གི་བཙག་འཐུ་གི་ད་རེས་ཀྱི་བཟུམ་ཅིག་འགོ་འདྲེན་འཐབ་གནང་མི་ལས་རིམ་ནང་ལུ་བྱོན་གནང་མི་བཙག་འཐུ་འགོ་འདྲེན་སྤྱི་ཁྱབ་ཀྱིས་གཙོས་པའི་བཙག་འཐུ་གི་ཆ་རྐྱེན་གནང་མི་འགོ་དཔོན་འདི་ཚུ་དང་གཞན་མི་འགོ་དཔོན་འདི་ཚུ་ག་ར་ལུ་ད་སྐུ་གཟུགས་བཟང་པོ་དང་བཅས་པའི་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ཨ་ནི་དང་འདྲཝ་སྦེ་ང་བཅས་ར་རྒྱང་མཐོང་བཞུགས་ཡོད་མི་དང་རྒྱང་བསྒྲགས་གསན་གནང་མི་ཕྱིའི་རྒྱལ་ཁབ་ནང་བཞུགས་མི་འབྲུག་མི་ཡོངས་ལུ་ལྷག་པར་དུ་ང་བཅས་ར་ནཱ་གསར་སྤང་རྫོང་ཁག་དགེ་ལེགས་ཕུག་འདེམས་ཁོངས་ཀྱི་མི་སེར་ཆེ་འབྲིང་ཆུང་གསུམ་ཡོངས་ལུ་ཡང་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ང་བཅས་ར་མི་སེར་དམངས་གཙོ་ཚོགས་པའི་གི་ལྟ་བ་གི་སྐོར་ལས་ཞུ་དགོ་པ་ཅིན་སྔར་ལས་དྲག་པའི་འབྲུག་ཡུལ། དམངས་གཙོ་ཚོགས་པའི་དམ་བཅའ་ཟེར་ང་བཅས་ར་རྒྱལ་ཁབ་འདི་ཞི་བདེ་གི་ཁ་ཐུག་ལས་བལྟ་དགོ་རུང་ད་དགའ་སྐྱིད་ཀྱི་ཁ་ཐུག་ལས་བལྟ་དགོ་རུང་དཔལ་འབྱོར་གྱི་ཁ་ཐུག་ལས་བལྟ་དགོ་རུང་ཡར་རྒྱས་གོང་འཕེལ་འགྱོ་སྟེ་ཡོད་རུང་དེ་བ་དྲག་སྦེ་སྔར་བ་ལྷག་སྦེ་བཟོ་ཐབས་ལུ་ང་བཅས་ཀྱིས་དམིགས་གཏད་བསྐྱེད་དེ་གིས་སྦེ་ད་ཁས་བླངས་དམ་བཅའ་ཕུལ་དོ་ཟེར་ཞུ་ནི་ལགས། ཁས་བླངས་བཤད་སྒྲ་ཡང་ང་བཅས་ར་གི་བརྗོད་དོན་འདི་ཚར་གཞི་13། ང་བཅས་ཁས་བླངས་13ཟེར་ཨ་ནི་སྦེ་བཞག་སྟེ་ཡོད་ལགས། ཚར་གཞི་13ད་ལྟ་བགྲངས་ཏེ་གིས་སྦེ་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁས་བླངས་བཤད་སྒྲ་འདི་ཚུ་མི་སེར་དང་བསྟུན་གྲོས་འབད་དེ་གིས་སྦེ་སྤྱི་རུབ་ཀྱི་ཐོག་ལས་སྦེ་ཁོང་ར་གི་དགོངས་བཞེད་ལས་ཤར་བའི་གི་ཁས་བླངས་འདི་ཚུ་དཀའ་ངལ་འདི་ཚུ་གདོང་ལེན་འདི་ཚུ་ག་ར་ང་བཅས་བསྡུ་སྟེ་གིས་སྦེ་ཁས་བླངས་བཤད་སྒྲ་སྦེ་བཞག་སྟེ་ཡོད་ཟེར་ཞུ་ནི། ཁས་བླངས་བཤད་སྒྲ་ཟེར་རུང་ཚར་གཞི་བརྩམ་ནི་ཟེར་རུང་དང་པ་འདི་ང་བཅས་ཀྱིས་ཧ་གོ་དགོཔ་ཁག་ཆེཝ་འདི་ད་རེས་ཀྱི་གནས་སྟངས་ཧ་གོ་དགོཔ་འདུག། མི་སེར་གྱི་སྐྱིད་སྡུག་དཀའ་ངལ་གདོང་ལེན་འདི་ཚུ་ལེགས་ཤོམ་སྦེ་ཧ་གོ་དགོཔ་འདུག་ཟེར་ཞུ་ནི། ད་ང་བཅས་ར་ཨ་ནི་སྦེ་མཇལ་བལྟཝ་ད་ལུ་ད་རེས་གདོང་ལེན་ལེ་ཤ་འདུག་ལགས། དཔལ་འབྱོར་གྱི་གདོང་ལེན་འདུག། ཡར་དྲག་གཏང་དགོཔ་འདུག། སོ་ནམ་གྱི་བཙན་ཤུགས་བསྐྱེད་དགོཔ་འདུག། ན་གཞོན་འདི་ཚུ་ལུ་གཡོག་གི་གོ་སྐབས་གནང་དགོཔ་འདུག། ལྟ་བཤལ་གྱི་གོ་སྐབས་སྦོམ་སྟོན་དགོཔ་འདུག། ད་ང་བཅས་རྒས་ཤོས་འདི་ཚུ་ལུ་ཡང་དྭངས་ཤིང་ཐོབ་དགོཔ་འདུག། གསོ་བ་དང་གསལ་རིག་གི་སྤུས་ཚད་དང་ལྡན་པའི་གི་ཞབས་ཏོག་ཞུ་དགོཔ་འདུག། དེ་ལས་བཟོ་གྲྭ་འཕྲུལ་ཁང་འདི་ཚུ་ཡར་རྒྱས་གཏང་དགོཔ་འདུག། ཁག་ཆེ་ཤོས་ཅིག་འདི་ད་རུང་སྒེར་སྡེ་ལུ་Ease of Business ཟེར་སླབ་ཨིན་པས། ཨིང་སྐད་ནང་འབད་བ་ཅིན་ཨ་ནི་སྒེར་སྡེ་འདི་ཚུ་ལུ་ག་དེ་དྲག་དྲག་ང་བཅས་ཀྱིས་རྒྱབ་སྐྱོར་ཕུལ་དགོཔ་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་ང་བཅས་ར་ཁས་བླངས་གསལ་བསྒྲགས་ནང་ལུ་འདི་ཚུ་བཞག་སྟེ་ཡོད། འདི་ཚུ་སྒྲུབ་ཐབས་ལུ་ང་བཅས་ར་འབད་བ་ཅིན་ཁས་བླངས་ཙམ་ཅིག་མེན་པར་མི་སེར་དམངས་གཙོ་ཚོགས་པ་ལུ་གོ་སྐབས་ཅིག་གནང་ཐབས་ཡོད་པ་ཅིན་དམ་བཅའ་སྦེ་ར་ཕུལ་དོ་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་གིས་ཧེ་མ་ཡང་ཁོ་ར་གིས་གཞུང་སྐྱོང་པའི་སྐབས་ལུ་མ་པ་ལས་ར་ཁས་བླངས་གསལ་བསྒྲགས་ལུ་ཡོད་མི་ག་ར་སྒྲུབ་ཚར་ནུག། ཏེ་ཁས་བླངས་གསལ་བསྒྲགས་ནང་མེད་མི་འདི་ཚུ་ཚར་གཞི་འདི་ལེ་ཤ་ཅིག་ར་སྒྲུབ་ཚར་ནུག་ཟེར་ཞུ་ནི། ཏེ་མི་སེར་དམངས་གཙོ་ཚོགས་པ་འབད་བ་ཅིན་ཞལ་གྱིས་གསུང་མི་འདི་གྲུབ་འབྲས་སྟོན་མི་ཅིག་ཨིན། ད་འབད་ནི་ཟེར་མི་འདི་མ་པ་ལས་ར་འབད་མི་ཅིག་འབད་ནི་འདི་མི་སེར་དམངས་གཙོ་ཚོགས་པ་ལུ་ད་གནང་ཐབས་ཅིག་ཡོད་པ་ཅིན་རྒྱབ་སྐྱོར་ཅིག་གནང་ཐབས་ཡོད་པ་ཅིན་ད་རིས་ང་གིས་ཞུ་མི་ཁས་བླངས་གསལ་བསྒྲགས་འདི་ཚུ་ག་ར་སྒྲུབ་ཚུགས་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ལགས་སོ། དྲི་བ་ཡོད་ག་ལགས། དྲི་བ། ལགས། ལགས། ང་ཞུ་གེ་ལགས། ང་བཅས་ར་གི་ད་མི་སེར་དམངས་གཙོ་ཚོགས་པ་གི་ད་འདེམས་ངོ་གི་ད་ལྟོ་དེ་སྦེ་ནཱ་ལུ་ཞུ་དོ་ཨིན་པས་ལགས། ད་དཔལ་འབྱོར་གྱི་གོང་འཕེལ་འདི་ད་དྲག་སྦེ་བཟོ་བ་ཅིན་ལགས། སྔར་ལས་དྲག་པའི་འབྲུག་རྒྱལ་ཟེར་འདི་ནང་ལུ་ལྟ་བ་དང་གཞི་འདི་ལུ་ཤར་ཏེ་ཨིན་པས་ལགས། གཞི་འདི་ནང་ལུ་ཤར་ཏེ་ཨིན་པས་ཟེར་ཞུ་ནི་ཨིན་ལགས། ད་འདི་ནང་ལུ་ད་ང་བཅས་ར་གི་རྒྱལ་ཁབ་འདི་གི་ད་དཔལ་འབྱོར་འདི་ཚུ་ཏེ་ཡར་འཕར་བཏང་པ་ཅིན་ད་བུ་ལོན་འདི་ཏེ་མར་རྒྱ་གར་གཞུང་ནང་ལས་འབད་རུང་གཞན་མི་ནང་ལས་ཞུ་ལེན་དགོ་པས་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་ནཱ་སྒེར་སྡེ་གི་མི་རྣམས་གོང་འཕེལ་བཏང་ནི་ཟེར་མི་གི་འདི་ནང་ལུ་གནས་སྐབས་དང་ཐབས་ཤེས་གསརཔ་ག་ཅི་ཡོདཔ་ཨིན་ན་ད་ཨ་ནི་ཅིག་གསུང་ཚུགས་པ་ཅིན་ཟེར་ལགས། དཔལ་འབྱོར་གོང་འཕེལ་བཏང་ནི་གི་དོན་ལུ་ཐབས་ཤེས་གནས་སྐབས་ལེ་ཤ་འདུག་ལགས། འདི་ལུ་ཨིན་ཅི་མིན་ཅི་མ་དངུལ་ར་དགོ་ག་ཟེར་ཐབས་དང་གནས་སྐབས་རིག་པ་སྟོན་ནི་གི་སྦེ་འབད་ཐབས་ལེ་ཤ་འདུག་ཟེར་ཞུ་ནི། གཅིག་འདི་ང་བཅས་ནཱ་མི་སྡེ་གོང་འཕེལ་བཏང་ནི་ཟེར་རུང་ད་རྒྱལ་ཡོངས་ཀྱི་གནས་ཚད་ནང་ལུ་གོང་འཕེལ་བཏང་ནི་ཟེར་རུང་ལྟ་བཤལ་ཨིན་པས་ཟེར་ཞུ་ནི། དེ་ལས་གློག་མེ་ལས་འགུལ་འདི་ཚུ་ལེ་ཤ་འདུག། གློག་མེ་ལས་འགུལ་འདི་ཚུ་ནང་ལུ་ང་བཅས་བུ་ལོན་ལེན་ཏེ་ར་འབད་རུང་ཁྱད་མིན་འདུག་ཞུ་ནི། འདི་གིས་ར་ལོག་བཏབ་ཚུགས་པས་ཞུ་ནི། ད་ང་བཅས་སྟབས་མ་བདེཝ་སྦོམ་ཤོས་འདི་ར་གློག་མེ་མེད་པའི་གི་གློག་མེ་དང་འབྲེལ་བ་མེད་པའི་གི་བུ་ལོན་འདི་ལེན་པ་ཅིན་སྟབས་མ་བདེཝ་འབྱུང་ཟེར་ཞུ་ནི་ལགས་སོ། སྔར་ལས་དྲག་པའི་གི་འབྲུག་ཡུལ་བཟོ་ནི་གི་ཁས་བླངས་འདུག། ཏེ་ད་ང་བཅས་རྒྱལ་ཁབ་ནང་ལུ་སྟབས་མ་བདེཝ་ལེ་ཤ་ཅིག་ར་ཏེ་ངན་ལྷད་ལས་སྦེ་ཐོན་མི་གི་ཨ་ནི་སྟབས་མ་བདེཝ་ལེ་ཤ་ཐོན་དེས་ཟེར་ཞུ་ནི། འདི་མི་སེར་དམངས་གཙོ་ཚོགས་པ་འདི་རྒྱལ་ཁབ་ཐོབ་སྟེ་སྦེ་གཞུང་སྐྱོང་ནི་གི་གོ་སྐབས་ཐོབ་སྟེ་འབད་བ་ཅིན་འདི་གི་གདོང་ལེན་འབད་ནི་གི་དོན་ལས་ག་ཅི་གསུང་གྲོས་མཛད་པ་ཅིག་གསུང་ཚུགས་པ་ཅིན་བཀའ་དྲིན་ཆེ་ཞུ་ནི་ལགས། ངན་ལྷད་ཀྱི་གདོང་ལེན་ག་ཅི་མཛད་ནི་ཨིན་ན་ཟེར་མས་ལགས། གཞུང་ཐོབ་པ་ཅིན། མི་སེར་དམངས་གཙོ་གི་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་འདི་ཡང་རིག་པ་དང་གནས་སྐབས་བསྟུན་ཏེ་གིས་སྦེ་གནམ་མེད་ས་མེད་ཁྱད་ཆོས་འདི་ཚུ་ཕྱི་ཁ་ལས་ཞུ་ནཱ་བྱོན་སྦེ་ད་མཇལ་དགོ་པའི་ཕྱག་ལཱ་མེན་མས་ལགས། ང་བཅས་ར་གཙོ་བོ་ར་ང་བཅས་ར་གི་ང་བཅས་ར་མནོ་བསམ་འདི་ལེགས་ཤོམ་བཏང་སྟེ་གིས་སྦེ་སེམས་དང་མནོ་བསམ་འདི་ལེགས་ཤོམ་བཏང་རང་གི་རྒྱལ་ཁབ་ལུ་ཕྱག་ཞུ་ནི་གི་དོན་ལུ་ཏེ་ལེགས་ཤོམ་སྦེ་ཕྱག་ཞུ་སྟེ་གིས་སྦེ་འབད་བ་ཅིན་ངན་ལྷད་ཟེར་མི་འདི་རྩ་མེད་བཏང་ཚུགས་ག་ཟེར་བ་ཅིན་ང་གིས་ཞུ་ནི་མེད། མར་ཕབ་ཚུགས་ཟེར་ར་ཞུ་ནི། ལགས་སོ། གཞན་མི་དགོ་ག། ཧེ་མ་ཕར། ལགས་སོ། ང་བཅས་ར་དཔལ་འབྱོར་ཡར་ཐོན་སྐྱེད་འདི་གོང་འཕེལ་གཏང་དགོ་པ་ཅིན་ཏེ་བུ་ལོན་དང་སྐྱིན་འགྲུལ་འདི་ལེན་དགོཔ་འདི་སྐྱིན་འགྲུལ་དང་གནང་སྦྱིན་མ་དངུལ་འདི་ལེན་དགོ་པའི་གི་འདི་གནམ་མེད་ས་མེད་ཁག་ཆེ་བས། ཏེ་ད་རེས་མ་པ་ང་ར་གིས་ལོ་ངོ་15་གི་རིང་ལུ་ཨ་ནེ་སྦེ་བལྟཝ་ད་ལུ་ཏེ་དམངས་གཙོ་ཚོགས་པ་གི་གཞུང་དང་པ་ལུ་བཙག་འཐུ་གཉིས་པའི་གི་སྐབས་ལུ་བུ་ལོན་གྱི་ལོ་རྒྱུས་ཚུ་ལེ་ཤ་ཅིག་ར་ཐོན་ཡི་ཟེར་ཞུ་ནི་ཨིན། ད་ད་རེས་ཀྱི་ནངས་པ་བུ་ལོན་གྱི་ལོ་རྒྱུས་ཚུ་ལེ་ཤ་ར་ཅིག་ར་གསུངམ་མས་ཟེར་ཞུ་ནི་ཨིན། ད་རེས་ཀྱི་གཞུང་གི་ཏེ་བུ་ལོན་བཟོ་བཟོ་གི་སྐོར་ལས། དམངས་གཙོ་ད་ཅི་ནཱ་དམངས་གཙོ་ཚོགས་པ་གིས་ག་ཅི་གསུངམ་སྨོ་ཟེར་བ་ཅིན་ང་བཅས་སྐབས་ལུ་བུ་ལོན་ཐེར་འབུམ་གསུམ་དེ་ཅིག་མར་ཕབ་སྟེ་ཡི་ཟེར་གསུངམ་མས། ང་བཅས་ཀྱིས་ཞིབ་འཚོལ་འབད་བལྟཝ་ད་ལུ་བུ་ལོན་འདི་ཁོང་གིས་བུ་ལོན་ལེན་མི་འདི་ཁོང་གིས་ཨ་ནེ་སྦེ་བསུབ་བསུབ་མེན་པས་ཟེར་ཞུ་ནི་ཨིན། དྲི་བ་ལགས། དྲི་བ། ཨོ་ལགས། དྲི་བ། ཨ་ནི་དྲི་བ་དགོངས་དོ་ལགས། ཏེ་ཨ་ནེ་སྦེ་བསུབ་བསུབ་མེན་པས། འདི་བགོ་བཤའ་གི་ཤེརསི་མེ་ཅུར་འགྱོ་སྟེ་གིས་སྦེ་རང་བཞིན་གྱིས་ཕར་བསུབ་འགྱོ་འགྱོཝ་གི་ཨིན་མས། ཨ་ནི་འབདཝ་ད་ལུ་ཏེ་ནཱ་གི་བུ་ལོན་འདི་ང་བཅས་ཁ་ཐུག་ལས་མར་ཕབ་ད་ཡི་ཟེར་བའི་གི་ཏེ་ཨ་ཙི་ཅིག་ལེགས་ཤོམ་སྦེ་ར་ཏེ་གོ་བ་སྤྲོད་དེ་གིས་གནང་དགོ་པས་ཟེར་ཞུ་ནི་ཨིན། བུ་ལོན་གྱི་ལོ་རྒྱུས་ཐོནམ་ད་ལུ་བུ་ལོན་ཁག་གཉིས་སྦེ་འདུག་ཞུ་ནི་ལགས། ད་ཅི་གོང་ལས་ང་གིས་ཞུ་ཡི། གཅིག་གློག་མེ་ལས་འགུལ་དང་འབྲེལ་བའི་གི་བུ་ལོན། གཉིས་པ་ཟེརཝ་ད་ལུ་གློག་མེ་དང་འབྲེལ་བ་མེད་པའི་གི་བུ་ལོན་ཟེར། མི་སེར་དམངས་གཙོ་ཚོགས་པ་གི་སྐབས་ལུ་མར་ཕབ་བཏང་ཡི་ཟེར་མི་འདི་གློག་མེ་དང་འབྲེལ་བ་མེད་པའི་གི་བུ་ལོན་ཨིན་པས་ཟེར་ཞུ་ནི། གློག་མེ་དང་འབྲེལ་བ་ཡོད་པའི་བུ་ལོན་འདི་ཡར་ར་ཡར་སེང་ཡར་སོང་འདུག་ཟེར་ཞུ་ནི། དེ་འབདཝ་ད་ལུ་གློག་མེ་དང་འབྲེལ་བ་མེད་པའི་གི་བུ་ལོན་འབད་བ་ཅིན་ང་བཅས་ལོག་སྤྲོད་ཚུགས་པའི་གི་དུམ་གྲ་ཅིག་སྟབས་མ་བདེཝ་ཡོད་མི་འདི་ཏེ་ད་མར་ཕབ་ཡར་སོང་འདུག་ཟེར་མི་འདི་ར་ཐེར་འབུམ་གསུམ་མེན་མས་ལགས། ཅིག་རྐྱབ་བལྟཝ་ད་ལུ་ཧེ་མ་ཐེར་འབུམ་51་ཡོད་མི་འདི་ནང་ལས་མར་ཕབ་བཏང་སྟེ་གིས་སྦེ་ཐེར་འབུམ་38་གུ་མར་ཕབ་བཏང་ནུག་ཟེར་ཞུ་ནི་ལགས། ལགས་སོ། ད་མི་སེར་དམངས་གཙོ་ཚོགས་པ་ལུ་ད་མདང་ཞག་དགོན་སྡེ་ལྟ་སྐོར་འགྱོ་བའི་ནམ་དུས་ལུ་ང་གིས་གོ་དོ་བཟུམ་ཅིག་འབད་བ་ཅིན་ད་རྒེད་འོག་རེ་རེ་ལུ་ད་སྣུམ་འཁོར་ཐེབས་རེ་རེ་ཧའི་ལགསི་རེ་རེ་བྱིན་ནི་ཟེར་གོ་ཡི་ལགས། ད་རིས་འབདཝ་ད་ལུ་ད་ནཱ་བུ་གི་ཁས་བླངས་གསལ་བསྒྲགས་ནང་ལུ་དེ་སྦེ་ར་ཚུད་དེ་ཡོད་ག་ཟེར་ད་མི་མང་ལུ་གསལ་ཏེ་ཞུ་གནང་ཟེར་ཞུ་ནི་ཨིན་ལགས། ངོ་མ་ཁྲིད་ང་གིས་ལེགས་ཤོམ་སྦེ་ཧ་མ་གོ་སོང་། ཤུལ་དུ་སུ་ཅིག་སྦེ། ད་མདང་ཞག་དགོན་སྡེ་ལྟ་སྐོར་ཕེ་མི་ལི་ཟེ་ཤཱན་ཊུར་གྱི་ཊའིམ་ནང་ལུ་ལགས། ད་དམངས་གཙོ་ཚོགས་པ་གིས་ད་ང་བཅས་ར་རྒེད་འོག་205་ལུ་ད་ཨི་སུ་ཛུ་ཧའི་ལགསི་རེ་རེ་བྱིན་ནི་གི་ད་ལོ་རྒྱུས་འདི་དར་ཁྱབ་འགྱོ་ནུག་ཟེར་ཞུ་ནི་སྦེ་ཨིན་ལགས། ད་ད་རིས་འབདཝ་ད་ལུ་ནཱ་བུ་གི་ད་ཁས་བླངས་གསལ་བསྒྲགས་ནང་ལུ་འདི་ཚུད་དེ་ཡོད་ག་ཟེར་ཞུ་ནི་སྦེ་ཨིན་ལགས། ཨི་སུ་ཛུ་ཧའི་ལགསི་གནང་ནི་ཟེར་མི་འདི་ང་གིས་འདི་མ་གོ་ཟེར་ཞུ་ནི། ད་རེས་ཁས་བླངས་གསལ་བསྒྲགས་ནང་ཡང་ད་བཞག་སྟེ་མེད་ཟེར་ཞུ་ནི། ལགས་སོ། ཁས་བླངས་གསལ་བསྒྲགས་ནང་ཡང་མེད། གནང་ཡང་མ་གནང་ནི་ཨིན་པ་ཅིན་མདང་ཞག་སླབ་མི་འདི་མེན་ཟེར་གྱི་ལོ་རྒྱུས་ཨིན་ན་ལགས། ལགས་སོ་ལགས། ལགས་སོ། དེ་འབད་བ་ཅིན་གོ་སྐབས་འདི་ང་ར་གིས་ཞུ་ཤེས་གེ་ལགས། ད་མི་སེར་དམངས་གཙོ་ཚོགས་པའི་གི་ཁས་བླངས་ཚུ་གི་གྲལ་ཁ་ལས་གཅིག་འདི་ལཱ་གཡོག་10000་དེ་ཅིག་བཟོ་ཚུགས་པའི་གི་དམིགས་གཏད་བསྐྱེདཔ་ཨིན་པས་ཟེར་ཞུ་ནི་ལགས། ལཱ་གཡོག་2000་དེ་ཅིག་གི་གོ་སྐབས་འདི་ག་ཅི་ནང་བཟོ་ནི་སྨོ་ཟེར་བ་ཅིན་འཕྲུལ་རིག་གི་ཐོག་ལས་སྦེ་ བཟོ་ཚུགས་པའི་གི་དམིགས་གཏད་བསྐྱེདཔ་ཨིན་པས། ཨིནམ་ད་ལུ་ང་བཅས་ར་གི་རྒྱལ་ཁབ་ནང་འཕྲུལ་རིག་ནང་ལུ་མ་རྩ་དེམ་ཅིག་བཙུགས་ཚུགས་པའི་གི་འོས་འབབ་ཡོད་ག་ཟེར་མི་ཅིག། གཅིག་འཕྲུལ་རིག་ལས་བརྟེན་ཏེ་གིས་སྦེ་གོ་སྐབས་དེ་གིས་དེ་སྦེ་བཟོ་དགོ་པ་ཅིན་མི་སྟོབས་ཀྱི་ཁྱད་རིག་ཉམས་མྱོང་ལྕོགས་གྲུབ་འཇོན་ཐང་ག་ཅི་ཚང་དགོ་པས་པ་ལགས། དེ་ཚུ་ང་བཅས་ར་གི་རྒྱལ་ཁབ་ནང་ད་ལྟོ་མིན་འདུག། ནམ་དེ་ཅིག་ཁར་གནང་ཚུགས་པའི་གི་ཕོ་ཚོད་བསྐྱེད་དེ་གིས་སྦེ་ཁས་བླངས་གནངམ་སྨོ་ཟེར་མི་ཅིག་ལགས། ལགས་སོ་ལགས། འཕྲུལ་རིག་གི་ཐད་ཁར་ཡོདཔ་ད་ལུ་ད་རེས་ནངས་པ་ཕྱག་ལཱ་ག་ཅི་ར་མཛད་རུང་འཕྲུལ་རིག་གུ་ར་གནང་དགོ་པས་ཟེར་ཞུ་ནི། དུས་ར་ཨ་ནི་བཟུམ་ཅིག་ཡར་སོ་ཟེར་ཞུ་ནི། ཏེ་ལཱ་གཡོག་གི་གོ་སྐབས་གནང་ནི་ཟེརཝ་ད་ལུ་ལོ་ངོ་ལྔ་གི་ནང་འཁོད་ནང་ལུ་2000ལུ་ལཱ་གཡོག་གི་གོ་སྐབས་འདི་གནང་ནི་ཟེར་མི་འདི་ད་རིས་ལས་ར་འགོ་བཟུང་སྟེ་གིས་སྦེ་མཐོ་རིམ་སློབ་གྲྭ་འདི་ཚུ་འདུག། མཐོ་རིམ་སློབ་གྲྭ་འདི་ཚུ་ནང་ཨ་ལུ་འདི་ཚུ་ལུ་ཤེས་རིག་གི་ཐོག་ལས་སྦེ་སྦྱོང་བརྡར་གནང་། འདི་གུ་ད་སོ་སོ་སྦེ་ར་ད་སྦྱོང་བརྡར་གནང་མི་གཙུག་སྡེ་འདི་ཚུ་འདུག། འདི་ཚུ་ནང་ལུ་གནང་སྦེ་སྦེ་ཏེ་2000འདི་འཇམ་ཏོང་ཏོ་སྦེ་ར་ལོ་ངོ་ལྔ་གི་ནང་འཁོད་ནང་ལུ་ཕུལ་ཚུགས། མི་སྟོབས་ཀྱི་ཁྱད་རིག་ཡོད་ག་ཟེར་ཨིན་ལགས་དྲི་བ་འདི། མི་སྟོབས་ཀྱི་ཁྱད་རིག་ལཱ་གཡོག་དེ་སྦེ་བཟོ་དགོ་པ་ཅིན་མི་སྟོབས་སྒྲིང་སྒྲིང་དགོ་པས། མི་སྟོབས་ཀྱི་ཁྱད་རིག་འབད་བ་ཅིན་ང་བཅས་ཀྱིས་ཁོང་ལུ་སྟོན་དགོ་ལགས། གཙུག་སྡེ་ལེ་ཤ་འདུག་ཟེར་མི་སྒེར་གྱི་འདུག་གཞུང་གི་འདུག། ཨ་ནཱ་སྦྱོང་བརྡར་འདི་ཚུ་སྤྲོད་སྦེ་སྦེ་ཁྱད་རིག་འདི་ང་བཅས་ཀྱིས་སྟོན་དགོ་ཟེར་ཞུ་ནི། ལགས། མ་རྩ་གཞི་བཙུགས་འདི་ག་དེ་སྦེ་མཛད་ནི་ཨིན་ན་ཟེར་ལགས་འདི་ནང་། མ་རྩ་གཞི་བཙུགས་འདི་ད་ང་བཅས་ར་གིས་རང་ལུ་མེད་པ་ཅིན་རོགས་ལུ་རོགས་ལས་ཆོག་གོ་ཟེར་མི་སླབ་དོ་བཟུམ། ཏེ་ག་དེ་སྦེ་རུང་གོ་སྐབས་ཅིག་ཐོབ་པ་ཅིན་མ་རྩ་གཞི་བཙུགས་འབད་ནི་ལུ་ཏེ་མ་དངུལ་ལེན་ནི་ལུ་ཟེར་མི་འདི་ད་མ་འདོམས་རྩ་ལས་ར་མི་ཐོན་ཟེར་ཞུ་ནི། བུ་ལོན་ལེན་ཏེ་གིས་སྦེ་ཏེ་མ་རྩ་གཞི་བཙུགས་འབད་བཏུབ་པས་ཟེར། དེ་འབདཝ་ད་གཞི་བཙུགས་འབད་ཐངས་ཅིག་དགོ་པས་པ་ལགས། ཨ་ནི་སྦེ་འབད་ནི་འདི་གིས་ཨ་ནི་སྦེ་འགྲུབ་ནི་ཟེར་མི་ཅིག་ག་དེ་སྦེ་འབད་ནི་སྨོ་ཟེར། མེན་འདི་གཙུག་སྡེ་འདི་ཚུ་ང་ད་ཅི་ཞུ་དོ་བཟུམ་ར་ཨིན་ལགས། ད་ང་བཅས་ཀྱིས་འགོ་བཙུགས་དགོ་པས། སྦྱོང་བརྡར་གནང་དགོ་པས། གཙུག་སྡེ་འདི་ཚུ་གཞི་བཙུགས་གནང་དགོ་པས་ཟེར་ང་ད་ཅི་ཞུ་མི་འདི་ཨ་ནི། ལགས་སོ། བཀའ་དྲིན་ཆེ་ལགས། ད་ད་ལྟོ་ང་བཅས་རིམ་པ་དང་པ་ནང་ཨིནམ་འདྲཝ་ཅིག་འབད་བ་ཅིན་འདེམས་ངོ་ལྔ་གི་གོ་སྐབས་ཚུ་ག་ར་མ་ཚང་ཚངམ་སྦེ་ཕུལ། ནཱ་གིས་མ་བཏུབ་བཏུབ་སྦེ་བཅའ་མར་གཏོགས་གནང་ཡི། བཀའ་དྲིན་ཆེ་ལགས། ང་ར་གི་ཁ་ཐུག་ལས་དྲན་གསོ་ཕུལ་དགོཔ་ཡང་ཐོན་སོང་ལགས། ག་ཅི་སྨོ་ཟེར་བ་ཅིན་ཏེ་མཉམ་རུབ་ཚོགས་པའི་གི་ཁས་བླངས་ཅིག་ནང་མཐུན་སྒྲིལ་ཚོགས་པའི་གི་དྲི་བ་སྦེ་ཞུ་འབདཝ་ད་ཁས་བླངས་ནང་ལས་ཕྱིར་འཐེན་འབད་མི་གི་གནད་དོན་ཅིག་ཨིནམ་ལས་བརྟེན་ཏེ་གིས་སྦེ་ནཱ་ལས་འབད་རུང་གསུང་ནི་མི་འོང་ཟེར། ཕར་ལས་འབད་རུང་རང་གི་ཁས་བླངས་འདི་ཡོད་ག་མེད་ག་ཅིག་ནཱ་ཏེ་དབྱེ་བ་དཔྱད་གནང་ཟེར། ཏེ་གྲོས་འཛིན་པ་འབད་ནི་འདི་ཞུ་ནི་གི་འགན་ཁུར་ཕོག་ཅི། དགོངསམ་མ་ཁྲེལ་ཟེར་ཞུ་ནི་ལགས། ད་རིམ་པ་གཉིས་པ་ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་དོན་ཚན་གདམ་ཁ་རྐྱབ་སྟེ་གིས་སྦེ་དོན་ཚན་གྱི་ཐོག་ལས་གསལ་བཤད་གནང་ནི་གི་གོ་སྐབས་འདི་ཨིན་ལགས། དེ་གི་རིམ་པ་འདི་ག་དེ་སྦེ་ཡོད་ཟེར་བ་ཅིན་དོན་ཚན་གཅིག་གདམ་ཁ་རྐྱབ་སྦེ་འདི་ནང་ལུ་སྐར་མ་3གྱི་གསལ་བཤད་གནང་ནི་གི་གོ་སྐབས་ཐོབ་ལགས། གསལ་བཤད་གནང་ཚརཝ་ཅིག་གྲོས་འཛིན་པ་ང་ར་དང་གཅིག་ཁར་སྐར་མ་4གྱི་གྲོས་བསྡུར་འབད་ནི་གི་གོ་སྐབས་ཐོབ། དེ་བཟུམ་སྦེ་ནང་འཁོད་ནང་ཨིནམ་འདྲཝ་ཅིག་འབད་བ་ཅིན་ད་ཅི་བཟུམ་སྦེ་ར་སྐར་མ་6གི་གོ་སྐབས་འདེམས་ངོ་ལྔ་གི་ནང་འཁོད་ནང་གྲོས་བསྡུར་འབད་ནི་གི་གོ་སྐབས་ཐོབ་ཟེར་ཞུ་ནི་ལགས། དེ་ནང་ལས་ཕར་རིམ་པ་སྒྲིག་སྟེ་གིས་སྦེ་ར་འགྱོ་དགོ་ནི་མས་ལགས། ནཱ་མཐུན་སྒྲིལ་ཚོགས་པའི་གི་གདམ་ཁ་ཕུལ་དགོ་ནི་མས་ལགས། ང་བཅས་ཡིག་ཤུབས་ནང་སྦེ་གོ་སྐབས་འདི་ང་བཅས་ཡར་རྒྱང་མཐོང་ནང་སྦེ་ཕུལ་འོང་ལགས། ཡར་རང་གིས་ག་གདམ་ཁ་གནང་མི་འདི་ཏེ་ཡར་གསལ་སྟོན་འབད་དེ་གིས་སྦེ་ང་བཅས་ཕུལ་འབདཝ་ད་ང་བཅས་ནཱ་ལས་ལྷག་སྟེ་གིས་སྦེ་ཕུལ་འོང་། གྲ་སྒྲིག་སྲིད་ཚོགས་འདྲཝ་ཅིག་འབད་བ་ཅིན་དྲི་བ་ལྔ་ཡོད་ལགས། ཨ་ནི་ལྔ་ལས་ག་གདམ་ཁ་གནང་མི་འདི། དང་པ་འདི་ར་ལགས། དྲི་བ་དང་པ་འདི་ཏེ་མཐུན་སྒྲིལ་ཚོགས་པའི་གི་ཁ་ཐུག་ལས་གདམ་ཁ་གནངམ་ཨིན་པས་ལགས། དྲི་བ་དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་ཡར་གསལ་སྟོན་འབད་ནི་མིན་འདུག། ཨིན་ལགས་སོ། ང་བཅས་ནག་ཚོང་དང་འབྲེལ་བའི་གནད་དོན་བཀག་ཐབས་ཟེརཝ་མས་ལགས། ནག་ཚོང་དང་འབྲེལ་བའི་གནད་དོན་བཀག་ཐབས་གུ་སྐར་མ་3གྱི་གསལ་བཤད་གནང་ནི་གི་གོ་སྐབས་ལགས། ལགས་བཀའ་དྲིན་ཆེ་ལགས། ད་ད་རེས་ནངས་པ་ག་ཏེ་ར་བལྟ་སྟེ་འབད་རུང་ག་ཏེ་ར་གཟིགས་ཏེ་འབད་རུང་ཏེ་ནག་ཚོང་ལས་འབད་བའི་གི་ཨ་ནི་ཁྱབ་བསྒྲགས་ལེ་ཤ་ཅིག་ར་ཐོན་ཏེ་འདུག། ནག་ཚོང་འབད་བ་ཅིན་ཏེ་ནག་ཚོང་ཆ་མ་འདྲཝ་ལེ་ཤ་འདུག། ཏེ་ང་གོ་དོ་བཟུམ་སྦེ་ཨིཊསི་སི་མག་ལིང་མས་པ་ཏེ་སྨོ་ལགས། སི་མག་ལིང་སྨོ་ལགས། སོ་རི། ཏེ་ནག་ཚོང་འདི་ལེ་ཤ་ཡོད་ལགས། ཏེ་ནག་ཚོང་ཏེ་དཔེ་འབད་བ་ཅིན་གསེར་འབག་འོང་མི་འབད་རུང་ནག་ཚོང་ཨིན་པས། ཏེ་ཌྲགསི་འབག་འོང་མི་འབད་རུང་ནག་ཚོང་ཨིན་མས། ཏེ་བཀག་ཐབས་འབད་ནི་གི་འཆར་གཞི་འདི་མ་པ་བརྩམས་ཏེ་ལེ་ཤ་འདུག། ཏེ་ཏེ་ཏེ་ཀམ་བཊ་ཏེ་ག་ཅི་ལོ་བཀག་ཐབས་འབད་ནི་གི་ད་འཆར་གཞི་འདི་ད་པོ་ལིསི་དང་དེ་ལས་ཀསི་ཊམསི་ལུ་ཕོགཔ་མས། ཏེ་རྐྱངམ་ཅིག་མེན་པར་ཏེ་རེསི་པོན་སི་བི་ལི་ཊི་འདི་འགན་ཁུར་འདི་ང་བཅས་ག་ར་ལུ་ཕོགཔ་མས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ དཔེ་མ་བཤད་པ་ཅིན་ད་ནག་ཚོང་འབད་མི་ཏང་ཁུ་གི་ནག་ཚོང་འབད་མི་འབད་བ་ཅིན་ཏེ་ཏང་ཁུ་འདི་ཉོ་མི་མེད་མི་འབད་བ་ཅིན་བཙོང་ནི་མིན་ནུག་པ་ལགས། ཨ་ནི་བཟུམ་མས། ཏེ་དེ་ལས་གསེར་འབད་བ་ཅིན་ཏེ་ཁེབ་ས་ཐོབ་པའི་ནང་ནས་འབདཝ་མས། དེ་གི་དོན་ལས་ཏེ་བཀག་ཐབས་འདི་ལེ་ཤ་ཡོད་ཟེར་ཞུ་ནི། ཏེ་གསུངས་པ་ཆོག་ལགས། དུས་ཚོད་ ལགས་ལགས་ལགས། མེན། ཨ་ནི་དགོངས་པ་འབད་ནི་གི་ད་རྫོང་ཁ་ནང་འོང་མི་བཏུབ་པས། དགོངས་པ་འཁྲུལ། ཏེ་ཐབས་ཤེས་འདི་ལེ་ཤ་ཡོད། ད་ཐབས་ཤེས་བདག་འཛིན་འབད་མི་ང་བཅས་པུ་ལིསི་བདག་འཛིན་འབད་མི་ སོ་རི་ད། ལགས་སོ། འཕྲོ་མཐུད་ཞུ་ནི་གི་གོ་སྐབས་ཅིག་ཐབས་ཤེས་ལེ་ཤ་ཡོད་པ་ཅིན་ཐབས་ཤེས་གཅིག་གཉིས་ཅིག་གསུང་གནང་ཤིག་ལགས་ནཱ་གིས། ལགས། ཐབས་ཤེས་གཅིག་འབད་བ་ཅིན་ཏེ་ང་བཅས་ར་གི་ད་གནམ་གྲུ་ཐང་ལས་འབད་དེ་འབད་བ་ཅིན་ཏེ་ཀསི་ཊམསི་འདི་ཚུ་ཏེ་ཀེམ་ར་འདི་ཚུ་བཙུགས་ཏེ་མི་ལེགས་ཤོམ་སྒྲིང་སྒྲིང་འདི་ཚུ་བཙུགས་སྦེ་འབད་ནི་གི་ཨིན་པས་ལགས། ཏེ་གེཊ་ནང་ལས་ཕར་ད་ང་བཅས་ཀྱི་ནཱ་སྒོ་མ་འདྲཝ་མ་འདྲཝ་ཡོད་སྨོ་ལགས། སྒོ་རེ་རེ་ནང་ལས་ད་དཔེ་མ་ཞུ་བ་ཅིན་ནཱ་དགེ་ལེགས་ཕུག་གི་མས། དགེ་ལེགས་ཕུག་གི་སྒོ་ནང་ལས་འབད་བ་ཅིན་འདི་ནང་ལས་ཏེ་ང་བཅས་ར་གི་ད་ཀསི་ཊམསི་འདུག། དེ་ལུ་ཀསི་ཊམསི་མས། མེན་འདི་ར་ངེའི་ཁ་ཐུག་ལས་འབད་བ་ཅིན་འདི་ཚུ་གིས་ལེགས་ཤོམ་སྦེ་བདག་འཛིན་འབད་དགོ་པས་མནོ་མི་མནོ་ཡི་ལགས། ལགས་སོ། ཅ་དམ་གྱི་ཁ་ཐུག་ལས་ཐབས་ཤེས་སྟོན་པ་ཅིན་བཀའ་དྲིན་ཆེ་ཟེར་གསུངམ་ཨིན་པས་ལགས། ང་བཅས་ར་ནཱ་ད་རེས་དགེ་ལེགས་ཕུག་འདེམས་ཁོངས་སྦེ་གསར་སྤང་རྫོང་ཁག་ནང་འབདཝ་ད་ས་མཚམས་ཀྱི་ས་གོ་ཚུ་ནང་ལས་ཕར་ཕྱི་ཁར་འབད་རུང་ནང་ན་འབད་རུང་འབྲེལ་བ་ཐེམ་ཐེ་ཁ་ལས་ཕར་འཐབ་དགོཔ་འབདཝ་ད་ནག་ཚོང་ལས་བརྟེན་ཏེ་གིས་སྦེ་དགེ་ལེགས་ཕུག་གི་མི་སྡེ་ལུ་མི་སྡེ་གི་ཉེན་སྲུང་ལུ་བྱིནམ་ཅིག་ཕོག་དོ་བཟུམ་སྦེ་གཟིགསཔ་མས་ག་ལགས་ནཱ་གིས། ཨ་ནི་སྦེ་ཨིན་པས་ལགས། ཏེ་ངེའི་ཁ་ཐུག་ལས་འབད་བ་ཅིན་ཨ་ནི་སྦེ་མཐོངམ་མས། ག་ཅི་སྨོ་ཟེར་བ་ཅིན་ད་དང་པ་འབད་བ་ཅིན་ཏེ་ད་ང་བཅས་ར་གིས་ཁྲལ་བཏབ་ནི་གི་མས་པ་ལགས། ཁྲལ་མ་བཏབ་པར་སྦེ་བཏོན་འབག་འོང་མི་སྒང་ལས་ཏེ་གཞུང་ལུ་ཡང་གྱོང་ཕོགཔ་མས། ཏེ་མི་སེར་ལུ་ཡང་སྟབས་མ་བདེཝ་ལེ་ཤ་འདུག། ག་ཅི་སྨོ་ཟེར་བ་ཅིན་ནག་ཚོང་རྐྱབ་མི་འདི་གིས་ནམ་ཅིག་ར་འབད་རུང་ཁེབ་ས་མངམ་བཏོན་ནི་གི་དོན་ལས་རྐྱབ་མས་པ། ཨ་ནི་འབདཝ་ད་ལུ་ཏེ་བྱིནམ་ལེ་ཤ་ཅིག་ར་ཕོགཔ་མས་ཟེར་མཐོངམ་མས་ལགས་ངེའི་ཁ་ཐུག་ལས་འབད་བ་ཅིན། ལགས་སོ། གཅིག་འདི་ད་ང་བཅས་ར་ཁ་བཏང་མི་མེན་ལགས། ང་བཅས་ར་ས་མཚམས་ལས་ཕར་ཕྱག་ཞུ་མི་གི་ཞི་གཡོགཔ་ཟེར་འབད་ནི་མིན་འདུག། སྤྱི་གཡོགཔ་ཟེར་འབད་ནི་མིན་འདུག། འདི་ཚུ་གི་ནང་འཁོད་ནང་ཡང་ངན་ལྷད་ཀྱི་གནད་དོན་འདི་ཚབས་ཆེ་སུ་ཅིག་སྦེ་བྱུང་དོ་བཟུམ་མའི་གི་སྙན་ཞུ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། སྤྱི་ལོ་2021ནང་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ས་ཡ་45དེ་ཅིག་ཨ་ནི་སྦེ་ང་བཅས་ར་ཁྲལ་ལས་ཟུར་ཐབས་འབད་བའི་གི་ཉམས་མྱོང་འདི་ཚུ་དེ་སྦེ་ཐོན་ཏེ་གིས་སྦེ་ཡོད་ཟེར། འདི་ཚུ་བཀག་ཚུགས་པའི་གི་ཐབས་ལམ་ཅིག་གཟིགསཔ་མས་ག་ལགས་ནཱ་གིས། ད་ཐབས་ལམ་འདི་འདུག་ལགས། མ་པ་གཙོ་བོ་ར་ཏེ་ད་ཕྱག་འགན་ཕྱག་ལཱ་མཛད་མི་འདི་ཚུ་གིས་ཕྱག་འགན་ལེགས་ཤོམ་སྦེ་མཛད་དེ་འབད་བ་ཅིན་ངེའི་ཁ་ཐུག་ལས་འབད་བ་ཅིན་ཐབས་ལམ་འདུག་ཟེར་མནོཝ་མས་ལགས། ཕྱག་ལཱ་གནང་མི་ཚུ་གིས་འཐུས་ཤོར་ཤོར་སྦེ་ཨིན་ན་ལགས། ད་ཕྱག་ལཱ་གནང་མི་འདི་ཚུ་གིས་ར་ཨིན་མས་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ད་ཕྱག་ལཱ་གནང་མི་ཚུ་གིས་ལེགས་ཤོམ་སྦེ་མ་བལྟ་ཏེ་ད་ནག་ཚོང་རྐྱབ་མི་འདི་ཚུ་གཅིག་ཁར་ལགཔ་མཐུད་དེ་སྦེ་ལཱ་འབད་ཡར་སོང་པ་ཅིན་ཏེ་དེ་ལས་ནང་ན་ཤོར་འོང་མས་པ་ལགས། ཏེ་ཨ་ནི་འབདཝ་ད་ལུ་ཐབས་ཤེས་ཅིག་སྟོན་དགོཔ་འདི་ཨ་ནཱ་མཐོངམ་མས་ཟེར་མནོཝ་མས་ལགས། ཕྱག་ལཱ་གནང་མི་གི་སྐྱོན་ཨིན་པའི་གི་ཕོ་ཚོད་ཅིག་ནཱ་གིས་གཟིགས་དགོ་ནི་མས་པ་ལགས། ཕྱག་ལཱ་གནང་མི་ཚུ་ལས་བརྟེན་ཏེ་གིས་སྦེ་ཨ་ནི་སྦེ་ཤོར་སོ་འདུག་ཟེར་མི་ཅིག་ནཱ་གིས་གཟིགས་ཅི་ག་ཟེར་ལགས། ད་ང་ར་གིས་མཐོང་མཐོངམ་འདི་མེད། ག་ཅི་སྨོ་ཟེར་བ་ཅིན་ད་གེཊ་ནང་སྡོད་མི་མེད། དེ་གོ་དོ་བཟུམ་སྦེ་འབད་བ་ཅིན་ཏེ་ནག་ཚོང་རྐྱབ་མི་ཚུ་དང་ཏེ་ད་མར་ཕྱག་ལཱ་མཛད་མི་ཚུ་མ་པ་ལགཔ་མཐུད་ཚུགསཔ་ཅིག་ར་འབདཝ་མས་ཟེར་བའི་ཅིག་གོ་ཡི། ཏེ་ག་དེ་སྦེ་འབདཝ་སྨོ་ཟེར་བ་ཅིན་ཨ་ནི་ནག་ཚོང་རྐྱབ་མི་ཚུ་འབད་བ་ཅིན་ག་རི་འབད་དེ་འབད་རུང་ཏེ་ལེགས་ཤོམ་སྦེ་ཏེ་བརྟག་དཔྱད་མ་འབད་བར་སྦེ་བཏང་སྟེ་སྦེ་ཨ་ནི་སྦེ་འབདཝ་མས་ཟེར་གོ་ཡི། ཏེ་ཨ་ནི་འབདཝ་ད་ལུ་དེ་ལུ་སྟབས་མ་བདེཝ་ཅིག་འདུག་ཟེར་ཨ་ནཱ་མཐོང་ཡི་ཟེར་ཞུ་ནི་ལགས། དཀའ་ངལ་འདི་ཚབས་ཆེ་ཏོག་ཏོ་ཅིག་ཨིན་པས་ར་ནཱ་ལས་ཁུངས་དེ་སྦེ་བཀོད་གནངམ་ད་ཨིན་པ་ཅིན་ནཱ་གི་ཁས་བླངས་ཅིག་འོང་དགོ་ནི་མས་ཟེར། ནཱ་བུ་གི་ཁས་བླངས་ནང་ཡོད་ག་ལགས། དེ་ང་བཅས་ཀྱི་ཁས་བླངས་ནང་ཚུད་ཚུདཔ་མེད་ཟེར་ཞུ་ནི་ལགས། ལགས། དེ་འབད་བ་ཅིན་མི་སྡེ་གི་དཀའ་ངལ་ཅིག་སྦེ་མ་ཚོར་བས་ཨིན་ན་ལགས། ཁས་བླངས་ནང་མེདཔ་འདྲཝ་ཅིག་འབད་བ་ཅིན། དཀའ་ངལ་འདི་འདུག། དེ་འབདཝ་ད་ཁས་བླངས་ལེ་ཤ་འབད་དེ་འབད་རུང་ཁས་བླངས་འགྲུབ་མ་ཚུགས་པ་ལས་བརྟེན་ཏེ་ང་བཅས་ཀྱིས་འདི་འཛག་ཡར་སོངམ་བཟུམ་ཅིག་མཐོང་ཡི་ཟེར་ཞུ་ནི་ལགས། ལགས་སོ། ད་ཁས་བླངས་ནང་ལུ་ཡོད་ཚད་ཅིག་མ་ཚངམ་འདྲཝ་ཅིག་འབད་བ་ཅིན་གཞུང་སྐྱོང་ནི་ཟེར་བའི་སྒང་ལས་རྩེདམོ་རྩེ་ས་དང་སྦྱོང་བརྡར་འབད་ས་ལས་ཕར་འགྱོཝ་མེན་པས་ཟེར་ཞུ་ནི་ལགས། ཡོངས་སུ་རྫོགསཔ་ཀུན་ཚང་སྦེ་དགོ་པས་པ་ལགས། ཨ་ནི་འབདཝ་ད་མཐུན་འབྲེལ་ཚོགས་པའི་གི་ཁས་བླངས་འདི་ཆད་སོངམ་བཟུམ་སྦེ་ནཱ་གིས་ཐུགས་བཞེད་མི་གནང་པས་ག་ལགས། ཐུགས་བདེན་པས། མ་པ་ནཱ་གིས་གསུང་དོ་བཟུམ་སྦེ་ར་ཨིན། ཏེ་ད་མ་པ་མང་ཤོས་ཅིག་ར་ང་བཅས་ཀྱིས་མི་སེར་བསྟུན་གྲོས་དང་རྐྱབ་རྐྱབ་ད་ལུ་ཏེ་ལ་ལུ་ཅིག་ཆད་ཡར་སོ་ནུག། ཏེ་ང་བཅས་ཀྱིས་འདི་བསྟུན་གྲོས་རྐྱབ་སྟེ་སྦེ་ར་ཏེ་ཁས་བླངས་འདི་ཨ་ནི་སྦེ་བརྩམས་བརྩམསམ་ཨིན། ཏེ་ ཏེ་ང་བཅས་ཀྱིས་ནག་ཚོང་རྐྱབ་མི་གི་མི་དང་གཅིག་ཁར་འབདཝ་ད་རུང་ནག་ཚོང་རྐྱབ་མི་གིས་ཨ་ནི་སྦེ་འདུག་ཟེར་མ་སླབ་ནི་འདི་གིས་ང་བལྟ་བ་ཅིན་ཆེ་ལུས་སོ་ནུག་ཟེར་མནོཝ་མས། ལགས། ཏེ་ག་དེམ་ཅིག་སྦེ་གཞུང་སྐྱོང་ཐོབ་སྟེ་འབད་བ་ཅིན་ཏེ་འདི་བརྟག་དཔྱད་འབད་དེ་ལོག་བཙུགས་ནི་གི་ཐབས་ཤེས་འདུག་ཟེར་མནོཝ་མས་ལགས། ལགས་སོ། ཆེ་ལུས་སོ་ཟེརཝ་ད་དགེ་ལེགས་ཕུག་གི་མི་སྡེ་ནང་ལུ་ཚ་གྱང་འདུག་ལགས། ཏེ་འབྲུག་མཐུན་འབྲེལ་མི་སེར་བསྟུན་གྲོས་སྤྱི་འོག་དང་པའི་གི་བསྟུན་གྲོས་ཚུ་རྐྱབ་འབདཝ་ད་ལུ་མི་སེར་གྱི་ཁ་ཐུག་ལས་ཞུ་མི་ར་མ་ཐོནམ་ཨིན་ན་ཟེར་ལགས། ད་ལྟོ་ཚུན་ཚོད་ཞུ་མི་མ་ཐོན་ཟེར་ཞུ་ནི་ལགས། ཏེ་མ་པ་ང་གིས་གོ་ནི་འདི་གོ་ཡི། དེ་འབདཝ་ད་བརྟག་དཔྱད་ལེགས་ཤོམ་སྦེ་རྐྱབ་མ་ཚུགས་ནི་འདི་གིས་འདི་བཙུགས་མ་ཚུགས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་གི་ཁ་ཐུག་ལས་མ་བཏུབ་བཏུབ་སྦེ་གསུངས་ཏེ་བཀའ་དྲིན་ཆེ་ལགས། ང་ར་གི་ཁ་ཐུག་ལས་གོ་སྐབས་ཡང་ཡོངས་སུ་རྫོགསཔ་སྦེ་ར་ཕུལ་ཡི་ལགས། ཨ་ནི་འབདཝ་ད་ད་སྐར་མ་དྲུག་གི་གོ་སྐབས་འདི་ཨིནམ་འདྲཝ་ཅིག་འབད་བ་ཅིན་ནཱ་བུ་གི་ནང་འཁོད་ནང་དྲི་བ་དྲིས་ལན་འབད་ནི་གི་གོ་སྐབས་ཐོབ་ལགས། ལགས། དྲི་བ་ཡོད་ག་ལགས། ལགས། ད་ནག་ཚོང་བཙོང་མི་དང་ཏེ་ལག་ལེན་འཐབ་མི་གཉིས་ཆ་ར་ནང་ལུ་ད་མི་སྡེ་གི་དཀའ་ངལ་ལེ་ཤ་ཅིག་བྱུང་སྟེ་མས། ད་དཀའ་ངལ་འབད་བ་ཅིན་ད་ག་དེ་སྦེ་བྱུང་ནི་མས་ག། ཏེ་ག་དེ་སྦེ་སེལ་ནི་མས་ག། ཨ་ནི་ལགས། ད་ནག་ཚོང་འབད་མི་དང་ཏེ་ལག་ལེན་འཐབ་མི་གཉིས་ཀྱི་བར་ན་ལུ་ད་ཏེ་དཀའ་ངལ་ཁོ་ར་གི་ནང་དུ་ག་དེ་སྦེ་སེལ་ནི་ཨིན་ན་ད་ཨ་ནི་ཅིག་གསུངས་སོང་། ཏེ་ཧ་གོ་མ་ཚུགས་ལགས། ནག་ཚོང་། ལགས། ད་ཨ་ནི་ད་ནག་ཚོང་འབད་མི་ལགས། ཁོང་བིཛ་ནེསི་དང་ད་དེ་བཟུམ་སྦེ་ད་ལག་ལེན་འཐབ་མི་ལགས། ཁོང་ལག་ལེན་འཐབ་མི་འབད་བ་ཅིན་ད་ཌྲགསི་རེ་ད་དེ་ཚུ་ཨ་ནི་སྦེ་བཞེས་མི་རེ་འབད་བ་ཅིན་དེ་གཉིས་ཀྱི་བར་ན་ལུ་ཁོང་གཉིས་ཀྱི་བར་ན་ལུ་ད་དཀའ་ངལ་ག་དེ་སྦེ་བྱུང་ནི་མས་ག། བཙོང་མི་དང་ཉོ་མི་དང་ཁོང་གཉིས་ཀྱི་བར་ན་ལུ་དཀའ་ངལ་ག་དེ་སྦེ་བྱུང་ནི་མས་ག་ཟེར་ཅིག། ལགས། ཁོང་གཉིས་ཀྱི་བར་ན་དཀའ་ངལ་ང་གིས་ཧ་གོ་དོ་བཟུམ་འབད་བ་ཅིན་ཏེ་དཀའ་ངལ་འདི་ཁོང་གཉིས་ཀྱི་བར་ན་འབྱུང་དགོཔ་ཅིག་འདི་མིན་ནུག་ཟེར་མནོཝ་མས་ལགས། ཏེ་དང་པ་ཅིག་འབད་བ་ཅིན་ནག་ཚོང་འདི་ད་ཌྲགསི་གི་སྐོར་ལས་གསུངམ་མས། ཏེ་སྨན་རྫས་མས། འདི་འབད་བ་ཅིན་ཏེ་ད་ཏེ་ང་བཅས་ཀྱི་ལོ་ཨེན་ཕོརསི་མེནཊ་གིས་བདག་འཛིན་འབད་དགོཔ་ཨིན་པས་ལགས། འདི་ཁོང་གཉིས་བར་ན་ཐོན་དགོཔ་ཅིག་མིན་ནུག་ཟེར་མནོཝ་མས་ལགས། ངེའི་ཁ་ཐུག་ལས་འབད་བ་ཅིན། གཞན་མི་གི་ཡོད་ག་ལགས། དྲི་བ་ཡོད་ག་ལགས། ད་ནཱ་གི་ནཱ་ལུ་དྲི་བ་ཐད་ཀར་དུ་ཞུ་བ་ཅིན་ལགས། ནག་ཚོང་འདི་ད་ང་བཅས་རའི་འབྲུག་རྒྱལ་ཁབ་ནང་ལུ་འབད་བ་ཅིན་གནམ་མེད་ས་མེད་ཡར་དྲག་འགྱོ་སྟེ་འདུག་ཟེར་ད་ཨིན་མས་པ་ལགས། དེ་འབདཝ་ད་ནཱ་གིས་ག་དེམ་ཅིག་སྦེ་གཞུང་སྐྱོང་ནི་གི་ཐོབ་གྲབས་ཅིག་འབད་བ་ཅིན་ད་མར་ཕབ་འབད་ནི་གི་ད་འཆར་གཞི་འདི་ནཱ་གི་ཐུགས་འཆར་ཅིག་མི་མང་ལུ་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས། ད་ད་ཅི་གུ་ལས་ཞུ་མ་ཚུགས་ལགས། ཏེ་ད་ནག་ཚོང་གི་ཨ་ནི་འདི་ཡར་འཕེལ་ཏེ་འགྱོ་སྟེ་འབད་བ་ཅིན་ཏེ་ང་བཅས་ཀྱི་མི་སིསི་ཊེ་མེ་ཊིཀ་ཟེར་ང་བཅས་ཨིང་སྐད་ནང་འབད་བ་ཅིན་ཏེ་ལཱ་ག་ཅི་ར་འབད་ད་རེས་ནངས་པ་འདི་ད་ཀེམ་ར་བཙུགས་ཏེ་དེ་ལས་ཐེམ་ཐེ་ཁ་ལས་ད་ལྟ་ཚུགས་པའི་གི་ཨ་ནི་ཀེམ་ར་བཙུགས་བཞག་སྟེ་འབད་བ་ཅིན་ཨ་ནི་ཅིག་དེ་གིས་ཅིག་ཀོན་ཊོལ་འབད་ཚུགས་ནི་བཟུམ་འདུག་ཟེར་ཞུ་མཐོངམ་མས་ལགས། ངེའི་ཁ་ཐུག་འབད་བ་ཅིན་ལགས། ལགས་སོ། ཡོད་ག་ལགས། གཞན་མི་གི་ཡོད་ག་ལགས། ནག་ཚོང་འབད་མི་ཅིག་འདི་ང་བཅས་ར་ཆོས་ཅིག་ལས་བརྒལ་འབག་མི་ཚུགས་ཟེར། ཆོས་ཅིག་ལས་བརྒལ་འབད་མི་ཚུགས་ཟེར། ཆོས་ཡོདཔ་ལས་བརྟེན་ཏེ་གིས་སྦེ་ནག་ཚོང་འདི་འབད་དགོཔ་བྱུངམ་མས་ཟེར་ང་གིས་འབད་བ་ཅིན་ཨ་ནི་སྦེ་མནོཝ་མས་ལགས། ཏེ་སྲིད་བྱུས་དང་ལམ་ལུགས་སྒྲིག་གཞི་འདི་ཚུ་ར་བསྒྱུར་བཅོས་འབད་དགོཔ་མིན་འདུག་ག་ཟེར། ནག་ཚོང་རྐྱབ་མི་འདི་ཁེ་གི་དོན་ལུ་ར་རྐྱབ་མས་མ་པ་ཨིན་ནི་འདི། ཏེ་མ་པ་བསྒྱུར་བཅོས་རྐྱབ་དགོཔ་འདུག་ཟེར་མནོཝ་མས་ལགས། བསྒྱུར་བཅོས་ལེ་ཤ་འབད་དགོཔ་འདུག། ཏེ་མ་པ་ཨིན་ནི་འདི་མ་པ་ད་ལྟོ་ཚུན་ཚོད་གཞུང་ག་འོང་སྟེ་འབད་རུང་མ་མཛདཔ་མིན་ནུག། མཛདཔ་མཛད་ས་ར་འདུག། ཏེ་ནི་བ་དྲགཔ་སྦེ་བི་ཇི་ལེནསི་མོར་ནི་བ་མངམ་སྦེ་ལྟ་ཚུགས་པའི་གི་ཅ་ལ་འདི་ཚུ་མ་འདྲཝ་སྦེ་མ་འདྲཝ་སྦེ་བཙུགས་ཏེ་བཞག་དགོ་པའི་གི་ཨ་ནི་ཅིག་མཐོངམ་མས་ཟེར་མནོཝ་མས་ལགས། ཌི་ཊེག་ཊར་འདི་ཚུ་བཙུགས། མེ་ཤིན་ད་ནངས་པ་འདི་ཏེ་ནཱ་ཁྱད་ཆོས་ཀྱིས་སྦེ་ག་དེ་སྦེ་ལྟ་ཚུགས་པའི་གི་ལམ་ལུགས་ལེ་ཤ་འདུག། ཏེ་འདི་འབད་དགོཔ་འདུག་ཟེར་མནོཝ་མས་ལགས། ཡོད་ག་ལགས། གཞན་མི་གི་དྲི་བ་ཡོད་ག་ལགས། གཞན་མི་གི་མེདཔ་འདྲཝ་ཅིག་འབད་བ་ཅིན་དུས་ཚོད་མ་ཚང་པས་ལགས། གོ་སྐབས་འདི་ང་ར་གིས་ཞུ་དགོ་པས་ལགས། འབྲུག་མཐུན་འབྲེལ་ཚོགས་པའི་གི་ཁས་བླངས་ནང་ནཱ་གིས་མེདཔ་སྦེ་གསུངམ་ཨིན་པས། ནག་ཚོང་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ནང་ལུ་སྨྱོ་རྫས་ཀྱི་དཀའ་ངལ་དེ་བཟུམ་སྦེ་ཏམ་ཁུ་དང་ཨ་ནི་བཟུམ་སྨྱོ་རྫས་དང་འབྲེལ་བའི་གི་དཀའ་ངལ་ལེ་ཤ་ཐོན་མི་འདི་འབྲུག་མཐུན་འབྲེལ་ཚོགས་པའི་གི་ཁ་ཐུག་ལས་མི་སྡེ་དང་གཅིག་ཁར་ལགཔ་གཅིག་ཁར་མཐུད། ས་གནས་གཞུང་དང་ལགཔ་གཅིག་ཁར་མཐུད་དེ་གིས་སྦེ་གོ་བརྡ་སྤྲོད་ཞིནམ་ལས་འདི་ཚུ་མར་ཕབ་རྐྱབ་ནི་གི་ཐབས་ལམ་ཡོདཔ་ཨིན་པས། ནཱ་གི་ཁས་བླངས་ནང་མ་ཚུདཔ་ཨིན་པས་ཟེར་ལགས། ནཱ་གི་ཁས་བླངས་ནང་མེདཔ་སྦེ་གསུངས་དེས་པ་ལགས། དེ་འབདཝ་ད་འབྲུག་མཐུན་འབྲེལ་ཚོགས་པའི་གི་ཁས་བླངས་ནང་འདུག་ཟེར་ལགས། ལགས། ང་འཛག་ཡར་སོངམ་ཨིན་མས། མ་པ་ཁས་བླངས་ནང་ ཁས་བླངས་ནང་ཡོདཔ་སྦེ་བཞག་ནི་སྨོ་མེདཔ་སྦེ་བཞག་ནི་སྨོ་ལགས། ནཱ་གིས་གསུངས་ཏེ་འབད་ཡོདཔ་ཏེ་འགོ་ཐང་ཨ་ཙི་ཅིག་ལགས་སོ། ཨ་ནི་ཡར་སོངམ་མས་ཟེར་མནོཝ་མས་ལགས་ང་གིས་འབད་བ་ཅིན། ལགས་སོ། ད་ཕྲང་སྟེ་ར་ཞུ་དགོ། ལགས་སོ། ཧ་གོ་ཐངས་ཀྱི་སྐྱོན་ལས་བརྟེན་ཏེ་གིས་སྦེ་ཞུ་མ་ཚུགས་པའི་ཁུངས་སྐྱེལ་གནང་སྟེ་བཀའ་དྲིན་ཆེ་ལགས། ད་གོ་སྐབས་འདི་ཨིན་པ་ཅིན་རིམ་པ་གཉིས་པ་འབྲུག་ཕུན་སུམ་ཚོགས་པའི་གི་འདེམས་ངོ་ལུ་ཡང་དོན་ཚན་གདམ་ཁ་རྐྱབ་ནི་གི་གོ་སྐབས་འདི་ཕུལ་གེ་ཟེར་ཞུ་ནི་ལགས། དོན་ཚན་བཞི་ནང་ལས་དང་པ་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་མཐུན་འབྲེལ་ཚོགས་པའི་གི་འདེམས་ངོ་གི་གདམ་ཁ་གནང་ཡི། གདམ་ཁ་འདི་གསལ་སྟོན་མཛད་དེ་གིས་སྦེ་བཀའ་དྲིན་བསྐྱངས་ཤིག་ལགས། ལགས་སོ་ལགས། གདམ་ཁ་གཉིས་པ་ལས་ལྔ་པ་ཚུན་ཚོད་ཨིན་ལགས། གཉིས་པ། ལགས་ལགས། གཉིས་པ་འདི་གསལ་སྟོན་གནང་དགོ་ནི་མས་ལགས། གོ་སྐབས་འདི་ཨིན་པ་ཅིན་ཅོག་ར་འཐདཔ་སྦེ་ཐོབ་ལགས། སྐར་མ་3གྱི་གསལ་བཤད་གནང་ནི་གི་གོ་སྐབས་ཐོབ་ལགས། དྲི་བ་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་ནང་འཁོད་གནམ་གྲུ་ཐང་རྒྱ་སྐྱེད་འབད་ནི་ལུ་གདོང་ལེན་ཟེརཝ་མས་ལགས། ནང་འཁོད་གནམ་གྲུ་ཐང་། ད་དྲི་བ་འདི་ང་བཅས་ར་གི་འབྲུག་ཕུན་སུམ་ཚོགས་པ་གི་ད་སྔོན་མ་གཞུང་དབུ་བརྙེས་པའི་ནམ་དུས་ལུ་འབད་འབདཝ་གི་གནམ་གྲུ་ཐང་གི་སྐོར་ལས་ཨིན་མས་ཟེར་ཞུ་ནི་ཨིན་ལགས། ཏེ་དྲི་བ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ལགས། ད་ང་བཅས་ར་གི་ནང་འཁོད་ཀྱི་གནམ་གྲུ་ཐང་འདི་ཡར་རྒྱས་འདྲཝ་ཅིག་འབད་ཚུགས་པ་ཅིན་ལགས། མ་པ་ད་རེས་ཀྱི་སྤྱི་ཚོགས་བཞི་པ་ནང་ལུ་ག་དེམ་ཅིག་སྦེ་ང་བཅས་བཙག་འཐུ་གྲུབ་པ་ཅིན་ལགས། ད་ང་བཅས་འབྲུག་རྒྱལ་ཁབ་ནང་འཁོད་ཀྱི་གནམ་གྲུ་ཐང་འདི་ཡར་རྒྱས་འབད་ནི་གི་ཏེ་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི་སྦེ་ཨིན་ལགས། ད་གནམ་ལོ་2008ཀྱི་ད་13གྱི་བར་ན་ལུ་ད་ང་བཅས་ཀྱི་གནམ་གྲུ་ཐང་འདི་ང་བཅས་ར་གིས་སྦེ་འབྲུག་ཕུན་སུམ་ཚོགས་པ་གིས་བཟོ་བཟོཝ་མ་གཏོགས་དེ་ལས་ཕར་འདི་ད་གཞུང་གཉིས་པམ་འགྱོ་རུང་ད་ལོ་བཅུ་ཕྲག་འགྱོ་རུང་ད་སོ་སོ་འདི་གསརཔ་ཅིག་ཡང་བཙུགས་བཙུགསཔ་མེད་ཟེར་ཞུ་ནི་ཨིན་ལགས། ད་རེས་ཀྱི་ཡོད་མི་འདི་གུ་ང་བཅས་ཀྱིས་ད་ག་དེམ་ཅིག་སྦེ་ད་ཡར་རྒྱས་བཏང་ཚུགས་པ་ཅིན་ལགས། ད་ཕྱི་རྒྱལ་ཁབ་ལས་ད་བརྟག་དཔྱད་ལོང་སྟེ་འབད་རུང་འདྲ་ནང་གི་ད་ཕར་ཚུར་ང་བཅས་ར་དཔེ་འབད་བ་ཅིན་ད་ཡོན་ཕོ་ལྷ་བཟུམ་ཅིག་འབད་བ་ཅིན་ལགས། ཡོན་ཕོ་ལྷ་གི་གནམ་གྲུ་ཐང་འདི་ད་རྒྱ་སྐྱེད་འབད་ཚུགས་པ་ཅིན་ལགས། ང་བཅས་འགྲོ་འགྲུལ་འབདཝ་ད་ཡང་གནམ་གཤིས་གནས་སྟངས་ཀྱི་ཐད་ལས་འབད་རུང་འདྲ་ག་ཅི་ལས་ཐད་ལས་འབད་རུང་འདྲ་ད་ཡར་རྒྱས་བཏང་ཚུགས་པ་ཅིན་ལགས། ང་བཅས་ལུ་ནཱ་འབྲུག་པའི་གི་མི་སེར་འདི་ཚུ་ལུ་ར་ཕན་ཐོགས་ཟེར་ཞུ་ནི་སྦེ་ཨིན་ལགས། དེ་གིས་མ་དོ་བར་ད་ང་བཅས་ཀྱི་ད་འོང་འབབ་གཉིས་པ་འདི་ད་བརྟག་དཔྱད་ཨིན་མས་ལགས། ཏེ་བརྟག་དཔྱད་ལུ་ཡང་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ཨིན་ལགས། དཔེ་འབད་བ་ཅིན་ད་རུང་ལགས་ང་བཅས་ར་གི་ད་དགེ་ལེགས་ཕུག་གི་གནམ་གྲུ་ཐང་ཨིན་མས་ལགས། མ་གཞི་ད་ང་བཅས་ར་གི་ནདཔ་འབད་རུང་འདྲ་ག་ཅི་འབད་རུང་འདྲ་ད་གནམ་མེད་ས་མེད་ད་དུས་ཚོད་ཀྱིས་མ་ལང་པར་ཚབ་ཚུབ་སྦེ་ར་འགྱོ་དགོཔ་རེ་ཐོན་པ་ཅིན་ད་སམ་མར་སི་ཛན་ནང་ཨིན་མས་ལགས། གནམ་བྱཱར་གྱི་དུས་ཚོད་ལུ་ད་ག་རི་ལམ་མེདཔ་ཐལ་ཨ་ནི་སྦེ་འབད་ད་ནཱ་ཏེ་ནཱ་གཡུས་ཁ་ལུ་འོང་དགོཔ་རེ་འབད་ཐོན་པ་ཅིན་ད་ཏི་རུ་ཡོད་མི་འདི་གིས་འདི་གནམ་གྲུ་ར་ལག་ལེན་འཐབ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འབད་ནི་འདི་གིས་ད་རྒྱལ་ཁབ་ཀྱི་གནས་སྟངས་དང་སྟབས་བདེཝ་དང་མི་སྡེ་དཔལ་འབྱོར་གོང་འཕེལ་འགྱོ་ནི་ལུ་ར་ཕན་ཐོགས་ཟེར་ཞུ་ནི་སྦེ་ཨིན་ལགས། ད་མ་གཞི་ད་སྤྱི་ཚོགས་བཞི་པའི་ནང་ལུ་གཞུང་ག་བཙག་འཐུ་འདི་གྲུབ་སྟེ་འབད་རུང་ཁོང་ར་གི་ཁས་བླངས་གསལ་བསྒྲགས་ནང་ཡང་ཚུད་དེ་འོང་ལགས། དུས་ཚོད་མཇུག་བསྡུ་སྟེ་ལགས། གདོང་ལེན་ཨིན་པས་པ་ལགས། ཕན་ཐོགས་མེན་པ་ཞིན་ན་གདོང་ལེན་ག་ཅི་བྱུང་སྟེ་ག་ཟེར་ལོ་རྒྱུས་ཨིན་པས་ལགས། དྲི་བ་འདི། The obstacles. ལགས། ད་ང་བཅས་ཀྱི་ད་གནམ་གྲུ་ཐང་གི་ད་གདོང་ལེན་འདི་གནམ་མེད་ས་མེད་མ་མཇལ་ཟེར་ཞུ་ནི་སྦེ་ཨིན་ལགས་ང་གིས། ད་འོས་འབབ་དང་ལྡན་པའི་གི་ད་གནམ་གྲུ་ཐང་འདི་ཐང་ཅིག་ང་བཅས་འབྲུག་རྒྱལ་ཁབ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་རྒྱལ་ཁབ་འདི་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་ལགས། ང་བཅས་རྒྱལ་ཁབ་འདི་ལུ་ར་ཕན་ཐོགས་འོང་ཟེར་མནོཝ་མས་ལགས་ང་གིས་འདི། ལགས་སོ་ལགས། ནཱ་གིས་དུས་ཚོད་མ་རྫོགས་ལས་གསུང་གནང་ཡི། བཀའ་དྲིན་ཆེ་ལགས། གོ་སྐབས་འདི་ཨིནམ་འདྲཝ་ཅིག་འབད་བ་ཅིན་ང་ར་དང་གཅིག་ཁར་སྐར་མ་4གི་གོ་སྐབས་ཐོབ་ལགས། ང་ར་གི་ཁ་ཐུག་ལས་དྲི་བ་ཞུ་དགོཔ་དག་པ་ཅིག་ཡོད་དེ་ཚུ་ཞུ་གེ་ཟེར་ཞུ་ནི་ལགས། སྤྱི་ཟླ་10པའི་གི་སྤྱི་ཚེས་26ལུ་སའི་ཇོ་བདག་ཚུ་ང་བཅས་རྫོང་ཁག་བདག་སྐྱོང་གི་ཁ་ཐུག་ལས་ཚོགས་ཆུང་ཅིག་བཟོ་སྦེ་ས་གསབ་སྤྲོད་དགོཔ་ཚུ་རྒུད་འཐུས་སྤྲོད་དགོཔ་ཚུ་གི་རིམ་པ་ཅིག་འགོ་འདྲེན་འཐབ་ནུག་ཟེར། ད་ལྟོ་ཚུན་ཚོད་ཀྱི་རིང་ལུ་150ལྷག་ཙམ་གྱི་150དེ་ཅིག་གིས་ཏེ་སའི་ཇོ་བདག་ཚུ་ལུ་གནོད་པ་རྐྱབ་སྟེ་གི་སྦེ་འདུག་ལགས། དེ་ཚུ་ལ་ལུ་རྒུད་འཐུས་སྤྲོད་ཚར་ནུག། ཨིནམ་ད་ལུ་ད་རེས་སྟབས་མ་བདེཝ་འདི་ག་ནི་ཡང་མ་མཐོང་པས་གསུངམ་ཨིན་པས། སྟབས་མ་བདེཝ་འདི་ཨ་ནི་ཚུ་མེན་པས་ག་ཟེར་ལགས། དེ་ནང་ལུ་ཞལ་འཛོམས་ནང་ལུ་མི་17ལྷག་འགྱོ་ལུས་ས་ལས་མི་གཉིས་པ་གིས་བཅའ་མར་མ་གཏོགས་པས། མི་15གིས་བཅའ་མར་མ་གཏོགས་པར་སྡོད་མི་འདི་ཡང་ཅིན་མི་ལུ་ཁེ་གྱོང་མ་བཏུབ་འོང་ལགས། ཡང་ཅིན་ལམ་ལུགས་མ་བཏུབ་ཐོན་ཚུགསཔ་འོང་ཟེར། དེ་ཚུ་གདོང་ལེན་ཅིག་སྦེ་སོངམ་མས། ནཱ་གིས་ག་དེ་སྦེ་མ་གཟིགསཔ་སྨོ་ཟེར་ལགས། དེ་འདི་མ་གཞི་ང་བཅས་ར་གི་ད་ ད་རེས་ཀྱི་གནས་སྟངས་ལུ་བལྟ་བ་ཅིན་ལགས། ད་རེས་རྒྱལ་ཁབ་ཀྱི་གནས་སྟངས་ལུ་བལྟ་བ་ཅིག་འབད་བ་ཅིན་ལགས། ད་མི་སྡེ་ལུ་གནམ་མེད་ས་མེད་དཔལ་འབྱོར་གྱི་འབད་རུང་འདྲ་ག་ཅི་ཐད་ལུ་འབད་རུང་ར་ཨ་ཙི་ཙི་སྟབས་མ་བདེཝ་ཡོད་ནི་འདི་གིས་ད་རང་རང་སོ་སོ་གིས་ད་ཅི་འདི་ད་ག་དེམ་ཅིག་སྦེ་ནཱ་ལས་ད་གནམ་གྲུ་ཐང་འབད་སྦེ་ས་སྦེ་སྤོ་སྟེ་འགྱོ་དགོ་པ་ཅིན་ད་ག་དེ་སྦེ་ད་མི་ཚེ་སྐྱོང་ནི་ཨིན་ན། དེ་གིས་ཡང་ཐུགས་བསམ་བཞེས་བཞེས་འོང་ཅིག་འདི་ལགས། ཅིག་འབད་བ་ཅིན་ད་ཁོང་ད་ཅིག་ད་མ་པ་ལས་ད་འགྱོ་ནི་འགྱོ་དགོ་པས། ད་ག་ཅི་ད་ཕར་ད་གཞིས་འཛོམས་ནང་འགྱོ་རུང་འདྲ་མ་འགྱོ་རུང་འདྲ་ད་མ་པ་ད་ནཱ་གི་ས་འབད་རུང་འདྲ་ད་ནོར་བུ་འདི་ད་སྐྱིད་སྡུག་ནང་རྣམས་ཀྱི་ཅིག་ཨིན། ད་ག་ཏེ་འགྱོ་རུང་ད་ནང་མི་འདི་གིས་འདི་གིས་ར་བཏུབ་ཟེར་འབད་དེ་གིས་ནཱ་གཞིས་འཛོམས་ནང་མ་བྱོན་མི་ཅིག་འདི་དེ་སྦེ་འོང་ཟེར་མནོཝ་མས་ལགས། ལགས་སོ་ལགས། ནང་འཁོད་གནམ་གྲུ་ཐང་རྒྱ་སྐྱེད་འབད་ནི་འདི་ནཱ་གིས་ཕན་ཐོགས་པའི་གི་ལོ་རྒྱུས་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ཨིནམ་ད་ལུ་ནང་འཁོད་གནམ་གྲུ་ཐང་ཡང་རྒྱ་སྐྱེད་འབད་ཚུགསཔ་ཅིག་མི་སེར་ལུ་ཡང་གྱོང་གུད་མེདཔ་ཅིག་མི་སེར་གྱི་ཁ་ཐུག་སྦེ་ལུ་ཡང་འདི་རྒྱ་སྐྱེད་འབད་ནི་ལུ་ངོས་ལེན་ཕུལ་ཚུགས་པའི་གི་ཐབས་ལམ་ཅིག་ཡང་སྒྲིག་དགོ་ནི་ཨིན་པས་པ་ལགས། འདི་ཐབས་ཤེས་ཅིག་ག་ཅི་སྟོན་ཏེ་གིས་སྦེ་འདི་ནང་ཕྱག་ལཱ་གནང་ཚུགས་པའི་གི་ས་གོ་འདུག་ག་ཟེར་ལགས། ད་ཅི་འདི་མ་པ་གནམ་གྲུ་ཐང་རྒྱ་སྐྱེད་འབད་དགོ་པ་ཅིན་ད་ང་བཅས་ར་གི་ཆ་ས་གི་གནམ་གྲུ་ཐང་སྤ་རོ་བཟུམ་ཅིག་འབད་རུང་འདྲ་ནཱ་རྒྱལ་ཕུག་བཟུམ་ཅིག་འབད་རུང་འདྲ་ད་ག་ར་ད་མི་ཚུ་ད་གཞིས་ཆགས་ཆགས་པའི་གི་ས་ནང་འབད་ནི་འདི་གིས་ད་ཚར་གཅིག་ད་འགྱོ་དགོ་པས་ཟེརཝ་ད་ལུ་ད་ག་ལུ་ར་སྟབས་མ་བདེཝ་ཐོན་འོང་ལགས། ཨིན་དེ་འབད་ཟེར་འབད་རུང་ཨིན་དེ་ར་འབད་རུང་ལགས། ད་ཡུན་བརྟན་གྱི་དོན་ལུ་བལྟ་བ་ཅིན་ལགས། ད་འདི་གིས་འདི་ང་བཅས་ར་རྒྱལ་ཁབ་འདི་ལུ་ར་ཕན་ཐོགས་འོང་། དེ་འབད་ནི་འདི་གིས་ད་མ་པ་ད་ཡར་རྒྱས་བཏང་སྟེ་འབད་རུང་འདྲ་ད་ང་བཅས་ཀྱིས་ད་ས་ཚབ་འདི་ར་གནང་པ་ཅིན་ཡང་ཅིན་ད་ས་ཚབ་མི་བཏུབ་ཟེར་བ་ཅིན་ད་འཐུས་འདི་ར་གནང་པ་ཅིན་འདི་གིས་ར་བཏུབ་པས་ཟེར་མནོཝ་མས། དེ་འབད་ནི་འདི་གིས་ང་བཅས་ཀྱིས་ག་དེམ་ཅིག་སྦེ་ད་གཞན་དང་གཞན་ཁ་ལས་ཕར་ང་བཅས་ཀྱིས་ད་དེ་སྦེ་བྱུང་དགོ་པ་ཅིན་ང་བཅས་ཀྱིས་ང་གིས་འབད་བ་ཅིན་ལགས། ད་དེ་སྦེ་ར་བཟོ་དགོ་པས་ཟེར་ཞུ་ནི་ཨིན་ལགས། ས་ཚབ་བྱིན་ཏེ་ད་འཐུས་འབད་ནི་བྱིན་ཏེ་འབད་རུང་འདྲ་ད་འདི་གིས་ཡང་མ་དོ་བར་ད་མི་སེར་འདི་ཚུ་ཕར་ལས་ཕར་ད་གཞིས་ས་གི་ས་ཚབ་འདི་ཨ་ཙི་སྟབས་མ་བདེ་བ་ཅིན་ད་འདི་འདི་གཞུང་གིས་ར་རྒྱབ་སྐྱོར་མཛད་དགོ་འོང་ཟེར་མནོཝ་མས་ལགས། ས་ཚབ་དང་འཐུས་བྱིན་ནི་གི་ལམ་ལུགས་འདི་ད་རེས་རྐྱངམ་ཅིག་མེན་པར་སྤྱི་ལོ་2021ལས་ར་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་ཚོགས་ཆུང་ཅིག་བཟོ་སྟེ་གིས་སྦེ་གཟིགས་གནང་ནུག་པ་ལགས། ཨིན་རུང་ད་ལྟོ་གི་བར་ན་ཕྱི་གསལ་ནང་གསལ་ཅིག་ཡོངས་སུ་རྫོགས་པའི་རྐྱབ་སྟེ་གིས་སྦེ་སྟབས་མ་བདེཝ་འདི་སེལ་མ་ཚུགས་པས་ཟེར་ལགས། རྒུད་འཐུས་འདི་སྤྲོད་ད་ནུག་ལགས། ས་ཚབ་ཡང་འཇལ་ཏེ་གིས་སྦེ་སྤྲོད་ད་ནུག་ཟེར་ལགས། ཨིནམ་ད་ལུ་དག་པ་ཅིག་གིས་འབདཝ་ད་ག་ར་མེན་པས་ལགས། 150དེ་ཅིག་ཡོད་ས་ལས་17དེ་ཅིག་འདི་ནང་དུ་ནི་ལས་ད་རེས་བཟུམ་ཅིག་འབད་བ་ཅིན་15གུ་ཐུག་འབདཝ་ད་དེ་གི་ཐབས་ལམ་ཅིག་སྟོན་དགོ་ནི་མས་པ་ལགས། ད་མི་15དེ་ཅིག་གིས་ད་འདི་ལུ་ད་ཉན་མ་བཏུབ་འདྲཝ་ཅིག་འབད་བ་ཅིན་ལགས། ད་ཡང་ཅིན་ད་ཁོང་ར་གི་ད་བཟའ་ཚང་ལུ་ར་སྟབས་མ་བདེཝ་འོང་ལགས། ཡང་ཅིན་ད་རང་གི་ད་མི་ཚེ་ནང་ལུ་སྟབས་བདེཝ་མ་བདེཝ་ལེ་ཤ་འོང་མས། ད་འདི་ང་བཅས་ཀྱིས་ད་མ་པ་ལས་ར་ད་ཁོང་ད་གཞན་མི་ད་བཏུབ་པས། ད་མི་དག་པ་ཅིག་ལུ་མ་བཏུབ་འདྲཝ་ཅིག་འབད་བ་ཅིན་ད་ཁོང་ལུ་ད་མ་པ་གཞུང་གིས་རྒྱབ་སྐྱོར་མཛད་དེ་ར་ཡོད། ད་ཨིན་དེ་ར་འབད་རུང་ད་ཁོང་ལུ་ད་ལོགས་སུ་སྦེ་ད་ཁོང་ལུ་ཡང་ཅིན་ཡང་ས་གོ་སོ་སོ་ནང་སྤོ་འགྱོ་འགྱོ་ད་རང་གི་ཁྱིམ་རེ་རྐྱབ་བྱིན་པ་ཅིན་ད་སྟབས་བདེ་ཏོག་ཏོ་འབྱུང་མེན་ན་ཟེར་མནོཝ་མས་ལགས། ལགས་སོ། བཀའ་དྲིན་ཆེ་ལགས། ད་སྐར་མ་6གི་གོ་སྐབས་འདི་ནཱ་ལྔ་གི་ནང་འཁོད་ནང་སྦེ་ཐོབ་ལགས། དྲི་བ་ཞུ་མི་ཡོད་ག་ལགས། ལགས་ལགས། ད་རྒྱལ་ཁབ་འོང་འབབ་བཟོ་ནི་འདི་ཅིག་ད་ལྟ་བཤལ་པ་ཨིན་ཟེར་ནཱ་གིས་ད་བྱས་དེ་སྦེ་གསུངས་མས་ལགས། ད་གནམ་གྲུ་གི་ཐང་འདི་རྒྱ་སྐྱེད་མ་འབད་བ་ཅིན་ད་ལྟ་བཤལ་པ་འདི་ཚུ་ནང་ན་ལུ་ལྟ་བཤལ་པ་འདི་ཚུ་ནཱ་བྱོནམ་ད་ལུ་འདི་ནང་ལུ་ཁོང་གིས་འདི་ནང་ལུ་ད་གནོད་པ་ག་ཅི་ཅིག་བྱོན་མས་ག་ཨ་ནི་ཅིག་གསུང་ཚུགས་པ་ཅིན་ཟེར་ལགས། མ་གཞི་ད་ད་རེས་ཀྱི་གནས་སྟངས་གུ་ལྷོད་པ་ཅིན་ཏེ་མ་པ་ལྟ་བཤལ་ལས་གནམ་མེད་ས་མེད་ང་བཅས་འབྲུག་རྒྱལ་ཁབ་ནང་ལུ་འོང་མི་མེད་ལགས། ཨིན་དེ་ར་འབད་རུང་ད་ནད་ཡམས་མ་ཐོན་མི་ཧེ་མ་འབད་བ་ཅིན་ད་ལྟ་བཤལ་པ་འདི་ཚུ་འོང་སྟེ་ར་ཡོད། མ་པ་འབྲུག་མཉམ་རུབ་ཚོགས་པ་གི་གཞུང་དབུ་བརྙེས་པའི་ནམ་དུས་ལུ་ད་ལྟ་བཤལ་གྱི་ད་ཡུན་བརྟན་གོང་འཕེལ་གྱི་འཐུས་བཟོ་སྟེ་ཡོད་མི་འདི་ཡང་འདི་ད་ཁོ་གི་ལན་འདི་མི་ཕོག་ག་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ད་ལྟ་བཤལ་གྱི་ད་མི་ག་ག་ད་འོང་རེ་འོང་ཟེར་ད་ང་བཅས་འབྲུག་རྒྱལ་ཁབ་ལུ་འཐུས་བཟུམ་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ཀྱི་ད་རྒྱལ་ཁབ་ཀྱི་རང་བཞིན་གནས་སྟངས་ལུ་ཡང་ཐོ་ཕོག་ནི་མས། དེ་གིས་ཡང་མ་དོ་བར་ད་ང་བཅས་རྒྱལ་ཁབ་ལུ་ག་ཅི་གི་ཐད་ལས་འབད་རུང་ཨ་ཙི་ཙི་གནོད་པ་འོང་ནི་བཟུམ་ཅིག་བྱས་ཏེ་ད་འབྲུག་མཉམ་རུབ་ཚོགས་པ་གིས་དེ་སྦེ་བཟོ་བཟོཝ་མེན་ན་ཟེར་མནོཝ་མས་ལགས། དེ་འབད་ནི་དེ་གིས་ད་ང་གི་དྲི་བ་འདི་ང་གི་ལན་འདི་དེ་གིས་མི་ཕོག་ག་ཟེར་མནོ་ཡི་ལགས། ལགས་སོ་ལགས། གཞན་མི་གི་ཡོད་ག་ལགས་དྲི་བ། ཡོད་ག་ལགས། ཞུ་བ་ཆོག་ལགས། ཞུ་བ་ཆོག། གཞན་མི་མེད་པ་ཅིན་གོ་སྐབས་བཞེས་པ་ཆོག་ལགས། ད་ང་ཞུ་མི་འདི་ལགས། ད་ནཱ་ང་བཅས་ར་གི་ཕུན་སུམ་ཚོགས་པ་གི་འདེམས་ངོ་ལུ་ཞུ་དགོ་མི་འདི་གཅིག་ལགས། ད་གདོང་ལེན་འདི་ག་ཅི་འོང་ནི་མས་ག་ལགས། ཊུ་རི་ཛམ་ནཱ་ནང་འཁོད་ནང་ལུ་ནཱ་ང་བཅས་ར་རྒྱལ་ཁབ་ནང་ལུ་བྱོནམ་ད་ལུ་ཏེ་ཊུ་རི་ཛམ་ནཱ་འོང་ནི་ལས་ཏེ་བཀག་ཆ་རེ་མི་འབྱུང་ནི་མས་ག། ད་ཨ་ནི་བཟུམ་ཅིག་གི་གདོང་ལེན་ཅིག་ལགས། གནམ་གྲུ་ཐང་ང་ཞུ་གེ་ལགས། གནམ་གྲུ་ཐང་རྒྱ་སྐྱེད་འབད་མ་ཚུགས་པ་ཅིན་ལྟ་བཤལ་ནང་ན་མི་འོང་ནི་མས། ལྟ་བཤལ་ནང་ན་མ་འོང་པ་ཅིན་དེ་ལས་བརྟེན་ཏེ་གིས་སྦེ་གནོད་པ་རེ་མི་འབྱུང་ག་ཟེར་གྱི་དྲི་བ་ཨིན་པས་ལགས། ད་དུས་རབས་21་པ་གུ་ད་གོམ་པ་མདུན་དུ་སྤོ་བའི་ནམ་དུས་ལུ་ད་ཕྱི་དེ་གནམ་གྲུ་ཐང་འདི་ཡར་རྒྱས་འབད་དགོ་པས་ཟེར་མནོཝ་མས་ལགས། ད་ག་དེམ་ཅིག་སྦེ་འབད་མ་ཚུགས་པ་ཅིན་ཏེ་ད་རིས་བལྟ་བ་ཅིན་ང་བཅས་ར་གི་ད་ཨིན་ཊར་ནེ་ཤ་ནཱལ་ཨེར་པོརཊ་ཟེར་ཡུལ་རུང་མི་རུང་སྤ་རོ་གི་ཨེར་པོརཊ་ཅིག་མས་པ་ལགས། དེ་ལུ་ད་ང་བཅས་འཛམ་གླིང་ནང་ལས་འབད་དེ་འབད་རུང་ད་ཌེན་ཇ་རེས་ཨེར་པོརཊ་ཨིན་མས་པ། ཨ་ནི་འབདཝ་ད་ལུ་གཞན་མི་གི་ད་ད་རིས་གུ་ཨེར་སི་ཊིབ་ཡོད་མི་འདི་ཚུ་ནང་ལུ་ང་བཅས་ཀྱིས་ད་འབད་ཚུགསཔ་འདྲཝ་ཅིག་འབད་བ་ཅིན་འདི་ང་བཅས་ལུ་ད་དཔལ་འབྱོར་གྱི་ད་མི་སྡེ་དཔལ་འབྱོར་གོང་འཕེལ་གུ་གནམ་མེད་ས་མེད་ཕན་ཐོགས་ནི་བཟུམ་སྦེ་ར་མཇལ་ཡི་ང་གིས་འདི་ལགས། ལགས་སོ། གཞན་མི་གི་དྲི་བ་ཡོད་ག་ལགས། དྲི་བ་དང་བསམ་འཆར་ག་ནི་ཡང་མེད་ག་ལགས། གཞན་མི་གི། ལགས་ཞུ་བ་ཆོག་ལགས། ནང་ནི་གི་ནང་དུ་གནང་བ་ཆོག་ལགས། གཞན་མི་མེད་པ་ཅིན་དུས་ཚོད་ཡོད་ལགས་གོ་སྐབས། ད་ད་ལྟོ་ང་བཅས་ར་གི་འབྲུག་ཕུན་སུམ་ཚོགས་པ་གི་ད་འདེམས་ངོ་གི་དེ་ནང་ལུ་གསུངམ་མས་ལགས། ད་ང་བཅས་ར་གི་རྒྱལ་སྤྱི་གི་གནམ་གྲུ་ཐང་འདི་ར་ཏེ་དུམ་གྲ་ཅིག་ད་ཉེན་ཁ་ཡོད་པའི་གི་བློ་སྦྱོང་རེ་ནང་ལུ་གསུངམ་མས། ད་རྒྱལ་སྤྱི་གི་གནམ་གྲུ་ཐང་འདི་ད་ག་ར་ཁྱད་ཆོས་འདི་ཚུ་གི་ལེགས་ཤོམ་སྦེ་བརྟག་ཞིབ་དཔྱད་ཞིབ་ནང་ལས་ཏེ་ནང་ལུ་ལེགས་ཤོམ་སྦེ་ཏེ་བཟོ་བཀོད་འབད་གནང་གནང་འོང་ཟེར་མནོཝ་མས་ལགས། ད་རྒྱལ་སྤྱི་གི་གནམ་གྲུ་ཐང་འདི་ར་ཏེ་ཉེན་ཁ་རེ་ཡོད་པ་ཅིན་ད་ང་བཅས་ར་གི་ད་རླུང་ཕྱོགས་ཀྱི་ཏེ་གནམ་གྲུ་ཐང་ལགས། ང་བཅས་ར་གི་ནང་འཁོད་ཀྱི་གནམ་གྲུ་ཐང་འདི་ནང་ལུ་ཡང་ཏེ་ཉེན་ཁ་འབྱུང་སྲིད་ནི་མས་ག་ཟེར་བའི་གི་དོགས་སེལ་ཅིག་ལགས། ད་སྔོན་མ་འབད་བ་ཅིན་ད་ང་བཅས་ར་གི་བརྟག་ཞིབ་ལུ་འོང་ས་གི་ས་གོ་ཅིག་ལྟེ་བ་འདི་ཕར་སྤ་རོ་དང་གེ་སར་ལྟེ་བ་ཐིམ་ཕུག་འབད་ནི་འདི་གིས་འདི་ནང་ལུ་བཞག་བཞག་འོང་ནི་མས། ད་ཨིན་ཏེ་ར་འབད་རུང་ད་རིས་གུ་ལྷོདཔ་ད་ད་ཅི་འདྲི་འཛིན་པ་གི་དྲི་བ་ཡང་ལེ་ཤ་ར་གནང་ཡི། ད་ང་བཅས་དགེ་ལེགས་ཕུག་བཟུམ་ཅིག་འབད་བ་ཅིན་ས་ཆ་ག་ནི་བ་དགའ་ཏོག་ཏོ་ཐང་ཅིག་འབད་ནི་འདི་གིས་ད་འདི་ལུ་ཡར་རྒྱས་བཏང་ཚུགསཔ་འདྲཝ་ཅིག་འབད་བ་ཅིན་འདི་སྟབས་བདེ་ནི་འདི་སྟབས་མ་བདེཝ་འདི་མི་སེལ་ནི་བཟུམ་ཅིག་ཟེར་ཞུ་ནི་ལགས། ལགས་སོ། གཞན་མི་གི་མེད་ག་ལགས། ལགས་སོ། གསུངས་པ་ཆོག་ལགས། ལགས་སོ། ད་ང་གིས་ཧ་གོ་དོ་བཟུམ་འབད་བ་ཅིན་ང་བཅས་ཌོ་མེསི་ཊིཀ་ཨེར་པོརཊ་ཨ་ནི་ཨིམ་པུརུབ་མེནཊ་འབདཝ་ད་ལུ་ཅེ་ལེནཇ་མས་པ་ལགས། གསུངས་ཏེ། ཏེ་ད་མ་པ་ང་བཅས་ཀྱི་ནང་འཁོད་ཀྱི་གནམ་གྲུ་ཐང་འདི་བུམ་ཐང་ལུ་འདུག། ཏེ་ཡོན་ཕོ་ལ་ལུ་འདུག། དགེ་ལེགས་ཕུག་ལུ་ཡང་འདུག་པ་ལགས། ཏེ་ད་ལྟོ་དགེ་ལེགས་ཕུག་དང་ཡོན་ཕོ་ལ་འདི་ཨ་ཙི་རེ་ནེམ་སྦེ་ཏེ་ང་གིས་གོ་དོ་བཟུམ་འབད་བ་ཅིན་ད་ལྟོ་དགེ་ལེགས་ཕུག་ལུ་ད་ལྟོ་གནམ་གྲུ་གནམ་མེད་ས་མེད་ཆགས་མི་མིན་ནུག། མི་ཡང་གནམ་མེད་ས་མེད་གནམ་གྲུ་ནང་འཕུར་མི་མིན་ནུག་ཟེར་ཨ་ནི་སྦེ་གོ་ཡི། ཏེ་འབྲུག་ཕུན་སུམ་ཚོགས་པ་གིས་འབད་བ་ཅིན་ཏེ་འདི་གདོང་ལེན་འབད་ནི་གི་ཐབས་ཤེས་ག་ཅི་ཡོད་ག་ཟེར་ཅིག་ཞུ་དོ། ད་འདི་འདི་བདེན་ཟེར་ཞུ་ནི་སྦེ་ཨིན། ག་ཅི་སྨོ་ཟེར་བ་ཅིན་ད་རིས་དགེ་ལེགས་ཕུག་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་མི་རློབས་འདི་ད་རཕ་ལི་ད་འབུམ་གཅིག་ལྷགཔ་ཅིག་འདི་ཕྱི་ཁར་འགྱོ་ནི་འདི་གིས་ད་ང་བཅས་མི་སྡེ་དཔལ་འབྱོར་ར་གོང་འཕེལ་ཨ་ནི་མིན་འདུག་ཟེར་ཞུ་ནི་སྦེ་ཨིན། དེ་འབད་ནི་འདི་ག་དེམ་ཅིག་སྦེ་ང་བཅས་ཀྱིས་ཚུ་ཚོད་བཞི་པའི་ནང་ལུ་བཙག་འཐུ་གྲུབ་པ་ཅིན་ད་ང་བཅས་ཀྱིས་ཅིག་ཁས་བླངས་ཟེར་ར་འདི་ད་མི་སྡེ་དཔལ་འབྱོར་འདི་ཡར་གོང་འཕེལ་བཏང་ནི་གི་ཁས་བླངས་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་དེ་འབད་ནི་འདི་གིས་ད་ང་བཅས་ར་གི་མི་རློབས་ར་མངམ་འགྱོ་བའི་སྒང་ལས་འདི་འདི་ད་ང་བཅས་ར་གི་གནམ་གྲུ་ཐང་ལག་ལེན་འཐབ་མི་འདི་འོང་ཟེར་བརྗོད་མེད་ཟེར་ཞུ་ནི་སྦེ་ཨིན་ལགས་ང་གིས་འདི། ལགས་སོ། ཡོད་ག་ལགས། དྲི་བ་ཡོད་ག་ལགས། སྐར་མ་སྐར་ཆ་ཡོད་ལགས། ཞུ་བ་ཆོག་ལགས། ཞུ་བ་ཆོག། ལགས། ད་རུང་དེ་བཟུམ་སྦེ་ཏེ་ད་ཡོན་ཕོ་ལ་ལུ་ཨིན་པས། ཏེ་ཡོན་ཕོ་ལ་ལུ་འབད་དེ་འབད་བ་ཅིན་ད་ཐབས་ཤེས་ག་ཅི་བཏོན་ནི་གི་ཐབས་ཤེས་ཅིག་འདུག་ག། ག་ཅི་སྨོ་ཟེར་བ་ཅིན་ཏེ་ད་ལགས་སོ། དུས་ཚོད་མིན་འདུག་ལགས། ཡོན་ཕོ་ལ་ལུ་ཐབས་ཤེས་ག་ཅི་བཏོན་ནི་གི། ཐབས་ཤེས་ཡོན་ཕོ་ལ་ལུ་མི་མངམ་སྦེ་འོང་ཚུགས་པའི་གནམ་གྲུ་མངམ་སྦེ་ཆགས་ཚུགས་པའི་གི་ཏེ་ཌོ་མེསི་ཊིཀ་ཨེར་པོརཊ་འདི་ཨིམ་པུརུབ་མེནཊ་ག་དེ་སྦེ་འབད་ཚུགས་པ། ལགས། ཡོན་ཕོ་ལ་ལུ་རྒྱ་སྐྱེད་འབད་ཚུགས་ག་ལགས། ད་མ་རྩ་གཞི་བཙུགས་མ་ཧེ་ཟིབ་ཅིག་ད་ཡོན་ཕོ་ལ་གི་ད་གནམ་གྲུ་ཐང་ཆགསཔ་ད་ལུ་འབད་ས་ནུག་ལགས། ད་ལས་ཕར་ད་གནམ་མེད་ས་མེད་འབད་དགོཔ་ཅིག་འདི་ཡར་རྒྱས་འདི་བཏང་དགོ་པས། དེ་འབདཝ་ད་གནམ་མེད་ས་མེད་ད་མ་རྩ་གཞི་བཙུགས་འདི་འབད་དགོཔ་མེདཔ་ད་ར་ང་བཅས་ལུ་འབྲུག་རྒྱལ་ཁབ་ནང་ལུ་ད་འོང་འབབ་ལུ་ད་ཐོ་མི་ཕོག་འོང་ཟེར་བརྗོད་མེད་ལགས། ལགས་སོ། ད་འབྲུག་ཕུན་སུམ་ཚོགས་པའི་གི་གོ་སྐབས་ཡང་དེམ་ཅིག་སྦེ་ཚང་མི་ཨིན་ཟེར་ཞུ་ནི་ལགས། ད་གོ་སྐབས་གསུམ་པ་འདི་ཨིན་པ་ཅིན་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་ལུ་གོ་སྐབས་ཐོབ་ལགས། དྲི་བ་གདམ་ཁ་གནང་ནི་གི་གོ་སྐབས་འདི་བྷུ་ཊཱན་རྟེན་འབྲེལ་ཚོགས་པ་ལུ་ཕུལ་གེ། དྲི་བ་གི་གདམ་ཁ་འདི་གསལ་སྟོན་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་གདམ་ཁ་འདི་ཨིན་པ་ཅིན་དང་པ་དང་གཉིས་པ་འདི་འདེམས་ངོ་དང་པ་དང་གཉིས་པ་གིས་ར་མཇུག་བསྡུ་ཡི་ལགས། གསུམ་པ་བཞི་པ་ལྔ་པ་ཡོད་ལགས། གསུམ་པ་ཞུ་ད། ལགས་ལགས། རིམ་པ་སྒྲིག་སྟེ་གིས་སྦེ་ར་འགྱོ་དོ། དྲི་བ་གསུམ་པ་འདི་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་གིས་གདམ་ཁ་གནང་ཡི་ལགས། དེ་ཅིག་གསལ་སྟོན་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ལགས་སོ། དྲི་བ་འདི་ཨིན་པ་ཅིན་སྨད་འཚོང་གི་གནད་དོན་འབྱུང་དགོ་པའི་རྒྱུ་རྐྱེན་ཟེརཝ་མས་ལགས། སྨད་འཚོང་གི་གནད་དོན་འབྱུང་དགོ་པའི་རྒྱུ་རྐྱེན་མས་ལགས། སྐར་མ་3་གྱི་གོ་སྐབས་ཐོབ་ལགས་ན། ལགས། བཀའ་དྲིན་ཆེ་ལགས། ད་བསོད་ནམས་འབྲས་ཀྱི་བཟོ་རུང་ཕུད་ཀྱིས་མ་བཟོ་བས་ཟེར་ཞུ་ནི་མས། དེ་ག་ཅི་སྨོ་ཟེར་བ་ཅིན་ང་བཅས་ར་གཞུང་བྷུ་ཊཱན་རྟེན་འབྲེལ་པར་ཊི་གི་གཞུང་སྐྱོང་ལེགས་ལྡན་གྱི་ནང་འཁོད་ནང་ལུ་ཏེ་སྨད་འཚོང་དང་འབྲེལ་བའི་གི་དྲི་བ་འདི་སྨད་འཚོང་དང་འབྲེལ་བའི་གི་ གནད་དོན་མར་བཀག་ཐབས་ གནད་དོན་མར་ཕབ་ནི་གི་ཏེ་མང་རབས་ཅིག་ཡོད་ཟེར་ཞུ་ནི་མས། སྨད་འཚོང་འདི་ཏེ་ང་བཅས་ར་གིས་ག་ཅི་ལུ་གོཝ་སྨོ་ཟེར་བ་ཅིན་ཨམ་སྲུ་ཚུ་གིས་ཁོང་ར་གི་ལུས་འདི་བཙོང་སྟེ་གིས་སྦེ་ཏེ་མི་ཚེ་སྐྱོང་མི་འདི་ལུ་གོ་ཡི་ཟེར་ཞུ་ནི་མས། ད་ཨ་ནི་འབདཝ་ད་ལུ་སྨད་འཚོང་འདི་ག་ཅི་ལས་བརྟེན་ཏེ་འབྱུངམ་སྨོ་ཟེར་བ་ཅིན་ཨ་ནི་འདྲ་མཉམ་དང་དྲང་བདེན་མེད་པའི་གི་ལས་བརྟེན་ཏེ་གིས་སྦེ་འབྱུངམ་མས། ཡོདཔ་དང་མེདཔ་གི་ཁྱད་པར་ལས་བརྟེན་ཏེ་གིས་སྦེ་འབྱུངམ་མས་ཟེར་ཞུ་ནི་མས། མེད་པའི་གི་གནམ་མེད་ས་མེད་དཀའ་སྡུག་ཕོག་སྟེ་གིས་སྦེ་ཡོད་མི་ཚུ་གིས་ཏེ་ཐབས་ར་མེད་པར་འདི་བཟུམ་གྱི་ད་ལཱ་ནང་ཏེ་མི་ཚེ་སྐྱོང་དགོ་པའི་གི་དོན་ལས་ཏེ་ཁོང་ར་གིས་ཨ་ནི་སྦེ་མཛད་དེ་ཡོད་ཟེར་ཞུ་བའི་གི། ཨ་ནི་འབདཝ་ད་ལུ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་བཟུམ་ཅིག་འབད་བ་ཅིན་འདི་ལུ་བློ་ཕམ་གནམ་མེད་ས་མེད་ཡོད་ཟེར་ཞུ་ནི་མས། ཆ་གི་ཡང་ཡོད་ཟེར་ཞུ་ནི་མས། ད་རིས་ནངས་པ་ང་བཅས་ར་ནཱ་མཉམ་རུབ་ཚུ་ལེ་ཤ་ཅིག་གིས་ར་གསུངམ་མས། དཔལ་འབྱོར་འདི་ལེགས་ཤོམ་མེད་ཟེར། དཔལ་འབྱོར་ལེགས་ཤོམ་མེད་པའི་གི་གནས་སྟངས་ལུ་ག་ཅི་འགྱོཝ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ལཱ་ཚུ་ལེགས་ཤོམ་སྦེ་སྤྲོད་མི་ཚུགས་པས་ཟེར་ཞུ་ནི་མས། ལཱ་མེད་པའི་འདི་མེད་པའི་ནམ་འདི་ལུ་ཏེ་ཁོང་ལུ་ཏེ་འོང་འབབ་མེད་པའི་གི་ནམ་འདི་ལུ་ཏེ་ཨམ་སྲུ་བུ་ཚ་ཚུ་གིས་ཏེ་ཨ་ནི་བཟུམ་གྱི་ཏེ་ལཱ་འབད་ནི་གི་སྲིད་ནི་མས་ཟེར་ཞུ་ནི་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་དཔལ་འབྱོར་འདི་ཡང་ང་བཅས་ཀྱིས་གོང་འཕེལ་གཏང་དགོ། དཔལ་འབྱོར་གོང་འཕེལ་བཏང་སྟེ་གིས་སྦེ་ན་གཞོན་ཚུ་ལུ་ཁོང་ར་ལུ་དགོ་པའི་གི་རིག་རྩལ་དང་ཡོན་ཏན་འདི་མ་བཏུབ་བཏུབ་སྦེ་བྱིན་ཏེ་གིས་སྦེ་ཏེ་ང་བཅས་ཀྱིས་ཏེ་ཁོང་ར་རྐངམ་ལུ་ཁོང་ར་གིས་ལོང་ཚུགས་པའི་གི་ཏེ་ང་བཅས་ཀྱིས་ཏེ་ཆ་རོགས་འབད་དགོ་ཟེར་ཞུ་ནི་མས། ཨ་ནི་འབདཝ་ལས་བརྟེན་ཏེ་གིས་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ན་གཞོན་ཚུ་ལུ་ཨང་ཅང་གི་ཌི་ཇི་ཊལ་གྱི་སི་ཀི་ལིང་ཟེར། ན་གཞོན་ཚུ་སློབ་གྲྭ་མར་གཞི་རིམ་སློབ་གྲྭ་ལས་མར་ཆུང་ཀུ་ལས་འགོ་བཙུགས་ཏེ་གིས་སྦེ་ཡར་སློབ་གྲྭ་12་ཐལ་བའི་ནམ་འདི་ལུ་ཡང་ཁོང་ལུ་དགོ་པའི་གི་རིག་རྩལ་ཚུ་ང་བཅས་ཀྱིས་སློབ་གྲྭ་ནང་ལས་ཕར་བཙུགས་དོ་ཟེར་ཞུ་ནི་མས། སློབ་གྲྭ་ནང་ལས་ཕར། ད་ང་བཅས་ཀྱིས་སོ་སོ་སྦེ་བཙུགསཔ་མེན། ད་སློབ་གྲྭ་ནང་འཁོད་ནང་ལུ་ཀ་ལབ་ཟེར་སྦེ་ཨ་ནི་ཀ་ལབ་ཅིག་འབད་བ་ཅིན་བྱེད་སྒོ་འབད་ནི་གི་ཀ་ལབ། ཨ་ནི་གི་རིག་རྩལ་འདི་གུ་ང་བཅས་ཀྱིས་མ་རྩ་བཙུགས་ཏེ་གིས་སྦེ་མར་སློབ་གྲྭ་ཚུ་ལུ་ཆ་རོགས་འབད་དེ་གིས་སྦེ་ཏེ་ཁོང་གི་ཨ་ལུ་ཚུ་ལུ་བསྟན་ཏེ་གིས་སྦེ་སློབ་རིམ་12་མཐར་འཁྱོལ་བའི་ནམ་འདི་ལུ་ཁོང་གིས་ལྟོ་བྱེད་སྒོ་དང་ཚུ་འབད་དེ་གིས་སྦེ་ཡང་བྱེད་སྒོ་འབད་ནི་གི་ལཱ་ཅིག་འབད་དེ་གིས་སྦེ་ཏེ་མི་ཚེ་སྐྱོང་ནི་གི་ཏེ་ཨ་ནི་བཟུམ་གྱི་འཆར་གཞི་ཚུ་སྒྲིག་སྟེ་གིས་ཡོད་ཟེར་ཞུ་ནི་མས། བཀའ་དྲིན་ཆེ། ལགས་སོ། ལགས་སོ། ནཱ་གིས་དུས་ཚོད་ཁར་མ་བཏུབ་བཏུབ་སྦེ་གསུངས་གནང་ཡི་ལགས། ཡོདཔ་དང་མེད་པའི་བར་ན་ཁྱད་པར་ལས་བརྟེན་ཏེ་གིས་སྦེ་དེ་བཟུམ་མའི་གི་དཀའ་ངལ་བྱུང་བྱུངམ་འདྲཝ་ཅིག་འབད་བ་ཅིན་འབྲུག་མཉམ་རུབ་ཚོགས་པ་འཐུས་ཤོར་སོ་ནུག་ཟེར་བའི་གི་ལོ་རྒྱུས་ཨིན་ན་ལགས། ད་དོན་ཚན་སྨད་འཚོང་གི་ཐད་ཁར་ལྷོད་པ་ཅིན་ཏེ་ང་རའི་ཁ་ཐུག་ལས་འཐུས་ཤོར་སོ་ཡི་ཟེར་ཞུ་ནི་མས། ཏེ་ཞུ་དགོ་པའི་གནད་དོན་འདི་ཡང་ཏེ་ང་བཅས་ར་གི་གསར་ཤོག་ཏེ་ཧེ་མ་གི་མེན་ལགས། ད་རེས་ནངས་པ་གི་གསར་ཤོག་ནང་ལས་ཕར་ཏེ་ཨ་ལུ་བུ་ཚ་ཚུ་གིས་ན་གཞོན་ཨམ་སྲུ་ཚུ་གིས་ཏེ་ལུས་བཙོང་སྟེ་གིས་སྦེ་བཅད་དེ་གིས་སྡོད་པའི་གི་ཁྲོམ་སྦོམ་ཤོས་ནང་ལས་ཕར་ཏེ་གསལ་བསྒྲགས་ཚུ་དེ་སྦེ་ཐོན་ཟེར་ཞུ་ནི་མས། ད་ཨ་ནི་འབདཝ་ད་ལུ་ཏེ་གཞན་སྡེ་བཞི་གིས་ཏེ་ཡོདཔ་དང་མེདཔ་གི་ཁྱད་པར་འདི་ར་ལེགས་ཤོམ་སྦེ་བཟོ་བཟོཝ་འབད་བ་ཅིན་དེ་བཟུམ་གྱི་གནས་སྟངས་འདི་འབྱུང་མི་དགོ་པས་ཟེར་ཞུ་ནི་མས། ད་རིས་ང་བཅས་ཚུ་གིས་གོ་ཡང་མ་གོ་འོང་ཟེར་ཞུ་ནི་མས། ང་བཅས་ར་གི་རྒྱལ་ཁབ་ཀྱི་ཆབ་སྲིད་འཛིན་སྐྱོང་དང་གོང་འཕེལ་གྱི་ལྟ་བ་འདི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཨིན་ལགས། ཀ་ཆེན་བཞི་གི་གྲས་ལས་གཅིག་འདི་གཞུང་སྐྱོང་ལེགས་ལྡན་ལུ་གཙོ་བོ་བཏོན་ཏེ་གིས་སྦེ་མི་སྡེ་དཔལ་འབྱོར་གོང་འཕེལ་བཏང་ནི་མི་སྡེ་གི་དགའ་སྐྱིད་སྒྲུབ་ནི་ཚུ་ཨིན་ཟེར། ཨིནམ་ད་ལུ་ང་བཅས་ར་གི་རྒྱལ་ཁབ་ནང་ཁྲིམས་ལས་བརྟེན་ཏེ་གིས་སྦེ་འཐུས་ཤོར་སོཔ་བཟུམ་སྦེ་ནཱ་གིས་འདི་གསུངམ་ཨིན་པས་ཟེར། ཁྲིམས་དང་སྲིད་བྱུས་ལམ་ལུགས་བདེ་སྒྲིག་ཨ་ནི་བཟུམ་ཅིག་ ཁྲིམས་ཨ་ནི་བཟུམ་ཅིག་སྲིད་བྱུས་ཨ་ནི་བཟུམ་ཅིག་ལམ་ལུགས་ཨ་ནི་བཟུམ་ཅིག་འབྲུག་མཉམ་རུབ་ཚོགས་པ་གིས་བདེ་སྒྲིག་གནང་མ་ཚུགསཔ་ལས་བརྟེན་ཏེ་གིས་སྦེ་ཐང་ཐད་ཤོར་སོ་ནུག་ཟེར་བའི་གི་ཁུངས་ཅིག་ནཱ་ལས་ར་གསལ་གནང་ཟེར་ལགས། ལགས་སོ་ལགས། བཀའ་དྲིན་ཆེ། ད་ང་རའི་ཁ་ཐུག་ལས་ད་ཅི་གོང་ལུ་ཞུ་མི་འདི་ཚོར་སྣང་ད་ག་ཅི་ལོ་སྨད་འཚོང་གི་གནས་སྟངས་འདི་ཏེ་ཨ་ནེ་སྦེ་འགྱུར་མི་འདི་གཅིག་འདི་འདྲ་མཉམ་དང་དྲང་བདེན་མེད་པ་ལས་བརྟེན་ཏེ་ཨིན་ཟེར་ཞུ་ཞུཝ་ཨིན། ཨ་ནི་འབདཝ་ད་ལུ་ཏེ་ང་གིས་སྲིད་བྱུས་དང་ལམ་ལུགས་ཀྱི་ཐད་ལས་སྦེ་ཨ་ནེ་སྦེ་འབྲུག་མཉམ་རུབ་ཚོགས་པ་གིས་ཤོར་སོ་ཡི་ཟེར་ཨ་ནེ་སྦེ་མ་ཞུ་ཟེར་ཞུ་ནི་སྦེ་ད་ང་བཅས་ར་ང་ར་གིས་ཞུ་མ་ཤེས་པའི་གི་སྦེ་ཨིན་སྨོ། ཏེ་གོ་མ་ཁྲེལ་ཟེར་ཞུ་ནི་སྦེ། ཨིན་དེ་གིས་འབད་རུང་སྲིད་བྱུས་ལམ་ལུགས་འདི་ན་གཞོན་གྱིས་འབད་བ་ཅིན་ན་གཞོན་ལུ་འབད་དགོ་པ་ཅིན་ཨམ་སྲུ་བུ་ཚུ་ཚུ་ལུ་ཏེ་ང་བཅས་ཀྱིས་སྲིད་བྱུས་ལམ་ལུགས་འདི་ཁོང་ལུ་རྒྱབ་སྐྱོར་འབད་དགོ་པའི་གི་སྲིད་བྱུས་ལམ་ལུགས་ཚུ་འདི་བརྟན་ཏོག་ཏོ་སྦེ་ཏེ་གཞུང་གི་ཁ་ཐུག་ལས་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་སྦེ། ཨ་ནི་བཟུམ་ཅིག་ཡོད་པ་ཅིན་ཏེ་ཁོང་ལུ་ཁོང་ར་གི་ནི་བཟུམ་གྱི་གནས་སྟངས་ནང་མི་ལྷོད་ཟེར་ཞུ་ནི། དེ་ལས་ཁྲིམས་འབད་བ་ཅིན་ཁྲིམས་འདི་ཏེ་མ་པ་ཁྲིམས་མེད་པའི་གི་མེན་པས། སྨད་འཚོང་འབད་བ་ཅིན་ཁྲིམས་ཕོག་པས། ཏེ་འབད་མ་ཆོག་པའི་གི་ཨིན་མས། ནག་ཚོང་བཟུམ་ཅིག་འབད་ཡང་ཨིན་མས། ཏེ་ཨ་ནི་འབདཝ་ད་ལུ་ཁྲིམས་མེད་པའི་གི་འདི་མེན་པས་པ་ལགས། ཁྲིམས་འདི་ང་བཅས་རྒྱལ་ཁབ་ནང་ཁྲིམས་འདུག། དེ་འབདཝ་ད་ལུ་ཁྲིམས་བཀལ་ཏེ་གིས་སྦེ་ཨམ་སྲུ་སྨད་འཚོང་འབད་མི་གི་ཏེ་འཚོ་བའི་གནས་སྟངས་ཚུ་ཏེ་ཡར་དྲག་བཏང་མི་ན་ཟེར་བ་ཅིན་འདི་ཏེ་བཏངམ་མེན་ཟེར་ཞུ་ནི་སྦེ། བཀའ་དྲིན་ཆེ། ང་བཅས་ཀྱིས་རྒྱབ་སྐྱོར་འབད་དགོཔ་འདི་ར་ཁག་ཆེ་ཟེར་ཞུ་ནི་སྦེ། ང་བཅས་རའི་གི་རྒྱལ་ཁབ་འདི་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་འབྲུག་མི་ག་ར་འབད་རུང་རང་གི་ཆོས་དང་ལམ་སྲོལ་དང་འབྲེལ་བའི་གི་རྣམ་རྟོག་ཅིག་ཡོད་ལགས། འབྲུག་རྟེན་འབྲེལ་བྷུ་ཊཱན་རྟེན་འབྲེལ་པ་ཚོགས་པའི་གི་ཁས་བླངས་ནང་ཨམ་སྲུ་དང་འབྲེལ་བའི་དཀའ་ངལ་སེལ་ནི་གི་དོན་ལུ་ཐབས་ལམ་རྡོག་ཐོ་རེ་རེ་ཅིག་ག་ནི་ཡང་བཀོད་བཀོདཔ་མིན་འདུག། ད་རིས་དཀའ་ངལ་ཡོད་པའི་གསུངམ་ཨིན་པས་ཟེར་ཞུ་ནི་ལགས། ནཱ་གིས། ཨམ་སྲུ་བུ་ཚུ་ཚུ་ལུ་རྡོག་ཐོ་རེ་རེ་ཅིག་ང་བཅས་ཀྱིས་མིན་འདུག་ཟེར་ཨིན་ན་ལགས། ང་བཅས་ཁས་བླངས། ཁས་བླངས་མིན་འདུག་ལགས། ཁས་བླངས་ནང་ད་ང་བཅས་ར་གིས་གསལ་རི་རི་སྦེ་ཨ་ནེ་སྦེ་མཇལ་མ་ཚུགས་འོང་ཟེར་ཞུ་ནི་སྦེ། ན་གཞོན་ལུ་དཔྱེ་སྦེ་གཟིགས་པ་ཅིན་ན་གཞོན་བུ་ཚུ་ཙམ་ཅིག་མེན་ལགས། ཨམ་སྲུ་བུ་ཚུ་ཨིན་མས། དེ་ལས་གཡུས་སྒོ་ནང་ལས་ཕར་གྲོང་གསེབ་ལུ་གཟིགས་པ་ཅིན་གྲོང་གསེབ་ནང་ལུ་ཡང་ཏེ་བུ་ཚུ་ཙམ་ཅིག་མེན་ཟེར་ཞུ་ནི་སྦེ། ཨམ་སྲུ་བུ་ཚུ་ཡང་ཡོད་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཁོང་ལུ་ང་བཅས་ཀྱི་ལས་རིམ་འདི་རྒྱུ་ནོར་ལྔ་གི་ཐོག་ཁ་ལས་ཁོང་གི་མི་ཚེ་འདི་སྐྱོང་ཐངས་ཀྱི་དོན་ལས་ལེགས་ཤོམ་སྦེ་སྐྱོང་ཐངས་ཀྱི་དོན་ལས་རྒྱབ་སྐྱོར་ཕུལཝ་ཨིན། ཨ་ནི་གིས་རྒབ་ར་རྒབ་ཟེར་ཞུ་ནི་སྦེ། ལགས་སོ། ནཱ་གིས་དུས་ཚོད་ཁ་ལུ་མ་བཏུབ་བཏུབ་སྦེ་གསུངས་ཡི་ལགས། སྐར་ཆ་དག་པ་ཅིག་འདུག། ལོག་གོ་སྐབས་ཕུལ་བ་ཅིན་དུས་ཚོད་མཇུག་བསྡུ་མི་ཚུགས་པས་ལགས། དེ་བཟུམ་སྦེ་ད་ང་བཅས་ར་རིམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་འདེམས་ངོ་བཞི་གི་ཁ་ཐུག་ལས་དྲི་བ་བཀོད། ནཱ་གིས་ལན་གསུང་ནི་གི་དོན་ལུ་སྐར་མ་6་གི་གོ་སྐབས་ཐོབ་ལགས། ཡོད་ག་ལགས་དྲི་བ། ལགས། ད་སྨད་འཚོང་སོང་མི་གི་ད་རྒྱུ་མཚན་འདི་ཏེ་ངོ་མ་འབད་བ་ཅིན་ད་འབབ་ཁུངས་འདི་ཚུ་ཏེ་མེད་པའི་གི་དེ་གིས་སྦེ་ད་སྨད་འཚོང་པའི་གི་ཏེ་ད་ཅི་ནཱ་ལས་བསམ་འཆར་འདི་ཚུ་ལེ་ཤ་ཅིག་ར་བཀོད་ཡི་ལགས། ད་ག་དེམ་ཅིག་སྦེ་ཏེ་ད་ལས་ཕར་ད་ཡང་ད་སྨད་འཚོང་མི་གི་གྱངས་ཁ་འདི་ཏེ་ཡར་འཕེལ་འགྱོ་བ་ཅིན་ཏེ་ཡང་ཅིན་ཏེ་འདི་ནང་ལུ་རྒུད་འཐུས་རེ་སྤྲོད་ནི་གི་བསམ་འཆར་འདི་ཚུ་ག་དེ་སྦེ་ཡོདཔ་ཨིན་ན། ཐབས་ཤེས་བསམ་སྒྲིག་འདི་ཚུ་ག་དེ་སྦེ་ཡོདཔ་ཨིན་ན་ཅིག་ཨ་ནི་གི་སྐོར་ལས་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ། ད་ང་བཅས་ཁ་ཐུག་ལས་སྨད་འཚོང་འཐབ་མི་ཨམ་སྲུ་བུ་ཚུ་ཚུ་ལུ་ཏེ་ང་བཅས་ཀྱིས་རྒུད་འཐུས་ཡོད་ཟེར་ཨ་ནེ་སྦེ་གི་ཁས་བླངས་མེད་ཟེར་ཞུ་ནི་སྦེ། དེ་མི་དགོ་མི་འདི་ང་བཅས་ཀྱིས་ཁས་བླངས་འདྲཝ་ཅིག་འབད་བ་ཅིན་ཧེང་སྐལ་ར་ཨམ་སྲུ་བུ་ཚུ་གིས་ཨ་ནི་བཟུམ་གྱི་ལཱ་བཏིང་ད་དེ་གིས་སྦེ་ཏེ་དར་ཁྱབ་འགྱོ་སྟེ་གིས་སྦེ་མངམ་སྦེ་ཐོན་འོང་ཟེར་ཞུ་ནི་སྦེ། ད་ང་བཅས་ཁ་ཐུག་ལས་ག་ཅི་འབད་ནི་སྨོ་ཟེར་བ་ཅིན་ཨམ་སྲུ་བུ་ཚུ་ཚུ་ལུ་ཏེ་བསླབ་བྱ་དང་ཡོན་ཏན་ཚུ་ཤེས་རིག་གི་ཁ་ཐུག་ལས་སྦེ་ཏེ་ནཱ་བུ་གིས་ད་མ་གསུངས། དེ་ཡང་མ་པ་མ་ང་བཅས་ཀྱི་ཁས་བླངས་ནང་མིན་འདུག་ཟེར་མནོཝ་མས། ད་མ་པ་ཤེས་རིག་གི་ནང་ལུ་སློབ་གྲྭ་ནང་ལས་ཕར་ཏེ་ཡོན་ཏན་གྱི་ལྷབ་ནི་གི་ཅིག་མས། རིག་རྩལ་གྱི་ལྷབ་ནི་ཅིག། དེ་ལས་ཤེས་ཡོན་བརྩི་མཐོང་ཚུ་ལྷབ་ནི་གི་ཨིན་མས་ལགས། ཝེ་ལུ་ཚུ། ད་ཨ་ནི་གུ་ལུ་དགའ་ཚོར་སྦེ་ཕར་ལགས། ཨ་ནི་ཚུ་ལུ་ང་བཅས་ཀྱིས་ལེགས་ཤོམ་སྦེ་ལྷབ་སྟེ་གསུངས་ཏེ་གིས་སྦེ་ཞུ་སྟེ་གིས་སྦེ་ཨ་ལུ་ཚུ་ལུ་བསྟན་ཏེ་གིས་སྦེ་ཏེ་འབད་བ་ཅིན་ཏེ་མར་ཕབ་འགྱོ་འོང་ཟེར་ཞུ་ནི། ཡོད་ག་ལགས། དྲི་བ་ཡོད་ག་ལགས། ལགས། ལགས། ད་ལྟོ་ནཱ་གིས་ད་བསླབ་བྱ་དང་ཡོན་ཏན་བསྟན་ཏེ་སྦེ་ཐབས་ཤེས་འབད་ནི་གི་སྐོར་ལས་གསུངས་ཏེ། ཏེ་ད་ལྟོ་ང་གིས་གོ་དོ་བཟུམ་འབད་བ་ཅིན་འཕྲུལ་རིག་ལས་བརྟེན་ཏེ་སྦེ་ཊེཀ་ནོ་ལོ་ཇི་གིས་སྦེ་ད་ ཏེ་དཔེ་མ་ཤེས་པ་ཅིན་ང་བཅས་ཀྱི་ཕེསི་བུཀ་འདུག། དེ་ལས་མ་འདྲཝ་མ་འདྲཝ་འདུག། ཊིཀ་ཊོཀ་ལོ་ཨ་ནི་ཚུ་ལས་འབད་དེ་སྦེ་ཏེ་འཛམ་གླིང་ནང་ལུ་དེ་བཟུམ་འབད་བའི་གི་དཔེ་མཐོང་སྟེ་སྦེ་དེ་ལུ་བལྟ་སྟེ་སྦེ་ཏེ་ཨ་ནི་ནཱ་ལུ་སྨད་འཚོང་འབད་མི་འདི་ཡར་རྒྱས་འགྱོཝ་མེན་ན་ཟེར་མནོ་མི་གི་དེའི་སྐོར་ལས་ཨ་ཙི་ཅིག་གསུང་གནང་ཚུགས་པ་ཅིན་བཀའ་དྲིན་བསྐྱང་། ད་བཀའ་དྲིན་ཆེ། ང་ལུ་ད་མ་པ་རིག་པ་གསརཔ་ཨིན་མས། ཏེ་སྨད་འཚོང་སྤྱོད་དེ་ཡོད་མི་གི་ན་གཞོན་ཨ་ལུ་བུ་ཚུ་ཚུ་གིས་སྤྱོད་དེ་ཡོད་མི་འདི་ཏེ་གཅིག་འདི་ད་ང་བཅས་ར་གི་མི་སྡེ་བརྡ་བརྒྱུད་ནང་ལས་ཕར་གྱི་སོ་ཤལ་མི་ཌི་ཡ་གི་ཏེ་ལས་བརྟེན་ཏེ་གིས་སྦེ་ཨིནམ་འོང་ནི་མས་ཟེར་བའི་གི་ཏེ་ཨ་ནེ་སྦེ་གསུང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་འདི་གི་ཐོག་ཁ་ལས་ཐད་རི་བ་རི་ཨིནམ་ཨིན་མི་གི་ལོ་རྒྱུས་ཚུ་ཐོན་པ་ཅིན་ང་བཅས་གཞུང་སྐྱོང་འབད་བ་ཅིན་བྷུ་ཊཱན་རྟེན་འབྲེལ་པར་ཊི་གིས་ལེགས་ཤོམ་སྦེ་ཞིབ་དཔྱད་འབད་དེ་གིས་སྦེ་ཐད་རི་བ་རི་ཏེ་གནད་དོན་འདི་ཏེ་ང་བཅས་ར་གི་སོ་ཤལ་མི་ཌི་ཡ་ལས་བརྟེན་ཏེ་གིས་སྦེ་ཨིནམ་འབད་བ་ཅིན་འདི་དང་འཁྲིལ་བའི་གི་གདོང་ལེན་ག་ཅི་འབད་དགོཔ་ཨིན་ན་འདི་གི་ཐབས་ཤེས་སྒྲིག་འོང་ཟེར་ཞུ་ནི་སྦེ། ལགས་སོ། ཁས་བླངས་ནང་འདི་མིན་འདུག། དེ་འབདཝ་ད་ནཱ་ལས་ཕར་རིག་པ་གསརཔ་ཅིག་ཨིན་པས། ཐབས་ལམ་སྟོན་ནི་སྦེ་གསུང་གནང་སྟེ་བཀའ་དྲིན་ཆེ་ལགས། ཡོད་ག་ལགས་དྲི་བ་གཞན། ལགས། ད་ད་རིས་ནངས་པ་གི་གནས་ཚུལ་ལས་འབད་དེ་འབད་རུང་ད་སྨད་འཚོང་གི་འདི་ཡར་དྲག་འགྱོཝ་ཨིནམ་ག་ར་གིས་མཁྱེན་མས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ནཱ་རྟེན་འབྲེལ་པར་ཊི་གིས་འབད་བ་ཅིན་ད་ཐད་ཀར་དུ་བཀག་ཆ་འབད་བའི་གི་ཏེ་འཆར་གཞི་འདི་མེདཔ་ཨིན་མས། དེ་འབདཝ་ད་ལུ་ནཱ་ག་དེམ་ཅིག་སྦེ་གཞུང་སྐྱོང་ཐོབ་པ་ཅིན་གཞུང་ལུ་ད་སྨད་འཚོང་འདི་ཡར་དྲག་འགྱོ་བ་ཅིན་ཐོ་ཕོག་ནི་བཟུམ་སྦེ་མ་མཇལ་ག་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ང་བཅས་ར་གཞུང་སྐྱོང་ལེགས་ལྡན་འདི་ཁྲིམས་ཅིག་གཞི་རྩ་ག་ཅི་ཡོད་ཟེར་བ་ཅིན་ཁྲིམས་ལུགས་ལུ་གནས་དགོ་པའི་གི་ཟེར་ཞུ་ནི་སྦེ། ཁྲིམས་འདི་རྒྱལ་ཁབ་ནང་ལུ་ཁྲིམས་དགོ་ཟེར་ཞུ་ནི་སྦེ། ཏེ་ཁྲིམས་ཡོད་མི་གི་ཁྲིམས་ལག་ལེན་འཐབ་མི་གི་ལས་སྡེ་ཁག་ཚུ་གིས་ལེགས་ཤོམ་སྦེ་ཏེ་དཔྱད་དེ་གིས་སྦེ་ཏེ་དེ་བཟུམ་གྱི་གདོང་ལེན་འཐོན་ཏེ་གིས་འོང་པ་ཅིན་ཁོང་གིས་བདག་འཛིན་དེ་གིས་སྦེ་འབད་བ་ཅིན་བསླབ་བྱ་ལམ་སྟོན་དང་ཤེས་ཡོན་ཚུ་ཏེ་ལེགས་ཤོམ་སྦེ་འབད་དེ་གིས་སྦེ་གོ་བ་བརྡ་སྤྲོད་ཚུ་ལེགས་ཤོམ་སྦེ་འབད་དེ་གིས་སྦེ་འབད་དགོ་རྒྱབ་སྐྱོར་འབད་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ། འདི་ང་བཅས་བྷུ་ཊཱན་རྟེན་འབྲེལ་པར་ཊི་གིས་འབད་བ་ཅིན་གཞུང་སྐྱོང་ལེགས་ལྡན་གྱི་གཞི་རྩ་ཅིག་ཁྲིམས་ལུགས་ག་ཅི་ལོ་ཁྲིམས་ལུགས་ལུ་གནས་དགོ་པའི་གི་འདི་ཏེ་འདི་ང་བཅས་ཀྱིས་ཏེ་ཐད་རི་བ་རི་སྦེ་ང་བཅས་ཀྱིས་འདི་ལུ་ངོས་འཛིན་འབད་དེ་གིས་སྦེ་ར་འདི་ལུ་ཕྱག་ཞུ་སྟེ་གིས་སྦེ་འབད་འོང་ཟེར་ཞུ་ནི་སྦེ། ཏེ་ཨ་ནི་འབདཝ་ད་ལུ་ཡར་ཕར་འགྱོ་ནི་གི་འདི་ཏེ་མ་པ་ལས་ར་མི་གཟིགས་པས་ཟེར་ཞུ་ནི་སྦེ། ལགས། ཡོད་ག་ལགས་དྲི་བ་ཡོད། ལགས། ལགས། ད་སྨད་འཚོང་འབད་མི་འདི་ད་རྒྱལ་ཁབ་མ་འདྲཝ་མ་འདྲཝ་ནང་བལྟ་སྟེ་འབད་བ་ཅིན་འདི་ཁྲིམས་ཡང་མ་ཕོག་པའི་གི་ཏེ་ལི་ག་ལའིཛ་འབདཝ་འདུག། རྒྱལ་ཁབ་སོ་སོ་ནང་འབད་བ་ཅིན། ཏེ་ནཱ་ཏེ་ང་བཅས་རྒྱལ་ཁབ་ནང་འབད་བ་ཅིན་ཨི་ལི་གཱལ་ཨིན་མས་ལགས། ཏེ་སྟབས་མ་བདེཝ་སྦོམ་འདུག། ཏེ་ད་ཅི་ང་ཞུ་བཟུམ་འཕྲུལ་རིག་གི་ལས་བརྟེན་ཏེ་སྦེ་ཏེ་ཨ་ནི་སྨད་འཚོང་འབད་མི་འདི་ཡར་ཡར་འགྱོ་མི་འདི་ཨ་ནི་ཨིན་མས་ཟེར་མནོཝ་མས། དེ་གི་ཐབས་ཤེས་སྒྲིག་སྟེ་སྦེ་ག་ཅི་སྨོ་ཟེར་བ་ཅིན་འདི་ལས་བརྟེན་ཏེ་སྦེ་ནད་གཞི་མ་འདྲཝ་མ་འདྲཝ་འབག་འོང་ནི་གི་ཉེན་ཁ་འདུག་པ། ཏེ་རུང་རྒྱལ་ཁབ་གཞན་ཁར་འབད་བ་ཅིན་རུང་ཏེ་ལི་ག་ལའིཛ་འབད་ནི་འདི་གིས་ཏེ་རུང་ཁྲིམས་ཀྱིས་བདག་འཛིན་འབད་དེ་སྦེ་ཏེ་སྨན་བཅོས་རེ་འབད་སྦེ་ལེགས་ཤོམ་སྦེ་བདག་འཛིན་འབད་ཚུགས་པས། ང་བཅས་ནཱ་ལུ་འདི་ནད་མེད་པ་ལས་བརྟེན་ཏེ་སྦེ་ནད་གཞི་མ་འདྲཝ་ལེ་ཤ་ཐོན་ཏེ་འདུག། དེ་གི་གདོང་ལེན་ག་དེ་སྦེ་འབད་ན་ཅིག་གསུང་གནང་བ་ཅིན་བཀའ་དྲིན་ཆེ། ལགས་ལགས། ད་མཐུན་སྒྲིལ་གྱི་ཁ་ཐུག་ལས་འབད་བ་ཅིན་འདི་ང་བཅས་ར་གི་ཁ་ཐུག་ལས་ཆ་འཇོག་འབད་དགོ་ཟེར་བའི་གི་ཁྲིམས་དང་བཙུགས་ཏེ་གིས་འབད་དགོ་ཟེར་མི་ང་ར་གནམ་མེད་ས་མེད་རྣམ་རྟོག་ནང་ཨིན་ཟེར་ཞུ་ནི་སྦེ། ང་བཅས་ཀྱི་རྒྱལ་ཁབ་འདི་ལྐོག་ཚུལ་ཅན་གྱི་རྒྱལ་ཁབ་ཅིག་ཨིན་ལགས། ཆུང་ཀུ་ཅིག། ང་བཅས་ཤར་ལས་ནུབ་ལུ་འོང་པ་ཅིན་ཉིནམ་གཅིག་ལུ་ལྷོད་ཚུགས་པས། བྱང་ལས་ལྷོ་མཚམས་ལུ་འོང་དགོ་པ་ཅིན་ཏེ་ཉིནམ་གཅིག་གི་ནང་འཁོད་ནང་ལྷོད་ཚུགས་པས། ང་བཅས་ར་གི་ཁྱིམ་ཚང་དང་རེ་ང་བཅས་ར་གི་སྤུན་སྤུན་ཆ་ཆ་མཉམ་ངོ་ཤེས་དྲིན་ཤེས་ཡོད་ལགས། ད་ཨ་ནི་བཟུམ་གྱི་སྨད་འཚོང་འདི་ཏེ་ང་བཅས་ཀྱིས་ཁྲིམས་བཟོ་སྟེ་གིས་སྦེ། ལགས་སོ་བཀའ་དྲིན་ཆེ། ལགས་སོ་བཀའ་དྲིན་ཆེ་ལགས། ང་ར་གི་ཁ་ཐུག་ལས་མཇུག་བསྡུ་བཅུག་དགོ་པས་མནོ་སྦེ་གོ་སྐབས་ཕུལ་ཡི་ལགས། མཇུག་བསྡུ་མ་གནང་། བཀའ་དྲིན་ཆེ་ལགས། དུས་ཚོད་ཁར་ཀྲིག་ཀྲི་སྦེ་གསུང་གནང་མི་འབད། ད་རིམ་པ་གསུམ་བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་འབྲུག་མཉམ་རུབ་ཚོགས་པའི་གི་འདེམས་ངོ་ལུ་ད་ཅི་གོང་ལས་ཞུ་མི་གསུམ་བཟུམ་སྦེ་ར་དྲི་བ་གདམ་ཁ་རྐྱབ་ནི་གི་གོ་སྐབས་ཐོབ་ལགས། དྲི་བ་གདམ་ཁ་འདི་གསལ་སྟོན་མཛད་དེ་གིས་སྦེ་བཀའ་དྲིན་བསྐྱང་ལགས། དྲི་བ་གཉིས་ལས་བརྒལ་མ་ལུས་ལགས། བཞི་པ་འདི་ར་ལགས་སོ། དྲི་བ་ཚུ་ཡང་རིམ་པ་བཞིན་དུ་སྦེ་ར་གོ་སྐབས་བཞེས་གནང་ཡི། བཀའ་དྲིན་ཆེ་ལགས། དྲི་བ་བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་གསལ་སྟོན་མཛད་དེ་གིས་སྦེ་བཀའ་དྲིན་བསྐྱང་ཤིག་ལགས། ཆུ་རུད་ཉེན་སྲུང་གི་ཐབས་ལམ་ཟེར་འོང་མས་ལགས། ཆུ་རུད་ཉེན་སྲུང་གི་ཐབས་ལམ་ཟེར། ལགས། ད་ ང་བཅས་ར་གི་ད་དོན་ཚན་འདི་ཏེ་གནམ་མེད་ས་མེད་ཁག་ཆེ་བའི་གི་ཏེ་དོན་ཚན་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ཆུ་རུད་ཉེན་སྲུང་གི་ཐབས་ལམ་ལགས། འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་ལྟོ་གི་བར་ན་ཡང་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་མ་གཞི་ཏེ་སྡེ་པའི་གི་གཞུང་ག་བྱོན་ཏེ་འབད་རུང་ད་ཆུ་རུད་ཀྱི་བཀག་ནི་གི་ཐབས་ལམ་འདི་ཚུ་ཏེ་ལས་སྣ་དང་འདི་ཚུ་མ་ལེ་ཤ་ཅིག་ར་ཏེ་བརྗེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དཔེ་ག་ཏེ་ཞུ་མི་དགོ་པས། ང་བཅས་ར་གི་ཕར་ད་ཨོ་སི་ལགས། ད་ཨ་ནི་གི་ད་ཆུ་རུད་བཟུམ་ཅིག་སྦེ་ཐོན་འོང་དོ་ཨིན་པས་ལགས། ད་འདི་ནང་ལུ་གཞུང་གི་མ་དངུལ་དང་ཏེ་མ་རྩ་འདི་ཚུ་ཡང་ཏེ་མང་སུ་ཅིག་ཏེ་འདི་ནང་ལུ་ཤི་སུ་སྦེ་ད་ཤི་སུ་འབད་ཚར་བའི་གི་མཐའ་མ་ལུ་ད་རུང་ང་བཅས་ར་གི་ད་མར་འཇམ་འདི་གི་གནས་སྟངས་འདི་ལེགས་ཤོམ་ཅིག་ཏེ་མ་བཟོཝ་ལས་བརྟེན་ཏེ་ད་ཆུ་རུད་འདི་ད་ཐོན་ཐོན་ས་ར་སྡོད། ད་དཀའ་ངལ་ང་བཅས་ར་གི་མི་སྡེ་ནང་ལུ་ད་དཀའ་ངལ་ག་དེམ་ཅིག་ཐོན་ཡི་ག་ཏེ་ག་ར་གིས་མཁྱེན་ས་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་ང་བཅས་ར་གིས་ཉེན་སྲུང་འབད་དགོ་པ་ཅིན་ད་གཅིག་ལགས། ད་ད་ཅི་ང་གིས་ཞུ་མི་འདི་ཨིན་ལགས། ད་ཕྱག་ལཱ་འདི་གནང་བའི་གི་སྐབས་སུ་ལུ་ལགས། ད་རང་གི་སེམས་ནང་ན་ལས་སྦེ་གནང་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་ད་ག་དེམ་ཅིག་སྦེ་ད་ཕྱག་ལཱ་གནང་བའི་གི་སྐབས་ལཱ་འབད་བའི་གི་སྐབས་ལུ་ད་མ་དངུལ་འདི་ག་དེམ་ཅིག་འབོར་ཆེ་ཆེ་ཏོག་སྦེ་ཡོད་དེ་འབད་རུང་ཡང་ལགས། ལཱ་འབད་མི་འདི་གིས་ཤུལ་བདའ་སྦེ་མ་འབད་བ་ཅིན་འདི་ནང་ལུ་ཡང་ད་ཉེན་ཁ་འབྱུང་སྲིད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་ད་ང་བཅས་ར་གི་ཆུ་རུད་ཀྱི་ཐབས་ལམ་འདི་ཏེ་ཧེ་མ་ལས་ར་ཏེ་བཀག་ཆ་བའི་གི་སྐབས་ལས་ར་ད་འབདཝ་ད་ལུ་ག་ར་ལཱ་འདི་ཚུ་ཞིབ་ཞིབ་སྦེ་འབད་དེ་གི་ནང་དོན་ལས་ད་ང་བཅས་ར་གི་ད་ཨིན་བའི་རོན་མེནཊ་ལགས། ད་ང་བཅས་ར་གི་འདི་ཏེ་གནམ་མེད་ས་མེད་ཁག་ཆེ་ལགས། ཏེ་མང་ཤོས་ཅིག་ང་བཅས་ཀྱིས་ད་ལྟོ་ད་ཤིང་འདི་ཚུ་ཡང་ག་རྔམ་བཏོག། དེ་ལས་ད་ཤིང་གི་སྣ་སྲུང་རེ་འབད་ད་འདི་ཚུ་ལེ་ཤ་ཅིག་ར་ཏེ་འབད་བ་ཅིན་ལགས། ད་གཙོ་བོ་ང་བཅས་ཀྱི་འདི་ནང་ལུ་གནོད་སྐྱོན་འདི་ལགས། ང་བཅས་ར་གི་ས་ཚན་ཏེ་ལྔ་པ་ནང་ལུ་ཡང་མཇལ་ཏེ་ཟེར་ཞུ་ནི་སྦེ་ལགས། ང་བཅས་ར་གི་ནགས་ཚལ་འདི་ཏེ་བརྒྱ་ཆ་60་འདི་ང་བཅས་ར་གི་རྒྱལ་ཁབ་ཀྱི་འདི་འབྱུང་ངེས་བཟུམ་ཅིག་སྦེ་ཤར་དགོ་ཟེར། ད་ཨ་ནི་གི་གནད་དོན་ནང་ལུ་གཞི་བཞག་སྟེ་ལགས། ད་ང་བཅས་ག་ར་འབད་རུང་ཡང་འདི་ཤིང་དང་ང་བཅས་ར་གི་རང་བཞིན་གནས་སྟངས་ལུ་ཏེ་མ་བཀོན་རེ་རང་བཞིན་གནས་སྟངས་ལུ་ང་བཅས་ར་གིས་གནོད་པ་རེ་བཀལ་བ་ཅིན་ད་འདི་གི་གནོད་པ་འདི་ཏེ་ལོག་རང་ལུ་ར་ངོ་ལོགཔ་ཨིན་ཟེར་ཏེ་རང་གིས་ཤེས་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ད་ཆུ་རུད་དང་ས་རུད་ཀྱི་བཀག་ཐབས་འདི་གཙོ་བོ་ཏེ་ང་བཅས་ར་གི་ཤིང་ལྕམ་འདི་ཚུ་འདི་གི་ནང་དོན་ལས་ད་ཤིང་དུམ་ཡོད་མི་གུ་ལུ་ནགས་སྲུང་དང་ནགས་སྲུང་རྐྱབ་ནི་འདི་ཕར་བཞག་ལགས། ཏེ་ལྷག་པར་དུ་ང་བཅས་ར་གི་ལུད་འདི་ཚུ་ལུད་ཤིང་ནང་ལས་ཏེ་ཧེང་སྐལ་ང་བཅས་རའི་རྒྱལ་ཁབ་འདི་ཏེ་སྔར་བ་བཅའ་སྟེ་འདི་ཡོད་པའི་གུ་ལུ་ཏེ་ད་ལས་ཕར་ཏེ་ཡང་ཏེ་དེ་བ་དྲགཔ་སྦེ་ཏེ་བཟོ་ནི་བཟོ་དགོཔ་འདི་ཏེ་ག་ར་གི་འགན་ཁུར་དང་འགན་འཁྲི་ཨིན་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ལགས་སོ། ང་ར་ཏེ་ཕྱི་ཁར་སྐར་མ་4་གི་གོ་སྐབས་ཐོབ་ལགས། ནཱ་གིས་ཐབས་ལམ་ཚུ་ཡང་ཡོདཔ་སྦེ་གསུངས་གནང་སྟེ་ལགས། མཐའ་འཁོར་དང་མཐའ་ཆུ་རུད་ལས་བརྟེན་ཏེ་གིས་སྦེ་ད་ལྟོ་ཚུན་ཚོད་ང་བཅས་ར་གི་རྒྱལ་ཁབ་ནང་ལུ་མཐའ་འཁོར་ལུ་བྱེམ་རྐྱབ་རྐྱབ་པའི་གི་མཐོང་སྣང་ཅིག་ང་ར་གིས་འདི་མ་མཇལ་ཟེར་ཞུ་ནི། ཨིན་རུང་ནཱ་གི་ཁ་ཐུག་ལས་མཐའ་འཁོར་ལུ་གནོད་པ་ཡོད་པའི་གི་ཁུངས་སྦེ་བཀོད་གནང་དེས་ཟེར། དེ་ཅིག་ག་ཅི་ལས་བརྟེན་ཏེ་གིས་སྦེ་ཁུངས་བཀོད་ཚུགསཔ་སྦེ་ཐོན་ཚུགས་ག་ཟེར་མི་ཅིག་ལགས། ལགས། ད་ལན་ཐད་ཀར་དུ་ཞུ་བ་ཅིན་ལགས། ད་ང་བཅས་ར་གི་མཐའ་འཁོར་གྱི་ནང་ལུ་ཏེ་ག་དེ་སྦེ་གནོད་པ་བཀལ་དོ་ག་ཟེར་བ་ཅིན་ལགས། ཏེ་མང་ཤོས་ཅིག་གིས་ར་ང་བཅས་ར་གི་ནགས་ཚལ་ནང་ལུ་འགྱོ་བའི་སྒང་ལས་ད་ཤིང་འདི་ཚུ་བརྡབ་མི་གི་བརྡབ། ཏེ་ནགས་སྲུང་འབད་མི་གིས་ནགས་སྲུང་འཐབ། ད་ཨ་ནི་འབདཝ་ད་ལུ་ད་ཆུ་རུད་དང་ཆུ་རུད་འདི་ད་ཤིང་ཡང་ཤིང་གིས་སྦེ་ད་བཀག་ཤོར་དོ་ཨིན་པས་པ་ལགས། ད་འདི་ཚུ་ཡང་ད་བཀག་ཐབས་མེད། ད་ས་གི་འཇམ་འདི་ཚུ་ག་ར་འདི་འཇམ་ཆུག་ཆུག་འགྱོ་སྦེ་ཏེ་ང་བཅས་ར་གི་གནས་སྟངས་ད་མི་སྡེ་གི་གནས་སྟངས་ནང་ལུ་འདི་ཕན་གནོདཔ་འདི་ཏེ་ག་ར་གིས་མཁྱེན་ས་ཨིན་ལགས། ད་ང་བཅས་ར་ནཱ་འབྲུག་རྒྱལ་ཁབ་ནང་འདི་ད་ཧ་ལམ་བཏུབ་པའི་གི་གྲངས་སུ་ཨིན་ལགས། ཏེ་མར་ང་བཅས་ར་གི་ཁྱིམ་ཚང་ཏེ་རྒྱ་གར་གྱི་རྒྱལ་ཁབ་ནང་ལུ་འབད་བ་ཅིན་འདི་གི་གནོད་སྐྱོན་འདི་ཚུ་མི་བརྒྱ་ལས་བརྒྱ་འབུམ་ལས་འབུམ་ག་དེམ་ཅིག་འབྱུངམ་མས། ཏེ་ཨ་ནི་འདི་ཚུ་ཡང་ད་གཞི་ངོ་མ་ད་འདི་ང་བཅས་ར་གི་མཐའ་འཁོར་གྱི་གནས་སྟངས་ནང་ལུ་ཏེ་གུས་ཞབས་དང་བརྩི་བཀུར་མ་འབད་བའི་གི་ད་བརྡ་མཚོན་བཟུམ་ཅིག་ང་ར་གིས་འགྱོཝ་མས་ཟེར་ཞུ་ནི་ཨིན། ནཱ་གི་ས་གོ་ལུ་གཞི་བཞག་སྟེ་གིས་སྦེ་ཞུ་དགོ་ནི་མས་ལགས། ནཱ་དགེ་ལེགས་ཕུག་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་གནམ་བྱཱར་ཆར་ཆུ་མང་པོའི་གི་དུས་ཚོད་ནང་ཨིན་པ་ཅིན་ཆུ་རུད་ཚུ་ཐེམ་ཐེ་ཁ་ལས་ཐོནམ་ཨིན་པས་ཟེར། ཐོན་པའི་ནང་ལས་ག་ར་ལུ་མི་སྡེ་ལུ་བྱེམ་རྐྱབ། དེ་ལས་ང་བཅས་ར་རྒྱལ་ཁབ་ལུ་གྱོང་གུད་བཀལ་མི་འདི་མའོ་གཙང་ཆུ་འདི་ཨིན་པས་ལགས། དེ་ནང་ལུ་རྐྱེན་ངན་འཛིན་སྐྱོང་གི་ཁ་ཐུག་ལས་ཐབས་ལམ་ཅིག་སྟོན། རྫོང་ཁག་བདག་སྐྱོང་གི་ཁ་ཐུག་ལས་ཐབས་ཤེས་སྟོན་ཏེ་གིས་སྦེ་ལོ་དུས་ཅི་སང་ཕོད་མེད་པར་བཅོ་ཁ་རྐྱབ་རྐྱབ་པའི་གི་མཐོང་སྣང་འདི་ཚུ་ང་བཅས་ཀྱིས་མཇལ་ཡི་ཟེར་ལགས། ཨིནམ་ད་ལུ་ད་ལྟོ་རྐྱབ་མི་གི་ཐབས་ལམ་དང་འཆར་གཞི་སྲིད་བྱུས་དང་ལས་རིམ་ག་དེ་སྦེ་ར་བཀྲམ་སྟེ་འབད་རུང་འདི་ཡུན་བརྟན་སྦེ་གནས་མ་ཚུགས་པའི་གི་དཀའ་ངལ་འདི་དེ་སྦེ་ར་སྡོདཔ་ཨིན་པས་ཟེར། ཡུན་བརྟན་གྱི་ཐབས་ལམ་ཅིག་དགོ་པས་པ་ལགས། ཡུན་བརྟན་གྱི་ཐབས་ལམ་ཅིག་ཡོདཔ་སྦེ་གཟིགསཔ་མས་ག་ལགས། ལགས། ད་འདི་ཐུགས་བདེན་ལགས། ད་འདི་ནང་ལུ་ད་ ད་མའོ་ཁ་ལ་གི་ད་ཟམ་འདི་རྐྱབ་ནི་སྦེ་ཞུ་བ་ཅིན་ད་མ་ངེའི་བོར་ཏེ་བྱང་ད་ལགས། ད་འདི་འབདཝ་ལས་བརྟེན་ཏེ་ད་ང་བཅས་ར་གི་ད་མའོ་གསང་སྤྱོད་ཀྱི་ད་གནོདཔ་བཀལ་བཀལཝ་འདི་ད་ག་ར་གིས་མཁྱེན་ས་ཨིན་ལགས། ད་འདི་ནང་ལུ་ང་བཅས་ཀྱིས་བཀག་དམ་འདི་ཚུ་ཏེ་འབད་དགོ་པ་ཅིན་ད་ད་ཅི་ང་གོང་ལས་ཞུ་དོ་བཟུམ་སྦེ་ད་ང་བཅས་ར་གི་ཤིང་ལྕམ་འདི་ཚུ་བཙུགས་དགོཔ་འདི་ཏེ་ཁག་ཆེ་བས་ཟེར་ཞུ་ནི་སྦེ་ལགས། ད་ཤིང་ལྕམ་བཙུགསཔ་ད་ལགས། ཤིང་ལྕམ་འདི་མར་རྟིང་མ་གུ་ལུ་ཏེ་བཙུགས་བཞག་ནི་མེན་པར་འབད་ཞིན་ན་ཏེ་ཡར་མགུ་ལས་ར་ཏེ་ཉེན་ཁ་ཡོད་ས་གི་ས་གོ་ནང་ལས་ཏེ་ཉེན་ཁ་ཡོད་ས་གི་ས་གོ་ནང་ལུ་ཤིང་ལྕམ་ལྕམ་ཅིག་བཙུགས་བཞག་ནི་མེན་པར་འབད་ཞིན་ན་འདི་ནང་ལུ་ཏེ་ང་བཅས་ཀྱི་རྩིགཔ་འདི་ཚུ་ཡང་ཏེ་ལེགས་ཤོམ་སྦེ་རྐྱབ་རྐྱབ། དེ་གིས་ད་ལྟོ་ཤིང་ལྕམ་དང་ཤིང་འདི་ཚུ་དེ་སྦེ་བཙུགས་པའི་གི་སྐབས་ལས་ར་ཏེ་ང་བཅས་ར་གི་འདི་ནང་ལུ་རཝ་འདི་ཚུ་ཡང་ཏེ་ལེགས་ཤོམ་སྦེ་རྐྱབ་རྐྱབ་པ་ཅིན་ད་ཤུལ་ལས་ཤིང་འདི་ད་ཨ་ནི་སྦེ་འགྱོཝ་ད་ལུ་ཏེ་ཕན་ཐོགས་ནི་མས་ཟེར་ཞུ་ནི་སྦེ་ལགས། ཆུ་རུད་ཐོན་མི་ཅིག་འདི་ང་བཅས་གནམ་གཤིས་འགྱུར་བའི་གི་དཀའ་ངལ་ལས་བརྟེན་ཏེ་ཨིན་པས། གནམ་གཤིས་འགྱུར་བའི་གི་མཁས་མཆོག་ཚུ་གིས་འདི་གསུངམ་ཨིན་པས་ཟེར། འབྲུག་མཉམ་རུབ་ཚོགས་པའི་གི་ཁས་བླངས་ནང་འབད་རུང་འདྲ་འདས་པའི་གི་གྲུབ་འབྲས་ནང་འབད་རུང་གནམ་གཤིས་འགྱུར་བའི་གི་སྲིད་བྱུས་འདི་ཚུ་ལེགས་བཅོས་འབད་དེ་གིས་སྦེ་བཅོ་ཁ་རྐྱབ་རྐྱབ་པའི་གི་ཤུལ་ཡོད་ག་ཟེར་ལགས། ད་རེས་ཕར་གྱི་འཆར་གཞི་ནང་ཡང་ག་དེ་སྦེ་ཚུད་དེ་ཡོད་ག་ཟེར། ལགས། ད་ཐུགས་བདེན་ལགས། ད་མ་གཞི་ད་ང་ར་གིས་ད་བརྗོད་དོ་བཟུམ་འབད་བ་ཅིན་ལགས། ད་ང་བཅས་ར་གི་གནམ་གཤིས་དང་འབྲེལ་བའི་གི་འདི་ནང་ལུ་ཏེ་གསུང་གྲོས་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་ཏེ་དང་ཞག་ང་བཅས་ར་གི་སི་ཊེཊ་རི་པོརཊ་ནང་ལུ་ཏེ་མི་རྗེ་བློན་ཆེན་ཁོ་ར་ཏེ་ཕར་གཞན་མི་གི་རྒྱལ་ཁབ་ནང་ལུ་ཏེ་བཅར་བཅརཝ་གི་ད་ནི་འདི་ཚུ་ཏེ་ལེ་ཤ་ཅིག་ར་གསུངས་ཡི་ཟེར་ཞུ་ནི་སྦེ་ལགས། ལྷག་པར་དུ་འདི་ནང་དོན་ལས་ད་ང་བཅས་ར་གི་ཀར་བོན་ལགས། ད་ང་བཅས་ར་གི་ནེ་གེ་ཊིབ་ཀར་བོན་བཟོ་ནི་གི་དོན་ལས་ང་བཅས་ར་གི་རྒྱལ་ཁབ་འདི་ད་ལྟོ་ཚུན་ཚོད་ད་ཤིང་དང་ད་རི་ནང་ལེ་ཤ་ཅིག་ར་ད་དེ་སྦེ་ཡོད་དེམ་དེམ་སྦེ་ཏེ་བཟོ་བཞག་མི་འདི་ཅིག་ད་ང་བཅས་རྒྱལ་ཁབ་ཀྱི་ལྟ་བ་དང་ད་དམིགས་དོན་ངོ་མ་འདི་ར་ད་ང་བཅས་ར་གི་རྒྱལ་ཁབ་ཀྱི་ཚ་དྲོད་ཀྱི་ཏེ་གནས་སྟངས་ལས་ཏེ་བཀག་ནི་གི་ཏེ་ཐབས་ལམ་ཅིག་མེན་ན་ཟེར་བའི་གི་ཏེ་ང་ར་གི་བསམ་འཆར་གྱི་ཐོག་ཞུ་དོ། ནཱ་གི་དོགས་པ་ནང་སྦེ་གསུང་གནང་མི་སྦེ་ཨིན་རུང་འདེམས་ངོ་ཚུ་གི་ཁ་ཐུག་ལས་ནང་འཁོད་ཀྱི་གྲོས་བསྡུར་འབད་ནི་གི་དོན་ལུ་སྐར་མ་6་གི་གོ་སྐབས་ཐོབ་ལགས། དྲི་བ་ཡོད་ག་ལགས། ལགས་ནཱ་མཐུན་འབྲེལ་གྱི་གོ་སྐབས་ཞུ། ད་མེ་ནེ་ཇིང་ཕ་ལཌ་རིསཀ་མེན་པ་ཏེ་སྨོ་ཤིག་ལགས། ཏེ་ངེའི་ཁ་ཐུག་ལས་འབད་བ་ཅིན་མའོ་ཁོ་ལ་འདི་ཏེ་ད་ནཱ་གིས་གསུངས་མི་མས། གནམ་མེད་ས་མེད་ལོང་ཊརམ་ཨི་ཤུསི་ཨིན་པས། ཐབས་ལམ་རྫོང་ཁག་གིས་ཡང་འབད་ཏེ་གཞུང་ལས་འབད་འབད་དེ་འབད་རུང་ད་ལྟོ་སྟབས་མ་བདེཝ་ལེ་ཤ་འདུག་ཟེར་ཨིན་པས། ཏེ་མ་པ་ད་དེ་སྦེ་འབད་བ་ཅིན་ཡར་གསེར་གཞོང་གི་ཟམ་ནང་ལས་འོང་མི་ཆུ་འདི་གིས་ད་དེ་འབད་བ་ཅིན་ཏེ་ཟམ་ཡར་རྐྱབ་ཚུགས་པའི་གི་གནད་དོན་ཅིག་སྦེ་ར་མཐོངམ་མས། ཏེ་མར་མར་ལྷོད་པའི་སྒང་ལས་གནམ་མེད་ས་མེད་རྒྱས་འགྱོ་སྟེ་སྦེ་ཏེ་ཨ་ནི་རྒྱས་འགྱོ་མི་འདི་གནམ་དགུན་བལྟ་བ་ཅིན་ཏེ་གནམ་མེད་ས་མེད་བྱེམ་དང་རྡོ་གནམ་མེད་ས་མེད་འདུག། དེ་འབདཝ་ད་ཏེ་གཞུང་གིས་ང་བལྟ་བ་ཅིན་བདག་འཛིན་མ་འབདཝ་བཟུམ་མཐོང་ཡི་ལགས། ཏེ་གནམ་བྱཱར་ད་རུང་ཆུ་ཐོན་མི་ལས་འབག་འགྱོ་སྦེ་ཨ་ནེམ་འབདཝ་མས། ཏེ་ག་ཅི་སྦེ་མ་མཛད་པས་ན་མཉམ་རུབ་ཚོགས་པ་གིས་གཞུང་སྐྱོང་བའི་སྒང་ལུ་གཞན་ཏེ་འབད་ནི་གི་གོ་སྐབས་ཅིག་འདུག་ཟེར་མནོཝ་མས། ལགས། ལགས། ད་ཅི་ང་བཅས་ར་གི་ད་མའོ་ཆུ་གི་ད་འདི་ནང་ལུ་ཉེན་སྲུང་གི་ད་འགན་ཁུར་འདི་ཚུ་ཏེ་མ་འབབ་འདི་ར་འདི་མེན་ཟེར་ཞུ་ནི་སྦེ་ཨིན་ལགས། འདི་ནང་ལུ་བརྟག་དཔྱད་ཧ་ལམ་ཅིག་ལེ་ཤ་ཅིག་ར་ཅིག་ལགས། འདི་གི་ས་གོ་གི་འཇམ་འདི་ཚུ་ག་དེ་སྦེ་འདུག་ག། ད་ག་དེམ་ཅིག་སྦེ་ད་ཆུ་འདི་ཆུ་གི་རྐ་འདི་ཡང་གཅིག་ལས་འབད་དེ་འབད་རུང་ཡང་ལྟ་མ་ཐོན་པའི་གི་ནང་ལས་ག་ར་ཆུ་གི་རྐ་འདི་ཚུ་ག་ར་ད་ཕར་ཡར་འཕེལ་འགྱོ་སྦེ་འདི་ནང་ལས་དུམ་གྲ་ཅིག་ཏེ་དཀའ་ངལ་འདི་ད་ཨ་ནི་སྦེ་ཞིབ་ཅིག་མཛད་ནུག་ཟེར་ཞུ་ནི་སྦེ་ལགས། ད་ཨིན་དེ་འབད་རུང་ཡང་འདི་ནང་ལུ་ཏེ་འབད་ས་གི་ས་གོ་འདི་ཡོད་ཟེར་ཞུ་ནི་སྦེ་ལགས། ད་ད་ལས་ཕར་འབད་དེ་འབད་རུང་ཡང་ད་ང་བཅས་ར་གི་ད་ནམ་དགུན་གྱི་གནས་སྟངས་བཟུམ་ཅིག་ནང་འབད་བ་ཅིན་ད་ཆུ་རུད་ཀྱི་ཤུལ་འདི་ག་ཏེ་འདུག་ག། ཨ་ནི་གི་ཤུལ་གྱི་རྟིང་བདའ་འདི་ད་ང་བཅས་ར་གི་ཤུལ་གྱི་རྟིང་བདའ་འདི་ད་རྩིགཔ་འདི་ཚུ་ཏེ་སྒྲིང་སྒྲིང་སྦེ་རྐྱབ་པ་ཅིན་ད་འདི་གིས་ཕན་པ་ཅིག་ཏེ་མི་འོང་ག་ཟེར་ང་ར་གིས་ཏེ་ཞུ་ནི་སྦེ་ཨིན་ལགས། ལགས་སོ། གཞན་མི་ཡོད། ང་བཅས་ཀྱི་དཔྱེ་འདི་ཨོ་སེ་ལུ་བཞག་སྟེ་གི་སྦེ་ཞུ་བ་ཅིན་ཨོ་སེ་གི་སྟབས་མ་བདེཝ་ཐོན་མི་འདི་ད་ལྟོ་ལས་མེན་མས་ལགས། ཏེ་ནཱ་ཏེ་སྦེ་མནོ་བསམ་བཏང་བལྟཝ་ད་ལུ་འདི་འཆར་གཞི་དང་བཟོ་རིག་གི་ཁ་ཐུག་ལས་ར་འགྱུར་བ་མེན་ན་བཟུམ་ཅིག་ང་གིས་མནོཝ་མས། ནཱ་གིས་ག་ཅི་གསུང་ནི། ད་ཨོ་སེ་གི་ད་ལམ་གྱི་གནས་སྟངས་ཀྱི་ཐད་ཁར་འདི་ནཱ་གསུང་དོ་ཨིན་པས་ལགས། ད་མ་གཞི་ད་ང་གིས་འབད་བ་ཅིན་ལགས། ད་འདི་ནང་ལུ་གནས་སྐབས་དང་ཐབས་ཤེས་རིག་པ་ཏེ་ལེ་ཤ་ཅིག་ར་བཏོན་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨིན་དེ་འབད་རུང་ད་རང་བཞིན་འབྱུང་བ་བཞི་འབད་ནི་དེ་གིས་ད་རང་བཞིན་གྱི་རྐྱེན་ངན་འབད་ནི་དེ་གིས་ང་བཅས་ར་གི་ནཱ་ལྷོ་ཕྱོགས་ནང་འབད་བ་ཅིན་ཏེ་ཆརཔ་རྐྱབ་པའི་གི་ ཆརཔ་རྐྱབ་པའི་གི་ཏེ་ཆརཔ་རྐྱབ་ས་གི་ཆརཔ་མང་ཤོས་སྦེ་ཏེ་རྐྱབ་ས་གི་ས་གོ་ཅིག་འབད་ནི་དེ་གིས་དེ་ནང་ལུ་ཐབས་ལམ་དུམ་གྲ་ཅིག་ཏེ་རང་གི་སེམས་ཀྱིས་མནོ་དོ་བཟུམ་ཅིག་ཏེ་མ་འགྱོ་མི་འདི་འདི་མེན་ན་ཟེར་བའི་གི་ཏེ་ང་ར་གིས་ཏེ་གྲོས་འདེབས་ཞུ་དོ་ལགས། ཡོད་ག་ལགས་གཞན་མི་གི། ད་འབྲུག་མཉམ་རུབ་ཚོགས་པ་གི་ད་གཞུང་དབུ་བརྙེས་ཏེ་བཞུགས་པའི་ནམ་དེ་ལུ་ད་ཆུ་རུད་ས་རུད་འདི་ལེ་ཤ་ར་ཐོན་ཏེ་གི་གནོད་སྐྱོན་ཡང་ལེ་ཤ་ར་བྱུང་ཡི་ལགས། འདི་ག་ར་གིས་མཁྱེན་ཟེར་ཞུ་ནི། དེ་འབདཝ་ད་ལུ་ད་ཉེན་ཁ་གི་ས་གོ་འདི་ད་གཞུང་དབུ་བརྙེས་པའི་ནམ་དེ་ལུ་ད་ཞིབ་འཚོལ་འབད་དེ་ད་ཉེན་སྲུང་འདི་ག་ཏེ་ག་ཏེ་ར་འབད་དེ་ཡོད་ག་ད་མི་མང་ལུ་ད་གསལ་ཏེ་ཞུ་གནང་བ་ཅིན་མི་སེར་འདི་ཚུ་ལུ་ཡང་ཕན་ནི་མས་ཟེར་ཞུ་ནི་ཨིན་ལགས། ལགས། ད་འདི་ནང་ལུ་ཡང་ད་དཔེ་འབད་བ་ཅིན་ལགས། ད་ང་བཅས་ར་གི་སློབ་གྲྭ་ཅིག་རྐྱབ་སྟེ་འབད་རུང་ཡང་ད་ཐང་ཅིག་བཟོ་སྟེ་འབད་རུང་ཡང་འདི་ནང་ལུ་ཞིབ་འཚོལ་མ་འབད་དེ་མེན་ཟེར་ཞུ་ནི་སྦེ་ཨིན་ལགས། ད་དཔེ་འབད་བ་ཅིན་ལགས། ད་ང་བཅས་ར་གི་ད་མང་ཤོས་ཅིག་ར་ང་བཅས་ར་གི་ནཱ་ལྷོ་ཕྱོགས་ནང་ལུ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་ལམ་གྱི་རྒྱ་སྐྱེད་ཅིག་འབད་དེ་འབད་རུང་ཡང་ལགས། འདི་ས་གི་གནས་སྟངས་ཞི་འཇམ་ས་གི་སྒྲིང་སྒྲིང་ག་དེ་སྦེ་འདུག་ག། ཏེ་འདི་ནང་ལུ་ཡང་བརྟག་དཔྱད་ཏེ་ཁོང་བརྟག་དཔྱད་ཞབས་ཏོག་ལྷན་ཁག་གིས་ཏེ་ཧོངས་ལས་འབད་འབད་ས་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཐ་ན་ལགས་ང་བཅས་ར་གི་GSB་རོཌ་ལགས། GSB་གི་རོཌ་བཏང་སྟེ་འབད་རུང་ཡང་འདི་ནང་ལུ་ཏེ་ཡུན་བརྟན་སྦེ་སྡོད་ཚུགས་ནི་མས་ག། ཏེ་ཡང་ཅིན་མེན་ད་ཆུ་རུད་ཀྱི་ད་ང་བཅས་ར་གི་ལམ་གྱི་གནས་སྟངས་ཏེ་ཡང་ཅིན་ཁ་མ་བཏབ་པས་འབད་བ་ཅིན་ད་ག་ཅི་ཅིག་ལེགས་བཅོས་འབད་དགོ་པས་ག། ད་ཨ་ནི་འདི་ཚུ་ནང་ལས་ཏེ་དུམ་གྲ་ཅིག་ང་བཅས་ཀྱིས་ཏེ་ལེགས་བཅོས་དང་འདི་ནང་ལུ་བརྟག་ཞིབ་འདི་ཚུ་ཡང་ཏེ་འབད་འབད་ས་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་དཔེ་འབད་བ་ཅིན་ད་རྒེད་འོག་205ལུ་ད་ང་བཅས་ཀྱི་ད་GSBགི་ཏེ་མཐུན་རྐྱེན་འདི་ཚུ་ཏེ་གནང་ནུག་ལགས། ཏེ་འདི་ནང་ལུ་ཡང་ཏེ་ག་དེ་དྲག་དྲག་ད་ཡུར་བ་བཟོ་དགོ་པ་ཅིན་ཧེ་མ་ར་ད་GSBའདི་བཏང་ནི་མེན་པར་འབད་ཞིན་ན་ཡུར་བ་འདི་ལེགས་ཤོམ་སྦེ་བཟོ། ཏེ་ཡུར་བ་མེད་པ་ཅིན་GSBབཏང་ནི་མེད་ཟེར་ཞུ་ནི་སྦེ་ལགས། ད་ཨ་ནི་འདི་གསལ་རི་རི་སྦེ་ར་ཏེ་རོགས་ཞབས་ཏོག་ལྷན་ཁག་གིས་ཏེ་དེ་སྦེ་འབད་ས་ང་ར་གིས་མཇལ་ཡི་ཟེར་ཞུ་ནི་སྦེ། ཆུ་རུད་ཀྱི་ཉེན་ཁ་གུ་ར་གསུངས་ཏེ་བཀའ་དྲིན་བསྐྱང་གནང་ཟེར་ལགས། ལགས་སོ་གསུངས་པ་ཅིན། ལགས་སོ། ང་བཅས་ར་ཆུ་རུད་ལས་བརྟེན་ཏེ་གིས་སྦེ་ཏེ་མི་ཚེ་དང་དེ་ལས་མི་ཚེ་སྐྱོང་ཐངས་ཀྱི་དེ་ལས་ད་དེ་ལས་གཞི་རྟེན་མཁོ་ཆས་ཚུ་ལུ་ཏེ་གནོདཔ་འོང་སྲིད་ནི་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཁྱེད་ར་གིས་མཁྱེན་ས་ཨིན། ང་བཅས་ཀྱི་གློག་མེ་ལས་ཁུངས་ཚུ་ཆ་མཉམ་མར་ལས་ང་བཅས་ར་གི་ཆུ་བདའ་སྟེ་གིས་སྦེ་གློག་མེ་ལས་ཁུངས་འབྲུག་ནང་འཁོད་ཀྱི་གློག་མེ་ལས་རེ་ཡོད་ཟེར་ཟེར། ད་གལ་སྲིད་ག་དེམ་ཅིག་སྦེ་ཏེ་ནཱ་བུ་གི་གཞུང་སྐྱོང་འོང་པ་ཅིན་འདི་གི་ཐབས་ཤེས་གནས་སྐབས་སུ་འདི་ཚུ་བཀག་ནི་གི་དོན་ལས་མེདཔ་བཀག་ནི་གི་དོན་ལས་ཐབས་ཤེས་གནས་སྐབས་སུ་ག་ཅི་ཡོད་ག་ཟེར་ཞུ་ནི་ཨིན། ད་མདོར་བསྡུས་ཅིག་སྦེ་ཞུ་དགོ་པས་ལགས། ད་ང་བཅས་ར་གི་ལ་འཕྲོ་འདི་མ་འབད་བའི་སྐབས་ལུ་ཏེ་ཧེ་མ་ར་ད་ཆུ་གི་མཐའམ་ད་དེ་ལས་ཕར་ད་ཆུ་གི་བཀག་སྒོ་ནང་ལས་ཕར་ད་འདི་ཧེ་མ་ལས་ར་ཆུ་འདི་ཚུ་ཆག་ཆགཔ་ཨིན་པས་ག་མེན་པས་ག་འདི་ཚུ་ཡང་བརྟག་ཞིབ་དཔྱད་དོ་ཟེར་ཞུ་ནི་སྦེ་ཨིན་ལགས། འདི་གི་ནང་དོན་ནང་ལས་ད་ཅི་ང་གོང་ལས་ཞུ་དོ་བཟུམ་ཅིག་ད་ག་རི་ལམ་ཅིག་བཟོ་སྟེ་འབད་རུང་ཡང་ལགས། སྣུམ་འཁོར་གྱི་ལམ་ཅིག་བཟོ་སྟེ་འབད་རུང་ཡང་མི་གི་རྟ་ལམ་ཅིག་བཟོ་སྟེ་འབད་རུང་ཡང་འདི་ནང་ལུ་གནས་སྟངས་ཏེ་ཡར་གྱི་བཀག་སྒོ་འདི་གི་གནས་སྟངས་འདི་ཚུ་ཏེ་ག་ར་ཏེ་བལྟ་བལྟ་ས་ར་ཨིན། འདི་བརྟག་ཞིབ་དཔྱད་དཔྱད་ས་ར་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་རིམ་པ་མཇུག་ལྔ་པ་འདི་ཨིནམ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ལུ་ཡང་དྲི་བ་གདམ་ཁ་གནང་ནི་གི་གོ་སྐབས་འདི་མིན་འདུག་ལགས། ད་དྲི་བ་ར་ལྔ་ལས་བརྒལ་མེན་འདི་གིས་ཡར་ལས་རིམ་པ་སྒྲིག་སྟེ་གིས་སྦེ་བཞི་པ་ཚུན་ཚོད་གདམ་ཁ་གནང་ས་ཨིན། དྲི་བ་ལྔ་པ་འདི་ཨིནམ་འདྲཝ་ཅིག་འབད་བ་ཅིན་མི་སེར་དམངས་གཙོ་ཚོགས་པའི་གི་དོན་ལུ་གདམ་ཁ་སྦེ་ལུས་ཏེ་དྲི་བ་ལྔ་པ་འདི་གསལ་སྟོན་མཛད་དེ་གིས་སྦེ་བཀའ་དྲིན་བསྐྱངས་ཤིག་ལགས། ལགས་སོ། དྲི་བ་ལྔ་པ་འདི་ཨིནམ་འདྲཝ་ཅིག་འབད་བ་ཅིན་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་སེལ་ནི་གི་གནས་སྐབས་ཟེརཝ་མས་ལགས། ལགས་སོ། བཀའ་དྲིན་ཆེ་ལགས། མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེཝ་ཐོན་མི་འདི་ང་བཅས་རའི་འབྲུག་རྒྱལ་ཁབ་ནང་ཙམ་ཅིག་མེན་པར་འཛམ་བུ་གླིང་ནང་ག་ཏེ་འདུག་ཟེར་ཞུ་ནི། ཨིན་རུང་ང་བཅས་ར་གི་རྒྱལ་ཁབ་ཀྱི་ནང་འཁོད་ནང་བལྟ་བ་ཅིན་རི་དྭགས་སེམས་ཅན་དང་སྟབས་མ་བདེཝ་ཐོན་མི་འདི་ལེ་ཤ་བྱུང་སྟེ་འདུག་ཟེར་ཞུ་ནི། ང་བཅས་རའི་རྒྱལ་ཁབ་ནང་བལྟཝ་ད་ལུ་རི་དྭགས་སེམས་ཅན་གྱི་ལོ་ཐོག་འདི་ཚུ་མེདཔ་བཏང་མི་འདི་བརྒྱ་ཆ་ལས་འབད་བ་ཅིན་བརྒྱ་ཆ་30 དང་40གི་ནང་འཁོད་ནང་ལུ་མེདཔ་བཏང་མི་ཟེར་ཨིན་པས་ལགས། ཞིབ་དཔྱད་པ་འདི་ཚུ་གི་སྙན་ཞུ་དང་འཁྲིལཝ་ད་ལུ་ཨ་ནེམ་ཅིག་འདུག་ཟེར་ཞུ་ནི། ཏེ་ཐབས་དང་གནས་སྐབས་མེད་ག་ཟེར་ན་ཐབས་དང་གནས་སྐབས་འདི་ལེ་ཤ་འདུག་ལགས། ས་གོ་ལ་ལུ་ཅིག་ནང་ལུ་ཏེ་ཕེན་སིང་ཟེར་སླབ་ཨིན་པས། ཨི་ལེག་ཊི་ཀལ་ཕེན་སིང་ལོ་ཉིན་དྲོད་ཀྱི་ར་བ་འདི་ཚུ་ག་ར་བཙུགས་ཏེ་འདུག། ཨིན་རུང་འདི་གིས་འགྱོ་མ་བཏུབ་མི་གི་ལོ་རྒྱུས་འདི་ཚུ་ལེ་ཤ་འདུག་ལགས། ཏེ་ད་རེས་ནངས་པ་འབད་བ་ཅིན་རོགས་ ཅིག་རྐྱབ་སྦེ་སྦེ་ཡར་བཙན་གླིང་ཟེར་འབད་དེ་འདུག་ཟེར་ཞུ་ནི། འདི་ཚུ་གི་གྱངས་ཁ་ལས་འབད་བ་ཅིན་འགྱོ་བཏུབ་འོང་། ནཱ་དགེ་ལེགས་ཕུག་བཟུམ་ཅིག་ས་གོ་ནང་མར་ས་མཚམས་ལུང་ཕྱོགས་ནང་འབད་བ་ཅིན་དེ་ལཱ་ཁག་འདུག་ཟེར་ཞུ་ནི། ལཱ་ཁག་ཡོད་མི་འདི་གྱངས་ཁ་འབད་བ་ཅིན་མང་ཤོས་ར་རི་གཟར་ཆེམ་ཆེམ་ཆེཝ་ད་ལུ་ཀ་ཤ་ཤཝ་རི་ཕག་འདི་ཚུ་ཨིན་པས་ལགས། ནཱ་ང་བཅས་དགེ་ལེགས་ཕུག་བཟུམ་ཅིག་གི་ས་གོ་ནང་འབད་བ་ཅིན་གསར་སྤང་བཟུམ་ཅིག་གི་ས་གོ་ནང་འབད་བ་ཅིན་གླངམོ་ཆེ་འབད་ནི་འདི་གིས་འདི་འཇམ་ཏོང་ཏོ་སྦེ་བཀག་ཐབས་འབད་ནི་གི་འདི་ལཱ་ཁག་འདུག་ཟེར་ཞུ་ནི། ཁ་ཙ་ཡང་ང་བཅས་ཕར་དགེ་ལེགས་ཕུག་ལས་ཚུར་འོངམ་ད་ལུ་རོགས་ལམ་ཁར་ཞུ་ནུག། ཏེ་དེ་འབདཝ་ད་ལུ་ད་རིས་ནངས་པ་འདི་རོགས་རི་དྭགས་སེམས་ཅན་དང་མི་འབྲེལ་བ་འཐབ་འཐབ་ས་ར་ཡོད་ནི་འདི་གིས་གནོད་པ་འདི་གནམ་མེད་ས་མེད་བཀལ་དོ་བཟུམ་ཅིག་ང་གིས་འདི་མ་ཚོར་ཟེར་ཞུ་ནི། ཨིན་རུང་གླངམོ་ཆེ་གིས་ང་བཅས་ནཱ་མི་ལུ་ཤི་རྐྱེན་བྱུང་མི་ར་ང་བཅས་ཀྱིས་ཤེསཔ་ཤེས་ས་ར་ལོ་གཉིས་དང་གསུམ་གྱི་བར་ན་མི་དྲུག་འདི་ང་བཅས་ར་གི་ནཱ་རོགས་འདི་ཚུ་མཐོང་ཅི་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་བཀག་ཐབས་མེད་ག་ཟེར་ན་བཀག་ཐབས་འདི་འདུག་ལགས། རོགས་མཁས་མཆོག་འདི་ཚུ་གིས་མཁས་མཆོག་འདི་ཚུ་གིས་གནས་སྐབས་ད་རིག་པ་ལས་བརྟེན་ཏེ་གིས་སྦེ་བཀག་ཐབས་འདི་ཚུ་ལེ་ཤ་སྟོན་ཏེ་འདུག། གཅིག་འདི་རཝ་གིས་འགྱོ་བཏུབ་པས་ཟེར་ཞུ་ནི་ལགས། ཉན་ཐོས་ཀྱི་རཝ་འབད་རུང་ད་གློག་མེ་གི་རཝ་འབད་རུང་གཞན་མི་ལུ་འགྱོ་བཏུབ་པས། དེ་འབདཝ་ད་ལུ་གླངམོ་ཆེ་ལུ་འགྱོ་མི་བཏུབ་པས་ཟེརཝ་ད་ལུ་ད་དྲག་ཤོས་ཅིག་ར་ནཱ་དོང་བརྐོ་སྟེ་གིས་སྦེ་གཡུར་བ་བཟུམ་ཅིག་དོང་སྦོམ་བརྐོ་སྟེ་གིས་སྦེ་མི་ཊར་དྲུག་དྲུག་གི་དོང་བརྐོ་སྟེ་གིས་སྦེ་འབད་བ་ཅིན་ཐབས་ལམ་འདི་ཡོད་ཟེར་མས་ལགས། ཏེ་བཞེས་སྒོ་འདི་ཨ་ཙི་མངམ་སྦེ་འགྱོ་ནི་མས། ཡུན་བརྟན་གྱི་དོན་ལུ་འབད་བ་ཅིན་ཨ་ནི་བཟུམ་ཅིག་གི་གནས་སྐབས་རོགས་མཁས་མཆོག་འདི་ཚུ་སྟོན་ཏེ་འདུག་ཟེར་ཞུ་ནི་ལགས་སོ། ལགས་སོ། ནཱ་གི་སྐར་ཆ་དག་པ་ཅིག་ཨིན་རུང་ནཱ་གིས་ཨ་ནེམ་ཅིག་སྦེ་གསུངས་ཚར་ཡི་ལགས། ལགས་སོ། བཀའ་དྲིན་ཆེ་ལགས། དེ་འབད་བ་ཅིན་གོ་སྐབས་འདི་ང་ར་དང་གཅིག་ཁར་སྐར་མ་བཞི་གི་གོ་སྐབས་ཐོབ་ལགས། སྟབས་མ་བདེཝ་གནམ་མེད་ས་མེད་མ་ཐོན་པའི་གི་ཁུངས་སྦེ་དེ་སྦེ་སོང་ཡི་ཟེར་ཞུ་ནི་ལགས། སྟབས་མ་བདེཝ་མ་ཐོནམ་ཨིན་པ་ཅིན་སྤྱི་ལོ་2023གྱི་སྤྱི་ཟླ་བདུན་པ་ལས་སྤྱི་ཟླ་དྲུག་པ་ལས་སྤྱི་ཟླ་བདུན་པའི་སྤྱི་ཟླ་བདུན་པ་ལས་སྤྱི་ཟླ་དགུ་པའི་གི་བར་ན་དུས་ཡུན་ཡོདཔ་ཅིག་ཟླ་ངོ་གཉིས་དེ་ཅིག་གི་ནང་འཁོད་ནང་ར་སྟབས་མ་བདེ་བའི་གི་སྙན་ཞུ་65དེ་ཅིག་ཐོ་བཀོད་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། 2021ལས་2023གྱི་ནང་འཁོད་ནང་ཨིན་པ་ཅིན་མི་དང་རི་དྭགས་སེམས་ཅན་གྱི་བར་ན་གི་སྟབས་མ་བདེཝ་ཨིན་པས། དེ་གི་ནང་དོན་ནི་ལས་སྟབས་མ་བདེཝ་སྦོམ་ཤོས་འདི་གླངམོ་ཆེ་ལས་བརྟེན་པའི་གི་སྟབས་མ་བདེཝ་ཐོན་ཏེ་གིས་སྦེ་སྙན་ཞུ་འདི་477དེ་ཅིག་ཐོན་ཏེ་གིས་སྦེ་འདུག་ཟེར། དེ་ཚུ་དཀའ་ངལ་ཆུང་ཀུ་སྦེ་ནཱ་གིས་དེ་སྦེ་གཟིགསཔ་ཨིན་པས་ག་ཟེར་ལགས། དཀའ་ངལ་ཆུང་ཀུ་འདི་མེན་པས་ལགས། དེ་འབདཝ་ད་ཐབས་ལམ་མེད་ག་ཟེར་བ་ཅིན་ང་གིས་ཞུ་མི་འདི་དཀའ་ངལ་འདི་ས་གོ་ལ་ལུ་ཅིག་ནང་སྦོམ་འདུག། ས་གོ་ལ་ལུ་ཅིག་ནང་ད་ནད་སོ་སོ་མིན་འདུག་ཟེར་ཞུ་ནི། ཏེ་དེ་འབདཝ་ད་ཐབས་ལམ་འདི་སོ་སོ་སྦེ་འདུག་ཟེར་ཞུ་ནི། ང་གིས་འབད་བ་ཅིན་རི་ཕག་ཡོད་ས་ལས་ཕར་ཐབས་ལམ་སོ་སོ་སྟོན་དགོ་པས། གླངམོ་ཆེ་ཡོད་ས་ལས་ཕར་ཐབས་ལམ་སོ་སོ་སྟོན་དགོ་པས། སྤྱ་ཡོད་ས་ལས་ཕར་ཐབས་ལམ་སོ་སོ་སྟོན་དགོ་པས། ཐབས་ལམ་འདི་འདུག་རོགས་མཁས་མཆོག་འདི་ཚུ་སྟོན་ཏེ་འདུག། དེ་འབདཝ་ད་སྟབས་མ་བདེཝ་འདི་ས་གོ་ལ་ལུ་ཅིག་ནང་འབད་བ་ཅིན་སྟབས་མ་བདེཝ་སྦོམ་ཨིན་ལགས། དཔེ་ག་ཏེ་འགྱོ་མི་འོང་པས། ང་བཅས་ནཱ་དགེ་ལེགས་ཕུག་ལུ་ཁྲོམ་གྱི་ནང་འཁོད་ནང་ལུ་ར་ས་གཞི་ཨེ་ཀར་500དེ་ཅིག་ནེ་པ་ར་སྟོངམ་སྦེ་བཞག་ནུག་ལགས། ན་ཧིང་གཞེས་ཧིང་ཁོང་གིས་ཚར་གཅིག་བཟའ་སྤྱོད་འབད་ནུག། དེ་གླངམོ་ཆེ་གིས་ར་སྟབས་མ་བདེཝ་ཐོན་ཏེ་གིས་སྦེ་བཀག་ཐབས་མེདཔ་ལས་བརྟེན་ཏེ་གིས་སྦེ་འདི་གང་གནས་སྐབས་བཏོན་ཏེ་ར་འབད་རུང་གཞུང་གི་མ་དངུལ་མིན་ནུག་ཟེར། ཏེ་བཀག་ཐབས་བཏོན་མི་འདི་ཡང་ལག་ལེན་འཐབ་མ་ཚུགས་པས་ཟེར་ཞུ་ནི། ཨ་ནི་བཟུམ་ཅིག་སྟབས་མ་བདེཝ་འདི་ཆུང་ཀུ་མེན་ལགས། ས་གོ་ལ་ལུ་ཅིག་ནང་སྟབས་མ་བདེཝ་གནམ་མེད་ས་མེད་སྦོམ་ཡོད། ས་གོ་ལ་ལུ་ཅིག་ནང་འབད་བ་ཅིན་ནད་སོ་སོ་འདི་མིན་ནུག། བཀག་ཐབས་ལེ་ཤ་འདུག་ཞུ་ནི། ལགས་སོ། དང་པ་ཅིག་གཞུང་སྐྱོང་ནི་གི་ཁས་བླངས་ཕུལཝ་མས་ལགས། གཉིས་པ་ཅིག་རང་གི་ས་གོ་ནང་ལས་ངོ་ཚབ་སྦེ་ཐོན་ཏེ་གིས་སྦེ་མི་མང་ལུ་གོ་བརྡ་ཕུལ་འབདཝ་ད་ས་གོ་ནང་གི་སྟབས་མ་བདེཝ་སྦོམ་ཤོས་ཅིག་ཨིནམ་འདྲཝ་ཅིག་འབད་བ་ཅིན་འདི་ཁས་བླངས་ནང་ཚུད་དེ་ཡོད་ག་ཟེར་ལགས། ཡོད་ལགས། ང་བཅས་མི་སེར་དམངས་གཙོ་ཚོགས་པ་གི་ཁས་བླངས་གསལ་བསྒྲགས་ནང་འབད་བ་ཅིན་ཐབས་ལམ་འདི་ཚུ་སྟོན་ཏེ་ཡོད། ཁས་བླངས་གསལ་བསྒྲགས་ནང་ཚུད་དེ་ཡོད། འདི་སྟབས་མ་བདེཝ་ལྷོ་མཚམས་ཀྱི་ཁ་ཐུག་ལས་འབད་བ་ཅིན་གླངམོ་ཆེ་དང་གཅིག་ཁར་འབད་བ་ཅིན་གནམ་མེད་ས་མེད་སྟབས་མ་བདེཝ་སྦོམ་ཐོན་ཏེ་གིས་སྦེ་འདི་གི་ཐབས་ལམ་སྟོན་ཏེ་གིས་སྦེ་མཁས་མཆོག་འདི་ཚུ་དང་གསུང་གྲོས་གནང་། རིག་པ་གསརཔ་འདི་ཚུ་སྟོན། ཐབས་ལམ་འདི་ཚུ་སྟོན་སྦེ་སྦེ་ལག་ལེན་འཐབ་ནི་གི་ཁས་བླངས་གསལ་བསྒྲགས་ནང་ལུ་ཡོད་ཟེར་ཞུ་ནི། ལགས་ལགས། ད་སྤྱིར་བཏང་ང་བཅས་རི་དྭགས་སེམས་ཅན་གྱི་གྲལ་ཁ་ལས་ཕྱི་གསལ་ནང་གསལ་རྐྱབ་པ་ཅིན་དབྱེ་བ་ལེ་ཤ་འདུག་སྨོ་ལགས། ལ་ལུ་ཆེ་བ་འདུག། ལ་ལུ་བར་མ་འདུག། ལ་ལུ་ཆུང་བ་འདུག། ལ་ལུ་ཅིག་གི་དོན་ལུ་གློག་ཐག་རཝ་འདྲཝ་དེ་བཟུམ་མའི་གི་ཐབས་ལམ་གྱིས་གནམ་མེད་ས་མེད་ཕན་ཐོགས་ཏེ་གིས་སྦེ་ཡོད་ལགས། ནཱ་ས་མཚམས་ཁ་ཐུག་འབད་བ་ཅིན་གླངམོ་ཆེ་ཟེར་བའི་སྒང་ལས་གཟུགས་ག་ནི་བ་སྦོམ་སྦེ་ལགས། མི་གིས་གླགས་ཁེལ་ཚུགས་པའི་གི་སེམས་ཅན་མེན་པས་ཟེར། ཐབས་ལམ་ཡོད་ཚད་ཅིག་པ་གིས་འདི་ལུ་འགྱོ་བཏུབ་པའི་གི་རི་དྭགས་སེམས་ཅན་མེན་འབདཝ་ད་ཐབས་ལམ་ར་ཅིག་དང་མ་འདྲཝ་ཅིག་དགོ་པས་པ་ལགས། ཁས་བླངས་ཡོདཔ་འདྲཝ་ཅིག་འབད་བ་ཅིན་ཁས་བླངས་ནང་ཐབས་ལམ་འདི་རྡོག་རྡོག་རེ་རེ་སྦེ་ཚུད་དེ་ཡོད་ག་ལགས། ང་ད་ཅི་གོང་ལས་ཞུ་དོ་ཞུ་མི་འདི་འདི་ར་ཨིན་ལགས། གཞན་མི་ལུ་འགྱོ་བཏུབ་པའི་གི་རའུ་འདི་ཚུ་གིས་གླངམོ་ཆེ་ལུ་འདི་འགྱོ་མི་བཏུབ་པས་ཟེར། ཐབས་ལམ་དྲག་ཤོས་ར་ང་བཅས་ཀྱིས་ལག་ལེན་འཐབ་ཚུགས་པ་ཅིན་ཡུར་བ་བཟུམ་ཅིག་སྦེ་སྦོམ་སྦེ་མི་ཊར་6གི་གདོང་སྟོན་ཏེ་གི་སྦེ་འབད་བ་ཅིན་འདི་ཐབས་ལམ་དྲག་ཤོས་ར་ཨ་ནི་ཨིན་ཟེར་རོགས་ཀྱིས་ད་ཁྱད་ཆོས་འདི་ཚུ་གསུངས་ཏེ་ཡོདཔ་ལས་བརྟེན་ཏེ་གི་སྦེ་ང་བཅས་ཁས་བླངས་གསལ་བསྒྲགས་ལས་ཨ་ནི་སྦེ་བཙུགས་ཏེ་ཡོད་ཞུ་ནི། འདི་ནཱ་གིས་འབད་ཚུགསཔ་སྦེ་ར་གཟིགསཔ་མས་ག་ལགས། འབད་ཚུགསཔ་ཅིག་ར་མནོཝ་མས་ལགས་ང་འབད་བ་ཅིན། ས་གོ་རྒྱ་ཆེ་ཧིང་བལྟ་འབདཝ་ད་ལུ་འདི་ནང་འབད་ཚུགས་པ་ཅིན་དུར་ཁྲོད་ལས་འབད་ཚུགས་པའི་གི་ཐབས་ལམ་སྒྲིག་དགོ་པས་ཟེར་ཞུ་ནི་ལགས། མི་བཞེས་སྒོ་ཤོར་མི་ལེ་ཤ་འདུག་ལགས། ནཱ་ས་མཚམས་ཁ་ཐུག་དགེ་ལེགས་ཕུག་གི་ནང་འཁོད་ནང་ཨ་ནི་འབདཝ་ད། མི་སེར་མང་ཚོགས་ཀྱིས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ང་བཅས་ག་ར་གིས་ཤེས། ང་ནཱ་ར་སྡོད་མི་ཅིག་ཨིན། ང་བཅས་མཐོང་ས་ཨིན། ང་བཅས་ཤེས་ས་ཨིན། རོགས་ཁྱད་ཆོས་འདི་ཚུ་ལེ་ཤ་འདུག། འདི་བཟུམ་མའི་གི་ཐབས་ལམ་སྟོན་མི་ལེ་ཤ་འདུག། ཁོང་དང་གཅིག་ཁར་གསུང་གྲོས་གནང་སྦེ་སྦེ་སྤྱི་རུབ་ཀྱི་ཐོག་ལས་སྦེ་དུས་ཚོད་ལས་ར་འབད་ཚུགས་ཞུ་ནི། ལགས་སོ། ནཱ་གིས་དུས་ཚོད་ནང་ལུ་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ལགས། ད་གོ་སྐབས་འདི་ཨིན་པ་ཅིན་འདེམས་ངོ་འབྲུག་གི་ནང་འཁོད་ནང་སྐར་མ་6གི་གོ་སྐབས་ཐོབ་ལགས། དྲི་བ་ཡོད་ག་ལགས། ལགས། ལགས། ད་ང་བཅས་ར་གི་དམངས་གཙོ་ཚོགས་པ་གི་ད་འདེམས་ངོ་ལུ་ཅིག་ཞུ་བ་ཅིན་ལགས། ད་ད་རིས་ནངས་པ་རི་དྭགས་སེམས་ཅན་གྱི་ཏེ་ཐོག་ནང་ལུ་ཏེ་གནོདཔ་བཀལ་ས་གི་ཏེ་གྱངས་ཁ་འདི་ཏེ་ལེ་ཤ་ཅིག་ཡར་འཕེལ་ཡར་སོ་ནུག་ལགས། ད་ཨིན་དེ་འབད་རུང་ད་ག་དེམ་ཅིག་སྦེ་ཁོང་ཐོ་སྲུང་མི་འདི་གིས་ད་ཁོ་ར་གི་སྲོག་སྐྱབས་འདི་ཁོ་ར་གི་སྲོག་ལུ་ཁོ་ར་གི་སྲོག་སྐྱབས་འབད་ནི་གི་དོན་ལས་ད་རི་དྭགས་འདི་ལུ་གནོད་སྐྱོན་རེ་བྱུང་གྲབས་ཅིག་འབད་བ་ཅིན་ད་ག་དེམ་ཅིག་སྦེ་ད་ཁོ་ར་གི་སྲོག་བདག་འཛིན་འབད་ནི་གི་དོན་ལས་ད་གནོདཔ་རེ་བཀལ་འགྱོ་བ་ཅིན་ད་འདི་ས་ཕིན་ད་སེམས་ཅན་འདི་རི་དྭགས་ཀྱི་སེམས་ཅན་དང་ཏེ་མི་གི་བར་ན་ལུ་ད་དཀའ་ངལ་འདི་ད་ག་ར་གིས་ད་ཅི་ང་ཞུ་དོ་བཟུམ་ཅིག་ལགས། ད་འདི་ནང་ལུ་ད་སྲིད་བྱུས་དང་རྒྱབ་སྐྱོར་ད་ག་དེ་སྦེ་ཡོདཔ་ཨིན་ན། ཡང་ཅིན་བཅའ་ཁྲིམས་དང་བསྟུན་ཏེ་ར་ཏེ་མི་འདི་ཁྲིམས་བཀལ་ནི་ཨིན་ན། ཡང་ཅིན་འདི་ནང་ལུ་རྒྱབ་སྐྱོར་ད་ག་དེམ་ཅིག་སྦེ་ད་གཞུང་སྐྱོང་ལེགས་ལྡན་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་འདི་གི་འཆར་གཞི་དུམ་གྲ་ཅིག་ག་དེ་སྦེ་ཡོདཔ་ཨིན་ན་ཅིག་བཀའ་དྲིན་བསྐྱང་གནང་ལགས། འཆར་གཞི་འདི་ཧེ་མ་ཡང་བརྩམས་ཏེ་གི་སྦེ་ལག་ལེན་འཐབ་ནུག་ལགས། དཔེ་འབད་བ་ཅིན་སེམས་ཅན་ཅིག་ལུ་གནོདཔ་བཀལ་བ་ཅིན་འདི་ལུ་ཨིན་ཤུ་རེནསི་ཟེར་ཉེན་བཅོལ་གྱི་ཁ་ཐུག་ལས་གཞུང་གི་ཁ་ཐུག་ལས་འཐུས་ཅིག་གནང་ནི་འགོ་བཙུགས་ནུག་ཧེ་མ་ལས། ཏེ་ད་རེས་ནངས་པ་ར་ཨིན་ལགས། ང་བཅས་ཀྱིས་ཐབས་ཤེས་གནས་སྐབས་འདི་སེལཝ་ད་ལུ་ཡང་ཅིན་རྒུད་འཐུས་སྤྲོད་སྦེ་སྦེ་ཡང་ཅིན་ཁྲིམས་ཡང་བཀལ་དགོ་ལགས། ད་ནགས་ཚལ་གྱི་ཁ་ཐུག་ལས་འབད་བ་ཅིན་ཁྲིམས་ཁོང་ར་གིས་རོགས་ཁྲིམས་དང་འཁྲིལ་ཏེ་གི་སྦེ་ལག་ལེན་འཐབ་མས། རི་དྭགས་སེམས་ཅན་ལ་ལུ་ཅིག་ད་ཐབས་ར་མེད་པར་ད་ཤ་ཟ་ནི་ཟེར་རུང་ཁོང་ར་གིས་ཁྲིམས་དང་འཁྲིལ་དགོ་པས། ཨ་ནི་བཟུམ་ཅིག་གི་རང་རང་སོ་སོ་གི་ལམ་ལུགས་དང་ཁྲིམས་ལུགས་ཡང་འདུག། ད་དེ་འབདཝ་ད་ཁྲིམས་ཙམ་ཅིག་གིས་འགྱོ་བཏུབ་ག་ཟེར་ན་ཁྲིམས་ཙམ་ཅིག་གིས་འགྱོ་མི་བཏུབ་པས། ཐབས་ཤེས་གནས་སྐབས་ལེ་ཤ་སྟོན་དགོཔ་འདུག། འདི་དང་འདྲཝ་སྦེ་ང་བཅས་ར་མི་སེར་གྱིས་ལཱ་ཁག་སྦེ་འཚོ་བ་སྐྱོང་སྡོད་མི་འདི་ཚུ་ལུ་ད་སྟབས་མ་བདེཝ་ཐོན་པ་ཅིན་སྐྱིད་སྡུག་བཏང་མི་ང་བཅས་ར་ཨིན་ཟེར་ཞུ་ནི་ལགས། གཞུང་ར་ཨིན། གཞུང་གིས་ར་ཐབས་ཤེས་གནས་སྐབས་སྟོན་སྦེ་སྦེ་འདི་དང་འཁྲིལ་འཁྲིལ་བའི་གི་ཏེ་ལག་ལེན་འཐབ་དགོ་ཟེར་ཞུ་ནི་ལགས་སོ། གཞན་མི་གི། ལགས་སོ་ལགས། ཨིན་མེནམ་ལྟཝ་ད་ཤེས། རྡོ་རྗེ་གྲོ་ལོད་འཆམ་གྱིས་ཤེས་ཟེར། འབད་ཚུགསཔ་དང་མ་ཚུགསཔ་ཀྱི་ཁྱད་པར་མེན་པར་སྦེ་འབད་མ་ཕོད་པའི་གི་ཁྱད་པར་དེ་ཞབས་ཀྱིས་ཨ་ནེ་སྦེ་གསུངས་ཏེ། དེ་འབདཝ་ལས་བརྟེན་ཏེ་གི་སྦེ་ད་ཁོ་ར་ང་བཅས་ཀྱི་ནཱ་དམངས་གཙོ་ཚོགས་པ་ཁ་ཐུག་ལས་ཐབས་ཤེས་གནས་སྐབས་ཡང་ལེ་ཤ་ཅིག་ར་ཡོད། ཏེ་ཞིབ་འཚོལ་འབད་བའི་གི་ཚུལ་ཡང་མཇལ་ཡི་ཟེར་ཨིན་མས། ནཱ་ཞུ་བའི་གི་ནམ་འདི་ལུ་ས་དོང་བརྐོ་ནི་གི་ཅིག། དེ་ལས་ག་ཅི་ལོ་ལགས། ཨི་ལེག་ཊི་ཀལ་ཕེནསི་གློག་མེ་གི་རཝ་རྐྱབ་ནི་གི། དེ་ལས་ཅེན་ལིང་ཟེར་གསུངམ་མས། ད་ང་ར་གིས་ལེགས་ཤོམ་སྦེ་ར་ཤེས་ཟེར་ཞུ་ནི་སྦེ་ཨ་ནི་གུ་ལྷོདཔ་ད་ལུ་གློག་མེ་རཝ་གིས་མི་སེར་ལུ་ཕན་ཕོད་ཀྱི་མེད་ཟེར་ཞུ་ནི་སྦེ། ས་དོང་བརྐོ་སྟེ་གི་འབད་རུང་ཕན་ཕོད་ཀྱི་མེད་ཕན་ཕན་གྱི་མེད་ཟེར་ཞུ་ནི། ཅེན་ལིང་འདི་ད་རིས་ནངས་པ་གི་གནས་སྐབས་གསརཔ་ཨིན་མས། འདི་གིས་ག་དེ་སྦེ་ཕན་ག་དོགས་པ་ཡོད་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་ང་ར་ཁ་ཐུག་ལས་ད་ཅི་ཞུ་དགོ་མི་འདི་གོང་ལུ་ཞུ་དགོ་མི་འདི་དྲི་བ། ཁོ་ར་དྲི་བ་འདི་ཁོ་ར་ཏེ་ནཱ་ཧེ་མ་ES་སྦེ་ཡང་ཕྱག་ཞུ་ཡི། ཏེ་ས་ཨེ་ཀར་500གི་ལོ་རྒྱུས་ཅིག་ཡང་ཐོན་ཏེ་ཏེ་ཁོ་ནཱ་ཕྱག་ལཱ་གནང་མི་གི་སྐབས་ལུ་ཏེ་ལགས། དེ་ཚུ་ཕྱག་ལཱ་གནང་ཡི་ག་ཟེར་བའི་གི་རིག་པ་གསརཔ་ཚུ་བསྟན་བསྟན་ཏེ་གི་སྦེ་ཕྱག་ལཱ་གནང་ཡི་ག། དེ་ཚུ་ཡང་ཧེ་མ་ཁོ་ར་གིས་གསུངས་མི་འདི་མར་ཏེ་བཙུགས་ཏེ་གི་སྦེ་ལགས། ཕྱག་ཞུ་ཡི་ག་ཟེར་བའི་གི་ཏེ་དྲི་བ་ཨིན་ཟེར་ཞུ་ནི་སྦེ། ལགས་སོ། ང་ཁྲོམ་སྡེ་ནང་ཕྱག་ཞུ་བའི་སྐབས་ལུ་འབད་བ་ཅིན་ཁྲོམ་ཆགས་ཞིནམ་ལས་ཁྲོམ་ནང་ལུ་ཆུ་ཞིང་དང་སྐམ་ཞིང་ཟེར་དབྱེ་བ་མིན་འདུག། དེ་སྒང་ལུ་ཁྲལ་འདི་ཁྲོམ་གྱི་ཁྲལ་ཟེར་ ཡར་ལས་སྦེ་བཀའ་གནང་སྟེ་གི་སྦེ་ཁྲོམ་ཁྲལ་ཁྲོམ་གྱི་ཁྲལ་ཟེར་ཕུལ་དགོ་ལགས་གཞུང་ལུ། ད་ཤུལ་མ་འབདཝ་ད་ལུ་ང་བཅས་ནཱ་ལས་གཞན་ཁ་ལས་ཕར་ཕྱག་ཞུ་ནི་གི་དོན་ལུ་ཡར་སོང་འབདཝ་ད་ལུ་ཁྲལ་དེ་མ་ཕབ་སྦེ་ཁྲོམ་གྱི་ནང་འཁོད་ལུ་གི་རིན་ཨེ་རི་ཡ་ཟེར་བཞག་དགོ་པའི་བཀའ་གནང་སྟེ་གི་སྦེ་གཅིག་འདི་ཐབས་ལམ་འདི་ད་ཆུ་ཞིང་ཡོད་ས་ལས་ཕར་ཆུ་ཞིང་ར་བཞག་པ་ཅིན་ཁྲལ་འདི་མར་ཕབ་གནང་གེ་ཟེར་གཞུང་གི་ཁ་ཐུག་ལས་ཨ་ནེ་སྦེ་གནངམ་ད་ལུ་གཅིག་ཨ་ནི་མས། གཅིག་དམིགས་ཡུལ་ངོ་མ་ར་ད་རང་མགོ་རང་འདྲོངས་བཟོ་ནི་གི་དོན་ལུ་གཞུང་གིས་གནས་སྐབས་ཅིག་བཏོན་སྦེ་ཨ་ནེ་སྦེ་བཀའ་གནངམ་ད་ལུ་ཁྲལ་འདི་ག་ཧེ་མ་ཡོད་ས་ལས་ཕར་འབདཝ་ད་ལུ་ད་ཁྲོམ་མེན་པར་ད་ཆུ་ཞིང་སྦེ་ར་བཞག་དགོ་པས། ཡར་སོངམ་ད་ལུ་ཞིང་འདི་ཨ་ནེ་སྦེ་ར་བཞག་ནུག་ཟེར་ཞུ་ནི། ཨ་ནི་གིས་སྦེ་ཁྲོམ་གྱི་ཧེ་མ་དབྱེ་བ་མེད་མི་གི་ཆུ་ཞིང་དང་སྐམ་ཞིང་མེད་མི་འདི། དྲི་བ་གཞན་འདི་ལུ་ཡང་གོ་སྐབས་ཕུལ་དགོ་ནི་མས་ལགས། ད་མི་སེར་དམངས་གཙོ་ཚོགས་པ་གིས་འབད་བ་ཅིན་ལགས། རི་དྭགས་སེམས་ཅན་གྱི་ཐོ་ཕོག་མི་ནང་ལས་དཔེ་འབད་བ་ཅིན་ད་རྒྱལ་ཕུག་འདེམས་ཁོངས་ནང་འབད་ནི་འདི་གིས་ད་གླངམོ་ཆེ་གི་དཔེ་སྦེ་ཞུ་བ་ཅིན་ལགས། ད་མི་སེར་དམངས་གཙོ་ཚོགས་པ་གིས་དཀའ་ངལ་སེལ་ནི་གི་ཐབས་ལམ་ཡོད་ཟེར་བ་ཅིན་ད་ལྟོ་ཚུན་ཚོད་གཞུང་དབུ་བརྙེས་མི་འདི་ཚུ་གིས་ད་ཐབས་ལམ་ཡོད་རུང་མ་འབད་བར་བཞག་བཞགཔ་ཨིན་ན། དེ་འབད་ནི་འདི་གིས་རྐྱེན་ངན་ལེ་ཤ་ར་བྱུང་བྱུངམ་ཨིན་ན་དང་ད་ལོ་ཐོག་ལས་འབད་རུང་ད་ཅི་གསུངས་ཏེ་ད་500་དེ་ཅིག་མ་འབད་བར་བཞག་སྟེ་ཡོད་ཟེར། འདི་ཚུ་དེ་སྦེ་ར་སྣང་དག་ར་མེད་པར་བཞག་བཞགཔ་ཨིན་ན། དེ་གསུངས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། མ་པ་ལས་ར་ཕྱག་ལཱ་མ་མཛད་པ་ཨིན་ན་ཟེར་བ་ཅིན་མེན་ཟེར་ཞུ་ནི། ཐབས་ལམ་ལེ་ཤ་བཏོན་ནུག་ཟེར་ང་གོང་ལས་ཞུ་ཡི། གསུངས་པ་ཕྱོགས་ལ་ཡོད་ལགས། ལགས་སོ། ཐབས་ལམ་ལེ་ཤ་བཏོན་ནུག། ཨིན་རུང་ད་བཏོན་ཡི་བཏོན་ཡི་འབདཝ་ད་ལུ་ད་འདི་སྒང་འདི་ཐབས་ལམ་གསརཔ་འདི་ཚུ་མ་བཏོན་པས་ཟེར་ཞུ་ནི། རོགས་ཁྱད་ཆོས་འདི་ཚུ་ལས་འདི་སྒང་ཁོང་ར་གིས་མ་མཁྱེནམ་འོང་ནི་མས། དེ་འབད་འབདཝ་ད་ལུ་འདི་གིས་འགྱོ་མི་བཏུབ་པས། གཞན་མི་ལེགས་ཤོམ་མི་འགྱོ་ག་ཟེར། དེ་འབད་འབདཝ་ད་ལུ་ད་རེས་ནངས་པ་ཐབས་ལམ་ལེ་ཤ་བཏོན་ཏེ་འདུག། འདི་སྒང་འདི་དངུལ་འབྲེལ་གྱི་ར་བ་དང་གློག་མེ་གི་ར་བ་འདི་ཚུ་འདི་སྒང་ལས་ར་འགོ་བཙུགས་ནུག། འབད་འབད་ནུག། ད་2000་དེ་ཅིག་ཀི་ལོ་མི་ཊར་2000་དེ་ཅིག་ར་གཞི་བཙུགས་གནང་ནུག་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་དུས་ཚོད་དེམ་ཅིག་སྦེ་ཚངམ་ཨིན་པས། ནཱ་ལས་ཕར་རིམ་པ་སྒྲིག་སྟེ་གི་སྦེ་ང་བཅས་སྒྲིག་བཀོད་ནང་ལུ་རིམ་པ་གསུམ་ཡོད་པའི་ནང་ལས་རིམ་པ་གཉིས་པ་དེ་དེམ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། ཏེ་ད་ལྟོ་གི་ནང་ང་ར་གི་ཁ་ཐུག་ལས་ཞུ་དགོཔ་དག་པ་ཅིག་ཡོད་ལགས། ཏེ་ང་ར་གི་ཁ་ཐུག་ལས་དྲི་བ་རེ་ཞུ་འབདཝ་ད་སླབ་ཐངས་གཅིག་ལུ་གོ་ཐངས་གཉིས་སྦེ་འགྱོ་ནི་གི་ཉེན་ཁ་སྦེ་མཐོང་ཡི་ཟེར་ཞུ་ནི་ལགས། རེ་ཞིག་སྐབས་ནཱ་བུ་གིས་གཞན་ཁ་ཅིག་ཁ་ལས་ཕར་གནད་དོན་གཞན་ཁ་བཙུགསཔ་ད་བར་ན་བཀག་རྐྱབ་དགོཔ་ཐོནམ་མས། དགོངསམ་མ་ཁྲེལ་ཟེར་ལགས། མི་གི་ཐོབ་དབང་དང་དལ་དབང་ལུ་བཀག་རྐྱབ་མེན་ལགས། དལ་འབྱོར་པའི་གི་འགན་ཁུར་འདི་དགག་བཤེར་དང་ཚད་མཉམ་ཨིནམ་ལས་བརྟེན་ཏེ་གི་སྦེ་ང་བཅས་ར་གི་ཁ་ཐུག་ལས་ཨིན་པ་ཨིནམ་དང་མེན་པ་མེནམ་གུ་ཞུ་དགོ་པས་ཟེར་ཞུ་ནི་ལགས། ཨིན་ཏེ་གི་སྦེ་འབད་རུང་འདི་གིས་དག་སང་ནི་གི་གོ་སྐབས་ཟེར་རུང་འདྲ་ལགས། དེ་ལས་མཇུག་གི་སྐར་མ་གསུམ་གསུམ་གྱི་གོ་སྐབས་འདི་ང་གི་ཁ་ཐུག་ལས་བར་འཛུལ་གྱི་གནས་སྟངས་མ་པ་ལས་ཤར་མ་བཅུག་པར་ཞིན་ན་རིམ་པ་བཞིན་དུ་སྐར་མ་གསུམ་གསུམ་དེ་རེ་གི་གོ་སྐབས་མཇུག་བསྡུ་ནི་གི་གོ་སྐབས་ཨིན་ལགས། ག་ཅི་ར་ཞུ་ནི་ཡོད་རུང་ནཱ་འབྲུག་མཐུན་སྒྲིལ་ཚོགས་པའི་གི་འདེམས་ངོ་ལས་སྦེ་འགོ་བཙུགས་གནང་ཟེར་ལགས། ལགས། བཀའ་དྲིན་ཆེ་ལགས། ཏེ་དང་པ་ར་ཞུ་བ་ཅིན་ཏེ་དང་པ་ར་ང་སྤྱི་འོག་དང་པ་ནང་མི་སེར་བསྟུན་གྲོས་རྐྱབ་པར་འགྱོཝ་ད་ལུ་མི་སེར་འདི་ཚུ་གིས་ཏེ་ངེ་གི་མི་ཊིང་ནང་ལུ་བྱོན་གནངམ་མ་ཚད་གནམ་མེད་ས་མེད་རྒྱབ་སྐྱོར་མཛད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ནཱ་ལས་ཕར་འབད་རུང་ད་རུང་ང་བཅས་ཀོ་མོན་ཕོ་རམ་ད་རུང་ར་ང་བཅས་ཀྱི་མི་ཊིང་འོང་དོ། ཨ་ནི་ནང་ལུ་ཡང་བྱོན་གནང་ཟེར་རེ་བ་ཡོད། ཏེ་ད་ཅི་འགོ་ལས་ང་བཅས་ཀྱི་ཁས་བླངས་ཟེར་ར་གནམ་མེད་ས་མེད་ཞུ་མ་ཚུགས། མ་པ་ཁས་བླངས་ཟེར་ར་ག་ར་ཡོད། མ་བཏུབ་བཏུབ་སྦེ་ང་བཅས་ཀྱི་སྲིད་འཛིན་གྱི་ཁ་ཙ་ཏེ་ག་དེ་མང་མང་ཅིག་ཁ་ཙ་ཞུ་སྟེ། དེ་མ་ཚད་ད་རུང་ལེ་ཤ་ཡོད། ཏེ་ང་ནངས་པ་གནངས་ཚེ་ད་རུང་སྤྱི་འོག་དང་པ་ནང་མེན་ནངས་པ་གནངས་ཚེ་ཡར་ཀོ་མོན་ཕོ་རམ་ནང་འོངམ་ད་ཏེ་ཞུ་འོང་ཟེར་ཞུ་ནི། ཏེ་ང་བཅས་དགེ་ལེགས་ཕུག་ལུ་ནེམ་པའི་གི་གསུམ་དེ་ཅིག་ཞུ་བ་ཅིན་ཏེ་མ་པ་ང་བཅས་ཀྱི་སྤྱི་འོག་དང་པ་ནང་འགྱོཝ་ད་མང་ཤོས་ཅིག་གིས་ར་ཏེ་ལམ་ང་བཅས་ཀྱི་ཕཱམ་རོཌསི་མས། ཕཱམ་རོཌསི་དགོ་པའི་ཕཱམ་རོཌསི་ནང་ལུ་ཏེ་ག་ཅི་ལོ་རྩི་ནག་བཏང་དགོ་པའི་སྐོར་ལས་ལམ་ལེགས་ཤོམ་དགོ་ལགས་གསུངས་ཏེ་མས། ཏེ་ང་བཅས་ཀྱི་ཁས་བླངས་ནང་ལུ་ཏེ་ལམ་རྩི་ནག་བཏང་ཚུགས་པ་ཅིན་བཏང་བཏང་མ་ཚུགས་པ་ཅིན་ལམ་ཏེ་ག་རི་ལེགས་ཤོམ་སྦེ་འགྱོ་བཏུབ་པའི་ལམ་བཟོ་བའི་ཁས་བླངས་ཡོད་ཟེར་ཞུ་ནི། གཉིས་པ་འདི་མང་ཤོས་ཅིག་ནང་ར་ཏེ་སྤྱི་འོག་ནང་ལས་ཕར་འགྱོཝ་ད་ག་ར་འཐུང་ཆུ་ཨིན་མས། ཏེ་ཡང་ཏེ་འཐུང་ཆུ་ག་ར་ལུ་ཁྱབ་པའི་གི་ཏེ་འདི་གི་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི། ཏེ་དེ་ལས་གཅིག་འདི་ད་ལྟོ་འདི་གི་ཧེ་མ་ང་བཅས་ཀྱིས་གསུང་གྲོས་མཛད་མི་བཟུམ་སྦེ་ཏེ་ ག་ཅི་སླབ་ནི་ལྕགས་ཀྱི་རཝ་འདི་ཚུ་རྐྱབ་ནིའི་སྐོར་ལས་ཨིན་པས། ཏེ་ང་བཅས་ཁས་བླངས་གསལ་བསྒྲགས་ལྕགས་ཀྱི་རཝ་རྐྱངམ་ཅིག་མེན་པར་ཏེ་ས་གོ་མ་འདྲཝ་མ་འདྲཝ་དང་སྟབས་བདེ་ཧིང་དགོ་ཧིང་དང་བསྟུན་ཏེ་སྦེ་ང་བཅས་ཀྱིས་ག་ར་ལུ་ཁྱབ་ཚུགས་པའི་གི་ཏེ་སེམས་ཅན་ལས་བཀག་རྐྱབ་ནི་གི་ཁས་བླངས་ཡོད་ཟེར་ཞུ་ནི། ཏེ་ང་དེ་ལས་ཏེ་ང་བཅས་ཀྱིས་ག་ཅི་ར་འབད་དེ་འབད་རུང་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ལུ་ཏེ་མི་སེར་བསྟུན་གྲོས་ཟེར་ང་བཅས་ཀྱི་ལྟ་བ་དང་གཞི་རྩ་འདི་ཏེ་མི་སེར་དང་བསྟུན་གྲོས་རྐྱབ་སྟེ་ར་འབད་ནི་ཨིན། ཏེ་ང་བཅས་གཞུང་སྐྱོང་ཐོབ་སྟེ་འབད་དེ་འབད་བ་ཅིན་ཏེ་མི་སེར་དང་བསྟུན་གྲོས་རྐྱབ་སྟེ་ར་ཨ་ནེམ་འབད་ནི། སྟབས་བདེ་ཧིང་བཟོ་ནི་གི་ཁས་བླངས་གསལ་བསྒྲགས་ཅིག་ད་རུང་ཞུ་སྟེ་འབད་བ་ཅིན་ང་བཅས་ཀྱི་རྒྱལ་ཡོངས་ཀྱི་ཁས་བླངས་གསལ་བསྒྲགས་ནང་ལུ་ཏེ་ང་བཅས་ལྷན་རྒྱས་གདན་ས་འདི་ཏེ་ཞབས་ཏོག་གདན་ས་ཟེར་བཟོ་ནི་ཏེ་ཁ་ཙ་ང་བཅས་ཀྱི་གཙོ་འཛིན་གྱིས་མ་བཏུབ་བཏུབ་སྦེ་གསལ་ཏེ་ཞུ་ཡི། ཏེ་ནཱ་ལས་ཕར་འབད་དེ་འབདཝ་ནམ་ན་ཟེར་ང་གོ་སྐབས་ཐོབ་དོ་བ་ཅིན་ཞུ་ནི་གི་གོ་སྐབས་ལེན་གེ་ཟེར་ཞུ་ནི། ཏེ་ག་དེ་སྦེ་ང་བཅས་ཀྱི་གཞུང་སྐྱོང་ཐོབ་ནི་གི་དོན་ལས་ཏེ་ནཱ་བུ་ལུ་གསོལཝ་བཏབ་དོ། ག་དེ་དྲག་དྲག་ང་བཅས་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་སོ། ནཱ་གི་སྐར་ཆ་དག་པ་ཅིག་ར་ཨིན་ལགས། འཕྲོ་མཐུད་དེ་ཕུལ་རུང་གནམ་མེད་ས་མེད་ཞུ་ནི་གི་གོ་སྐབས་མིན་འདུག་ལགས། དུས་ཚོད། ལགས། ལགས། ཡོད་ག་ལགས། ཁྱིམ་བཞག་ད་ལགས། ལགས་སོ། ལགས་སོ་ལགས། དུས་ཚོད་ཡང་གང་མིན་འདུག། ནཱ་འདེམས་ངོ་གི་ཁ་ཐུག་ལས་འབད་རུང་བཅུད་བསྡུ་སྟེ་གིས་སྦེ་མ་བཏུབ་བཏུབ་སྦེ་གསུངས་གནང་ཡི་ལགས། ད་རིམ་པ་གཉིས་པ་འདི་ཨིནམ་འདྲཝ་ཅིག་འབད་བ་ཅིན་འབྲུག་ཕུན་སུམ་ཚོགས་པའི་གི་འདེམས་ངོ་ལུ་སྐར་མ་གསུམ་གྱི་གོ་སྐབས་འདི་ཅོག་ར་འཐདཔ་སྦེ་ཕུལ་དོ་ལགས། ད་མཇུག་བསྡུ་ནི་གི་གསལ་བཤད་འདི་མ་ཕུལ་བའི་ཧེ་མ་ལུ་ཡར་གོང་ལུ་ཞུ་མི་ལྷ་ལུ་འཕྲོ་མཐུད་དེ་ཞུ་བ་ཅིན་ལགས། འབྲུག་ཕུན་སུམ་ཚོགས་པ་ཟེར་མི་འདི་ང་བཅས་ར་གི་མི་སེར་གྱིས་དགའ་མི་སྲིད་ཚོགས་ཅིག་ཨིན་ཟེར་ཞུ་ནི་ཨིན་ལགས། དེ་ཡང་ག་དེ་སྦེ་སྨོ་ཟེར་བ་ཅིན་འབྲུག་ཕུན་སུམ་ཚོགས་པ་གཞུང་སྐྱོང་བའི་སྐབས་སུ་ལུ་ལགས། དུས་གསུམ་ཟེར་མི་འདི་ཐུགས་ཁར་བཞག་སྟེ་ད་ཐུགས་ཁར་བཞག་སྟེ་གཞུང་སྐྱོང་ནུག་ཟེར་ཞུ་ནི་སྦེ་ཨིན་ལགས། དེ་ཡང་ག་དེ་སྦེ་ཟེར་བ་ཅིན་དུས་འདས་པ་དུས་ད་ལྟ་བ་དུས་མ་འོངས་པ་གསུམ་ལུ་དམིགས་པ་བསྐྱེད་དེ་ཕྱག་ཞུ་བ་ལས་བརྟེན་ཏེ་མི་སེར་ཚུ་གིས་ད་ལྟོ་ཡང་སེམས་ཁ་ལས་བརྗེད་མ་བརྗེད་པར་ཡོད་ཟེར་ཞུ་ནི་ཨིན་ལགས། དཔྱེ་སྦེ་ཞུ་བ་ཅིན་ལགས། འབྲུག་ཕུན་སུམ་ཚོགས་པ་གི་གཞི་བཙུགས་འབད་མི་འདི་ཚུ་ལུ་གཞུང་ག་དེམ་ཅིག་འོང་རུང་འདི་ལུ་གཞི་བཞག་ས་འདི་འདི་ར་ཨིན་མས་ཟེར་ཞུ་ནི་ཨིན་ལགས། ད་དཔེ་སྦེ་ཞུ་བ་ཅིན་ལགས། འབྲུག་རྒྱལ་ཁབ་ཀྱི་མདོ་སྟོད་ཟེར་རུང་ད་གློག་མེ་ལས་འགུལ་འདི་ཨིན་མས་ལགས། གློག་མེ་ལས་འགུལ་ལུ་ད་གཞུང་ག་འོང་རུང་འདི་ལུ་ལོག་སྟེ་འདི་ད་ལོ་ངོ་བཅུ་ཕྲག་ལང་སོང་རུང་ད་ལྟོ་ཚུན་ཚོད་ད་གློག་མེ་གསརཔ་ཅིག་ཡང་བཙུགས་བཙུགསཔ་མེད་ཟེར་ཞུ་ནི་ཨིན་ལགས། ད་སྔོན་མ་གི་གྲུབ་བཞག་མི་གློག་མེ་ལས་འགུལ་འདི་ཚུ་ཡང་མ་གྲུབ་པར་ཡོདཔ་ལས་འདི་ག་དེམ་ཅིག་སྦེ་ང་བཅས་ཀྱིས་ད་བཙག་འཐུ་རེ་གྲུབ་པ་ཅིན་ལགས། འདི་ཚུ་ཡང་ལཱ་འཕྲོ་མཐུད་དེ་འབད་ནི་འདི་གིས་ཡང་མ་དོ་བར་ད་ང་བཅས་ར་གི་ཁས་བླངས་གསལ་བསྒྲགས་འབད་རུང་གློག་མེ་ལས་འགུལ་ཐེབས་གསུམ་བཙུགས་ནི་གི་ཁས་བླངས་ཡོད་ཟེར་ཞུ་ནི་སྦེ་ཨིན་ལགས། དེ་གིས་ཡང་མ་དོ་བར་ང་བཅས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་མི་རློབས་ལས་འབད་རུང་ཆུང་ཀུ་ཅིག་འབད་ནི་འདི་གིས་ད་མི་སྡེ་དཔལ་འབྱོར་འདི་གོང་ཡར་དྲག་བཏང་ཐབས་ལུ་ལགས། བཟའ་ཚང་གཅིག་གིས་བུ་གཞི་ཨ་ལོ་གསུམ་ཕམ་ལས་ཡར་ད་འབད་བ་ཅིན་ད་ཤེས་རིག་གི་དོན་ལུ་གཞུང་གིས་ཞབས་ཏོག་ཕུལ་ནི་གི་ཁས་བླངས་དང་གསོ་བ་དྲུང་འཚོ་ཡང་ལངམ་མ་ལངམ་སྦེ་བཙུགས་ནི་གི་ཁས་བླངས་ཡོད་ཟེར་ཞུ་ནི་ཨིན་ལགས། ད་འབྲུག་ཕུན་སུམ་ཚོགས་པ་གིས་ད་མི་མང་ལུ་ད་ཁས་བླངས་གསལ་བསྒྲགས་འདྲ་མིན་སྣ་ཚོགས་ཕུལ་མི་འདི་འདི་གི་ཐོག་ལས་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་གི་འབྲུག་རྒྱལ་ཁབ་ཀྱི་དོན་ལུ་ལགས་ཐུགས་ཀྱི་དགོངས་བཞེད་གཙོ་ཆེན་གཉིས་ལུ་དམིགས་པ་བསྐྱེད་དེ་ཡོད་ཟེར་ཞུ་ནི་ཨིན་ལགས། གཅིག་འདི་འབད་བ་ཅིན་ལགས། གནམ་ལོ་2034ལུ་ནང་འཁོད་ལུ་འབྲུག་རྒྱལ་ཁབ་འདི་ང་བཅས་ར་གི་ད་འོང་འབབ་ཅན་གྱི་རྒྱལ་ཁབ་བཟོ་ནི་གི་ཐུགས་བཞེད་དང་གཉིས་པ་འདི་ང་བཅས་ར་འབྲུག་རྒྱལ་ཁབ་འདི་སྤྱི་མཐུན་དང་གཅིག་སྒྲིལ་ཞི་བདེ་དང་དགའ་སྐྱིད་བཟོ་ནི་གི་ཐུགས་ཀྱི་དགོངས་པ་འདི་ག་དེ་དྲག་དྲག་སྒྲུབ་ཚུགས་ནི་གི་རྩོལ་ཤུགས་བསྐྱེད་ནི་ལུ་ཁས་བླངས་ཕུལ་ཡི་ཟེར་ཞུ་ནི་ཨིན་ལགས། དེ་གིས་ཡང་མ་དོ་བར་ད་དེ་འབད་བ་ལས་བརྟེན་ད་ངན་ལྷད་ཀྱི་དབང་དུ་མ་ཤོར་བར་རྒྱལ་ཁབ་འདི་འཕྲལ་དང་ཕུགས་ཀྱི་ཕན་ཐབས་ལུ་སྒྲིང་སྒྲིང་བཟོ་ནི་གི་དོན་ལུ་ཉམས་མྱོང་ཅན་གྱི་སྲིད་ཚོགས་ཡང་དགོ་ཟེར་ཞུ་ནི་ཨིན། དེ་གིས་ཡང་མ་དོ་བར་ད་འདེམས་ངོ་ཚུ་འབད་དེ་རུང་འབད་རུང་བསམ་པ་སེམས་བསྐྱེད་ལེགས་ཤོམ་དགོ་ལགས། དེ་འབད་ནི་དེ་གིས་ང་བཅས་ར་འབྲུག་ཕུན་སུམ་ཚོགས་པ་གིས་འབད་བ་ཅིན་ལགས། སྲིད་འཛིན་གོང་འོག་གཉིས་ལས་འགོ་བཙུགས་ཏེ་ད་ལྕོགས་གྲུབ་ཅན་གཞུང་སྐྱོང་འབད་བའི་ཉམས་མྱོང་ལྡོག་ཕྱོགས་འབད་བའི་ཉམས་མྱོང་བསམ་པ་སེམས་བསྐྱེད་ལས་འབད་རུང་ག་ར་ལེགས་ཤོམ་ཨིན་མི་ཙང་ཙང་ཡོདཔ་ལས་ད་མི་སེར་འདི་ཚུ་གིས་ལོ་15རེ་རྒྱབ་སྐྱོར་མཛད་ཡི་ལགས། འབྲུག་འདི་ལུ་ད་འབྲུག་མི་སེར་ཡོངས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་འབདཝ་ད་ད་རེས་ར་འབད་རུང་ད་དམ་ཚིག་དཔང་ལུ་བཙུགས་ཏེ་ལགས་སོ་ལགས་སོ། བློ་བུམ་རེ་ཏེ་ད་རྒྱབ་སྐྱོར་མཛད་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། བཀའ་དྲིན་ཆེ། ནཱ་གིས་དུས་ཚོད་ནང་མ་བཏུབ་བཏུབ་སྦེ་གསུངས་གནང་ཡི། གོ་སྐབས་གསུམ་པ་འདི་བྷུ་ཊཱན་རྟེན་འབྲེལ་ཚོགས་པའི་གི་འདེམས་ངོ་ལུ་སྐར་མ་གསུམ་ལགས། ལགས་སོ། མཇུག་ར་བྷུ་ཊཱན་རྟེན་འབྲེལ་པར་ཊི་ཁ་ཐུག་ལས་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱུ་ནོར་ལྔ་གི་ཐོག་ཁ་ལས་སྦེ་ ཏེ་ང་བཅས་ཀྱིས་གཡུས་སྒོ་ལས་འགོ་བཙུགས་ཏེ་གིས་སྦེ་སྤྱི་འོག་ལས་འགོ་བཙུགས། དེ་ལས་རྒེད་འོག་གི་ནང་འཁོད་ནང་དེ་ལས་རྫོང་ཁག་གི་ནང་འཁོད་ནང་ཏེ་དཔལ་འབྱོར་གོང་འཕེལ་འདི་ཨ་ནེ་སྦེ་བཏང་ནི་ཨིན་ཟེར་ཞུ་ནི་སྦེ་ཨིན། སོ་ནམ་ལྟ་བཤལ་འཇིག་རྟེན་མཁོ་ཆས་དེ་ལས་གློག་ནུས་ཤུགས་དེ་ལས་ས་གཏེར་དང་རྡོ་གཏེར་གྱི་ཏེ་ཐད་ཁར་ལུ་ང་བཅས་ཀྱིས་དེ་སྤྱོད་དེ་གིས་སྦེ་ཏེ་གོང་འཕེལ་བཏང་ནི་ཨིན་ཟེར་ཞུ་ནི། ང་བཅས་ཀྱིས་ང་གིས་ད་ཅི་གོང་ལུ་ཞུ་ཡི། ང་བཅས་ཀྱིས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ང་བཅས་ཀྱིས་གནས་མཇུག་བསྡུ་བའི་ནམ་དུས་ལུ་ང་བཅས་ཀྱིས་ཐེར་འབུམ་500་བཟོ་ནི་ཟེར་ཞུ་ཡི་ལགས། དེ་གི་ཁ་གསལ་སྦེ་ཞུ་བ་ཅིན་ད་ང་བཅས་ཀྱི་སོ་ནམ་དང་སྒོ་ནོར་ང་བཅས་ཀྱི་ཟད་འགྲོ་ཐེར་འབུམ་འབུམ་50་འདི་སྤྱོད་དེ་གིས་སྦེ་སོ་ནམ་ལུ་རྒྱབ་སྐྱོར་འབད་དེ་གིས་སྦེ་སོ་ནམ་ཡར་རྒྱས་བཏང་དགོ་པ་ཅིན་དེ་ལས་ལོ་ལྔ་གི་རིང་ལུ་ཏེ་ས་ཡ་70་ཏེ་འོང་ནི་མས་ཟེར་ཞུ་ནི་སྦེ་ཨིན། དེ་དང་གཅིག་ཁར་ལུ་ང་བཅས་རའི་གཞི་རྟེན་མཁོ་ཆས་ཚུ་ལེགས་ཤོམ་སྤུས་ཚད་དང་ལྡན་པའི་གི་ཚུ་བཟོ་སྟེ་གིས་སྦེ་ཏེ་དཔྱེ་འབད་བ་ཅིན་སློབ་གྲྭ་ཚུ་ཨིན་མས་སྨན་ཁང་ཚུ་ཨིན་མས་ཨ་ནི་བཟུམ་ཚུ་འབད་བ་ཅིན་ཨ་ནཱ་ལས་ཏེ་ནང་འཁོད་ཐོན་ཁུངས་འདི་ཏེ་ས་ཡ་200་ཐོན་ནི་མས་ཟེར་ཞུ་ནི་སྦེ་ཨིན། དེ་ལས་དེ་དང་འདྲཝ་སྦེ་དེ་ལས་ང་བཅས་ར་གི་ལྟ་བཤལ་དེ་ལས་ཧོ་ཊེལསི་དང་དེ་ལས་ང་བཅས་ཀྱི་དངུལ་ཁང་ཚུ་གི་ལུ་ཏེ་ང་བཅས་ཀྱིས་ཟད་འགྲོ་བཏང་སྟེ་གིས་སྦེ་ཡར་རྒྱས་བཏང་པ་ཅིན་ཏེ་དེ་གི་ནང་འཁོད་ཐོན་ཁུངས་འདི་230། བསྡོམས་ཀྱིས་ད་ཅི་ཕོ་ཚོད་སྐྱེ་མི་500་འདི་ཏེ་ཨ་ནེ་སྦེ་ཐོན་འོང་ཟེར་ཞུ་ནི་སྦེ་ཨིན། ད་ཁག་ཆེ་བའི་གི་ང་བཅས་ཀྱི་རྒྱུ་ནོར་ལྔ་འདི་གིས་ད་ཆ་མཉམ་ལུ་དགའ་བས་ཟེར་ཞུ་ནི་སྦེ་ཨིན། ན་གཞོན་ལུ་ཡང་དགའ་བས། དེ་ལས་ཚོང་རྐྱབ་མི་ལུ་ཡང་དགའ་བས། དེ་ལས་གཞུང་གཡོག་རྐྱབ་མི་ལུ་ཡང་དགའ་བས་ཟེར་ཞུ་ནི་སྦེ་ཨིན། དཔྱེ་སྦེ་ཞུ་ནི། ད་དཔྱེ་འདི་དང་པ་འདི་ད་ང་བཅས་ར་སོ་ནམ་མ་མི་སེར་ལུ་འབད་བ་ཅིན་ང་བཅས་ཀྱི་ཐབས་ཤེས་གནས་སྐབས་མ་འདྲཝ་ས་སྟོང་ས་མ་སྤྱོད་པར་སྟོངམ་སྦེ་བཞག་མི་ཚུ་ཡང་ཏེ་ང་བཅས་ཀྱིས་ལེནཌ་བེངཀ་ཟེར་ལཱ་འབད་མ་ཚུགས་པའི་གི་ཇོ་བདག་གི་ཁ་ཐུག་ལས་ང་བཅས་ཀྱིས་ཁོང་དང་བློ་སླབ་སྟེ་གིས་སྦེ་ལེན་ཏེ་གིས་སྦེ་དེ་ལས་ལཱ་འབད་མི་སྤྱོད་མི་ཡོད་མི་ཚུ་ལུ་ང་བཅས་ཀྱིས་སྤྲོད་ནི། དེ་འབདཝ་ད་ལུ་ཨ་ནི་གིས་ཁོ་ཕར་ཐོབ་ཚུགས་པའི་གི་འདི་ནང་ལས་ཁོ་ལུ་མ་དངུལ་ཅིག་ཐོབ་ཚུགས་པའི་གི་དེ་ནི་ཨ་ནི་སྦེ་བཟོ་ནི་ཨིན་ཟེར་ཞུ་ནི། གཞུང་གཡོགཔ་ཚུ་གིས་ང་བཅས་ག་ཅི་སྦེ་འབད་དོ་ཟེར་བ་ཅིན་ཁོང་གི་སྤྲོ་ཉམས་འདི་ཨ་ཙི་མ་ཉམས་འགྱོ་ནུག་ཟེར་བའི་གི་ཏེ་ཨ་ནི་གིས་ང་བཅས་ཀྱིས་ག་ཅི་འབད་ནི་སྨོ་ཟེར་བ་ཅིན་ང་བཅས་ཀྱི་ཁ་ཐུག་ལས་ང་བཅས་གཞུང་སྐྱོང་འབད་འོང་པ་ཅིན་ང་བཅས་རའི་གི་གོ་གནས་ཡར་སེང་སྟེ་ད་ལྟོ་ཚུན་ཚོད་ང་བཅས་མར་ལས་སྦེ་བཙུགས་པས། འདི་བཙུགས་མ་དགོ་པས། ཡར་ལས་ཞི་གཡོག་ལྷན་ཚོགས་ཁ་ཐུག་ལས་ཏེ་ཞི་གཡོག་ལྷན་ཚོགས་འདི་ང་བཅས་ཀྱི་ཨམ་བཟུམ་ཅིག་སྦེ་ཨིན་མས་པ་ལགས། ཨ་མ་བཟུམ་ཅིག་སྦེ་ཏེ་ཁོང་གིས་སྦེ་གནང་དགོ་ཟེར་ཞུ་ནི་སྦེ། ཨ་ནི་བཟུམ་གྱི་ཏེ་ལེ་ཤ་སྒྲིག་སྟེ་གིས་ཨིན། ནངས་པ་གནངས་ཚེ་ཏེ་ཁས་བླངས་གསལ་བསྒྲགས་འདི་རེ་རེ་བཞིན་དུ་སྦེ་ཏེ་ནཱ་བུ་ལུ་ཕུལ་འོང་ཟེར་ཞུ་ནི་སྦེ། མཇུག་ར། ལགས་སོ། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། གནང་ཟེར་ཞུ་ནི་སྦེ། ལགས་སོ་ལགས། འབྲུག་མཉམ་རུབ་ཚོགས་པའི་གི་འདེམས་ངོ་ལུ་ཡང་སྐར་མ་3་གྱི་གོ་སྐབས་ཕུལ་དོ་ལགས། ལགས། ད་སྲིད་དོན་ཚོགས་པ་ག་བྱོན་ཏེ་འབད་རུང་ཡང་ནང་ན་གི་དམིགས་དོན་དང་བསམ་དོན་འདི་ཅོག་ར་འཐད་ཟེར་ཞུ་ནི་སྦེ་ཨིན་ལགས། ད་ཨིན་དེ་འབད་རུང་ཡང་འཇམ་མེད་པའི་རྒྱུ་རྐྱེན་འུ་རུ་རུ་ཟེར་ང་བཅས་ཀྱི་ལཱ་འཕྲོ་འདི་ཚུ་ཏེ་ལེ་ཤ་ཅིག་ར་བཀོ་བཞག་དགོཔ་ཐོན་ཟེར་ཨིན་ལགས། ཏེ་ཨ་ནི་གི་འཕྲོ་མཐུད་དེ་ཏེ་གནང་ཐབས་ཅིག་ཡོད་པ་ཅིན་ཁེ་དབང་འདི་ཏེ་ང་བཅས་ར་གི་མི་སེར་ཆེ་འབྲིང་ཆུང་གསུམ་ལུ་ཕུལ་དོ་ལགས། ད་མང་ཤོས་ཅིག་ར་ནང་བཞིན་དང་གནས་སྐབས་ཀྱི་ཏི་རུ་ལུ་ད་ངལ་གྲང་ཡིད་ཆེས་སྦེ་སྡོད་མི་ཅིག་ཡང་ལེ་ཤ་ཅིག་གོ་ཡི་ལགས། ད་ག་དེམ་ཅིག་སྦེ་རང་གི་བུ་ཚ་འབད་རུང་འདྲ་སྦེ་རང་གི་ཨ་ལུ་གི་ཨ་ལུ་གི་སྐབས་རང་གི་ཚ་བོ་ཚམ་གྱི་གནས་སྟངས་ནང་ལུ་ཏི་རུ་མེད་པ་ཅིན་སྲིད་ཚོགས་ནང་ལུ་བཅའ་མར་གཏོགས་ཚུགས་ནི་གི་བཅའ་མར་གཏོགས་མི་ཚུགས་ནི་གི་གནས་སྟངས་ཅིག་ཏེ་ཤར་ནི་གི་དུས་སྐབས་ཅིག་འབྱུང་ནི་མས་ཟེར་ཞུ་ནི་སྦེ་ཨིན་ལགས། ད་ཨིན་དེ་འབད་རུང་ཡང་རྟ་གི་སྐེད་པ་ལུ་ཁུར་ཆ་འབག་མི་འདི་གླང་འདི་གིས་ཡང་ལྗིད་འདི་ཁོ་གིས་སླབ་པ་ཅིན་འདི་ལུ་རྒྱལ་དྲགས་ཨིན་ཟེར་ཞུ་ནི་སྦེ་ཨིན། ད་འདི་ནང་ལུ་གནས་སྟངས་ཧ་གོ་དགོཔ་འདི་ལགས། ང་བཅས་ར་གི་གཡུས་སྒོ་ནང་ལུ་སྡོད་མི་གི་མི་གིས་དཀའཝ་སྤྱད་སྤྱདཔ་ཡང་འདི་ནང་འབད། སྐྱེ་ས་ཡང་འདི་ནང་འབད། སྦོམ་ས་ཡང་འདི་ནང་འབད་ནི་འདི་གིས་ཁོ་གིས་དཀའཝ་སྤྱད་མི་འདི་དང་དཀའཝ་སྤྱད་མི་མཐོང་མི་འདི་གི་བར་ན་ལུ་ཁྱད་པར་རེ་མེད་ཆ་ག་ཟེར་ང་ར་གིས་དེ་སྦེ་མནོ་བསམ་བཏངམ་མས་ལགས། ད་ཨིན་དེ་འབད་རུང་ཡང་ད་ང་བཅས་ར་གི་མཆོད་རྟེན་དཀར་པོ་གི་ནང་ལུ་ཏེ་གཟུངས་བཙུགས་ནི་གི་ཁེ་དབང་འདི་ཏེ་ང་བཅས་ར་གི་མི་སེར་ཚུ་ལུ་ཡོད་ལགས། ཏེ་ས་ཚན་བདུན་པ་གི་ལྟར་ཏེ་རང་ས་གི་ཏེ་ཚོགས་རྒྱན་བཙུགས་ནི་གི་ཁེ་དབང་འདི་འདི་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་མཆོད་རྟེན་དཀར་པོ་གི་ནང་ལུ་གཟུངས་འདི་རོགས་ཀྱིས་སླབ་མས་ཟེར་རང་བཙུགས་བཞག་སྦེ་ཤུལ་ལས་ར་སྐོར་ར་རྐྱབ་མ་བཏུབ་སྦེ་སྡོད་ནི་ཨིན་ན། གཟུངས་འདི་རང་གིས་བཙུགས་ཞིནམ་ལས་སྐོར་ར་རྐྱབ་སྦྱིན་ཞུ་འདི་ཞུ་ནི་ཨིན་ན། འདི་ག་ར་མི་སེར་གྱི་ཁེ་དབང་ཨིན་ཟེར་ཞུ་ནི་སྦེ་ལགས། ཏེ་རྒྱུ་མཚན་དེ་འབདཝ་ལས་བརྟེན་ཏེ་ང་བཅས་ར་གི་སྤྱི་ཚོགས་ཀྱི་ཞི་འཇམ་འདི་ཏེ་སྒྲིང་སྒྲིང་བཟོ་ནི་གི་དོན་ལས་ཕ་གིས་སླབ་མི་ལུ་བདེན་གཏམ་བཤད། མིག་ཏོ་གཅིག་ཡོད་པ་ཅིན་མིག་ཏོ་གཉིས་ཡོད་པ་ཅིན་གཅིག་ཡོད་པའི་གི་སྣང་བ་ཤར། རྣམ་ཅོ་གཉིས་ཡོད་པ་ཅིན་རྣམ་ཅོ་གཅིག་ཡོད་པའི་གི་སྣང་བ་ཤར་ཏེ་མེན་པར་སྣང་བ་ཤར། ཁ་འདི་ཧ་ལམ་སྟོང་ཐག་གཅིག་ཡོད་དོ་བཟུམ་སྦེ་གི་སྣང་བ་ཤར་ནི་མེན་པར་འབད་ཞིནམ་ལས་དོན་དམ་ངོ་མ་འདི་ག་གིས་ཕན་ཐོགས་ཡི་ག། ག་གིས་ད་ལྟོ་གི་གནས་སྟངས་སྲོག་སྐྱབས་ག་གིས་འབད་ཡི་ག། འདི་ནང་ལུ་ཡང་དུམ་གྲ་ཅིག་ད་ང་བཅས་ར་གི་མི་སེར་ཚུ་གིས་ཏེ་ཧ་གོ་ཞིནམ་ལས་ད་ལས་ཕར་ད་སྲིད་དོན་གྱི་ཚོགས་པ་ག་བྱོན་ཏེ་འབད་རུང་ཡང་ཏེ་འདི་ནང་ལུ་རྒྱབ་སྐྱོར་འབད་བ་ཅིན་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་ང་བཅས་ར་གི་མཆོད་རྟེན་འདི་ང་བཅས་ར་གི་ནང་གཟུངས་སུ་མེད་རང་སྦེ་སྐོར་ར་རྐྱབ་ད་ལུ་ཡང་བློ་བདེ་ཏོག་ཏོ་ཅིག་མི་འོང་ག་ཟེར་མི་གི་མནོ་བསམ་ཅིག་བཏང་དོ་ལགས། དེ་འབདཝ་ལས་བརྟེན་ཏེ་ད་ག་ར་ལུ་ང་བཅས་ཀྱི་ནད་ཡམས་འདི་ནུབ་བསམ་དོན་གྱི་ཡིད་བཞིན་འགྲུབ་བཅུག་མནོ་བའི་གི་རེ་སྨོན་དང་ད་རིས་རྣམ་འགྲེལ་གྱི་ཐོག་ང་བཅས་ར་གི་འབྲུག་རྒྱང་བསྒྲགས་ལས་འཛིན་དང་བཙག་འཐུ་ལྷན་ཁག་གིས་ད་རིས་དེ་བཟུམ་གྱི་ཏེ་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་བསམ་གྱིས་མ་ཁྱབ་པ་ཡོད་ཟེར་ཞུ་ནི་སྦེ་བཀའ་དྲིན་ཆེ་ལགས། ལགས་སོ། དེ་བཟུམ་སྦེ་ད་གོ་སྐབས་མཇུག་གི་གོ་སྐབས་ཨིན་པས་ལགས། གོ་སྐབས་ལྔ་པ་འདི་ཨིན་པ་ཅིན་མི་སེར་དམངས་གཙོ་ཚོགས་པའི་གི་འདེམས་ངོ་ལུ་ཡང་སྐར་མ་ 3 གྱི་གོ་སྐབས་ཕུལ་དོ་ལགས། ལགས་སོ། བཀའ་དྲིན་ཆེ་ལགས། ང་གིས་ད་ཅི་ཁས་བླངས་གསལ་བསྒྲགས་ཀྱི་སྐོར་ལས་ཞུཝ་ད་ལུ་ཞུ་མ་ཚུགས་པའི་གི་རེ་རེ་གཉིས་གཉིས་ད་ལྟོ་ཞུ་གེ་ཞུ་ནི། དགེ་ལེགས་ཕུག་འདེམས་ཁོངས་ཀྱི་དགེ་ལེགས་ཕུག་གི་དོན་ལུ་ཨིན་ལགས། འདི་ལེ་ཤ་ཡོད་པའི་གྲས་ལས་ཁག་ཆེ་ཤོས་འདི་ཚུ་རེ་རེ་གཉིས་ང་གིས་ཞུ་གེ་ཞུ་ནི། ང་བཅས་ཁས་བླངས་གསལ་བསྒྲགས་ལུ་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ནཱ་སྒོ་ར་ཁ་ལུ་འཛུལ་སྒོ་དང་ཐོན་སྒོ་འདི་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་དོ་ཕྱེ་ནི་གི་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི། གཉིས་པ་ཞུཝ་ད་ལུ་ནཱ་དགེ་ལེགས་ཕུག་ལུ་ལུང་ཕྱོགས་གཙོ་བསྟེན་སྨན་ཁང་ཡོད་ས་ལས་ཕར་གཞི་རྟེན་མཁོ་ཆས་འདི་མ་པ་ལས་ར་འདུག། འདི་ནང་ལུ་ང་བཅས་ཀྱིས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་ཨའི་དང་ཨ་ལུ་གི་སྨན་ཁང་གཞི་བཙུགས་གནང་ནི་གི་ཁས་བླངས་གསལ་བསྒྲགས་ཡོད་ཟེར་ཞུ་ནི། གསུམ་པ་ཞུཝ་ད་ལུ་གཞི་རྟེན་མཁོ་ཆས་ཀྱི་སྐོར་ལས་ཞུ་བ་ཅིན་ནཱ་ལས་དགེ་ལེགས་ཕུག་ལས་ལམ་ཕར་པན་མང་ཁ་ཐུག་བཟོ་སྐྲུན་འབད་ནི་གི་གཅིག། དགེ་ལེགས་ཕུག་དང་གསར་སྤང་བརྒྱུད་དེ་གི་སྦེ་ལྷ་མོ་ཞིང་ཁ་ལུ་གཅིག། ཏེ་རྒྱ་སྐྱེད་བཏང་ནི་འདི་ནཱ་དགེ་ལེགས་ཕུག་ལས་གཞལམ་སྒང་ཀྲོང་གསར་གྱི་ལམ་བདའ་སྟེ་གི་སྦེ་རྒྱ་སྐྱེད་བཏང་ནི་གི་འཆར་གཞི་ཡོད་ཟེར་ཞུ་ནི། འཆར་གཞི་ཡོདཔ་ཙམ་ཅིག་གིས་མི་བཏུབ། ད་ང་བཅས་ཀྱིས་ལག་ལེན་འཐབ་དགོ། འདི་སྒྲུབ་དགོ་ཟེར་ཞུ་ནི། ཏེ་མི་སེར་དམངས་གཙོ་ཚོགས་པ་འབད་བ་ཅིན་གོང་ལས་ང་ཞུ་ཡི། ཞལ་ལས་གསུང་མི་འདི་ཕྱག་ལས་གྲུབ་འབྲས་སྟོན་མི་ཅིག་ཨིན། ཏེ་ནཱ་བུ་གིས་ག་དེམ་ཅིག་སྦེ་རྒྱབ་སྐྱོར་གྱི་ཐོག་ལས་སྦེ་ང་བཅས་གཞུང་སྐྱོང་ནི་གི་གོ་སྐབས་ཐོབ་པ་ཅིན་འདི་སྒྲུབ་ར་སྒྲུབ་ཚུགས་ཟེར་ཞུ་ནི། ང་ཡང་མ་པ་གཙོ་བོ་ར་མི་སེར་དམངས་གཙོ་ཚོགས་པ་ནང་ལུ་འཛུལ་ཏེ་གི་སྦེ་ད་ལྟོ་བཅའ་མར་གཏོགས་མི་ཡང་འགོ་ཁྲིདཔ་ཁྱད་དུ་འཕགས་པའི་གི་འགོ་ཁྲིདཔ་གྲྭ་ཚེ་རིང་སྟོབས་རྒྱས་བཟུམ་ཅིག་དབུ་ཁྲིད་འོག་ལུ་ཕྱག་ཞུ་ནི་གི་གོ་སྐབས་ཐོབ་ད་ལུ་ཁོང་ར་གིས་ཧེ་མ་མི་སེར་དམངས་གཙོ་ཚོགས་པ་གི་བྱས་རྗེས་འདི་ཚུ་ད་རེས་འདུག་ལགས། ཤུལ་འདི་ཚུ་ད་རེས་ང་བཅས་མཇལ་ས་དང་མཁྱེན་ས་ཨིན་པས། ཨ་ནི་འདི་ཚུ་མཐོངམ་ད་ལུ་ཡིད་ཆེས་ངལ་རངས་ཏེ་གི་སྦེ་ཁོང་གིས་འདི་གསུང་མི་འདི་འབད་ཚུགས་མི་ཅིག་ཨིན་པས། ང་བཅས་གཞུང་ཟེར་མི་འདི་ཨ་ནི་བཟུམ་ཅིག་དགོ་ཟེར། ཚོགས་པ་ཟེར་མི་འདི་ཨ་ནི་བཟུམ་ཅིག་དགོ་ཟེར། ང་ར་ཡང་འདི་ནང་འཛུལ་ཏེ་གི་བཅའ་མར་གཏོགས་དོ། ནཱ་ལས་ཕར་འབད་རུང་ཏེ་གོ་སྐབས་ཅིག་གནང་ཐབས་ཅིག་ཡོད་པ་ཅིན་ང་བཅས་འདི་གྲ་སྒྲིག་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ནཱ་གི་སྐར་ཆ་30་དེ་ཅིག་འདུག་ལགས། གོ་སྐབས་བཞེས་པ་ཅིན། ལགས་སོ། བཀའ་དྲིན་ཆེ་ལགས། དུས་ཚོད་མ་ཚངམ་ལས་མཇུག་བསྡུ་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ར་གི་ཁ་ཐུག་ལས་ད་ང་བཅས་ར་གི་ལས་རིམ་གྱི་སྒྲིག་བཀོད་དང་འཁྲིལ་འབདཝ་ད་ད་ཅི་འཛོལ་མི་ཚུ་ལོག་ང་བཅས་ཀྱི་ཁ་ཐུག་ལས་བཅོ་ཁ་རྐྱབ་སྟེ་ཞུ་དགོ་པའི་གི་ལམ་སྟོན་དང་ཏེ་སྒྲིག་བཀོད་ཚུ་དེ་སྦེ་བཟོ་སྟེ་གི་སྦེ་ཡོད་ལགས། ཏེ་ང་ར་ཁ་ཐུག་ལས་ཞུ་དགོ་པས། ཨིནམ་ད་ལུ་སྐྱོན་བརྗོད་སྦེ་མེན་ཟེར་ཞུ་ནི་ལགས། ད་ཅི་ང་བཅས་འབྲུག་ཕུན་སུམ་ཚོགས་པའི་གི་འདེམས་ངོ་གི་ཁ་ཐུག་ལས་ཕྱི་རྒྱལ་ཁབ་འགྱོ་མི་གི་གྱངས་ཁ་འདི་100000་དེ་ཅིག་ཟེར་མི་འདི་དུམ་གྲ་ཅིག་འདྲ་མི་ཆགས་པས་ཟེར་ལགས། འདི་ང་བཅས་ར་ཕྱི་འབྲེལ་ལྷན་ཁག་གི་སྙན་ཞུ་དང་འཁྲིལ་བ་ཅིན་ཡོདཔ་ཅིག་43000་དེ་ཅིག་གི་རྩིས་ཨིན་པས་ཟེར། འདི་སྐྱོན་བརྗོད་སྦེ་མེན་པར་ཞིནམ་ན་ནཱ་ལས་ཕར་གྱི་ལམ་སྟོན་ཅིག་སྦེ་ཐུགས་བཞེད་གནང་སྟེ་བཀའ་དྲིན་བསྐྱང་གནང་ཟེར། དེ་བཟུམ་སྦེ་མི་སེར་དམངས་ཚོགས་པའི་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་རི་དྭགས་སེམས་ཅན་གྱི་ལོ་ཐོག་ལུ་གནོད་པ་བཀལ་མི་འདི་བརྒྱ་ཆ་30་དང་40་གི་བར་ན་ཟེར་གསུངམ་ཨིན་པས། དེ་འབདཝ་ད་སོ་ནམ་གྱི་སྙན་ཞུ་ཅིག་དང་འཁྲིལ་འབད་བ་ཅིན་བརྒྱ་ཆ་43་དེ་ཅིག་གི་རྩིས་མེདཔ་བཏང་དོ་ཟེར། ལོ་ལྟར་བཞིན་དུ་གི་སྤྱིར་སྙོམས་ལུ་དེ་སྦེ་སྟོནམ་ཨིན་པས་ཟེར་ཞུ་ནི་ལགས། དེ་ཚུ་ང་གི་ཁ་ཐུག་ལས་སྐྱོན་བརྗོད་སྦེ་མེན་པར་ཞིནམ་ན་ལམ་ལུགས་དང་འཁྲིལ་ཏེ་གི་སྦེ་ནཱ་བུ་གཉིས་ཀྱི་ནཱ་གཉིས་ཀྱི་ཁ་ཐུག་ལས་ལམ་སྟོན་སྦེ་བཞེས་ཏེ་གི་སྦེ་བཀའ་དྲིན་བསྐྱང་གནང་། དེ་བཟུམ་སྦེ་མ་གཞི་འབྲུག་མཐུན་འབྲེལ་ཚོགས་པ་དང་མཉམ་རུབ་ཚོགས་ ཚོགས་པ་གི་ཐད་ཁར་ལྷོད་རུང་ད་ཅི་ཞུ་ཡི་ལགས། ཁས་བླངས་ནང་ཡོད་ག་མེད་ག་ཅིག་ཕྱི་གསལ་ནང་གསལ་རྐྱབ་དགོ་པའི་གི་ཏེ་ལམ་སྟོན་གནངམ་ཨིན་པས། དེ་ལུ་ངོས་ལེན་གནང་འོང་མནོ་བའི་གི་རེ་བ་དང་གཅིག་ཁར་ཏེ་ནཱ་བུ་ལྔ་ཆ་ར་གི་ཁ་ཐུག་ལས་ད་རེས་མ་བཏུབ་བཏུབ་སྦེ་བཅའ་མར་གཏོགས་གནང་བ་གིས་མ་ཚད་ང་ར་གིས་ནཱ་ལས་ཞུ་མི་འདི་ཚུ་ལུ་ཡང་ལན་ཚུ་གཅིག་ཕོག་ས་གཅིག་དང་གཉིས་ཕོག་ས་གཉིས་སྦེ་ར་བཏང་དོ་བཟུམ་སྦེ་ང་ར་གིས་འདི་ཚོར་སྣང་དེ་སྦེ་བྱུང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་ང་བཅས་བཙག་འཐུ་ལྷན་ཚོགས་དང་བཙག་འཐུ་ལྷན་ཚོགས་ཀྱི་འགོ་འདྲེན་འཐབ་དེ་བཟུམ་སྦེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་མཉམ་འབྲེལ་གྱི་ལྷན་ཐབས་ཅིག་ཕུལ་ཏེ་གི་སྦེ་ཕྱག་ཞུ་མི་གི་མི་མང་རྩོད་འགྲན་གྱི་ལས་རིམ་འདི་ལས་བརྟེན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་ནང་ལུ་གཞུང་སྐྱོང་ནི་ཟེར་བའི་སྒང་ལས་དགོད་བྲ་མེན་པས་ཟེར་ཞུ་ནི་ལགས། ལོ་ལྔ་གི་རིང་ལུ་གཞུང་སྐྱོང་བའི་གི་སྐབས་ལུ་སོ་སོ་གི་ལྟ་བ་དང་གཞི་རྩ་དེ་བཟུམ་སྦེ་འདེམས་ངོ་གི་ཁྱད་རིག་དང་ཉམས་མྱོང་འཇོན་ཐང་ལྕོགས་གྲུབ་འདི་ཚུ་ལུ་གཞི་བཞག་སྟེ་གི་སྦེ་ཁེ་ཕན་འབྱུང་ཚུགསཔ་ཅིག་ཡོད་པ་ཅིན་མནོ་སྟེ་གི་སྦེ་ང་བཅས་ར་གི་ཁ་ཐུག་ལས་ཏེ་ལྷན་ཐབས་ཕུལ་ཏེ་གི་སྦེ་རྩ་འགེངས་ཏེ་གི་སྦེ་ད་ཅི་སྦེ་གི་འགན་ཁུར་དགའ་ཤེས་དང་སེམས་ཉམས་གུ་གཞི་བཟུང་སྟེ་གི་སྦེ་བཏུབ་མ་བཏུབ་འདི་ཚུ་འདི་ནང་ལུ་འགྱོ་མི་འདི་གུས་ཞབས་མེད་པའི་གི་རྣམ་པ་ཡང་མེན་ཟེར་ཞུ་ནི་ལགས། འདི་ཚུ་མི་གི་ཐོབ་དབང་དང་དལ་དབང་ལུ་ཐོ་རྐྱབ་པའི་གི་རྣམ་པ་ཡང་མེན། བཅུད་ངོ་མ་འདི་སྤྲེལ་སྐད་སྤྲེལ་སྐད་ཟེར་བ་སྤྲེལ་སྤྲེལམ་ཆ་གཅིག་དགོ་ཟེར་བའི་གི་དཔྱེ་བཟུམ་སྦེ་ཕྱག་ཞུ་གེ་བྱིན་གེ་བཅའ་གེ་ཟེར་བ་དགའ་མེན་གོ་ཟེར། འདི་འབད་ཚུགས་པའི་གི་མི་ར་ཨིན་པས་ག་ཟེར། འབད་ཚུགས་པའི་གི་སྲིད་ཚོགས་ཨིན་པས་ག་ཟེར། བལྟ་ནི་གི་གདམ་ཁ་འདི་ང་བཅས་ར་མི་སེར་ལུ་ཕུལ་དགོ་པས་མནོ་སྟེ་གི་སྦེ་ང་བཅས་ཀྱི་ཁ་ཐུག་ལས་ཞུ་མི་འདི་འདི་ཨིན་ལགས། ནཱ་བུ་གིས་འབད་རུང་དེ་བཟུམ་མའི་གི་ལས་རིམ་འདི་ཚུ་ལུ་ངོས་ལེན་དང་རྒྱབ་སྐྱོར་གནང་། དེ་བཟུམ་སྦེ་ག་ནི་བ་དགའ་ཚོར་ཆེཝ་ཅིག་གསར་སྤང་རྫོང་ཁག་གི་བཙག་འཐུ་ལྷན་འཛིན་སྤྱི་ཁྱབ་ཀྱིས་གཙོས་པའི་གི་དེ་ནང་ལུ་ལྷན་འཛིན་གྱི་བཙག་འཐུ་འགོ་འདྲེན་སྤྱི་ཁྱབ་ཀྱི་འགོ་འདྲེན་གྱི་ཐོག་ལུ་དབུ་ཁྲིད་དང་ལམ་སྟོན་འདི་ཚུ་ལུ་གཞི་བཞག་སྟེ་གི་སྦེ་སློབ་གྲྭ་ལྟེ་བའི་གི་ཁ་ཐུག་ལས་འབད་རུང་རྒྱབ་སྐྱོར་གནང་ཡི། ཁྲིམས་སྲུང་གི་ཁ་ཐུག་ལས་འབད་རུང་རྒྱབ་སྐྱོར་གནང་ཡི། དེ་བཟུམ་སྦེ་ད་རེས་སྲིད་ཚོགས་ལྔ་གི་རྒྱབ་སྐྱོར་པ་འདི་ཚུ་ཡང་ནཱ་ཞབས་ཀྱིས་བཅགས་ཏེ་གི་སྦེ་ང་བཅས་ང་ར་གིས་ད་ཅི་གསོལ་འདེབས་ཞུ་བཞིན་དུ་ནཱ་བུ་གིས་འདི་ལུ་གནས། ང་བཅས་ཀྱི་ལས་རིམ་འདི་རྐྱེན་བར་ཆད་ག་ནི་ཡང་མེད་པར་མཇུག་བསྡུ་ཚུགས་མི་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། ད་ལས་རིམ་ད་རེས་ཀྱི་རིམ་པ་འདི་འདི་གིས་མཇུག་བསྡུཝ་མེན་ལགས། ད་རེས་རིམ་པ་གཉིས་པ་འདི་ལས་རིམ་གཉིས་པ་འདི་ལས་རིམ་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་མི་མང་རྩོད་འགྲན་གྱི་ལས་རིམ་འདི་ང་ར་གི་ཆ་རོགས་ཚེ་དབང་གི་ཁ་ཐུག་ལས་ལྷུན་རྩེ་སྨན་པའི་བཙན་མཁར་གྱི་འདེམས་ཁོངས་ཀྱི་མི་མང་རྩོད་འགྲན་གྱི་རིམ་པ་འདི་གནས་ཚུལ་མཇུག་བསྡུ་ཅིག་ར་ཕུལ་འོང་ཟེར་ཞུ་ནི་ལགས། དེ་བཟུམ་སྦེ་དགེ་ལེགས་ཕུག་གསར་སྤང་ཨིནམ་འདྲཝ་ཅིག་འབད་བ་ཅིན་འདེམས་ཁོངས་གཉིས་ཡོད་པའི་ནང་ལས་འདེམས་ཁོངས་གཅིག་འདི་ནངས་པ་ཤོམ་སྤང་ཁང་འདེམས་ཁོངས་འདི་ནངས་པ་ང་བཅས་ཀྱིས་དུས་ཚོད་ད་རེས་བཟུམ་ཅིག་ནང་ལུ་འགོ་འདྲེན་འཐབ་སྟེ་གི་སྦེ་ཕུལཝ་ད་གཅིག་ཁར་ལོག་སྐུ་བཟང་སྦེ་མཇལ་བའི་གི་རེ་བ་དང་ད་རེས་ལས་རིམ་ནང་ལུ་མ་བཏུབ་བཏུབ་སྦེ་རྒྱང་མཐོང་གི་ཐོག་ལས་གཟིགས་མི་དང་ནང་དོན་དངོས་སུ་སྦེ་ཞབས་ཀྱིས་བཅགས་གནང་མི་ག་ར་ལུ་བཀའ་དྲིན་ཆེ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་གསུམ་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་བསྡུས། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་གཅིག་ཁར་ཕྱད་གནང་ནུག། ཨའི་དང་ཨ་ལུ་གི་འཕྲོད་བསྟེན་ཡར་དྲག་གཏང་ནི་གི་དོན་ལས་གསོ་བའི་ལྷན་ཁག་གིས་མགྱོགས་པ་ར་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་ལུ་བཅུད་ཡོད་པའི་གི་བི་ཊ་མིན་གྱི་སྨན་ཚུ་བྱིན་ནི་གི་ལས་རིམ་འདུག། འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་སྤྱི་ཟླ་འདི་གི་སྤྱི་ཚེས་30ལུ་ཚོགས་རྒྱན་གྱི་ཉིནམ་དེ་ཁར་ལུ་སློབ་རིམ་10པ་དང་12པའི་གི་ཆོས་རྒྱུགས་མེདཔ་སྦེ་གསལ་བསྒྲགས་འབད་ཡི། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་ཕྱི་རུ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་གཅིག་ཁར་ཕྱད་གནང་ནུག། ཏེ་མི་དབང་མཆོག་ཉིན་གྲངས་བརྒྱད་ཀྱི་རིང་ལུ་རྒྱ་གར་ལུ་གཞུང་དོན་གཟིགས་སྐོར་གནང་པར་བྱོན་ཡོདཔ་ཨིན། མི་དབང་མཆོག་བློན་ཆེན་གྱིས་ཁོ་རའི་གཞུང་འབྲེལ་གྱི་བཞུགས་གནས་ནང་གདན་འདྲེན་ཞུ་མི་དང་འབྲེལ་རྒྱལ་ཁབ་གཉིས་ཀྱི་ཕན་ཚུན་དང་འབྲེལ་བའི་གནད་དོན་ཁག་ཚུ་གུ་ལུ་གསུང་གྲོས་གནང་ཡོདཔ་ཨིན་མས། ད་རུང་བློན་ཆེན་གྱིས་མི་དབང་མངའ་ཞབས་མཆོག་ལུ་ཚོགས་ཐེངས་ཀྱི་ལས་རིམ་ཅིག་ཡང་འགོ་འདྲེན་འཐབ་ནུག། མི་དབང་མངའ་བདག་རིན་པོ་ཆེ་གིས་ལྡི་ལི་ལུ་བཞུགས་པའི་རིང་རྒྱ་འབྲུག་མཐུན་འབྲེལ་ཚོགས་པའི་འཐུས་མི་དང་ལྡི་ལི་སི་ཊ་ཌི་གུ་རུབ་ཟེར་མི་གཞུང་མིན་ལས་ཚོགས་དང་གཅིག་ཁར་ཡང་ཕྱད་གནང་ཡོདཔ་ཨིན་མས། ཏེ་ཚོགས་པ་འདི་ཡང་མི་དང་མི་གི་བར་ན་འབྲེལ་བ་ཚུ་བཟོ་སྟེ་མཐུན་ལམ་ཡར་དྲག་གཏང་མི་གི་ལས་ཚོགས་ཅིག་ཨིན་མས། ད་རུང་མི་དབང་མངའ་ཞབས་མཆོག་གིས་ལྡི་ལི་གི་ཚོང་པ་འགོ་ཁྲིདཔ་ལེ་ཤ་ཅིག་དང་གཅིག་ཁར་ཡང་ཕྱད་གནང་ནུག། ཏེ་ད་རེས་མི་དབང་མཆོག་མུམ་བཱི་ལུ་ཕེབས་པའི་སྐབས་མ་ཧཱ་རཱཤ་ཊ་མངའ་སྡེའི་གཙོ་འཛིན་བློན་པོ་འོགམ་དེ་ཝེན་དྲ་ཕཊ་ན་ཝིས་ཀྱིས་ཕེབས་བསུ་ཞུ་ནུག། མི་དབང་མཆོག་གིས་ཚོང་པའི་འགོ་ཁྲིདཔ་ལེ་ཤ་དང་གཅིག་ཁར་ཡང་ཕྱད་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ཏེ་ཕྱི་རུ་ཁམས་ཅིག་ཁར་མ་ཧཱ་རཱཤ་ཊ་ལུ་མངའ་སྡེའི་གཙོ་འཛིན་བློན་པོ་ཨེཀ་ནཱཐ་ཤིན་ཌེ་གིས་མི་དབང་མཆོག་གི་སྐུ་མདུན་ལུ་བཅར་ཡོདཔ་མ་ཚད་མངའ་སྡེའི་སྤྱི་ཁྱབ་ར་མེཤ་བྷ་ཡས་ཀྱིས་མི་དབང་མཆོག་ལུ་ཚོགས་ཐུན་ཅིག་ཡང་འགོ་འདྲེན་འཐབ་སྟེ་ཡོདཔ་ཨིན་མས། ཨའི་དང་ཨ་ལུ་གི་འཕྲོད་བསྟེན་ཡར་དྲག་གཏང་ནི་གི་དོན་ལས་གསོ་བའི་ལྷན་ཁག་གིས་མགྱོགས་པ་ར་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་ལུ་བཅུད་ཡོད་པའི་གི་བི་ཊ་མིན་གྱི་སྨན་ཚུ་བྱིན་ནི་གི་ལས་རིམ་འདུག། ཏེ་ཨམ་སྲུ་དང་ཨ་ལུའི་གསོ་བའི་འཕྲོད་བསྟེན་གྱི་ལས་རིམ་འདི་ཡང་ཨམ་སྲུ་ཨ་ལུ་ཆགས་ཏེ་ཡོད་མི་ཚུ་ཨ་ལུ་མ་སྐྱེཝ་ཚུན་ཚོད་ཉིནམ་རིན་ཆད་མེད་པར་ཟ་བཅུག་ནི་གི་དོན་ལས་བྱིན་ནི་ཨིན་མས། ཏེ་སྨན་འདི་ཡང་ཨ་ལུ་ཚུ་གི་འཕྲོད་བསྟེན་ཡར་དྲག་གཏང་ནི་དང་ཨ་ལུ་ཤི་རྐྱེན་གྱི་གྱངས་ཁ་མར་ཕབ་འབད་ནི་གི་དོན་ལས་ཁག་ཆེ་ཤོས་ཅིག་ཨིན་མས། གསོ་བའི་ལྷན་ཁག་གིས་བཀོད་མི་ནང་བཅུད་ཅན་གྱི་སྨན་ཚུ་རྒྱལ་ཁབ་ནང་འཁོད་ཀྱི་གསོ་བའི་སྨན་ཁང་ཚུ་ནང་ལས་ཕར་བཀྲམ་ཚར་བའི་ཤུལ་ཨམ་སྲུ་ཨ་ལུ་ཆགས་མི་ག་ར་གིས་ཐོབ་ཚུགས་ཟེར་ཨིན་མས། ད་རུང་ལས་རིམ་འདི་དང་འབྲེལ་ཏེ་ཨ་ལུ་སྐྱེས་ཚརཝ་ཅིག་ཟླཝ་དྲུག་གི་རིང་ལུ་བཅུད་ཡོད་པའི་སྨན་གྱི་ཕྱེ་ཚུ་ཡང་བྱིན་ནི་ཨིན་མས། This intervention specifically has two དེ་བཟུམ་གྱི་ཐབས་ལམ་སྟོན་མི་དེ་གིས་ཕན་ཐོགས་ལེ་ཤ་ར་ཡོད་པའི་ནང་ལས་ཁག་ཆེ་ཤོས་གཉིས་ཡོདཔ་ཨིན། དེ་ཡང་ཨ་ལུ་ཕོཝ་ནང་སྡོད་པའི་སྐབས་ཨ་ལུ་ཤི་རྐྱེན་འབྱུང་ནི་དང་གཉིས་པ་དེ་ཨ་ལུ་གི་ལྗིད་ཚད་མ་ལངམ་སྦེ་སྐྱེ་ནི་གི་ཉེན་ཁ་དེ་མར་ཕབ་འབད་ནི་གི་དོན་ལུ་ཨིན། Several other benefits as well, but these two are the major benefits. ཏེ་ལས་རིམ་འདི་ལུ་མི་མང་གི་ཧོངས་ལས་ངོས་ལེན་ཡོདཔ་ཨིན་མས། རང་ཕམ་ཅིག་འབད་བའི་སྒང་ལས་ཨ་ལུ་གཟུགས་ཁམས་འཕྲོད་བསྟེན་དང་ལྡནམ་སྦེ་མེད་པའི་སྒང་ལས་ཚ་གྱང་སྦོམ་སྦེ་ར་ལངམ་མས། ཨིན་རུང་དེ་བཟུམ་གྱི་བཅུད་ཡོད་པའི་སྨན་ཚུ་བྱིན་པ་ཅིན་ཨའི་གིས་ཨ་ལུ་འཕྲོད་བསྟེན་དང་ལྡནམ་སྦེ་སྐྱེ་ནི་ནང་ཕན་ཐོགས་ཚུགས་ནི་མས། མ་པ་ནི་མཱལ་ཊི་བི་ཊ་མིན་ཨིན་མས་སྨོ་ལགས། ཏེ་ད་བྷུ་ཊཱན་ནང་ལྷོད་ནི་གི་མགྱོགས་པ་ར་ལྷོད་ནི་མས་པ་ལགས། ཏེ་ཧེ་མ་ངེའི་ཊའིམ་ནང་ཨ་ལུ་སྐྱེཝ་ད་དེ་བཟུམ་གོ་སྐབས་མ་ཐོབ་ལགས་ང་གིས། ཏེ་ནཱ་ལས་ཕར་འབད་བ་ཅིན་ད་རང་ཨ་ལུ་ཕོཝ་ནང་སྡོད་པའི་སྐབས་ལུ་རང་ཨའི་གིས་བཟའ་ནི་གི་ཐོབ་པས། ཏེ་ཨ་ལུ་སྐྱེས་སྦེ་ལོ་གཅིག་ཚུན་ཚོད་ཨ་ལུ་གིས་བཟའ་ནི་ཐོབ་པས་པ་ལགས། ཏེ་ང་གིས་འབད་བ་ཅིན་ཏེ་ཤུགས་སྦེ་ར་སེམས་དགའཝ་མས་ལགས། ང་གིས་འབད་བ་ཅིན་ཏེ་ཨ་ནི་འདི་ད་ལེགས་ཤོམ་ཅིག་ཨིན་པས་ཟེར་མནོཝ་མས་ལགས། སྨན་ང་བཅས་ར་རྒྱལ་ཁབ་ནང་ལུ་ཐོན་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ད་ཧེ་མ་གི་གནམ་མེད་ས་མེད་ཞུ་མི་ཤེས་པས་ལགས། ད་ལས་ཕར་འབད་བ་ཅིན་ལགས། ད་ཕམ་ཡང་དཀའཝ་མི་སྤྱད་ནི་མས། ཨ་ལུ་ལུ་ཡང་ད་གནམ་མེད་ས་མེད་ད་ཧེལཐ་འདི་ཚུ་ལེགས་ཤོམ་ཅིག་འོང་ནི་མས་ཟེར་མནོཝ་མས་ལགས། འཇར་མ་ནི་ལུ་བཟོ་མི་བཅུད་ཡོད་པའི་སྨན་ཚུ་ཡང་འབྲུག་ལུ་རྒྱལ་སྤྱིའི་ཨ་ལུའི་མ་དངུལ་གྱིས་ལོ་རེ་ནང་དངུལ་ཀྲམ་ས་ཡ་ལྔ་ལྷགཔ་རེ་ཟད་འགྲོ་བཏང་སྟེ་བྱིན་ནི་ཨིན་མས། ཏེ་གསོ་བའི་ལྷན་ཁག་གིས་བཅུད་སྨན་འདི་ཚུ་གི་སྐོར་ལས་རྒྱལ་ཁབ་ནང་འཁོད་ལུ་གོ་བརྡ་སྤེལ་ནི་གི་འཆར་གཞི་ཡང་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཧེ་མའི་ཟླཝ་ནང་ཀྲོང་གསར་སེམས་སྐྱིད་ལུ་སྐྱེས་ལོ་32ལང་མི་ཕོ་སྐྱེས་ཅིག་གིས་ཁོ་རའི་ཨམ་སྲུ་གི་ཨའི་བསད་དེ་སྦེ་བྱོག་འགྱོ་མི་དེ་ད་རིས་ཆུ་ཚོད་ཕྱེད་དང་ལྔ་དེ་ཅིག་ཁར་བཟུང་ཚུགས་ནུག། ཏེ་ཀྲོང་གསར་གྱི་ཁྲིམས་སྲུང་འགག་པ་ཚུ་དང་འཁྲིལ་བ་ཅིན་དོགས་པ་ཡོད་པའི་གི་ཕོ་སྐྱེས་དེ་ཡང་གསང་བའི་སྙན་ཞུ་ཐོབ་པའི་གི་ཤུལ་ལུ་ཉིནམ་13གྱི་རྒྱབ་ལས་དབང་འདུས་ཕོ་བྲང་ཁེ་ལ་ཁ་ལས་བཟུང་ཡི་ཟེར་ཨིན་མས། ཏེ་དེ་ཡང་དེ་ཚེ་ཕོ་སྐྱེས་དེ་གིས་སྐྱེས་ལོ་53ལང་མི་ཁོ་རའི་ཨམ་སྲུ་གི་ཨའི་གི་མགུ་ཏོ་ཁ་ལུ་གྱི་ཟམ་རྐྱབ་སྟེ་ཡོདཔ་ཨིནམ་ད་དོགས་པ་ཅན་ཕོ་སྐྱེས་དེ་ཡང་ཆང་གིས་འགྲངས་ཏེ་ཡོད་པའི་དོགས་པ་ཡོདཔ་ཨིན་མས། ཏེ་ཨིན་རུང་གནད་དོན་དེ་གི་ཐད་ཁར་ལུ་ཁྲིམས་སྲུང་འགག་སྡེ་གིས་ཞིབ་དཔྱད་ཚུ་འབད་དེ་སྦེ་དེ་དང་བསྟུན་ཏེ་རྩོད་བཤེར་གྱི་དོན་ལུ་རྩོད་དཔོན་ཡོངས་ཁྱབ་ཡིག་ཚང་ལུ་བཏང་ནི་ཨིན་མས། མི་དབང་མངའ་བདག་རིན་པོ་ཆེ་རྒྱ་གར་ལུ་བྱོན་པའི་གི་སྐབས་གཞུང་གི་ཆེ་མཐོའི་འགོ་དཔོན་ཚུ་ཡང་ཕྱག་ཞུ་སྟེ་སྦེ་ཡོདཔ་ཨིན་མས། ཏེ་ཕྱི་འབྲེལ་དང་ཕྱིར་ཚོང་ལྷན་ཁག་གིས་མི་སྡེ་བརྡ་བརྒྱུད་ཕེསི་བུཀ་ནང་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་མི་དབང་མཆོག་དང་རྒྱ་གར་གྱི་བློན་ཆེན་གྱི་བར་ན་ཟུང་ཕྱོགས་མཐུན་ལམ་དང་ལུང་ཕྱོགས་དང་འཛམ་གླིང་གི་གནད་དོན་ཚུ་གི་སྐོར་ལས་གསུང་གྲོས་གནང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གཞུང་གི་ཧོངས་ལས་འབྲུག་གི་མི་སྡེ་དཔལ་འབྱོར་གོང་འཕེལ་ལུ་རྒྱབ་སྐྱོར་འཕྲོ་མཐུད་དེ་ར་གནང་མི་ལུ་ངལ་རངས་དང་དགའ་ཚོར་ཡོདཔ་སྦེ་གསུངས་གནང་ནུག། དེ་བཟུམ་སྦེ་བློན་ཆེན་ན་རེནྡ་ར་མོ་དི་གིས་ཡང་འབྲུག་གཞུང་དང་མི་དབང་མཆོག་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་འབྲུག་གི་མི་སྡེ་དཔལ་འབྱོར་གོང་འཕེལ་ལུ་རྒྱབ་སྐྱོར་འབད་དེ་ར་སྡོད་འོང་ཟེར་ཞུ་ནུག། ད་རུང་གནས་ཚུལ་གསར་བཏོན་དང་འཁྲིལཝ་ད་བློན་ཆེན་གྱིས་འབྲུག་གི་ལོ་ལྔའི་འཆར་གཞི་13པའི་དོན་ལུ་ཡང་རྒྱབ་སྐྱོར་གྱི་གནད་དོན་ཚུ་ཡར་དྲག་བཏང་འོང་ཟེར་ཞུ་སྟེ་ཡོདཔ་ཨིན་མས། དེ་བཟུམ་སྦེ་མི་དབང་མཆོག་དང་བློན་ཆེན་གྱིས་གློག་ཤུགས་མེ་ག་ཝཊ་1020འབད་མི་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ཤུགས་ཚུ་ལེགས་ཤོམ་སྦེ་ར་སྟོན་དོ་ཡོདཔ་ལས་ཡིད་ཆེས་དང་ངལ་རངས་ཡོདཔ་སྦེ་གསུངས་གནང་ནུག། ཏེ་གནས་ཚུལ་གསར་བཏོན་འདི་ནང་མི་དབང་མངའ་བདག་རིན་པོ་ཆེ་དང་བློན་ཆེན་ན་རེནྡ་ར་མོ་དི་གིས་ཧེ་མའི་ཟླཝ་ནང་ལས་བ་ཚྭ་ཆུ་གློག་མེ་ལས་འགུལ་ནང་ལས་གློག་ཤུགས་ཐེབས་བཏོན་མི་ཚུ་རྒྱ་གར་གྱི་ནུས་ཤུགས་བརྗེ་སོར་ལས་སྡེ་བརྒྱུད་དེ་ཕྱིར་ཚོང་འཐབ་ཚུགས་མི་ལུ་ཡང་རྗེས་སུ་ཡི་རང་ཡོདཔ་སྦེ་གསུངས་ནུག། ད་རུང་ད་རེས་ཡོད་པའི་རྒྱ་འབྲུག་གཉིས་ཀྱི་བར་ན་གློག་མེ་ནུས་ཤུགས་ཀྱི་མཉམ་འབྲེལ་གུ་ལུ་ད་རུང་ཉིན་རེ་ལས་བཏོན་མི་གློག་མེ་དང་སྔོ་ལྗང་ཐབས་ལམ་བཟུམ་གྱི་སླར་འབྱུང་ནུས་ཤུགས་ནང་ཡང་མཉམ་འབྲེལ་འབད་ནི་སྦེ་ཞལ་འཆམ་བྱུང་ནུག། དེ་གིས་སྦེ་རྒྱ་གར་རྒྱལ་ཁབ་ཀྱིས་ལས་འགུལ་འདི་ཚུ་ནང་ཁྱད་རིག་དང་མ་དངུལ་གྱི་རྒྱབ་སྐྱོར་ཚུ་ཡང་འབད་ནི་སྦེ་ཁས་ལེན་འབད་དེ་འདུག། དེ་དང་གཅིག་ཁར་ཧེ་མའི་བདུན་ཕྲག་ནང་མི་དབང་མངའ་ཞབས་མཆོག་གིས་ཨ་སམ་ལུ་གཟིགས་ཞིབ་གནང་བའི་སྐབས་མངའ་སྡེ་དེ་གི་གཙོ་འཛིན་བློན་པོ་ཧི་མན་ཏ་བིས་ཝ་སར་མ་གིས་མི་དབང་མཆོག་གི་སྐུ་མདུན་ལུ་བཅར་ནུག། དེ་སྒང་མི་དབང་མཆོག་དང་གཙོ་འཛིན་བློན་པོ་གིས་རེ་ལི་གི་ཞབས་ཏོག་དང་ས་མཚམས་བརྒྱུད་དེ་ཚོང་འབྲེལ་གྱི་གཞི་རྟེན་མཐུན་རྐྱེན་དཔལ་འབྱོར་གྱི་མཉམ་འབྲེལ་དང་ལྟ་བཤལ་ཤེས་རིག་དང་རིག་རྩལ་གོང་འཕེལ་དེ་ལས་མཐའ་འཁོར་ཉམས་སྲུང་དང་མི་དང་མི་གི་བར་ན་འབྲེལ་བ་ཡར་དྲག་གཏང་ནི་ཚུ་བརྩིས་ཏེ་གནད་དོན་ཁག་མ་འདྲཝ་ཚུ་གུ་ལུ་གསུང་གྲོས་གནང་ཡོདཔ་ཨིན་མས། ཏེ་རྒྱ་གར་གཞུང་གིས་རྒྱབ་སྐྱོར་འབད་དེ་འབྲུག་དང་གཅིག་ཁར་གྲོས་བསྟུན་འབད་བའི་ཤུལ་མ་གྲོས་འཆར་བཀོད་དེ་ཡོད་མི་ཨ་སམ་ཀོཀ་ར་ཇར་དང་དགེ་ལེགས་ཕུག་གི་བར་ན་རེ་ལི་གི་ལམ་བསལ་ནི་གི་ཐད་ཁར་མཐའ་དཔྱད་ཀྱི་བརྟག་ཞིབ་གནང་ནི་སྦེ་ཞལ་འཆམ་བྱུང་ཡོདཔ་ཨིན་མས། དེ་བཟུམ་སྦེ་ཝེསཊ་བེང་གཱལ་མངའ་སྡེ་ནང་ཡོད་པའི་ཁྲོམ་ཆོས་བ་ན་རཱཐ་དང་བསམ་རྩེ་གི་བར་ན་རེ་ལི་གི་ཞབས་ཏོག་ཚུ་འགོ་བཙུགས་ནི་གི་ཐད་ཁར་ཞལ་འཆམ་བྱུང་ནུག། ད་རུང་ཨ་སམ་དྷ་རང་ག་དང་བསམ་གྲུབ་ལྗོངས་མཁར་ལུ་སྣུམ་འཁོར་བརྒྱུད་དེ་འོང་མི་རྒྱལ་སྤྱི་གི་ལྟ་བཤལཔ་ཚུ་ཐོན་འཛུལ་འབད་སའི་ས་གོ་ཅིག་སྦེ་ངོས་འཛིན་འབད་ནི་སྦེ་ཡང་ཞལ་འཆམ་བྱུང་ཡོདཔ་ཨིན་མས། དེ་ལས་འབྲུག་རྒྱལ་ཁབ་ཀྱིས་རྒྱ་གར་གཞུང་ལུ་རྒྱལ་སྲུང་ལས་འགུལ་ནང་རིག་རྩལ་དང་མི་སྟོབས་གོང་འཕེལ་གྱི་དོན་ལས་མ་དངུལ་གྱི་རྒྱབ་སྐྱོར་ཞུ་མི་ལུ་ཡང་ངོས་ལེན་འབད་འོང་ཟེར་གསུངས་ནུག། དེ་བཟུམ་སྦེ་ཝེསཊ་བེང་གཱལ་མངའ་སྡེ་ནང་ཡོད་པའི་ཁྲོམ་ཆོས་བ་ན་རཱཐ་དང་བསམ་རྩེ་གི་བར་ན་རེ་ལི་གི་ཞབས་ཏོག་ཚུ་འགོ་བཙུགས་ནི་གི་ཐད་ཁར་ཞལ་འཆམ་བྱུང་ནུག། ཏེ་གནས་ཚུལ་གསར་བཏོན་དང་འཁྲིལཝ་ད་ཝེསཊ་བེང་གཱལ་གྱི་ཧལ་དི་བ་རི་དང་བང་ལ་དེཤ་གི་ཅི་ལ་ཧ་ཏི་བར་ན་རེ་ལི་གི་ལམ་འདི་འབྲུག་དང་བང་ལ་དེཤ་གི་བར་ན་ཚོང་འབྲེལ་འཐབ་སའི་ལམ་ཐེབས་སྦེ་ངོས་འཛིན་འབད་ནི་སྦེ་ཡང་ཞལ་འཆམ་སྟེ་ཡོདཔ་ཨིན་མས། ད་རུང་རྒྱ་གར་རྒྱལ་ཁབ་ཀྱིས་ཨ་སམ་མངའ་སྡེ་ནང་ཡོད་པའི་གསོ་བའི་མཐོ་རིམ་སློབ་གྲྭ་ཚུ་ནང་འབྲུག་པའི་སློབ་ཕྲུག་ཚུ་གི་དྲུང་འཚོ་གི་སྦྱོང་བརྡར་འབད་ནི་གི་དོན་ལས་ས་སྟོང་ཡར་སེང་འབད་ནི་སྦེ་ཁས་ལེན་འབད་དེ་འདུག། དེ་བཟུམ་སྦེ་འབྲུག་པའི་སློབ་ཕྲུག་ཚུ་སྐུ་ཚབ་ཀྱི་སློབ་གཉེར་གྲོགས་རམ་བརྒྱུད་དེ་རྒྱ་གར་ལུ་ཆེ་རིམ་གྱི་ཤེས་ཡོན་སྦྱང་པར་འགྱོ་ནི་གི་ས་སྟོང་ཚུ་ཡང་ལོག་ལྟབ་ལུ་ཡར་སེང་འབད་ནི་སྦེ་ཁས་ལེན་འབད་ནུག། མི་དབང་མངའ་བདག་རིན་པོ་ཆེ་གིས་བློན་ཆེན་ལུ་འབྲུག་ལུ་གཞུང་དོན་གཟིགས་སྐོར་ནང་བྱོན་དགོ་པའི་མགྲོན་བརྡ་ཕུལ་ནུག། ཏེ་གནས་ཚུལ་གསར་བཏོན་དང་འཁྲིལཝ་ད་བློན་ཆེན་གྱིས་མི་དབང་མཆོག་གི་མགྲོན་བརྡ་ལུ་ཞལ་གྱིས་བཞེས་ཡོདཔ་ལས་ནམ་བྱོན་ནི་ཨིན་ན་གི་ཚེས་གྲངས་ཚུ་ཕྱི་འབྲེལ་སྲིད་སྐྱོང་གི་ལམ་ལུགས་བརྒྱུད་དེ་ཐག་བཅད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀུན་བཟང་ལྷ་སྒྲོན་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། བསམ་གྲུབ་ལྗོངས་མཁར་ཁྲོམ་ཁར་སྡོད་མི་ཚུ་གིས་འཐུང་ཆུ་བརྟན་ཏོག་ཏོ་ཅིག་ཐོབ་ནི་གི་དོན་ལུ་ད་རུང་ཟླཝ་དག་པ་ཅིག་སྒུག་དགོཔ་ཐོན་ནི་ཨིན་མས། ཏེ་དེ་ཡང་འཐུང་ཆུ་དང་བཙོག་ཆུ་གི་གཡུར་བ་ཚུ་བསལ་མ་ཚར་བར་ཡོདཔ་མ་ཚད་ཞག་དུས་ཁར་ལུ་མཇུག་བསྡུ་མ་ཚུགས་པར་ཡོདཔ་ཨིན་མས། ཏེ་ད་རེས་ལཱ་བརྒྱ་ཆ་77 ལྔ་དེ་ཅིག་ལས་བརྒལ་ཏེ་མཇུག་བསྡུ་མ་ཚུགསཔ་ཨིན་མས། བསམ་གྲུབ་ལྗོངས་མཁར་སྟོད་དང་བར་འདེམས་ཁོངས་ནང་སྡོད་མི་ཚུ་ལུ་འཐུང་ཆུ་འདི་ལི་ཊར་འབུམ་དགུ་ཤོང་པའི་ཨ་ནི་ཆུ་ལེགས་བཅོས་ཁང་ནང་ལས་བཀྲམ་དོ་ཡོདཔ་ཨིན་མས། ཨིན་རུང་ཆུ་དུང་ཚུ་མེདཔ་ཐལ་ཏེ་ཡོདཔ་ལས་མི་ཚུ་ལུ་ཆུ་ལངམ་སྦེ་བཀྲམ་མ་ཚུགས་པར་འདུག། ཏེ་ད་རེས་ཀྱི་ཆུ་དུང་ཚུ་ལོ་40ལང་དོ་ཡོདཔ་ཨིན་མས། ད་ལྟོ་ཁྱིམ་ནང་ལུ་འབད་བ་ཅིན་ད་ཆུ་ཟེར་རུང་ལགས་དྲོ་པ་ཆུ་ཚོད་7ལས་8ཚུན་ཚོད་འོང་དོ་ལགས་གྷན་ཊ་གཅིག་ལུ་ལགས། ཨ་ནི་གྷན་ཊ་གཅིག་གི་ནང་གི་ནང་ལུ་ང་བཅས་ར་གི་ཏེ་ཆུ་འཁྱུ་ནི་ཡོད་མི་འདི་ཚུ་ཡང་འཁྱུ། དེ་ལས་ང་བཅས་ར་གི་བཟེད་མི་འདི་ཚུ་ཡང་བཟེད་སྦེ་ཏེ་ཨ་ནི་སྦེ་བཞག་དོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རེས་ནངས་པ་འདི་ལག་ལེན་ཨ་ནི་སྦེ་ར་འཐབ་དོ་ཟེར་ཞུ་དོ་ལགས། འདི་ཚུ་ཨ་ནེམ་ཅིག་ཁར་ལགས་ང་བཅས་ཆུ་འདི་ང་བཅས་ནཱ་ལུ་བསམ་རྫོང་ཁ་ལུ་འདི་མེད་ཐབས་མེདཔ་ཅིག་མས་པ་ལགས། ཏེ་ག་ཅི་ར་འབད་རུང་ལགས་ལཱ་ག་ཅི་ར་འབད་རུང་ད་ཆུ་ཅིག་མེད་པ་ཅིན་ལཱ་འབད་མི་ཚུགས་པས་ལགས། ཆུའི་དཀའ་ངལ་ཐོན་ཏེ་ལོ་ལེ་ཤ་ལང་དོ། ཆུ་མེད་པའི་སྒང་ལས་གཙང་སྦྲ་ཡང་སྟོན་མི་ཚུགས་པས། དཀའ་ངལ་འདི་སེལ་ནི་གི་དོན་ལས་འཐུང་ཆུ་བཀྲམ་སྤེལ་གྱི་ལས་འགུལ་གསརཔ་ཅིག་སྤྱི་ལོ་2021སྤྱི་ཟླ་11པའི་ནང་ལས་འགོ་བཙུགས་མི་དང་བསྟུན་ལཱ་ཚུ་ད་རེས་ཀྱི་བདུན་ཕྲག་ནང་མཇུག་བསྡུ་དགོཔ་ཅིག་ཨིན་མས། ཨིན་རུང་ད་རེས་ལཱ་ཚུ་མཇུག་བསྡུ་མ་ཚུགས་པར་འདུག། ཏེ་ཁག་འབག་གིས་སླབ་མིའི་ནང་ནད་ཡམས་ཀྱི་དུས་ཚོད་ཁར་འགྲོ་འགྲུལ་བཀག་དམ་ཚུ་ཚར་ལེ་ཤ་ར་འབད་མི་དེ་གིས་ལཱ་གི་གྲུབ་འབྲས་ལུ་ཐོ་ཕོག་སྟེ་ཡོདཔ་ཨིན་མས། དེ་གིས་སྦེ་བསམ་གྲུབ་ལྗོངས་མཁར་ཁྲོམ་སྡེ་བདག་སྐྱོང་གིས་ལཱ་མཇུག་བསྡུ་ནི་གི་ཞག་དུས་འདི་སང་ཕོད་སྤྱི་ཟླ་4པ་ཚུན་ཕར་འགྱངས་འབད་དེ་བྱིན་ནུག། ལཱ་འབད་བའི་གི་སྐབས་ལུ་ཀོ་བིཌ་19འདི་གཞུང་གིས་ང་བཅས་འདི་ཚུ་ཕྱི་ཁར་འཐོན་མ་ཆོགཔ་གི་རྐྱེན་ལས་ཏེ་ལེ་བར་འདི་ཚུ་ཡོད་རུང་ར་ཏེ་ང་བཅས་ཀྱི་ལཱ་འདི་ཕྱི་ཁར་འབད་ནི་དེ་གིས་ལགས་སི་ཝེཇ་ལཱ་འདི་ཊེན་ཅིང་འབད་དགོ་པའི་ག་ར་ཕྱི་ཁར་འབད་ནི་དེ་གིས་དེ་འབད་ནི་དེ་གིས་ང་བཅས་ལུ་ཨ་ཙི་ཐོ་ཕོག་ཡི་ཟེར་ཞུ་དོ་ལགས། ཆུ་གི་འབད་བ་ཅིན་ད་ལྟོ་ཆུ་གི་ཡང་ཏེ་ང་བཅས་ཀྱི་ད་ལྟོ་ཧ་ལམ་ཚར་དོ་ལགས། ག་ར་ཧའུསི་ཀ་ནེག་ཤཱན་འདི་ག་ར་ཚར་ཡི་ཞུ་དོ་ལགས། ཨིན་རུང་ཏེ་ང་བཅས་ཀྱི་ད་མེན་ར་ཕ་ཡར་ཧའི་ཌེནཊ་ར་ཅེམ་བརསི་འདི་ཚུ་ཕ་ཡར་ཧའི་ཌེནཊ་ཨེར་བཱལབ་ཚུ་གེཊ་བཱལབ་འདི་ཚུ་141ནམ་བརསི་ལགས། ཨ་ནི་འདི་ད་ལྟོ་འགོ་བཙུགས་མ་ཚུགས་ཞུ་ལགས། ཏེ་ཨ་ནི་ཡང་ང་བཅས་འདི་ཨ་ནི་གི་ཧབ་ཏ་ར་འགོ་བཙུགས་དོ་ཞུ་དོ་ལགས། ད་ལྟོ་ཚུན་ཚོད་ཆུ་མཛོད་ཁང་རྐྱབ་ནི་དང་ཆུ་དུང་ཀི་ལོ་མི་ཊར་20ལྷགཔ་ཅིག་བཀྲམ་ཚར་ཏེ་ཡོདཔ་མ་ཚད་བཙོག་ཆུ་གཡུར་བ་ཡང་ཀི་ལོ་མི་ཊར་5ལྷགཔ་ཅིག་བསལ་ཚར་ཏེ་འདུག། ཏེ་བཟོ་སྐྲུན་ལས་སྡེ་གིས་བཀོད་མི་ནང་ཁོང་གི་ཁ་ཐུག་ལས་ལཱ་ཚུ་དུས་ཅི་ལོ་མཇུག་བསྡུ་ཁམས་ཅིག་ཁར་འབད་ཚར་བའི་དམིགས་གཏད་བསྐྱེད་དོ་ཟེར་བཤད་ཅི། ལས་འགུལ་དེ་ཡང་འགྲོ་སོང་དངུལ་ཀྲམ་ས་ཡ་137ལྷགཔ་ཅིག་བཏང་སྟེ་འགོ་འདྲེན་འཐབ་དོ་ཡོདཔ་ད་དེ་གི་དོན་ལུ་རྒྱབ་སྐྱོར་དེ་ཨེ་ཤི་ཡ་གོང་འཕེལ་དངུལ་ཁང་གིས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། མི་སེར་དམངས་གཙོའི་ཚོགས་པ་གིས་ད་རེས་བསམ་རྩེ་ཨུ་རྒྱན་རྩེ་འོད་ཟེར་རྩེ་འདེམས་ཁོངས་ཀྱི་འདེམས་ངོའི་ཚབ་འདི་འགྲེམས་སྤེལ་འཐབ་པར་གསལ་བསྒྲགས་འབད་ཡི། ཏེ་དེ་ཡང་ཧེ་མའི་འདེམས་ངོ་མ་ནི་ཀུ་མར་པྲ་དཱན་འདི་ཁོ་རའི་སྒེར་གྱི་གནད་དོན་ལུ་བརྟེན་ཏེ་འདེམས་ངོའི་གྲངས་སུ་ལས་ཐོན་ཡོདཔ་ཨིན་མས། ཏེ་སྐྱེས་ལོ་37ལང་མི་འདེམས་ངོ་གསརཔ་འགྲེམས་སྤེལ་འཐབ་པ་གིས་ཨོསི་ཊྲེ་ལི་ཡ་ལུ་ཡོད་པའི་རང་བཞིན་ཐོན་སྐྱེད་དང་ཚན་རིག་གཙུག་ལག་སློབ་སྡེ་ནང་ལུ་ནགས་ཚལ་གྱི་གཙུག་ལག་གོང་མའི་ཤེས་ཚད་སྦྱངས་ཡོདཔ་ཨིན་མས། ད་རུང་མོ་གིས་སྲིད་ཚོགས་ནང་གྲལ་ཁར་མ་གཏོགས་པའི་ཧེ་མ་ལོ་18དེ་ཅིག་གི་རིང་ལུ་ཞི་གཡོགཔ་སྦེ་ཕྱག་ཞུ་ནུག། འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་སློབ་རིམ་10པ་དང་12པའི་ཆོས་རྒྱུགས་བཀོད་ནི་གི་ཚེས་གྲངས་འདི་དུམ་གྲ་ཅིག་བསྐྱར་ཞིབ་འབད་ནུག། ཏེ་དེ་ཡང་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་དང་འཁྲིལ་བ་ཅིན་སྤྱི་ཟླ་འདི་གི་སྤྱི་ཚེས་30ལུ་ཚོགས་རྒྱན་གྱི་ཉིནམ་དེ་ཁར་ལུ་ཆོས་རྒྱུགས་མེདཔ་སྦེ་ཨིན་མས། ཨིན་རུང་སློབ་རིམ་དྲུག་པ་དང་བརྒྱད་པའི་གི་ཆོས་རྒྱུགས་ཀྱི་ཚེས་གྲངས་དེ་ཁར་ལུ་དེ་ཚུ་བསྒྱུར་བཅོས་འབད་མེད་ཟེར་ཨིན་མས། ད་རྩེད་རིགས་ཀྱི་གནས་ཚུལ་ཞུ་བ་ཅིན་ཐའི་ལེནཌ་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཨེ་ཤི་ཡ་གི་མདའ་རྩེད་འགྲན་བསྡུར་ནང་ལུ་འབྲུག་པའི་མདའ་རྩེདཔ་ག་ར་འགྲན་བསྡུར་དེ་ནང་ལུ་འཕྲོ་མཐུད་དེ་སྦེ་གྲལ་ཁར་གཏོགས་ནི་གི་གོ་སྐབས་ཐོབ་མ་ཚུགསཔ་ཨིན་མས། ཏེ་དེ་ཡང་འབྲུག་པའི་མདའ་རྩེདཔ་གནམ་རྡོ་རྗེ་གིས་སྐོར་ཐེངས་གཉིས་པའི་གི་ནང་ཧོང་ཀོང་ལས་རྒྱལ་ཁ་ཐོབ་སྟེ་སྦེ་ཡོད་རུང་ད་རིས་བང་ལ་དེཤ་ལས་ཕམ་སོཔ་ཨིན་མས། དེ་བཟུམ་སྦེ་སྐྱེས་ལོ་18ལང་མི་མདའ་རྩེདཔ་བསོད་ནམས་དཔལ་འབྱོར་གྱིས་ཁ་ཙ་སྐོར་ཐེངས་དང་པའི་ནང་ཨི་རག་གི་རྩེད་འགྲན་པ་ཅིག་ལས་རྒྱལ་ཁ་ཐོབ་སྟེ་ཡོད་རུང་ད་རིས་སྐོར་ཐེངས་གཉིས་པའི་ནང་ཨི་རན་གྱི་ལས་ཕམ་ཡོདཔ་ཨིན་མས། ཏེ་བདུན་ཕྲག་གཅིག་གི་འགྲན་བསྡུར་དེ་ནང་ལུ་ཨེ་ཤི་ཡ་གི་རྒྱལ་ཁབ་27ནང་ལས་རྩེད་འགྲན་པ་ཚུ་གིས་དོ་འགྲན་འབད་དོ་ཡོདཔ་ད་འགྲན་བསྡུར་དེ་གཟའ་པ་སངས་ཀྱི་ཚེ་མཇུག་བསྡུ་ནི་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ཁ་ཙ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་གཅིག་ཁར་ཕྱད་གནང་ནུག། ཨའི་དང་ཨ་ལུ་གི་འཕྲོད་བསྟེན་ཡར་དྲག་གཏང་ནི་གི་དོན་ལས་གསོ་བའི་ལྷན་ཁག་གིས་མགྱོགས་པ་ར་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་ལུ་བཅུད་ཡོད་པའི་གི་བི་ཊ་མིན་གྱི་སྨན་ཚུ་བྱིན་ནི་གི་ལས་རིམ་འདུག། འབྲུག་གི་སློབ་གྲྭའི་ཆོས་རྒྱུགས་དང་ལྟ་ཞིབ་ཚོགས་སྡེ་གིས་སྤྱི་ཟླ་འདི་གི་སྤྱི་ཚེས་30ལུ་ཚོགས་རྒྱུན་གྱི་ཉིནམ་དེ་ཁར་སློབ་རིམ་10པ་དང་12པའི་ཆོས་རྒྱུགས་མེདཔ་སྦེ་གསལ་བསྒྲགས་འབད་ཡི། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུ་ནི་བཟུམ་ཅིག་ཡོདཔ་མ་ཚད་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་གི་ས་གནས་ལ་ལུ་ཅིག་ནང་ལུ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ཏེ་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལུ་ཏེ་མི་མང་རྩོད་འགྲན་གྱི་ལས་རིམ་འདི་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། སྐུ་གཟུགས་བཟང་པོ། ད་ལོག་སྟེ་ར་ཡང་བསྐྱར་དུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་ཅི་ཆུ་ཚོད་3ལས་ར་ཏེ་ང་བཅས་ཀྱི་མི་མང་རྩོད་འགྲན་གྱི་ལས་རིམ་འདི་ཚུ་ཕུལ་ཞུ་ནི། ཏེ་ལྷུན་རྩེ་རྫོང་ཁག་ནང་ལས་ཏེ་ད་ཅི་བཟུམ་ཅིག་འབད་བ་ཅིན་གངས་ཟུར་སྨན་སྦྱིན་གྱི་ཏེ་ལས་རིམ་འདི་ཕུལ་ཚར་ཡི། ད་ད་ལྟོ་གི་འདི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་སྨན་པའི་བཙན་མཁར་གྱི་ཏེ་མི་མང་རྩོད་འགྲན་གྱི་ལས་རིམ་འདི་ཕུལ་ནི་ཨིན་ཟེར་ཞུ་ནི། ད་འདི་དང་གཅིག་ཁར་ལུ་ཏེ་ད་ལྟོ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ང་རའི་ཁ་ཐུག་ལས་ད་ང་བཅས་ད་རེས་ལས་རིམ་འགོ་འདྲེན་འཐབ་སྟེ་ཕུལ་མི་ཏེ་རྒྱང་བསྒྲགས་ལས་འཛིན་དང་བཙག་འཐུ་ལྷན་ཚོགས་གཉིས་མཉམ་འབྲེལ་གྱི་ཐོག་ལས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རུང་ལོག་སྟེ་ར་ཏེ་ང་རའི་སྐུ་མགྲོན་ཚུ་ལོག་ཚར་ཅིག་ངོ་སྤྲོད་ཞུ་དགོ་ནི་མས། ད་ད་ལྟོ་ལས་རིམ་ད་འདེམས་ཁོངས་སོ་སོ་གི་ལས་རིམ་འབདཝ་ལས་བརྟེན་ཏེ་གིས་སྦེ་ད་རིས་ང་བཅས་ནཱ་ལུ་བྱོན་གནང་མི་ཏེ་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་ཏེ་ཁྲིམས་སྲུང་གི་འགོ་དཔོན་དང་དེ་བཟུམ་སྦེ་ང་བཅས་ར་ཏེ་བཙག་འཐུ་ནང་ལུ་ཕྱག་ལཱ་གནང་མི་ངོས་ལེན་འགོ་དཔོན་དང་རྒྱལ་ཡོངས་ཀྱི་ལྟ་རྟོག་པ་དེ་བཟུམ་སྦེ་ར་ཏེ་ང་བཅས་ནཱ་ལུ་ཏེ་རྒྱབ་སྐྱོར་པ་སྦེ་བྱོན་གནང་མི་ག་ར་ལུ་དང་ཏེ་འདི་གིས་མ་དོ་ཏེ་ང་བཅས་ནཱ་ན་གཞོན་ཏེ་སློབ་ཕྲུག་དག་པ་ཅིག་ཡོད་པས་ལགས། ད་ཁོང་ཤབ་ཀྱིས་ཏེ་ད་རིས་ང་བཅས་ནཱ་ལུ་སྤྲོ་བ་བསྐྱེད་དེ་གིས་སྦེ་ཏེ་མང་ཤོས་ཅིག་ང་བཅས་ར་ནཱ་ལྷུན་རྩེ་འབྲིང་སློབ་གྲྭ་གོང་མའི་གི་སློབ་ཕྲུག་ཚུ་ཡང་ཏེ་ནཱ་ལྷུན་རྩེ་རྫོང་ཁག་ལས་ཨིནམ་འདྲཝ་ཅིག་འབད་བ་ཅིན་ཁོང་ཡང་ཏེ་མ་འོངས་པའི་འགོ་ཁྲིདཔ་འབདཝ་ལས་བརྟེན་ཏེ་གིས་སྦེ་ད་རེས་རེ་ར་ཏེ་ང་བཅས་ར་སྲིད་ཚོགས་ཀྱི་ལམ་ལུགས་འདི་ཚུ་ཧ་གོ་གོ་སྐབས་ཁག་ཆེཝ་ལས་བརྟེན་ཏེ་འདི་ཚུ་གུ་ཏེ་སྤྲོ་བ་བསྐྱེད་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལས་མར་ད་ང་རའི་ཁ་ཐུག་ལས་སྒྲིག་གཞི་དང་ལམ་ལུགས་འདི་ཚུ་ལོགས་སུ་སྦེ་ཞུ་དགོཔ་མེད་ལགས། ད་འདི་ཚུ་ག་ར་ད་ཅི་ལས་ཞུ་ཚར་ཡི། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་འདི་སྐོར་ཐེངས་གསུམ་ཡོད་པས་ལགས། ཨ་ནི་འབདཝ་ད་ལུ་ད་འདི་ཚུ་ཏེ་ཕྲང་ཕྲང་ས་ར་ཏེ་འགོ་འདྲེན་འཐབ་ནི། ད་འདི་སྐོར་ཐེངས་གསུམ་པ་འདི་གསུམ་འདི་འགོ་མ་བཙུགས་པའི་ཧེ་མ་དང་པ་ར་ཏེ་ང་རའི་ཁ་ཐུག་ལས་ད་ནཱ་གི་སྒྲིག་གཞི་དང་འཁྲིལ་ཏེ་གིས་སྦེ་ཏེ་ཁོང་འདེམས་ངོ་ཚུ་གི་ངོ་སྤྲོད་ཕུལ་དགོཔ་ཡོད་པས། ད་འདི་ངོ་སྤྲོད་འདི་མ་ཕུལ་གྱི་ཧེ་མ་ད་ང་བཅས་འདེམས་ངོ་གི་གདམ་འཐུ་གི་ནཱ་འདོད་འཕྲིན་གྱི་གདམ་འཐུ་འདི་ཚུ་ག་དེ་སྦེ་ཨིན་ན་འདི་ཚུ་ད་ཅི་ལས་ར་ཚར་ཅིག་ཞུ་ཡི་ལགས། རང་སོའི་ཁ་ཅིག་ཁ་ཐུག་སྦེ་ཏེ་འདི་ནང་ལུ་ཚོགས་རྒྱན་བཙུགས་ཞིནམ་ལས་སྦེ་ཏེ་ཁོང་གིས་ཏེ་ཏ་རིག་བརྒྱུད་དེ་གིས་སྦེ་འབདཝ་ད་ལུ་ཏེ་ཨང་དང་པ་གཉིས་པ་གི་ཏེ་གོ་རིམ་འདི་ད་ལྟོ་ནཱ་ལས་གཟིགས་ཏེ་ཡོདཔ་བཟུམ་སྦེ་ཏེ་དང་པ་འདི་ད་ཅི་བཟུམ་སྦེ་ར་ཨིན་མས། འདི་ནང་ལུ་ཏེ་ང་བཅས་ར་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་ཨིན་པས་ཟེར་ཞུ་ནི། གདམ་ཁ་དང་པ་ཐོབ་མི་འདི། དེ་ལས་གདམ་ཁ་གཉིས་པ་ཐོབ་མི་འདི་བྷུ་ཊཱན་རྟེན་འབྲེལ་པར་ཊི་ཨིན་མས། དེ་ལས་གདམ་ཁ་གསུམ་པ་ཐོབ་མི་འདི་འབྲུག་ཕུན་སུམ་ཚོགས་པ་ཨིན་མས། གདམ་ཁ་བཞི་པ་འདི་འབྲུག་རྟེན་འབྲེལ་ཨིན་མས། དེ་བཟུམ་སྦེ་ཏེ་འབྲུག་མཐུན་སྒྲིལ་ཚོགས་པ་ཨིན་མས་ལགས། དེ་ལས་གདམ་ཁ་ལྔ་པ་འདི་ཏེ་མི་སེར་དམངས་གཙོ་ཚོགས་པ་ཨིན་པས་ཟེར་ཞུ་ནི། ད་ཨ་ནི་འབདཝ་ད་གདམ་ཁ་འདི་ཡང་ཧ་ལམ་ད་ཅི་གི་བཟུམ་ཚར་ཅིག་ར་མས། དགུ་འདི་མཉམ་རུབ་དང་བཅུ་འདི་ཏེ་ང་བཅས་མི་སེར་དམངས་གཙོ་ཚོགས་པ་གིས་སྦེ་ཏེ་མཇུག་བསྡུ་གནངམ་མས། ད་ཨ་ནི་འབདཝ་ད་ད་ཁོང་འདེམས་ངོ་ཚུ་གིས་ཏེ་ངོ་སྤྲོད་ཞུ་དགོཔ་འདི་ཏེ་ང་གྲོས་འཛིན་པ་ང་ར་གི་འགན་ཁུར་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་གིས་ནཱ་གི་འདེམས་ངོ་ཚུ་གི་དང་པ་ར་ཁོང་ར་གི་མཚན་དང་དེ་ལས་ཤེས་ཡོན་མཐོ་ཤོས་བཞག་མི་དེ་ལས་འདི་བཟུམ་སྦེ་ཕྱག་འགན་ག་ཅི་བསྣམས་ཏེ་གིས་སྦེ་ཏེ་ད་རེས་སྲིད་ཚོགས་ནང་ལུ་བཅའ་མར་གཏོགས་དོ་ག་འདི་གུ་ཏེ་ང་ར་གི་ཁ་ཐུག་ལས་ངོ་སྤྲོད་འདི་ཞུ་གེ་ཞུ་ནི། ད་དང་པ་ར་ང་བཅས་ར་ནཱ་འབྲུག་མཉམ་རུབ་ཚོགས་པ་གི་འདེམས་ངོ་འདི་ཨིནམ་འདྲཝ་ཅིག་འབད་བ་ཅིན་ཁོ་ར་གི་མཚན་འདི་འབད་བ་ཅིན་ཏེ་བསོད་ནམས་དར་རྒྱས་ཟེར་དེ་སྦེ་ཞུཝ་ཨིན་པས་ཟེར་ཞུ་ནི། དེ་ལས་ཁོ་ར་གི་ཤེས་ཡོན་གྱི་དབང་བཏངམ་འདྲཝ་ཅིག་འབད་བ་ཅིན་ཏེ་བརྡ་དོན་འཕྲུལ་རིག་གི་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་སྦྱངས་ནུག་ཟེར་ཞུ་ནི། ཏེ་ཁོ་ར་གི་ཕྱག་ལཱ་འདི་འབད་བ་ཅིན་ཏེ་སྒེར་གྱི་ལས་སྡེ་ཅིག་གི་ནང་ལུ་ཏེ་ཁོ་ར་བཀོད་ཁྱབ་འཛིན་སྐྱོང་འབད་བ་སྦེ་ཏེ་དེ་སྦེ་ཕྱག་ཞུ་སྟེ་གིས་སྦེ་ད་རེས་ཏེ་སྲིད་ཚོགས་ནང་ལུ་ཏེ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ད་གོ་རིམ་གཉིས་པ་གི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་འདི་བྷུ་ཊཱན་རྟེན་འབྲེལ་པར་ཊི་གི་ཨིན་ཟེར་ཞུ་ནི། ཏེ་ཁོ་ར་གི་མཚན་འདི་འབད་བ་ཅིན་བསྟན་པ་རྡོ་རྗེ་ཟེར་དེ་སྦེ་ཞུཝ་ཨིན་པས། ཏེ་ཁོ་ར་གི་ཤེས་ཡོན་འདི་ཨིནམ་འདྲཝ་ཅིག་འབད་བ་ཅིན་གློག་རིག་ནུས་ཤུགས་ནང་ལུ་ཏེ་གཙུག་ལག་གོང་མ་གི་ཤེས་ཡོན་འདི་དེ་སྦེ་སྦྱངས་ཏེ་གིས་སྦེ་འདུག་ཟེར་ནི། ཏེ་ད་རེས་སྲིད་ཚོགས་ནང་ལུ་བཅའ་མར་མ་གཏོགས་པའི་གི་ཧེ་མ་ཏེ་རྒྱལ་ཡོངས་ཚོགས་སྡེ་གི་ཏེ་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་ཏེ་རྒྱལ་ཡོངས་ཚོགས་སྡེ་གི་ཆེ་བསྟོད་ཅན་གྱི་འཐུས་མི་སྦེ་ཕྱག་ཞུ་སྟེ་གིས་སྦེ་ཏེ་ད་རེས་ལོག་སྟེ་གིས་སྦེ་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ར་ཏེ་ཨང་གསུམ་པ་འདི་ཏེ་ཨིནམ་འདྲཝ་ཅིག་འབད་བ་ཅིན་ནཱ་ལས་འབྲུག་ཕུན་སུམ་ཚོགས་པ་ཨིན་པས། ཏེ་འབྲུག་ཕུན་སུམ་ཚོགས་པ་གི་ཁོ་ར་གི་མཚན་འདི་ཨིན་པ་ཅིན་ཆོས་ཀྱི་རྒྱལ་མཚན་ཞུཝ་མས་ཟེར་ཞུ་ནི་ཨིན་ལགས། ཏེ་ཁོ་ར་གི་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཤེས་རིག་ནང་ལུ་གཙུག་ལག་གོང་མའི་གི་ཤེས་ཡོན་འདི་སྦྱང་ནུག། ཏེ་ད་ཕྱག་ལཱ་གི་ཉམས་མྱོང་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ཕྱག་ལཱ་གི་ཉམས་མྱོང་འདི་ད་རེས་ཏེ་སྤྱི་ཚོགས་གསུམ་པའི་གི་ནང་ལུ་ཏེ་རྒྱལ་ཡོངས་ཚོགས་འདུ་གི་ཏེ་འཐུས་མི་སྦེ་བཅའ་མར་གཏོགས་ཏེ་གི་སྦེ་ཏེ་ད་རུང་ལོག་སྟེ་གི་ར་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། དེ་ལས་འདི་བཟུམ་སྦེ་ཏེ་ང་བཅས་ར་ནཱ་ལས་ཏེ་བཞི་པམ་འདི་ག་སྨོ་ཟེར་བ་ཅིན་ཏེ་འབྲུག་མཐུན་སྒྲིལ་ཚོགས་པའི་གི་ཏེ་ཚོགས་སྐྱིད་ལྷ་མོ་ཨིན་པས་ཟེར་ཞུ་ནི། ཏེ་མོ་ར་གི་ཤེས་ཚད་ཨིནམ་འདྲཝ་ཅིག་འབད་བ་ཅིན་ཤེས་ཚད་འདི་ཁ་སྐད་དང་རྩོམ་རིག་ནང་ལུ་ཏེ་མཐོ་རིམ་ཤེས་ཚད་འདི་སྦྱང་ནུག་ཟེར་ཞུ་ནི། ཏེ་ཕྱག་འགན་འདི་ཨིནམ་འདྲཝ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཚོང་ལཱ་འཐབ་སྟེ་སྦེ་བཞུགས་ནུག། ད་རེས་ཏེ་ལོག་སྟེ་ད་ཚོང་ལཱ་འདི་བཞག་ཞིནམ་ལས་སྦེ་ཏེ་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། ཏེ་མཇུག་ར་མི་སེར་དམངས་གཙོ་ཚོགས་པའི་གི་ཨིན་མས་ཟེར་ཞུ་ནི་ལགས། ནཱ་ལས་མར་གསལ་བཤད་ཕུལ་ནི་གི་གོ་སྐབས་འདི་ཨ་ནི་འབདཝ་ད་མི་སེར་དམངས་གཙོ་ཚོགས་པའི་གི་འདེམས་ངོ་གི་མཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཡེ་ཤེས་རྡོ་རྗེ་ཟེར་ཞུཝ་མས། ཏེ་ཁོ་ར་གི་ཤེས་ཚད་འདི་ཨིནམ་འདྲཝ་ཅིག་འབད་བ་ཅིན་སྐྱེ་ལྡན་རིག་པ་ནང་ལུ་ཏེ་གཙུག་ལག་གོང་མའི་གི་ཤེས་ཡོན་འདི་སྦྱང་ནུག་ཟེར་ཞུ་ནི། ཏེ་ནཱ་ད་རེས་སྲིད་ཚོགས་ནང་བཅའ་མར་མ་གཏོགས་པའི་ཧེ་མ་ཏེ་གནམ་ལོ་2013ལས་18ཚུན་ཚོད་སོ་ནམ་བློན་པོ་སྦེ་ཕྱག་ཞུ་སྟེ་གི་སྦེ་ཏེ་ད་རུང་ལོག་སྟེ་ར་ཏེ་ནཱ་སྲིད་ཚོགས་ནང་ལུ་བཅའ་མར་གཏོགསཔ་ཨིན་པས་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ང་ར་གི་ཁ་ཐུག་ལས་ཏེ་འདེམས་ངོ་ལྔ་གི་ངོ་སྤྲོད་འདི་ཏེ་མདོར་བསྡུས་ཅིག་སྦེ་ཏེ་ཨ་ནེམ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ད་ནཱ་ལས་མར་སྒྲིག་གཞི་དང་ལམ་ལུགས་ཚུ་ང་གིས་ལོགས་སུ་སྦེ་ཞུ་དགོཔ་མེད། ད་ང་བཅས་སྐོར་ཐེངས་གསུམ་ཡོད་པས། ཏེ་སྐོར་ཐེངས་དང་པ་ནང་ལུ་ཏེ་ང་བཅས་ར་འདེམས་ངོ་ཚུ་གི་ཁ་ཐུག་ལས་ཏེ་སྐར་མ་4གི་ཏེ་རང་སོ་གི་ཚོགས་པའི་གི་ལྟ་བ་དང་གཞི་རྩ་གུ་ལུ་ནཱ་ལས་མར་ཏེ་ངོ་སྤྲོད་གསལ་བཤད་ཕུལ་ནི་གི་གོ་སྐབས་ཡོད་ཟེར་ཞུ་ནི། དེ་འབདཝ་ལས་དང་པ་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ཏེ་སྐར་མ་4གི་གོ་སྐབས་འདི་ལེན་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། དང་པ་ར་ཏེ་ད་མ་པ་ད་སློབ་དཔོན་ཚེ་དབང་གི་ཁ་ཐུག་ལས་ངོ་སྤྲོད་མདོར་བསྡུས་ཅིག་ཞུ་ཚར་ཡི། ཏེ་ཨིན་ཏེ་ར་འབད་རུང་ཡང་ད་ང་ར་ཚོགས་པ་འདི་ཏེ་རྙིངམ་དེ་འབདཝ་ད་ང་ར་འདེམས་ངོ་གསརཔ་ཨིན་ལགས། ཏེ་ཨ་ནི་འབད་ནི་དེ་གིས་ཏེ་ང་ར་གི་ངོ་སྤྲོད་མདོར་བསྡུས་ཅིག་མ་ཞུ་ཨ་ཙི་ཅིག་བསམ་པ་མེད་བཟོ་ནི་མས་ལགས། ཏེ་མིང་དང་འདི་ཚུ་མི་ཞུ། ད་ང་ར་སྐྱེས་ས་སྦོམ་ས་འབད་བ་ཅིན་ཏེ་ལྷུན་རྩེ་བྱ་རི་ལྷ་གྲོང་ལས་ཨིན་ཟེར་ཡུལ་འབད་བ་ཅིན་ལྷ་གྲོང་ལས་ཨིན་ཟེར་ཞུ་ནི་ལགས། དེ་ལས་ཏེ་ད་རེས་ཚུན་ཚོད་ཏེ་ང་ར་ཉམས་མྱོང་འབད་བ་ཅིན་སློབ་དཔོན་གྱི་ཉམས་མྱོང་སློབ་དཔོན་སྦེ་ཕྱག་ཞུ་ཞུཝ་གི་སློབ་དཔོན་ཟེརཝ་ད་ལུ་ཏེ་ད་མཐོ་རིམ་སློབ་གྲྭ་དང་དེ་ལས་སློབ་གྲྭ་བར་མ་འདི་ཚུ་ནང་ལས་ཕར་ཏེ་བརྡ་དོན་འཕྲུལ་རིག་གི་སློབ་དཔོན་འབད་བའི་གི་ཉམས་མྱོང་ཡང་ཡོད་ཟེར་ཞུ་ནི། ཏེ་འདི་དང་འདྲཝ་སྦེ་བརྡ་དོན་འཕྲུལ་རིག་གི་ནང་ལུ་འབྲུ་སྟོན་པའི་གི་ལཱ་འབད་བའི་གི་ཉམས་མྱོང་ཡང་ཡོད་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་ད་ཅི་ནཱ་ལས་གསུང་གནང་དོ་བཟུམ་སྦེ་ཏེ་འཛིན་སྐྱོང་ནང་ལུ་ཏེ་ད་ལྟོ་སྒེར་གྱི་ཤེས་རིག་གྲོས་སྟོན་ཅིག་ནང་ལུ་ཏེ་བཀོད་ཁྱབ་གཙོ་འཛིན་འགོ་དཔོན་སྦེ་ཏེ་ཕྱག་ཞུ་སྟེ་སྡོད་ཅི། ཏེ་ཨ་ནི་གི་ཤུལ་ལུ་ནཱ་འབྲུག་མཉམ་རུབ་ཚོགས་པ་གི་སྨན་པའི་བཙན་མཁར་གྱི་འདེམས་ངོ་སྦེ་ཏེ་ནཱ་བུ་ཚུ་གི་སྐུ་མདུན་ལུ་ད་རེས་བཅར་ཏེ་ཡོད་ཟེར་ཞུ་ནི་ལགས། དང་པ་ར་ཏེ་ད་ནཱ་ལས་མར་མ་ཞུ་བའི་ཧེ་མ་ཏེ་ད་ང་ར་གསརཔ་ཅིག་ཨིན་ཏེ་ར་འབད་རུང་ཡང་ཏེ་འབྲུག་གི་རྩ་བ་གསུམ་དང་ལྷག་པར་དུ་ཡང་ང་བཅས་ར་འབྲུག་མི་ཡོངས་ལུ་ཏེ་ང་ར་ཚོགས་པའི་གི་མགྲིན་ཚབ་ཅིག་སྦེ་ཏེ་བཀའ་དྲིན་བསམ་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ལོ་5གི་རིང་ལུ་ང་བཅས་འབྲུག་མཉམ་རུབ་ཚོགས་པ་ལུ་ཏེ་མི་སེར་ག་ར་གིས་ཐུགས་གཏད་དེ་གི་སྦེ་ད་རེས་ང་བཅས་གཞུང་སྐྱོང་ཚོགས་པ་སྦེ་བསྐོས་གནང་། བསྐོས་གནངམ་དང་གཅིག་ཁར་ལུ་ང་བཅས་མི་རྗེ་བློན་ཆེན་སྒྲོལ་གྱིས་དབུ་གཙོས་ཏེ་གི་སྦེ་ཅི་ལྕོགས་གང་ལྕོགས་ཀྱི་ཐོག་ལས་དད་པ་དང་དམ་ཚིག་དཔང་དུ་བཙུགས་ཏེ་གི་སྦེ་རང་གི་སྲིད་ཀྱི་མཐའ་དོན་ལུ་མ་གཟིགས་པར་རང་གི་ཚོགས་པའི་གི་མཐའ་དོན་ལུ་མ་གཟིགས་པར་ཁྲལ་ཚར་གཅིག་ག་དེ་སྦེ་ར་འོང་སྟེ་ར་འབད་དེ་འབད་རུང་ཡང་མཐའ་མཇུག་ལུ་ང་བཅས་ར་འབྲུག་དང་འབྲུག་མི་ཡོངས་དང་འབྲུག་གི་རྒྱལ་ཁབ་ཀྱི་དོན་ལུ་ཏེ་འདི་ར་ཁག་ཆེ་ཟེར་འདི་ཐུགས་བཞེད་གནང་སྟེ་གི་སྦེ་ཏེ་ང་བཅས་ཀྱིས་ད་ཕྱག་ལཱ་ཡང་ལེ་ཤ་ཅིག་ར་གནང་ཚུགས་ཅི་ལགས། གྲུབ་འབྲས་ལེ་ཤ་ཅིག་ར་སྟོན་གནང་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་བཀའ་དྲིན་ཆེ་ཟེར་ད་མགྲིན་ཚབ་ཅིག་སྦེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་གཉིས་པ་ཅིག་ཟེརཝ་ད་ལུ་ད་སྲིད་དོན་ཚོགས་པ་ལུ་འབྲུག་མཉམ་རུབ་ཚོགས་པ་ལུ་ང་ར་ཁ་ཐུག་ལས་བཀའ་དྲིན་བསམ་དགོ་ལགས། ག་ཅི་སྨོ་ཟེར་བ་ཅིན་ཚོགས་པ་འདི་བཟུམ་ཅིག་ནང་ལུ་ང་ལུ་གོ་སྐབས་དེ་སྦེ་གནང་མི་འདི་ལུ་ག་ཅི་སྨོ་ཟེར་བ་ཅིན་མ་པ་ཨིན་ནི་འདི་ཚོགས་པ་ག་ར་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་རྩ་བ་གསུམ་ལུ་ཕྱག་ཞུ་ནི་གི་དོན་ལུ་ར་ཏེ་ཚོགས་པ་འདི་ཚུ་བཟོ་གནང་། དེ་ལས་འདེམས་ངོ་འདི་ཚུ་བསྐོ་བཞག་གནང་སྟེ་གི་སྦེ་གནང་མི་ཨིན་རུང་ཡང་རང་གི་མནོ་བསམ་བཏང་མི་དང་རང་གི་ལྟ་བ་མཐུན་མི་གི་ཚོགས་པ་འདི་འབྲུག་མཉམ་རུབ་ཚོགས་པ་ཨིནམ་ལས་འདི་ནང་དོན་ཉིད་ལས་གཞུང་སྐྱོང་སྦེ་མཛད་སྡོད་པའི་གི་བར་ན་ལུ་ང་ལུ་གོ་སྐབས་གནང་མི་འདི་ལུ་ང་ཧིང་ལས་ར་བཀའ་དྲིན་དགའ་ཚོར་ཏེ་ཕུལ་དགོ་ཟེར་ད་རེས་རྒྱང་མཐོང་གི་ཐོག་ཁ་ལས་སྦེ་ཕུལ་ནི་ཟེར་དེ་སྦེ་ཆ་རིས་རྐྱབ་ཅི་ཟེར་ཞུ་ནི་ལགས། ལགས་སོ། ད་ང་བཅས་ཀྱི་འབྲུག་མཉམ་རུབ་ཚོགས་པ་གི་ དམིགས་གཏད་འདི་གཞི་རྩ་འདི་ད་ཧེ་མ་བཟུམ་སྦེ་ར་ཨིན་ལགས། གཞི་རྩ་འདི་ང་བཅས་ཡོདཔ་དང་མེདཔ་གི་ཁྱད་པར་འདི་ཏེ་མར་ཕབ་ནི་ཟེར། ཏེ་ང་བཅས་ལོགས་སུ་སྦེ་ང་གིས་ཐོག་ཁ་ལུ་འགྲེལ་བཤད་ཕུལ་མི་དགོ་པས། དེ་འབདཝ་ད་ལུ་དུས་ཅི་གི་སྤྱི་ལོ་2003་དང་2024་གི་ང་བཅས་ཀྱི་སྤྱི་ཚོགས་ཀྱི་བཙག་འཐུ་གི་དོན་ལུ་འབད་བ་ཅིན་ད་ཨིང་སྐད་ནང་འབད་བ་ཅིན་ནེ་ཤཱན་ཕརསཊ་ཟེར། ཨ་ནཱ་ལུ་གདམ་ཁ་རང་གི་རྒྱལ་ཁབ། རྒྱལ་ཁ་རང་གི་མི་སེར་ཟེར་སླབ་སྟེ་གི་སྦེ་ང་བཅས་ཨ་ནི་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། དེ་སྦེ་བཞག་དགོ་མི་འདི་ག་ཅི་ར་འབད་རུང་ཡང་ང་བཅས་ཀྱིས་ལཱ་ཅིག་འབདཝ་ད་ལུ་ང་བཅས་རའི་རྒྱལ་ཁབ་འདི་གདོང་ཁར་བཙུགས་ཏེ་གི་སྦེ་ལཱ་ཅིག་འབད་བ་ཅིན་འདི་གི་གྲུབ་འབྲས་འདི་ག་གིས་ཐོབ་སྨོ། ང་བཅས་མི་སེར་ཆ་ཁྱབ་ཀྱིས་ཐོབ་པ་ལགས། ཨ་ནི་གི་ལེགས་ཤོམ་ཅིག་འགྱོ་བ་ཅིན་ག་ར་ང་བཅས་ར་མི་སེར་ཆ་ཁྱབ་ཀྱིས་ཐོབ། དེ་འབདཝ་ད་ལུ་དེ་འབད་ནི་འདི་གིས་ཏེ་རྒྱལ་ཁབ་འདི་ང་བཅས་ར་མི་སེར་ཆ་ཁྱབ་ཀྱིས་ཐོབ་ཨིན་ཟེར། ཏེ་ད་ལྟ་མ་འཕྲོ་མཐུད་དེ་ཞུ་གེ་ལགས། ལགས་བཀའ་དྲིན་ཆེ། བཀའ་དྲིན་ཆེ་ལགས། ད་འཕྲོ་མཐུད་ཞུ་ནིའི་གོ་སྐབས་ཆ་རོགས་ཚུ་གིས་ཕུལ་ནིའི་རེ་བ་ཡོད་ལགས། ད་ནཱ་ལས་མར་ང་བཅས་སྐར་མ་6་གི་རིང་ལུ་ནཱ་ལས་ཀྱི་གསལ་བཤད་ཕུལ་མི་འདི་གུ་ད་དང་པ་ར་འབྲུག་ཕུན་ཚོགས་པ་གི་འདེམས་ངོ་གི་ཁ་ཐུག་ལས་ཕྱག་ཡར་གཟིགས་གནང་སྟེ། ལགས་བཀའ་དྲིན་ཆེ་ལགས། ད་ལྟོ་ནཱ་འབྲུག་མཉམ་རུབ་ཚོགས་པའི་གི་འདེམས་ངོ་མཉམ་རུབ་ཀྱི་ནང་ལས་མར་གསལ་བཤད་ཕུལ་གནངམ་ད་ལུ་ད་ལྟ་བ་འདི་ཧེ་མ་ཡང་རོགས་ཡོདཔ་དང་མེདཔ་སེལ་ནི་ཟེར་ཨིན་པ་ལགས། ད་ནི་ད་ང་བཅས་ཀྱིས་འབད་བ་ཅིན་ཡོདཔ་དང་མེདཔ་འདི་སེལཝ་ད་ལུ་ལྟ་བ་འདི་མ་གཞི་སྤྱིར་བཏང་འདི་ལེགས་ཤོམ་ཨིན་པས། དེ་འབདཝ་ད་ལུ་རྒྱལ་ཁབ་སྤྱིར་བཏང་གི་ནང་ན་ལུ་འཛམ་བུ་གླིང་ནང་ན་ལུ་ཡོདཔ་དང་མེདཔ་ཀྱི་ཁྱད་པར་སེལ་ཚུགས་པ་འདི་ག་ཏེ་ར་ལཱ་ཁག་འདུག་ལགས། ད་ནི་འབདཝ་ད་ལུ་ནཱ་བུ་གིས་ད་ལྟ་བ་དང་འཁྲིལ་ཏེ་གི་ཕྱག་ལཱ་མཛདཔ་ད་ལུ་ལྟ་བ་འདི་གི་དམིགས་དོན་འདི་འགྲུབ་ཚུགས་ནི་མས་ག་མི་ཚུགས་ནི་མས་ག། ཕྱག་ལཱ་འདི་ཚུ་ག་ཅི་ར་ག་ཅི་འབད་དགོཔ་འདུག་ག། ད་ལྟོ་ཅིན་ད་ལྟོ་གཞུང་སྐྱོང་ལོ་5་འབད་བའི་སྒང་ལུ་ལྟ་བ་ཡོདཔ་དང་མེདཔ་ཀྱི་འགྲུབ་དོ་བཟུམ་ཅིག་འདི་མ་ཚོར་ཟེར་མི་སེར་དམངས་ཀྱིས་ཡང་དེ་སྦེ་སླབ་ཨིན་པས་ལགས། ད་ནི་འབདཝ་ད་ལུ་ནཱི་སྐོར་ལས་ཨ་ཙི་ཅིག་ཁ་གསལ་ཅིག་སྦེ་ཏེ་ནཱ་ལས་ཞུ་གནང་ཞུ་ནི་ལགས། ལགས་བཀའ་དྲིན་ཆེ། ལགས་སོ། ལགས་བཀའ་དྲིན་ཆེ་ལགས། ཏེ་འཕྲོ་མཐུད་དེ་ཞུ་ནི་གི་གོ་སྐབས་ཅིག་མས་ལགས། ད་མ་པ་འདི་ང་བཅས་ཀྱི་ཡོདཔ་དང་མེདཔ་ཀྱི་ཁྱད་པར་འདི་བཟོཝ་ད་ལུ་ལཱ་འདི་གནམ་མེད་ས་མེད་ལཱ་ཁག་ཅིག་ཡོདཔ་ག་ར་གིས་མཁྱེན་ཅི་པ་ལགས། ཨ་ནི་གི་ལཱ་འདི་འབདཝ་ད་ལུ་ཕྲང་སྟེ་གི་སྦེ་བརྩོན་ཤུགས་བསྐྱེད་དེ་གི་སྦེ་བློ་སྟོབས་ཅིག་བསྐྱེད་དེ་གི་སྦེ་མ་འབད་བ་ཅིན་འདི་གནམ་མེད་ས་མེད་ལཱ་ཁག་ཡོདཔ་ང་བཅས་ར་མི་མང་གིས་ར་མཁྱེན་ལགས། ཨིན་རུང་ཡང་ང་བཅས་གཞུང་སྐྱོང་ཚོགས་པ་གིས་ཨ་ནི་འདི་ཕྱག་ལཱ་མཛདཔ་ད་ལུ་དེ་འབདཝ་ད་ལུ་མ་དགའ་མི་རེ་རེ་གཉིས་རེ་ཐད་ཀར་དུ་གནོད་པ་ཕོག་མི་རེ་རེ་གཉིས་རེ་ཡོད་པ་ལགས། དེ་འབདཝ་ད་ཨ་ནི་གིས་ང་བཅས་ཀྱི་ཤུལ་མ་གི་ལམ་འདི་ལེགས་ཤོམ་སྦེ་བཟང་མས་ཟེར་མི་གི་མཁྱེན་མི་གི་མི་ལེ་ཤ་ཡོད་པ་ལགས། ཨ་ནི་འབད་ནི་འདི་གིས་ལཱ་ཁག་འདི་རྐྱབ་ཅི། ཨིན་རུང་ཡང་ད་རེས་ང་གིས་མཉམ་རུབ་ཚོགས་པ་གི་གཞུང་གིས་ཡོད་དང་མེད་ཀྱི་ཁྱད་པར་འདི་བརྒྱ་ཆ་ལས་བརྒྱ་ཆ་ཚུགསཔ་ཅིག་ག་ཟེར་བ་ཅིན་འདི་དཔྱེ་ར་མི་སྲིད་ལགས། དེ་སྦེ་ར་སྡོད་འོང་པ་ལགས། ཨིན་རུང་ཡང་ལཱ་འདི་ད་ལྟོ་ལས་ང་བཅས་ཀྱིས་འགོ་མ་བཙུགས་པ་ཅིན་ནམ་བཙུགས་ནི་སྨོ་ཟེར་ལགས། སྲིད་ཚོགས་འདི་ཚུ་གིས་ཚོགས་པ་འདི་ཚུ་གིས་ཨ་ནི་ལཱ་འབད་ནི་གི་འཇམ་འཇམ་ཅིག་མེནམ་འདི་ག་གིས་ཡང་མཁྱེན་པ་ལགས། ཨིན་རུང་ཡང་ད་རེས་ང་ད་ཅི་གོང་ལུ་ཞུ་མི་འདི་ཨིན། ཨ་ནི་ང་བཅས་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ད་འབདན་ང་བཅས་ར་གི་སྲིད་ཚོགས་ཀྱི་ལྟ་བ་འདི་ཨ་ཙི་ཅིག་སྲིད་ཚོགས་ཀྱི་ཕན་པ་སྲིད་ཀྱི་གནས་སྟངས་འདི་ཨ་ཙི་ཅིག་རྒྱབ་ཁར་བཞག་གེ་ཟེར། ཚོགས་པའི་གི་ཨ་ནི་ཁེ་ཕན་འདི་ཨ་ཙི་ཅིག་རྒྱབ་ཁར་བཞག་ཞིནམ་ལས་མིག་ཏོ་བཙུམ་སྟེ་གི་སྦེ་ད་འབདན་ང་བཅས་བློ་སྟོབས་ཅིག་མ་འདྲཝ་ཅིག་ར་བཙུགས་ཏེ་གི་སྦེ་འདི་ཕྱག་ལཱ་ཅིག་སྒྲུབ་གེ་ཟེར། ཏེ་ཨ་ནི་ཕྱག་ལཱ་སྒྲུབ་ད་ལུ་ཡང་ད་ང་བཅས་ཀྱིས་སྤྱིར་བཏང་ད་ག་ར་གིས་མ་པ་མ་མཁྱེནམ་ཅིག་ག་ནི་ཡང་མེད་ལགས། སྤྱིར་བཏང་ཡོདཔ་དང་མེད་ཀྱི་ཁྱད་པར་ང་བཅས་ཀྱིས་མར་ཕབ་ནི་ཟེརཝ་ད་ལུ་རོགས་ཡོད་མི་ཚུ་ལས་ང་བཅས་ཀྱིས་བང་ཅི་བཙོང་ཆོག་སྟེ་གི་སྦེ་མར་མེད་མི་འདི་ཚུ་ལུ་སྤྲོད་ནི་གི་འདི་དེ་སྦེ་འདི་རྩ་ལས་ར་མེན། ག་ར་གིས་མཁྱེན། འདི་ང་ད་ང་ར་བློན་ཆེན་གྲོས་ཀྱི་སྲིད་འཛིན་གྱིས་ཏེ་མ་བཏུབ་བཏུབ་སྦེ་ལོག་ཅི་ལོག་ཅི་ར་གསུངས་ས་ནཱ་བུ་ཚུ་གིས་བརྗེད་འགྱོ་འོང་ལགས། གཙོ་བོ་ར་སྤྱིར་བཏང་གི་ང་བཅས་ར་གི་སྲིད་བྱུས་ཀྱི་ལམ་འདི་འདྲན་འདྲ་སྦེ་བཟོ་བཞག་ཞིནམ་ལས་ཨ་ཙི་ཅིག་མར་ཡོད་མི་འདི་ཚུ་ང་བཅས་ཀྱིས་རྒྱབ་སྐྱོར་གནང་དགོ་པས་ལགས། གཞི་རྟེན་མཁོ་ཆས་ལས་འབད་རུང་ཡང་སྲིད་བྱུས་ཀྱི་ཐོག་ཁ་ལས་འབད་རུང་ཡང་ལམ་སྟོན་གྱི་ཐོག་ཁ་ལས་འབད་རུང་ཡང་ལྕོགས་གྲུབ་ཀྱི་སྦྱིན་སྲེག་གི་ཐོག་ཁ་ལས་འབད་རུང་ཡང་མར་གྱི་འདི་ཡང་ཨ་ཙི་ཅིག་འདྲན་འདྲ་སྦེ་ཐོན་ནི་གི་ང་བཅས་ཀྱིས་དཔའ་བཅམ་དགོ་པས་ལགས། ཏེ་ཨ་ནི་གི་ལཱ་འབདཝ་ད་ལུ་ལཱ་ཁག་འདི་ཡོད་ཟེར་ཞུ་ནི་ལགས། ཨིན་རུང་ཡང་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ད་རེས་ང་བཅས་ཀྱིས་ག་ར་འབད་ཚུགས་ཅི་ག་ཟེར་བ་ཅིན་འདི་མི་བདེན་ལགས། ནཱ་ལས་ཕར་འབད་དགོཔ་བཅའ་དགོཔ་ལེ་ཤ་ཡོད། དེ་འབདཝ་ད་ལུ་མཉམ་རུབ་ཚོགས་པ་གིས་ད་རེས་ག་ཅི་མཛད་ཅི་ཟེར་བ་ཅིན་ཨ་ནི་སྲིད་བྱུས་ལས་བརྟེན་པའི་གི་སྟབས་མ་བདེཝ་ཡོད་མི་ཆ་ཁྱབ་དང་ལམ་ལུགས་ལས་བརྟེན་པའི་གི་སྟབས་མ་བདེཝ་ཡོད་མི་ཆ་ཁྱབ་འདི་ཚུ་འདི་ཧ་ལམ་ཅིག་འདི་སོར་ད་ཡི་ཟེར་ལགས། ད་ནཱ་ལས་ཕར་ང་བཅས་ཀྱིས་འབད་དགོཔ་བཅའ་དགོཔ་འདི་ལེ་ཤ་ར་ཡོད་ཟེར་ཞུ་ནི། ལགས། གཞན་མི་ཁ་ཐུག་ལས་དྲི་བ་ཡོད་ག་ལགས། ལགས། ལགས་ལགས་སོ་ལགས། ད་ཕྱག་གཡམ་ལུ་ར་བྱོན་པ་ལེགས་སོ་དང་བཀྲ་ཤིས་བདེ་ལེགས་ཟེར་ཞུ་གེ་ལགས། དེ་བཟུམ་སྦེ་ད་ད་རིས་ང་བཅས་ར་ནཱ་སྨན་པའི་བཙན་མཁར་གྱི་འདེམས་ཁོངས་ནང་ལུ་ང་བཅས་མི་ངོམ་ལྔ་ཏེ་ཚོགས་པ་རེ་རེ་གི་ཏེ་འཐུས་མི་སྦེ་ནཱ་བཅའ་མར་གཏོགས་ཏེ་ཡོད། དེ་ནང་དུ་ཉིད་ལས་ང་བཅས་ར་འབྲུག་མཉམ་རུབ་ཚོགས་པ་གི་ཏེ་ནུ་གཅུང་བསོད་ནམས་དར་རྒྱས་ཀྱི་ཁ་ཐུག་ལས་ཏེ་མ་པ་ད་ཅི་ཁོ་གིས་གསལ་བཤད་ཕུལ་ཡོདཔ་ད་ཏེ་ཁས་བླངས་དང་ཨ་ནི་ཚུ་འདི་གནམ་མེད་ས་མེད་ཅིག་ཁོ་གིས་དུས་ཚོད་ཀྱིས་བརྟེན་ཏེ་ཕུལ་ཡང་མ་ཚུགས། ཨིན་ས་ཅི་རུང་ད་དྲི་བ་གཞན་མི་བཀོད་པ་ཅིན་ད་རུང་ཁོ་ཧེ་མ་གཞུང་སྐྱོང་སྦེ་སྡོད་སྡོདཔ་གི་མི་ངོམ་ཅིག་མེན། ད་ལྟོ་གསརཔ་འབད་ནི་འདི་གིས་ཏེ་དྲི་བ་བཀོད་ནི་འདི་ཡང་ཏེ་ཉམས་ཚད་ཁག་ཅིག་འོང་ཡི་ལགས། ཨིན་ས་ཅི་རུང་ད་ང་གིས་ད་ང་བཅས་ར་གི་རྒྱ་རས་རྒེད་འོག་བཟུམ་ཅིག་ནང་ལུ་ད་འབྲུག་མཉམ་རུབ་ཚོགས་པ་ལོ་ངོ་ལྔ་གཞུང་སྐྱོང་མཛད་སྡོད་པའི་སྐབས་སུ་ལུ་ད་རྒྱ་རས་རྒེད་འོག་བཟུམ་ཅིག་ནང་ལུ་ཏེ་ཕྱག་ལཱ་ག་ཅི་ར་གནང་སྟེ་ཡོད་ག། ད་ཨ་ནི་ཅིག་འདི་ད་ཁྱོད་ཀྱིས་གསུང་ཚུགས་འོང་ཟེར་མནོ་བའི་གི་རེ་བ་ཡོད་དེ་གིས་སྦེ་ཏེ་ང་གིས་དྲི་བ་ཕུལ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ཀྱིས་མ་པ་ཅིག་ང་གིས་ཅིག་ཨ་ནི་ཅིག་གསལ་ཏེ་ཞུ་དགོ་ནི་མས་ལགས། གཙོ་བོ་ར་ང་བཅས་ཀྱི་མཉམ་རུབ་ཚོགས་པ་གིས་ད་རེས་ཚུན་ཚོད་ཕྱག་ལཱ་མཛདཔ་ད་ལུ་ག་ར་ཤོ་མཉམ་སྦེ་ར་མཛད་དེ་ཡོད་ལགས། དཔེ་འབད་བ་ཅིན་རྒྱ་རས་རྒེད་འོག་ནང་བཟུམ་ཅིག་གི་སློབ་གྲྭ་ཆུང་ཀུ་ཅིག་མཐའ་འཁོར་ད་ཕར་ཨ་ནི་གི་སློབ་གྲྭ་ཅིག་ནང་འབད་བ་ཅིན་ད་རེས་ང་བཅས་ར་ཡོདཔ་དང་མེད་ཀྱི་ཁྱད་པར་འདི་སེལཝ་ད་ལུ་ཅིག་གནད་དོན་སྦོམ་ཤོས་ཅིག་ག་ཅི་གུ་འདུག་གོ་ཟེར་བ་ཅིན་ཨ་ནི་ཤེས་རིག་ལས་བརྟེན་པའི་གི་ཡོདཔ་དང་མེད་ཀྱི་ཁྱད་པར་ལེ་ཤ་འགྱོ་ནི་ཅིག། ཅིག་ང་བཅས་ར་གི་གསོ་བ་གི་ཐོག་ཁ་ལས་སྦེ་ཡོདཔ་དང་མེད་ཀྱི་ཁྱད་པར་ལེ་ཤ་འཛོལ་འགྱོ་ནི་གི་ཉེན་ཁ་ལེ་ཤ་འདུག་པ་ལགས། ཨ་ནི་འབདཝ་ད་ལུ་ད་རྒྱ་རས་རྒེད་འོག་ནང་བཟུམ་ཅིག་འབད་བ་ཅིན་ང་བཅས་རའི་སློབ་གྲྭ་ནང་ལུ་དམ་ཅིག་ལུ་ཏེ་ད་ཨིན་ཊར་ནེཊ་ཝའི་ཕའི་ཟེརཝ་ད་ལུ་ནཱ་བུ་ཚུ་གིས་མི་མཁྱེན་ནི་འོང་། དེ་འབདཝ་ད་ལུ་ཨ་ནི་ལིསི་ལའིན་འབད་དེ་རའུ་ཊར་བཙུགས་ཏེ་གིས་སྦེ་ཕར་ཝའི་ཕའི་འདི་ཕི་རི་སྦེ་སློབ་གྲྭ་ནང་ལུ་ཡང་ཡོད། སྨན་ཁང་ནང་ལུ་ཡང་ཡོད། འདི་ཚུ་བཙུགསཔ་ད་ལུ་ད་རེས་ཀྱི་གནས་སྟངས་ནང་ལུ་ལགས། ད་རེས་ཀྱི་གནས་སྟངས་ནང་ལུ་ཨ་ནི་ཨིན་ཊར་ནེཊ་གི་ཞབས་ཏོག་འདི་མེད་པ་ཅིན་ང་བཅས་ཀྱིས་ཞབས་ཏོག་ག་ཅི་ཕུལ་དགོ་དེ་འབད་རུང་ཡང་འདི་ལཱ་ཁག་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་ཐད་ཀར་དུ་མ་པ་མཛད་ནི་ལེ་ཤ་ཅིག་ར་མཛད་དེ་ཡོད་ལགས། ཕར་ལུ་སོ་ནམ་ཞིང་ལམ་གྱི་GSB་འདི་ཚུ་ཡང་ལེ་ཤ་ཅིག་ར་ཏེ་གནང་སྟེ་ཡོད། ཧ་ལམ་མཇུག་ཡང་བསྡུ་སྟེ་ཡོད། ཕར་ལུ་ལས་འགུལ་འདི་ཚུ་ག་ར་མཇུག་བསྡུ་ཡི། དེ་ནང་དོན་གཉིས་ལས་ཏེ་ང་བཅས་ཀྱི་སློབ་གྲྭ་གི་ཏེ་ད་ལྟོ་འདི་ཧེ་མ་ལས་ཐོབ་ལགས། ཨིན་རུང་ཡང་ད་རུང་ང་བཅས་ཀྱི་ད་ཟླ་གྲངས་ཀྱི་སི་ཊའི་པེནཌ་ཨ་ལོ་རེ་རེ་ལུ་ཧེ་མ་འབད་བ་ཅིན་ཏི་རུ་900་རེ་ཐོབ་པ་ལགས། ད་རེས་ཡར་སེང་བཏང་སྟེ་གིས་སྦེ་ཏེ་1500་ལུ་བཟོ་སྟེ་གིས་སྦེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ་ལགས། ལགས་སོ། བཀའ་དྲིན་ཆེ། ད་ཧ་ལམ་དུས་ཚོད་ཏིག་ཏིག་ར་ཚང་སོང་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ད་གཞན་མི་ཚུ་ལུ་གོ་སྐབས་ཕུལ་མ་ཚུགས། དགོངསམ་མ་ཁྲེལ། ད་མ་ཡིན་འདི་ནང་གོ་སྐབས་ཐོབ་ཚུགས་ལགས། ད་ང་རའི་ཁ་ཐུག་ལས་སྐར་མ་2་ཀྱི་ད་ང་བཅས་དྲི་ལན་གྱི་གོ་སྐབས་འདུག། ད་ང་རའི་དྲི་བ་འདི་ཞུ་གེ་ཟེར་ཞུ་ནི། ད་མ་པ་ད་ཅི་ནཱ་འདེམས་ངོ་ཆ་རོགས་ཚུ་གིས་ཞུ་ས་བཟུམ་སྦེ་ཨིན་མས། ཏེ་གནམ་མེད་ས་མེད་ཅིག་ཁས་བླངས་གུ་གཞི་རྩ་དང་འདི་ཚུ་གི་ལོ་རྒྱུས་གནམ་མེད་ས་མེད་ཨིན་རུང་ཡང་ད་རེས་དྲི་བ་དྲིས་ལན་ནང་འབདཝ་ད་ལུ་རྒྱ་རས་རྒེད་འོག་ནང་ལུ་སློབ་གྲྭ་ཅིག་ནང་ལུ་ཏེ་ཝའི་ཕའི་བཙུགས་ཏེ་གིས་སྦེ་འབདཝ་ད་འདི་གིས་ཡོདཔ་དང་མེདཔ་གི་ཁྱད་པར་སེལ་བའི་ལོ་རྒྱུས་འདི་ག་དེ་སྦེ་ད་རྒེད་འོག་ཅིག་ནང་ལུ་ཝའི་ཕའི་བཙུགསཔ་ད་ལུ་འདི་གིས་ཡོདཔ་མེདཔ་ད་ང་བཅས་ར་གི་ལྟ་བ་འདི་གྲུབ་ཚུགས་ག་ལགས། ག་དེ་སྦེ་འདི་ཅིག་གསལ་བཤད་དགོ་པའི་ཁག་ཆེ་ལགས། ལགས་ལགས། འདི་ལེ་ཤ་ཡོད་པའི་གི་ཆ་ལས་ཅིག་ཨིན་ལགས། ད་རེས་ང་བཅས་ཀྱི་མཐའ་ཟུར་གྱི་སློབ་གྲྭ་འདི་ཚུ་ནང་ལས་ཕར་ང་བཅས་ར་སྤྱིར་བཏང་གཡུས་ཁ་གི་ཨ་ལོ་འདི་ཚུ་གི་ལག་པ་ལུ་ཕོན་སྤྲོད་ནི་ལོ་ལེབ་ཊོབ་ཐོག་ཁ་ལུ་ང་བཅས་ཀྱིས་དཔེ་ཆ་ལྷབ་ནི་ལོ་པྲོ་གར་མིང་འབད་ནི་ལོ་ཟེར་མི་འདི་ཚུ་ཁོང་ལུ་འབད་བ་ཅིན་ཚར་གཅིག་ཐོབ་ད་ལུ་ད་ཨིང་སྐད་ནང་འབད་བ་ཅིན་ཨེག་སའིཊ་མེནཊ་ཨིན་མས་པ་ལགས། ཚར་གཅིག་གོ་སྐབས་ཐོབ་པ་ཅིན་ཝའི་ད་འབདན་ཐོབ་ཅི་མས་ཟེར་མི་ཅིག། ཨ་ནི་བཟུམ་སྦེ་ར་ང་བཅས་ར་ཕར་ད་ཁྲོམ་ཁར་ཞུ་མི་འབད་བ་ཅིན་ད་འདི་ཚུ་ཨ་རྟག་གི་ལང་ཤོར་བཟུམ་ཅིག་མེན་པ་ལགས། ག་ཅི་ར་འབད་རུང་ཡང་རང་གི་ཨ་ལོ་ཅིག་འབད་རུང་ཡང་དཔེ་ཆ་ལྷབ་ད་ལུ་མོ་བཱའིལ་ཐོག་ཁ་ལུ་བརྒྱུད་འཕྲིན་གྱི་ཐོག་ཁ་ལུ་འབད་ལེབ་ཊོབ་ཀྱི་ཐོག་ཁ་ལུ་འབད་ཨ་ནི་འབདཝ་ད་ལུ་ཨ་ནི་ཡང་ཡོད་དང་མེད་ཀྱི་ཁྱད་པར་བར་ན་ལུ་ཕར་གྱི་རོགས་ཕར་གཡུས་ཁ་གི་ཨ་ལོ་འདི་ཚུ་ཡང་ཨ་ནི་ཅིག་གི་གནས་ཚད་ནང་ལུ་ཡར་ད་འབག་འོང་ནི་གི་ཆ་ཅིག་ཨིན་ཟེར་ཞུ་ནི་ལགས། ལགས། འདི་དང་རིགས་བསྒྲེས་ཏེ་ར་ད་ཅི་ནཱ་གི་ཨ་ནི་དྲི་བ་དྲིས་ལན་སྐབས་ལུ་ར་གསུངས་ཏེ་ཡོད་མི་གི་འདི་ཁྱད་པར་འདི་ཅིག་འདི་སྲིད་ཀྱི་བྱ་བ་འདི་རྒྱབ་ཁར་བཞག་ཞིནམ་ལས་སྦེ་ཏེ་ད་རེས་ཚར་གཅིག་ཨ་ནི་གིས་སྦེ་ཏེ་ང་བཅས་སྲིད་ཚོགས་ནང་བཅའ་མར་གཏོགས་ཀྱི་སྲིད་ཀྱི་སྲིད་བྱུས་ནང་ལུ་ར་ཡོད་མི་གི་ཁྱད་པར་འདི་མེདཔ་འདྲཝ་ཅིག་སྦེ་འདི་རྒྱབ་ཁར་བཞག་སྟེ་གིས་སྦེ་ཡོད་མི་གི་ཁྱད་པར་བཟོ་དགོཔ་འདྲཝ་ཅིག་ག་དེ་སྦེ་བཟོ་དགོཔ་ཨིན་མས་ལགས། འདི་མ་པ་ད་གནམ་མེད་ས་མེད་ལཱ་ཁག་ཡོདཔ་འབྲུག་མཉམ་རུབ་ཚོགས་པ་གི་ཕྱག་ལཱ་འདི་ངོ་མ་སྦེ་མཛད་དཝ་ད་ལུ་ཏེ་ཉམས་མྱོང་ཐོབ་ཅི་པ་ལགས། ག་ཅི་སྨོ་ཟེར་བ་ཅིན་སྲིད་དང་འབྲེལ་གཏོགས་འབད་དེ་གིས་སྦེ་ང་བཅས་ཀྱིས་ལཱ་འབད་བ་ཅིན་ང་བཅས་ཀྱི་ལམ་འདི་འཇམ་སྦེ་ལཱ་འབད་རུང་ཡང་འཇམ་སྦེ་མི་ལུ་འདི་ར་དགའཝ་མས་པ་ལགས། ཨིན་ནི་འདི་དེ་འབདཝ་ད་ལུ་ཨ་ནི་འདི་དེ་སྦེ་ར་འཕྲོ་བཅད་དེ་གིས་སྦེ་ར་ང་བཅས་ར་གིས་ད་ལོ་5་ལས་ལོ་10་ལོ་15་གི་ནང་འཁོད་ནང་ལུ་ཨ་ནི་སྦེ་ར་སྡོད་པ་ཅིན་ང་བཅས་རའི་རྒྱལ་ཁབ་འདི་དེ་བ་ཙམ་ད་ལྟོ་བཟུམ་སྦེ་ར་སྡོད་ནི་གི་ཅིག་ནཱ་ལས་ཕར་གནམ་མེད་ས་མེད་བསྒྱུར་བཅོས་དང་ལེགས་བཅོས་ཅིག་ག་ནི་ཡང་མི་འབྱུང་ནི་གི་ཏེ་ཉེན་ཁ་འདི་ཨ་ནཱ་ལུ་ཚུད་དེ་ཡོདཔ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་ཕར་ང་བཅས་གོ་སྐབས་གཉིས་པ་འདི་ཏེ་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོ་ལུ་ཨིན་པས་ཟེར་ཞུ་ནི། ད་བྷུ་ཊཱན་རྟེན་འབྲེལ་པར་ཊི་གི་འདེམས་ངོའི་ཁ་ཐུག་ལས་ཏེ་སྐར་མ་4་གི་ཏེ་གོ་སྐབས་འདི་ལན་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རེས་ སྤྱི་ཚོགས་བཞི་པའི་ལྷུན་རྩེ་རྫོང་ཁག་གི་འགོ་ཐོག་བཙག་འཐུ་གི་ལས་རིམ་ནང་ལུ་སྐུ་མགྲོན་གཙོ་བོ་སྦེ་བྱོན་གནང་མི་དང་སྐུ་མགྲོན་གཞན། དེ་ལས་རྒྱང་མཐོང་དང་རྒྱང་བསྒྲགས་གཟིགས་མི། དེ་ལས་ང་བཅས་ར་མི་སྡེ་བརྡ་བརྒྱུད་ནང་ལུ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། དང་པ་ར་ང་ར་ཀུ་རུ་དུ་ཞིང་གི་མི་སེར་ཡོངས་ལུ་ཏེ་རྒྱལ་ཡོངས་ཚོགས་སྡེ་གི་འཐུས་མི་སྦེ་ལོ་ངོ་བཅུ་ཕྲག་གི་རིང་ལུ་གོ་སྐབས་གནང་མི་འདི་ལུ་བཀའ་དྲིན་དགའ་ཚོར་དང་ཡིད་ཆེས་ངེས་ར་ཡོད། ནཱ་ལས་ཕར་ར་འབད་དེ་འབད་རུང་ཐ་དམ་ཚིག་ལས་རྒྱུ་འབྲས་སེམས་ཁར་བསྐྱེད་དེ་གིས་སྦེ་ཕྱག་ཞུ་ནི་ཟེར་ང་ར་ཡང་གདོང་ཁར་སྡོད་མི་འདི་ཉིད་ལུ་བསྟན་ཏེ་ཨིན་ཟེར་ཞུ་ནི་ཨིན། ད་དང་པ་ར་ང་བཅས་བྷུ་ཊཱན་རྟེན་འབྲེལ་ཚོགས་པ་གིས་ཁས་བླངས་གསལ་བསྒྲགས་ཀྱི་དམིགས་གཏད་འདི་ག་གཞི་ག་ཅི་ལུ་བསྐྱེད་དེ་གིས་སྦེ་ཏེ་ང་བཅས་ཀྱིས་ཁས་བླངས་གསལ་བསྒྲགས་བཟོ་ཡི་ཟེར་ཞུ་དགོཔ་ཅིག་འབད་བ་ཅིན་བདེ་སྐྱིད་དང་དཔལ་འབྱོར་ལྡན་པའི་གི་རྒྱལ་ཁབ་ཅིག་བཟོ་དགོ་པས་ཟེར། ང་བཅས་ར་རྒྱལ་ཁབ་འདི་བདེ་སྐྱིད་དང་དཔལ་འབྱོར་ལྡན་པའི་རྒྱལ་ཁབ་ཅིག་བཟོ་ནི་ཨིནམ་འདྲཝ་ཅིག་འབད་བ་ཅིན་དང་པམ་འདི་ར་གཞུང་སྐྱོང་གི་ནང་ལུ་ང་བཅས་ཀྱི་མི་མང་ཞབས་ཏོག་འདི་དོན་སྨིན་ཅན་དང་འཇོན་ཐང་ཅན་ཅིག་སྦེ་ཏེ་ང་བཅས་ར་གི་མི་སེར་ལུ་ཕུལ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཧོངས་ལས་ཏེ་མི་མང་ལུ་ག་ཅི་ཞུ་ནི་ཡོད་ཟེར་བ་ཅིན་ཏེ་མི་མང་ཞབས་ཏོག་ལྟེ་བ་འདི་ཏེ་ང་བཅས་ར་རྒེད་འོག་རེ་རེ་ནང་ལུ་བཙུགས་ཞིནམ་ལས་ཏེ་མི་སྡེ་འདི་ཚུ་ང་བཅས་ར་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ཁྱིམ་ཅིག་རྐྱབ་ནི་འབད་བ་ཅིན་ཏེ་ཁྱོད་ར་ཚུ་གནང་བ་ལེན་པར་འགྱོཝ་ད་ལུ་ད་ལྟོ་འབད་བ་ཅིན་ཧེ་མ་ར་ཁྱིམ་གྱི་གནང་བ་ལེན་པར་འགྱོ་དགོ། དེ་ལས་ཤིང་གི་གནང་བ་ལེན་པར་འགྱོ་དགོ། ཨ་ནི་བཟུམ་སྦེ་འབདཝ་ད་ལུ་ལྟེ་བ་འདི་ནང་ལས་ག་ར་གཅིག་ཁར་སྦེ་ཐོབ་ཚུགས་ནི་གི་ཏེ་གོ་སྐབས་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། གཉིས་པ་གི་ཐད་ཁར་ལྷོདཔ་ད་ཨ་ནི་ཞབས་ཏོག་ཕུལ་མི་འདི་ག་སྨོ་ཟེར་བ་ཅིན་ང་བཅས་ར་སྤྱི་འོགཔ་དང་ཞི་འོགཔ་འདི་ཚུ་ཨིན་ཟེར་ཞུ་ནི་ཨིན། སྤྱི་འོགཔ་དང་ཞི་འོགཔ་འདི་ཚུ་གི་གནས་སྟངས་ལགས་ཕྱག་ལཱ་གནང་ནི་གི་གནས་སྟངས་འདི་བདེ་ཏོག་ཏོ་དང་ལེགས་ཤོམ་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ཁོང་གི་ཧོངས་ལས་འབད་དེ་འབད་རུང་ཞབས་ཏོག་འདི་དོན་སྨིན་ཅན་དང་འཇོན་ཐང་ཅན་དུས་ཚོད་ཁར་ཐོབ་ཚུགས་ནི་གི་འདི་ཁོང་གི་འགན་ཁུར་ཨིན་པས། ཏེ་ཁོང་གི་གནས་སྟངས་འདི་ང་བཅས་ཀྱིས་ལེགས་བཅོས་འབད་དེ་གིས་སྦེ་བྱ་ཐབས་བདེ་སྒྲིག་ལེ་ཤ་ཅིག་ར་འབད་དེ་གིས་སྦེ་ཁོང་ཕྱག་ལཱ་གནངམ་ད་ལུ་སྟབས་བདེ་ཏོག་ཏོ་བཟོ་ནི་ཨིན་ཟེར་ཞུ་ནི་སྦེ་ཨིན། ཏེ་གཉིས་པ་གི་ཐད་ཁར་ལྷོདཔ་ད་ང་བཅས་ཀྱི་དམིགས་ཡུལ་འདི་ག་ཅི་གུ་བསྐྱེད་དེ་ཡོད་ཟེར་བ་ཅིན་ཏེ་ང་བཅས་ར་དཔལ་འབྱོར་གྱི་གོང་འཕེལ་འདི་མདུན་དུ་གོམ་པ་འདི་མདུན་དུ་སྤོ་དགོཔ་འདྲཝ་ཅིག་འབད་བ་ཅིན་དང་པ་ར་ང་བཅས་ར་གི་ད་ལྟོ་ཡོད་པའི་གི་གནས་ཚད་དང་དམིགས་གཏད་འདི་ལེགས་ཤོམ་སྦེ་བསྐྱེད་དགོ་པས་ཟེར་ཞུ་ནི་སྦེ། ད་ལྟོ་ང་བཅས་ར་ནང་འཁོད་ཐོན་ཁུངས་ཡོངས་བསྡོམས་འདི་ག་དེ་ཅིག་འདུག་ཟེར་བ་ཅིན་276 འབད་བ་ཅིན་2029ལུ་ཐེར་འབུམ་500དེ་ཅིག་བསྐྱེད་ནི་ལུ་ཁས་བླངས་ཡོད་ཟེར། དབུལ་ཕོངས་ཀྱི་དཀའ་ངལ་འདི་ག་དེམ་ཅིག་ཡོད་ཟེར་བ་ཅིན་12%ལྷགཔ་ཅིག་འདུག། ཏེ་ང་བཅས་ཀྱི་ཧོངས་ལས་འབད་བ་ཅིན་6ལུ་ཕབ་ནི་ཨིན་ཟེར་ཞུ་ནི་སྦེ་ཨིན། ན་གཞོན་ལཱ་གཡོག་མེད་པའི་གི་དཀའ་ངལ་འདི་ད་ལྟོ་ག་དེམ་ཅིག་ལུ་འདུག་ཟེར་བ་ཅིན་88%དེ་ཅིག་འདུག་ལགས། ང་བཅས་ལུ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ན་གཞོན་ལཱ་གཡོག་མེད་པའི་དཀའ་ངལ་ཡང་ང་བཅས་ཀྱིས་སེལ་ཐབས་ལེགས་ཤོམ་སྦེ་བགྱིས་ཞིནམ་ལས་10ལུ་བསྐྱེད་ནི་གི་ཁས་ལེན་ཡོད་ཟེར་ཞུ་ནི་སྦེ་ཨིན། ད་ང་བཅས་ར་གི་ཚོང་འབྲེལ་རྩིས་ཆད་ཀྱི་ནང་ལུ་Balance of Trade ཟེརཝ་མས་ལགས། ཨ་ནི་གི་ནང་ལུ་ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་གནས་ཚད་འདི་34%དེ་ཅིག་འདུག། ཏེ་ང་བཅས་ལུ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་15ལུ་ཕབ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། གོང་གི་གནད་དོན་འདི་ཚུ་དམིགས་གཏད་འདི་ཚུ་ལེགས་ཤོམ་སྦེ་སྒྲུབ་ནི་དང་ཏེ་སྒྲུབ་ཐབས་ལུ་ང་བཅས་ཧོངས་ལས་ཐབས་བྱུས་འདི་གཞི་ག་ཅི་ལུ་བཞག་ཅི་ཟེར་བ་ཅིན་ཏེ་ང་བཅས་ར་ཧོངས་ལས་འབད་བ་ཅིན་ང་བཅས་ར་བེངཀ་གི་ATM ཟེར་སླབ་དོ་བཟུམ་སྦེ་ཏེ་ང་བཅས་ཧོངས་ལས་དང་པ་ར་སོ་ནམ་ཨེག་རི་ཀལ་ཅར་འདི་ལུ་གཞི་བཞག་ཡི་ཟེར་ཞུ་ནི་སྦེ། ཨ་ནི་གི་ཏེ་ང་བཅས་ཀྱིས་རྒྱ་སྐྱེད་དང་ལེགས་བཅོས་འབད་ཞིནམ་ལས་ཐོན་ཁུངས་འདི་ཚུ་ཏེ་ལེགས་ཤོམ་བཟོ་ཞིནམ་ལས་ཏེ་ང་བཅས་ཀྱི་མི་སྡེ་ལུ་ཏེ་ང་བཅས་ཀྱིས་ཁེ་ཕན་ཕུལ་ཚུགས་ཟེར་ཞུ་ནི་སྦེ། གཉིས་པ་ང་བཅས་ར་གི་ལྟ་བཤལ་གྱི་གནས་སྟངས་འདི་ག་དེ་སྦེ་ཡོད་ག་ང་གིས་ཞུ་དགོཔ་མིན་འདུག། ང་བཅས་ཀུན་གྱིས་མཁྱེན་ཟེར་ཞུ་ནི་སྦེ། ལྟ་བཤལ་གྱི་གནས་སྟངས་འདི་ང་བཅས་ར་གིས་ལེགས་བཅོས་འབད་ཞིནམ་ལས་ཏེ་འོང་འབབ་འདི་ནི་ནང་ལས་ཡང་ཐོན་ནི་སྲིད་ཟེར་ཞུ་ནི་སྦེ། གསུམ་པ་གི་ཐད་ཁར་ལྷོདཔ་ད་ཏེ་ང་བཅས་ར་ད་ཅི་ང་ར་གི་མཉམ་རོགས་ཀྱིས་ཞུ་སྟེ་ཏེ་གཞི་རྟེན་མཁོ་ཆས་དང་ཏེ་ད་ནུས་ཤུགས་དེ་ལས་ས་གཏེར་ལས་བརྟེན་ཏེ་གིས་སྦེ་ང་བཅས་ཀྱི་དཔལ་འབྱོར་འདི་གོང་འཕེལ་ཏེ་ལེགས་ཤོམ་སྦེ་ར་འབད་ནི་ཟེར་ཞུ་ནི་སྦེ། དཔལ་འབྱོར་གོང་འཕེལ་གནངམ་ད་ལུ་གཞུང་རྐྱངམ་གཅིག་གིས་འབད་དེ་གིས་སྦེ་གནམ་ས་དང་སྤུ་ལས་ར་མཐོང་མི་ཚུགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་ར་ཧོངས་ལས་ཨིནམ་འདྲཝ་ཅིག་འབད་བ་ཅིན་སྒེར་སྡེ་འདི་ཚུ་ལུ་གོ་སྐབས་ཕུལ་ཞིནམ་ལས་སྒེར་སྡེ་གི་འཕྲུལ་ཆས་ཀྱི་ཨ་མ་ངོ་མ་ཅིག་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་ར་གི་རྒྱལ་ཁབ་ཀྱི་ནང་ལུ་ཏེ་ཁོང་ལུ་ཡང་ང་བཅས་ཧོངས་ལས་ཏེ་རྒྱབ་སྐྱོར་འདི་ག་ཅི་ཕུལ་ནི་སྨོ་ཟེར་བ་ཅིན་ཚོང་འབྲེལ་དང་སྲིད་བྱུས། ལགས། དེ་ལས་ང་བཅས་ར་གི་ཕྱིའི་མ་རྩ་གཞི་བཙུགས་འདི་ཚུ་སྲ་བརྟན་བཟོ་ཞིནམ་ལས་ཏེ་ང་བཅས་ཀྱིས་ཐབས་ལམ་ཕུལ་ཏེ་གིས་སྦེ་ཏེ་ཡར་རྒྱས་བཏང་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ནཱ་གིས་དུས་ཚོད་ཐུགས་ཁར་བསྣམས་ཏེ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་མར་ངོ་སྤྲོད་ཀྱི་ལས་རིམ་ད་སྐར་མ་4འབད་མི་འདི་དེ་ཅིག་སྦེ་ཕུལ་ཚར་ཡི། ད་འདེམས་ངོ་གཞན་མི་ཆ་ར་ཚུ་གི་ཁ་ཐུག་ལས་ད་ད་ལྟོ་གི་ངོ་སྤྲོད་ཀྱི་ལས་རིམ་འདི་ནང་ལུ་བྷུ་ཊཱན་རྟེན་འབྲེལ་པར་ཊི་ལུ་ཏེ་དྲི་བ་ཡོད་པ་ཅིན་སྐར་མ་6གི་གོ་སྐབས་འདི་ཡོད་ཞུ་ནི། ད་འདེམས་ངོ་ག་གིས་སྦེ་ཕྱག་ཡར་སེང་ཕུལ་ཨ་ནཱ་ལས་ང་བཅས་དུས་ཚོད་འདི་འགོ་བཙུགས་ནི་ལགས། ལགས། འབྲུག་མཉམ་རུབ་ཚོགས་པའི་ཁ་ཐུག་ལས། ལགས་ལགས། བྷུ་ཊཱན་རྟེན་འབྲེལ་པར་ཊི་ད་ང་བཅས་ཀྱི་ཚོགས་པ་གསརཔ་དེ་སྦེ་གྲུབ་གནང་མི་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་གེ་ལགས། དང་པ་ར་ད་ད་ལྟོ་ནཱ་གི་ང་བཅས་ཀྱི་མི་མང་གི་ཞབས་ཏོག་འདི་ཕར་རྒེད་འོག་ལྟེ་བ་ནང་ལུ་རེ་རེ་བཙུགས་གནང་ནི་ཨིན་ཟེར། ཏེ་ད་ང་ར་ཁ་ཐུག་ལས་འབད་བ་ཅིན་ང་བཅས་ཀྱི་ཨ་ནི་མི་མང་གི་ཞབས་ཏོག་ལེན་ས་འདི་ད་ག་ར་ང་བཅས་ཨ་ནི་རྒྱལ་ཡོངས་ ཨང་ཅན་གྱི་ངོ་རྟགས་ཀྱི་ཐོག་ཁར་སྦེ་འབད་ནི་སྦེ་ད་རེས་ང་བཅས་ཀྱི་གཞི་བསྒྱུར་དང་ལེགས་བསྒྱུར་གྱི་ནང་ལུ་ཨ་ནི་ཐོག་ཁ་ལས་སྦེ་འབད་ནི་སྦེ་ཨིན་པས་ལགས། ད་ཨ་ནི་ཅིག་ད་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་འབད་བ་ཅིན་ཨ་ནི་འདི་ལག་ལེན་མ་འཐབ་པར་འབད་ཞིནམ་ལས་ཕར་ད་རུང་ར་ད་སོ་སོ་སྦེ་བཙུགས་ཏེ་གི་སྦེ་ཅིག་མཛད་ནི་ཨིན་ན་ཟེར་ལགས། ད་ང་བཅས་རོགས་ཐོག་ལས་འབད་བ་ཅིན་མི་མང་ཞབས་ཏོག་འདི་ག་ཅི་སྦེ་ང་བཅས་མཁོ་ཆེཝ་སྨོ་ཟེར་བ་ཅིན་ད་རེས་ཀྱི་དུས་ལུ་ང་བཅས་ར་གཡུས་སྒོ་ནང་ལས་ཕར་འགྱོ་འབདཝ་ད་ལུ་སྟབས་བདེཝ་མ་བདེཝ་ག་དེ་སྦེ་ཡོད་ག་མཁྱེན་གྱིས་མཁྱེན་ཟེར་ཞུ་ནི་སྦེ། ཨ་ནི་ཚུ་ང་བཅས་ཀྱིས་དོན་མང་ཅན་དང་འཇོན་ཐང་ཅན་སྦེ་ཕུལ་དགོཔ་འདྲཝ་ཅིག་འབད་བ་ཅིན་མ་གཞི་རྒྱལ་ཡོངས་ང་བཅས་ར་གི་ཨང་ཅན་གྱི་ངོ་རྟགས་ཀྱི་ཐོག་ལུ་ཕུལ་ཏེ་འབད་རུང་ར་ཏེ་ཕར་ང་བཅས་ར་གི་གཡུས་སྒོ་ནང་ལས་ཕར་འདི་ཏེ་མི་ངོམ་མི་སྡེ་འདི་ཚུ་གིས་ཏེ་ཁོང་གིས་ཏེ་ང་བཅས་ཀྱི་ཨང་ཅན་ཐོག་ཁ་ལས་ལག་ལེན་འཐབ་སྟེ་གི་སྦེ་ང་བཅས་ཀྱིས་ཏེ་ཨ་ནི་ཚུ་ལེན་ཚུགས་ག་ཟེར་བ་ཅིན་ཏེ་ལཱ་ཁག་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་ལུ་དང་པམ་འདི་ར་ང་བཅས་ར་གིས་གཙོ་བོ་བསྟེན་དགོཔ་འདི་ཁོང་ལུ་ཤེས་ཡོན་དང་ཤེས་ཚད་ཁོང་ལུ་དཀའ་ངལ་ཐད་ཀར་ག་ཅི་ཡོདཔ་ཨིན་ན་ཏེ་ང་བཅས་ར་གིས་སེལ་ནི་གི་དོན་ལུ་ཐབས་ལམ་འདི་ཏེ་ང་བཅས་ར་གི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ཐོག་ལས་ཐོབ་ནི་མས། ནི་གིས་མ་ཚད་པར་ང་བཅས་ར་གཡུས་སྒོ་ནང་ལས་ཕར་བཞུགས་མི་གི་ཕམ་སྤུན་ཆ་ཚུ་ཤེས་ཡོན་དང་ད་ལྟོ་རིག་པ་གིས་འཕེལ་ཏེ་གི་སྦེ་ནི་ལག་ལེན་འཐབ་མ་ཚུགས་མི་ཚུ་ལུ་འདི་ཏེ་ང་བཅས་ར་གི་རྒེད་འོག་ལྟེ་བ་དེ་ལས་ང་བཅས་ར་གི་ཏེ་རྫོང་ཁག་གི་ནང་ལས་ཕར་འབད་དེ་འབད་རུང་ཏེ་གཅིག་གི་ནང་ལས་ཐོབ་ཚུགས་པའི་གི་ཏེ་ང་བཅས་ཀྱི་ཧོང་ཏོ་ལས་འབད་བ་ཅིན་དཔའ་བཅམ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། འདེམས་ངོ་གཞན་མི་ཁ་ཐུག་ལས་ཡོད་ག་ལགས། འབྲུག་ཕུན་སུམ་ཚོགས་པའི་འདེམས་ངོ་ཁ་ཐུག་ལས། ལགས་བཀའ་དྲིན་ཆེ་ལགས། ད་ལྟོ་ནཱ་རྟེན་འབྲེལ་ཚོགས་པའི་གི་འདེམས་ངོ་གི་ནང་ལུ་ལྟ་བ་བདེ་སྐྱིད་དང་དཔལ་འབྱོར་ལྡན་པའི་རྒྱལ་ཁབ་བཟོ་ནི་ཟེར་མི་འདི་ལྟ་བ་ལེགས་ཤོམ་ཨིན་མས་ལགས། མ་གཞི་ང་བཅས་ཀྱིས་ཧ་ལམ་ཅོག་འཐདཔ་ཅིག་འདུག། དེ་སྦེ་ཚིག་ཕར་དང་ཚུར་རྐྱངམ་ཅིག་མས། ད་སྤྱིར་བཏང་ང་བཅས་འགྲོ་བ་མི་འབད་ཞིནམ་ལས་ང་བཅས་ལུ་ཁག་ཆེ་ཏོག་ཏོ་འདི་ག་ཅི་ཡོད་སྨོ་ཟེར་བ་ཅིན་ང་བཅས་ར་ནང་སེམས་ཀྱི་བདེ་བ་དང་ལུས་ཀྱི་སྐྱིད་པ་འདི་ཁག་ཆེ་ཏོག་ཏོ་འབད་དོ་བ་ལགས། ང་བཅས་ནང་པ་སངས་རྒྱས་པའི་ཆོས་ལྡན་གྱི་རྒྱལ་ཁབ་ནང་ན་ལུ་འདི་གནམ་མེད་ས་མེད་ཁག་ཆེ་ཞུ་ནི་ལགས། ད་ནི་སྒྲུབ་ཐབས་ལུ་ད་དཔལ་འབྱོར་དང་ལྡན་པའི་རྒྱལ་ཁབ་ལུ་བཟོ་ནི་ཟེརཝ་ད་ལུ་འདི་ནང་ན་ལུ་ནཱ་བུ་གིས་ད་དང་པ་ར་ལུས་སེམས་ཀྱི་བདེ་བ་དང་སེམས་ཀྱི་བདེ་བ་དང་ལུས་སྐྱིད་པ་འབྱུང་ཐབས་ལུ་ད་ནཱ་བུ་གིས་གཞི་རྟེན་མཁོ་ཆས་ཐེར་འབུམ་50་དེ་ཅིག་བཟོ་སྟེ་ཡོད་ཟེར་མས་པ། ཨ་ནི་ཚུ་བཏང་སྟེ་གི་སྦེ་ལུས་སེམས་གཉིས་ཀྱི་བདེ་བ་འདི་སྐྱིད་པ་ག་དེ་སྦེ་འབྱུང་ཚུགས་ནི་ཨིན་ན་ཟེར་མི་ཅིག་ལགས། ད་མ་གཞི་དཔལ་འབྱོར་ཁ་ཐུག་ལུ་འདི་ང་དོགས་པ་མེད་ལགས། དཔལ་འབྱོར་ལུ་འདི་གཞི་རྟེན་མཁོ་ཆས་ལུ་གྲུབ་ནི་མས། ཨ་ནི་ཅིག་ནཱ་ལས་མར་ཞུ་གནང་ཞུ་ནི་ལགས། ད་ང་བཅས་ར་ཀུན་གྱིས་མཁྱེན་དགོཔ་འདི་ཏེ་ང་བཅས་ར་གི་མི་སེར་འདི་རྒྱལ་ཁབ་ཀྱི་རྡོག་ཐེ་ཨིན་ཟེར་མི་འདི་ཀུན་གྱིས་མཁྱེན་ལགས། ང་བཅས་ཧོང་ཏོ་ལས་ད་ལྟོ་ཨིན་རུང་མེན་རུང་ཏེ་ང་ར་གིས་ཞུ་མ་ཚར། དཔལ་འབྱོར་གྱི་གནས་སྟངས་ལུ་རྐྱངམ་ཅིག་གཞི་མ་བཞག་པར་འབད་ཞིནམ་ལས་ང་བཅས་ར་ཧོང་ཏོ་ལས་ད་རུང་ར་ཁས་བླངས་གསལ་བསྒྲགས་ཀྱི་ནང་ལུ་གཞན་ག་ཅི་ཡོད་ཟེར་བ་ཅིན་ང་བཅས་ར་རྒྱལ་ཁབ་ཀྱི་རྒྱུ་ནོར་ཟེར་སླབ་སྟེ་འབད་རུང་འདྲ་རྡོག་ཐེ་ཟེར་སླབ་སྟེ་འབད་རུང་འདྲ་ང་བཅས་ར་ཕྱིའི་ལྕགས་རི་ནང་གི་ནོར་བུ་ག་ཅི་ར་འབད་དེ་འབད་རུང་མི་སེར་དམངས་ཨིན་ཟེར་ཞུ་ནི་སྦེ། ཨ་ནི་གི་བདེ་ཐབས་འདི་ང་བཅས་ཀྱིས་བྱིན་ནི་ལུ་ཏེ་ང་བཅས་ཀྱི་ཤེས་རིག་དང་གསོ་བ་གི་ཐད་ཁར་ལས་འབད་དེ་འབད་རུང་ར་ཏེ་ཨ་ནི་ཚུ་ད་ལྟོ་ཡོད་པའི་གུ་ལེགས་བཅོས་འབད་ཞིནམ་ལས་ཏེ་ང་བཅས་ཀྱིས་ཏེ་ཞབས་ཏོག་ཕུལ་ནི་གི་ཏེ་ཨ་ནི་ཁས་བླངས་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་ར་ནི་གིས་མ་ཚད་པར་ཅིག་ང་བཅས་ར་ག་ཅི་ཡོད་ཟེར་བ་ཅིན་ད་ང་བཅས་ར་ད་ལྟོ་ན་གཞོན་སྦེ་སྡོད་པའི་སྒང་ལུ་དགུང་ལོ་འདི་ད་ལྟོ་མ་རྒས་པའི་གི་ཧེ་མ་ལུ་ཏེ་ང་བཅས་ཧོང་ཏོ་ལས་འཆར་གཞི་ཅིག་ག་ཅི་ཡོད་ཟེར་བ་ཅིན་ང་བཅས་ར་གཡུས་སྒོ་ནང་ལས་ཕར་སྟབས་བདེཝ་མ་བདེཝ་འདི་ཚུ་ལེགས་ཤོམ་སྦེ་ཧ་གོ་ནི་འདི་གིས་ཏེ་ང་བཅས་ར་གི་རྟེན་འབྲེལ་གྱི་ཨ་ལོ་གསར་སྐྱེས་ཀྱི་དུས་ཟེར་དང་པ་ནི་ཡོད་ལགས། གཉིས་པ་གི་ཐད་ཁར་ཡོདཔ་ད་ལུ་ང་བཅས་ར་ཤི་ཤི་དང་སྐྱེ་འཆི་གི་ནང་ལུ་སྟབས་བདེཝ་མ་བདེཝ་སྦོམ་སྦེ་ར་འབྱུངམ་མས་ཟེར། ཨ་ནི་ཐོན་འབདཝ་ད་ལུ་ད་ལྟོ་ཡོད་མི་གི་ཉེན་བཅོལ་གྱི་འཐུས་30000་འདི་གིས་མི་ལང་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཧོང་ཏོ་ལས་ཏེ་100,050་གུ་ཏེ་སེམས་མི་འདི་ནི་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་སེམས་ད་ལུ་ད་རུང་ར་ད་ལྟོ་ང་བཅས་ར་གི་ལོ་ལྟར་ཏེ་ང་བཅས་ར་གི་པི་རི་མི་ཡམ་ཟེརཝ་མས་ལགས། ཨ་ནི་བཏབ་ནི་ཡོད་མི་འདི་87་བཞག་ཞིནམ་ལས་ཨ་ནི་གི་ཐེབས་འདི་ང་བཅས་གཞུང་གི་ཧོང་ཏོ་ལས་བཙུགས་ཞིནམ་ལས་ཏེ་མི་སེར་འདི་ཚུ་སྐྱིད་སྡུག་ཉག་ཕྲ་ཐོན་སྡོད་པའི་གི་ནམ་དུས་ལུ་ཏེ་ང་བཅས་ཧོང་ཏོ་ལས་ཏེ་ཁོང་ལུ་ཕུལ་ནི་གི་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཅི་ང་ར་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཨིན་པས། གཅིག་འདི་ང་བཅས་ར་མི་སེར་གྱི་བདེ་སྲུང་དང་ཉེན་སྲུང་ལུ་བལྟ་སྟེ་གི་སྦེ་ང་བཅས་ར་ལོ་ན་རྒས་པའི་ཚུ་ལུ་ཏེ་ཁོང་ར་དགུང་ལོ་65་བཞེས་པའི་གི་ནམ་དུས་ལས་ང་བཅས་ཧོང་ཏོ་ལས་ཁོང་ལུ་ཏེ་ད་རིམ་གྱིས་དངུལ་ཕོགས་ཅིག་ཡང་བཟོ་སྟེ་གི་སྦེ་ཏེ་ཕུལ་ནི་གི་ཁས་བླངས་ང་བཅས་ཧོང་ཏོ་ལས་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཁོང་ད་ལྟོ་ན་གཞོན་སྦེ་བཞུགས་པའི་སྐབས་ལུ་ཏེ་བློ་སེམས་བག་ཕེབས་ཏོག་ཏོ་སྦེ་བཞུགས་ནི་གི་དོན་ལུ་ཏེ་ང་བཅས་ར་གི་མ་འོངས་ཏེ་ཁོང་ར་ཨ་ནི་ཚུ་དགུང་ལོ་རྒས་པའི་གི་ནམ་དུས་ལུ་ཏེ་དྲིན་ཅན་ཕ་མ་གི་ཟུར་ཕོགས་ཟེར་མི་འདི་ཏེ་ང་བཅས་ཀྱིས་ཕུལ་ཐབས་འདི་ཚུ་ལེགས་ཤོམ་སྦེ་སྒྲིག་སྟེ་ཡོད། ཨ་ནི་འབདཝ་ད་ལུ་ཏེ་ང་བཅས་ར་སེམས་ཀྱི་བདེ་སྐྱིད་དང་ཏེ་ཕྱི་གི་གཟུགས་ཀྱི་ཏེ་བདེ་ཁམས་འདི་ཏེ་ལེགས་ཤོམ་སྦེ་ར་སྒྲིག་ཚུགས་ཟེར་ཞུ་ནི་སྦེ་ཨིན་ལགས། འདེམས་ངོ་གཞན་མི་ཁ་ཐུག་ལུ་ཡོད་ག་ལགས། ལགས་སོ། འདེམས་ངོ་གཞན་མི་ཁ་ཐུག་ལུ་མེདཔ་འདྲཝ་ཅིག་འབད་བ་ཅིན་ད་དུས་ཚོད་གང་མིན་ལོ། ད་དྲི་བ་ཞུ་ཡི་ཟེར་ར་ཚང་ནི་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ད་ལྟོ་གི་དུས་ཚོད་འདི་དེ་ཅིག་སྦེ་ཏེ་མཇུག་བསྡུ་ཞིནམ་ལས་སྦེ་ཏེ་ང་ར་གི་དུས་ཚོད་སྐར་མ་2་ཐོབ་ལགས། ད་ཨ་ནི་གུ་སྦེ་འབད་གེ་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་སྦེ་ང་གིས་དྲི་བ་མ་ཞུ་ཅིག་ལས་ཏེ་ངེ་གི་དུས་ཚོད་སྐར་མ་2་འདི་བཀའ་བཀར་བཅང་གནང་ཟེར་ཞུ་ནི། ལགས་སོ། ད་ང་ར་གིས་དྲི་བ་ཞུ་གེ་ལགས། ད་ད་ཅི་འདེམས་ངོ་གིས་གསུངས་ཏེ་ད་ང་བཅས་ར་ནང་འཁོད་ཐོན་སྐྱེད་ཀྱི་འོང་འབོར་འདི་ཧ་ལམ་ཐེར་འབུམ་500དང་གཅིག་གུ་བཀལ་ནི་ད་ལྟོ་གནམ་མེད་ས་མེད་ཚད་གཞི་དེམ་ཅིག་མིན་ནུག་ཟེར། ད་ལོགས་གཅིག་ཁ་ཐུག་ལས་ནང་འཁོད་ཐོན་སྐྱེད་ཀྱི་འོང་འབོར་འདི་ཡར་སེང་འབད་ནི་གི་ལོ་རྒྱུས་དང་ལོགས་གཅིག་ཁ་ཐུག་ལས་ཏེ་ད་ལྟོ་ནཱ་གིས་ལེ་ཤ་ཅིག་ར་གསུངས་ཏེ་ལགས། ད་ག་ར་ཕྱི་ཏེ་ང་བཅས་ཨ་ལུ་གསར་སྐྱེས་ཀྱི་འཐུས་གནང་ནི་ལོ། དེ་ལས་ང་བཅས་དྲིན་ཅན་ཨ་མའི་གི་ཕ་མའི་གི་ཏེ་ད་ཟུར་ཕོགས་ཀྱི་འཐུས་གནང་ནི་དང་ཨ་ནི་བཟུམ་གྱི་འཐུས་གནང་ནི་དང་ད་ར་འབད་བ་ཅིན་འདི་གཉིས་ད་མཐུན་ཏོག་ཏོ་ཅིག་འགྱོ་བཏུབ་ག་ཟེར་ཨ་ནི་ཅིག་གསལ་བཤད་དགོ་ནི་མས་ལགས། ཏེ་ད་ཅི་ང་གིས་ང་ར་ཧོངས་ཏོ་ལས་ག་ཅི་ཞུ་ཡི་ཟེར་བ་ཅིན་ང་བཅས་ར་དཔལ་འབྱོར་གོང་ག་ཅི་ལུ་བཞག་སྟེ་གིས་སྦེ་གོང་འཕེལ་བཏང་ནི་སྨོ་ཟེར་བ་ཅིན་རྒྱུ་ནོར་ལྔ་ལུ་གཞི་བཞག་ཅི་ཟེར། རྒྱུ་ནོར་ལྔ་འདི་ཡང་ང་བཅས་ར་ཧོངས་ཏོ་ལས་འབད་བ་ཅིན་ཏེ་འབྲུག་པའི་མི་ལུ་ཏེ་ང་བཅས་ར་གིས་ATM་ཀཱརཌ་བཟུམ་སྦེ་ཕུལ་ནི་སྦེ། ཨེ་TM་ཟེར་བཞག་དགོ་མི་འདི་ང་བཅས་ར་གིས་གཅིག་ཨེ་འདི་ཨེག་རི་ཀལ་ཅར་སྦེ་བཞག་ཡི་ལགས། ཊི་འདི་ཊུ་རི་ཛམ། ཨིན་ཕ་ར་སི་ཊག་ཅར། ཨེ་ནར་ཇི་དང་མི་ནེ་རལསི། ད་ལྟོ་ང་བཅས་ར་གིས་འབད་དེ་ཡོད་མི་གི་ལཱ་འདི་ཚུ་ག་དེ་སྦེ་འབད་ནུག་ཟེར་བ་ཅིན་མང་ཤོས་ཅིག་ར་སྒེར་སྡེ་ལུ་ང་བཅས་ར་གིས་ཏེ་ཕྱེད་ཀ་སྒེར་གྱིས་འབད་ཕྱེད་ཀ་གཞུང་གིས་འབད་དེ་གིས་སྦེ་ལགཔ་གཅིག་ཁར་མཐུད་དེ་ལཱ་འབད་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་འོང་འབབ་དང་དཔལ་འབྱོར་གྱི་གནས་སྟངས་འདི་ཏེ་ཡར་འཕར་འགྱོ་ནི་འདི་ང་བཅས་ར་གིས་འབད་ར་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ར་ཏེ་ད་མ་ང་བཅས་ར་གསུང་ཆོག་བྱུང་ལགས། ནུས་ཤུགས་ལས་བརྟེན་ཏེ་གིས་སྦེ་ཏེ་ཁེ་ཕན་ལེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ར་ཆུ་འདི་ཚུ་ཏེ་མཛོད་ནང་བཀང་སྟེ་གིས་སྦེ་ནངས་པ་གནངས་ཚེ་ང་བཅས་ཀྱིས་སྤྱོད་གེ་ཟེར་བ་ཅིན་སྤྱོད་མི་ཚུགས་ལགས། ཆུ་འདི་མར་འགྱོ་བའི་ཤུལ་ཁ་ལུ་ལོག་རྩ་དང་པོ་ལས་ར་མི་འོང་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་ལུ་ད་ལྟོ་ང་བཅས་ར་རྒྱལ་ཁབ་ཀྱི་ནང་ལུ་ཡོད་མི་གི་ད་ང་བཅས་ར་གི་ཅ་ཆས་ག་ཅི་ར་ཡོད་དེ་འབད་དེ་འབད་རུང་ར་ཨ་ནི་ཚུ་ལེགས་བཅོས་འབད་དེ་གིས་སྦེ་ང་བཅས་ར་འོང་འབབ་བཟོ་ནི་ལུ་ཏེ་ཁེ་ཕན་སྦོམ་སྦེ་བརྟེན་ཞིནམ་ལས་ཏེ་འོང་འབབ་འདི་ང་བཅས་ཀྱི་ཐེར་འབུམ་500ལུ་བརྟེན་ཏེ་འདི་ཏེ་ང་བཅས་ར་གིས་ཏེ་ཕྱི་གསལ་ནང་གསལ་ལེགས་ཤོམ་སྦེ་རྐྱབ་ནང་ལུ་ནང་རྩིས་ལེགས་ཤོམ་སྦེ་རྐྱབ་པ་ལུ་བརྟེན་ཏེ་གིས་སྦེ་ཏེ་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ག་ར་གསུངས་གནང་ཡི། ནཱ་གི་དུས་ཚོད་དེ་ཅིག་སྦེ་ཚང་མི་སྦེ་དེ་ལུ་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་གོ་སྐབས་གསུམ་པ་འདི་ཏེ་འབྲུག་ཕུན་སུམ་ཚོགས་པའི་གི་འདེམས་ངོ་ལུ་ཨིན་པས་ཞུ་ནི། ད་འབྲུག་ཕུན་སུམ་ཚོགས་པའི་འདེམས་ངོ་གི་ཁ་ཐུག་ལས་ཏེ་ཚོགས་པའི་གི་ལྟ་བ་དང་གཞི་རྩ་གུ་ཏེ་སྐར་མ་4གི་ཏེ་གོ་སྐབས་འདི་ལེན་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་སྤྱིར་ང་བཅས་དཀོན་མཆོག་གསུམ་གྱི་ཐུགས་རྗེ་དང་ལྷག་པར་དུ་ང་བཅས་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་བརྟེན་ཏེ་གིས་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཡོངས་དགའ་དགའ་སྐྱིད་སྐྱིད་སྦེ་སྡོད་ནི་ཡོད་མི་འདི་ཁོང་གི་བཀའ་དྲིན་ཨིན་ཞུ་ནི་ལགས། ད་མི་དབང་མངའ་བདག་རིན་པོ་ཆེ་གི་ཐུགས་དོན་སྒྲུབ་ནི་དང་མི་སེར་ཡོངས་ཀྱི་རེ་བ་བསྐང་ནི་གི་དོན་དག་ལུ་སྦེ་ཏེ་ང་བཅས་ཀྱི་ལྟ་བ་འདི་ག་ཅི་འདི་བཞག་སྟེ་ཡོད་ཟེར་བ་ཅིན་ཏེ་ང་བཅས་ལྟ་བ་འདི་ཧེ་མ་བཟུམ་སྦེ་ར་ཨིན། ཏེ་ལྟ་བ་འདྲ་མཉམ་དང་དྲང་བདེན་གྱི་ཐོག་ལས་ཏེ་ང་བཅས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་གཏད་སྒྲུབ་ཐབས་ལུ་ཏེ་ང་བཅས་ཀྱི་དཔལ་འབྱོར་གོང་འཕེལ་དང་ད་བདེ་སྐྱིད་མི་སྡེ་བདེ་སྐྱིད་ཕུན་སུམ་ཚོགས་ཏོག་ཏོ་བཟོ་ཐབས་ལུ་ཏེ་ང་བཅས་ཀྱིས་ནཱ་ལས་མར་ཁས་བླངས་གསལ་བསྒྲགས་ལེ་ཤ་ཅིག་ར་བརྩམས་ཏེ་ཡོད་ཞུ་ནི་ལགས། ད་དང་པར་དུ་ད་ང་བཅས་བཟའ་འཐུང་རང་མགོ་རང་འདྲོངས་སྤྱི་ལོ་2035ལུ་བཟའ་འཐུང་རང་མགོ་རང་འདྲོངས་དང་འོང་འབབ་ཕྱུག་པའི་རྒྱལ་ཁབ་བཟོ་ནི་ལུ་བརྩོན་ཤུགས་བསྐྱེད་ནི་ཨིན་ཟེར་ལགས། དེ་ལས་གཉིས་པར་དུ་ང་བཅས་ར་སློབ་ཕྲུག་ཚུ་ལུ་མཐོ་རིམ་ཤེས་ཚད་སྦྱང་ནི་གི་དོན་དག་ལུ་ག་ར་ཅོག་འཐདཔ་སྦེ་སྦྱང་ཚུགས་ནི་དོན་དག་ལུ་སློབ་གཉེར་གྱི་འགྲོ་ལམ་འདི་ང་བཅས་ཀྱི་གཞུང་གི་ཁ་ཐུག་ལས་གནང་ནི། འདི་ནི་ཧེ་མ་ཡང་འདི་ནུག་ལགས། ཏེ་བར་སྐབས་ཅིག་ལས་ལྡོག་ཡར་སོ་ནུག། འདི་ཚུ་ང་བཅས་ཀྱིས་ཏེ་ག་ར་སློབ་ཕྲུག་འདི་ཚུ་ཏེ་ལ་ལུ་ང་བཅས་ཀྱི་སྐུགས་ཚད་ལས་མ་ཐོབ་མི་འདི་ཚུ་ཡང་རང་སོ་སློབ་གཉེར་གཞུང་གིས་འགྲོ་མཉམ་གནང་ཞིནམ་ལས་ཕྱི་རྒྱལ་ཁབ་འགྱོ་ནི་འབད་རུང་ར་ནང་ན་ང་བཅས་ར་མཐོ་རིམ་ཤེས་ཚད་སྦྱང་ནི་འབད་རུང་སློབ་གཉེར་འགྲོ་མཉམ་རོགས་རམ་འདི་ང་བཅས་གཞུང་གི་ཁ་ཐུག་ལས་གནང་ནི་ཟེར་མི་འདི་ང་བཅས་ཁས་བླངས་ཨིན་ལགས། འདི་དང་གཅིག་ཁར་ལུ་ཏེ་ང་བཅས་རྫོང་ཁག་སྨན་ཁང་ཚུ་ནང་ལུ་ང་བཅས་ཀྱིས་དྲུང་འཚོ་ལྔ་ལྔ་རེ་བཙུགས་ནི་ཟེར་ལགས། མཁས་མཆོག་ཏེ་ང་བཅས་མོ་ནད་མཁས་མཆོག་དེ་ལས་ང་བཅས་སྨན་གྱི་མཁས་མཆོག་གཤག་བཅོས་ཀྱི་མཁས་མཆོག་དང་དེ་ལས་གཞན་པའི་ལྔ་ལྔ་རེ་བཙུགས་ནི་ཟེར་ལགས། ཧེ་མ་ང་བཅས་འབྲུག་ཕུན་སུམ་ཚོགས་པ་གཞུང་རྐྱང་པའི་སྒང་ལས་འདི་སྒང་དྲུང་འཚོ་གསུམ་གསུམ་ཡོད་ལགས། ད་ང་བཅས་ཀྱིས་བཙུགས་ཚུགས་ནི་མས་ཟེར་ང་བཅས་ཞིབ་འཚོལ་འབད་ཞིནམ་ལས་ལྔ་ལྔ་རེ་ང་བཅས་ར་གིས་བཙུགས་ནི་ཟེར་ང་བཅས་ཁས་བླངས་འབད་དེ་ཡོད། དེ་ལས་ང་བཅས་ཀྱི་ཁས་བླངས་གསལ་བསྒྲགས་འདི་གཅིག་འདི་ང་བཅས་མི་རློབས་གོང་འཕེལ་བཏང་ནིའི་དོན་དག་ལུ་ཨ་ལོ་3ལས་ང་བཅས་ཀྱི་གཞུང་གིས་བདག་འཛིན་འབད་ཞིནམ་ལས་བློ་གསར་ལས་མཐོ་རིམ་ཤེས་ཚད་ཚུན་ཚོད་ང་བཅས་གཞུང་གིས་བདག་འཛིན་འབད་ཞིནམ་ལས་ཟད་འགྲོ་ག་ར་གཞུང་གིས་བཏང་ནི་ཞུ་ནི་ལགས། ཨ་ལོ་4་5འབད་རུང་གཞུང་གིས་བཏང་ནི་ཟེར་མི་འདི་ང་བཅས་ཀྱིས་ཁས་བླངས་གསལ་བསྒྲགས་འབད་དེ་ཡོད་ཞུ་ནི། འདི་དང་གཅིག་ཁར་ལུ་དེ་ལས་ང་བཅས་ཀྱི་སྤྱི་འོག་གི་ལམ་འདི་ཚུ་ཡང་ག་ར་ང་བཅས་ཀྱིས་རྩི་ནག་བཏང་ནི། གཡུས་སྒོ་གི་ལམ་འདི་ཚུ་ལུ་ང་བཅས་ཀྱིས་GSB་བླུགས་ཏེ་གིས་བདེ་ཏོག་ཏོ་སྦེ་བཟོ་ཕུལ་ནི་ཨིན་ལགས། འདི་དང་གཅིག་ཁར་ལུ་ད་ང་བཅས་ཀྱི་ད་ལམ་ང་བཅས་ཀྱི་ཤིང་མཁར་གུར་ཁང་འདི་ད་མ་པ་ལས་ར་མེདཔ་སྦེ་ཡར་སོ་ཡི། འདི་གི་ཚབ་ཅིག་སྦེ་ད་ང་བཅས་ཀྱི་གསེར་སྤང་འཁྲུངས་སེང་ལ་ལས་ང་བཅས་ཡུམ་ཆེན་གྱི་བར་ན་ལུ་ཨའུ་ཚུ་མཐུད་ནི་གི་ཏེ་ང་བཅས་ཁས་བླངས་གསལ་བསྒྲགས་ཡོད། འདི་སྒང་ལུ་ང་བཅས་ན་ཧིང་ དབྱིན་ཟླ་12པའི་གི་དབྱིན་ཚེས་27ལུ་ཞབས་ཏོག་བློན་པོ་དང་ང་ར་ཁཝ་རྐྱབ་ད་ལུ་ཁཝ་གིས་ག་དེམ་ཅིག་གནོད་ནི་མས་ག་བལྟ་ནི་དོན་དག་འོངམ་ད་ལུ་དེ་གི་འོས་འབབ་ལྡན་ཏོག་ཏོ་འདུག་ལགས། ང་བཅས་ཀྱིས་འོངམ་ད་ལུ་ད་ང་བཅས་ཁྱད་ཆོས་འདི་ཚུ་བསྟུན་ཆ་འབད་སྦེ་ག་ར་འདི་ཡང་ང་བཅས་ཀྱིས་གྲ་སྒྲིག་བཙུགས། འཆར་གཞི་ནང་ཡང་བཙུགས། ད་རེས་ནངས་པ་ར་ང་བཅས་ཀྱིས་ནཱ་ལས་ཡུམ་ཆེན་ལས་ཕར་འབྲུག་མང་ཚུན་ཚོད་སེལ་ནི་གི་ཡར་ལས་མར་བཀའ་ཤོག་ཅིག་ཡང་གནང་ནུག། འདི་ཏེ་ཏི་རུ་ཡང་ཡར་ལས་མར་གནང་སྟེ་ཡོད། འདི་ང་བཅས་ཀྱིས་ཏན་ཏན་སྦེ་སེལ་ནི་གི་ཁས་བླངས་གསལ་བསྒྲགས་ཡོད་ལགས། ང་བཅས་ཀྱིས་གཞན་སེལ་མ་ཚུགས་རུང་ར་ང་བཅས་ཀྱིས་ལྷུན་རྩེ་རྫོང་ཁག་དང་ཤར་ཕྱོགས་རྫོང་ཁག་ལྔའི་ནང་ན་ལུ་ལམ་འདི་ཀི་ལོ་མི་ཊར་100ཀ་སྐོར་ཅིག་ཐོན་དགོཔ་འགྱོཝ་མས་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ལྷུན་རྩེ་རྫོང་ཁག་གི་མི་སེར་འདི་ཚུ་ལུ་དཔལ་འབྱོར་གོང་འཕེལ་དང་ཚོང་འབྲེལ་འཐབ་ནི་འདི་ཚུ་བདེ་ཏོག་ཏོ་འགྱོ་ནི་མས་མནོ་ཞིནམ་ལས་ང་བཅས་འདི་ཡང་ཁས་བླངས་གསལ་བསྒྲགས་སྦེ་ཕུལ་དོ་ལགས། དེ་ལས་ང་བཅས་ན་གཞོན་ལཱ་གཡོག་མ་ཐོབ་པའི་གི་ཚད་གཞི་འདི་བརྒྱ་ཆ་5ལུ་ཕབ་ནི་ལགས། ད་ཅི་ནཱ་རྟེན་འབྲེལ་ཚོགས་པ་གིས་ཞུ་སྟེ་28འདི་ཅིག་ལྷགཔ་ཅིག་ཡོད། དེ་ར་ནངས་པ་འདི་ལྔ་ལུ་ཕབ་ནི། དེ་ལས་ན་གཞོན་ཕྱིའི་རྒྱལ་ཁབ་བརྒྱ་ཆ་20འདི་ཅིག་སྦེ་ང་བཅས་ལགས་ཕར་ཕྱི་ཁར་བཏང་དགོ་པས་ལགས། ཨ་ནི་བཟུམ་ཅིག་ང་བཅས་ཀྱིས་ཁས་བླངས་ཡོད་ཞུ་ནི། ད་ཞི་གཡོགཔ་ཚུ་ལུ་དངུལ་ཕོགས་ཡང་མ་ལམ་ལམ་འབོར་ཆེ་ཏོག་ཏོ་སྦེ་ཕུལ་ནི་གི་ཁས་བླངས་གསལ་བསྒྲགས་ཡོད་ཡོད་ཞུ་ནི་ལགས། དེ་ལས་གློག་མེ་འཕྲུལ་ཁང་ཡང་ང་བཅས་ཀྱིས་གསུམ་དེ་ཅིག་བཙུགས་ཞིནམ་ལས་ང་བཅས་ར་གི་ནང་འཁོད་ཀྱི་འོང་འབབ་འདི་འབོར་ཆེ་ཏོག་ཏོ་སྦེ་སེལ་ནི་གི་ཁས་བླངས་གསལ་བསྒྲགས་ཡོད་ཞུ་ནི་ལགས། དེ་ལས་ང་བཅས་ཁ་འབག་པའི་གི་སློབ་དཔོན་འདི་ཚུ་ད་ཧེ་མ་ཡང་ང་ར་གིས་ཕར་ཚོགས་ཁང་ནང་ན་ལུ་ང་གིས་སྡོད་དེ་ཕུལ། ད་འདི་ལུ་ཡང་ང་བཅས་ཀྱིས་ད་གཏན་འཇགས་ཀྱི་གཞུང་གཡོགཔ་བཟོ་ནི་ལུ་ཁས་བླངས་ཡོད་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་ཞུ་གེ། ད་ད་ལྟོ་འབྲུག་ཁྲིམས་རྩོད་པ་ཁ་ཐུག་ལས་ཏེ་ཚོགས་པའི་གི་ལྟ་བ་དང་གཞི་རྩ་སྐོར་གསུང་མི་སྐོར་ལུ་དྲི་བ་རེ་ཡོད་པ་ཅིན་ལགས་དེ་མ་ཐུབ་ཁ་ཐུག་ལས་ལགས། ལགས་དང་པ་ར་ནཱ། ད་མ་པ་ནཱ་གི་ལྟ་བ་འདི་གནམ་མེད་ས་མེད་ལེགས་ཤོམ་ཨིན་པས་ལགས། འདྲ་མཉམ་དང་དྲང་བདེན་ཟེརཝ་ད་ལུ་ད་ང་བཅས་ར་གི་ནི་གི་ལྟ་བ་འདི་ད་ཅི་ང་བཅས་ར་ཡོད་དང་མེད་པའི་གི་ཁྱད་པར་གསུམ་འདི་གི་བཟུམ་གྱི་སྣང་བ་ལུ་ར་ཨིན་པས་ལགས། ག་ཅི་སྨོ་ཟེར་བ་ཅིན་ཨ་ནི་སྒྲུབ་ཐབས་འདི་འགྲིག་དགོ་པས། དེ་འབདཝ་ད་ང་བཅས་ར་གིས་ཐད་ཀར་སྦེ་སྒྲུབ་ཚུགས་ག་ཟེར་བ་ཅིན་ཏེ་ལཱ་ཁག་འདི་བཏང་འོང་ཟེར་ཞུ་ནི་སྦེ། འདྲ་མཉམ་དང་དྲང་བདེན་ཟེརཝ་ད་ལུ་ནཱ་བུ་གིས་འབྲུག་ཕུན་སུམ་ཚོགས་པ་ཧོངས་ལས་འདྲཝ་འབད་བ་ཅིན་ཏེ་ནཱ་བུ་གི་དམིགས་གཏད་འདི་ལོ་ག་དེ་ཅིག་གི་ནང་ལུ་འགྲུབ་ཚུགས་ནི་བཟུམ་སྦེ་མཇལཝ་མས། ཏེ་ཨ་ནི་ཅིག་གསུང་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ཀུན་གྱིས་ཏེ་མཁྱེན་ཤེས་ནང་ལས་ཏེ་བསམ་པ་ཡང་རྫོགས་ནི་མས་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ཀྱི་ལྟ་བ་འདྲ་མཉམ་དྲང་བདེན་འདི་ད་སྤྱིར་བཏང་འདི་ང་བཅས་ཀྱི་ལུང་ཕྱོགས་དང་ལུང་ཕྱོགས་འདྲ་མཉམ། དེ་ལས་རྫོང་ཁག་དང་རྫོང་ཁག་འདྲ་མཉམ། གཡུས་སྒོ་དང་གཡུས་སྒོ་འདྲ་མཉམ། དེ་ལས་ཕམ་དང་བུ་གཞི་གི་བར་ན་འདྲ་མཉམ། ཁྲིམས་ཀྱི་འདྲ་མཉམ། ལཱ་གཡོག་གི་འདྲ་མཉམ། ཨ་ནི་འབདཝ་ད་ལུ་ཏེ་བསྐལ་པ་མ་སྟོངས་བར་དུ་འདྲ་མཉམ་འདི་སྒྲུབ་ནི་ཟེརཝ་ད་ལུ་ང་བཅས་ཀྱིས་ཕྱག་ལཱ་མཛད་ཞིནམ་ལས་འདི་མ་འོངས་པ་ཡང་ང་བཅས་བསྐལ་པ་མ་སྟོངས་དུ་འདྲ་མཉམ་ཐོག་ཁར་ར་གནས་དགོ་ཞུ་ནི་ལགས། ད་འདྲ་མཉམ་དང་དྲང་བདེན་མེད་པ་ཅིན་ད་ང་བཅས་ར་གི་ཆགས་སྡང་ཕྱོགས་རིས་གུ་ཡར་སོང་པ་ཅིན་ང་བཅས་ཀྱི་ལཱ་འདི་གྲུབ་འབྲས་ཅན་ཅིག་སྦེ་ཐོན་མི་ཚུགས་ལགས། ཏེ་ལྟ་བ་འདི་མ་འགྲུབ་ཟེར་མེད། ཧེ་མ་ང་བཅས་འབྲུག་ཕུན་སུམ་ཚོགས་པ་གིས་གནམ་ལོ་2008ལས་13་ཚུན་ཚོད་གཞུང་སྐྱོངམ་ད་ལས་འདྲ་མཉམ་དྲང་བདེན་གྱི་ཐོག་ཁ་ལས་སྦེ་ལུང་ཕྱོགས་ཆ་མཉམ་ཡང་སྤྱི་འོག་ཆ་མཉམ་ཡང་རྒེད་འོག་ཆ་མཉམ་ཡང་ལམ་འདི་ཚུ་ཅོག་ར་འཐདཔ་སྦེ་སེལ་ཚར་ཡི་པ་ལགས། དེ་ལས་ང་བཅས་ཀྱི་གློག་མེ་གི་བི་ཇུལ་འདི་ཚུ་ཡང་ག་ར་ལུ་བཀྲམ་སྦེ་ཚར་ཡི། འདི་དང་གཅིག་ཁར་ལུ་བརྒྱུད་འཕྲིན་ཡང་ག་ར་ལུ་བཀྲམ་སྦེ་འབད་ཚརཝ་ད་ལུ་འདྲ་མཉམ་དྲང་བདེན་གྱི་ལྟ་བ་འདི་འགྲུབ་མ་ཚུགས་ཟེར་ཅིག་རྩ་དང་སྤུ་ལས་ར་མིན་འདུག་ཞུ་ནི། དེ་འབདཝ་ད་ལུ་ཕྱག་ལཱ་མཛདཔ་ད་འདྲ་མཉམ་དྲང་བདེན་གྱི་ཐོག་ཁ་ལས་སྦེ་གཡོ་སྒྱུ་མེད་ངན་ལྷད་མེད་ཆགས་སྡང་ཕྱོགས་རིས་མེད་པར་མཛད་ནི་འདི་ཁག་ཆེ། ང་བཅས་ཁྱིམ་ཚང་དང་ད་ག་ཅི་ལོ་ང་གིས་འདི་ངེ་གི་རྒྱབ་སྐྱོར་པ་ཨིན་ཕི་ངེ་གི་རྒྱབ་མེན་ཟེརཝ་ད་ལ་ལུ་ཅིག་ཆགས་སྡང་ཕྱོགས་རིས་ཕྱེཝ་མས་པ་ལགས། ཨ་ནི་མེདཔ་སྦེ་འབད་བ་ཅིན་འདྲ་མཉམ་དྲང་བདེན་གྱི་ཐོག་ཁ་ལས་འབད་བ་ཅིན་མི་སེར་ལུ་ད་ཅི་ང་གིས་ནཱ་བུ་གི་ལྟ་བ་ཞུ་དོ་བཟུམ་སྦེ་སེམས་ཀྱི་བདེ་བ་དང་ལུས་ཀྱི་སྐྱིད་པ་འདི་ཨ་ནཱ་ལས་འབྱུང་ཚུགས་པ་ལགས། འདྲ་མཉམ་དྲང་བདེན་ཡོད་པ་ཅིན། འདྲ་མཉམ་དྲང་བདེན་མེད་པ་ཅིན་དེ་ལས་འདི་ཚུ་སྒྲུབ་མི་ཚུགས་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ག་ཅི་འདྲ་མཉམ་དྲང་བདེན་སྒྲུབ་ནི་ལུ་དཀའ་ངལ་ག་ནི་ཡང་མེད། སྒྲུབ་ཚུགས་ཞུ་ནི། ད་ལྟ་སྒྲུབ་པའི་བསྒང་ར་ཡོད་ཞུ་ནི་ལགས། མི་སེར་དམངས་གཙོ་ཚོགས་པའི་ཁ་ཐུག་ལས། ལགས་སོ་ལགས། བཀའ་དྲིན་ཆེ། ད་མ་པ་མཉམ་རུབ་ཚོགས་པ་དེ་ལས་རྟེན་འབྲེལ་ཚོགས་པ་འབྲུག་ཕུན་སུམ་ཚོགས་པ་ད་གསུམ་ཆ་ར་ང་བཅས་ཀྱིས་ལེགས་ཤོམ་སྦེ་ར་ཉན། ཏེ་མ་པ་ཁས་བླངས་གསལ་བསྒྲགས་ཚུ་འདི་ཧ་ལམ་འདྲ་སུ་ཅིག་སྦེ་ར་མཇལཝ་མས་ལགས། ཆ་མཉམ་ལགས། ད་མ་པ་མཐུན་སྒྲིལ་གྱི་ཁ་ཐུག་ལས་ད་ང་དང་ཅོག་ར་འཐདཔ་འོང་། ཏེ་འདི་ཚུ་ང་བཅས་ར་ཏེ་ཅིག་ལས་བལྟ་བ་ཅིན་ཞལ་འཆམ་ཨ་ནི་འབྱུང་མི་འདི་ཏེ་འབྲུག་རྒྱལ་ཁབ་ཅིག་ནང་ལུ་ཏེ་ང་བཅས་ར་གིས་ལེགས་ཤོམ་ཧ་གོ་བའི་གི་རྟགས་མཚན་ཨིན་མས་ཟེར་ཞུ་ནི་ཨིན་ལགས། ད་ང་གིས་ནཱ་དྲི་བ་དྲག་ཤོས་ཆོས་ཀྱི་རྒྱལ་མཚན་ལུ་དྲི་བ་ཕུལ་དགོ་མི་འདི་ཁས་བླངས་གསལ་བསྒྲགས་ལུ་མེན་པར་ད་ཁོ་ར་2018ལས་23གྱི་བར་ན་ལུ་ཏེ་སྨན་པའི་བཙན་མཁར་གྱི་ཏེ་ཚོགས་འདུ་ཆེན་མོ་གི་ནང་ལུ་ཏེ་ངོ་ཚབ་སྦེ་ཞུ་ཞུཝ་ཨིན་ལགས། དེ་འབདཝ་ད་ལྡོག་ཕྱོགས་ཀྱི་ཁ་ཐུག་ལས་སྦེ་ཡར་སོ་ཡི་པ་ལགས། ད་ཨ་ནི་སྦེ་འབདཝ་ད་དྲག་ཤོས་ལུ་ང་གིས་ཞུ་བ་ཕུལ་ནི་འདི་ཏེ་ད་ལྡོག་ཕྱོགས་ཀྱི་འཐུས་མི་ཅིག་སྦེ་ཏེ་གཞུང་སོ་སོ་སྦེ་འབདཝ་ད་ཁྱོད་ར་ལུ་ཁས་བླངས་གསལ་བསྒྲགས་ཚུ་དང་ཁྱོད་རའི་འདེམས་ཁོངས་ནང་ལུ་ཏེ་ལཱ་ཚུ་ཕྱག་ལཱ་ཚུ་གནང་འབདཝ་ད་ཏེ་རྒྱབ་སྐྱོར་ཚུ་ག་དེ་སྦེ་ཐོབ་ཅི་ག་ད་འདི་གི་གསུང་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་ང་ར་གི་ཁས་བླངས་གསལ་བསྒྲགས་སྒྲུབ་ནི་ཟེར་རུང་ར་ད་གཞུང་དང་གཅིག་ཁར་ལུ་མཐུན་ལམ་ཅིག་ཡོད། དེ་ལས་ལཱ་འབདཝ་ད་ཡང་ང་བཅས་ཀྱི་གཅིག་སྒྲིལ་དང་གཅིག་མཐུན་ཐོག་ཁ་ལས་སྦེ་ འཆམ་ཏོག་ཏོ་འབད་བའི་སྒང་ལས་ང་བཅས་ཀྱི་གཞུང་གི་ཕྱག་ལཱ་འབདཝ་ད་ལུ་རོགས་ད་དྲང་བདེན་ཞུ་དགོ། མཉམ་རུབ་ཚོགས་པའི་ཁ་ཐུག་ལས་ཆགས་སྡང་ཕྱོགས་རིས་མིན་འདུག་ཞུ་ནི་ལགས། ད་ང་བཅས་ཀྱི་ནང་ལུ་རྒེད་འོག་རེ་རེ་ནང་ན་ལུ་ཇི་ཨེསི་བི་བཏངམ་ད་ལུ་ཡར་ལུ་སྐུར་སྟོད་ལུ་གངས་ལྗོངས་སྨན་སྦྱིན་གྱི་ནང་ལུ་རྒེད་འོག་རེ་རེ་བཏངམ་ད་ང་བཅས་མར་ལུ་སྤྱི་འོག་རྒེད་འོག་རེ་ནང་སྤྱི་འོག་རེ་རེ་ག་ར་ལུ་བཏང་ཚར་ཡི་ལགས། ཅོག་ར་འཐདཔ་སྦེ། ནི་ནང་ན་ཉིད་ལས་ཡང་ད་ང་བཅས་མར་ཧེ་མ་འཆར་གཞི་ནང་ཡང་མེད་ལགས། ཁས་བླངས་ཟེར་ད་ཡང་མེད། ཨིན་དེ་འབད་ས་ཅིག་རུང་ར་ད་ལམ་གྱི་དཀའ་ངལ་འདི་སྦོམ་ར་ཐོནམ་ལས་བརྟེན་ཏེ་གིས་སྦེ་ང་བཅས་མར་ཁྲི་ནང་སྤང་ལས་སྦེ་ཡར་གུ་རུ་ལྷ་ཁང་ཚུན་ཚོད་ལུ་འདི་སྒང་ལམ་ག་ར་གིས་མཁྱེན། གནམ་མེད་ས་མེད་སྐྱོ་དྲགས་ཨིན་ལགས། འདི་སྒང་ང་ར་གིས་མར་གླིང་མ་ཐང་ལུ་ཡང་དུས་སྟོན་འབད་སྦེ་འཆར་གཞི་ནང་ལས་བཙུགས་ཡི། བཙུགསཔ་ད་ལུ་ཏེ་མ་དངུལ་འདི་ཁོང་གིས་མ་ལང་མས་ཟེར་ཐོབ་མ་ཚུགས། ཨིན་དེ་འབད་ས་ཅིག་རུང་ར་ང་གཞུང་སྐྱོང་བློན་ཆེན་ལུ་བཅར་ཞིནམ་ལས་ཏེ་ཨིན་པས། ཏེ་དཀའ་ངལ་འདུག་ཟེར་མནོ་ཞིནམ་ལས་རོགས་ང་བཅས་ཀྱི་ལམ་འདི་ཡང་ད་ཨིན་ངེས་ཐིང་ངེས་སྦེ་ལགས། མར་ཁྲི་ནང་སྤང་ལས་ཀི་ལོ་མི་ཊར་15འདི་ང་བཅས་ཀྱིས་རྩིས་ནང་བཏང་ཚར་ཡི་ལགས། ད་ཨ་ནི་བཟུམ་སྦེ་གི་ང་བཅས་ཀྱི་ཏེ་སློབ་གྲྭ་ཁག་ནང་ན་ལས་ཕར་ཡང་ཏེ་ལྟོ་ཐོབ་འདི་རོགས་མར་ཁོང་གིས་གངས་ལྗོངས་སྨན་སྦྱིན་ལུ་གཞུང་གི་འདེམས་ཁོངས་ནང་ན་ལུ་ཐོབ་སྦེ་མ་ཅོག་ར་འཐདཔ་སྦེ་ད་ལྟོ་ནཱ་ཁོ་ར་མཉམ་རུབ་ཚོགས་པའི་ཁ་ཐུག་ལས་ཐོན་ཏེ་ཞུ་ནི་ལགས། ད་ཝའི་ཕའི་དང་ང་བཅས་ཀྱི་ཨ་ནི་བྲོཌ་བེནཌ་གི་ཨིན་ཊར་ནེཊ་འདི་ཚུ་ང་བཅས་མར་སློབ་གྲྭ་ཟངས་དཀར་སློབ་གྲྭ་འདི་ཚུ་ནང་ན་ལུ་སྟག་མ་ཆུ་ནང་ན་ལུ་དེ་ལས་ང་བཅས་ཕར་སློབ་གྲྭ་མང་པོ་ག་ར་ཅོག་ར་འཐདཔ་སྦེ་ཐོབ་སྟེ་ཡོད་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་མ་གཞི་ཨིན་དེ་ཏེ་ང་ར་ལྡོག་ཕྱོགས་ཚོགས་པ་ཨིན། ཨིན་དེ་འབད་ས་ཅིག་རུང་ར་ཁོ་ང་བཅས་ཀྱི་ད་གཞུང་སྐྱོང་ཚོགས་པ་དང་ལྡོག་ཕྱོགས་ཚོགས་པ་གི་བར་ན་ལུ་བལྟ་བ་ཅིན་དབྱེ་བ་ག་ནི་ཡང་མེད་ལགས། འདྲ་མཉམ་འདྲ་མཉམ་འགྱོ་སྟེ་ཡོད་ཡོད་ཞུ་ནི་ལགས། ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་ཕྱག་ལེགས་ཤོམ་སྦེ་ར་ཞུ་ཚུགས་ཡི། མི་སེར་འདི་ཚུ་གིས་ག་ར་གིས་མཁྱེན་ལགས། ད་ང་གིས་ཁས་བླངས་གསལ་བསྒྲགས་ནང་ན་ལུ་ཕར་ཝ་མུ་རུ་དང་ཨུམ་གླིང་མཐུད་ནི་གི་ཁས་བླངས་གསལ་བསྒྲགས་ཕུལ་ཏེ་མཐུད་དེ་ཡི་ལགས། དེ་ལས་དོམ་མཁར་དང་བཙན་མཁར་མཚོ་ཆེན་གྱི་བར་ན་མཐུད་ནི་གི་སྦེ་འདི་ད་མཐུད་པའི་སྒང་ཡོད། ཕྱག་ལཱ་མཛད་པའི་སྒང་ཡོད། ཨ་ནི་འབདཝ་ད་ང་བཅས་ཀྱིས་ཕྱག་ལཱ་མ་མཛད་མེད་ཞུ་ནི། ཡ་ཨའུ་ཚོ་གི་བར་ན་གི་བའི་པཱསི་གི་ནེ་ཤ་ནཱལ་ཧའི་ཝེ་གི་པྲོ་ཇེཀཊ་གི་སྐོར་ལས་ཨ་ཙི་ཅིག་ཞུ་དགོ་པས་ལགས། ད་ནི་མ་པ་ང་བཅས་ར་ཤར་ཕྱོགས་རྫོང་ཁག་གི་དོན་ལུ་འདི་ནཱ་ཀུ་རེ་རྡོ་ཤུལ་རྐྱངམ་ཅིག་མེན་ལགས། ཤར་ཕྱོགས་རྫོང་ཁག་གི་དོན་ལུ་འདི་ད་ནི་ཧ་ལམ་དཔག་ཚད་གུ་བཀལ་བ་ཅིན་ཀི་ལོ་མི་ཊར་30 40གི་ཐུང་པ་ལགས། ཕར་ཨ་ཕི་འདི་བཟོ་ཚུགས་པ་ཅིན་ཏེ་ཨ་ནི་འདི་གནམ་མེད་ས་མེད་ཁག་ཆེ་བས། ད་གཙོ་རིམ་ཅན་ཅིག་ཨིན་པས་ཟེར་མནོ་སྟེ་གིས་སྦེ་ཏེ་མཉམ་རུབ་ཚོགས་པ་གིས་ད་རེས་ཧ་ལམ་ཏེ་འགོ་བཙུགས་བཙུགསཔ་བཟུམ་ཅིག་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ད་རུང་ནཱ་གི་ཁས་བླངས་གསལ་བསྒྲགས་ནང་ལུ་ཏེ་ག་ཅི་ཐུགས་མ་བདེ་བ་བཙུགས་ཡི་ག་ཟེར་ཅིག་ཞུ་དགོ་པས་ཟེར་ལགས། ལགས་བཀའ་དྲིན་ཆེ་ལགས། ད་ལྟོ་ཁས་བླངས་གསལ་བསྒྲགས་ནང་བཙུགས་དགོ་མི་འདི་ལཱ་བཙུགས་དོ་ཟེརཝ་ད་ལུ་ང་ར་ཕར་ལས་མ་གཞི་འདི་ཚོགས་ཁང་ནང་ལས་ང་ར་གིས་ཞུ་ཡི་ལགས། གོ་སྐབས་མི་སེར་གྱིས་གནང་ཞིནམ་ལས་ཞུཝ་ད་ལུ་ཏེ་མ་དངུལ་ལས་བཏང་ཡི་བཙུགས་ནི་ཁས་བླངས་གསལ་བསྒྲགས་ལས་ཕར་ལས་བཏོན་བཏང་ད་ཟེར་མི་འདི་བློན་པོ་གིས་ཕར་ཚོགས་ཁང་ནང་ཞུ་ཡི། ཨིན་ནི་སྦེ་ཟེར་ད་ལཱ་འགོ་མ་བཙུགས་པས་ལགས། ད་ང་བཅས་ཀྱིས་ཁས་བླངས་གསལ་བསྒྲགས་ནང་མ་བཙུགས་པ་ཅིན་ད་རུང་ཤུལ་ལས་ང་བཅས་ཤིང་མཁར་གོར་ཁ་བཟུམ་སྦེ་མི་འགྱོ་ག་ཟེར་ལགས། ཨ་ནི་སྦེ་ཚ་གྱང་གིས་སྦེ་ང་བཅས་བཙུགས་ཡི། མི་སེར་འདི་ཚུ་ལས་དཀའ་ངལ་ང་རང་གིས་ལེགས་ཤོམ་སྦེ་ར་ཤེས་ཡི་ཞུ་ནི་ལགས། བཀའ་དྲིན་ཆེ་ལགས། ལགས་ལགས་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཐུགས་ཁར་བསྣམས་ཏེ་སྦེ་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་གེ། ད་ད་ཅི་ནཱ་གི་ཁས་བླངས་གསལ་བསྒྲགས་འདི་ཚུ་ནང་གསུངས་ཏེ་ད་ང་ར་གིས་དྲི་བ་ཞུ་མི་འདི་ཨིན་ལགས། ད་ནཱ་ལས་ད་ལྟོ་གི་འདི་ནང་ལུ་མེན་ལགས། ལགས། ད་ད་ཅི་ནཱ་གིས་གསུང་དོ་བཟུམ་འབད་བ་ཅིན་བཟའ་འཐུང་རང་མགོ་རང་འདྲོངས་འདི་ཏེ་ནཱ་བུའི་ཁ་ཐུག་ལས་དམིགས་གཏད་སྦོམ་ཅིག་སྦེ་ར་བསྐྱེད་དོ་ཟེར། ཨ་ནི་འབདཝ་ད་ད་ཁམ་ཅིག་ལུ་ང་བཅས་འབྲུག་པའི་མི་སེར་ཚུ་ལུ་ད་ཆུམ་ལས་བརྟེན་པའི་གི་ད་བཟའ་འཐུང་རང་མགོ་རང་འདྲོངས་ནང་ལུ་དཀའ་ངལ་ཡོད་པའི་གི་ལོ་རྒྱུས་གནས་ཚུལ་ཐོན་ཐོན་ས་ཨིན། དེ་ནང་དོན་ཉིད་ལས་ཏེ་ང་བཅས་ར་ཤ་འདི་མ་པ་ལས་ར་ཏེ་ང་བཅས་ར་ནཱ་ལས་ཐོན་ཤུགས་མེད་པའི་གི་ཟད་འགྲོ་སྦོམ་སྦེ་གནས་པའི་གི་འདི་བཟའ་འཐུང་རང་མགོ་རང་འདྲོངས་ལུ་གནོད་པ་སྦོམ་ཤོས་ཅིག་མ་དངུལ་སྦོམ་ཤོས་དང་ཏེ་འདི་ཚུ་ཅིག་ག་དེ་སྦེ་ཏེ་ནཱ་གི་ཁས་བླངས་ནང་ལུ་ཚུད་དེ་ཡོད་ག། དེ་ཚུ་ལོག་ཤུལ་ལས་ང་བཅས་ར་ནཱ་ལུ་ཕྱི་གླིང་པའི་ཁ་ནང་འབད་བ་ཅིན་སི་ལོ་ཊར་ཧའུསི་སླབ་མས་ལགས། ཨ་ནི་བཟུམ་འདི་ཚུ་གཞི་བཙུགས་འབད་ནི་གི་ད་ཨ་ནི་ཚུ་ག་དེ་སྦེ་ཡོད་ག། ཏེ་རང་མགོ་རང་འདྲོངས་བཟོ་བ་ཅིན་འདི་ཚུ་ལས་ཐུགས་ཞིབ་གནང་དགོ་པས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ཀྱི་བཟའ་འཐུང་རང་མགོ་རང་འདྲོངས་འདི་ཤེས་ནི་ང་བཅས་གཞུང་དང་པ་གཉིས་པ་ཐོབ་པ་ཅིན་ད་གནམ་ལོ་2021ལུ་གྲུབ་ཚར་ཡི་ལགས། ཨིན་དེ་འབད་ས་ཅིག་རུང་ར་རོགས་མི་སེར་གྱི་གདམ་ཁ་འབད་ཞིནམ་ལས་ཏེ་ལོ་ལྔ་ལྔ་བར་ན་གཞུང་སོར་འགྱོ་ཞིནམ་ལས་བརྟེན་ང་བཅས་རང་མགོ་རང་འདྲོངས་ད་ལྟོ་གྲུབ་མ་ཚུགས་ཞུ་ནི་ལགས། ད་ཆུམ་གྱི་དོན་ཆེད་ར་ང་བཅས་ཀྱིས་རང་མགོ་རང་འདྲོངས་གྲུབ་ཐབས་ལུ་ང་བཅས་ཀྱིས་ཧེ་མ་ཁྲལ་གྱི་འགྱུར་བ་འབདཝ་ད་ལུ་ང་བཅས་ཀྱི་ཆུ་ཞིང་འདི་ཚུ་ནང་ན་ལུ་ཁྲལ་བརྒྱ་ཆ་90ལས་ལྷག་མི་ཕོག་པས་ལགས། ཨ་ནི་འདི་སེམས་ཤུགས་བསྐྱེད་བཅུག་ནིའི་དོན་དག་ལས་སྦེ། ད་སྐམ་ཤིང་འབད་བ་ཅིན་ཏེ་ང་བཅས་ཀྱིས་བརྒྱ་ཆ་50དེ་ཁྲལ་ཕོག་ལགས། ཨ་ནི་འབདཝ་ད་ལུ་གཅིག་འདི་ཨ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཨིན་ཅི་མིན་ཅི་རང་མགོ་རང་འདྲོངས་ཟེརཝ་ད་ཤ་དང་ཉ་ལུ་སྒྲུབ་དགོཔ་མིན་འདུག་པ་ལགས། ནང་པ་སངས་རྒྱས་པའི་ཆོས་ལྡན་གྱི་རྒྱལ་ཁབ་འདི་ནང་ན་ལུ་དེ་རེས་ནངས་པ་ང་བཅས་ར་ཆོས་ལུ་དད་པ་ཡོད། སེམས་ཅན་ལུ་སྙིང་རྗེ་ཡོད་མི་གི་མི་སེར་ཙང་ཙང་འབད་ཞིནམ་ལས་ཨིན་ཅི་མིན་ཅི་ཤ་དང་ཉ་བཟའ་དགོཔ་ཟེར་མེད། ད་མང་ཤོས་ར་དེ་རེས་ནངས་པ་ཆོས་དད་ཁག་ལེ་ཤ་གིས་ད་ང་བཅས་ན་གཞོན་འདི་ཚུ་དེ་རེས་ནངས་པ་སློབ་གྲྭ་ནང་འབད་བ་ཅིན་མང་ཤོས་ར་ཤ་དང་ཉ་ཡང་མ་དགའ་མི་ལེ་ཤ་ཡོད་ལགས། མ་བཟའ་མི་ལེ་ཤ་ཡོད། ཨ་ནི་འབདཝ་ལུ་བརྟེན་ཞིནམ་ལས་ང་བཅས་ཀྱིས་ཤ་དང་ཉ་ལུ་གཙོ་བཏོན་ནི་མེན། བཟའ་འཐུང་རང་མགོ་རང་འདྲོངས་འདི་སྤྱིར་བཏང་འབྲུ་སྣ་དགུ་དང་ཏེ་ང་བཅས་ར་གི་སྒོ་ནོར་སེམས་ཅན་གྱི་ཐོན་ཁུངས་འདི་ཚུ་ཡར་རྒྱས་བཏང་ནི་གི་ཏེ་འདི་དམིགས་གཏད་ཨིན་ཞུ་ནི་ལགས། བཀའ་དྲིན་ཆེ་ལགས། ལགས་ལགས་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་གེ། ད་ང་རའི་ཁ་ཐུག་ལས་དྲི་བ་ཡང་ཞུ་ཚར་ཡི། ད་ནཱ་ལས་ཕར་གོ་སྐབས་བཞི་པ་འདི་ཏེ་འབྲུག་མཐུན་སྒྲིལ་ཚོགས་པ་ལུ་ཨིན་པས་ཞུ་ནི། ད་འབྲུག་མཐུན་སྒྲིལ་ཚོགས་པ་གི་འདེམས་ངོ་གི་ཁ་ཐུག་ལས་ཏེ་སྐར་མ་བཞི་གི་ཏེ་རང་གི་ཚོགས་པའི་གི་ལྟ་བ་དང་གཞི་རྩ་གུ་ལུ་ཏེ་གསལ་བཤད་འདི་འགོ་བཙུགས་གནང་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ད་རིས་ནཱ་ལུ་བྱོན་གནང་མི་སྐུ་མགྲོན་ཡོངས་དང་དེ་ལས་ཐག་རིང་རྒྱང་ལུ་བཞུགས་ཏེ་གི་སྦེ་རྒྱང་མཐོང་གཟིགས་བཞུགས་མི་འབྲུག་མི་བསོད་ནམས་ཅན་ཡོངས་ལུ་ག་ར་ལུ་གཟིགས་པ་བདེ་ལེགས་ཟེར་ཞུ་གེ་ལགས། ད་རིས་ང་བཅས་བཙག་འཐུ་གི་སྒྲིག་གཞི་དང་འཁྲིལཝ་ད་ང་བཅས་ཁས་བླངས་གསལ་བསྒྲགས་འདི་ཕུལ་དགོཔ་ཨིན་མས་པ་ལགས། ད་ང་བཅས་ཀྱི་ངོ་སྤྲོད་གུ་བཞག་སྟེ་མེན་པར་ཏེ་ང་གིས་ང་བཅས་ཀྱི་འབྲུག་མཐུན་སྒྲིལ་ཚོགས་པའི་གི་ཁས་བླངས་འདི་ག་ཅི་ཡོད་ག་མ་ཞུ་ཨིན་སྙམ་མ་ཏེ། ད་ཅི་ང་བཅས་ཀྱི་ངོ་སྤྲོད་འབདཝ་ད་ལུ་ཏེ་ང་བཅས་གསལ་བཤད་པ་གིས་ཞུཝ་མེན་པ་ལགས། ང་འདི་ཨ་ནི་ཁ་སྐད་དང་རྩོམ་རིག་ནང་ལས་མཐར་འཁྱོལ་འཁྱོལཝ་མེན་པར་སྔོན་མ་སྐད་ཡིག་དང་རྩོམ་རིག་ནང་ལས་མཐར་འཁྱོལ་འཁྱོལཝ་ཨིན་ཟེར་ཞུ་དོ་ལགས། ཏེ་ད་ནཱ་ལས་མར་ཞུ་དོ་ཅིག་འབད་བ་ཅིན་ལགས། ང་བཅས་འབྲུག་མཐུན་སྒྲིལ་ཚོགས་པ་གིས་ད་སྲིད་འཛིན་ལས་དབུ་བཙུགས་ཏེ་གི་སྦེ་འདེམས་ངོ་ཆ་མཉམ་རང་ཏེ་ཉམས་མྱོང་དང་ཁྱད་ཆོས་ཡོན་ཏན་རིག་པ་མ་འདྲཝ་ཡོདཔ་ལས་བརྟེན་ཏེ་གི་སྦེ་ང་བཅས་འབྲུག་མཐུན་སྒྲིལ་ཚོགས་པ་གི་ཁས་བླངས་གསལ་བསྒྲགས་འདི་ཡང་ད་རིས་ནཱ་བུ་ཡོངས་ལུ་ང་བཅས་ཀྱིས་སན་ནོ་མིགསི་ཟེར་མི་འདི་གསརཔ་ཅིག་སྦེ་ནཱ་ལུ་ཕུལ་དོ་ཟེར་ཞུ་དོ་ལགས། སན་ནོ་མིགསི་ཟེར་མི་འདི་ཡང་ཉི་ཟེར་གྱི་དཔལ་འབྱོར་ཟེར་མི་གུ་གཞི་བཞག་སྟེ་སྦེ་ནཱ་དམངས་ལུ་ཕུལ་དོ་ཟེར་ཞུ་དོ་ལགས། སན་ནོ་མིགསི་ཟེར་མི་འདི་ཨིང་སྐད་ནང་ལས་བསྒྱུར་ཏེ་གི་སྦེ་ང་བཅས་སན་ཟེར་མི་འདི་ཉི་ཟེར་ང་བཅས་ངོ་རྟགས་གུ་གཞི་བཞག་ཞིནམ་ལས་ཏེ་དེ་ལས་བརྟེན་ཏེ་གི་སྦེ་བྱུང་བྱུངམ་ཨིན་ཟེར་ཞུ་དོ་ལགས། མ་པ་ག་ར་གིས་མ་མཁྱེནམ་ཅིག་དང་མ་གཟིགསཔ་ཅིག་མེད་ལགས། ང་བཅས་ར་གི་འབྲུག་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་འདི་ག་དེམ་ཅིག་གུ་ལྷོདཔ་ཨིན་ན། ཏེ་དཔལ་འབྱོར་གྱི་གནས་སྟངས་འདི་ཉམས་འགྱོ་བ་ལས་བརྟེན་ཏེ་ང་བཅས་འབྲུག་མཐུན་སྒྲིལ་ཚོགས་པའི་གི་ཁ་ཐུག་ལས་དཔལ་འབྱོར་སྒྲིང་སྒྲིང་བཟོ་ཐབས་ཀྱི་དོན་ལས་ཐབས་ཤེས་འདི་ཡང་དཔལ་འབྱོར་གྱི་འབྱུང་བ་བཞི། དཔལ་འབྱོར་གྱི་འབྱུང་བ་བཞི་ཟེར་ཏེ་ང་བཅས་འབྱུང་བ་བཞི་འདི་ནཱ་བུ་འདི་ཚུ་གིས་མ་མཁྱེནམ་དང་མ་གཟིགསཔ་ག་ཡང་མེད་ལགས། ཏེ་འབྱུང་བ་བཞི་ས་ཆུ་མེ་རླུང་ལགས། ཏེ་ང་བཅས་ཀྱིས་ཏེ་དཔལ་འབྱོར་གྱི་འབྱུང་བ་བཞི་ཟེར་བཞི་འདི་ལུ་བཞག་སྟེ་ཡོད་ཟེར་ཞུ་དོ་ལགས། ད་དཔལ་འབྱོར་གྱི་འབྱུང་བ་བཞི་འདི་ཡང་ཏེ་འབྱུང་བ་ས་ཆུ་མེ་རླུང་ཟེར་ས་ལས་བརྟེན་སོ་ན་འབྱུང་བ་བཞི་ཡང་ས་ལས་བརྟེན་སོ་ནམ་གྱི་སོ་ནམ་གོང་འཕེལ་བཏང་ནི་དང་ཆུ་ལས་བརྟེན་གློག་མེ་ཡར་དྲག་བཏང་ནི། དེ་ལས་འདི་དང་འདྲཝ་སྦེ་མེ་ལས་བརྟེན་བཟོ་རིག་འཕྲུལ་ཁང་འདི་ཚུ་ཡར་རྒྱས་བཏང་ནི་དང་རླུང་ལས་བརྟེན་ང་བཅས་ལྟ་བཤལ་ཡར་རྒྱས་བཏང་ནི་ལུ་བརྩོན་ནི་ཨིན་ཟེར་ཞུ་དོ་ལགས། དེ་ལས་ད་འདི་ཚུ་སྒྲུབ་ཐབས་ཀྱི་དོན་ལས་ང་བཅས་ཀྱིས་ད་འདི་དང་ཆ་འདྲཝ་སྦེ་ང་བཅས་ར་གི་ཨ་ནི་དཔལ་འབྱོར་དབང་པོ་ལྔ་འདི་དགོ་པས་པ་ལགས། ད་དཔལ་འབྱོར་དབང་པོ་ལྔ་ནང་ཞུ་དོ་ཅིག་འབད་བ་ཅིན་ང་བཅས་ཀྱི་གཞུང་སྐྱོང་ལེགས་ལྡན་ལགས། དབྱེ་བ་མེད་པར་འདྲ་མཉམ་དང་དྲང་བདེན་བཞག་ནི་གི་དོན་ལས་སྲིད་བྱུས་བཟོ་ནི་ཨིན་ཟེར་ཞུ་དོ་ལགས། དེ་ལས་གཉིས་པ་མི་སྡེ་ཞབས་ཏོག། ཤེས་རིག་དང་གསོ་བའི་ཞབས་ཏོག་ཕུལ་ནི་གི་དོན་ལས་བརྩོན་ཤུགས་བསྐྱེད་དོ་ཟེར་ཞུ་དོ་ལགས། དེ་ལས་གསུམ་པ་ལམ་ལུགས་སྲོལ། ལམ་ལུགས་སྲོལ་འདི་རང་གིས་མ་ཤེསཔ་དང་མ་མཁྱེནམ་ག་ཡང་མེད་ལགས། རང་གི་རྒྱལ་ཁབ་ཡར་རྒྱས་བཏང་ནི་གི་དོན་ལུ་རྒྱབ་སྐྱོར་ཕུལ་ནི་ཨིན་ཟེར་ཞུ་དོ་ལགས། དེ་ཡང་ག་དེ་སྨོ་ཟེར་བ་ཅིན་ང་གིས་ལྟ་མ་མཇུག་ལུ་པར་ཅིག་ཕུལ་གེ་ལགས། ང་བཅས་ཀྱི་གློག་བརྙན་ཁང་འདི་ད་ལྟོ་ང་བཅས་གློག་བརྙན་བལྟཝ་འདྲཝ་ཅིག་བལྟ་དགོ་པ་ཅིན་ཏེ་ང་བཅས་ཀྱི་ཨི་གུ་རང་རང་སོ་སོའི་ས་གོ་ནང་གློག་བརྙན་ཁང་མེདཔ་ལས་བལྟ་མི་ཚུགས་པས་པ་ལགས། ཏེ་དཔེ་ཅིག་ཞུ་བ་ཅིན་ལགས། ང་བཅས་ཀྱི་ཡ་གཡག་གི་དང་ཀི་ལཱསི་རུམ་སླབ་མི་འདི་ཡ་ལུ་ན་ནང་ལུ་བཟོ་བཟོཝ་ཨིན་མས་ལགས། ཨ་ནི་མུ་བི་འདི་ད་ལྟོ་གློག་བརྙན་འདི་ད་ཧོ་ལི་ཝུཌ་ནང་ལྷོད་དེ་འདུག་ལགས། དེ་འབདཝ་ད་ལུ་ལུ་ན་ནང་ལུ་འདི་མ་ལྷོད་པས་ཟེར་ཞུ་དོ་ལགས། འདི་ཚུ་ལུ་ང་བཅས་ཀྱིས་རྒྱབ་སྐྱོར་ཕུལ་ནི་གི་ཁས་བླངས་ཕུལ་དོ་ཟེར་ཞུ་དོ། ཏེ་ད་ལྟོ་དུས་ཚོད་ཀྱི་རྒཔོ་མ་ཚོར་བ་ལས་བརྟེན་ཏེ་གིས་སྦེ་ད་ལྟ་མ་འཕྲོ་མཐུད་དེ་ར་ཁས་བླངས་གསལ་བསྒྲགས་ལེ་ཤ་ཡོད་མི་འདི་ཕུལ་གེ་ཟེར་ཞུ་དོ་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། འདེམས་ངོ་གི་ཁ་ཐུག་ལས་དུས་ཚོད་ཁར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་མར་ད་འདེམས་ངོ་གིས་ནཱ་ལས་གསལ་བཤད་ཕུལ་ཚར་མི་འདི་གུ་ལུ་ཏེ་འདེམས་ངོ་ཆ་རོགས་གཞན་ཚུ་གི་ཁ་ཐུག་ལས་དྲི་བ་ཡོད་པ་ཅིན་སྐར་མ་དྲུག་གི་ཏེ་གོ་སྐབས་ཡོད་ཟེར་ཞུ་ནི་ལགས། ལགས། ད་ཁྱོད་ར་མ་པ་ན་གཞོན་ཅིག་འབད་སྦེ་ཨ་ནི་བཟུམ་ནང་ལུ་བཅའ་མར་གཏོགས་འབདཝ་ད་ལུ་ཏེ་ང་བཅས་ཧོང་ཏོ་ལས་འདི་ཡིད་ཆེས་དང་ཉེ་རང་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཁྱོད་ར་ཧོང་ཏོ་ལས་མ་པ་ཁྱོད་ར་གི་དཔལ་འབྱོར་གྱི་གནས་སྟངས་དང་ཨ་ནི་སྐོར་ལས་ཏེ་མ་བཏུབ་བཏུབ་སྦེ་གསུངས་ཚར་ཡི། ཏེ་ཨིན་རུང་ར་ཏེ་ང་ར་ཧོང་ཏོ་ལས་ཁྱོད་ལུ་དྲི་བ་ཅིག་འདི་ཁྱོད་ར་ད་ ད་སྲིད་ཚོགས་ལེ་ཤ་ཡོད་པའི་གི་ནང་ལས་མཐུན་སྒྲིལ་ནང་བཅའ་མར་གཏོགས་དགོ་པའི་གི་རྒྱབ་ཁུངས་ཅིག་གསུང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ག་ར་གིས་ཏེ་ཡིད་ཆེས་དང་ཉེ་ར་དེ་ལས་ཁྱོད་ར་ལུ་རྒྱབ་སྐྱོར་ཕུལ་དགོ་དེ་འབད་རུང་ཏེ་མི་སེར་གྱི་ཧོངས་ཏོ་ལས་ཡང་རྒྱབ་སྐྱོར་ཕུལ་ནི་ལུ་འོས་འབབ་འོང་ནི་མས་ཞུ་ནི། ལགས་སོ་ལགས། དེ་འདི་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ལགས། ངེའི་དོན་ལས་གོ་སྐབས་བཟུམ་ཅིག་འགྱོཝ་མས་ཟེར་ཞུ་དོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་སྲིད་ཚོགས་ང་བཅས་སྲིད་ཚོགས་ལྔ་འདུག་ལགས། ལྔ་ནང་ལས་ང་བཅས་མཐུན་སྒྲིལ་ཚོགས་པ་འདི་ང་གིས་གདམ་ཁ་རྐྱབ་དགོ་མི་དམིགས་ཡུལ་གཙོ་བོ་ར་འདི་མཐུན་སྒྲིལ་ཚོགས་པ་ཚོགས་པ་གསརཔ་ཅིག་འབདཝ་ལས་བརྟེན་ཏེ་གིས་ད་རེས་ང་བཅས་འབྲུག་མཐུན་སྒྲིལ་ཚོགས་པ་ནང་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ཏེ་འབྲུག་མཐུན་སྒྲིལ་མི་སེར་བསྟུན་གྲོས་ཟེར་ད་ལྟོ་སྲིད་ཚོགས་བཞི་འདི་ཅིག་རིམ་པ་གསུམ་དེ་ཅིག་འགྱོ་རུང་ར་ཏེ་མི་སེར་བསྟུན་གྲོས་འདི་མ་པ་ལས་ར་མིན་འདུག་ལགས། ཏེ་མི་སེར་གྱི་དགོཔ་དང་གཡུས་ཁ་ལུ་ཕན་ཐོགས་ག་ཅི་ཨིན་ན་མི་འབྱུང་ནི་མས་པ་ལགས། གཅིག་འདི་འདི་ལུ་གཞི་བཞག་སྟེ་ང་གིས་འབྲུག་མཐུན་སྒྲིལ་ཚོགས་པ་ནང་གདམ་ཁ་རྐྱབ་རྐྱབཔ་ཨིན་ཟེར་ཞུ་དོ་ལགས། ཏེ་གཉིས་པ་བཟོ་ད་ང་བཅས་འབྲུག་མཐུན་སྒྲིལ་ཚོགས་པ་གི་གཙོ་འཛིན་འདི་ལགས། དྲག་ཤོས་ཀུན་དགའ་ཚེ་རིང་ཁོ་ར་ཏེ་དཔལ་འབྱོར་གྱི་ཁེ་དབང་ཡོད་མི་ཅིག་ཨིནམ་ལས་ཏེ་ང་གིས་ད་དུས་དང་བསྟུན་པའི་གི་གཙོ་འཛིན་ཅིག་ཨིན་མས་ཟེར་འབྲུག་མཐུན་སྒྲིལ་ཚོགས་པ་འདི་གདམ་ཁ་རྐྱབ་རྐྱབཔ་ཨིན་ཟེར་ཞུ་དོ་ལགས། ལགས་ལགས། མི་སེར་དམངས་གཙོ་ཚོགས་པའི་ཁ་ཐུག་ལས་ལགས། ད་ནཱ་སྦོ་ལོགས་ཁར་ཡོད་མི་འབུམ་ཚོགས་སྐྱིད་ཀྱི་ཁ་ཐུག་ལས་ཏེ་གསལ་བཤད་མ་ཐུབ་ཐུབ་སྦེ་ར་གནང་ཡི་ཟེར་ཞུ་ནི་ཨིན་ལགས། ད་མོ་ལུ་རྗེས་སུ་ཡི་རང་ཅིག་ཡོད་ལགས། ཏེ་ད་ལྟོ་ཚུན་ཚོད་ང་བཅས་ར་དམངས་གཙོ་གི་ལམ་ལུ་འགོ་བཙུགས་ཏེ་གིས་སྦེ་ཏེ་ལོ་ངོ་ཐེངས་བཞི་པ་འགྱོཝ་མས་ལགས། ཏེ་ད་རེས་འབདཝ་ད་ཏེ་ང་བཅས་ར་ཀུ་རེ་དོ་ཤི་གི་ཁ་ཐུག་ལས་ཏེ་ཨམ་སྲུ་གི་ཁ་ཐུག་ལས་ཏེ་འགོ་དང་པ་བཅའ་མར་གཏོགས་མི་མོ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་ཏེ་མོ་ལུ་ལོགས་སུ་སྦེ་ར་ཏེ་བཀྲ་ཤིས་བདེ་ལེགས་ཕུལ་གེ་ཟེར་ཞུ་ནི་ཨིན་ལགས། འདི་གིས་མ་ཚད་ད་ང་བཅས་ར་ནཱ་ལྷུན་རྩེ་རྫོང་བདག་ལྷུན་རྩེ་གི་རྫོང་བདག་ཡང་ང་བཅས་ར་ཨམ་སྲུ་ཨིན། དྲང་དཔོན་འདི་ཡང་ཨམ་སྲུ་ཨིན། དེ་བཟུམ་སྦེ་འགག་སྡེ་གི་འགོ་དཔོན་འདི་ཡང་ཨམ་སྲུ་ཨིན། ད་ཨ་ནི་བཟུམ་སྦེ་ཏེ་ད་རེས་ནཱ་ལྟདམོ་གཟིགས་པར་བྱོན་མི་ཡང་འབུམ་ལེ་ཤ་ཅིག་ར་འདུག་ལགས། ཏེ་ཨ་ནི་ཚུ་ལུ་ཡང་བློ་སྟོབས་དང་ཏེ་ཨ་ནི་ཚུ་ཐོབ་ནི་མས། ཏེ་ཨ་ནི་འབད་ནི་འདི་གིས་ཏེ་ཚོགས་སྐྱིད་ལུ་ཏེ་ང་རའི་ཁ་ཐུག་ལས་གནམ་མེད་ས་མེད་ཀྱི་བཀྲ་ཤིས་བདེ་ལེགས་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་ངེ་གི་དྲི་བ་འདི་ཏེ་མ་པ་ཏེ་གནམ་མེད་ས་མེད་ཅིག་ཁྱོད་ལུ་དྲི་དགོཔ་ཅིག་མི་མཐོང་མས། ཨིན་ས་ཅི་རུང་ད་ཁྱོད་ར་གིས་ནཱ་ཤོག་གུ་ཅིག་འབག་འོང་། འདི་ནང་ལུ་སོ་ནོ་མིགསི་ཟེར་མི་ཅིག་འདི་ཨ་ནི་འདུག། ད་ཨ་ནི་གི་ནང་ལུ་དཔལ་འབྱོར་གྱི་གནས་སྟངས་འདི་ཡར་དྲག་གཏང་ནི་གི་དོན་ལས་ཨ་ནི་ནང་ལུ་གཙོ་ཆེན་གསུམ་དེ་ཅིག་ཁྱོད་ཀྱིས་གསུང་གནང་པ་ཅིན་ཟེར་ཞུ་ནི་ཨིན། སོ་ནོ་མིགསི་ཟེར་མི་འདི་ང་བཅས་ཀྱི་ཉིན་ཟེར་གྱི་དཔལ་འབྱོར་ཟེར་ཏེ་ཟེར་ཨིང་སྐད་ནང་ལས་ཨིང་སྐད་ནང་འབད་བ་ཅིན་སཱན་ཟེར་མི་འདི་ཉིམ་ཨིན་མས་ལགས། ཏེ་དཔལ་འབྱོར་དེ་ལས་ནོ་མིགསི་ཟེར་མི་འདི་ང་བཅས་དཔལ་འབྱོར་ཟེར་འདི་གི་ཌིཀ་ཤ་ན་རི་ནང་མེད་ཟེར་ཞུ་དོ་ལགས། ཏེ་ང་བཅས་འདེམས་ངོ་མཁས་དབང་དང་མཁས་མཆོག་ཡོདཔ་ལས་བརྟེན་ཏེ་ཨ་ནི་འདི་བཟོ་སྟེ་ཕུལ་ཕུལཝ་ཨིན་ཟེར་ཞུ་དོ་ལགས། ཏེ་ད་ང་བཅས་ཀྱི་སོ་ནོ་མིགསི་གི་ནང་ལས་ཏེ་ཨ་ནི་ཞུ་དོ་ཅིག་ཁས་བླངས་གསལ་བསྒྲགས་འདི་ག་ཅི་ར་ད་ཅི་ཞུ་གོང་ལུ་ཞུ་དོ་བཟུམ་སྦེ་ལགས། ང་བཅས་ཀྱི་དཔལ་འབྱོར་གྱི་དམིགས་གཏད་ར་ད་ཨ་ནི་གཞི་རྩ་འདི་ར་ཏེ་འབྱུང་བ་བཞི་དང་དབང་པོ་ལྔ་ལུ་འབད་ནི་འདི་གིས་ལགས། འབྱུང་བ་བཞི་ནང་ལས་དང་པ་ར་ཏེ་ཆུ་ལས་བརྟེན་ཏེ་གློག་མེ་ཡར་རྒྱས་གཏང་ནི་འདི་ཨིན་ལགས། གློག་མེ་ད་ལྟོ་ད་སྤུ་ན་གཙང་ཆུ་ལུ་གློག་མེ་ལས་འགུལ་འདི་ཚུ་ག་ར་ཏེ་མ་ད་བན་འགྱོ་ནུག་ལགས། ད་ཏེ་ཨ་ནི་འབད་ནི་འདི་གིས་ད་གཅིག་འདི་ནི་ལུ་ཡར་འདི་ལོག་སྟེ་ར་འགོ་བཙུགས་ནི་གི་དོན་ལས་འདི་རྩ་འགེངས་དོ་ཟེར་ཞུ་དོ་ལགས། གཉིས་པ་འདི་ང་བཅས་ཀྱི་རླུང་ལས་བརྟེན་ཏེ་ལྟ་བཤལ་སྨོ་ལགས། ད་ཨ་ནི་འདི་ང་བཅས་ཀྱི་FDI ཟེར་མི་འདི་ད་ལྟོ་ཨ་ནི་འདི་ཨ་ཙི་ཉུང་སུ་བཟོ་ནི་གི་ཡོད་ལགས། ཉིནམ་གཅིག་ནང་འབད་བ་ཅིན་ཌོ་ལར་100་ཉིནམ་དེ་ལས་10ནང་འབད་བ་ཅིན་འདི་ཌོ་ལར་500། དེ་ལས་ཉིནམ་10ནང་འབད་བ་ཅིན་འདི་ཌོ་ལར་750། དེ་ལས་དེ་ལས་བརྒལ་ཏེ་ཏེ་ཉིན་གྲངས་30་ཡང་ཅིན་འབདན་ཟླཝ་སྦེ་ཏེ་ཟླཝ་ཟླཝ་སྦེ་ཞུ་བ་ཅིན་འདི་1000ལུ་བཀལ་ནི་གི་དེ་བཟུམ་མའི་ང་བཅས་ཀྱིས་གོ་སྐབས་ཕུལ་ནི་ཨིན་ཟེར་ཞུ་དོ་ལགས། དེ་ལས་ད་གསུམ་པ་འབད་བ་ཅིན་འདི་མེ་ལས་བརྟེན་ཏེ་སྨོ་ལགས། ད་ང་བཅས་བཟོ་གྲྭ་འཕྲུལ་ཁང་འདི་ཚུ་ད་ལྟོ་ང་བཅས་དཔལ་འབྱོར་གྱི་དཀའ་ངལ་འདུག་ས་མ་པ་ལས་ར་ང་བཅས་ཀྱི་སྒེར་སྡེ་ལ་ལུ་འདི་ང་བཅས་ཀྱི་ཨ་ཙི་ཅིག་གཞུང་གི་གྲོགས་རམ་དང་རྒྱབ་སྐྱོར་མེདཔ་བཟུམ་ཅིག་སྦེ་མཇལ་ཡི་ཟེར་ཞུ་དོ་ལགས། དེ་ལུ་ང་བཅས་ཀྱིས་གཞི་རྟེན་བཙུགས་ཏེ་འདི་ཚུ་ག་ར་གཞི་བཙུགས་འབད་ནི་གི་ཏེ་ང་བཅས་ཀྱིས་བརྩོན་ཤུགས་བསྐྱེད་དོ་ཟེར་ཞུ་དོ་ལགས། ལགས། འདེམས་ངོ་གཞན་མི་ཁ་ཐུག་ལས་ཡོད་ག་ལགས། སྐར་མ་1་དེ་ཅིག་འདུག་ལགས། ལགས། འབྲུག་ཕུན་སུམ་ཚོགས་པའི་འདེམས་ངོ་ཁ་ཐུག་ལས་ལགས། ལགས། ད་ནཱ་ང་བཅས་འདེམས་ངོ་མཉམ་རུབ་ལུ་ད་འབྲུག་མཐུན་སྒྲིལ་མི་སེར་མཐུན་སྒྲིལ་ཟེར་ ད་ཨ་ནི་བཟུམ་སྦེ་གི་ནང་ན་ལུ་ང་བཅས་ཀྱིས་དུས་སྟོན་འབད་ས་ལེ་ཤ་ཅིག་ར་མཇལ་ཡི་ལགས། མི་སེར་དང་གཅིག་ཨ་ནི་འབདཝ་ད་ལུ་ད་ཁྱོད་ར་ན་གཞོན་ཅིག་འབདཝ་ལུ་བརྟེན་ཞིནམ་ལས་ད་མི་སེར་དང་གཅིག་ཁར་ལུ་དུས་སྟོན་འབད་མཉམ་འབྲེལ་འབདཝ་ད་ལུ་ཁྱོད་ཀྱི་སྤྲོ་བ་དང་དང་སྣང་མི་སེར་ལུ་ཞབས་ཏོག་ཞུ་ནི་གི་སྲིད་ཚོགས་ནང་ན་ལུ་ག་དེ་སྦེ་ར་སྤྲོ་བ་དང་སྣང་བྱུང་ཡི་ག། དཀའ་ངལ་དང་སྡུག་བསྔལ་འདི་ཚུ་མི་སེར་གྱིས་ག་ཅི་ར་ཐོབ་ཅི་ག་ཟེར་ལགས། ལགས་སོ་བཀའ་དྲིན་ཆེ་ལགས། ད་མ་པ་དཀའ་ངལ་དང་སྡུག་བསྔལ་འདི་ཞུ་དགོཔ་ཨིན་མས་ལགས། ང་བཅས་འབྲུག་མཐུན་སྒྲིལ་མི་སེར་བསྟུན་གྲོས་ཟེར་ང་བཅས་ཀྱི་གཞི་རྩ་དང་ལྟ་བ་དང་མཐུན་སྒྲིལ་ཚོགས་པ་གི་འདི་ཨིན་ཟེར་ཞུ་དོ་ལགས། མ་པ་རང་བཟའ་མི་བུམོ་ཅིག་འབད་ནི་འདི་གིས་ཏེ་དཀའ་ངལ་དང་གདོང་ལེན་འདི་འབྱུང་མ་སྲིདཔ་འདི་ག་ཏེ་མེདཔ་འོང་ཟེར་ཞུ་དོ་ལགས། ཏེ་དང་པ་མ་པ་མ་ཁས་བླངས་གསལ་བསྒྲགས་ཀྱི་ཐད་ཁར་ལྷོདཔ་ད་འདི་སྤྱི་འོག་སྤྱི་འོག་ནང་ལུ་ཏེ་དཀའ་ངལ་འདི་ཚུ་ཏེ་ག་ནི་ཡང་མ་བྱུང་ཟེར་ཞུ་དོ་ལགས། ཨིན་དེ་ར་འབད་ས་ཅི་རུང་ང་བཅས་ཨམ་སྲུ་བུ་ཚ་ཅིག་འབད་ནི་འདི་གིས་ད་རང་ཨ་ལུ་ཆུང་ཀུ་ཡོད་མི་ཅིག་འབད་ནི་འདི་གིས་ཨ་ཙི་ཅིག་ཐག་རིངམ་འགྱོ་སའི་ས་གོ་ནང་འདི་ཚུ་ནང་ཏེ་ཨ་ཙི་ཅིག་ལཱ་ཁག་བཏངམ་མས་ཟེར་ཞུ་དོ་ལགས། ལགས་བཀའ་དྲིན་ཆེ་ལགས། ད་དུས་ཚོད་ཚང་སོངམ་ལས་བརྟེན་ཏེ་གིས་སྦེ་ཏེ་ནཱ་གིས་ལེགས་ཤོམ་སྦེ་ར་གསུང་གནང་སྟེ་དེ་ལུ་བཀའ་དྲིན་ཆེ་ཟེར་ཞུ་གེ། ད་ང་དང་གཅིག་ཁར་ལུ་སྐར་མ་གཉིས་ཀྱི་དྲི་ལན་གྱི་གོ་སྐབས་ཡོད་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་བཅས་ར་ནཱ་གིས་ད་ཅི་ས་ཆུ་མེ་རླུང་གི་ལོ་རྒྱུས་ལེ་ཤ་ར་གསུངས་ཏེ་ལགས། ཨ་ནི་འབདཝ་ད་ལུ་ད་རླུང་ལས་བརྟེན་ཏེ་གིས་སྦེ་ལྟག་ཤལ་ཟེར་ནཱ་གིས་གསུངས་ཏེ་འབདཝ་ད་འདི་ཨ་ཙི་ཅིག་གོ་བ་ལེན་ནི་ནང་ལུ་ག་དེ་སྦེ་ད་རླུང་ལས་བརྟེན་ཏེ་གིས་སྦེ་ལྟག་ཤལ་ལུ་ག་དེ་སྦེ་ཕན་ཐོགས་ནི་ཨིན་ན། ད་འདི་ད་ཅི་ལྟག་ཤལ་གྱི་མ་དངུལ་འདི་ཚུ་མར་ཕབ་རྐྱབ་ནི་གི་སླབ་སྟེ་ཏེ་ལོགས་ཅིག་ཁ་ཐུག་ལས་མར་ཕབ་རྐྱབ་ནི་ལོགས་ཅིག་ཁ་ཐུག་ལས་ཏེ་རླུང་ལས་བརྟེན་ཏེ་གིས་སྦེ་ལྟག་ཤལ་ཡར་རྒྱས་བཏང་ནི་ཟེརཝ་ད་ལུ་འདི་གཉིས་ད་མཐུན་ཏོག་ཏོ་ཅིག་འགྱོཝ་མས་ག་ཟེར་ཨ་ནི་ཅིག་ཞུ་ད་ནི་ལགས། རླུང་ལས་བརྟེན་ང་གིས་ད་ཅི་ཞུ་མི་ར་ཨ་ནི་ལགས། རླུང་ལས་བརྟེན་ཏེ་ལྟག་ཤལ་ཟེར་ང་བཅས་ཀྱིས་སྨོ་ལགས། ལྟག་ཤལ་འདི་ད་SDF ཟེར་ལགས། ང་བཅས་ཀྱིས་ཉིནམ་གཅིག་ནང་འབད་བ་ཅིན་ད་ལྟོ་ཌོ་ལར་100་སྦེ་ཡོད་ལགས། དེ་ལས་ཉིནམ་དེ་ལྔ་ལས་ཡར་ད་ལྔ་ལས་ཉིནམ་10་ལས་ཡར་ད་འབད་བ་ཅིན་འདི་ཨ་ཙི་མར་ཕབ་སྦེ་ཌོ་ལར་50་ནང་བཞག་སྟེ་ཡོད་ལགས་ཉིནམ་རེ་རེ་ནང་། དེ་ལས་གལ་སྲིད་གམ་ཏིམ་ཅིག་སྦེ་ཉིནམ་10་ལས་བརྒལ་ཏེ་ཟླཝ་ཟླཝ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་འདི་ལུ་ཏེ་སྟོང་ཕྲག་གཅིག་བཞག་སྟེ་ཡོད་ཟེར་ཞུ་དོ་ལགས། ཏེ་ ལགས་ལགས་བཀའ་དྲིན་ཆེ། ལགས་ད་ནཱ་ལུ་ཨ་ནི་ཅིག་ཞུ་ད་གེ་ལགས། ད་ནཱ་གིས་ད་ཅི་གསུང་ཡང་གསུངས་ཏེ་ད་ད་ལྟོ་ཚུན་ཚོད་སྲིད་ཚོགས་ག་དེམ་ཅིག་ར་ཐོན་ཏེ་འབད་རུང་ད་འབྲུག་མཐུན་སྒྲིལ་མི་སེར་མཐུན་སྒྲིལ་ཟེར་མི་འདི་དེ་བཟུམ་གྱི་སྲིད་ཚོགས་མ་ཏེ་མི་སེར་མཐུན་སྒྲིལ་ཟེར་མི་གི་སྲིད་ཚོགས་འདི་ག་བཟུམ་ཅིག་ཨིན་ན་དེ་གི་འགྲེལ་བཤད་ཅིག་ལགས། བཀའ་དྲིན་ཆེ་ལགས་གོ་སྐབས་གནང་མི་འདི་ལུ་ལགས། ཏེ་མི་སེར་མཐུན་སྒྲིལ་ཟེར་མི་འདི་ང་བཅས་ད་ང་བཅས་མ་པ་ཏེ་སྲིད་ཚོགས་ག་འབད་རུང་མ་པ་ཏེ་དེ་བཟུམ་མའི་བཅའ་མར་གཏོགསཔ་ད་ལུ་ཏེ་མི་སེར་དང་བསྟུན་གྲོས་གཅིག་ཁར་ཏེ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་དོ་ལགས། ག་ཅི་སླབ་པ་ཅིན་ཏེ་ང་བཅས་མི་སེར་གཅིག་ཁར་བསྟུན་གྲོས་མ་རྐྱབ་འགྱོ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཏེ་ས་གནས་ནང་ཡར་རྒྱས་བཏང་མི་ཚུགས་ཟེར་ཞུ་དོ་ལགས། ཏེ་ཡར་རྒྱས་གོང་འཕེལ་བཏང་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཏེ་བསྟུན་གྲོས་ཀྱི་ཐོག་ཁ་ལས་ར་འགྱོ་དགོ་ཟེར་ཞུ་དོ་ལགས། ལགས་ལགས་བཀའ་དྲིན་ཆེ་ལགས། ནཱ་གིས་དུས་ཚོད་ཁར་གསུང་གནང་སྟེ་དེ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་མར་ང་བཅས་ད་སྐོར་ཐེངས་དང་པ་གི་མཇུག་འདི་ར་ཏེ་མི་སེར་དམངས་གཙོ་ཚོགས་པ་གི་འདེམས་ངོ་ལུ་ཨིན་པས་ཞུ་ནི། མི་སེར་དམངས་གཙོ་ཚོགས་པ་གི་འདེམས་ངོ་གི་ཁ་ཐུག་ལས་སྐར་མ་4་གི་རང་གི་ཚོགས་པ་གི་ཁས་བླངས་གསལ་བསྒྲགས་ག་ཅི་ར་ཡོད་རུང་དེ་གི་གསལ་བཤད་ཅིག་ཕུལ་གནང་ཞུ་ནི་ལགས། ལགས་སོ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་སློབ་དཔོན་ཚེ་དབང་། ཏེ་ད་རིས་ནཱ་བྱོན་གནང་མི་གི་ཏེ་ང་བཅས་ར་བཙག་འཐུ་གི་རྫོང་ཁག་བཙག་འཐུ་གི་ཁྲི་འཛིན་དེ་ལས་དེ་བཟུམ་སྦེ་ཏེ་འགོ་དཔོན་གཞན་མི་ཚུ་དང་དེ་ལས་ནཱ་ཕོ་ཡུམ་སློབ་གྲྭ་གི་དབུ་འཛིན་གྱིས་དབུ་གཙོས་པའི་གི་ཏེ་སློབ་ཕྲུག་མང་རབས་ཅིག་ཏེ་དེ་བཟུམ་སྦེ་ནཱ་རྒྱང་མཐོང་ནང་ལུ་གཟིགས་ཏེ་ཡོད་མི་གི་ཏེ་འབྲུག་མི་ཡོངས་ཏེ་འབྲུག་རྒྱལ་ཁབ་ནང་བཞུགས་མི་དེ་བཟུམ་སྦེ་ཕྱིའི་རྒྱལ་ཁབ་ནང་བཞུགས་མི་ཡོངས་ལུ་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་འདེམས་ངོ་ཡེ་ཤེས་རྡོ་རྗེ་ང་གིས་ཏེ་བྱོན་པ་ལེགས་སོ་དང་ཏེ་གཟིགས་པ་ལེགས་སོ་ཟེར་ཞུ་དོ་ལགས། ད་ད་ཅི་ང་གིས་གོང་ལས་ཞུ་དོ་བཟུམ་སྦེ་ཨིན། ང་བཅས་ར་གི་རྒྱལ་ཁབ་ནང་ལུ་ཏེ་སྲིད་དོན་ཚོགས་པ་ལྔ་ཐོན་མི་འདི་རྒྱལ་རབས་དང་ལྡན་པའི་གི་ཏེ་ང་བཅས་ར་གི་དམངས་གཙོ་གི་ལམ་ལུགས་འདི་ལུ་ཏེ་སྤྲོ་བ་དང་དག་སྣང་བསྐྱེད་དེ་གིས་སྦེ་ཏེ་རྒྱབ་སྐྱོར་གནང་མི་འདི་ཏེ་གནམ་མེད་ས་མེད་རྗེས་སུ་ཡི་རང་སྦེ་ཏེ་ང་ར་གི་སེམས་ཁར་འདི་དེ་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ད་རུང་ར་ཏེ་ང་བཅས་ར་སྲིད་དོན་ཚོགས་པ་ཆ་མཉམ་གྱི་ཁས་བླངས་གསལ་བསྒྲགས་འདི་ཏེ་མང་ཤོས་ཅིག་ར་ཏེ་ཅོག་ར་འཐདཔ་སྦེ་ར་འཐདཔ་སྦེ་ར་མཇལཝ་མས་ཟེར་ཞུ་ནི་ལགས། ཏེ་ད་ཅོག་ར་འཐདཔ་སྦེ་ཡོདཔ་བཟུམ་ཅིག་འབད་བ་ཅིན་ད་འདི་ནང་ལུ་ལག་ལེན་འཐབ་མི་འདི་གི་ཏེ་ཁྱད་པར་འདི་ཐོན་འོང་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་ད་ང་བཅས་ཀྱི་ཁས་བླངས་གསལ་བསྒྲགས་ཚུ་སྒྲུབ་ཐབས་ལུ་ཏེ་ང་བཅས་ར་གིས་གཙོ་བོ་ག་ཅི་སྟོནམ་སྨོ་ཟེར་བ་ཅིན་ང་བཅས་ར་ནང་ལུ་ཏེ་རྒྱུ་ག་ཅི་ཡོད་ཟེར་སླབ་པ་ཅིན་ཏེ་དང་པ་དང་པ་ར་ང་བཅས་ར་གི་ཁྲི་འཛིན་འདི་ཨིན་ལགས། ཏེ་མི་སེར་དམངས་གཙོ་ཚོགས་པའི་གི་ཁྲི་འཛིན་ཏེ་དྲག་ཤོས་ཚེ་རིང་སྟོབས་རྒྱས། ཏེ་ཁོ་ར་ཧེ་མ་ལྡོག་ཕྱོགས་འགོ་ཁྲིདཔ་མཛད་མཛད་པའི་གི་ཉམས་མྱོང་། གཉིས་པ་འདི་ཏེ་འབྲུག་གི་བློན་ཆེན་ཐེངས་གཉིས་པ་གི་གཞུང་གི་ནང་ལུ་མཛད་མཛད་པའི་གི་ཏེ་ཉམས་མྱོང་ ཏེ་སྦོམ་སྦེ་ར་ཡོད་ལགས། ཏེ་ཁོ་གིས་ཐབས་ཤེས་དང་གནས་སྐབས་དེ་ལས་འདི་བཟུམ་སྦེ་ཕྱིའི་རྒྱལ་ཁབ་ཀྱི་མཐུན་ལམ་ལྕོགས་གྲུབ་ཏེ་འདི་ཚུ་ང་གིས་ཞུ་མི་དགོ་ལགས། ཏེ་ཁྱོད་ར་འབྲུག་མི་ཡོངས་ཀྱིས་མཁྱེན་ར་མཁྱེན། ཏེ་ཁོ་བཟུམ་མའི་ང་བཅས་ར་གི་འབྲུག་གི་བློན་ཆེན་སྦེ་ཏེ་གྲུབ་སོང་པ་ཅིན་ཏེ་ང་བཅས་ར་རྒྱལ་ཁབ་ལུ་ད་རིས་ནངས་པ་གི་ཏེ་སྟབས་མ་བདེཝ་ཚུ་སེལ་ནི་གི་ལྷག་པར་སེལཝ་མ་ཚད་ཏེ་མ་འོངས་པའི་གི་ཡུན་བརྟན་གྱི་གནས་ནི་གི་དོན་ལས་ཡང་ཏེ་ཐབས་ལམ་ཚུ་སྟོན་ཚུགས་པའི་གི་ཏེ་ཕོ་སྐྱེས་ཅིག་ཨིན་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་ཁོ་དང་མཉམ་གཅིག་ཕྱག་ཞུ་མི་ཏེ་ད་ང་བཅས་ར་ཊིམ་ཟེར་འོང་མས་ལགས། སྡེ་ཚན་འདེམས་ངོ་47ཡོད་ཟེར་ཞུ་ནི་ལགས། འདེམས་ངོ་47གྱི་ནང་ལས་ཏེ་དབྱེ་བ་ཕྱེ་སྦེ་བལྟ་བ་ཅིན་ཏེ་ཆ་མཉམ་ར་ལྕོགས་གྲུབ་ཅན་གྱི་འདེམས་ངོ་ཙང་ཙང་ཨིན་ལགས། ཏེ་ང་བཅས་བློན་པོ་བགྲེསཔ་ལྷན་རྒྱས་གཞུང་ཚོགས་ཀྱི་ཏེ་འཐུས་མི་བདུན་དེ་ཅིག་ཏེ་ལོག་སྟེ་ར་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། ཏེ་ང་ར་ཡང་ཏེ་ད་སྨན་པའི་བཙན་མཁར་གྱི་འདེམས་ངོ་སྦེ་ད་ལོ་ཐེངས་བཞི་པ་ཨིན་ལགས། གནམ་ལོ་2007་8ལས་ཏེ་ང་བཅས་ར་དམངས་གཙོའི་ལམ་ལུགས་འགོ་བཙུགས་པའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ཏེ་ང་གིས་རྒྱུན་ཆད་མེད་པར་ར་ཏེ་བཙག་འཐུ་ནང་ཏེ་བཅའ་མར་གཏོགས་ཅི། དང་པའི་གི་ནང་ལུ་ང་ར་གིས་ཐོབ་མ་ཚུགས། གཉིས་པའི་གི་ནང་ལུ་མི་མང་གི་བཀའ་དྲིན་ལས་སྦེ་ཏེ་ཐོབ་སྦེ་དེ་གིས་ཡང་མ་ཚད་ཏེ་སོ་ནམ་བློན་པོ་འབྲུག་གི་སོ་ནམ་བློན་པོ་གི་གོ་གནས་ཅིག་ཞུ་སྦེ་དེ་ལས་འབྲུག་རྒྱལ་ཁབ་མཐའ་དབུས་མེད་པ་ལུ་ར་ཏེ་ཕྱག་ཞུ་ཚུགས་པའི་གི་ཏེ་གནམ་མེད་ས་མེད་ཀྱི་ཏེ་མི་སེར་ཡོངས་ལུ་ཏེ་ང་རའི་ཁ་ཐུག་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ད་ལྟོ་ཡང་མ་བརྗེད་པར་ར་ཡོད་ཟེར་ཞུ་ནི་ཨིན་ལགས། ད་དེ་བཟུམ་སྦེ་ང་བཅས་ར་གི་ད་ཅི་ཁྱོད་ར་ཚུ་གིས་མཇལ་ཏེ་གང་ཟུར་མི་མཇལ་གྱི་ང་བཅས་ར་དྲག་ཤོས་རྫོང་བདག་བགྲེསཔ་ཏེ་གནམ་མེད་ས་མེད་ལྕོགས་གྲུབ་ཡོད་མི་དེ་བཟུམ་སྦེ་མར་ད་ཅི་གསར་སྤང་གི་མར་དགེ་ལེགས་ཕུག་གི་འདེམས་ངོ་དྲག་ཤོས་ཧར་ཁ་ཁོ་ཡང་རྫོང་བདག་བགྲེསཔ་ཅིག། ཏེ་ཨ་ནི་བཟུམ་སྦེ་ཏེ་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་དྲུང་ཆེན་གཞན་མི་ཏེ་ཨ་ནི་བཟུམ་སྦེ་ལྕོགས་གྲུབ་དང་ལྡན་པའི་གི་ཏེ་ལེ་ཤ་ཅིག་ར་ང་བཅས་ཀྱི་འདེམས་ངོ་སྦེ་ཡོད་ཟེར་ཞུ་ནི་ཨིན་ལགས། ད་ཅི་འདི་ང་བཅས་ར་གི་ཧེ་མ་གི་ལམ་ཟམ་མེ་ཟ་གདོང་ལུ་བལྟ་ཟེར་འབད་མེད་པའི་ཤུལ་ལུ་བལྟ་ཟེར་སླབ་དོ་བཟུམ་སྦེ་ཏེ་ལོ་ལྔ་2013དང་18ཀྱི་བར་ན་ལུ་ཕྱག་ཞུ་བའི་གི་ཏེ་ཉམས་མྱོང་དང་ཏེ་ཨ་ནི་ཚུ་ཏེ་ག་དེ་སྦེ་འབད་ཡི་ག་ཏེ་འདི་ཚུ་ཏེ་ང་གིས་ཞུ་མི་དགོ། མི་སེར་ཡོངས་ཀྱིས་མཁྱེན་ཟེར་ཞུ་ནི་ཨིན་ལགས། ད་མཇུག་ཅིག་འདི་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་ང་བཅས་ར་གི་ཁས་བླངས་གསལ་བསྒྲགས་ཨིན་ལགས། ཏེ་མི་སེར་དམངས་གཙོ་ཚོགས་པའི་གི་ཁས་བླངས་གསལ་བསྒྲགས་ཚུ་ཏེ་ལེགས་ཤོམ་སྦེ་མཇལ་བ་ཅིན་འདི་ནང་ལུ་མ་བཏུབ་བཏུབ་སྦེ་དཔལ་འབྱོར་གོང་འཕེལ་བཏང་ནི་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་སོ་ནམ་ཞིང་པ་དང་ཏེ་ཨ་ནི་ཚུ་ཆ་མཉམ་ར་འདི་ནང་ལུ་ཚུད་དེ་ཡོད། ཏེ་ད་ལྟོ་དུས་ཚོད་མིན་འདུག། ཏེ་ད་མ་ང་གིས་ཏེ་དུས་ཚོད་ཐོབ་འབད་བ་ཅིན་ཏེ་ནཱ་ལས་མར་གསལ་བཤད་ལོག་སྟེ་ར་ཕུལ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ། དུས་ཚོད་ཐུགས་ཁར་བསྣམས་གསུང་གནངམ་ལུ་བཀའ་དྲིན་ཆེ་ཟེར་ཞུ་གེ། ད་དང་པ་ར་ནཱ་འབྲུག་ཕུན་ཚོགས་པའི་ཁ་ཐུག་ལས་ཕྱག་ཡར་སེང་གནང་སྟེ་ལགས། ཨ་ནི་འབདཝ་ད་ལུ་ད་འབྲུག་ཕུན་ཚོགས་པའི་ཁ་ཐུག་ལས་དྲི་བ་ག་ཅི་ར་ཡོད་རུང་གསུང་གནང་ཤིག་ལགས། ལགས་བཀའ་དྲིན་ཆེ་ལགས། ད་ལྟོ་ནཱ་མི་རྗེ་བློན་པོ་བགྲེསཔ་ཀྱིས་ད་གཙོ་འཛིན་གྱི་ཉམས་མྱོང་དང་ལྕོགས་གྲུབ་ཡོད་པའི་སྐོར་ལས་ནཱ་ལས་དམངས་ཁ་ལུ་ཞུ་གནང་སྟེ་མ་གཞི་དེ་ནི་ཞུ་ནི། ད་ཕྱིའི་རྒྱལ་ཁབ་ཅིག་ཁར་ཡང་མཐུན་ལམ་ཡོད་ཟེར་ནཱ་ལས་མར་ཞུ་དེས་པ་ལགས། ཨ་ནི་འབདཝ་ད་ལུ་ད་ནཱ་བུ་གཞུང་སྐྱོང་མི་གི་ནམ་དུས་ལུ་ཕྱིའི་རྒྱལ་ཁབ་ཅིག་ཁར་ལུ་མཐུན་ལམ་ཡོད་པ་ཅིན་ཏེ་ཕྱིའི་རྒྱལ་ཁབ་ད་ག་དེམ་ཅིག་ལུ་ག་དེམ་ཅིག་དང་གཅིག་ཁར་མཐུན་ལམ་བཟོ་ཡི་ག་ཟེར། ག་ཤབ་ཟེར་བ་ཅིན་ང་བཅས་ཀྱི་རྒྱལ་ཁབ་འདི་ཆུང་ཀུ་ཅིག་ཨིན་མས། སྐོབ་སུ་གི་རྒྱལ་ཁབ་ཅིག་ཨིན་མས། ཕྱིའི་རྒྱལ་ཁབ་ག་དེ་མང་མང་དང་གཅིག་ཁར་ལུ་ང་བཅས་མཐུན་ལམ་བཟོ་ནི་འདི་ཁག་ཆེ་ཡོད་པ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཕྱིའི་རྒྱལ་ཁབ་མཐུན་ལམ་ཡོད་པ་ཅིན་ནཱ་བུ་གི་གནས་ཡུན་སྐབས་ལུ་ཕྱིའི་རྒྱལ་ཁབ་ག་དེམ་ཅིག་དང་གཅིག་ཁར་མཐུན་ལམ་བཟོ་སྟེ་གིས་སྦེ་ཆིངས་ཡིག་བཟོ་ཞིནམ་ལས་ང་བཅས་རྒྱལ་ཁབ་དང་གཅིག་ཁར་མཐུན་འགྲིག་འབད་ག་ཟེར་ཨ་ནི་ཅིག་ཨིན་ལགས། ཐུང་ཀུ་ཅིག་ལགས། ལགས་སོ་ལགས། བཀའ་དྲིན་ཆེ། ད་མ་པ་ཐད་ཀར་དུ་སྦེ་ཞུ་བ་ཅིན་ཏེ་ང་བཅས་ཀྱི་དུས་ཡུན་འདི་ནང་ལུ་ཏེ་ང་བཅས་ཕྱིའི་རྒྱལ་ཁབ་དང་མཉམ་གཅིག་ཏེ་ཆིངས་ཡིག་བཀོད་དེ་གིས་སྦེ་ཏེ་མཐུན་ལམ་འདི་ཨ་ནི་འདི་མ་འབད་ཟེར་ཞུ་ནི་ལགས། དེ་འབདཝ་ད་མཉམ་རུབ་ཚོགས་པ་གི་སྒང་ལུ་རྒྱལ་ཁབ་གཉིས་དང་འབད་མི་འཇར་མ་ནི་དང་ཏེ་ཨིས་ར་ཨེལ་མས། འདི་ང་བཅས་ཀྱི་སྒང་ལུ་ཏེ་ལཱ་ཚུ་འབད་དགོ་མི་གི་ལཱ་ཚུ་འདི་ང་བཅས་སྒང་འབད་འབདཝ་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ཀྱི་ཧེ་མ་གི་གཞུང་ད་འབྲུག་ཕུན་སུམ་ཚོགས་པ་བཞུགས་པའི་སྐབས་སུ་ལུ་ཏེ་གྱངས་ཁ་གནམ་མེད་ས་མེད་ཀྱི་ཡར་སྦེ་ཡར་སོ་ཡི་ལགས། ང་བཅས་ར་ཕྱིའི་རྒྱལ་ཁབ་ཀྱི་ལ་ལུ་ཅིག་འོས་འབབ་ཡོད་མི་ལ་ལུ་ཅིག་འོས་འབབ་མེད་མི་ད་ཨ་ནི་ཚུ་ང་བཅས་ཀྱིས་དབྱེ་ཞིབ་ལེགས་ཤོམ་སྦེ་ར་དཔྱད་འབད་ཞིནམ་ལས་ཏེ་ང་བཅས་ཀྱིས་འཛེམ་སྦེ་སྡོད་ཅི་ཟེར་ཞུ་ནི་ལགས། ད་ཕྱིའི་རྒྱལ་ཁབ་དང་མཐུན་ལམ་ཡོད་ཟེར་སླབ་ད་ཨིན་ཅི་མིན་ཅི་ར་གྱངས་ཁ་ལུ་བཏང་ད་པ་ཅིན་ཏེ་གྱངས་ཁ་འདི་གིས་འདི་ང་བལྟ་བ་ཅིན་འདི་གིས་འདི་ཕན་རླབས་ཅིག་མི་འབྱུང་ཟེར་ཞུ་ནི་ལགས། གཙོ་བོ་གཙོ་ར་མཐུན་ལམ་ཡོད་མི་རྒྱ་གཞུང་ཇ་པཱན་གཞུང་ད་ཨ་ནི་བཟུམ་སྦེ་ཀོ་རི་ཡ་ད་ཨ་ནི་ཚུ་ང་བཅས་ར་གི་མཐུན་ལམ་ཧེ་མ་ལས་ར་ཡོད་མི་ཚུ་དང་མཉམ་གཅིག་མཐུན་ལམ་ཏེ་དམ་ཟབ་སྦེ་ཧེང་སྐལ་བཟོ་མི་འདི་ལུ་ཏེ་ང་གིས་མཐུན་ལམ་ཅན་སྦེ་བརྩིཝ་ཨིན་ལགས། ག་དེམ་ཅིག་སྦེ་མཐུན་ལམ་ཡོད་དེ་ར་འབད་ས་ཅི་རུང་འདི་ནང་ལུ་ང་བཅས་ར་གིས་བདག་མེད་སྦེ་བཞག། ཏེ་འདི་ལུ་བརྩེ་གདུང་ཅིག་མ་བསྐྱེད། ཐོབ་ལམ་ཅིག་ཡང་མེད། བརྗེ་སོར་ཅིག་ཡང་མེད། ག་ནི་ཡང་མེད་འབད་བ་ཅིན་མིང་འབད་སའི་མཐུན་ལམ་ཅན་གྱི་རྒྱལ་ཁབ་ཟེར་བཙུགས་བཞག་པས། ཏེ་འདི་ཕན་པ་ཅིག་ང་གིས་འདི་མ་མཇལ་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ང་གིས་འབད་བ་ཅིན་ཡོད་མི་ཚུ་ལུ་ ཏེ་ང་བཅས་ཀྱིས་ཁ་སྐོང་བཀལ། འབྲེལ་བ་འཐབ། ཏེ་ང་བཅས་ར་གིས་བརྗེ་སོར་ཚུ་ཏེ་མ་བཏུབ་རྒྱལ་ཁབ་ཀྱི་སྲིད་བྱུས་དང་རྒྱལ་ཁབ་ཀྱི་གནས་སྟངས་ཚུ་གཅིག་གཅིག་གིས་ཏེ་བརྗེ་སོར་འབད་ཨ་ནི་འབད་མི་འདི་ལུ་ཏེ་ང་གིས་ཏེ་འདི་ལུ་ཏེ་རག་ལས་ཟེར་ཞུ་ནི་ལགས། ལགས་ལགས་བཀའ་དྲིན་ཆེ། ལགས་མཉམ་རུབ་ཀྱི་འདེམས་ངོ་ཁ་ཐུག་ལས་ལགས། ལགས་ལགས། བཀའ་དྲིན་ཆེ་ལགས། མི་རྗེ་བློན་པོ་བགྲེསཔ་ལུ། ཏེ་མ་པ་ཁས་བླངས་གསལ་བསྒྲགས་འདི་ཚུ་ཏེ་མ་གསུངས། ཏེ་ཨིན་རུང་ཡང་ནཱ་བུ་ཚུ་གི་ཁས་བླངས་གསལ་བསྒྲགས་ནང་ལུ་ཡང་ང་བཅས་གློག་མེ་ལས་འགུལ་གྱི་ལོ་རྒྱུས་འདི་ཚུ་ཡོདཔ་སྦེ་ར་གོ་ཡི་ལགས། ད་ཨ་ནི་གློག་མེ་ལས་འགུལ་ཟེར་ཞུཝ་ད་ལུ་ཏེ་མ་པ་ཧེ་མ་ནཱ་བུ་ཚུ་གཞུང་སྐྱོང་མི་གི་ནམ་དུས་ལུ་ཏེ་ད་གློག་མེ་ལས་འགུལ་གྱི་ལཱ་འབད་ཐངས་དང་སྲིད་བྱུས་འདི་ཚུ་ཏེ་སོ་སོ་སྦེ་ཡོད་པ་ལགས། ཏེ་ཨ་ནི་འདི་ད་ག་ར་མ་པ་འགྱོ་མ་བཏུབ་ཟེར་ཞུ་ནི་མེད། ཏེ་ཕྱེད་ཀ་ཅིག་ལེགས་ཤོམ་སྦེ་འགྱོ་སྟེ་ཡོད། ཏེ་ཕྱེད་ཀ་ཅིག་འདི་ད་ག་གིས་ར་མཁྱེན་ས་ཨིན་པས་ལགས། ཨ་ཙི་ཅིག་ང་བཅས་ལཱ་ཁག་ཅིག་ར་བཏང་ཡི་ལགས། ཨིན་རུང་ཡང་ཧ་ལམ་ཅིག་འདི་སེལ་ཚུགས་ཅི་ལགས། ད་ལྟོ་འབྲུག་མཉམ་རུབ་ཚོགས་པ་ཞུ་བའི་སྐབས་ལུ། ད་ཨ་ནི་འབདཝ་ད་ལུ་ད་ང་བཅས་གློག་མེ་ལས་འགུལ་གྱི་སྲིད་བྱུས་འདི་ཨ་ཙི་ཅིག་སོར་ཏེ་ཡོད་པ་ལགས། ད་ཨ་ནི་འབདཝ་ད་ལུ་གལ་སྲིད་ཏེ་དམངས་གཙོ་ཚོགས་པ་གཞུང་སྐྱོང་ནི་གི་གོ་སྐབས་ཅིག་ད་རུང་ར་ཐོབ་སྟེ་འབད་བ་ཅིན་ད་ཨ་ནི་གློག་མེ་ལས་འགུལ་གྱི་སྲིད་བྱུས་འདི་ད་རེས་ཡོད་པའི་གུ་ར་གནང་ནི་ཨིན་ན་ཡང་ཅིན་ད་ཧེ་མ་བཟུམ་སྦེ་ཡང་ཅིན་གསརཔ་ཅིག་བཟོ་སྟེ་གི་སྦེ་གནང་ནི་ཨིན་ན་ཅིག་ད་ཨ་ནི་ཅིག་གསུང་གནང་ཟེར་ལགས། ཆེ། ད་དྲི་བ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་མི་སེར་དམངས་གཙོ་ཚོགས་པ་གཞུང་སྐྱོང་མཛད་པའི་གི་སྐབས་སུ་ད་གློག་མེ་ལས་འགུལ་ཅིག་ཧེ་མ་ཡོད་མི་གུ་ང་བཅས་ཀྱིས་ཏེ་འཕྲོ་མཐུད་དེ་ར་ཏེ་ཆ་རྐྱེན་ཚུ་ཐེབས་སྦེ་ར་འབད་ཡི་ཟེར་ཞུ་ནི་ལགས། ཏེ་གསར་བཙུགས་ཡང་ང་བཅས་ཀྱིས་འབད་ཡི་ལགས། དཔེ་འབད་བ་ཅིན་ད་ཁུ་ལུང་ཆུ་མེ་ད་ཨ་ནི་ཚུ་ཡང་ང་བཅས་ཀྱིས་གསར་བཙུགས་འབད་ཡི། དེ་ལས་དེ་བཟུམ་སྦེ་གསར་བཙུགས་འབད་ནི་གི་སྔ་གོང་གི་ད་པི་ཕི་སི་བི་ལི་ཊི་སི་ཊ་ཌི་ཟེར་མས་པ་ལགས། དེ་ཡང་ལེ་ཤ་ཅིག་ར་ཏེ་ང་བཅས་ཀྱིས་སྒང་ལུ་འབད་ཡི་ཟེར་ཞུ་ནི་ལགས། ད་དྲི་བ་ཐད་ཀར་དུ་སྦེ་གསུང་གནང་སྦེ་ང་གིས་ལན་ཞུ་བ་ཅིན་ད་ག་དེམ་ཅིག་སྦེ་གློག་མེ་གི་མཱསི་ཊར་པི་ལཱན་ཟེར་ཡོད་པ་ལགས། ཨ་ནི་འདི་ཏེ་ཧེ་མ་བཟུམ་སྦེ་ར་བཞག་ནི་ཨིན་ན་བསྒྱུར་བཅོས་འབད་ནི་ཨིན་ན་ཟེར་བའི་གི་དྲི་བ་མས་པ་ལགས། ད་འདི་འདི་ད་ག་ཅི་ར་འབད་ས་ཅིག་རུང་མཱསི་ཊར་པི་ལཱན་འབད་ས་ཅིག་རུང་ཁྲིམས་ལུགས་འབད་ས་ཅིག་རུང་ཏེ་མ་བཏུབ་པ་ཅིན་སོར་དགོ་ཟེར་ཞུ་ནི་ལགས། ད་ཨ་ནི་ནང་ལུ་ང་བཅས་ཀྱིས་མ་བཏུབ་མཐོང་འབད་ཞིནམ་ལས་ཏེ་ཨ་ཙི་ཅིག་མགོ་ཡང་ཁྲུ་ཁྲུ་བཟོ་ནི་གི་དོན་ལས་ཏེ་གློག་མེ་ལས་འགུལ་ནང་ལུ་ང་བཅས་ར་གི་སྒེར་པ་ཚོང་ལཱ་འབད་མི་ལྕོགས་གྲུབ་དང་འཇོན་ཐང་ཡོད་མི་ཚུ་ཏེ་ཨ་ནི་ཚུ་ལུ་ཡང་ང་བཅས་གོ་སྐབས་བྱིན་ནི་གི་སྦེ་ཏེ་ང་བཅས་ཀྱིས་ཐག་བཅད་ང་བཅས་ཀྱིས་ཁས་བླངས་གསལ་བསྒྲགས་ནང་འདི་ཕུལ་ཏེ་ཡོད་ལགས། དེ་བཟུམ་སྦེ་FDI་གཞན་མི་གི་རྒྱལ་ཁབ་ནང་ལས་ཏེ་ད་ལྟོ་རྒྱ་གཞུང་གིས་འབད་དེ་ཡོད། རྒྱ་གར་དང་གཅིག་ཁར་ང་བཅས་འབད་དེ་དེ་བཟུམ་སྦེ་གཞན་མི་གི་རྒྱལ་ཁབ་ནང་ལས་ཨ་ནི་བཟུམ་སྦེ་ཏེ་འབད་ཚུགས་མི་རེ་ཡོད། སྤྲོ་བ་རེ་སྐྱེ་མི་ཡོད་འབད་བ་ཅིན་ཏེ་དེ་ཚུ་ཡང་ང་བཅས་ཀྱིས་བསྒྱུར་བཅོས་འབད་དེ་གིས་ད་ལྟོ་གི་མཱསི་ཊར་པི་ལཱན་ནང་འདི་འདི་མེད་པ་ལགས། ད་ཨ་ནི་འདི་ད་ཆུང་བ་འབད་རུང་འདྲ་བར་མ་འབད་རུང་འདྲ་སྦོམ་འབད་རུང་འདྲ་ད་དེ་ཚུ་ཡང་ང་བཅས་ར་གིས་རིམ་པ་བཞིན་དུ་སྦེ་དབྱེ་ཞིབ་འབད་དེ་གིས་སྒོ་འདི་ང་བཅས་ཀྱིས་ཕྱེ་ནི་གི་སྦེ་ཏེ་ང་བཅས་ཀྱིས་ཐབས་ལམ་དེ་སྦེ་སྟོན་ཏེ་ཡོད་ཟེར་ཞུ་ནི་ལགས། ཏེ་བསྒྱུར་བཅོས་འདི་མཛད་ར་མཛད་དགོ་ཟེར་ཞུ་ནི། ལགས་ལགས། ལགས། ལགས། ད་ཅིག་དེ་ཅིག་གོ་སྐབས་ཐོབ་ནི་མས་ལགས། ལགས། ཐུང་སུ་ཅིག་སྦེ་གསུང་གནང་། མ་གཞི་མ་པ་ནཱ་གིས་མཁྱེན་འོང་ལགས། ང་བཅས་ར་གསུང་གྲོས་ག་ཏེ་ལས་ཕར་གནང་སྟེ་འབད་རུང་ར་ཏེ་ང་བཅས་ར་མི་སེར་དམངས་གཙོའི་ཚོགས་པ་གིས་འདི་ཏེ་འབད་རུང་མ་དངུལ་འདི་ཚུ་ཡང་གྲ་སྒྲིག་སྦེ་ཡོད་ཟེར་བའི་གི་གསུང་གྲོས་འདི་ཏེ་དར་ཁྱབ་འགྱོ་སྟེ་འདུག་ཟེར། ད་ཨ་ནི་སྐོར་ལས་མདོར་བསྡུས་ཏེ་གིས་སྦེ་ང་བཅས་ལུ་གསུང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་མི་སྡེ་གིས་ག་ར་གིས་ཏེ་ཧ་གོ་ནི་གི་དོན་ལུ་ཡང་ཁེ་ཕན་ཅིག་འབྱུང་ནི་མས་ཟེར། ལགས་ལགས། ད་ཨ་ནི་གི་དྲི་བ་འདི་ཁ་ཙ་ཅོག་ར་འཐདཔ་སྦེ་ཏེ་ཕར་ང་བཅས་ར་གི་སྲིད་འཛིན་ཚུ་ལུ་ཡང་དྲི་བ་བཀོད་ཡི་ཟེར་ཞུ་ནི་ལགས། ད་མ་པ་ཕར་ཁ་གསལ་ཏོག་ཏོ་སྦེ་ཏེ་ཁ་ཙ་ནཱ་དྲག་ཤོས་བསྟན་པ་དུས་ཚོད་མ་ཐོབ་པར་ཏེ་སྙན་གསན་མ་ཚུགས་ནི་འོང་ནི་མས། ཏེ་ད་སྲིད་འཛིན་གྱིས་ག་ཅི་གསུངས་ཡི་ཟེར་བ་ཅིན་མ་དངུལ་གྱི་ཐད་ཁར་ལྷོདཔ་ད་གཞུང་གི་གཞུང་ག་ཐོབ་རུང་ར་གཞུང་གི་དབང་ཚད་ཨིན་ཟེར། འདི་ནང་ང་བཅས་ཀྱིས་ལགཔ་རྐྱབ་ཐབས་མེད་ཅི། ཨིན་ཡང་འདི་གི་སྲིད་བྱུས་འདི་ཡང་ང་བཅས་ཀྱིས་གང་བཟོ་བཟོཝ་ཨིན་ལགས། བློན་ཆེན་གྱིས་ཁ་ཙ་ཁ་ཙ་ག་ཅི་སྲིད་འཛིན་གྱིས་ག་ཅི་ཁ་གསལ་གནང་ཡི་ཟེར་བ་ཅིན་མ་རྩ་ཞུ་ཚུགས་ཀྱི་དོན་ལས་འབདན་ཏེ་ལགས། ཁོ་ཕྱིའི་རྒྱལ་ཁབ་ལས་ཕར་འགྱོ་སྦེ་ཏེ་འདི་ཚུ་ལགས། ཏེ་ཨ་ནི་ཚུ་འདི་ནཱ་འོང་ནི་གི་དོན་ལས་ཏེ་གྲ་སྒྲིག་ཚུ་གནང་དོ་ཟེར་བའི་གི་ཏེ་ཨ་ནི་སྦེ་ལགས། གོ་ཡི་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ལགས། དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཞུ་གེ། ད་ང་རའི་ཁ་ཐུག་ལས་ད་དྲི་ལན་གྱི་གོ་སྐབས་སྐར་མ་2་དེ་ཅིག་ཡོད་ཞུ་ནི། ཨ་ནི་འབདཝ་ད་ད་ཅི་ང་བཅས་འདེམས་ངོ་ཚུ་གིས་གསུང་དོ་བཟུམ་ཨིན་པས། ཏེ་ད་ཅི་ཁས་བླངས་གསལ་བསྒྲགས་གུ་གནམ་མེད་ས་མེད་ཅིག་མིན་ནུག། ཨིན་རུང་ཏེ་ཡར་ལས་གསལ་བཤད་གནང་མི་གུ་གཞི་བཞག་སྟེ་གིས་སྦེ་དྲི་བ་ཞུ་དགོ་པས། ཨ་ནི་འབདཝ་ད་ད་ཅི་ཡར་ལས་འདེམས་ངོའི་ཁ་ཐུག་ལས་གསལ་བཤད་འདི་ཏེ་མི་སེར་དམངས་གཙོ་ཚོགས་པ་གི་འདེམས་ངོ་ཆ་མཉམ་ར་ལྕོགས་གྲུབ་ཅན་ཡོད་ཟེར་དེ་སྦེ་གསུང་གནངམ་ཨིན་པས། ད་གཞན་མི་ཚོགས་པ་གི་ཁ་ཐུག་ལས་ཏེ་འདེམས་ངོ་ལྕོགས་གྲུབ་མེདཔ་བཟུམ་ཅིག་སྦེ་ང་ར་གིས་ད་ནེམ་ཚུ་འདི་ག་དེ་སྦེ་ཨིན་ན་ཟེར་ལགས། ལགས་ལགས། དེ་སྦེ་ད་གནམ་མེད་ས་མེད་ཀྱི་དྲི་བ། ད་ཆ་མཉམ་ལུ་ར་ང་གིས་ལ་ལུ་ཅིག་ངོ་ཡང་མི་ཤེས་ལགས། ད་གཞན་མི་གི་ཚོགས་པ་ནང་གི་ཕྲང་སྟེ་ར་ཞུ་གེ། ལ་ལུ་འདེམས་ངོ་ག་ཏེ་ལས་ཨིན་ན་དེ་སྦེ་གི་གནམ་མེད་ས་མེད་མ་ཤེས། ད་ང་བཅས་ལྷུན་རྩེ་རྫོང་ཁག་བཟུམ་ཅིག་འབད་བ་ཅིན་ང་བཅས་འདེམས་ངོ་ཆ་མཉམ་ར་ལེགས་ཤོམ་འདུག་ཟེར་ཞུ་ནི་ལགས། དེ་འབདཝ་ད་འདི་ནང་དོ་ཉིད་ལས་ད་ཉམས་མྱོང་དང་ལྕོགས་གྲུབ་ཅིག་དགོ་པས་པ་ལགས། ད་ཨ་ནི་ཚུ་འདི་ཏེ་ད་ང་ར་ར་དྲག་ང་ར་ར་མཁས་ང་ར་ར་ང་བཅས་ཨ་ནི་ར་ཨིན་ཟེར་མེན་པར་ཏེ་ང་བཅས་ཀྱི་ཡོད་མི་འདི་ད་མི་སེར་ལུ་གསལ་སྟོན་མ་འབད་བ་ཅིན་ཏེ་མ་ལང་མ་ཤེས་ཨ་ནི་སྦེ་སྡོད་ནི་གི་ཉེན་ཁ་འདུག་པ་ལགས། ད་ཨ་ནི་འབད་ནི་འདི་གིས་ཏེ་ད་རིས་གོ་སྐབས་ཐོབ་འབདཝ་ད་ཏེ་ང་ར་ཏེ་འགོ་དང་པ་ར་ང་བཅས་ར་ནཱ་ཀུ་རེ་དོ་ཤལ་ལས་འགོ་བཙུགསཔ་མས། ཏེ་ཨ་ནི་སྦེ་འབདཝ་ད་སྔོན་འཇོག་གི་བཟུམ་སྦེ་ཏེ་མི་སེར་ཡོངས་ཏེ་རྒྱང་མཐོང་ནང་གཟིགས་ཏེ་ཡོད་མི་ཏེ་ནཱ་བྱོན་མི་ཚུ་གིས་མཁྱེན་ནི་གི་དོན་ལས་ཏེ་ང་གིས་ཉམས་མྱོང་ག་དེ་སྦེ་ཡོད་ག་ཏེ་ང་བཅས་ར་གི་འདེམས་ངོ་ཚུ་ཕྱག་ལཱ་ག་དེ་སྦེ་མཛད་ཡི་ག་ཏེ་མདོར་བསྡུས་སུ་ཅིག་སྦེ་ཏེ་མ་པ་རྒྱས་ཤིང་རྒྱས་པ་སྦེ་བཏང་ད་པ་ཅིན་དུས་ཚོད་རིངམོ་སྦེ་འགོར་འོང་ལགས། ཏེ་ཨ་ནི་འབད་ནི་འདི་གིས་ཏེ་གཞན་མི་གི་འདེམས་ངོ་ཚུ་འདི་ལྕོགས་གྲུབ་མིན་འདུག་ཏེ་འབད་མི་ཚུགས་ཟེར་བའི་གི་ཏེ་མ་པ་ལས་ར་མེན་ཟེར་ཞུ་ནི་ཨིན་ལགས། ད་དཔེ་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཀུ་རེ་དོ་ཤལ་གྱི་ང་བཅས་ར་ཁ་སྟོད་དང་ཁ་སྨད་ཀྱི་འདེམས་ངོ་ར་བལྟ་ས་ཅི་རུང་ཏེ་ཆ་མཉམ་ར་ལྕོགས་གྲུབ་ཅན་ཏེ་འཇོན་ཐང་ཅན་ར་འདུག་ཟེར་ཞུ་ནི་ཨིན་ལགས། ཨིན་ས་ཅི་རུང་འདི་ནང་ལས་ང་བཅས་ར་གཅིག་འདི་གདམ་ཁ་རྐྱབ་ར་རྐྱབ་དགོ། ག་ར་འབད་ས་ཅི་རུང་ཏེ་ཨ་ནི་ནང་ལུ་ཏེ་འབད་ནི་གི་དོན་ལས་ཏེ་ང་གིས་མི་སེར་ལུ་གདམ་ཁ་གི་དོན་ལས་ཏེ་གནས་ཚུལ་ཚུ་ཕུལ་ཡི་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། ད་དུས་ཚོད་ཧ་ལམ་ཚང་སོང་། དེ་འབདཝ་ལས་བརྟེན་ཏེ་གིས་སྦེ་ད་ད་རེས་ང་བཅས་སྐོར་ཐེངས་དང་པ་འདི་ད་ཨ་ནེམ་ཅིག་མཇུག་བསྡུཝ་ཨིན་མས་ཟེར་ཞུ་ནི། ད་འདི་ནང་ལུ་འདེམས་ངོ་ག་ར་གིས་ཏེ་ག་དེ་དྲག་དྲག་ད་རང་གི་ཁས་བླངས་གསལ་བསྒྲགས་འདི་ཚུ་ནང་ལས་གསུངས་གནང་། དེ་གུ་དྲི་ལན་གྱི་གོ་སྐབས་ལེན་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནཱ་ལས་མར་ང་བཅས་ར་སྐོར་ཐེངས་གཉིས་པ་འདི་ཨིན་མས་ལགས། ད་སྐོར་ཐེངས་གཉིས་པ་བཟུམ་ཅིག་འབད་བ་ཅིན་འདི་ནང་ལུ་ང་བཅས་ར་གིས་དོན་ཚན་ཅིག་གདམ་ཁ་རྐྱབ། འདི་གུ་ལུ་བཤད་པ་རྐྱབ་ནི་གི་དུས་ཚོད་འདི་སྐར་མ་3་ཡོད་ལགས། ཏེ་འདི་བཤད་པ་རྐྱབ་ཞིནམ་ལས་སྦེ་དེ་ལས་ཏེ་འདི་གུ་དྲི་ལན་འབད་ནི་འདི་ཨིན་ཟེར་ཞུ་ནི། དང་པ་ར་ད་ད་ཅི་བཟུམ་སྦེ་ར་ཏེ་འགོ་འདི་ནཱ་མཉམ་རུབ་ཚོགས་པ་ལས་སྦེ་བཙུགས་དགོ་ནི་མས་ལགས། ད་མཉམ་རུབ་ཚོགས་པའི་ཁ་ཐུག་ལས་ང་བཅས་ཀྱི་དོན་ཚན་ལྔ་ཡོད་ལགས། དོན་ཚན་ལྔ་ཡོད་ས་ལས་ཏེ་དོན་ཚན་གཅིག་གདམ་ཁ་རྐྱབ་གནང་ཟེར་ཞུ་ནི། ཨང་གྲངས་གཅིག་གཉིས་གསུམ་བཞི་ལྔ་ཡོད་ས་ལས་གཅིག་གདམ་ཁ་རྐྱབ་གནང་ཟེར་ལགས། ག་འབད་རུང་ལགས། དང་པ་ལགས། ཨང་གྲངས་དང་པ་འདི་ཨིན་ན་ལགས། ལགས་ཨང་གྲངས་དང་པ་འདི་ང་བཅས་ཀྱི་ཚར་གཅིག་ཡིག་ཤུབས་འདི་ལགས། ལགས་སོ། ད་ཨ་ནཱ་བཟུམ་ཅིག་འབད་བ་ཅིན་ད་འདི་ནང་ལུ་དྲི་བ་འདི་འབད་བ་ཅིན་གནམ་གཤིས་འགྱུར་བ་ལས་བརྟེན་པའི་གི་གནོད་པ་ཟེར་མས་ལགས། ལགས། ད་ཨ་ནི་གུ་ཏེ་སྐར་མ་3་གྱི་རིང་ལུ་ནཱ་གི་ཁ་ཐུག་ལས་ཏེ་བཤད་པ་ཅིག་རྐྱབ་བཀའ་དྲིན་བསྐྱང་གནང་ཟེར་ཞུ་ནི། དེ་ལས་འདི་གུ་དྲི་ལན་གྱི་གོ་སྐབས་ཡོད་ལགས། ལགས་ལགས་བཀའ་དྲིན་ཆེ་ལགས། ད་མ་གཞི་ང་བཅས་ར་གི་རྒྱལ་ཁབ་འདི་ཏེ་ད་གཞན་མི་དང་ཕྱདཔ་ད་ལུ་གནམ་གཤིས་འགྱུར་བ་ལུ་གནམ་མེད་ས་མེད་ཐོ་ཕོག་ནི་གི་ལཱ་འབད་མི་གི་རྒྱལ་ཁབ་ཅིག་མེན་ལགས། ང་བཅས་རྒྱལ་ཁབ་འདི། ཨིན་དེ་ར་འབད་རུང་ཡང་ད་རེས་ང་བཅས་ར་གི་རྒྱལ་སྤྱི་ནང་ལུ་ད་རྒྱལ་སྤྱི་ནང་ལུ་ད་བཟོ་གྲྭ་འཕྲུལ་ཁང་ལུ་བརྟེན་པའི་གི་ལཱ་ལེ་ཤ་རྣམས་མཛད་གནང་། དེ་ནང་དོན་ཉིད་ལས་ཡང་ང་བཅས་ར་གི་རྒྱལ་ཁབ་འདི་ད་རྒྱལ་ཁབ་སྦོམ་ཤོས་གཉིས་ཀྱི་བར་ན་ལུ་ཏེ་རྒྱལ་ཁབ་སྦོམ་ཤོས་གཉིས་ནང་ལུ་ད་དུས་རྒྱུན་ཆད་མེད་པར་ཏེ་བཟོ་གྲྭ་འཕྲུལ་ཁང་གི་ལཱ་འབད། སྣུམ་འཁོར་གྱི་གྱངས་ཁ་ཉིནམ་གཅིག་བ་ཉིནམ་གཅིག་མང་འབད་བའི་སྒང་ལས་ཏེ་རང་བཞིན་གྱིས་སྦེ་ང་བཅས་རའི་རྒྱལ་ཁབ་འདི་ས་ཆ་ཆུང་ནི་འདི་གིས་རང་བཞིན་གྱིས་སྦེ་ཏེ་ང་བཅས་ལུ་གནམ་གཤིས་འགྱུར་བ་གི་ད་རེས་གནོད་པ་འདི་ད་ལོ་གཅིག་བ་ལོ་གཅིག་མང་སུ་མང་སུ་ཅིག་སྦེ་ར་ཕོག་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་རྒྱལ་ཁབ་གངས་རི་གིས་བསྐོར་ཏེ་ཡོད་པའི་གི་དུས་རྣམ་པ་ཀུན་ཏུ་གངས་རི་ལས་ཐོན་ཏེ་འབབ་སྟེ་ཡོད་མི་གི་ཆུ་གུ་འདི་ལོངས་སྤྱོད་དེ་གི་སྦེ་ཡོད་མི་གི་རྒྱལ་ཁབ་ང་བཅས་བཟུམ་ཅིག་ལུ་གནམ་གཤིས་ཀྱི་འགྱུར་བ་ལས་བརྟེན་ཏེ་གི་སྦེ་གནོད་པ་ནེ་ཟེར་སོང་པ་ཅིན་ང་བཅས་ཀྱིས་གནམ་མེད་ས་མེད་ཅིག་འདྲེན་མི་ཚུགས་ལགས། ད་རེས་འདི་ད་ཨ་ཙི་ཅིག་ཉེན་ཁ་འདི་ཡོདཔ་མས། དེ་འབདཝ་ད་ལུ་གནམ་མེད་ས་མེད་ཚབས་ཆེན་གྱི་ཉེན་ཁ་ཅིག་སྦེ་འདི་མིན་འདུག་པ་ལགས། དེ་འབདཝ་ད་ལུ་ང་བཅས་ཀྱིས་ནམ་ཚུན་ཚོད་འགྲིག་སྟེ་སྡོད་ནི་ཟེར། ད་ཨ་ནཱ་ལས་ད་རེས་མ་པ་ཨིན་ནི་འདི་ད་ང་བཅས་ར་གཞུང་ག་བྱོན་ཏེ་འབད་རུང་ཡང་ཨ་ནི་ད་ཚུན་གནོད་པ་ང་བཅས་བཟུམ་ཅིག་ནང་ལུ་ཡང་རྒྱལ་ཁབ་ཆུང་ཀུ་ང་བཅས་བཟུམ་ཅིག་ནང་ལུ་ཡང་གནོད་པ་འདི་དེ་སྦེ་འོང་མས་ཟེར་མི་ཅིག་འདི་ང་བཅས་ཀྱིས་ཕྱི་རྒྱལ་ཁབ་ག་ཏེ་ར་བྱོན་ཏེ་འབད་རུང་ཡང་རང་གི་གཞུང་སྐྱོང་གི་དབུ་ཁྲིདཔ་ག་བྱོན་ཏེ་འབད་རུང་ཡང་ང་བཅས་ཀྱིས་ཞུ་ཞུ་ས་གསུང་གསུང་ས་ཡོད་པ་ལགས། ཏེ་ཨིན་དེ་འབད་རུང་ཡང་ཏེ་ཨ་ཙི་ཅིག་ངོས་ལེན་འདི་ང་བཅས་ར་ག་ཅི་རེ་ག་ཅི་གི་ཐད་ལས་འབད་རུང་ཡང་ཏེ་ད་ཆུང་ནི་འདི་གིས་ཏེ་ངོས་ལེན་འདི་ཨ་ཙི་ཅིག་ཉུང་སུ་ཅིག་སྦེ་ཨིན་རུང་ཡང་ཏེ་ང་བཅས་ར་རྒྱལ་ཁབ་ཀྱི་དབུ་ཁྲིད་ཆ་ཁྱབ་ཀྱིས་ཏེ་ད་ཁྲི་སྟེགས་སྦོམ་ཤོས་ཡུ་ཨེན་བཟུམ་ཅིག་ནང་ཨིན་པས། ཨ་ནི་བཟུམ་ཅིག་ནང་ལུ་ཡང་ང་བཅས་ཀྱིས་ལེགས་ཤོམ་སྦེ་ར་གོ་བརྡ་འདི་ཚུ་ལེགས་ཤོམ་སྦེ་ར་སྤྲོད། འདི་གི་ངོས་ལེན་ཡང་ཏེ་ལེགས་ཤོམ་སྦེ་ར་ཐོབ་དོ་བཟུམ་ཅིག་སྦེ་ར་ཡོད་ཟེར་ཞུ་ནི་ལགས། ཨིན་རུང་ཡང་ང་བཅས་ར་གིས་ནཱ་ལས་ཕར་འབད་དགོཔ་བཅའ་དགོཔ་འདི་ད་ཁྱོད་ལས་འབད་དེ་འབད་རུང་ཡང་ལས་འགུལ་ཕེ་ལེག་ཤིཔ་ལས་འགུལ་འདི་ཚུ་ལེ་ཤ་འབག་འོང་དགོ་པས་པ་ལགས། ཨ་ནི་ལས་འགུལ་འདི་ཚུ་གཞན་ཁ་ལུ་རྒྱལ་ཁབ་གཞན་ཁ་ལུ་ང་བཅས་ཀྱིས་གདོང་ཁ་ལུ་ཁོང་ལུ་གསལ་སྟོན་འབད་དེ་གི་སྦེ་དེ་ལས་ཁོང་ལས་ད་ ང་བཅས་ལུ་གནོད་པ་འོང་བཅུག་མི་སྦོམ་ཤོས་ཅིག་ད་རྒྱལ་ཁབ་ང་བཅས་ར་གི་ཕྱི་ས་གི་རྒྱལ་ཁབ་འདི་ཚུ་མས་པ་ལགས། ད་ཨ་ནི་འབདཝ་ད་ལུ་ཁོང་ལས་ཨ་ཙི་རེ་ང་བཅས་ལུ་མ་དངུལ་ཅིག་ལེན་ཏེ་གི་སྦེ་ང་བཅས་ར་ནཱ་ལུ་བདེ་སྒྲིག་འབད་ནི་གི་ཨ་ནི་གི་ད་འབྲུག་རྒྱལ་ཁབ་ལུ་འོས་འབབ་ཡོད་པའི་གི་ང་བཅས་ར་ནཱ་ལས་ཕར་བཏབ་ཀྱི་ལཱ་ཡར་རྒྱས་ཀྱི་ལཱ་འདི་ཚུ་འབདཝ་ད་ལུ་ཨ་ནི་གིས་ང་བཅས་ལུ་ཕན་ཐབས་གནམ་མེད་ས་མེད་ཡོད། ཨ་ནི་གི་ཁེ་ཕན་ཨ་ནི་གི་འོས་འབབ་ང་བཅས་ལུ་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ལགས་སོ། ལགས་བཀའ་དྲིན་ཆེ། ད་ནཱ་གིས་དུས་ཚོད་ཁར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ། ད་དོན་ཚན་འདི་གི་ཐོག་ལུ་ད་ང་དང་གཅིག་ཁར་ལུ་ད་སྐར་མ་བཞི་གི་ད་དྲི་བ་དྲིས་ལན་གྱི་ལས་རིམ་འདི་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ད་དུས་ཚོད་འདི་བཀའ་དྲིན་ཆེ་ཨིན་ན། ད་ནཱ་ལས་མར་ང་རའི་ཁ་ཐུག་ལས་དྲི་བ་འདི་ཨིནམ་འདྲཝ་ཅིག་འབད་བ་ཅིན་ད་ཅི་ནཱ་གིས་གསལ་བཤད་ནང་ལུ་གསུངམ་ཨིན་པས། ང་བཅས་ར་རྒྱལ་ཁབ་ནང་ལུ་འདི་གནམ་གཤིས་ལས་བརྟེན་ཏེ་གི་གནོད་པ་གནམ་མེད་ས་མེད་ཅིག་མེད་ཟེར། ད་རྒྱལ་ཁབ་ཀྱི་ལོ་རྒྱུས་མེན་པར་འབད་ཞིནམ་ལས་ང་བཅས་ར་ད་ད་རེས་ལྷུན་རྩེ་རྫོང་ཁག་བཟུམ་ཅིག་འབད་དེ་ར་འབད་རུང་ད་ད་རེས་ད་ན་ཧིང་འབད་རུང་འདྲ་དུས་ཅི་འབད་རུང་འདྲ་ད་ཨ་ནཱ་ལུ་ད་ང་བཅས་གནམ་གཤིས་ལས་བརྟེན་ཏེ་གི་སྦེ་རླུང་འཚུབ་དང་འདི་ཚུ་ཐོན། ཆུ་རུད་འདི་ཚུ་ཐོན་ཏེ་གི་སྦེ་ང་བཅས་ར་མི་གི་ཚེ་སྲོག་ལུ་ཡང་གནོད་པ་འདི་ཚུ་ལེ་ཤ་ར་ཕོག་པའི་གི་གནས་ཚུལ་འདི་ཚུ་ཡང་ཐོན་ཡི་ལགས། ཨ་ནི་འབདཝ་ད་འདི་གུ་ནཱ་གི་ཁ་ཐུག་ལས་བསམ་འཆར་ཅིག་ད་འདི་གནོད་པ་མེདཔ་སྦེ་བཞག་ནི་ཨིན་ན་ལགས། འདི་ག་དེ་ཡོད་ལགས། འདི་རུ་ཅིག་བཀའ་དྲིན་ཆེ་ལགས། ད་མ་པ་ནཱ་གིས་གསུངམ་ད་ལུ་ང་བཅས་ཕར་ཡོངས་ཀྱི་ཆུ་གི་འདི་ཅིག་རེ་བལྟ་ཡི་ལགས། ད་འདི་ཚུ་མ་པ་འདི་ནཱ་གིས་གསུང་གནང་དོ་བཟུམ་སྦེ་ཐད་རི་བ་རི་ར་ང་བཅས་ལུ་ནམ་ཡང་སེམས་ཁ་ལས་བརྗེད་མ་ཚུགས་པའི་གི་ང་བཅས་ལུ་རྐྱེན་ངན་སྦོམ་ཤོས་ཅིག་ཨིན་ལགས། འདི་ང་བཅས་ག་ར་ལུ་སེམས་ཕམ་སྦོམ་ཡོད། ཏེ་ང་གིས་ད་ཅི་གོང་ལུ་ཞུ་མི་འདི་ད་གཞན་ཁར་བཟུམ་སྦེ་ད་མ་པ་ད་རུང་ནཱ་ལས་མར་ཞུཝ་ད་ལུ་ད་ལོག་ཅི་བལྟ་བ་ཅིན་གཅིག་གཉིས་ཅིག་ཨ་ནི་སྦེ་ང་བཅས་ལུ་རྐྱེན་ངན་ཐོན་པ་ཅིན་ཁྱད་མེདཔ་བཟུམ་ཅིག་སྦེ་ཡང་ད་ཨ་ནི་སྦེ་ཚོར་ནི་སྦེ་དེ་སྦེ་མེན་ལགས། ཨིན་རུང་ཡང་ང་གིས་སྤྱིར་བཏང་སྦེ་བརྒྱ་ཆ་གུ་བཀལ་ཏེ་འབད་བ་ཅིན་གཞན་མི་དང་ཕྱདཔ་ད་འདི་ང་བཅས་ནཱ་ལུ་ཨ་ཙི་ཅིག་འདི་དྲག་ཟེར། དྲག་དགོ་མི་འདི་ཧེ་མ་བྱོན་མི་གི་དབུ་ཁྲིད་ཆ་ཁྱབ་དང་ང་བཅས་ར་མི་དབང་རིམ་བྱོན་ཚུ་གིས་ཁོང་གི་ཐུགས་རིག་རྣམ་པར་བཀྲ་བའི་གི་སྒོ་ལས་ང་བཅས་ལུ་སྲིད་བྱུས་འདི་ཚུ་མ་བཏུབ་བཏུབ་སྦེ་བཟོ་གནང་ནི་འདི་གིས། ཏེ་ཁོང་ར་ཆ་ཁྱབ་ཀྱིས་འདི་ང་བཅས་རང་བཞིན་གནས་སྟངས་འདི་ཚུ་ལུ་ལོགས་སུ་ཅིག་སྦེ་ར་རོགས་སེམས་ཤུགས་དང་ཏེ་ཨ་ནི་སྦེ་བསྐྱེད་གནང་ནི་གི་བསྐྱེད་གནང་མི་འདི་གི་ཏེ་འབྲས་བུ་ལས་ཏེ་གཞན་ཁར་བཟུམ་བྱུང་དོ་བཟུམ་ཅིག་འདི་ཏེ་ང་བཅས་ནཱ་ལུ་མ་པ་ནཱ་གིས་གསུང་གནང་དོ་བཟུམ་སྦེ་རེ་རེ་གཉིས་རེ་འདི་བྱུང་སྟེ་ར་ཡོད་ལགས། ཨིན་རུང་ཡང་གཞན་ཁར་བཟུམ་ཅིག་འདི་ཏེ་མེད་ཟེར་ཏེ་བརྒྱ་ཆ་སྦེ་བཅད་དེ་གི་སྦེ་སྤྱིར་བཏང་སྦེ་བཅད་དེ་གི་སྦེ་ཞུ་ཡི་ལགས། ལགས། ད་ང་བཅས་ར་གི་གནམ་གཤིས་གནས་སྟངས་ཀྱི་འགྱུར་བ་ཟེརཝ་ད་གཙོ་བོ་ར་ང་བཅས་རང་བཞིན་གནས་སྟངས་འདི་ཚུ་ལུ་བརྟེན་ཏེ་གི་སྦེ་ད་འདི་ཨིན་པས། ཨ་ནི་འབདཝ་ད་ལུ་ད་ང་བཅས་ཀྱི་རང་བཞིན་གནས་སྟངས་ལོངས་སྤྱོད་དེ་གི་སྦེ་ཁེབ་ས་རེ་རེ་གཉིས་གཉིས་ཀྱིས་བཟོ། དེ་གི་གནོད་པ་འདི་ང་བཅས་མི་སེར་སྤྱིར་བཏང་ལུ་ཕོག། འདི་ནང་དོན་ཅིག་ལས་ང་བཅས་མི་སེར་ཉམ་ཆུང་ཚུ་ལུ་དེ་སྦེ་ཕོགཔ་འདི་ལུ་ད་ག་དེམ་ཅིག་སྦེ་ད་ནཱ་གི་ཚོགས་པ་འདི་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ཁྲིམས་ལུགས་དང་འདི་ཚུ་གི་བསྒྱུར་བཅོས་དང་འདི་ཚུ་ག་དེ་སྦེ་ཅིག་དེ་མཛད་དོ་ག་ལགས། ལགས་ལགས། འདི་ང་བཅས་འབྲུག་མཉམ་རུབ་ཚོགས་པའི་གི་ཁ་ཐུག་ལས་འདི་གི་སྲིད་བྱུས་དང་ལམ་ལུགས་འདི་ཏེ་ཧ་ལམ་ཅིག་སོར་འདི་བཟོ་ཚར་ཡི་ཟེར་ཞུ་ནི་ལགས། ད་ཧེ་མ་འབད་བ་ཅིན་ང་བཅས་ར་གི་ས་གཏེར་རྡོ་གཏེར་འདི་ཚུ་ཡང་ག་ར་མང་ཤོས་ཅིག་ང་བཅས་ར་སྒེར་སྡེ་གཅིག་གཉིས་ཅིག་གིས་དེ་ལས་ཏེ་ད་ཤིང་དང་འདི་ཚུ་བཙོང་ནི་གི་འབད་རུང་ཡང་ད་རེས་ང་བཅས་ NRDCL གིས་སྦེ་བཙོང་ནི་རྐྱངམ་ཅིག་སྦེ། ད་རུང་བཙོངམ་ད་ཡང་ད་རུང་ནང་ན་ལུ་དབྱེ་བ་ཕྱེ་སྟེ་གི་སྦེ་ལེ་ཤ་འདུག་པ་ལགས། ད་ད་རེས་ཀྱི་ནང་ལུ་ད་སྤྱིར་བཏང་ང་བཅས་ར་གི་རང་བཞིན་ཐོན་སྐྱེད་འདི་ག་ར་ང་བཅས་ར་འབྲུག་མི་རེ་རེ་བཞིན་དུ་གི་རྒྱུ་ནོར་ཨིན་ཟེར། གཞུང་གི་རྒྱུ་ནོར་ཨིན། ང་བཅས་ར་མི་སེར་གྱི་རྒྱུ་ནོར་ཨིན། ཨ་ནི་འབདཝ་ད་ལུ་ག་ར་གིས་འདྲན་འདྲ་སྦེ་ལོངས་སྤྱོད་ནི་གི་ལཱ་འབད་གཞན་མི་ཅིག་གིས་འབད་དེ་འབད་རུང་ཨ་ནི་ལས་བརྟེན་པའི་གི་ང་བཅས་ར་གི་འབབ་ཁུངས་འདི་མི་རེ་རེ་བཞིན་དུ་གིས་སྤྱོད་དགོ་པའི་གི་སྲིད་བྱུས་འདི་དེ་ལས་ང་བཅས་འབྲུག་མཉམ་རུབ་ཚོགས་པ་གིས་འདི་བཟོ་གནང་སྟེ་ཡོད་ཟེར་ཞུ་ནི་ལགས། ཏེ་ནཱ་ལས་ཕར་ད་ང་བཅས་ཀྱིས་ཨ་ནི་སྦེ་ད་ཕྱག་ལཱ་གནངམ་ད་ལུ་སྲིད་བྱུས་འདི་གི་ཐོག་ཁ་ལས་སྦེ་མཛད་པ་ཅིན་གཅིག་ང་བཅས་ར་གི་ད་འོང་འབབ་ཐོན་ས་གི་གཞི་གཅིག་ཡང་ཏེ་འདི་ང་བཅས་རང་བཞིན་ཐོན་སྐྱེད་འདི་ཚུ་སྤྱིར་སྙོམས་སྦེ་ག་ར་ལུ་ཁེ་ཕན་ཡོདཔ་སྦེ། འདི་ནང་དོན་ཉིད་ལས་ད་རུང་ཧེ་མ་ད་ཕྱིར་ཚོང་རྐྱབ་མ་ཚུགས་མི་འདི་ཚུ་ཡང་ཏེ་མང་སུ་ཅིག་སྦེ་ད་དབྱེ་ཁག་ལེ་ཤ་ཅིག་སྦེ་ཕར་ཕྱིར་ཚོང་འབད་ཚུགས་པའི་གི་ཏེ་ལམ་ལུགས་འདི་ཚུ་སྒྲིག་སྟེ་ཡོད་ཟེར་ཞུ་ནི་ལགས། ལགས། ད་ག་དེམ་ཅིག་སྦེ་ད་ང་བཅས་ར་མཉམ་རུབ་ཚོགས་པ་གི་གཞུང་སྐྱོང་གི་གོ་སྐབས་འདི་ལོག་ཐོབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་རང་བཞིན་གནས་སྟངས་ལས་བརྟེན་པའི་གི་ང་བཅས་རྒྱལ་ཁབ་ཀྱི་ཁ་ཐུག་ལས་ཀྱི་ད་འདི་ནང་ལུ་ད་གཞན་མི་གི་རྒྱལ་ཁབ་ཚུ་ལུ་འབད་རུང་ར་སྲིད་བྱུས་དང་འཆར་གཞི་བརྩམ་དགོཔ་ཅིག་ག་དེ་སྦེ་འདུག་གོ་ལགས། ད་སྤྱིར་བཏང་ང་བཅས་ར་གི་སྲིད་བྱུས་འདི་ཚུ་ལམ་ལུགས་འདི་ཚུ་ག་ཅི་ར་སོར་ཏེ་འབད་རུང་ཡང་མ་པ་ང་བཅས་ར་གི་རྩ་ཁྲིམས་ཆེན་མོའི་གི་དོན་ཚན་ལྟར་དུ་སྦེ་ར་བཞག་དགོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྩ་ཁྲིམས་ཀྱི་དགོངས་དོན་དང་འཁྲིལཝ་ད་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་ས་ཆ་གི་ཆགས་ཚད་འདི་རང་བཞིན་གནས་སྟངས་ཀྱི་ཨ་ནི་ཅིག་ནང་ལུ་བཞག་དགོ་ཟེར་མི་ཅིག་ཡོད་པ་ལགས། ཏེ་འདི་དང་ལྟ་དྲང་སྟེ་གི་སྦེ་ད་རུང་འདི་གུ་ང་བཅས་ར་གི་ལམ་ལུགས་ཅིག་ལེགས་ཤོམ་ཅིག་བཟོ་སྟེ་གི་སྦེ་ཚོང་འབྲེལ་གྱི་ང་བཅས་ར་གི་འབབ་ཁུངས་ཅིག་མ་བཟོ་བ་ཅིན་མི་བཏུབ་པས། ལགས་ལགས། འདི་ལགས་བཀའ་དྲིན་ཆེ་བཀའ་དྲིན་ཆེ་ལགས། ད་ང་དང་གཅིག་ཁར་ལུ་སྐར་མ་4་གི་ཏེ་དྲི་ལན་གྱི་ལས་རིམ་འདི་དེ་ཅིག་ཕུལ་ཚར་ཡི། ད་འདེམས་ངོ་གཞན་མི་ཚུ་གི་ཁ་ཐུག་ལས་ད་སྐར་མ་6་གི་གོ་སྐབས་ཡོད། ངེ་གི་དྲི་བ་ནང་རྒྱབ་མ་ཚུགས་ནཱ་བུ་གིས་གསུང་དགོཔ་རེ་ཡོད་པ་ཅིན་ལགས་སྐར་མ་6་ཡོད་ལགས། འདེམས་ངོ་ག་གིས་གསུང་རུང་ཡང་ལགས་ཕྱག་ཡར་སེང་གནང་ཤིག་ལགས། ལགས། འབྲུག་ཕུན་སུམ་ཚོགས་པའི་འདེམས་ངོ་ཁ་ཐུག་ལས་མས་ལགས། ལགས་བཀའ་དྲིན་ཆེ་ལགས། ད་ལྟོ་ང་བཅས་འཛམ་བུ་གླིང་ནང་ན་ར་ད་ང་བཅས་གནམ་གཤིས་འགྱུར་བ་ལས་བརྟེན་ཞིནམ་ལས་དཀའ་ངལ་དང་གདོང་ལེན་ལེ་ཤ་ཅིག་ར་ཐོན་དོ་པ་ལགས། ད་ང་བཅས་ཀྱི་དཀའ་ངལ་དང་གདོང་ལེན་ལེ་ཤ་ཐོན་མ་ཚད་ང་བཅས་ར་རྒྱལ་ཁབ་ནང་ལུ་ལས་ད་རེས་ནངས་པ་ཐེངས་ཐེངས་སྦེ་ར་སྟབས་མ་བདེཝ་ལེ་ཤ་ཐོན་དོ་ལགས། ད་ནཱ་གིས་གསུང་དོ་བཟུམ་སྦེ་ང་བཅས་ནཱ་ལས་འོང་ཁ་ལུ་ཨ་ནི་བཟུམ་སྦེ་ཐོན་ཡི། ན་ཧིང་ཡང་རྒྱ་ཚ་བིལ་ལུ་ཐོན་ཡི། དེ་དང་གཅིག་ཁར་ལུ་ཏེ་གཞན་ཁར་ཡང་ལེ་ཤ་ར་ཐོན་ནུག་ལགས། འཛམ་གླིང་ནང་ན་ལེ་ཤ་ཐོན་དོ། ཨ་ནི་འབདཝ་ད་ལུ་ད་ང་བཅས་ཀྱི་གནམ་གཤིས་འགྱུར་བ་ལུ་རྒྱབ་སྐྱོར་འབད་ནི་ཨ་ནི་གནོད་སྐྱོན་མི་འབྱུང་ནིའི་དོན་དག་ལུ་རྒྱབ་སྐྱོར་འབད་ཐབས་ལུ་ང་བཅས་ཀྱི་རྒྱལ་ཁབ་ཁ་ཐུག་ལས་གཞན་མི་རྒྱལ་ཁབ་དང་ལུ་མཐུན་ལམ་བཟོ་ཞིན་ན་ག་ཅི་ར་འབད་དགོཔ་འདུག་ག་ཟེར་ལགས། ག་ཅི་བ་ཅིན་ད་འཛམ་གླིང་རྒྱལ་ཁབ་ག་ཏེ་གནམ་གཤིས་འགྱུར་བ་ལས་བརྟེན་ཏེ་གིས་ང་བཅས་ཨ་ནི་གངས་རི་གི་ཁྱེགས་འདི་ཚུ་ཡང་ཞུ་ལེ་ཤ་འགྱོ་དོ། ཨ་ནི་འབདཝ་ད་ལུ་ད་ང་བཅས་ཀྱིས་འདི་ལས་ལྷག་སྟེ་ང་བཅས་ར་རྒྱལ་ཁབ་ཆུང་ཀུ་གིས་འདི་གིས་འདི་མི་ལང་མི་བཏུབ་པས་ལགས། ད་འཛམ་གླིང་རྒྱལ་ཁབ་ཅིག་ཁར་ཡང་མཐུན་སྒྲིལ་བཟོ་ཞིན་ན་མཐུན་ལམ་བཟོ་ཞིན་ན་འབད་དགོཔ་བཅའ་དགོཔ་ལེ་ཤ་འདུག། ཏེ་ནཱ་བུ་གིས་འབད་བ་ཅིན་ག་ཅི་བཟུམ་ཅིག་བཟོ་ཞིནམ་ལས་ཡར་རྒྱས་གཏང་ནི་འདུག་ག་ཟེར་ལགས། ལགས། ད་ང་བཅས་ར་གི་རང་བཞིན་གནས་སྟངས་ཀྱི་དཔེ་འབད་བ་ཅིན་ང་བཅས་ར་གི་ཁཝ་འདི་ཚུ་གིས་བཟུམ་ཅིག་གིས་བཏང་དོ་འབད་བ་ཅིན་ཡར་རྒྱས་གཏང་ཐབས་ཀྱི་གནས་སྟངས་ཅིག་འདི་མིན་འདུག་པ་ལགས། ཨིན་རུང་ཡང་ཏེ་ང་བཅས་ཀྱི་གཞུང་གི་ཁ་ཐུག་ལས་ང་བཅས་ར་འབྲུག་གཞུང་གི་ཁ་ཐུག་ལས་ག་ཅི་མཛད་དགོཔ་འདུག་ཟེར་བ་ཅིན་གཙོ་བོ་ར་གནོད་པ་འདི་ང་བཅས་གངས་རི་གིས་བསྐོར་ཏེ་སྡོད་མི་གི་རྒྱལ་ཁབ་འདི་ཚུ་ནང་ལུ་གནོད་པ་འདི་ཨ་ནི་བཟུམ་ཅིག་འོང་མས་ཟེར་མི་གི་གོ་བརྡ་འདི་ལེགས་ཤོམ་སྦེ་སྤྲོད་དགོ་པས་ལགས། གཙོ་བོ་ར་ང་བཅས་ཀྱིས་ཨ་ནི་གོ་བརྡ་སྤྲོད་ནི་གི་ནང་ལུ་ཅིག་རྩ་འདྲེན་དགོ་པས་ལགས། དེ་ལས་གཅིག་འདི་ད་ཨ་ནི་ད་རེས་ང་བཅས་ཀྱི་རྒྱལ་ཁབ་ནང་ལུ་གཞན་མི་གིས་ང་བཅས་ལུ་གཞན་ཁ་ལུ་ང་བཅས་ཀྱིས་དཔེ་སྟོན་བཏུབ་པའི་གི་ངོམ་སྟོན་བཏུབ་པའི་ག་ཅི་ཡོད་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཡོངས་གླིང་ག་འདི་ཚུ་ཡོད་པ་ལགས། ཐེམ་ཐེ་ཁ་ལས་ཕར་མ་འདྲོག་མ་འདྲོག་སྦེ་ཨ་ནི་འདི་ཚུ་ནང་ལུ་ང་བཅས་ཀྱིས་ད་རེས་ཁྲིམས་ལུགས་འདི་ཚུ་མ་བཏུབ་བཏུབ་སྦེ་སྒྲིང་སྒྲིང་སྦེ་བཟོ་བཞག་སྟེ་ཐ་ན་ང་བཅས་ར་གི་ཏེ་ད་ཁག་ཆེ་བའི་གི་གཞུང་གི་གཞི་རྟེན་མཁོ་ཆས་འདི་ཚུ་ཡང་ནཱ་ལུ་ང་བཅས་ཀྱིས་ཨ་ནི་གླིང་ག་ནང་ལུ་རྐྱབ་མ་ཆོག་པའི་གི་ལམ་ལུགས་འདི་ཚུ་ཡོད་པ་ལགས། ཏེ་ཨ་ནི་འདི་ཚུ་ཨ་ནི་སྦེ་ཡོད་ཟེར་མི་ཅིག་ཨ་ནི་ད་ནཱ་ལས་ཕར་ད་འབད་དེ་འབད་རུང་ཡང་ང་བཅས་ཀྱིས་ད་རུང་ར་འདི་སྲོག་སྐྱབས་འབད་ནི་དོན་ལུ་སྲུང་སྐྱོབ་འབད་ནི་དོན་ལུ་ད་གྲོགས་རམ་ཅིག་ཁོང་ལས་ཞུ་དགོ་པས་ལགས། ད་རེས་ང་བཅས་ཀྱིས་འདི་དེ་སྦེ་འབད་དོ། ནཱ་བུ་ཚུ་གིས་ཏེ་ཨ་ཙི་ཅིག་ཨ་ནི་སྦེ་འཐུས་ཤོརཝ་ད་ལུ་གནོད་པ་འདི་ང་བཅས་ལུ་ཨ་ནི་ཅིག་འོང་མས་ཟེར། སོ་ཨ་ནི་གྲོགས་རམ་ཞུ་ནི་གི་ལས་འགུལ་དང་འདི་ཚུ་ང་བཅས་ཀྱིས་བཟོ་སྟེ་གིས་སྦེ་ཏེ་སྤྱིར་བཏང་ཏེ་འདི་ཚུ་མ་པ་མཛད་མཛད་ས་ར་ཡོད། ད་རེས་ནཱ་ལས་ཕར་ད་རུང་ར་ཧེང་སྐལ་མཛད་དགོཔ་ཡོད་པ་ལགས་ལེ་ཤ་ལགས། སྤྱིར་བཏང་ང་བཅས་ར་གིས་ད་ད་ཅི་ཞུ་དོ་བཟུམ་སྦེ་པི་ལེཊ་ཕོམ་ཆེ་ཤོས་ར་རྒྱལ་སྤྱི་ནང་ལུ་ང་བཅས་ར་ཡུ་ཨེན་གྱི་པི་ལེཊ་ཕོམ་འདི་ཚུ་ཨིན་པས་ལགས། ཨ་ནཱ་ལུ་ད་རེས་ང་བཅས་ཀྱི་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་འབད་དེ་འབད་རུང་ཡང་བློན་པོ་ལེ་ཤ་ཅིག་བློན་པོ་བགྲེསཔ་ལེ་ཤ་ཅིག་ཕར་བྱོན་ཏེ་གིས་སྦེ་ཏེ་ཨ་ནི་གི་ང་བཅས་ཀྱི་གནས་སྟངས་འདི་ཚུ་ལེགས་ཤོམ་སྦེ་ར་ཕར་ཞུ། དེ་ལས་ཕར་ལས་འབད་རུང་ཡང་ངོས་ལེན་གནང་། འདི་བཟུམ་མའི་གི་ང་བཅས་ཀྱི་ལས་རིམ་འདི་ཚུ་ལེ་ཤ་མཛད་དགོ་ལགས། ཏེ་ཨ་ནི་ཅིག་འབད་བ་ཅིན་ཡར་རྒྱས་གཏང་ས་འདི་མིན་འདུག་ལགས། ང་གིས་ཨ་ནི་སྦེ་འབདཝ་ད་ལུ་མ་པ་ཨིན་ནི་འདི་ང་བཅས་ར་གི་ད་ཤིང་ཆ་འདི་ཚུ་བཙུགས་ནི་ཨ་ནི་སྦེ་འབད་ནི་གི་ས་གོ་འདི་འདུག། ཨིན་རུང་ཡང་ཐད་ཀར་དུ་གངས་རི་བཞུ་མི་འདི་ཚུ་གིས་ཨ་ནི་བཞུ་མ་བཅུག་པར་སྦེ་ཐད་ཀར་དུ་བཞག་ཚུགས་པའི་གི་ཨ་ནི་གནས་སྐབས་ཅིག་དང་ཐབས་ཤེས་ཅིག་འདི་མི་མཐོང་མས་ལགས། ལགས་ལགས་ལགས། འདེམས་ངོ་གཞན་མི་ཁ་ཐུག་ལས་ཡོད་ག་ལགས། ལགས་ལགས། མི་སེར་དམངས་གཙོ་སྦེ། ལགས་ལགས། བཀའ་དྲིན་ཆེ། ད་གནམ་གཤིས་འགྱུར་བ་ལས་བརྟེན་ཏེ་གནོད་པ་སྦོམ་ཤོས་ཅིག་ང་བཅས་ར་འབྲུག་རྒྱལ་ཁབ་ནང་འབད་བ་ཅིན་ག་ཅི་ལུ་ཕོགཔ་སྨོ་ཟེར། ག་དེ་སྦེ་ཕོགཔ་ཨིན་ན། དེ་གི་གདོང་ལེན་ག་དེ་སྦེ་འབད་ནི་ཨིན་ན། ཨ་ནི་ཅིག་གསུང་གནང་ཟེར་ཞུ་ནི་ཨིན། ད་མ་པ་ད་ལེ་ཤ་ཅིག་ར་ཡོད་ལགས། ང་གཅིག་གུ་སྦེ་ཞུ་གེ་ལགས། ང་བཅས་ར་གིས་ད་རེས་ཕྱག་ལཱ་ག་ཅི་མཛད་རུང་ཡང་ཏི་རུ་བཟོ་ནི་གི་མ་དངུལ་བཟོ་ནི་གི་ཐུགས་བཞེད་འདི་ག་ཅི་གུ་གནངམ་སྨོ་ཟེར་བ་ཅིན་གློག་མེ་ལས་འགུལ་འདི་བཟོ་ཞིནམ་ལས་ད་རེས་ཚུན་ཚོད་ང་བཅས་ལེགས་ཤོམ་སྦེ་འགྱོ་དོ། གློག་མེ་ལས་འགུལ་འདི་ད་རུང་ར་དེ་བ་ལྷགཔ་སྦེ་བཟོ་སྟེ་གིས་སྦེ་ང་བཅས་ཀྱིས་འབབ་ཁུངས་འདི་བཟོ་ཚུགས་ཟེར་ཡོད་པ་ལགས། དེ་འབདཝ་ད་ལུ་ཏེ་ང་བཅས་ག་ར་གིས་མཁྱེན། གནམ་དགུན་འབདཝ་ད་ལུ་ཧེ་མ་འབད་བ་ཅིན་གནམ་དགུན་ཟེར་མི་བྱཱར་ཟེར་མི་ང་བཅས་ཀྱི་ཆུ་གི་བོ་ལིའུམ་འདི་ཧ་ལམ་འདྲན་འདྲ་འདྲན་འདྲ་སྦེ་ར་ཡོད་པ་ལགས། གནམ་བྱཱར་ལུ་མེ་ག་ཝཊ་དཔེ་འབད་བ་ཅིན་600ཐོན་ས་ལས་གནམ་དགུན་ལུ་530 550ཨ་ནི་བཟུམ་སྦེ་ཐོན་ཏེ་གིས་སྦེ་སྡོད་པའི་གི་བར་ན་ལུ་ད་རེས་གནམ་གཤིས་འགྱུར་བ་ལས་བརྟེན་ཏེ་གིས་སྦེ་ ང་བཅས་ཀྱི་དགུན་ལུ་ཆུ་གནམ་མེད་ས་མེད་མར་འབབ་འགྱོ། ཨ་ནི་འབདཝ་ད་ལུ་དགུན་ཁ་ལུ་དེ་ཤི་ང་བཅས་ར་སྤྱིར་བཏང་ཕར་ཕྱི་ཁ་ལུ་བཙོང་ཚུགས་པའི་གི་བཙོང་ཨ་ནི་གནམ་བྱཱར་ལུ་ཕར་བཙོང་སྟེ་ཡོད་མི་གི་ཨ་ནི་མེ་ག་ཝཊ་འདི་ཚུ་ཡང་གནམ་དགུན་ལུ་ང་བཅས་ར་ནང་ལུ་ཡང་མ་ལང་པར་ཕྱི་ཁ་ལས་ཚུར་ད་འོང་དགོ་པས་ལགས། སོ་ང་འབད་བ་ཅིན་ཨ་ནི་འདི་ཨིན་པས་ཟེར་མནོཝ་མས་ལགས། ང་བཅས་ལུ་ད་གནོད་པ་སྦོམ་ཤོས་ར་ཏེ་སྤྱིར་བཏང་མ་པ་ང་བཅས་ལུ་སྐབས་སྐབས་ཨ་ནི་སྦེ་ཏེ་འདི་ཚེ་ང་བཅས་ནང་ལུ་ཏེ་ཆུ་རུད་ཐོན་ཨ་ནི་བཟུམ་མའི་གི་ཚེ་སྲོག་ལུ་ཡོད་མི་འདི་ཡང་མ་པ་འདི་ཏེ་ད་ཆེ་ཤོས་ཅིག་ར་ཨིན་པས། ཨིན་ནི་འདི་ཨིན་རུང་ཡང་སྤྱིར་བཏང་དུང་ཕྱུར་སྦེ་ཏེ་བཙུགས་ཚར་བའི་གི་ལས་འགུལ་འདི་ཚུ་གིས་ད་མ་དགུན་ལུ་ང་བཅས་ར་མར་བཏབ་དགོ་པས། གནམ་བྱཱར་ལུ་ཏི་རུ་ཡར་ལེན་པས། ཨ་ནི་སྦེ་འབད་བའི་སྒང་ད་ལུ་གནམ་མེད་ས་མེད་བར་ན་ལུ་ང་བཅས་ར་གི་ལས་འགུལ་འདི་ནང་ལུ་ནཱ་ང་བཅས་ར་རྒྱལ་ཁབ་ནང་ལུ་ཡོད་རུང་མེད་རུང་ཡང་ཏེ་ཁེ་ཕན་མེདཔ་བཟུམ་ཅིག་སྦེ་འགྱོ་ནི་མས་ལགས། ང་བཅས་ར་གིས་རྩ་མ་འགྲོ་བ་ཅིན། སོ་ཨ་ནི་བཟུམ་སྦེ་ནཱ་ལས་ཕར་ད་རུང་ལེ་ཤ་སྦེ་ཨ་ནི་སྦེ་ཉེན་ཁ་ཆེ་སུ་ཆེ་སུ་སྦེ་འོང་ནི་གི་ཏེ་ཉེན་ཁ་གནམ་མེད་ས་མེད་འདུག་ཟེར་ལགས། ཏེ་ཉེན་ཁ་ཆེ་ཤོས་འདི་ར་ང་གིས་འབད་བ་ཅིན་ཨ་ནི་ང་བཅས་ར་གི་གློག་མེ་ལས་འགུལ་འདི་ཚུ་ཨ་ཙི་ཅིག་ལེགས་ཤོམ་སྦེ་ད་རེས་མནོ་བསམ་མ་བཏང་པ་ཅིན་ཏེ་ཨ་ནི་གི་ཉེན་ཁ་འདི་ང་བཅས་སྦོམ་ཤོས་ཅིག་ར་འོང་ནི་མས་ཟེར་ལགས། ཏེ་ད་རེས་ཨ་ཙི་དུས་ཚོད་འདུག་སྨོ་ལགས། ཏེ་ཨ་ནི་འབད་ནི་འདི་གིས་ད་རེས་ང་བཅས་ཀྱིས་ད་ནུས་ཤུགས་ཀྱི་ད་གཙོ་རིམ་སྒྲིག་དགོཔ་ལེ་ཤ་འདུག་ལགས། ནུས་ཤུགས་ལས་བརྟེན་མི་ང་བཅས་རའི་རྒྱལ་ཁབ་ནང་ལུ་ད་ཆུ་ལས་བརྟེན་པའི་གི་རྐྱངམ་ཅིག་ནུས་ཤུགས་ཀྱི་གཙོ་བཏོན་སྡོད་པ་ཅིན་ཨ་ཙི་ཅིག་ལཱ་ཁག་འོང་ནི་མས་པ་ལགས། ད་ང་བཅས་ཀྱི་མེ་ལས་བརྟེན་པའི་དྲོད་ལས་བརྟེན་པའི་གི་ནུས་ཤུགས་འདི་ཚུ་གི་ལས་འགུལ་འདི་ཚུ་ཡང་བཙུགས་དགོ་པས། ཏེ་བཙུགས་ཡང་བཙུགས་ཡི་ལགས། མཉམ་རུབ་ཚོགས་པའི་ཁ་ཐུག་ལས་ཏེ་བཙུགས་ཏེ་ཡོད། ཅིག་བཙུགས་ཏེ་ཡོད། ནཱ་ལས་ཕར་ད་འབད་རུང་ཡང་ཨ་ནི་གུ་ང་བཅས་ཀྱིས་ཏེ་གཙོ་རིམ་ལེགས་ཤོམ་སྦེ་ར་བཟུང་དགོ་པས་ཟེར། ཏེ་ཐབས་ཤེས་འདི་ཨ་ནི་ཨིན་པས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། བཀའ་དྲིན་ཆེ་ལགས། མཉམ་རུབ་ཚོགས་པའི་གི་འདེམས་ངོ་གི་ཁ་ཐུག་ལས་ཏེ་ད་ལས་གསལ་བཤད་འདི་ཚུ་ཕུལ། དྲི་ལན་འདི་ཚུ་ཡང་ལེགས་ཤོམ་སྦེ་ར་ཕུལ་གནང་། བཀའ་དྲིན་ཆེ་ཞུ་གེ། ད་ནཱ་ལས་མར་ད་འདེམས་ངོ་གཉིས་པ་འདི་ཏེ་ང་བཅས་ར་བྷུ་ཊཱན་རྟེན་འབྲེལ་པར་ཊི་གི་ཁ་ཐུག་ལས་ཨིན་མས། ད་ང་བཅས་ཀྱི་གདམ་འཐུ་གི་དོན་ལུ་ད་དོན་ཚན་བཞི་ཡོད་ལགས། གཉིས་གསུམ་བཞི་ལྔ་འབདཝ་ད་ལུ་ཏེ་དང་པམ་འདི་འབའ་ཞིག་ལྔ་འབདཝ་ད་ད་བཞི་ཡོད་ཟེར་ཞུ་ནི། གཉིས་པམ་འདི་ནང་ལགས། ད་རེས་སྐབས་ཅིག་ང་བཅས་ར་འདེམས་ངོ་ཚུ་གི་ཁ་ཐུག་ལས་ཕྲང་ཕྲང་ས་ར་ཏེ་དང་པ་གཉིས་པ་སྦེ་ར་འགྱོ་ལགས། དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་གོང་ཚད་ཡར་འཕར་ལས་བརྟེན་ཏེ་གོང་འཕེལ་གྱི་ལས་སྣ་ལུ་གནོད་པ་ཟེར་མི་འདི་ཨིན་མས་ལགས། ཨ་ནི་འབདཝ་ད་མར་ཨིང་སྐད་ནང་ལུ་ཡང་ཡོད། ད་ཚར་ཅིག་གཟིགས་ཞིནམ་ལས་སྦེ་ད་ནཱ་གི་ཁ་ཐུག་ལས་ཏེ་སྐར་མ་3གྱི་གསལ་བཤད་འདི་འགོ་བཙུགས་གནང་ཟེར་ཞུ་ནི་ལགས། ད་ང་བཅས་ར་གི་རྒྱལ་ཁབ་ཀྱི་ནང་ལུ་ད་ལྟོ་གི་གནས་སྟངས་ཨིནམ་འདྲཝ་ཅིག་འབད་བ་ཅིན་གོང་ཚད་ཡར་འཕར་འདི་ཏེ་ང་བཅས་ར་མེད་ཐབས་མེདཔ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་ང་བཅས་ར་ཚོང་ཅིག་རྐྱབ་སྟེ་འབད་རུང་འདྲ། ང་བཅས་ར་གི་གཞི་རྟེན་མཁོ་ཆས་ཅིག་ཏེ་ང་བཅས་ཀྱིས་བཙུགས་ཏེ་འབད་དེ་འབད་རུང་འདྲ། ད་ཨ་ནི་ཚུ་གི་སྟབས་བདེཝ་མ་བདེཝ་འདི་ཏེ་ང་བཅས་ར་གོང་ཚད་ཡར་འཕར་ལས་བརྟེན་ཏེ་བྱུངམ་ཨིན་ཟེར་ཞུ་ནི་སྦེ་ཨིན་ལགས། དཔེ་སྦེ་ཞུ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་སྤུ་ན་གཙང་ཆུ་ལས་འགུལ་དང་པམ་འདི་ང་བཅས་ཀྱིས་ཏེ་ཁོང་ར་གིས་ཕར་སྤྲོད་འབདཝ་ད་ལུ་དང་པམ་འདི་ར་གོང་ཚད་འདི་ག་དེ་ཅིག་ལུ་ཁོང་གིས་གཞི་བཞག་སྟེ་གིས་སྦེ་ཏེ་རྩིས་ཁྲ་བཏོན་ཏེ་གིས་སྦེ་ཕྱག་ལཱ་གནང་ནུག་ཟེར་བ་ཅིན་འདི་སྒང་ལུ་ཁོང་གིས་ཐེར་འབུམ་35སྦེ་བཏོན་ནུག་ལགས། ད་ལྟོ་ང་བཅས་ར་གི་ཏེ་ད་ག་དེམ་ཅིག་ལུ་ལྷོད་དེ་ཡོད་ཟེར་བ་ཅིན་ཧ་ལམ་ཐེར་འབུམ་93དེ་ཅིག་ལུ་ལྷོད་དེ་ཡོད་ཟེར་ཞུ་ནི་སྦེ། ཨ་ནི་གི་གནས་སྟངས་འདི་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་གཅིག་འདི་ང་བཅས་ར་གོང་ཚད་ཡར་འཕར་ལས་བརྟེན་ཏེ་གིས་སྦེ་ཏེ་རོགས་མི་གི་གནས་སྟངས་ལས་ར་ཏེ་བྱུངམ་ཨིན་ཟེར་ཞུ་ནི་སྦེ། ཏེ་གོང་ཚད་ཡར་འཕར་འདི་ག་དེ་སྦེ་བྱུངམ་སྨོ་ཟེར་བ་ཅིན་ང་བཅས་ར་གི་ཚོང་འབྲེལ་འཐབ་པའི་གི་ནམ་དུས་ལུ་ཏེ་ཚོང་གི་འཐབ་པའི་གི་ནམ་དུས་ལུ་ང་བཅས་ར་ཨ་ནི་ནང་ལུ་ཏེ་མཁོ་སྒྲུབ་འབད་བའི་གི་ནམ་དུས་ལུ་ཨ་ནི་ཚུ་གི་ཐོ་བཀོད་འདི་ཚུ་ཡང་ཏེ་ང་བཅས་ར་གིས་ལེགས་ཤོམ་སྦེ་བཟོ་སྟེ་མེདཔ་འདྲཝ་ཅིག་འབད་བ་ཅིན་ཏེ་གོང་ཚད་ཡར་འཕར་གྱི་ཏི་རུ་ཡང་བྱིན་དགོཔ་ཐོནམ་མས་ཟེར་ཞུ་ནི་སྦེ། ཏེ་གཅིག་འདི་ང་བཅས་ར་གོང་ཚད་ཡར་འཕར་འདི་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་ང་བཅས་ར་ལས་འགུལ་འབད་དེ་འབད་རུང་འདྲ་ལས་སྣ་འབད་དེ་འབད་རུང་འདྲ་ང་བཅས་ར་གིས་ལཱ་འབད་བའི་གི་དུས་ཚོད་ལུ་ཏེ་ལཱ་འདི་དོན་སྙིང་ཅན་དང་འཇོན་ཐང་ཅན་ཅིག་སྦེ་ང་བཅས་ར་གིས་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་དུས་ཡུན་འདི་ཕར་འགྱངས་སྦེ་འགྱོ་ལུས་པས་ཟེར་ཞུ་ནི་སྦེ། དུས་ཡུན་འདི་ཕར་འགྱངས་སྦེ་འགྱོ་ལུསཔ་ད་ལུ་ཏེ་ང་བཅས་ར་གི་ཚོང་གི་གོང་ཚད་འདི་ཚུ་ཡང་ཏེ་ཡར་འཕར་ཏེ་འགྱོ་ནི་གི་ཏེ་ཉེན་ཁ་སྦོམ་སྦེ་ར་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་དང་པ་ང་བཅས་ར་གིས་དམིགས་ཡུལ་བསྐྱེདཔ་ད་ལུ་ལས་སྣ་ག་ཅི་ར་འབད་དེ་འབད་རུང་ར་ང་བཅས་ར་གིས་ཨ་ནི་བཟུམ་གྱི་དམིགས་ཡུལ་བསྐྱེདཔ་ད་ལུ་ཏེ་ང་བཅས་ར་ཧོང་ཏོ་ལས་གྲ་སྒྲིག་རྐྱབ་དགོཔ་འདི་ང་བཅས་ར་ཁོང་དང་ང་བཅས་ཏེ་ད་གོང་ཚད་ཡར་འཕར་གྱི་གནས་སྟངས་འདི་ཨ་ནེ་སྦེ་མི་འགྱོ་དགོཔ་འདྲཝ་ཅིག་འབད་བ་ཅིན་ང་བཅས་ར་ཧེ་མ་མཁོ་སྒྲུབ་ཀྱི་ལམ་ལུགས་ནང་ལུ་ར་གསལ་རི་རི་སྦེ་ཚུད་དེ་འབད་དཔ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་ར་ཏེ་སྲིད་ཚོགས་ལྔ་གི་ནང་འཁོད་ནང་ལུ་བལྟ་འབདཝ་ད་ལུ་ག་ར་གིས་གཞི་རྟེན་མཁོ་ཆས་འདི་ཏེ་མ་དངུལ་རྒྱ་ཆེ་ཏོག་ཏོ་བཏང་སྟེ་གིས་སྦེ་སྒྲུབ་ནི་གི་ཏེ་ཁས་བླངས་འདུག་ཟེར་ཞུ་ནི་སྦེ། ད་ལྟོ་ང་བཅས་ར་གིས་ཨ་ནི་སྒྲུབ་པའི་གི་ནམ་དུས་ལུ་ཨ་ནི་ཚུ་གི་གནས་སྟངས་འདི་ཚུ་ར་ང་བཅས་ར་གིས་དབྱེ་ཞིབ་ལེགས་ཤོམ་སྦེ་མཛད་དེ་གིས་སྦེ་ཕྱག་ལཱ་འདི་མ་གནངམ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་ར་གིས་ཏི་རུ་20འབད་མི་འདི་ནངས་པ་ཏི་རུ་30འགྱོ་ནི་གི་ཉེན་ཁ་ཡོད་ཡོད་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གོང་ཚད་ང་བཅས་ར་གི་གནས་གོང་ནང་ལུ་གོང་ཚད་ཡར་འཕར་འགྱོ་མི་འདི་གཅིག་ག་ཅི་གིས་འགྱོཝ་སྨོ་ཟེར་བ་ཅིན་ང་བཅས་ར་ཏེ་ག་ཅི་ལོ་ལགས་གཅིག་རྐྱང་གི་ཚོང་པ་ཏེ་ང་བཅས་ར་གིས་དཔེ་འབད་བ་ཅིན་ཏེ་མོ་ནོ་པོ་ལི་ཟེར་སྨོ་པ་ལགས། ཨ་ནི་གི་ནང་ལུ་ཡང་ཏེ་གོང་ཚད་ཡར་འཕར་འདི་ཏེ་ཁོང་གིས་འབད་དེ་འབད་ནི་གི་ཉེན་ཁ་སྦོམ་སྦེ་ར་ཡོད་ཡོད་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གིས་ད་ལྟོ་ གཞུང་ཐོབ་གཞུང་གི་དབུ་བརྙེས་ཡར་སོང་པ་ཅིན་ཏེ་ང་བཅས་མི་སེར་ཉམ་ཆུང་འདི་ཚུ་ལུ་ཐོ་མ་ཕོགཔ་སྦེ་ཁོང་གི་འཚོ་བ་འབད་ནིའི་དོན་དག་ལུ་ཐོ་མ་ཕོགཔ་སྦེ་བཟོ་ནིའི་དོན་དག་ལུ་སྲིད་བྱུས་དང་ཐབས་ཤེས་འདི་ཚུ་གཞུང་གི་ཁ་ཐུག་ལས་ག་ཅི་ར་འབད་ཚུགསཔ་འདུག་ག་ཟེར་ལགས། ད་ང་བཅས་ར་གོང་ཚད་ཡར་འཕར་འདི་གི་གནས་སྟངས་གུ་ལྷོདཔ་ད་འདི་ཏེ་ང་བཅས་ཀྱིས་ད་ང་བཅས་ར་ཐུགས་བསམ་བཞེས་དགོཔ་འདི་ག་ཅི་སྨོ་ཟེར་བ་ཅིན་ད་ཅི་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། མི་སྦོམ་གྱིས་ཉོ་སྟེ་འབད་རུང་མི་ཆུང་ཀུ་གིས་ཉོ་སྟེ་འབད་རུང་ཏེ་ང་བཅས་ར་གི་ཕར་གྱི་ཅ་རྣམ་འདི་གཅིག་ར་ཨིན་པས་ལགས། ཨ་ནི་འབདཝ་ད་ལུ་གོང་ཚད་འདི་ཅོག་ར་གཅིག་སྦེ་ལེན་དགོཔ་འདི་འདི་གནས་སྟངས་ནི་ལུ་ཆགས་ཏེ་ར་འོང་ཟེར་ཞུ་ནི་ཨིན་ལགས། ད་ང་བཅས་ར་གཅིག་འདི་འཚོ་བ་སོ་ནམ་ལུ་བརྟེན་ཏེ་གིས་ཏེ་ང་བཅས་ར་གི་ཏེ་བཞུགས་མི་གི་ཕམ་སྤུན་ཆ་ཚུ་ལུ་ཏེ་ང་བཅས་ཀྱི་ཧོངས་ལས་ཐབས་ལམ་ག་དེ་སྦེ་ཡོད་ག་ཟེར་བ་ཅིན་དང་པམ་འདི་ར་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ལུ་ནཱ་བུ་གིས་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ནཱ་བུ་གི་འོང་འབབ་འདི་ད་ལྟོ་འདི་ང་བཅས་ཀྱིས་རྩིས་ཅིག་ཕབ་འབདཝ་ད་ལུ་ཏེ་འབུམ་བཞི་བཞི་དེ་རེ་བཟོ་ཡི་གི་ཏེ་ཨ་ནི་ཨིན་པས་ལགས། ང་བཅས་ཧོངས་ལས་འབད་བ་ཅིན་དང་པམ་འདི་ར་ང་བཅས་ར་མི་སེར་ཉམ་ཆུང་འདི་ཚུ་ལྕོགས་གྲུབ་དང་ཁོང་ལུ་ཐད་ཀར་གྱི་ང་བཅས་ར་གི་ཐབས་ལམ་འདི་སྒྲིག་སྟེ་གིས་སྦེ་ཁོང་གི་འོང་འབབ་འདི་ཡར་སེང་གཏང་དགོཔ་འདི་གལ་ཆེ་ཟེར་ཞུ་ནི་སྦེ་ཨིན་ལགས། ང་བཅས་བྷུ་ཊཱན་རྟེན་འབྲེལ་པར་ཊི་ལུ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་2021གི་ནམ་དུས་ལུ་ནཱ་བུ་གི་འོང་འབབ་འདི་གྲོང་པ་རེ་རེ་ལུ་ང་བཅས་ཀྱིས་ཏི་རུ་ས་ཡ་གསུམ་གསུམ་དེ་རེ་བཟོ་ནི་གི་ཏེ་ང་བཅས་ཀྱིས་ཐབས་ལམ་སྒྲིག་སྟེ་ཡོད་ཟེར་ཞུ་ནི་སྦེ། ཨ་ནི་གིས་ང་བཅས་ར་ཏེ་གོང་ཚད་ཡར་འཕར་ག་དེ་སྦེ་འགྱོ་སྟེ་འབད་དེ་འབད་རུང་ར་རང་གི་འོང་འབབ་འདི་ར་སྒྲིང་སྒྲིང་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཐོན་ཁུངས་ང་བཅས་ར་གི་ཐོབ་ཐང་ཐོབ་ལམ་དང་ང་བཅས་ར་གི་ཉོ་ཚུགས་པའི་གི་རང་དབང་ལུ་ར་ཏེ་ཤར་ཏེ་གིས་སྦེ་ཏེ་ང་བཅས་ཀྱི་ཧོངས་ལས་འབད་བ་ཅིན་ཏེ་ང་བཅས་ཀྱིས་ཨ་ནི་ནང་ལུ་ཐབས་ལམ་སྒྲིག་ནི་མེན་པར་འབད་ཞིནམ་ལས་ང་བཅས་ར་གི་ཕམ་སྤུན་ཆ་འདི་ཚུ་གཡུས་སྒོ་ནང་བཞུགས་མི་འདི་ཚུ་ལུ་ཐབས་ལམ་བསྟན་ཞིནམ་ལས་དཔལ་འབྱོར་གོང་འཕེལ་གཏང་ནི་གི་འཆར་གཞི་འདི་ང་བཅས་ཧོངས་ལས་སྦོམ་སྦེ་ར་སྒྲིག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། མི་སེར་དམངས་གཙོ་ཚོགས་པའི་ཁ་ཐུག་ལས། ལགས་སོ་ལགས། ད་ད་ལྟོ་གི་ད་ང་བཅས་ར་ཅ་ཆས་ཀྱི་ཏེ་སྒོ་ནམ་ཡར་འཛེགས་པའི་གི་ཨིན་ཕི་ལེ་ཤཱན་གྱི་སྐོར་ལས་ཨིན་མས། ད་འདི་དང་རིགས་བསྒྲེས་ཏེ་གིས་སྦེ་ར་འདི་ཡང་གནམ་མེད་ས་མེད་ཁག་ཆེ་ལགས། ཏེ་མ་པ་ང་བཅས་ནཱ་རྟེན་འབྲེལ་གྱི་ཁ་ཐུག་ལས་ཏེ་གསུངས་ཞིནམ་ལས་འདི་དང་རིགས་བསྒྲིགས་ཏེ་གིས་ར་ད་ཁག་ཆེ་ཤོས་ཅིག་འདི་ག་ཅི་མཐོངམ་སྨོ་ཟེར་བ་ཅིན་ད་ང་བཅས་ར་གི་ཅ་ཆས་ཀྱི་རྫོང་ཁག་དང་རྫོང་ཁག་གི་བར་ན་གི་ཁྱད་པར་འདུག་པ་ལགས། དེ་ཡང་ཏེ་མ་པ་གནམ་མེད་ས་མེད་ཀྱི་ད་དཔེ་འབད་བ་ཅིན་ཕུན་ཚོགས་གླིང་སློབ་གྲྭ་ལྟེ་བ་གི་དབུ་འཛིན་འདི་གིས་ཨེསི་ཀེ་གོལཌ་ཆུམ་འདི་25ཀེ་ཇི་ལུ་ 1000 དེ་ཅིག་སྤྲོདཔ་མས་པ་ལགས་མ། ད་ནཱ་གི་དབུ་འཛིན་འདི་གིས་ 1000 ཡང་ཅིན་1500 1800 དེ་ཅིག་སྤྲོདཔ་མས་པ་ལགས། ད་ཁྱད་པར་ཨ་ནེ་སྦེ་ཆགས་མས་པ་ལགས། ད་ཨ་ནེ་སྦེ་ཆགས་འབདཝ་ད་ད་མ་པ་ང་བཅས་མི་སེར་དམངས་གཙོ་ཚོགས་པ་འདི་གནམ་མེད་ས་མེད་ཀྱི་ཉེན་ཁ་ཅན་ཅིག་འདུག་ཟེར་མནོ། ང་བཅས་ཀྱིས་འདི་གནམ་མེད་ས་མེད་ངོས་ལེན་འབད་དེ་གིས་ཏེ་ང་བཅས་ཀྱི་ཁས་བླངས་ནང་ཚུད་དེ་ཡོད་ལགས། ག་དེ་སྦེ་འབད་ནི་ཨིན་ན། ཏེ་ད་ལྟོ་ཞུ་ད་པ་ཅིན་ཏེ་ད་མ་རྟེན་འབྲེལ་གྱི་ཏེ་ང་བཅས་བཟུམ་སྦེ་ར་གསུང་ག་མི་ཤེས། ད་ཨ་ནི་འབད་ནི་དེ་གིས་ཨ་ནི་མ་ཞུ་བར་བཞག་ནི་དེ་གིས་ད་ཁྱོད་ཚུ་རྟེན་འབྲེལ་གྱི་ཁ་ཐུག་ལས་འབད་བ་ཅིན་འདི་ཚུ་གདོང་ལེན་ག་དེ་སྦེ་འབད་ནི་ཨིན་ན་ཨ་ནི་ཅིག་གསུང་གནང་མས་ཟེར་ཞུ་ནི་ཨིན་ལགས། ད་མ་པ་མ་གཞི་ང་བཅས་ར་ཏེ་ད་ལྟོ་ང་ར་གི་མཉམ་རོགས་ཀྱིས་གསུང་དོ་བཟུམ་ཨིན་པས། ཏེ་ང་ར་གིས་འདི་ཁོང་གི་ཐབས་ལམ་འདི་ང་གིས་ཤེས་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ཁོང་གི་ཐབས་ལམ་འདི་ང་བཅས་ར་ཧེ་མ་བཟའ་སྤྱོད་ཏེ་ང་བཅས་ར་གི་ཨེཕ་སི་བི་ཟེར་གཞི་ག་དེ་སྦེ་བཙུགས་ཅི་ག། ཏེ་ང་བཅས་ར་གིས་ཨ་ནི་ཚུ་བཀྲམ་སྤེལ་ག་དེ་སྦེ་འབད་ཡི་ག། ཏེ་ཨ་ནི་འདི་གི་གནས་སྟངས་འདི་ཁོང་གིས་འདྲི་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ཨིན་རུང་ར་ང་བཅས་ཧོངས་ལས་འདི་ད་ཅི་ང་ར་གོང་ལས་ཞུ་དོ་བཟུམ་སྦེ་ཨིན། ཏེ་ད་ལྟོ་ང་བཅས་ཧོངས་ལས་ཐབས་ལམ་ཆེ་ཤོས་ཅིག་ག་ཅི་འདི་འདུག་ཟེར་བ་ཅིན་ང་བཅས་ཀྱིས་དང་ཞག་མི་སེར་དང་གཅིག་ཁར་གྲོས་བསྟུན་འབད་འབདཝ་ད་ལུ་ཏེ་ང་བཅས་ག་ཅི་ཐོབ་ཅི་ཟེར་བ་ཅིན་ཉམས་མྱོང་ཅིག་ཡོན་ཏན་ཅིག་ག་ཅི་ཐོབ་ཅི་ཟེར་བ་ཅིན་ཁྱིམ་ཅིག་ཕུན་ཚོགས་གླིང་ལུ་རྐྱབ་མས་ལགས། ང་བཅས་སྐྱིད་འབྲུག་ལུ་ཞུ་བར་འགྱོཝ་ད་ལུ་ཕུན་ཚོགས་གླིང་གི་ཁྱིམ་འདི་གིས་ཏེ་ཐེར་འབུམ་ཐེར་འབུམ་སྦེ་གོ་རུ་ཐོབ་ནི་མས་ལགས། རོགས་པ་ཀྲོར་ཀྲོར་སྦེ་ཐོབ་མས་ལགས། ཁྱིམ་ཅིག་ང་བཅས་ལྷུན་རྩེ་ལུ་རྐྱབ་དགོཔ་འདྲཝ་ཅིག་འབད་བ་ཅིན་ཅ་རྣམ་གྱི་གོང་ཚད་འདི་ཏེ་མར་ལས་ཕུན་ཚོགས་གླིང་ལས་བཏོན་དགོཔ་འབད་ནི་འདི་གིས་ནཱ་ལྷོདཔ་ད་ལུ་ཏེ་ཡར་ཕར་ག་དེ་སྦེ་འགྱོ་ཡི་ན་ཏེ་ང་གིས་ཞུ་དགོཔ་མིན་འདུག། ཀུན་གྱིས་མཁྱེན་ཟེར་ཞུ་ནི་སྦེ། ང་བཅས་ཀྱི་ཐབས་ལམ་ཅིག་གཙོ་བོ་ཅིག་ག་ཅི་འདི་འདུག་ཟེར་བ་ཅིན་ད་ང་བཅས་ལྷུན་རྩེ་རྫོང་ཁག་བཟུམ་ཅིག་ནང་ལུ་མི་གཅིག་གིས་ཁྱིམ་ཅིག་རྐྱབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་སྐྱིད་འབྲུག་གི་སྐད་འདི་ཚུ་ཡང་མར་ཕབ་འབད་ནི་གི་ཐབས་ལམ་འདི་ང་བཅས་ཧོངས་ལས་འདི་འདུག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་འདྲ་མཉམ་གོང་འཕེལ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་གི་ཐབས་ལམ་འདི་ཚུ་ལེགས་བཅོས་འབད་དེ་གིས་སྦེ་སྒྲིག་མ་ཚུགསཔ་འདྲཝ་ཅིག་འབད་བ་ཅིན་ད་ཕར་ང་བཅས་ར་གི་ཏེ་ད་ཅི་ང་བཅས་ར་གི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཨིན་པས། ཐིམ་ཕུག་ཕུན་ཚོགས་གླིང་ལས་ཕར་ཡར་རྒྱས་ག་དེ་སྦེ་འགྱོ་སྟེ་འབད་དེ་འབད་རུང་ང་བཅས་ལྷུན་རྩེ་རྫོང་ཁག་ནང་ལུ་ཡར་རྒྱས་འགྱོ་མི་ཚུགས་ཟེར། ཡར་རྒྱས་འགྱོ་དགོཔ་འདྲཝ་ཅིག་འབད་བ་ཅིན་གལ་སྲིད་ནཱ་བུ་གི་སྐུ་དང་གྲིབ་མ་ལས་བྷུ་ཊཱན་རྟེན་འབྲེལ་པར་ཊི་འདི་གཞུང་སྐྱོང་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ང་བཅས་ཧོངས་ལས་ཁྱེད་ཁྱིམ་རྐྱབ་ནི་གི་སྐྱིད་འབྲུག་ཅིག་སྒྲིག་སྟེ་འབད་དེ་འབད་རུང་ར་ཨ་ནི་སྐྱིད་འབྲུག་གི་སྐད་འདི་མར་ཕབ་འབད་དེ་གིས་སྦེ་ཕུལ་ནི་གི་ཐབས་ལམ་འདི་ང་བཅས་ཧོངས་ལས་འདི་འདུག་ཟེར་ཞུ་ནི་སྦེ་ཨིན་ལགས། ང་བཅས་མི་མང་ཤོས་ཅིག་ར་སྟབས་མ་བདེཝ་འདི་བཟའ་འཐུང་བ་ལྷག་སྟེ་གིས་སྦེ་སྟབས་མ་བདེཝ་འདི་ག་ཅི་ཐོནམ་སྨོ་ཟེར་བ་ཅིན་ང་བཅས་ར་ལོ་རྒསཔ་ད་ལུ་ང་བཅས་ཧོངས་ལས་ཞི་གཡོགཔ་ཏེ་ད་ཞི་གཡོགཔ་ནང་ལུ་ཕྱག་ཞུ་སྟེ་གིས་སྦེ་ལོ་ངོ་30དེ་ཅིག་ལྷོད་པའི་སྒང་ལས་ཏེ་ང་བཅས་ཧོམ་ཀོ་ཊར་ཟེར་ནཱ་བུ་ལུ་ཡང་ཨ་ནི་བཟུམ་གྱི་གནས་སྟངས་དང་བདེ་སྒྲིག་འབད་ཞིནམ་ལས་ནཱ་བུ་གི་སེམས་ཤུགས་ལུ་ཡང་ང་བཅས་ཀྱིས་ཕན་ཐབས་འབད་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་སྐར་ཆ་30དེ་ཅིག་འདུག་ལགས། ད་ཨ་ནི་འབདཝ་ད་ལུ་ད་ ལགས། དྲི་བ་ཐུང་སུ་ཅིག་སྦེ་ཞུ་ནི་མས། ང་བཅས་ར་ག་ར་གིས་མཁྱེན། ད་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་ཨ་ནི་ནང་འདྲེན་གུ་ཤུགས་ཆེ་བའི་གི་དཔལ་འབྱོར་ཅིག་ཨིན་པས་ལགས། ཏེ་ཨ་ནི་ནང་འདྲེན་གུ་ཤུགས་ཆེཝ་ད་ལུ་ཨ་ནི་ཨིན་ཕི་ལེ་ཤཱན་འདི་རོགས་ཕྱི་རྒྱལ་ཁབ་ཀྱི་གོང་ཚད་ཀྱི་ཡར་མར་གྱི་ཁྱད་པར་དུ་སྦེ་ང་བཅས་ཀྱིས་གནམ་མེད་ས་མེད་འབད་ཐབས་ཅིག་ག་ནི་མི་འོང་མས་པ་ལགས། ས་ཨ་ནི་བཟུམ་ཅིག་ནང་ལུ་འབད་བ་ཅིན་ཏེ་རྟེན་འབྲེལ་པར་ཊི་གིས་འབད་བ་ཅིན་ག་བཟུམ་ཅིག་ཐུགས་བཞེད་གནང་ཡི་གོ་ཟེར་ལགས། ད་ང་བཅས་ར་ཀུན་གྱིས་མཁྱེན་ལགས། ང་བཅས་ར་གི་དཔལ་འབྱོར་འདི་ ད་དགོངསམ་མ་ཁྲེལ། ད་དུས་ཚོད་ཚང་སོང་ལགས། ད་འདི་གོ་སྐབས་འདི་ལོག་ཤུལ་ལས་ད་ང་བཅས་ར་བསྐུལ་བསྒྲགས་ཀྱི་སྐབས་ལུ་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་གོ་སྐབས་གསུམ་པ་འདི་ད་འབྲུག་ཕུན་སུམ་ཚོགས་པ་ལུ་འགྱོ་ནི་མས། ཨ་ནི་འབདཝ་ད་ང་བཅས་ཀྱི་ད་ནཱ་ལས་ཀྱི་ཡིག་ཤོག་འདི་ཚུ་སྟོན་བཀའ་དྲིན་བསྐྱང་གནང་ལགས། ད་ནཱ་ལས་ཨང་གསུམ་པ་བཞི་པ་ལྔ་པ་ཏེ་གདམ་ཁ་གསུམ་ར་ཨིན་མས་ལགས། ཨ་ནཱ་ གསུམ་པ་ར། ལགས། ད་གོ་རིམ་སྦེ་ར་འགྱོ་ནི་ཨིན་ན་ལགས། ལགས། ད་ཨང་གསུམ་པ་འདི་སྟོན་བཀའ་དྲིན་བསྐྱང་གནང་ལགས། ལགས། ཨང་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་གཞི་རྟེན་མཐུན་རྐྱེན་གོང་འཕེལ་གྱི་ཐབས་ལམ་ཟེར་མས་ལགས། ཨ་ནི་དོན་ཚན་བདུན་གུ་ལུ་ཏེ་ནཱ་གི་ཁ་ཐུག་ལས་སྐར་མ་3 གྱི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་མི་སེར་ལུ་དགོས་མཁོ་སྦོམ་སྦེ་ཡོད་མི་ལུང་ཕྱོགས་འདྲ་མཉམ་སྦེ་ཡར་རྒྱས་འགྱོ་དགོ་མི་དེ་ལས་ཡོདཔ་དང་མེད་པའི་དཀའ་ངལ་སེལ་ནི་འདྲ་མཉམ་དང་དྲང་བདེན་གྱི་ཐོག་ཁ་ལས་ང་བཅས་མི་སེར་འདི་ཚུ་ག་ར་སྐྱིད་སྡུག་སྙོམས་ཏོག་ཏོ་བཟོ་ནི་འདི་ང་བཅས་གཅིག་འདི་གཞི་རྟེན་མཁོ་ཆས་ལས་བརྟེན་ཏེ་ཨིན་ཞུ་ནི། ད་གཞི་རྟེན་མཁོ་ཆས་འདྲ་མཉམ་སྦེ་ཐོབ་ལམ་བཟོ་ནི་གི་གཞི་རྟེན་མཐུན་རྐྱེན་གོང་འཕེལ་གྱི་ཐབས་ལམ་འདི་ལེ་ཤ་ཡོད་ལགས། དང་པ་འདི་གཙོ་བོ་ང་བཅས་ཀྱིས་ད་རེས་ནངས་པ་གཡུས་སྒོ་ནང་ན་ལས་བལྟ་བ་ཅིན་གཙོ་བོ་གཙོ་མི་སེར་གྱི་དགོས་མཁོ་འདི་ཡང་ལམ་འདི་ར་ཨིན་པས་པ་ལགས། ད་ང་བཅས་ཀྱི་གཙོ་བོ་འདི་ང་བཅས་ཁས་བླངས་གསལ་བསྒྲགས་ནང་ན་ལམ་སྦེ་ར་ཡོད་ཞུ་ནི། ཧེ་མ་གཞུང་དང་པའི་སྐབས་ལུ་ང་བཅས་ཀྱིས་ལམ་མ་བཏུབ་བཏུབ་སྦེ་བསལ་ཚར་ནུག། དེ་འབདཝ་ད་ལུ་ཏེ་བར་སྐབས་ཅིག་ལས་ཉམས་ཆག་ཤོར་ཏེ་ཡོད་དེ་འདི་ཚུ་ནུག་ཞུ་ནི། ཨ་ནི་འདི་ཚུ་ཡང་ང་བཅས་ག་ར་སྤྱི་འོག་ཆ་མཉམ་ནང་ད་རྩི་ནག་བཏང་། དེ་ལས་གཡུས་སྒོ་གི་ལམ་འདི་ཚུ་ང་བཅས་ཀྱིས་ཇི་ཨེསི་བི་ལུ་སྦེ་མ་བཏུབ་བཏུབ་སྦེ་བསལ་ནི་ཁས་བླངས་འདི་འདི་ཚུ་ང་བཅས་ཀྱི་ཐབས་ལམ་ཅིག་ཨ་ནི་ཨིན་ལགས། ད་འདི་དང་གཅིག་ཁར་ལུ་ཏེ་ང་བཅས་ཀྱི་རྫོང་ཁག་དང་རྫོང་ཁག་གི་བར་ན་ལུང་ཕྱོགས་དང་ལུང་ཕྱོགས་ཀྱི་བར་ན་ལུ་ལམ་བསལ་ནི་འདི་ཡང་ཨིན་ལགས། འདི་ཡང་ང་བཅས་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ནཱ་ལུ་ཤིང་མཁར་གུར་ཁང་གི་ཚབ་སྦེ་ང་བཅས་ཀྱིས་ཕར་གསེར་སྤང་ཁྲུམས་སེང་ལ་ལས་སྦེ་ང་བཅས་མར་ཨའུ་ཚུ་ལུ་བསལ་ནི་ཁས་བླངས་གསལ་བསྒྲགས་ཡོད། ད་འགོ་ཡང་བཙུགས་ནི་སྦེ་ཨིན་ལགས། ཨ་ནི་བཟུམ་སྦེ་གི་ཐབས་ལམ་དེ་ལས་ང་བཅས་ཀྱིས་མར་སྒང་སྐོར་ལ་ལས་ནཱ་ང་བཅས་ཀྱི་སུམ་པ་ཚུན་ཚོད་ལུ་ལམ་རྒྱ་སྐྱེད་བཏང་ནི་གི་ལགས། འདི་ང་བཅས་ཀྱིས་ལོག་ཅི་ལོག་ཅི་འདི་ག་འཆར་གཞི་ནང་མ་ཚུད་པས་ལགས། དེ་ང་བཅས་ཀྱིས་ཡང་ཚོགས་ཁང་ནང་ལུ་ལོག་ཅི་ལོག་ཅི་ཞུ་ཡི། དེ་འབདཝ་ད་འཆར་གཞི་ནང་ཡང་བཙུགས་ཏེ་ཡོད། ཨ་ནི་འབདཝ་ད་ལུ་ལམ་འདི་རྫོང་ཁག་ཆ་མཉམ་གྱི་ལམ་ལགས། རྫོང་ཁག་ཁལ་གཅིག་ལམ་འདི་ང་བཅས་ཀྱིས་ག་རི་གཉིས་གཉིས་ཤོམ་སྦེ་བཟོ་ནི་གི་མཐུན་རྐྱེན་འདི་ཚུ་ད་ལ་ལུ་ཅིག་ནང་ཁྱབ་སྟེ་ཡོད། མ་ཁྱབ་མི་འདི་ཚུ་ཨིན་ཅི་མིན་ཅི་བཟོ་སྟེ་ཕུལ་ནི་ཨིན་ལགས། ད་ང་བཅས་ཀྱི་ལམ་གཉིས་གཉིས་རེ་དགོ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་རྫོང་ཁག་ཆ་མཉམ་ནང་ད་ལམ་གཉིས་གཉིས་ལ་ལུ་ཅིག་ནང་གསུམ་གསུམ་ཡང་ཡོད་པ་ལགས། ང་བཅས་ལྷུན་རྩེ་འདི་གཅིག་ར་ཨིན། གལ་སྲིད་ག་དེམ་ཅིག་སྦེ་ང་བཅས་ལྷུན་རྩེ་རྫོང་ཁག་ནང་ལུ་ཨ་ནི་ལམ་གཅིག་གི་ཐོག་ཞོར་ཁ་ལས་བྱ་དང་མ་བདེ་ཐལ་བ་ཅིན་འགྱོ་ས་ག་ཏེ་མེད་པ་ལགས། ཨ་ནི་འབད་ནི་འདི་གིས་ལམ་འདི་ང་བཅས་ཀྱིས་ཡར་གསེར་སྤང་ཁྲུམས་སེང་ལ་ལས་སྦེ་མར་ཨའུ་ཚུ་ཚུན་ཚོད་ལུ་བསལ་ད་པ་ཅིན་འདི་གིས་བྱ་དང་གནམ་མེད་ས་མེད་བདེ་ཏོག་ཏོ་སྦེ་མི་སེར་ལུ་གོང་འཕེལ་ཡང་འགྱོ་འོང་ཡར་རྒྱས་ཡང་འགྱོ་འོང་། དེ་ལས་ང་བཅས་ནཱ་ཐིམ་ཕུག་འགྱོ་རུང་ར་ཉིནམ་གཅིག་གི་ཕར་འགྱོ་ཉིནམ་གཅིག་ཚུར་འཇམ་ཏོང་ཏོ་སྦེ་ལྷོད་ཚུགས་པས། ཨ་ནི་བཟུམ་སྦེ་གི་ཐབས་ལམ་ལེ་ཤ་ཡོད་ཞུ་ནི་ལགས། འདི་དང་གཅིག་ཁར་ལུ་འདི་དང་གཅིག་ཁར་ང་བཅས་ཀྱིས་ད་གློག་མེ་འདི་མང་ཤོས་ཅིག་ནང་ར་ཁྱབ་ཚར་ཡི་ལགས། ད་བརྒྱུད་འཕྲིན་ཡང་ཁྱབ་ཚར་ཡི། དེ་འབདཝ་ད་བརྒྱུད་འཕྲིན་ལུ་ཡང་དཀའ་ངལ་ག་ཅི་ཡོད་ཟེར་བ་ཅིན་ད་ཨ་ཙི་རེ་ནེཊ་ཝརཀ་ལེགས་ཤོམ་སྦེ་བདའ་མ་ཟུན་པའི་དཀའ་ངལ་ལེ་ཤ་འདུག། ཧེ་མ་ང་བཅས་ཕུན་སུམ་ཚོགས་པའི་སྐབས་ལུ་ཊ་ཝར་གཅིག་ཐ་ན་ང་བཅས་ནཱ་ལས་སེང་གེ་རྫོང་གི་ཨ་ནི་གཙང་པོ་ཨི་སན་ཨིན་འོང་ང་ད་ཤ་ནཱ་ལས་ད་ཨ་ནི་བཟུམ་ཅིག་ཨ་ནི་ནང་ན་ལུ་དགོངས་པ་ཁལ་ཁ་ཁུ་ཅིག་མེད་དེ་འབད་རུང་ཏི་རུ་ས་ཡ་སྦེ་བཏང་སྦེ་ང་བཅས་ཀྱིས་ཊ་ཝར་ཡར་ལུ་རྐྱབ་ནུག་པ་ལགས། ཨ་ནི་བཟུམ་འབདཝ་ད་ལུ་མི་སེར་ག་ར་ལུ་ཕན་ཐོགས་ནི་དོན་དག་ལུ་དེ་བཟུམ་མའི་གི་ནང་ན་ལས་ད་དགོངས་པ་མིན་འདུག་ཟེར་ལ་ལུ་ཅིག་བཀོ་བཞག་མེད་པ་ལགས། ང་བཅས་ཨ་ནི་བཟུམ་མེན་པར་ད་སྤྱིར་བཏང་མི་སེར་ལུ་ང་བཅས་ཀྱིས་ལེགས་ཤོམ་སྦེ་ཕྱག་ཞུ་དགོ་པ་ཅིན་འདི་ཚུ་ཡང་ང་བཅས་ཀྱིས་འདྲ་མཉམ་དྲང་བདེན་གྱི་ཐོག་ཁ་ལས་ལམ་འདི་ཚུ་ཡང་རྒྱ་སྐྱེད་བཏང་སྒང་སྐོར་ལ་ལས་ནཱ་ལས་ལོ་ལྔ་མཇུག་བསྡུ་བའི་སྒང་ལས་ཐད་རི་བ་རི་ར་ཏེ་ལམ་འདི་ང་བཅས་ཀྱིས་རྒྱ་སྦོམ་སྦེ་ག་རི་གཉིས་གཉིས་འགྱོ་ཚུགས་པའི་གི་དེ་སྦེ་ཐབས་ཤེས་སྒྲིག་སྟེ་ཡོད་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་ནཱ་གིས་ང་བཅས་ར་གཞི་རྟེན་མཐུན་རྐྱེན་གོང་འཕེལ་གྱི་ཐབས་ལམ་གུ་ལྷོདཔ་ད་ལུ་ད་ལམ་འདི་གུ་ར་ཏེ་གནམ་མེད་ས་མེད་ཤུགས་བཏོན་ཏེ་ར་གསུངས་གནང་ཡི། དེ་ལུ་བཀའ་དྲིན་ཆེ་ཞུ་གེ། ད་ང་ར་དང་གཅིག་ཁར་ལུ་སྐར་མ་4གི་ད་དྲི་ལན་གྱི་གོ་སྐབས་ཨིན་མས་ཟེར་ཞུ་ནི། ལགས་ད་མ་པ་ད་ཅི་ནཱ་གིས་གསུངས་ཏེ་ད་ང་བཅས་ར་ལམ་འདི་ཚུ་ཡང་ཏེ་ད་སྣུམ་འཁོར་གཉིས་གཉིས་དེ་རེ་ཐལཝ་སྦེ་བཟོ་ནི་ཨིན་ཟེར། ད་སྣུམ་འཁོར་གཉིས་གཉིས་དེ་རེ་ཐལཝ་སྦེ་ལམ་བཟོ་བཞག་སྟེ་འབད་རུང་ང་བཅས་མི་སེར་ཉམ་ཆུང་སྦེ་འདི་སྣུམ་འཁོར་མཁོ་སྒྲུབ་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ལམ་གྱི་ཁེ་ཕན་ཅིག་འབྱུང་ག་ལགས། ལགས་བཀའ་དྲིན་ཆེ་ལགས། ད་ཨ་ནི་འདི་ད་ང་ར་ཁས་བླངས་གསལ་བསྒྲགས་ནང་ཚུད་དེ་ཡོད། ད་ང་བཅས་ཀྱི་མི་སེར་འདི་ཚུ་ལུ་ག་རི་ཉོ་ཚུགས་ནི་གི་དོན་དག་ལུ་ད་ང་བཅས་ཀྱི་ཊེག་སི་ཚོགས་པ་ དེ་ལས་ང་བཅས་ཀྱི་ཊག་ཚོགས་པ་འདི་ཚུ་དང་བསྟུན་གྲོས་འབད་ཞིནམ་ལས་ཁོང་གིས་ང་བཅས་ལུ་ཞུ་བ་ག་ཅི་འབད་ཟེར་བ་ཅིན་ད་ཁོང་གིས་ག་རི་ཉོཝ་ད་ལུ་ད་གཞུང་ལས་སྐྱིན་འགྲུལ་འདི་བརྒྱ་ཆ་70ལས་བརྒྱ་ཆ་70འདི་སྐྱིན་འགྲུལ་ཞུ་30ལས་མི་ཐོབ་པས་ལགས། ཨ་ནི་འབདཝ་ད་ལུ་འདི་ཨིན་ཅི་མིན་ཅི་ད་བརྒྱ་ཆ་ཕབ་དགོ་པས་ཟེར་སྦེ་ཞུ་བ་ཡོད་པས་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་མར་ཕབ་ཞིནམ་ལས་ད་མ་གཞི་ང་བཅས་དཔལ་འབྱོར་གྱི་གནས་སྟངས་དང་འཁྲིལ་ཏེ་གིས་ལེགས་ཤོམ་འགྱོ་བ་ཅིན་ང་བཅས་ཀྱིས་བརྒྱ་ཆ་30ཅིག་ཕབ་ཚུགས་ནི་མས་ལགས་མར། དེ་མེན་པ་ཅིན་བརྒྱ་ཆ་50འདི་ང་བཅས་ཀྱིས་སྐྱིན་འགྲུལ་འདི་ཕུལ་ནི་ཡོད་པའི་ང་བཅས་ཀྱིས་ཁས་བླངས་ཟེར་ད་ནཱ་དེ་སྦེ་ཚུད་དེ་ཞུ་ནི་ལགས། ལགས། འདི་རྐྱངམ་ཅིག་མེན་པར་ང་བཅས་གཞི་རྟེན་མཐུན་རྐྱེན་ཟེརཝ་ད་ལུ་འདི་ང་བཅས་ར་མི་སེར་གྱིས་སྣུམ་འཁོར་ཉོ་ནི་འདི་རྐྱངམ་ཅིག་མེན་པར་འབད་ཞིནམ་ལས་ད་གཞུང་གི་ཁ་ཐུག་ང་བཅས་ར་མི་མང་སྐྱེལ་འདྲེན་གྱི་དུས་ཀྱི་མཐུན་རྐྱེན་འདི་ཚུ་ཕུལ་ནི། ད་ང་བཅས་ཁྲོམ་སྡེ་སྦོམ་ཚུ་ནང་ལུ་ཕར་ཏེ་མཐུན་རྐྱེན་མ་བཏུབ་བཏུབ་སྦེ་ཕུལ་ཏེ་འདུག་པ་ལགས། ད་དུས་ཚོད་ཁར་ལུ་ཨ་རྟག་ར་ད་ནམ་ར་ག་ཏེ་ར་འགྱོ་དགོ་དེ་འབད་རུང་ཡང་ཏེ་མཐུན་རྐྱེན་འདི་ཚུ་མ་ད་ང་བཅས་གྲོང་གསེབ་གཡུས་ཁ་ལས་ཕར་ཡང་དེ་བཟུམ་གྱི་མཐུན་རྐྱེན་འདི་ཚུ་བཙུགས་ནི་གི་དུས་ཚོད་མ་རན་ག་ལགས། ག་དེམ་ཅིག་འབྲུག་ཕུན་སུམ་ཚོགས་པ་འདི་ནང་ལུ་བཙག་འཐུ་གྲུབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་གཞུང་སྐྱོང་གི་གོ་སྐབས་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་དེ་བཟུམ་གྱི་འཆར་གཞི་ག་དེ་སྦེ་ཡོད་དེ་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་གཞི་རྟེན་མཐུན་རྐྱེན་འདི་ཚུ་འདི་སྤྱིར་བཏང་ང་བཅས་ལུང་ཕྱོགས་འདྲ་མཉམ་གྱི་སྲིད་བྱུས་དང་འཁྲིལ་ཏེ་གིས་སྦེ་ག་ར་བཙུགས་དགོཔ་འདུག་ལགས། འདི་དང་གཅིག་ཁར་ལུ་ད་ང་བཅས་ཀྱི་ལམ་བྱ་སྟབས་མ་བདེ་ཁག་ཁ་ཏེ་ང་བཅས་ཀྱི་ལུང་གཤོང་ལེ་ཤ་ཡོད་ས་ནང་ན་ལུ་གཅིག་འདི་ང་བཅས་ཨ་ནི་རོབ་ཝེ་འདི་ཚུ་ཡང་བཙུགས་ནི་སྦེ་ཚུད་དེ་ཡོད་པ་ལགས། དེ་གིས་མི་སེར་གྱི་ཕན་ཐོགས་ཞུ་ནི་ལགས། ད་འདི་དང་གཅིག་ཁར་ལུ་ད་ང་བཅས་ཀྱི་རྒྱལ་ཁབ་ཀྱི་ཡར་རྒྱས་ཀྱི་འགྱོ་བའི་གི་ང་བཅས་འདི་ར་ཁལ་གཅིག་གཅིག་སྦེ་དུས་ཚོད་དང་ཕྱདཔ་ད་ལུ་ང་བཅས་ཀྱི་རེ་ལི་འདི་ཚུ་ཡང་ཐ་ན་ང་བཅས་ཕུན་ཚོགས་གླིང་དང་ཡར་དང་བཟུམ་སྦེ་ཨ་ནི་བཟུམ་སྦེ་གི་བཙུགས་ནི་གི་ཁས་བླངས་ཟེར་འདི་ཡང་ཚུད་དེ་ཡོད། དེ་ལས་གཞི་རྟེན་འདི་དང་གཅིག་ཁར་ལུ་མི་སེར་འདི་ཚུ་ལས་ད་ང་བཅས་ཀྱི་བཱས་འདི་ཚུ་འདི་ད་རེས་ནངས་པ་རོགས་གདོང་ཁ་ལས་འདི་བཙུགས་ཏེ་འདུག་ལགས། ཀུ་རུ་འདི་ཕར་ཚུར་ཟེར་ཨ་ནི་བཟུམ་སྦེ་ད་རེས་ནངས་པ་མི་སེར་གྱིས་ཁོང་ར་མཁོ་འདོད་ཡོད་པ་ཅིན་ང་བཅས་ཀྱི་བཱས་ཀྱི་གོང་ཚད་འདི་མར་ཕབ་འབད་ཞིནམ་ལས་ང་བཅས་ཀྱིས་ཊེགསི་ཧོ་ལི་ཌེ་སྦེ་བྱིན་ཞིནམ་ལས་ཁོང་ཉོ་ཚུགས་པ་ཅིན་ཏེ་ང་བཅས་ཉོ་བ་བྱིན་སྦེ་ཁོང་གིས་དེ་སྦེ་བཙུགས་ནི་གི་གཞི་རྟེན་ཁོ་ཅིག་མི་སེར་ལུ་ཞབས་ཏོག་འདི་དེ་སྦེ་ད་ལམ་འདི་ང་བཅས་ཏེ་ནཱ་དང་ཕུལ་དོ་སྨོ་ལགས། དེ་ལས་གཡུས་སྒོའི་ལམ་འདི་ང་བཅས་ཀྱིས་ཇེ་སི་བི་ལུ་སྦེ་ཨ་ནི་འབདཝ་ད་ལུ་ད་མི་སེར་གྱི་ཁ་ཐུག་ལས་ཏེ་འདི་བཟུམ་གྱི་ཉོ་ནི་མཁོ་འདོད་འདི་ཡང་སྒྲུབ་གཞི་རྟེན་མཁོ་ཆས་འདི་སྒྲུབ་ཚུགས་ཞུ་ནི་ལགས། ལགས། ད་མ་པ་ད་ལྟོ་ང་བཅས་གཞི་རྟེན་མཁོ་ཆས་ཟེརཝ་ད་ལུ་ང་བཅས་སྣུམ་འཁོར་གྱི་ད་ལམ་འདི་གུ་རྐྱངམ་ཅིག་སྦེ་ར་ཏེ་ལོ་རྒྱུས་འདི་འདི་གུ་ར་མཇུག་བསྡུ་དོ་ལགས། ཨ་ནི་འབདཝ་ད་ལུ་འདི་རྐྱངམ་ཅིག་མེན་མས། ད་གཞི་རྟེན་མཁོ་ཆས་ཀྱི་གྲངས་སུ་ང་བཅས་ཐ་ན་འཐུང་ཆུ་ཅིག་ལས་འགོ་བཙུགས་ཏེ་གིས་སྦེ་གཞི་རྟེན་ང་བཅས་ར་གི་ཨ་ནི་མཐུན་རྐྱེན་གྱི་གྲངས་སུ་ཚུདཔ་མས། ང་བཅས་ར་ལྷུན་རྩེ་རྫོང་ཁག་བཟུམ་ཅིག་འབད་བ་ཅིན་འཐུང་ཆུ་དང་འདི་ཚུ་གི་མཐུན་རྐྱེན་འདི་ཚུ་ག་དེ་སྦེ་ཡོད་དེ་ལགས། ག་ར་ཁྱབ་སྦེ་ཡོད་ག་ལགས། ང་བཅས་གོ་དོ་བཟུམ་འབད་བ་ཅིན་ཁྱབ་སྦེ་མེདཔ་སྦེ་ལོ་རྒྱུས་སྦེ་གོ་ཡི་པ་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ཨ་ནི་ད་ཁས་བླངས་ཟེར་ད་ཞུ་མ་ཚར། འདི་ནང་ད་ལུ་འཐུང་ཆུ་ང་བཅས་ཀྱི་ཁྲོམ་དང་གཡུས་སྒོ་ནང་ན་ལུ་ང་བཅས་ཀྱི་འཐུང་ཆུ་འདི་ཏེ་མ་ལམ་འཐུང་ཆུ་ལྕང་ཆུ་ཞིང་ཆུ་འདི་ཚུ་འདི་ང་བཅས་ཀྱིས་འདི་ནང་ལུ་དམིགས་བསལ་གྱིས་སྦེ་ང་བཅས་ཀྱིས་ཕེ་ལེག་ཤིབ་སྦེ་བཟོ་སྦེ་ར་ཁོང་ལུ་ད་ག་ར་ཐ་ན་ང་བཅས་ཐིམ་ཕུག་ནང་ན་ལུ་ཡང་ད་མ་ང་བཅས་འབག་པའི་ས་ལས་མར་ཆུ་མེད་ལགས། ཨ་ནི་འདི་ཚུ་ཡང་ང་བཅས་ཀྱིས་ཆུ་གི་འདི་ཚུ་ཡང་ང་བཅས་ཀྱིས་ལེགས་ཤོམ་སྦེ་བཟོ་ཞིནམ་ལས་ཕུལ་དགོཔ་འདི་འདུག། ཧེ་མ་ཕུལ་ནུག། ད་རུང་མེདཔ་སྦེ་ཐོན་ནུག། ཏེ་འཐུང་ཆུ་ལྕང་ཆུ་ཞིང་ཆུ་འདི་ཚུ་འདི་མི་སེར་ལུ་ངེས་པར་དུ་དགོ་པས། འདི་ཡང་གཙང་ཏོག་ཏོ་སྦེ་ལགས། ཨ་ནི་འདི་ང་བཅས་clean and safe drinking water ཟེར་མི་འདི་ཚུ་ག་ར་ཚུད་དེ་ཡོད་ལགས། ཏེ་ལགས། ད་རུང་སྐར་ཆ་47འདུག་ལགས། ཨ་ནི་འབདཝ་ད་ལུ་ང་རའི་ཁ་ཐུག་ལས་ཅིག་ལགས། ད་ང་བཅས་ར་གཞི་རྟེན་མཐུན་རྐྱེན་གྱི་གྲངས་སུ་ལུ་ད་ད་རེས་ནངས་པ་གི་དུས་ཀྱི་འགྱུར་བ་དང་འཁྲིལ་འབདཝ་ད་ལུ་ཏེ་ད་ད་ཅི་ར་ཨང་ནི་ཅན་གྱི་ལོ་རྒྱུས་ཡང་ལེ་ཤ་ཅིག་ར་ཐོན་ཡི་ལགས། ཨ་ནི་འབདཝ་ད་དེ་ཚུ་གི་མཐུན་རྐྱེན་འདི་ཚུ་ད་ག་དེ་སྦེ་ད་ཡོངས་རྫོགས་སྦེ་ར་ཕུལ་ནི་གི་དེམ་ཅིག་ག་དེ་སྦེ་ཡོད་ག་ཟེར་ལགས། འཆར་གཞི་ཅིག་ལགས། ལགས་སོ། ད་ང་བཅས་ཁས་བླངས་ཟེར་ད་ཐ་ན་ང་བཅས་ཀྱི་ཁྲེ་ཁྲེ་གི་ཝའུ་ཟེར་ཨའུ་ཟེར་སླབ་མས་པ་ལགས། ང་བཅས་ཝའུ་གི་ནང་ན་ལུ་ཁྲོམ་སྡེ་དང་གྲོང་གསེབ་ཆ་མཉམ་ནང་གཙང་སྦྲ་དང་ལྡན་པའི་འཐུང་ཆུ་བཀྲམ་སྤེལ་འདི་ང་བཅས་ཀྱིས་24/7 ཨ་ནི་འདི་ང་བཅས་ཀྱིས་ཉིནམ་ང་བཅས་ཀྱིས་གྷན་ཊ་24ནང་ན་ར་ཐོབ་ཚུགསཔ་སྦེ་བཟོ་ནི་གི་འདི་ཨིན་ཞུ་ནི་ལགས། ལགས། ལགས། ད་ཧ་ལམ་ད་ང་རའི་ཁ་ཐུག་ལས་དྲི་བ་ཞུ་ནི་གི་གོ་སྐབས་འདི་དེ་ཅིག་སྦེ་རྫོགསཔ་ཨིན་པས། ད་འདི་ནང་ལུ་ང་བཅས་ལོ་རྒྱུས་སླབ་དགོ་པའི་ལེ་ཤ་འདུག། དེ་འབདཝ་ལས་བརྟེན་ཏེ་གིས་སྦེ་ད་ངེ་གི་དྲི་བ་ནང་མ་ཚུད་མི་འདེམས་ངོ་ཚུ་གི་ཁ་ཐུག་ལས་ད་ནཱ་ཟེར་ར་ལགས་ཧེ་མ་ར་ནཱ་མཉམ་རུབ་ཀྱི་ཁ་ཐུག་ལས་ད་ ལགས། སྐར་མ་6གི་གོ་སྐབས་ཡོད་ལགས། ལགས། ད་ནི་གཞི་རྟེན་མཐུན་རྐྱེན་ཟེརཝ་ད་ལུ་ལགས། ད་ནི་མིང་ར་གཞི་རྟེན་མཐུན་རྐྱེན་ཟེརཝ་ད་ལུ་གཞུང་ག་བྱོན་ཏེ་འབད་རུང་འདི་ཚུ་འདི་ད་ང་བཅས་ཀྱི་རང་དབང་ཐོབ་བཟུམ་ཅིག་མེན་པར་ག་བྱོན་ཏེ་འབད་རུང་ཡང་འཆར་གཞི་ནང་ཡོད་རུང་མེད་རུང་འདི་འདི་ག་ར་ཕུལ་དགོ་ངེས་ཏན་ཏན་ཨིན་པས་ལགས། འདི་ཚུ་ག་ར་ཕུལ་ཏེ་ར་སྡོད་འོང་ལགས། ད་ལྟོ་ནཱ་ང་བཅས་ཀྱི་ནང་ལུ་མ་ཚུད་དེ་འབད་རུང་ཡང་དེ་འབདཝ་ད་ག་ར་ནང་ཚུད་ཚུགསཔ་བཟུམ་ཅིག་འདུག། འདི་ཚུ་ག་ར་ཐོབ་སྦེ་ར་སྡོད་འོང་ལགས། ད་ངེའི་ཁ་ཐུག་ལས་འབད་བ་ཅིན་ད་ད་རེས་ང་བཅས་དུས་རབས་21པ་ཟེར་སླབ་མས། ཨ་ནི་ནང་ལུ་གཞི་རྟེན་མཐུན་རྐྱེན་ཅིག་ང་བཅས་ཀྱི་ཊེཀ་ནོ་ལོ་ཇི་འདི་ཚུ་ཡང་མི་ཚུད་ག་ཟེར་ལགས། ཏེ་ཨ་ནི་གུ་ད་ཨ་ནི་གཞི་རྟེན་མཐུན་རྐྱེན་གུ་མར་ལས་སྦེ་ཕྱག་ལཱ་གནངམ་ད་ར་ད་ཨ་ནི་གི་ཕྱག་ལཱ་གནང་ཐངས་འདི་ཚུ་ལེ་ཤ་འདུག་པ་ལགས། སོ་ཨ་ནི་འབདཝ་ད་ལུ་ད་རེས་ཧེ་མ་ར་ང་བཅས་ཀྱི་མར་རྒྱལ་ཡོངས་ཀྱི་གནས་ཚད་ལུ་མར་ལས་ཨ་ནི་ཌི་ཇི་ཊ་ལའི་ཟེ་ཤཱན་ ད་ཊེཀ་ནོ་ལོ་ཇི་གི་གཞི་རྟེན་ཅིག་བཙུགས་ཏེ་ར་འབག་འོང་དགོ་པས་ལགས། ད་ཨ་ནི་ལས་ནང་ང་བཅས་ཀྱི་འཆར་གཞི་འདི་ཚུ་ནང་ལས་ཚུད་དགོ་པས་ལགས། སོ་ཨ་ནི་འབདཝ་ད་ལུ་ད་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་འབད་བ་ཅིན་ཨ་ནི་གུ་ད་ང་བཅས་གཞི་རྟེན་མཐུན་རྐྱེན་འདི་ཨ་ནི་ཊེཀ་ནོ་ལོ་ཇི་ཡང་བཙུགས་ནི་གི་དུས་ཚོད་རན་ར་རན་ཅི་པས་ལགས། ད་ལགས་ཨ་ནི་འདི་ང་བཅས་ནམ་ར་འབད་རུང་ཡང་ཕྱི་ཁར་ཐལ་ཏེ་ར་འགྱོཝ་མས། ལགས། སོ་ཨ་ནི་བཟུམ་ཅིག་ད་ནཱ་གིས་འབད་བ་ཅིན་ག་དེ་སྦེ་ཐུགས་བཞེད་གནང་དོ་གོ་ཟེར་ལགས། ལགས་བཀའ་དྲིན་ཆེ་ལགས། ད་གཞི་རྟེན་མཁོ་ཆས་ཟེརཝ་ད་ད་ལྟོ་གཙོ་བོ་འདི་ང་བཅས་ལམ་དང་འཐུང་ཆུ་ལྕང་ཆུ་ཚུ་ང་གིས་ཞུ་ཡི། ཨིན་དེ་སྦེ་ཟེར་ཅི་རུང་ར་ད་ང་བཅས་ཀྱི་དུས་རབས་21པའི་གི་གནས་ཚད་ནང་ན་ལུ་འགྱོཝ་ད་ལུ་གཞི་རྟེན་མཁོ་ཆས་འདི་ང་བཅས་ཀྱི་ཨ་ནི་གློག་ག་ཅི་ལོ་ང་བཅས་ཝའི་ཕའི་དང་ཨ་ནི་བཟུམ་སྦེ་གི་ནང་ན་ལས་འདི་ཁག་ཆེ་ཞུ་ནི་ལགས། ད་ཨ་ནི་ནང་ན་ལས་ང་བཅས་ཀྱི་ནང་ན་ལས་འབད་བ་ཅིན་ཏེ་ང་བཅས་ཀྱི་དུས་རབས་21པའི་གི་འདི་དང་འཁྲིལ་ཏེ་གི་སྦེ་ཐ་ན་ང་བཅས་ཀྱི་ད་སློབ་གྲྭ་ནང་ན་ལུ་ཆོས་སྟོན་ནི་འདི་ཚུ་ཡང་ཐབས་ཤེས་ལེ་ཤ་ཡོད་ལགས། ད་འདི་དང་འཁྲིལ་ཏེ་ང་བཅས་ཀྱི་མཐུན་རྐྱེན་འདི་ཚུ་སློབ་གྲྭའི་གི་ནང་ན་ལུ་ཐ་ན་ད་ང་བཅས་ཀྱི་འདི་ག་གཙོ་འཛིན་འདི་ཚུ་གིས་ཨ་ནི་ནང་ན་འཐོན་ཏེ་འབདཝ་ལགས། ཨ་ནི་བཟུམ་སྦེ་གི་ད་ང་བཅས་ཀྱི་ད་ཨ་ནི་AI་འདི་ཚུ་འདི་བཙུགས་ནི་འདི་ང་བཅས་ཀྱིས་མ་གཞི་འདི་རྒྱབ་སྐྱོར་འདི་འབད་དགོ། དེ་འབདཝ་ད་ལུ་གནས་ཚུལ་ཚུ་འབྲུག་རྒྱལ་ཁབ་ནང་ན་ལུ་ཏེ་ང་བཅས་ཀྱིས་འདི་དགོཔ་འདི་མི་འཐོན་པས་མནོ་ཡི་ལགས། འདི་གིས་ང་བཅས་ཀྱི་ཨ་ནི་བཟུམ་སྦེ་གི་གཞི་རྟེན་མཁོ་ཆས་ཀྱི་ནང་ན་ལས་ཕར་ད་ང་བཅས་ཨ་ནི་བཟུམ་བཙུགས་ད་པ་ཅིན་ཕན་པ་ཅིག་ཡོད་གནོད་པ་ཅིག་ཡོད། ཐ་ན་ད་ང་བཅས་ཀྱི་ཨ་ནི་བཟུམ་སྦེ་གི་ནང་ན་ལས་ང་བཅས་ཀྱིས་ཨ་ནི་བཟུམ་སྦེ་གི་བཙུགས་ད་པ་ཅིན་ད་ཐ་ན་ང་བཅས་ཨ་ནི་སུའི་ཛར་ལེནཌ་ལུ་ང་བཅས་ར་མི་ཧེ་མ་ལས་ང་བཅས་ཀྱིས་ཡར་ལོང་མ་ཚུགསཔ་བཟོ། ང་བཅས་པེ་ར་ལའིཛ་ཐོན་ཏེ་མི་ལོ་ངོ་བཅུ་ཕྲག་ལས་འགྱོ་སྡོད་མི་འདི་ཚུ་ང་བཅས་AI་གིས་དེ་སྦེ་བཙུགས་ཞིནམ་ལས་སྨན་བཅོས་འབད་ཞིནམ་ལོང་སྦེ་ལོང་མི་གི་དཔེ་ཡོད་པ་ལགས། ཨ་ནི་བཟུམ་སྦེ་གནང་ད་ལུ་ད་ང་བཅས་ཀྱི་གཞི་རྟེན་མཁོ་ཆས་ཀྱི་ནང་ན་ལས་ཏེ་ང་བཅས་ཀྱི་ཨ་ནི་བཟུམ་སྦེ་གི་བརྒྱུད་འཕྲིན་དང་དེ་ལས་ང་བཅས་ཀྱི་ཨ་ནི་གི་ཝའི་ཕའི་འདི་ཚུ་དེ་ལས་ང་བཅས་ཀྱི་ཐབས་ཤེས་རྣམ་པ་སྣ་ཚོགས་བཏོན་ཏེ་གི་སྦེ་སློབ་སྟོན་འབད་ཞིནམ་ལས་གུ་ཏུ་ཐ་ན་གཞུང་དང་པའི་སྒང་ལས་ང་བཅས་རྒེད་འོག་རེ་རེ་ལུ་ག་ར་ལུ་མ་ཚངམ་ཚངམ་སྦེ་བཙུགས་ཏེ་ཡོད། འདི་ཚུ་ཡང་འཛིན་སྐྱོང་གི་ཁྱད་པར་བརྗོད་མ་གཏོགས་མི་སེར་ལུ་ཕན་ཐོགས་ཏེ་ར་ཡོད་པ་ལགས། ལགས་ལགས་ལགས། འདེམས་ངོ་གཞན་མི་ཁ་ཐུག་ལུ་ཡོད་ག་ལགས། ལགས། ད་ལྟོ་མ་པ་ང་བཅས་ར་ནཱ་ལུ་གཞི་རྟེན་མཐུན་རྐྱེན་དང་གཞི་རྟེན་མཁོ་ཆས་ཀྱི་གསུང་གྲོས་གནང་འབདཝ་ད་ལུ་ཅིག་ག་ཅི་མཇལཝ་མས་ཟེར་བ་ཅིན་ང་བཅས་ར་དུས་ཀྱི་འགྱུར་བ་དང་འཁྲིལ་དགོས་མཁོ་ཡང་ཏེ་འགྱུར་ཏེ་འགྱོཝ་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་གི་གནས་སྟངས་འདི་ཚུ་ང་བཅས་ག་དེ་སྦེ་མཇལཝ་མས་ཟེར་བ་ཅིན་ད་རུང་གཞི་རྟེན་མཁོ་ཆས་འདི་ཕར་རྒྱབ་བཞག་དེ་ལས་ང་བཅས་ལག་ལེན་མ་འཐབ་མི་ཡང་ལེ་ཤ་ཅིག་ར་འདུག་ཟེར་ཞུ་ནི་སྦེ། ཨ་ནི་ཚུ་ང་བཅས་ར་གི་གཞུང་གི་རྒྱུ་འདི་འཕྲོ་བརླག་མི་བཏང་ནི་གི་དོན་ལུ་ནཱ་བུ་གིས་འབད་བ་ཅིན་གཞི་རྟེན་མཐུན་རྐྱེན་འདི་ཚུ་ང་བཅས་ར་གཅིག་སྒྲིལ་འབད་ཞིནམ་ལས་ཡང་ཅིན་འབདན་ཐབས་ལམ་གཞན་སྒྲིག་སྟེ་གི་སྦེ་ཏེ་ང་བཅས་ཀྱི་འཆར་གཞི་འདི་ཚུ་ག་དེ་སྦེ་ཡོད་ག་ཟེར། ང་བཅས་བྷུ་ཊཱན་རྟེན་འབྲེལ་པར་ཊི་བཟུམ་ཅིག་འབད་བ་ཅིན་ང་བཅས་ཀྱིས་མནོ་བསམ་ག་དེ་སྦེ་བཏངམ་མས་ཟེར་བ་ཅིན་གཞི་རྟེན་མཐུན་རྐྱེན་འདི་གཞི་རྟེན་མཁོ་ཆས་འདི་ང་བཅས་ཀྱིས་ཕུལ་དགོ་ལགས། ག་ཅི་དགོ་དེ་འབད་དེ་འབད་རུང་ར་དགོས་མཁོ་དང་འཁྲིལ་ཏེ་གི་སྦེ་ཕུལ་དགོཔ་འདི་གལ་ཆེ་ཟེར། དེ་འབདཝ་ད་ལུ་ང་བཅས་ར་རྒྱལ་ཡོངས་ཀྱི་ནང་ལུ་རྐྱབ་བཞག་སྟེ་གི་སྦེ་ལག་ལེན་འཐབ་སྟེ་གི་སྦེ་ཁེ་ཕན་ཅིག་འཇུག་མ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་གི་གཞུང་གི་རྒྱུ་ནོར་ཚད་ཅིག་ལས་མེད་མི་འདི་ཆུད་ཟོས་ཨིན་པས་ཟེར། ཨ་ནི་འབདཝ་ལས་བརྟེན་ཏེ་གི་སྦེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ཧོངས་ལས་འབད་བ་ཅིན་ང་བཅས་ཀྱི་རྒྱལ་ཡོངས་ཀྱི་གཞི་རྟེན་མཁོ་ཆས་ཀྱི་འཆར་གཞི་ཅིག་ལེགས་ཤོམ་སྦེ་བཟོ་དགོཔ་འདུག་ཟེར། ཨ་ནི་འདི་ལེགས་ཤོམ་སྦེ་མ་བཟོ་འདྲཝ་ཅིག་འབད་བ་ཅིན་ང་བཅས་ར་གི་ཚད་ཅིག་ལས་མེད་མི་གི་རྒྱུ་ནོར་འདི་ཆུད་ཟོས་འགྱོ་ནི་ཨིན་པས་ཟེར། ཚ་གྱང་སྦོམ་ལངས་ཏེ་གི་སྦེ་ང་བཅས་ར་ཧོངས་ལས་འབད་བ་ཅིན་ཨ་ནི་གི་འཆར་གཞི་ཅིག་ལེགས་ཤོམ་སྦེ་སྒྲིག་སྟེ་གི་སྦེ་མི་སེར་ཚུ་ལུ་ཕུལ་དགོ་པས་ཟེར་ཏེ་ང་བཅས་ཧོངས་ལས་སྦེ་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་སྦེ་འབདཝ་ད་ལུ་ནཱ་བུ་གི་ཧོངས་ལས་འབད་བ་ཅིན་ཐབས་ལམ་དང་ཐབས་ཇུས་ཅིག་ཏེ་ཐུགས་བསམ་ག་དེ་སྦེ་བཞེས་དོ་ག་ཟེར། ག་ཅི་སྨོ་ཟེར་བ་ཅིན་ང་བཅས་ར་ད་ལྟོ་དགོཔ་ད་ལུ་རྐྱབ་བྱིན་ཏེ་མ་དགོཔ་ད་ལུ་ང་བཅས་ར་གི་དཔེ་འབད་བ་ཅིན་ང་བཅས་ར་སློབ་གྲྭ་ཆུང་ཀུ་འདི་ཚུ་ཨིན་པས་ལགས། སློབ་གྲྭ་ཆུང་བ་འདི་ཚུ་ཁྱིམ་ལེགས་ཤོམ་སྦེ་རྐྱབ་ད་ནངས་པ་ཚེ་མ་ནང་ལེ་ཤ་ཅིག་ར་ལུས་ཏེ་ཡོད་ཟེར་ཞུ་ནི་སྦེ། ཨ་ནི་གི་ཚ་གྱང་འདི་ང་བཅས་ར་གི་ དྲི་བ་ཐད་ཀར་སྦེ་ར་གསུང་གནང་དགོ་པས་ལགས། ད་ལན་སྦེ་བརྗོད་དོ་མས་ལགས། ཨ་ནི་ཚུ་མི་འབྱུང་ནི་གི་དོན་ལུ་ལགས། ནཱ་བུ་གི་ཐབས་ལམ་དང་ཐབས་ཇུས་ཅིག་ག་དེ་སྦེ་ཡོད་ག་ཏེ་ཨ་ནི་སྐོར་ལས་མདོར་བསྡུས་ཏེ་གི་སྦེ་གསུངས་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ཧེ་མ་ད་ང་བཅས་ཀྱི་གཞི་རྟེན་མཁོ་ཆས་སློབ་གྲྭ་འདི་ཚུ་ཆུང་བ་འདི་ཚུ་དེ་སྦེ་རྐྱབ་དགོ་མི་འདི་ནི་གང་ལུ་ང་བཅས་ཀྱི་འཛམ་གླིང་གི་རྒྱལ་སྤྱིའི་ནང་ན་ལུ་ང་བཅས་ཀྱི་Education for All ཟེར་ང་བཅས་ཀྱི་སློབ་གྲྭ་ཆུང་བའི་གི་སློབ་ཕྲུག་འདི་ཚུ་ལོ་ངོ་6 ལས་12 ཚུན་ཚོད་འདི་ང་བཅས་ཀྱི་པ་རའི་མ་རི་ཨེ་ཇུ་ཀེ་ཤཱན་འདི་ག་ར་བརྒྱ་ཆ་ལས་བརྒྱ་ཆ་སྒྲུབ་དགོཔ་གི་དོན་དག་ལས་དམིགས་གཏད་བསྐྱེད་ཞིནམ་ལས་དེ་ལས་ང་བཅས་ཀྱི་ཨ་ནི་ནང་ན་ལུ་རྒྱ་སྐྱེད་སློབ་གྲྭ་དེ་ལས་འདི་དང་གཅིག་ཁར་ལུ་ང་བཅས་ཀྱི་ECR་འདི་ཚུ་ཨ་ནི་སྦེ་བཟོ་བཟོཝ་འབད་དོ་བ་ལགས། དེ་སྒང་ལུ་ང་བཅས་ཀྱི་ནང་ན་ལུ་མང་ཤོས་རོགས་གཞུང་གིས་སྦེ་རྐྱབ་རྐྱབ་མེད་ལགས། མི་སེར་གྱིས་སྦེ་རྐྱབ་རྐྱབ་ཡོད། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་ཏེ་མི་སེར་ལུ་ཕན་ཐོགས་ཡང་སྦོམ་ཡོད། དེ་དང་གཅིག་ཁར་ད་ད་ལས་ཕར་འབད་བ་ཅིན་ད་གཞུང་གི་སྲིད་བྱུས་གསརཔ་ཅིག་ག་ཅི་བཟོ་ཡི་ཟེར་བ་ཅིན་ད་ཧེ་མ་སློབ་གྲྭ་ ད་སློབ་གྲྭ་ཆུང་བ་སྦོམ་སློབ་གྲྭ་བར་མ་དེ་དང་གཅིག་ཁར་ལུ་སློབ་གྲྭ་ཆེ་བ་ཟེར་ཨ་ནི་འབདཝ་ད་ལུ་ང་བཅས་ཀྱིས་མཉམ་དུ་འབད་ཞིནམ་ལས་ཨ་ནི་ནང་ན་ལུ་ཨ་ལོ་ སྟོང་ཕྲག་ལས་བཙུགས་ཞིནམ་ལས་གཞི་རྟེན་མཁོ་ཆས་འདི་ཚུ་མ་བཏུབ་བཏུབ་སྦེ་མ་ཚང་ཚངམ་སྦེ་བཙུགས་ཏེ་གིས་འབད་ད་པ་ཅིན་གི་ང་བཅས་ཀྱི་ཆུབ་ཟེར་མི་འགྱོ་ནི་མས་ཟེར་མི་འདི་ཚུ་འཆར་གཞི་འདི་ཚུ་ཡང་ག་ར་ཚུད་དེ་ཡོད་ཞུ་ནི་ལགས། ལགས། ལགས་བཀའ་དྲིན་ཆེ་ལགས། ད་ནཱ་གིས་དུས་ཚོད་ཁར་གསུངས་གནང་ཡི། དེ་ལུ་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་མར་གྱི་གོ་སྐབས་འདི་ཏེ་ང་བཅས་ར་འབྲུག་མཐུན་སྒྲིལ་ཚོགས་པ་ལུ་ཨིན་པས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་ད་ང་བཅས་ར་ནཱ་ལས་ཡིག་ཤོག་འདི་བཏོན་ཏེ་ར་བཅང་གནང་ལགས། ད་གདམ་ཁ་གཉིས་ར་ཨིན་མས་ལགས། ཨང་བཞི་པ་དང་ལྔ་པ་འདི་ལགས། ཨ་ནི་འབདཝ་ད་ག་འདི། བཞི་པ། ལགས། ད་ཨང་བཞི་པ་འདི་མས། བཞི་པ་འདི་བཏོན་བཀའ་དྲིན་བསྐྱང་གནང་ཟེར་ཞུ་ནི། ད་ཨང་བཞི་པ་འདི་ཨིནམ་འདྲཝ་ཅིག་འབད་བ་ཅིན་ད་འཛམ་གླིང་ཚོང་འབྲེལ་ཚོགས་སྡེ་ནང་ལུ་འཛུལ་ཞུགས་ཀྱི་ཕན་གནོད་ཟེར། ད་མ་པ་ཨིང་སྐད་ནང་ལུ་ཡོད་ལགས། WTO ནང་ལུ་ཏེ་འདི་ནང་ལུ་ད་འདི་གི་འཐུས་མི་སྦེ་འཛུལ་འདྲཝ་ཅིག་འབད་བ་ཅིན་དེ་ལུ་ཕན་པ་དང་གནོད་པ་ག་ཅི་ཡོད་ག། ལགས། ད་ཨ་ནི་གི་དོན་ལུ་ཏེ་སྐར་མ་གསུམ་གྱི་ཏེ་གསལ་བཤད་ཀྱི་དུས་ཚོད་འདི་བཀའ་དྲིན་བསྐྱང་གནང་། ཏེ་འཐུས་མི་གི་ཁ་ཐུག་ལས་ཏེ་འདེམས་ངོ་གི་ཁ་ཐུག་ལས་གོ་སྐབས་ལེན་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། ཏེ་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ཞུ་དོ་ལགས། ཏེ་དྲི་བ་མེན་པར་ད་ང་གིས་གདམ་ཁ་རྐྱབ་མི་གི་དོན་ཚན་འདི་གནམ་མེད་ས་མེད་ལེགས་ཤོམ་ཅིག་འདུག་ཟེར་ཨིན་ལགས། ཏེ་འཛམ་གླིང་ཚོང་འབྲེལ་ཚོགས་སྡེ་ནང་འཛུལ་ཞུགས་ཀྱི་ཕན་གནོད་ཨིན་མས་ལགས། ད་ང་གིས་གསལ་བཤད་འདི་འདི་གུ་བཏང་དགོཔ་ཨིན་མས་ལགས། ཏེ་ང་ར་གི་བསམ་འཆར་ཅིག་ཞུ་འདྲཝ་ཅིག་འབད་བ་ཅིན་ལགས། ང་བཅས་འཛམ་གླིང་ཚོང་འབྲེལ་ཚོགས་སྡེ་ནང་འཛུལ་ཞུགས་འབད་ནི་གི་གོ་སྐབས་ཐོབ་པ་ཅིན་འདི་ཏེ་མ་པ་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ལས་ཅིག་གི་མེད་རུང་ར་ཏེ་དེ་ནང་ལུ་འཛུལ་ཚུགསཔ་འབད་བ་ཅིན་ཏེ་དེ་གིས་ཕན་པ་མ་གཏོགས་གནོད་པ་འདི་མི་འོང་ཟེར་ཞུ་དོ་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ར་འདི་འབྲུག་རྒྱལ་ཁབ་འདི་ཡར་རྒྱས་འགྱོ་བའི་རྒྱལ་ཁབ་ཅིག་འབད་ནི་འདི་གིས་ད་རྒྱལ་ཁབ་གཞན་གྱིས་ཏེ་ང་བཅས་ར་རྒྱལ་ཁབ་ལུ་ཏེ་འབྲུག་རྒྱལ་ཁབ་འདི་ཡར་རྒྱས་འགྱོ་བའི་རྒྱལ་ཁབ་ཅིག་འབད་ནི་འདི་གིས་ཏེ་རོགས་ཕྱི་ལས་བལྟ་རུང་ར་རོགས་རྒྱལ་ཁབ་གཞན་གྱིས་ད་ལྟོ་ཚུན་ཚོད་ཀྱི་བར་ན་འབད་རུང་ར་ཏེ་ང་བཅས་ཏེ་འབྲུག་གཞུང་ལུ་ཏེ་གྲོགས་རམ་འབདཝ་འབད་ས་ར་ཡོད་ཟེར་ཞུ་དོ་ལགས། དེ་འབད་ནི་འདི་གིས་ཏེ་ང་བཅས་ར་ཏེ་དེ་ནང་ལུ་ར་འཛུལ་ཞུགས་འབད་ཚུགས་པ་ཅིན་ཏེ་དེ་གིས་ཏེ་གནམ་མེད་ས་མེད་ཕན་པ་འོང་ཟེར་ཞུ་དོ་ལགས། ཏེ་རང་གི་རྒྱལ་ཁབ་ནང་ཏེ་ད་ལྟོ་དཔལ་འབྱོར་གྱི་དཀའ་ངལ་འདི་གནམ་མེད་ས་མེད་མེད་ཐབས་མེདཔ་ཅིག་སྦེ་མཇལ་ཡི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་འདི་འཛམ་གླིང་སྤྱི་ཚོགས་ཀྱི་ནང་ར་འཛམ་གླིང་ཚོང་འབྲེལ་གྱི་ཚོགས་སྡེ་འདི་ནང་ར་འཛུལ་ཞུགས་འབད་ཚུགས་པ་ཅིན་ཏེ་མ་དངུལ་གྱི་གྲོགས་རམ་འདི་ཚུ་ཡང་འདི་ནང་ལས་འབོར་ཆེ་ཏོག་ཏོ་སྦེ་ར་ཐོབ་ཚུགས་ནི་གི་གོ་སྐབས་ཅིག་མཇལ་ཡི་ཟེར་ཞུ་དོ་ལགས། ཏེ་འཛམ་གླིང་ཚོང་འབྲེལ་ཚོགས་སྡེ་ནང་འཛུལ་ཞུགས་འབད་ནི་གི་གོ་སྐབས་ཐོབ་པ་ཅིན་ཏེ་ང་བཅས་ར་ལུ་འབྲུག་རྒྱལ་ཁབ་ནང་ལུ་ཏེ་མ་དངུལ་གྱི་རོགས་རམ་ཐོབ་ནི་གི་ཏེ་གོ་སྐབས་སྦོམ་སྦེ་མཇལ་ཡི་ཟེར་ཞུ་དོ་ལགས། ལགས་བཀའ་དྲིན་ཆེ། ད་ནཱ་གིས་དུས་ཚོད་མ་ཚངམ་ཅིག་ལས་གསུངས་གནང་ཡི། དེ་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ང་ར་དང་གཅིག་ཁར་ལུ་སྐར་མ་བཞི་གི་རིང་ལུ་ཏེ་དྲི་ལན་གྱི་གོ་སྐབས་འདུག་ཟེར་ཞུ་ནི། ད་ཅི་འདེམས་ངོ་གི་ཁ་ཐུག་ལས་ཏེ་ཡང་ལས་ཡང་དུ་ར་གསུངས་ཏེ་ད་ང་བཅས་ག་དེམ་ཅིག་སྦེ་ཏེ་འཛམ་གླིང་ཚོང་འབྲེལ་ཚོགས་སྡེ་ནང་ལུ་འཛུལ་ཞུགས་ཀྱི་གོ་སྐབས་དེ་ཐོབ་གྲབས་ཤིག་འབད་བ་ཅིན་ཏེ་དེ་ལས་བརྟེན་ཏེ་ཁེ་ཕན་སྦོམ་སྦེ་ར་ཡོད་ཡོད་ཟེར། མ་དངུལ་གྱི་རྒྱབ་སྐྱོར་དེ་ཐོབ་ཚུགས་པའི་ཁེ་ཕན་ད་དེ་ཚུ་ག་དེ་སྦེ་ཐོབ་ཚུགས་ནི་ན་ཨ་ནི་ཅིག་ཏེ་ནཱ་གིས་ད་ཅི་གི་དེ་ནང་ལུ་དུས་ཚོད་ཚང་མ་ཏེ་དེ་གི་བཤད་པ་རྐྱབ་མ་ཚུགས་པར་ག་དེ་སྦེ་ཐོབ་ནི་ན་ཨ་ནི་ཅིག་གསུང་ཚུགས་པ་ཅིན་ལགས། ལགས་སོ་ལགས། བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་མ་པ་ང་བཅས་ར་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ལས་མེད་དེ་ར་འབད་ཟེར་ཅི་རུང་ཏེ་རོགས་ཕྱི་རྒྱལ་ཁབ་ལས་ད་ལྟོ་ཚུན་ཚོད་མ་དངུལ་གྱི་གྲོགས་རམ་དང་ཏེ་གྲོགས་རམ་གཞན་ཡང་ལེ་ཤ་གནང་གནང་ས་ར་ཡོད་ཟེར་ཞུ་དོ་ལགས། དེ་འབད་ནི་འདི་གིས་ཏེ་ང་བཅས་ག་དེམ་ཅིག་སྦེ་འཛམ་གླིང་ཚོང་འབྲེལ་ཚོགས་སྡེ་ནང་འཛུལ་ཞུགས་འབད་ནི་གོ་སྐབས་ཐོབ་པ་ཅིན་ཏེ་ ཕར་ལས་གོ་སྐབས་ཐོབ་ར་ཐོབ་ཟེར་ཞུ་དོ། ལགས། ད་ང་བཅས་ཀྱི་ཞིབ་འཚོལ་དང་འདི་ཚུ་ནང་ལུ་ཕར་ད་གོ་དོ་བཟུམ་འབད་བ་ཅིན་ད་ད་རེས་ཚུན་ཚོད་ང་བཅས་འབྲུག་རྒྱལ་ཁབ་ཀྱི་འདི་ནང་ལུ་འཐུས་མི་སྦེ་འཛུལ་མ་ཚུགས་པས། འཛུལ་མ་ཚུགས་མི་འདི་ཏེ་གཞན་མི་རོགས་རྒྱལ་ཁབ་སྦོམ་ཚུ་དང་གཅིག་ཁར་ལུ་ཚོང་འབྲེལ་གྱི་དོ་འགྲན་འབད་དགོ་པས། དོ་འགྲན་འབད་དགོ་ཟེརཝ་ད་ལུ་ད་རོགས་ཀྱི་ཚོང་ཡོད་མི་དང་རང་གི་ཚོང་འདི་གོང་འདྲ་འདྲ་སྦེ་ར་ཏེ་བཙོང་དགོ་པས་ལགས། ག་ཅི་ར་འབད་རུང་ད་ཨ་ནི་འབདཝ་ད་ཁོང་དང་གཅིག་ཁར་དོ་འགྲན་འདྲ་འདྲ་འབད་མ་ཚུགསཔ་ལུ་བརྟེན་ང་བཅས་ར་ནཱ་མི་སེར་16་ཡོད་མི་མེདཔ་ལས་བརྟེན་ཏེ་གིས་སྦེ་ཏེ་འདི་འཛུལ་ཞུགས་འབད་མ་ཚུགས་པའི་གི་གནས་ཚུལ་འདི་ཚུ་ང་བཅས་ཀྱིས་དེ་སྦེ་ཐོབ་ཅི་ལགས། ཨ་ནི་འབདཝ་ད་ལུ་ད་ནཱ་གིས་འབད་བ་ཅིན་འདི་ལུ་ཐུགས་བཞེད་ཅིག་ག་དེ་སྦེ་གནང་དོ་ཏེ་ལགས། ད་ཁེ་ཕན་ཡོདཔ་བཟུམ་སྦེ་ར་གཟིགསཔ་མས་ག་ལགས། ཏེ་ང་གིས་འབད་བ་ཅིན་འདི་ཏེ་ད་ཕར་ལུ་འབྲེལ་བ་ཡོདཔ་དང་མེདཔ་ཀྱི་མེན་པར་ཏེ་ད་འབྲེལ་བ་ཡོདཔ་དང་མེདཔ་ཀྱི་ཁྱད་པར་ཅིག་འགྱོཝ་མས་ཟེར་ཞུ་དོ་ལགས། ད་ག་དེམ་ཅིག་སྦེ་གཞུང་སྐྱོང་གི་ནཱ་གི་ཚོགས་པ་གིས་གཞུང་སྐྱོང་གི་གོ་སྐབས་ཐོབ་འགྱོ་ཞིནམ་འབད་བ་ཅིན་ད་འབྲེལ་བ་ཡོད་མེད་ཀྱི་ཁྱད་པར་ཅིག་མེད་པས་ལགས། ཨ་ནི་འབདཝ་ད་ལུ་ད་འདི་འབྲེལ་བ་བཟོ་ཞིནམ་ལས་སྦེ་ཏེ་ང་བཅས་འདི་གི་གྲལ་ཁར་ལུ་འཐུས་མི་སྦེ་འཛུལ་ནི་གི་འདི་ནང་ལུ་ཁྱོད་རའི་ཁ་ཐུག་ལས་གྲོགས་རམ་དང་ཚོགས་པའི་ཁ་ཐུག་ལས་ག་དེ་འབད་ནི་འཆར་གཞི་གཟིགསཔ་སྨོ་ག་ལགས། ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་ད་རང་གི་ཚྭ་ཁ་མ་ཚུད་རུང་ར་ཏེ་ང་བཅས་ཏེ་སན་ནོ་མིགསི་ཟེར་སན་ནོ་མིགསི་གི་འདེམས་ངོ་47སོ་སོ་ཡོད་པས་ལགས། ཏེ་འདི་ཚུ་གིས་ཏེ་ཨ་ཙི་ཅིག་རྒྱབ་སྐྱོར་གྱི་ཧོངས་ལས་སྦེ་རོགས་རམ་ཐོབ་ཚུགས་དོ་འོང་ཟེར། ལགས། ད་རུང་སྐར་མ་གཉིས་དེ་ཅིག་འདུག། ད་ཁྱོད་ར་རྩ་འགེངས་དགོ་ནི་མས་སྨོ་ལགས། ད་ང་རའི་ཁ་ཐུག་ལས་དྲི་བ་ཅིག་ཞུ་གེ་ལགས། ད་དེ་ནང་ལུ་ད་ཅི་ང་གིས་ལེགས་ཤོམ་སྦེ་ར་ཞུ་ཡི། ད་ང་བཅས་ག་དེམ་ཅིག་སྦེ་ད་ཅི་ཁེ་ཕན་ཡོད་ཟེར་གསུངས་འདུག་པ། ད་ང་བཅས་ར་རྫོང་ཁག་གི་གནས་ཚད་ཁར་ལུ་ལོ་རྒྱུས་ཅིག་ཞུ་གེ་ལགས། ང་ར་གིས་ད་རྒྱལ་ཁབ་ཀྱི་འདི་ལུ་ཞུ་ཡང་མི་དགོ། གལ་སྲིད་ག་དེམ་ཅིག་སྦེ་ང་བཅས་ར་རྒྱལ་ཁབ་ཀྱི་འདི་ནང་ལུ་འཛུལ་ཞུགས་འབད་ནི་གི་གོ་སྐབས་ཐོབ་སྟེ་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ར་ལྷུན་རྩེ་རྫོང་ཁག་བཟུམ་ཅིག་ནང་ལུ་ཁེ་ཕན་ག་དེ་སྦེ་འབྱུང་ཚུགས་ནི་བཟུམ་སྦེ་གཟིགསཔ་སྨོ་ག་ལགས། ཏེ་ང་བཅས་ད་གལ་སྲིད་ག་དེམ་ཅིག་སྦེ་འཛམ་གླིང་ཚོང་འབྲེལ་ཚོགས་སྡེ་ནང་འཛུལ་ཞུགས་འབད་ནི་གི་གོ་སྐབས་ཐོབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཏེ་ང་བཅས་ལྷག་པར་དུ་ང་བཅས་ཀྱི་ཨ་ནི་ལྷུན་རྩེ་རྫོང་ཁག་ནང་ལུ་ར་མ་དངུལ་གྱི་རྒྱབ་སྐྱོར་སོ་སོ་སྦེ་ཐོབ་ནི་ཨིན་པས་ལགས། ཏེ་ཨ་ནི་སོ་སོ་སྦེ་མཇལ་ཡི་ཟེར་ཞུ་དོ། མ་པ་ང་བཅས་ར་འཛམ་གླིང་ཚོང་འབྲེལ་ཚོགས་སྡེ་གི་ཁ་ཐུག་ལས་མ་དངུལ་འདི་ཚུ་གི་རྒྱབ་སྐྱོར་འདི་ཚུ་གནང་མི་གི་ལོ་རྒྱུས་ཧེ་མ་ལས་འདི་ཚུ་གོ་ཡི་ག་ལགས། ནཱ་ང་གིས་ད་འདི་མ་དངུལ་གྱི་རྒྱབ་སྐྱོར་ལེ་ཤ་ར་གསུངས་དེས་པ། ནཱ་གིས་ལགས། ཨ་ནི་འབདཝ་ད་ལུ་འདི་ཚུ་རྒྱབ་སྐྱོར་གནང་པ་ཅིན་ག་དེ་སྦེ་གནང་མི་ན་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ལུ་ཨ་ནི་ཅིག་མ་པ་ང་བཅས་མི་སེར་སློབ་གྲྭ་ལེ་ཤ་ཡོད་ལགས། ཨ་ནི་ཧ་གོ་དགོ་མནོ་སྟེ་འོང་ལགས། ལགས་ལགས། ཏེ་ང་བཅས་ར་རྒྱལ་ཁབ་འདི་ང་བཅས་འབྲུག་རྒྱལ་ཁབ་འདི་ཏེ་ཡར་རྒྱས་འགྱོ་བའི་སྒང་གི་རྒྱལ་ཁབ་ཅིག་འབད་ནི་འདི་གིས་ཏེ་རྒྱལ་ཁབ་ཡང་ཆུང་ཀུ་ཅིག་འབད་ནི་འདི་གིས་ཏེ་རོགས་རམ་གཞན་ཁ་ལས་ཐོབ་ཐོབ་ས་ར་ཡོད་ཟེར་མི་ཅིག་ཏེ་གོ་ནི་འདི་གིས་ར་ཏེ་ནཱ་ལས་ཞུ་དོ་ཟེར་ཞུ་དོ། ལགས་སོ། ད་ཧ་ལམ་ང་བཅས་དུས་ཚོད་ཚང་ཡར་སོང་ལགས། ད་སྐར་ཆ་30་དང་ཅིག་ར་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་རའི་ཁ་ཐུག་ལས་ད་ཅི་ནཱ་གི་བཤད་པ་མདོར་བསྡུས་ས་ཅིག་འབདཝ་ལས་དྲི་བ་མང་སུ་ཅིག་ཞུ་ཡར་སོ་ཡི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ངེ་གི་དྲི་བ་འདི་དེ་ཅིག་སྦེ་བཞག་ཞིནམ་ལས་སྦེ་ད་སྐར་མ་6་གི་རིང་ལུ་ད་ང་བཅས་ར་ནཱ་འདེམས་ངོ་གཞན་མི་ཚུ་གི་ཁ་ཐུག་ལས་ད་ང་བཅས་ར་WTO སླབ་མི་ད་འཛམ་གླིང་ཚོང་འབྲེལ་ཚོགས་སྡེ་གི་འབྲེལ་བ་ཡོད་པའི་གི་དྲི་བ་རེ་ཡོད་པ་ཅིན་ལགས། ད་ཕྱག་ཡར་སེང་སྐར་བརྐྱང་གནང་ཞུ་ནི། འདེམས་ངོ་ག་གིས་ར་འབད་རུང་ལགས། སྐར་མ་6་ཡོད་ལགས། ལགས། ད་འདེམས་ངོ་ཚུ་ག་གིས་ཡང་གོ་སྐབས་ཅིག་ལེན་མི་བཏུབ་པས། དེ་འབདཝ་ལས་བརྟེན་ཏེ་གིས་སྦེ་ཧ་ལམ་ཅིག་ད་ག་ར་གིས་ད་འདི་ནང་ལུ་མཉམ་འབྲེལ་གྱི་ཐོག་ལས་སྦེ་ད་དྲི་བ་འདི་མི་ཞུ་ནི་སྦེ་བཞག་དོ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི། ད་ང་རའི་ཁ་ཐུག་ལས་ཞུ་ས་ལས་དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་གོ་སྐབས་འདི་དེ་ཅིག་སྦེ་བཞག་ཞིནམ་ལས་སྦེ་ད་གོ་སྐབས་འདི་ང་བཅས་མཇུག་ད་ང་བཅས་མི་སེར་དམངས་གཙོ་ཚོགས་པ་གི་འདེམས་ངོ་ལུ་ཕུལ་ནི་ཨིན་ཟེར་ཞུ་ནི། ལགས། དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱིས་ད་ལྟོ་གི་གོ་སྐབས་འདི་དེ་ཅིག་སྦེ་བཞག་ཞིནམ་ལས་སྦེ་ད་ནཱ་ལས་མར་མི་སེར་དམངས་གཙོ་ཚོགས་པ་ལུ་ང་བཅས་ར་དོན་ཚན་གདམ་ཁ་གི་གོ་སྐབས་འདི་ཕུལ་གེ་ཞུ་ནི། ད་གདམ་ཁ་གི་གོ་སྐབས་ཟེར་རུང་ཨང་ལྔ་པ་འདི་ར་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཕྲང་ཕྲང་ས་ར་ཨང་ལྔ་པ་འདི་བཏོན་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས། ད་ཨང་ལྔ་པ་འདི་ཨིནམ་འདྲཝ་ཅིག་འབད་བ་ཅིན་ལགས། ཞི་གཡོགཔ་ཚུ་ལུ་སེམས་ཤུགས་ཀྱི་མཐུན་རྐྱེན་ཟེར་སྨོ་ལགས། ད་ཨ་ནི་འདི་ད་རེས་སྐབས་ཅིག་གནམ་མེད་ས་མེད་ད་ང་བཅས་ལོ་རྒྱུས་སྦོམ་སྦེ་ར་ཐོན་མི་ག་ཨ་ནི་འབདཝ་འདི་གུ་ལུ་འདེམས་ངོའི་ཁ་ཐུག་ལས་སྐར་མ་3་གྱི་གསལ་བཤད་ཅིག་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་དོན་ཚན་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་མས་ལགས། ང་བཅས་ར་ད་འབྲུག་རྒྱལ་ཁབ་ཀྱི་ཏེ་ཕྱག་ལཱ་གཞུང་ག་ར་བྱོན་ཏེ་ར་འབད་ས་ཅིག་རུང་ཏེ་ཕྱག་ལཱ་ངོ་མ་སྦེ་མཛད་མི་འདི་ཏེ་གཞུང་གཡོགཔ་ཚུ་ཨིན། ད་གཞུང་གཡོགཔ་དེང་སང་གི་གཞུང་གཡོགཔ་དང་ད་རེས་ཀྱི་གཞུང་གཡོགཔ་ཀྱི་ཐད་ཁར་ལུ་ཡང་ཁྱད་པར་སྦོམ་སྦེ་ཆགས་ཅི་ཟེར་ཞུ་ནི་ཨིན་ལགས། དེང་སང་ཧེ་མ་ང་བཅས་ར་ད་ང་བཅས་གནམ་ལོ་2000་གི་ཧེ་མ་ལུ་འཛུལ་ཞུགས་འབད་མི་གི་ཏེ་འདི་ནང་ལུ་ཏེ་སྤྲོ་བ་དང་དང་སྣང་བསྐྱེད་དེ་གིས་སྦེ་ཏེ་གཞུང་གཡོགཔ་ནང་ལུ་དགའ་ཐོབ་རྐྱབ་ཨིན་ལགས། ཐོབ་ནི་གི་དོན་ལས་གནམ་མེད་ས་མེད་ལཱ་ཁག་ཨིན་ལགས། ད་ད་རེས་ནངས་པ་བལྟ་བའི་སྒང་ལས་ཏེ་མང་ཤོས་ཅིག་ར་གཞུང་གཡོག་ནང་ཡོད་མི་ཚུ་ཡང་དགོངས་ཞུ་འབད་དེ་གིས་སྦེ་ཏེ་ད་རང་གི་ལཱ་འགོ་བཙུགས་ལ་ལུ་ཅིག་ལ་ལུ་ཅིག་ཏེ་ཕྱི་རྒྱལ་ཁབ་ལས་ཕར་གོ་སྐབས་ལེན་ཏེ་འགྱོ་མི་ཡང་ལེ་ཤ་མཐོང་ཅི་ཟེར་ཞུ་ནི་ཨིན་ལགས། ད་ཨ་ནི་ཚུ་གི་གནད་དོན་ཚུ་ལེགས་ཤོམ་སྦེ་དབྱེ་ཞིབ་འབད་བལྟ་འབདཝ་ད་ལུ་ཏེ་ང་བཅས་ར་གི་གཞུང་གཡོགཔ་ཚུ་ལུ་ཏེ་ད་ཁོང་ལུ་འདོད་པ་ཡོད། ང་བཅས་ར་མི་འབད་ནི་འདི་གིས་འདོད་པ་ཡོད་ལགས། ད་ཨ་ནི་འབད་ནི་འདི་གིས་ཏེ་ཁོང་གི་དོན་ལས་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ནང་ཡང་མི་སེར་དམངས་གཙོ་ཚོགས་པའི་ཁས་བླངས་གསལ་བསྒྲགས་ནང་ལུ་ཡང་ཏེ་ལོགས་སུ་ཅིག་སྦེ་ར་གཞུང་གཡོགཔ་ཚུ་གི་དོན་ལས་ཏེ་ལོགས་སུ་ཅིག་སྦེ་ར་ཏེ་ང་བཅས་ཀྱི་ཁས་བླངས་གསལ་བསྒྲགས་ཏེ་ལེ་ཤ་ཅིག་ར་བཏོན་ཏེ་ཡོད་ལགས། ང་ནཱ་ལས་མར་རིམ་པ་བཞིན་དུ་སྦེ་ཞུ་འོང་། ད་གཙོ་བོ་གཙོ་བོ་ར་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ལྷན་ཁག་ཟེར་ནི་མེད། ལས་ཁུངས་ཟེར་ནི་མེད། ལས་འཛིན་ཟེར་ནི་མེད། ཏེ་ཆ་མཉམ་ར་ཏེ་གཞུང་གཡོགཔ་གིས་ར་ང་བཅས་ར་གི་ཕྱག་ཞུ་སྟེ་ཡོད་ལགས། ཏེ་སློབ་གྲྭ་ཚུ་ནང་ལུ་ཕར་སྨན་ཁང་ནང་ལས་ཕར་སྒོ་ནོར་སོ་ནམ་ནགས་ཚལ་དེ་ལས་ང་བཅས་ར་ཞབས་ཏོག་གཞན་མི་བྱིན་མི་ཚུ་ཏེ་ཆ་མཉམ་ར་ང་བཅས་ར་ཏེ་གཞུང་གི་འོག་ལུ་གཞུང་གཡོགཔ་ཟེར་ཏེ་གནམ་མེད་ས་མེད་ཀྱི་དཔའ་ཉམས་ཅན་གྱི་ཏེ་གོ་གནས་འཆང་མི་ཚུ་ཨིན་ལགས། ད་ཨ་ནི་ཚུ་ང་བཅས་ར་གི་རྒྱལ་ཁབ་ནང་ལུ་ཡོན་ཏན་དང་པ་གཞུང་བཀའ་དྲིན་ཆེ་ནི་འདི་གིས་ཏེ་ད་ཡོན་ཏན་སྤྲོད་ཚར་ནུག་ལགས། ཏེ་མང་ཤོས་ཅིག་ར་ཡོན་ཏན་ཐོབ། ལ་ལུ་ཅིག་ང་བཅས་ར་ནང་ན་གི་རྒྱལ་ཁབ་ནང་ལུ་ཡོན་ཏན་ཐོབ་པ་གིས་མ་ཚད་ཕྱིའི་རྒྱལ་ཁབ་ནང་ལུ་ཕར་ཡང་ང་བཅས་ར་གི་གཞི་རྩ་མ་དངུལ་བཙུགས་ཏེ་གིས་སྦེ་སི་ཀོ་ལར་ཤིཔ་བྱིན་ཏེ་གིས་སྦེ་ཏེ་ཡོན་ཏན་མཐར་ཕྱིན་འབད་བཅུག་པའི་གི་ཏེ་ང་བཅས་ར་བརྒྱ་དང་སྟོང་སྦེ་མཐོང་ཅི་ཟེར་ཞུ་ནི་ལགས། ད་ཨ་ནི་ཚུ་ང་བཅས་ར་གི་རྒྱལ་ཁབ་ནང་ལུ་ར་ཕྱག་ཞུ་འབད་ཚུགས་འབད་བ་ཅིན་ཏེ་འདི་ནང་ལུ་ཁག་གསུམ་སྦེ་མཐོང་ཅི་ལགས་ཁོང་ལུ། གཅིག་འདི་ད་ཁོང་གིས་ལཱ་འབད་ནི་གི་དོན་ལས་ཏེ་ཁོང་ལུ་བརྩོན་ཤུགས་བསྐྱེད་ནི་གི་དོན་ལས་གཅིག་འདི་ད་ལཱ་འབད་ས་གི་ས་གོ་དང་ལཱ་འབད་ས་གི་ཏེ་གནས་སྟངས་ཚུ་ཏེ་ལེགས་ཤོམ་སྦེ་སྤྲོད་དགོ་པས་ལགས། གཉིས་པའི་ཐད་ཁར་ལྷོདཔ་འབདཝ་ད་ཏེ་ཁོང་ཡང་ཏེ་གཞོན་མི་སྒང་སུ་འཛུལ་ཏེ་རྒས་པའི་སྒང་སུ་ལུ་ཐོན་འགྱོ་དགོ་ལགས། ད་ཨ་ནི་འབདཝ་ད་ཨ་ནི་ཚུ་གི་དོན་ལས་ཡང་ཏེ་ང་བཅས་ར་གིས་ལས་རིམ་ཚུ་སྒྲིག་དགོ་པས་ལགས། གཅིག་འདི་ད་དངུལ་ཕོགས་འདི་མེན་ལགས། ཏེ་ད་ཅི་ང་གིས་ཞུ་མི་ཅིག་གཅིག་འདི་ང་བཅས་ཁས་བླངས་གསལ་བསྒྲགས་ནང་ག་ཅི་ཚུད་དེ་ཡོད་ཟེར་བ་ཅིན་ད་ལྷུན་རྩེ་རྫོང་ཁག་དང་མར་ཆུ་ཁ་རྫོང་ཁག་གི་བར་ན་གི་ཅ་ནམ་གྱི་རིགས་ཚུ་ཡར་འགྱོ་འབདཝ་ད་དངུལ་ཕོགས་ཀྱི་ཁྱད་པར་ཨ་ནི་གུ་བཟོ་དགོ་པས་ལགས། ཨ་ནི་བཟོ་འབདཝ་ད་ཨ་ནི་ཡང་ཁས་བླངས་གསལ་བསྒྲགས་ནང་ཚུད་དེ་ཡོད་ལགས། དེ་བཟུམ་སྦེ་གཞུང་གཡོགཔ་ཚུ་གི་དོན་ལས་ཏེ་ཁྱིམ་ཚུ་ཡང་ཁོང་ར་གི་ཤུལ་ལས་ཁོང་ར་ལུ་སྤྲོད་ནི་གི་དོན་ལས་ཏེ་མ་དངུལ་ཚུ་ཡང་ང་བཅས་ཀྱིས་བཞག་སྟེ་གིས་སྦེ་ཏེ་ཁྱིམ་ཏེ་ཤུལ་ལས་ག་ཅི་ལོ་གཞུང་གཡོགཔ་ཚུ་ཁོང་ར་ལུ་སྤྲོད་ནི་གི་ཏེ་ཨ་ནི་ཚུ་ཡང་ཁས་བླངས་ནང་ཏེ་ཕུལ་ཏེ་ཡོད་ཟེར་ཞུ་ནི་ཨིན་ལགས། ང་ར་གིས་ཧ་ལམ་ཁས་བླངས་གསལ་བསྒྲགས་འདི་ཚུ་ཅོག་འཐདཔ་ས་ཅིག་སྦེ་ར་ཕུལ་དོ་བཟུམ་སྦེ་ང་ར་གིས་དེ་སྦེ་ཚོརཝ་མས་ཞུ་ནི། ཨིན་རུང་ཡང་ད་ལྟོ་ང་བཅས་གཞུང་གཡོགཔ་ཚུ་ལུ་སེམས་ཤུགས་ཀྱི་མཐུན་རྐྱེན་ཟེརཝ་ད་ལུ་འདི་གནམ་མེད་ས་མེད་དོན་ཚན་སྤྲོ་བ་ཆེ་ཏོག་ཏོ་ཅིག་ཨིན་མས་ལགས། ཨ་ནི་འབདཝ་ད་ད་ལྟོ་ང་བཅས་སྲིད་ཚོགས་ག་གིས་ར་འབད་དེ་འབད་རུང་འདི་ལུ་གནམ་མེད་ས་མེད་ད་རེས་འདི་ཕུལ་ནི་བཟུམ་སྦེ་ཕུལ་ནི་བཟུམ་སྦེ་གནམ་མེད་ས་མེད་སྤྲོ་བ་སྐྱེ་བཅུག་དོ་བཟུམ་གྱི་ཚོར་སྣང་ཅིག་བྱུངམ་མས་ཞུ་ནི། གཟིགས་འགྱོ་ཞུ་བ་ཅིན་གཞུང་གཡོགཔ་འདི་ཚུ་མ་ཧེ་བཟུམ་ཅིག་ཏེ་ང་བཅས་ར་གི་གོ་གནས་གོ་ས་སྦོམ་ཡོད་མི་ཚུ་གིས་ཏེ་འདི་ཚུ་བཀོ་བཞག་སྟེ་གིས་སྦེ་ཏེ་ས་འདི་ཏེ་རྒྱལ་ཁབ་གཞན་ཁ་ལས་ཕར་འགྱོ་ཡི་གི་ལོ་རྒྱུས་འདི་ཚུ་ལེ་ཤ་ཡོད་ལགས། ཨ་ནི་འབདཝ་ད་ལུ་ད་འདི་ཚུ་ཅིག་ཏེ་ལོག་སྟེ་གིས་སྦེ་ཏེ་ང་བཅས་ར་ནཱ་ལུ་ད་སྔར་ག་ཨིནམ་སྦེ་བཞག་ནི་དང་ཏེ་འདི་ཕར་འགྱོ་མི་ཚུ་ལོག་སྟེ་གིས་ནཱ་འོངམ་འདྲ་ཅིག་འབད་བ་ཅིན་ཁོང་ལུ་ཁེ་ཕན་ཡོདཔ་སྦེ་བཟོ་ནི་གི་དེ་བཟུམ་གྱི་འཆར་གཞི་ཅིག་ག་དེ་སྦེ་ཡོད་ག་ཟེར་ཨ་ནི་ཅིག་ཞུ་ད་ནི་ལགས། ལགས་སོ་ལགས། ད་ཨ་ནི་ནང་ལུ་ད་ཅི་འཕྲོ་མཐུད་དེ་སྦེ་ཞུ་དགོ་པས་ལགས། ད་ལས་རིམ་ལེ་ཤ་ཡོད་ཟེར་ང་གིས་ཞུ་ཡི། གཅིག་འདི་ང་བཅས་ཀྱི་ད་ཨ་ནི་པེན་ཤཱན་གྱི་པོ་ལི་སི་རི་ཕོརམ་ཡོད་ལགས། གཅིག་འདི་ད་ལོ་ངོ་21བྱོན་ཞིནམ་ལས་དེ་ལས་ཐོན་མི་ཆོག་ཟེར་བའི་གི་ཡོད་མས་ལགས། འདི་ལུ་ཡང་ང་བཅས་ཀྱིས་སྟབས་བདེ་ཧིང་བཟོ་སྟེ་གིས་སྦེ་ལགས་གཅིག། དེ་ལས་གཉིས་པའི་ཐད་ཁར་ལྷོདཔ་ད་ད་ཅི་ཞུ་དོ་བཟུམ་སྦེ་ར་ཨིན། ད་ཕརསཊ་ཨ་ནི་འགོ་དང་པ་ཁྱོད་ར་ཚུ་གིས་ད་ཕ་ལེཊ་ཉོ་ནི་ཨེ་པཱརཊ་མེནཊ་ཉོ་ནི་ཨིན་ཟེར་རུང་ཡང་འདི་ནང་ལུ་ཡང་ང་བཅས་ཀྱིས་ལོན་གྱི་ཏེ་སཔ་པོརཊ་སྤྲོད་ནི་གི་ཨ་ནི་གི་ཁས་བླངས་ཡོད་ལགས། དེ་ལས་ཨ་ནི་ལོན་འདི་ཡང་བརྒྱ་ཆ་4གུ་བཀལ་ནི་གི་སྦེ་ལགས། ག་དེ་མང་ཨ་ནི་ཨིན་ཊ་རེསཊ་འདི་ག་དེ་ཉུང་ཉུང་སྦེ་ཏེ་སྤྲོད་ནི་གི་ཏེ་ཨ་ནི་ཁས་བླངས་ཡོད་ཟེར་ཞུ་ནི་ལགས། དེ་ལས་ད་ཨ་ནི་ག་དེམ་ཅིག་སྦེ་ཁྱོད་ཚུ་འདི་གི་མ་རྩ་ཉོ་ནི་གི་དོན་ལས་མ་རྩ་ལོན་སྦེ་བུ་ལོན་སྦེ་ལེན་ད་པ་ཅིན་འདི་ཚུ་ཡང་ཏེ་ལོ་ངོ་30གི་རིང་ལུ་ཏེ་ཕ་ལེག་སི་ཊརམ་སྦེ་ཏེ་ཨ་ནི་བཞག་ནི་གི་ཡོད་ཟེར་ཞུ་ནི་ལགས། དེ་ལས་རེནཊ་ཊུ་ཨོན་ཟེར་མི་གི་པྲོ་གརམ་ནང་ཡོད་ལགས། ཨ་ནི་ནང་ལུ་ཡང་ང་བཅས་ར་སི་ཝིལ་སར་ཝིསི་ང་བཅས་ར་གཞུང་གཡོགཔ་དང་དེ་ལས་གཞན་མི་གི་ཨ་ནི་ཚུ་གི་ནང་ལུ་ཡང་ཏེ་ད་ཐབས་ལམ་སྟོན་ཏེ་གིས་སྦེ་ག་དེ་སྦེ་ང་བཅས་ཀྱི་ཨོ་ནར་ཤིཔ་འདི་ཁོང་ལུ་ཊཱནསི་ཕར་འབད་ཚུགསཔ་ཨིན་ན་ཨ་ནི་ཚུ་གི་ཡང་ང་བཅས་ཀྱིས་ཐབས་ལམ་སྟོན་ཏེ་ཡོད། དེ་བཟུམ་སྦེ་ད་གཞུང་གཡོགཔ་གི་ནང་ལས་ད་གཞུང་གཡོགཔ་ཟེར་ད་ང་བཅས་ར་གི་སྤྱིར་བཏང་གི་གཞུང་གཡོགཔ་ཚུ་ལུ་མནོ་བསམ་བཏངམ་མས་པ་ལགས། དེ་བཟུམ་སྦེ་ང་བཅས་ར་གི་ད་གཞུང་མིན་གྱི་ལས་འཛིན་ཡོད་པ་ལགས། ད་རུང་ར་སི་ཊེཊ་ཨོན་ཀམ་པ་ནི་ད་རུང་དེ་བཟུམ་སྦེ་ESP་GSP་དེ་ལས་ང་བཅས་ར་ནེ་ཤ་ནཱལ་ཝརཀ་ཕོརསི་ད་ཨ་ནི་ཚུ་ལུ་འདི་གནམ་མེད་ས་མེད་ཀྱི་དཀའ་ངལ་སྦོམ་འདུག་ལགས། ད་ཁོང་ཚུ་ཡང་མང་ཤོས་ཅིག་ར་རེ་གུ་ལ་རའིཛ་འབད་ནི་གི་ཡོད་ལགས། ཁོང་ཡང་ད་གཏན་འཇགས་ཀྱི་གཞུང་གཡོགཔ་བཟོ་ནི་གི་དོན་ཨ་ནི་འབད་ཞིནམ་ལས་ཁོང་ལུ་ཡང་ཐོབ་ཐང་འདི་ཅོག་ར་འཐདཔ་སྦེ་ར་བཟོ་ནི་གི། ཏེ་ཨ་ནི་བཟུམ་སྦེ་ད་ལས་རིམ་ནང་ལས་མར་ང་གིས་ཆ་མཉམ་ཞུ་མི་ཚར་བས། མ་པ་ཁ་ཞིང་ཕྲ་བ་སྦེ་ཏེ་ང་བཅས་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན་ལགས། ད་གཙོ་བོ་ར་ད་འདི་མཐུན་རྐྱེན་འདི་ཚུ་ལུ་བརྟེན་ཏེ་གིས་ང་བཅས་གཞོན་གཡོགཔ་ཚུ་གིས་ནཱ་ལུ་ཕྱག་ཞུ་སྟེ་སྦེ་ཞུ་འོང་ག་ལགས། ད་ད་རེས་ཀྱི་ང་བཅས་ར་གི་ད་གོང་ཚད་དང་འདི་ཚུ་ལུ་བལྟ་སྟེ་གིས་སྦེ་ད་གོང་ཚད་ཡར་འཕར་གྱི་ལོ་རྒྱུས་འདི་ཚུ་ད་ཅི་ང་བཅས་ནཱ་དོན་ཚན་སྦེ་ར་ཐོན་ཡི་ལགས། ཨ་ནི་འབདཝ་ད་འདི་ཚུ་ལུ་བརྟེན་ཏེ་སྦེ་འབདཝ་ད་ལུ་ད་ཧེ་མ་ལས་ར་ད་ང་བཅས་ར་གི་ད་གཞོན་གཡོག་ནང་སྡོད་མི་འདི་ཚུ་ལུ་ཐོབ་ཁུངས་འདི་ཚུ་གནམ་མེད་ས་མེད་ཅིག་འབོར་ཆེ་ཏོག་ཏོ་ཅིག་མེད་པའི་ཁར་ལུ་ད་ང་བཅས་སྐྱིད་སྡུག་གི་ལམ་ལུགས་ལེ་ཤ་བཟོ་བཞག་པ་ཅིན་ད་རུང་འདི་གིས་ཧེང་སྐལ་ཐོབ་མི་ཕོག་ག་ལགས། ད་ཅི་འདི་ངོ་མ་འདི་ར་ད་ཅི་ཞུ་དོ་བཟུམ་སྦེ་ལགས། ད་རིམ་གྱི་དངུལ་ཕོགས་འདི་ད་ཨ་ནི་འདི་ང་བཅས་ཀྱིས་ལེགས་ཤོམ་སྦེ་ར་སྤྲོད་དགོ་པས་ལགས། ཅིག་འདི་འདི་ར་མས་ལགས། དེ་འབདཝ་ད་འདི་ཨིན་མས་ག་ཟེར་བ་ཅིན་ཏེ་ཆ་མཉམ་ལུ་འདི་ཡང་འགྱོ་མི་བཏུབ་པས། ད་ལྟོ་ཁྱོད་ར་གིས་གསུངས་དོ་བཟུམ་སྦེ། ད་ཨ་ནི་འབདཝ་ད་ད་ཨོབ་ཤཱན་གཞན་མི་ཚུ་ཡང་ང་བཅས་ཀྱིས་ཐབས་ལམ་སྟོན་དགོ་པས་པ། ད་མ་པ་ལས་ར་རོགས་སེམས་ཀྱི་སྤྲོ་བ་ར་མེད། ཨ་ནི་སྦེ་འབད་བ་ཅིན་ཨ་ནི་ཚུ་ང་བཅས་ཀྱིས་འབད་ད་སོ་སོ་ཅིག་ར་གཞུང་གཡོག་ནང་ལས་དགོངསམ་ཞུ་འོང་ཟེར་ཞུ་ནི་ལགས། དེ་འབདཝ་ད་ག་དེ་དྲག་དྲག་མར་ཕབ་ནི་གི་དོན་ལས་དགོངས་ཞུ་འབད་མི་ག་དེ་མར་ཕབ་ནི་གི་དོན་ལས་ཏེ་ཐབས་ཤེས་མ་བསྟེན་པར་ཏེ་གིམ་སྡོད་ད་པ་ཅིན་ཏེ་ང་བཅས་ཀྱིས་དེ་སྦེ་ད་དཔེ་འབད་བ་ཅིན་སློབ་གྲྭ་གི་ནང་ལུ་ལོ་གཅིག་གི་ནང་ལུ་ཧ་ལམ་སློབ་དཔོན་860དེ་ཅིག་དགོངས་ཞུ་ཡར་སོ་ནུག། དེ་བཟུམ་སྦེ་གསོ་བའི་གི་ནང་ལས་སྨན་གཡོགཔ་དང་ཨ་ནི་ཚུ་ཧ་ལམ་ཅིག་ཡར་སོ་ནུག། ད་ཨ་ནི་སྦེ་འབདཝ་ད་ཐབས་ལམ་འདི་རྣམ་པ་སྣ་ཚོགས་སྟོན་དགོ་པས་ལགས། ཡ་ཨ་ནི་ཚུ་འདི་ད་ལྟོ་ང་བཅས་ཀྱི་གནས་སྟངས་ཚུ་བལྟ་མི་བ་དྲི་བ་དྲིས་ལན་ཚུ་འབད་བལྟ་འབདཝ་ད་ཏེ་ཐབས་ལམ་ཨ་ནི་ཚུ་ང་བཅས་ཀྱིས་ད་ལྟོ་མཐོང་མས་ལགས། ལ་ལུ་ཅིག་གིས་ང་བཅས་ག་ནི་ཡང་མི་འོང་ནི་མས་ཤུལ་ལས་ཁྱིམ་ཅིག་ཡོད་རུང་བཏུབ་ནི་མས། ལ་ལུ་ཅིག་གིས་ད་གཞུང་གི་ཁ་ཐུག་ལས་ལོན་ཉུང་སུ་ཅིག་སྦེ་ང་བཅས་སྤྲོད་རུང་ང་བཅས་ཀྱིས་ཏེ་འདི་གིས་སྦེ་ང་བཅས་བློ་གཏད་ཚུགས་པའི་གི་ཤུལ་ལས་ཏེ་བཟོད་གསོལ་གྱི་གདོང་ཅིག་འོང་ནི་མས་ཟེར་བའི་གི་ཏེ་ལོ་རྒྱུས་ཚུ་ཡང་ཨ་ནི་སྦེ་བཤད་མི་འདུག་ལགས། ཨ་ནི་ཚུ་གི་ལོ་རྒྱུས་ཚུ་ཉན་བལྟ་འབད་ཞིནམ་ལས་ཨིན་མས་སྨོ་ཟེར་མནོ། ད་དཔེ་འབད་བ་ཅིན་རང་བཟུམ་ཅིག་སྦེ་བློན་པོ་དགོངསམ་ཞུ་བའི་སྒང་ལས་རང་ཡང་འགོ་བཙུགས་ས་གི་ཁྱིམ་ཅིག་མེད་འབད་བ་ཅིན་ཏེ་གནམ་མེད་ས་མེད་ཀྱི་ངོ་ཚ་སི་སི་དང་ཏེ་ད་དཔེ་འབད་བ་ཅིན་ད་ལྟོ་ང་སྡོད་ས་གི་ས་གོ་འདི་ད་འབྲུག་རྒྱལ་ཁབ་ནང་ལུ་སླབ་ཤེས་སྡེབ་གསོལ་སྡོད་པས་ཟེར་སླབ་ཨིན་ལགས་སྨོ། ད་ཁ་བྱང་ད་ལགས་ལགས། ཁ་བྱང་གི་འབད་བ་ཅིན་ང་བཅས་ཁ་བྱང་ག་ཏེ་ར་མེད་ཟེར་ཞུ་ནི་ལགས། གོ་སྐབས་ཕུལ་གེ་ལགས། ད་ནཱ་ང་བཅས་ར་འདེམས་ངོ་གཞན་མི་ཚུ་ཁ་ཐུག་ལས་དྲི་བ་ཡོདཔ་འོང་ལགས། ག་གིས་ར་དྲི་བ་ཡོད་དེ་འབད་རུང་ད་སྐར་མ་6གི་གོ་སྐབས་ལགས། ཧེ་མ་ར་མཉམ་རུབ་ཚོགས་པ་ཁ་ཐུག་ལས་མས་ལགས། ལགས་ལགས། ལགས་བཀའ་དྲིན་ཆེ་ལགས། ང་བཅས་ར་ད་ནི་ཞི་གཡོགཔ་ད་རེས་འབྲུག་མཉམ་རུབ་ཚོགས་པ་གིས་ང་བཅས་ད་ལེགས་བསྒྱུར་དང་གཞི་བསྒྱུར་གྱི་ཕྱག་ལཱ་གནངམ་ད་ལུ་ཅིག་ག་ཅི་མཐོང་ཡི་ཟེར་བ་ཅིན་ད་ནི་ཞི་གཡོགཔ་གི་སྲིད་བྱུས་ནང་ལུ་ལགས། ཞི་གཡོགཔ་ཟེརཝ་ད་ལུ་ཞི་གཡོགཔ་གི་འོག་ལས་མར་ང་བཅས་དབྱེ་ཁག་ལེ་ཤ་འདུག་པ་ལགས། ད་དེ་འབདཝ་ད་ལུ་ང་བཅས་ཀྱིས་ད་ལྟོ་ལམ་སྟོན་འབད་རུང་ཡང་ལམ་ལུགས་འབད་རུང་ཡང་ཨ་ནི་ལམ་སྟོན་གཅིག་གིས་སྦེ་དབྱེ་ཁག་ག་ར་ལུ་ཁྱབ་སྦེ་འདུག་པ་ལགས། ད་ཨ་ནི་འབདཝ་ད་ལུ་མར་ཕྱག་ལཱ་གནངམ་ད་ལུ་ཕྱག་ལཱ་གནང་མི་གི་ཞི་གཡོགཔ་དཔེ་འབད་བ་ཅིན་སློབ་དཔོན་འདི་ཚུ་འབད་བ་ཅིན་ཏེ་ཨ་ནི་སློབ་དཔོན་གྱིས་ད་རེས་ཁོང་ཨ་ནི་ IWP ཟེར་མི་འདི་ཚུ་དང་དེ་ལས་འདི་དང་རིགས་འདྲ་བའི་གི་ཡར་ལས་མར་ལྟ་རྟོག་འབད་མི་གི་ལམ་ལུགས་འདི་ག་ར་ཅོག་ར་འཐདཔ་སྦེ་འདུག་པ་ལགས། ས་ཨ་ནི་འབདཝ་ད་ལུ་ད་ང་བཅས་ཀྱིས་འབད་བ་ཅིན་ཨ་ནི་དབྱེ་ཁག་འདི་ཨ་ཙི་ཅིག་དབྱེ་སྟེ་གི་སྦེ་སྲིད་བྱུས་སོ་སོ་སོ་སྦེ་ལམ་ལུགས་ལམ་སྟོན་སོ་སོ་སོ་སྦེ་བཟོ་དགོཔ་བཟུམ་ཅིག་སྦེ་མཇལ་ཡི་ལགས། ག་ཟེར་བ་ཅིན་ཡར་ལས་ཞི་གཡོག་ལྷན་ཁག་ནང་ལུ་ཞི་གཡོག་གནང་མི་གི་ཕྱག་ལཱ་གི་དུས་ཚོད་ལས་འབད་དེ་འབད་རུང་ཕྱག་ལཱ་གི་དབྱེ་ཁག་འབད་དེ་འབད་རུང་ཨ་ནི་གུ་གཞི་བཞག་སྟེ་སྦེ་གཞན་མི་འདི་ཚུ་ལུ་ཡང་ཨ་ནི་གི་ལམ་ལུགས་འདི་མར་བཏངམ་ད་ལུ་ཨ་ཙི་ཅིག་སྟབས་མི་བདེཝ་ཡོད་པ་ལགས། སྟབས་མ་བདེ་མི་ཆེ་ཤོས་ཅིག་ཨ་ནཱ་ལུ་ཏེ་མ་པ་ད་མཐུན་རྐྱེན་དང་ཏེ་ཐོབ་ལམ་འདི་ཚུ་གི་ཨ་ནི་ཡང་ཅིག་ཨིན་མས་པ་ལགས་ཆ་ཅིག། ལགས། ཨ་ནི་འབདཝ་ད་ལུ་ད་ཨ་ནི་དམངས་གཙོ་གིས་འབད་བ་ཅིན་ཨ་ནི་གི་ནང་ལུ་དབྱེ་ཁག་ཅིག་མ་གཟིགས་ག་ཟེར་ལགས། ད་འདི་ག་ཅི་ར་འབད་ས་ཅིག་དབྱེ་ཁག་འདི་བལྟ་དགོཔ་འདི་གནམ་མེད་ས་མེད་གལ་ཆེ་ལགས། ག་ཅི་ར་འབད་ས་ཅིག་རུང་ད་ལུང་ཕྱོགས་འདྲ་མཉམ་ལོ་ག་ཅི་ལོ་ང་བཅས་ར་དེ་སླབ་ནི་ཚུ་འདི་ཚུ་ནང་ལས་དབྱེ་ཁག་བལྟ་དགོཔ་འདི་འདུག་པ་ལགས། དེ་འབདཝ་ད་ལ་ལུ་ཅིག་ནང་ལུ་དབྱེ་ཁག་བལྟ་མ་བཏུབ་པའི་གི་དུས་ཚོད་ཤར་ནི་ཡོད་ལགས། ད་དཔེ་འབད་བ་ཅིན་རྒེད་འོག་ནང་ངན་མ་ངན་ལོ། འདེམས་ཁོངས་ནང་ངན་མ་ངན་ལོ་ཟེར་མི། ཅིག་ལུ་ཅིག་ད་ཨ་ནི་གི་མི་རློབས་ཉུང་སུ་འདུག་ཟེར་ཉུང་སུ་ཅིག་སླབ་པ་ཅིན་ཏེ་རྒེད་འོག་གི་གྲངས་སུ་མི་ཚུད་ནི་མས་ཟེར་བའི་གི་ཏེ་ལོ་རྒྱུས་སྐྱེ་མི་ཡང་ཡོད་ལགས། ད་ཞི་གཡོག་ད་དབྱེ་ཁག་དང་བསྟུན་ར་ཡོད་པ་ལགས། ད་མདོ་ཆེན་འབད་བ་ཅིན་ག་དེ་སྦེ་ཟེར་ནི་ཨིན་ན། འདི་གི་འོག་ལས་ད་ལས་རོགས་མདོ་ཆེན་འབད་བ་ཅིན་ག་དེ་སྦེ་ཨིན་ན། ད་ཨ་ནི་གི་དབྱེ་ཁག་འདི་སོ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 ་སྦེ་ཚུད་དེ་ཡོད། འདི་དང་འཁྲིལ་ཏེ་གི་སྦེ་ར་ཏེ་ཟླ་གྲངས་ཀྱི་དངུལ་ཕོགས་འདི་ཡང་སོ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 ་སྦེ་ཡོད་པ་སྨོ་ལགས། དེ་ལས་ཐོབ་ལམ་ཚུ་ཡང་སོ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 ་སྦེ་ར་འདུག། ཨིན་ས་ཅི་རུང་ཏེ་ལ་ལུ་ཅིག་གི་ནང་ལུ་འདི་ཏེ་ང་བཅས་ར་གི་དུས་དང་བསྟུན་ཏེ་གི་སྦེ་ཏེ་བསྒྱུར་བཅོས་འབད་དགོཔ་འདི་ཏེ་ཁག་ཆེ་ར་ཆེ་ལགས། ད་ནཱ་གིས་གསུངས་དོ་བཟུམ་སྦེ་ར། ད་ཨ་ནི་འབད་ནི་འདི་གིས་ལ་ལུ་ཅིག་ནང་ལུ་འདི་འགྱོ་བཏུབ་མི་ས་གོ་ཚུ་ནང་ལུ་འདི་ང་བཅས་ཀྱིས་ཏེ་ཨ་ནི་སྦེ་དབྱེ་ཁག་ཕྱེ་ནི་མི་འོང་ལགས། ག་ཅི་འབད་བ་ཅིན་སྤྱིར་བཏང་གི་སྦེ་ར་བཞག་དགོ། ག་ཅི་འབད་ཁྲིམས་ལུགས་བརྩམ་འབདཝ་ད་གནམ་མེད་ས་མེད་ཨེག་སེབ་ཤཱན་འདི་དེ་འབདཝ་ད་དེ་འབདཝ་ད་ཟེར་ལེ་ཤ་བཙུགས་ད་པ་ཅིན་ཏེ་ཁྲིམས་ལུགས་འདི་ང་བཅས་ཀྱིས་ལེགས་ཤོམ་སྦེ་འགྱོ་མི་བཏུབ་ལགས། ལགས། ད་ཨ་ནི་འབད་ནི་འདི་གིས་ འབད་ས་གི་ས་གོ་ངེས་ཏིག་ཡོད་ས་ལུ་འདི་དབྱེ་ཁག་ཕྱེ་སྟེ་གིས་སྦེ་ར་ཏེ་གདོང་ལེན་འབད་དགོ་ཟེར་ཞུ་ནི་ཨིན་ལགས། ལགས་ལགས་ལགས། ད་འདེམས་ངོ་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ཨིན་མས་ལགས། ལགས་བཀའ་དྲིན་ཆེ་ལགས། ད་ལྟོ་ང་བཅས་ཞི་གཡོགཔ་འདི་ཚུ་སེམས་ཤུགས་འདི་ད་རྣམ་པ་ག་ར་ཨ་ཙི་ཅིག་ཉམས་སུ་ཅིག་སྦེ་ར་ཨིན་པས་ལགས། ང་བཅས་ཐིམ་ཕུག་ལྷན་ཁག་འདི་ཚུ་ནང་ག་ཏེ་འགྱོ་སྟེ་འབད་རུང་ར་ཁོང་སེམས་ཤུགས་འདི་ཏེ་གནམ་མེད་ས་མེད་ཉམས་སོ་ནུག་ཞུ་ནི། ཉམས་ཏེ་ཡོད་མི་འདི་ཡང་སྤྱིར་བཏང་འདི་ཁོང་གི་ཐོབ་ཚད་འདི་ཁོང་དངུལ་ཕོགས་ལས་བརྟེན་ཏེ་མེན་པས་ཞུ་ནི་ལགས། ད་ཁོང་གིས་ང་བཅས་ལུ་ག་ཅི་སླབ་མས་ཟེར་བ་ཅིན་ད་ཁོང་གིས་ལཱ་འདི་ཚུ་འབད་བའི་གི་ནམ་འདི་ལུ་ག་དེམ་ཅིག་སྦེ་ང་བཅས་ཀྱིས་འཐུས་ཤོར་རྐྱེན་ཤོར་རེ་བྱུང་། དེ་ལས་ག་དེམ་ཅིག་སྦེ་བྱ་སྟབས་མ་བདེ་བ་ཅིན་ཁོང་བརྡ་བརྒྱུད་ཀྱི་དབང་ཚད་འདི་ཁོང་ལུ་མིན་འདུག་ཟེར། སླབ་ནིའི་དབང་ཚད་ཡང་མིན་འདུག་ཟེར། རྒྱ་ལས་ཞུ་བ་ཅིན་དྲང་ས་ཁོང་ལུ་ཉེས་བྱ་བཀལ་འབག་འོང་མས་ཟེར། ཁོང་ལུ་འདི་གཞུང་གཡོགཔ་ཅིག་འབད་ཞིནམ་ལས་བརྟེན་ཞིནམ་ལས་ཁོང་ལུ་གནམ་མེད་ས་མེད་ཅིག་ཕར་གདོང་ཁར་འཐོན་ཏེ་གིས་སྦེ་བྱ་སྟབས་མ་བདེ་མི་འདི་བཤད་ས་ག་ཏེ་མིན་འདུག་ཉན་མི་མིན་འདུག་ཟེར་ཅིག་ར་མེན་པ་ལགས། ཨ་ནི་འབདཝ་ད་བརྡ་བརྒྱུད་ཀྱི་དབང་ཚད་ཅིག་འབད་བ་ཅིན་ལ་ལུ་ཅིག་གིས་ཏེ་འདི་ཆུང་ཀུ་ཅིག་མི་བཏུབ་པས་ཟེར་དྲིས་ད་པ་ཅིན་དེ་ལས་ཁོང་ཕར་སཱས་པེན་ཤཱན་འབད་དཔ་མས་ལགས་ལ་ལུ་ཅིག། དེ་ལས་ཏེ་ཁོང་གོ་གནས་མར་ཕབ་འབད་མི་ཨ་ནི་བཟུམ་གྱི་ནང་ལས་འདུག། ག་དེམ་ཅིག་སྦེ་ཏེ་ང་བཅས་དམངས་གཙོ་ཚོགས་པ་གི་གཞུང་ལོག་སྟེ་ར་སྐྱོང་ནིའི་གོ་སྐབས་ཐོབ་པ་ཅིན་གཞུང་གཡོགཔ་འདི་ཚུ་ད་ལྟོ་སེམས་ཤུགས་དེ་ང་བཅས་ཐོབ་ལམ་དང་ཁྱིམ་རྐྱངམ་ཅིག་མི་དོ་བས་ལགས། ཨ་ནི་ཚུ་ནང་ང་བཅས་ཀྱི་ཁྲིམས་ལུགས་ཡང་བསྒྱུར་བཅོས་འབད་དགོཔ་ལེ་ཤ་འདུག། གཞུང་གཡོགཔ་འདི་ཚུ་ནང་ང་བཅས་ཀྱིས་ལེགས་ཤོམ་སྦེ་བཞག་པ་ཅིན་འདི་ཚུ་གི་སྐོར་ལས་ཨ་ཙི་ཅིག་ལགས། ལགས་སོ་ལགས། མ་པ་ད་ཅི་གོང་ལས་ང་གིས་ཞུ་ཡི་ལགས། ཏེ་དངུལ་ཕོགས་འདི་ཅིག་ཨིན་མས་ཟེར་སེམས་ཤུགས་བསྐྱེད་ནི་གི་དོན་ལས་དེ་འབདཝ་ད་འདི་ཆ་མཉམ་ལུ་ར་འདི་འགྱོ་མི་བཏུབ་ཟེར་མི་འདི་ད་ཅི་གོང་ལས་ཞུ་ཡི། དེ་བཟུམ་སྦེ་དེ་བཟུམ་ཐབས་ལམ་ལེ་ཤ་སྟོན་དགོཔ་འདུག་ལགས། ཐབས་ལམ་གཅིག་གིས་གཅིག་དང་གཉིས་ཀྱིས་འདི་ལུ་མེན་ལགས། ཏེ་ད་ཅི་ཁོ་ར་གིས་ཞུ་མི་གཅིག་འདི་ད་གཅིག་འདི་ད་ཅི་ནཱ་མཉམ་རུབ་ཚོགས་པ་གིས་ཞུ་མི་IWP ཨ་ནི་འདི་ཡང་ང་བཅས་ཀྱིས་བསྒྱུར་བཅོས་འབད་དེ་གིས་སྦེ་ལེགས་བཅོས་འབད་ནི་གི་ཏེ་ཁས་བླངས་གསལ་བསྒྲགས་འབད་དེ་ཡོད་ལགས། ཏེ་ཉིནམ་དང་པ་གི་ཚེ་ར་ཏེ་ང་བཅས་ཀྱིས་འདི་ཁྱབ་བསྒྲགས་འབད་དེ་ཐབས་ལམ་སྒྲིག་ནི་གི་ཏེ་ལམ་སྟོན་ཉིནམ་དང་པ་གི་ཁས་བླངས་འབད་དེ་ཡོད་ལགས། དེ་བཟུམ་སྦེ་ད་བརྡ་བརྒྱུད་ཚུ་དང་ཨ་ནི་འབད་ནི་གི་དོན་ལས་ཡང་ང་བཅས་མི་སེར་དམངས་གཙོ་ཚོགས་པ་2013 དང་18ཀྱི་ནང་ན་སྡོདཔ་ད་གཞུང་གཡོགཔ་ཚུ་གིས་རོགས་ཁོང་ར་གིས་ཕར་བརྡ་བརྒྱུད་ཚུ་ལུ་སླབ་དགོཔ་ཡོད་པ་ཅིན་ང་བཅས་ཀྱིས་བཀག་ཆ་འབད་ར་མ་འབད་ལགས། དེ་བཟུམ་སྦེ་ང་བཅས་ཀྱིས་ཕི་རི་མི་ཌི་ཡ་ཕི་རི་ཨ་ནི་ཨིན་ཕོར་མེ་ཤཱན་ཨ་ནི་སྦེ་འབད་ནི་གི་ཁས་བླངས་གསལ་བསྒྲགས་ནང་ལུ་བཙུགས་ཏེ་ར་ཡོད་ལགས། དེ་ཡང་ང་བཅས་ཀྱིས་འབད་ཆོགཔ་སྦེ་ར། དེ་འབདཝ་ད་མ་པ་ད་ལྟོ་ང་བཅས་གཞུང་གཡོགཔ་གི་དོན་ལས་ཏེ་ཐབས་ལམ་འདི་རྣམ་པ་སྣ་ཚོགས་སྦེ་ར་སྟོན་དགོཔ་འདུག་ཟེར་ཞུ་ནི་ལགས། ཨ་ནི་འདི་གཅིག་དང་གཉིས་ཀྱིས་འགྱོ་མི་བཏུབ་པས། དེ་ཡང་ད་རུང་དུས་ཚོད་དང་ཁྱད་པར་གྱིས་ཏེ་ལེ་ཤ་འདུག་ལགས། ཏེ་དུས་དང་འཁྲིལ་ཏེ་ར་བསྒྱུར་བཅོས་འབད་དགོ། དུས་ཅི་བཏུབ་མི་འདི་སང་ཕོད་མི་བཏུབ་ནི་བཟུམ་སྦེ་འགྱོ་ནི་གི་འདུག། ཏེ་ལ་ལུ་ཅིག་ད་ཨ་ནི་སྦེ་འབདཝ་ད་ཏེ་ཨ་ནི་འདི་གནམ་མེད་ས་མེད་ཌའི་ན་མིཀ་སྦེ་ཏེ་དུས་ཚོད་དང་བསྟུན་ཏེ་གིས་སྦེ་ར་ཏེ་ཕྱག་ལཱ་གནང་དགོཔ་འདི་ཏེ་གལ་ཆེ་ཟེར་ཞུ་ནི་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། ད་ག་ར་གིས་དུས་ཚོད་ཁར་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ཧ་ལམ་ང་བཅས་ཀྱི་ཏེ་སྐོར་ཐེངས་གཉིས་པ་འདི་ཏེ་ཅིག་མཇུག་བསྡུ་ཡི་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་འདེམས་ངོ་ཚུ་ག་རའི་ཁ་ཐུག་ལས་ད་ནཱ་ལས་མར་གསལ་བཤད་འདི་ཚུ་ལེགས་ཤོམ་སྦེ་ཕུལ། ཏེ་དྲི་བ་ཞུ་མི་ཚུ་གིས་ལེགས་ཤོམ་སྦེ་ཞུ་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི། ད་ནཱ་ལས་མར་ང་བཅས་སྐོར་ཐེངས་གསུམ་པ་འདི་མས། སྐོར་ཐེངས་གསུམ་པ་འདི་ཨིནམ་འདྲཝ་ཅིག་འབད་བ་ཅིན་མཇུག་བསྡུ་གི་གསལ་བཤད་འདི་ཨིན་ཟེར་ཞུ་ནི། ད་མཇུག་བསྡུ་གི་གསལ་བཤད་འདི་ཏེ་སྐར་མ་3ཨིན། ཨ་ནི་འབདཝ་ད་དང་པ་ར་ང་བཅས་ར་འབྲུག་མཉམ་རུབ་ཚོགས་པའི་ཁ་ཐུག་ལས་ཏེ་མཇུག་བསྡུ་གི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ད་ཅི་ད་ང་ར་གིས་ནཱ་ལས་མར་ཁས་བླངས་གསལ་བསྒྲགས་འདི་ཚུ་ཡང་གནམ་མེད་ས་མེད་ཅིག་ག་ནི་ཡང་ཞུ་མ་ཚུགས། ཨིན་རུང་ཡང་མ་གཞི་ཏེ་ད་ག་ར་ང་བཅས་ཀྱི་ནངས་པ་གནངས་ཚེ་སྤྱི་སྙོམས་རྫོང་བདུན་ཁ་གསལ་འདི་གིས་སྦེ་ར་ནཱ་བུ་ཚུ་ལུ་ཞུ་འོང་ཟེར་ཞུ་གེ་ལགས། ཏེ་ད་ལྟོ་ཐད་ཀར་དུ་ནཱ་ང་བཅས་ར་ད་ལྷུན་རྩེ་རྫོང་ཁག་དང་སྨན་པའི་བཙན་མཁར་གྱི་དོན་ལུ་འབད་བ་ཅིན་ཏེ་ཡར་གསེར་སྤང་དང་ཨའུ་མཚོ་གི་བའི་པཱསི་གི་ཧའི་ཝེ་འདི་ང་བཅས་ཀྱིས་ཏེ་གཙོ་རིམ་ཅན་ཅིག་སྦེ་ནཱ་ལུ་ཚུད་དེ་ཡོད་ཟེར་ཞུ་ནི། དེ་དང་འདྲཝ་སྦེ་མར་ལས་ཧ་ལམ་ཨ་ནི་འདི་ཚུ་མ་པ་ག་ར་འགོ་བཙུགས་ཚར་ཏེ་ཡོདཔ་ལགས། ད་རུང་ཨ་ནི་གུ་ང་བཅས་ཀྱིས་ཤུགས་བསྐྱེད་དེ་གིས་སྦེ་ཨ་ནི་སྦེ་ཕྱག་ལཱ་མཛད་ནི་ལགས། དེ་ལས་མར་ལས་སྒང་འོག་ལ་ལས་ནཱ་ལྷུན་རྩེ་ཚུན་ཚོད་ཀྱི་ང་བཅས་ཀྱི་ཌབལ་ལེ་ནིང་གི་འདི་ཚུ་འདི་ཏེ་འདི་ཚུ་ག་ར་ཧ་ལམ་DPR འདི་ཚུ་ཡང་ག་ར་མ་དངུལ་འདི་ཚུ་ཡང་ག་ར་ཡོད་ལགས། ནཱ་རོགས་རྫོང་ཁག་གི་ཕྱག་ལཱ་གནང་མི་འདི་ཚུ་གིས་མཁྱེན། ཨ་ནི་འདི་ཚུ་ཡང་ང་བཅས་གཙོ་རིམ་ཅན་ཅིག་སྦེ་ར་ཕརསཊ་ཌེ་ནང་ར་སྦེ་ཨ་ནི་སྦེ་འབད་ནི་སྦེ་ཨིན་ལགས། ཏེ་འདི་དང་འདྲཝ་སྦེ་ཏེ་ང་བཅས་རྡོ་རྗེ་ལུང་གི་འདི་ཨིན་པས། རྡོ་རྗེ་ལུང་གི་འདི་ད་གནམ་ལོ་2024ལས་ཏེ་ཐད་རི་བ་རི་འགོ་བཙུགས་ནི་སྦེ། འདི་ཚུ་ཡང་ག་ར་ཧེ་མ་གི་སྲིད་བྱུས་དང་མ་པ་ལས་མི་འདྲ་ལགས། ང་བཅས་རྡོ་རྗེ་ལུང་དང་ཏེ་ཡར་ཡུངས་ཀྱི་ཆུ་ཨ་ནི་བཟུམ་སྦེ་ལས་འགུལ་ལེ་ཤ་ཅིག་ང་བཅས་སྲིད་བྱུས་སོ་སོ་སྦེ་ར་བཟོ་སྟེ་གིས་སྦེ་ར་ཏེ་ཕྱག་ལཱ་འདི་མཛད་དེ་ཡོད་ཟེར། དེ་བཟུམ་སྦེ་ང་བཅས་ཀྱི་ཏེ་ད་གཞན་མི་ཡང་ལེ་ཤ་ར་འོང་དོ་ལགས། གཞན་མི་གི་ཨ་ནི་ནཱ་རྐྱངམ་ཅིག་མེན་པར་ད་གློག་མེ་འཕྲུལ་ཁང་ཏེ་ལེ་ཤ་ཅིག་ར་སྲིད་བྱུས་ད་ལྟོ་གི་སྲིད་བྱུས་ཀྱི་ཐོག་ཁ་ལུ་སྦེ་ཏེ་ང་བཅས་ཀྱིས་བལྟ་བ་ཅིན་ད་ལྟོ་གི་སྲིད་བྱུས་འདི་ད་རབ་ཨིན་མི་གི་སྲིད་བྱུས་ཐོག་ཁ་ལས་སྦེ་ཏེ་ལེ་ཤ་ཅིག་ར་འོང་དོ་ཟེར་ཞུ་ནི་ལགས། ད་ཅི་ཁག་ཆེ་ཤོས་ཅིག་ད་རེས་ང་གིས་ག་ཅི་ཞུ་ནི་ཡོད་ཟེར་བ་ཅིན་ ད་རེས་ཚུན་ཚོད་ཀྱི་བར་ན་ལུ་གཞུང་ཐེངས་གསུམ་ཡར་སོ་ཡི་པ་ལགས། མ་གཞི་མ་པ་ང་བཅས་ཀྱི་སྲིད་འཛིན་བློན་ཆེན་བགྲེསཔ་ཌོག་ཊར་བློ་གྲོས་ཀྱིས་ག་དེ་སྦེ་ལེ་ཤ་ཅིག་ར་ཚར་ལེ་ཤ་ཅིག་ར་གསུངས་ཏེ་ད་རེས་ཚུན་ཚོད་ཀྱི་བར་ན་ལུ་ང་བཅས་ར་བཙག་འཐུ་ལས་བརྟེན་པའི་གི་གོ་སྐབས་འདི་གཅིག་རྐྱངམ་ཅིག་སྦེ་སྤྱོད་དེ་ཡོད་པ་ལགས། ལོ་ལྔ་གི་བར་ན་ལུ་གཞུང་ཚར་རེ་སོར་བཏང་། ཨ་ནི་གིས་ང་བཅས་ར་འདྲོག་ཡང་ང་བཅས་ཀྱི་མི་མང་གིས་ཚོར་ཏེ་ཡོད་ལགས། ཨ་ནི་གི་ཉམས་མྱོང་ཡང་ང་བཅས་ཀྱིས་ཐོབ་སྟེ་ཡོད། ནཱ་ལས་ཕར་ད་ང་བཅས་ཀྱིས་ག་ཅི་ཅིག་མ་ཐོབ་པར་ཡོད་ཟེར་བ་ཅིན་གཞུང་གཅིག་གིས་གཞུང་ཐེངས་པོ་གཉིས་སྐྱོང་ནི་གི་འདྲོག་འདི་ང་བཅས་ག་གིས་ཡང་མ་ཐོབ་ལགས། ད་རེས་ང་གིས་འབད་བ་ཅིན་གོ་སྐབས་བཟང་ཤོས་ཅིག་གོ་སྐབས་ལེགས་ཤོམ་ཅིག་ཨིན་པས་ཟེར། འདི་ཚར་གཅིག། ཏེ་དེ་སྦེ་ད་རུང་ང་བཅས་ར་ད་ང་བཅས་ཀྱི་གཞུང་འདི་ད་ནཱ་ལས་ཕར་ཏེ་སྐྱོང་ནི་གི་ད་ཨ་ནི་གི་དོན་ལུ་ང་བཅས་ཀྱིས་ཞུ་མས་ཟེར་ནཱ་བུ་གིས་ཐུགས་བཞེད་གནང་ནི་འོང་། ཡང་ཅིན་གནང་ཡང་མི་གནང་འོང་ལགས། དེ་སྦེ་ཞུ་དགོ་མི་འདི་ང་བཅས་ཀྱིས་དཔེ་ལྟ་ས་ཏེ་ད་རྒྱལ་ཁབ་ལེ་ཤ་ཅིག་ནང་ལུ་ཏེ་གཞུང་གཅིག་གིས་སྲིད་ཚོགས་གཅིག་གིས་ཏེ་ལོ་10གྱི་རིང་ལུ་ལོ་15གི་རིང་ལུ་ཨ་ནི་སྦེ་གཞུང་སྐྱོང་སྟེ་གིས་སྦེ་ཏེ་ཁེ་ཕན་ལེ་ཤ་ཐོབ་པའི་གི་དཔེ་དང་སྲོལ་ཡོད་ཟེར་ལགས། ཨ་ནི་འབད་ནི་འདི་གིས་དུས་ཅི་ཡང་ང་བཅས་ག་ར་མཉམ་རུབ་ཚོགས་པའི་ཁ་ཐུག་ལས་འདི་ཅིག་ཐུགས་བཞེད་གནང་པ་ཅིན་ག་དེ་སྦེ་འཚམས་ག་ཟེར། འདི་ཅིག་ཐུགས་བཞེད་གནང་པ་ཅིན་ང་བཅས་ཀྱི་ཏེ་གྲུབ་འབྲས་འདི་ང་བཅས་ཀྱིས་མ་འདྲཝ་ཅིག་སྦེ་ར་སྟོན་ཚུགས་ནི་གི་ཏེ་འོས་འབབ་བརྟན་ཏོག་ཏོ་འདུག་ཟེར་ཨ་ནི་ཅིག་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་དེ་བཟུམ་སྦེ་ར་ད་ནཱ་ལས་མར་མཇུག་བསྡུ་གི་གསལ་བཤད་ཕུལ་ནི་གི་གོ་སྐབས་གཉིས་པ་འདི་ད་བྷུ་ཊཱན་བསྟན་དོན་པར་ཊི་གི་འདེམས་ངོ་ལུ་ཨིན་པས་ཟེར་ཞུ་ནི་ཨིན་ལགས། ད་ད་རུང་ར་ང་ར་གི་འདེམས་ཁོངས་ནང་གི་ཏེ་ང་ར་གི་ཕམ་སྤུན་ཆ་ཚུ་གིས་ཏེ་ང་བཅས་འདེམས་ཁོངས་ནང་ལུ་ག་ནི་ཡང་མེདཔ་འདྲས་ཟེར་ཐུགས་བསམ་བཞེས་བཞེས་འོང་ལགས། ད་ང་ར་ཧོངས་ལས་མདོར་བསྡུས་ཏེ་གིས་ཞུ་འདྲཝ་ཅིག་འབད་བ་ཅིན་ཏེ་གེ་ཟམ་ཚུ་ལས་ཏེ་ཨའུ་ཚུ་གི་ལུ་ལམ་སྟོན་ནི་འདི་ང་བཅས་ནང་ལུ་ཡང་ཡོད་ཡོད་ཟེར། དེ་ལས་སྒང་སྐོར་ལ་ལས་ཏེ་རྒྱ་སྐྱེད་བཏང་ནི་གི་ལམ་འདི་ལྷུན་རྩེ་ཚུན་ཚོད་ཏེ་ང་བཅས་ཀྱི་ནང་ལུ་ཡང་འཆར་གཞི་བཞག་སྟེ་ཡོད་ཡོད་ཟེར། ད་ང་བཅས་ར་མར་ཨའུ་ཚུ་ལུ་བཞུགས་མི་གི་ཨའུ་ཚུ་གི་ཁྲོམ་སྡེ་གི་ཏེ་འདི་ཚུ་ཡང་ང་བཅས་ཀྱིས་གཞི་བཙུགས་འབད་དེ་གིས་སྦེ་ཏེ་འབད་ནི་གི་ཁས་བླངས་ཡོད་ཡོད་ཟེར། ད་ལྟོ་ང་བཅས་ར་ཏེ་GSB རྐྱབ་སྟེ་ཡོད་མི་ལམ་འདི་ཚུ་ག་ར་བེ་ལེཀ་ཊོབ་རྐྱབ་ནི་དང་ཏེ་GSB མེད་མི་གི་ལམ་འདི་ཚུ་GSB རྐྱབ་ནི་གི་ཁས་བླངས་འདི་ང་བཅས་ཧོངས་ལས་ཕུལ་དོ་ཟེར། དེ་ལས་འཐུང་ཆུ་སྤྱང་ཆུ་ཞིང་ཆུ་འདི་ཚུ་འབད་དེ་འབད་རུང་ཏེ་ང་བཅས་ཀྱིས་སབ་སྟེང་གོ་འདི་འབད་རུང་ད་ཏེ་ཉིནམ་བཅོ་ཁ་རྐྱབ་སྟེ་གིས་སྦེ་ཏེ་ནཱ་བུ་ལུ་ཏེ་ཕུལ་ནི་གི་ཁས་བླངས་ང་བཅས་ཧོངས་ལས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་དམངས་གཙོའི་རིང་ལུགས་འགོ་བཙུགས་ཏེ་གིས་སྦེ་ལོ་ངོ་15འདི་ཅིག་འགྱོ་བའི་གི་ནམ་དུས་ལུ་ང་ར་ཏེ་མི་དང་མི་ང་བཅས་ར་གི་ཕམ་སྤུན་ཆ་འདི་ཚུ་ཕྱད་འབདཝ་ད་ལུ་ང་ར་གི་ཚོར་སྣང་ཅིག་ག་ཅི་བྱུང་ཡི་ཟེར་བ་ཅིན་ཏེ་ང་བཅས་ར་མི་ཚུ་གིས་འབད་བ་ཅིན་གཞུང་གིས་མ་མཛདཔ་བཟུམ་མའི་གི་སྣང་བ་ཅིག། གཞུང་གིས་འབད་བ་ཅིན་ཁོང་གིས་འབད་དེ་གིས་སྦེ་མི་སེར་ཚུ་གིས་ཁོང་ལུ་གུས་ཞབས་མེད་པའི་གི་སྣང་བ་ཅིག་སྤྲོད་དེ་འདུག་ཟེར་ཞུ་ནི་སྦེ། ཨ་ནི་ག་ཅི་ལས་བརྟེན་ཏེ་བྱུང་ནུག་ཟེར་བ་ཅིན་ཏེ་ང་བཅས་བྷུ་ཊཱན་རྟེན་འབྲེལ་པར་ཊི་བཟུམ་ཅིག་ལུ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ང་བཅས་ཧོངས་ལས་འབད་བ་ཅིན་ཏེ་ང་བཅས་ཀྱི་ལྟ་བ་ཟེར་རུང་ར་ཁྱོད་རའི་ཁྱོད་ཀྱི་བསམ་སྤྱོད་ཁྱོད་རའི་རེ་འདོད་ཟེར། ནཱ་བུ་གི་བསམ་སྤྱོད་འདི་ཁྱོད་ར་གི་རེ་འདོད་ག་ཅི་ཨིན་ན་ང་བཅས་ལུ་ལེགས་ཤོམ་སྦེ་གསུངས་ཏེ་ཐོནམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཕྱི་གསལ་ནང་གསལ་ལེགས་ཤོམ་སྦེ་རྐྱབ་ཞིན་ན་ཁྱོད་ར་མི་སྡེ་གི་རེ་བ་སྒྲུབ་ནི་དང་ང་བཅས་ར་གོང་མའི་གི་ཐུགས་ཀྱི་དགོངས་བཞེད་འདི་སྒྲུབ་ནི་ལུ་ང་བཅས་ཀྱིས་གཙོ་བོ་བསྟེན་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་མང་ཤོས་ཅིག་ར་གསུང་གྲོས་ག་དེ་སྦེ་བྱུང་དེས་ཟེར་བ་ཅིན་བྷུ་ཊཱན་རྟེན་འབྲེལ་པར་ཊི་འདི་པར་ཊི་གསརཔ་ཅིག་ཨིན་ཟེར། པར་ཊི་གསརཔ་འདི་གིས་གཞུང་སྐྱོང་མི་ཚུགས་ཟེར་བའི་གི་གསུང་གྲོས་འདི་ལེ་ཤ་ཅིག་ར་བྱུང་དེས་ཟེར་ཞུ་ནི་སྦེ། ང་བཅས་ནཱ་ལུ་འབད་དེ་འབད་རུང་ར་ཏེ་འདེམས་ངོ་འདི་ཚུ་ག་དེ་སྦེ་ཡོད་ཟེར་བ་ཅིན་ང་བཅས་ར་གི་སྲིད་འཛིན་ལས་དབུ་བརྩིས་ཏེ་གིས་སྦེ་ཁོ་ར་གི་མི་ཚེ་ཡང་བློས་བཏང་ཚུགས་མི་དཔའ་བོ་ཅིག་ཏེ་དབུ་ཁྲིདཔ་སྦེ་བྱོནམ་ད་ལུ་ང་བཅས་ཧོངས་ལས་འབད་དེ་འབད་རུང་ཝའི་ཁོ་གིས་དཔའ་བོ་ཅིག་དང་གཅིག་ཁར་ང་བཅས་ཀྱིས་ཕྱག་ཞུ་སྟེ་གིས་འགྱོ་འདྲཝ་ཅིག་འབད་བ་ཅིན་གལ་སྲིད་ནཱ་བུ་གིས་ང་བཅས་ལུ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་མི་སེར་གྱི་ཞབས་ཏོག་འདི་ཏེ་ཅིག་དང་མ་འདྲཝ་སྦེ་ཞུ་ནི་གི་གོ་སྐབས་ཅིག་འདུག་ཟེར་གདོང་ཁར་འཐེན་ཡི་ཟེར་ཞུ་ནི་སྦེ་ཨིན། གཉིས་པ་གི་ཐད་ཁར་ལྷོདཔ་ད་ཡོན་ཏན་ལྕོགས་གྲུབ་ཉམས་མྱོང་གི་ཐད་ཁར་ལྷོདཔ་ད་ང་བཅས་ག་ར་ལུ་འོང་ཟེར་ཞུ་ནི་སྦེ་ཨིན་ལགས། ང་བཅས་ཀྱིས་ཐུགས་བསམ་བཞེས་དགོཔ་འདི་ང་བཅས་ར་མི་སྡེ་ལུ་ཕན་རླབས་ཆེ་དགོཔ་འདྲཝ་ཅིག་འབད་བ་ཅིན་ཕན་ཐོགས་དགོཔ་འདྲཝ་ཅིག་འབད་བ་ཅིན་ཁོང་ར་གི་བསམ་པ་དང་སེམས་བསྐྱེད་ཨ་ནི་གིས་མ་ཚད་པར་རྒྱལ་ཁབ་དང་རྩ་བ་གསུམ་ལུ་ཤ་ཞེན་དང་བློ་སྤོབས་སེམས་ཤུགས་སྙིང་རུས་ཡོད་པའི་གི་སྲིད་ཚོགས་ཅིག་གདམ་ཁ་གནངམ་འདྲཝ་ཅིག་འབད་བ་ཅིན་ཏེ་ང་གིས་འབད་བ་ཅིན་ང་བཅས་བྷུ་ཊཱན་རྟེན་འབྲེལ་གྱི་ནང་ལུ་ཏེ་མང་ཤོས་ཅིག་ར་ཨ་ནི་སྦེ་ཡོད་ཟེར་ཞུ་ནི་སྦེ། ཏེ་ང་ར་ཧོངས་ལས་འདི་ནཱ་བུ་གིས་ཐུགས་སྨོན་རྒྱ་ཆེ་ས་ལས་གནང་སྟེ་གིས་སྦེ་ང་བཅས་ལུ་གོ་སྐབས་གནངམ་འདྲཝ་ཅིག་འབད་བ་ཅིན་ང་བཅས་བྷུ་ཊཱན་རྟེན་འབྲེལ་པར་ཊི་ཧོངས་ལས་དད་དམ་གཙང་མའི་གི་སྒོ་ལས་ཐ་དམ་ཚིག་ལས་རྒྱུ་འབྲས་སེམས་ཁར་བཙུགས་ཏེ་གིས་སྦེ་མི་སེར་གྱི་རེ་འདོད་སྒྲུབ་ནི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་ང་བཅས་ཀྱིས་ཏེ་མི་སྒྲུབ་ཟེར་མི་འདི་དཔེ་མི་སྲིད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ད་ག་ར་གིས་དུས་ཚོད་ཁར་གསུང་གནང་མི་དུས་ཚོད་ཐུགས་ཁར་བསྣམས་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། ད་ནཱ་ལས་མར་མཇུག་བསྡུ་གི་གསལ་བཤད་ཀྱི་གོ་སྐབས་འདི་ད་འབྲུག་ཕུན་སུམ་ཚོགས་པའི་འདེམས་ངོ་ལུ་ཨིན་མས་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ཕུན་སུམ་ཚོགས་པ་གི་ཚོགས་པ་འདི་ཚོགས་པ་རྙིང་ཤོས་མི་སེར་ག་ར་གིས་བློ་གཏད་མི་ཐ་ན་ང་བཅས་ཀྱི་དང་པ་འདི་གཞུང་སྐྱོང་སྦེ་ལོ་ལྔ་བསྐྱངས། གཞུང་གཉིས་པ་ནང་ལྡོག་ཕྱོགས་གསུམ་པ་ནང་ལྡོག་ཕྱོགས་འབདཝ་ད་ལུ་ང་བཅས་ ཉམས་མྱོང་ལས་བཅད་ཟེར་རུང་ར་ད་ང་བཅས་ཀྱི་སྤྱི་མཐུན་ཚོགས་པའི་ནང་ན་ལུ་ཉམས་མྱོང་ཚུད་དེ་ཡོད་ཞུ་ནི་ལགས། འབད་ཚུགས་བཅའ་ཚུགསཔ་ར་ཡོད་ཞུ་ནི་ལགས། ད་རེས་གཞུང་དབུ་བརྙེས་པ་ཅིན་ནངས་པ་ལས་ར་འགོ་བཙུགས་ཆོག་ཆོག་སྦེ་ག་ཅི་ར་འབད་རུང་ར་དེ་བསྟུན་འབད་མ་དགོ། ག་ཅི་ཞི་གཡོགཔ་དང་གཅིག་ཁར་འཆར་གཞི་ཚུ་ལེན་ན་ཙམ་ཅིག་ལཱ་འབད་ཆོག་ཆོགཔ་གི་ཏེ་སྲིད་ཚོགས་ཅིག་འདི་ཏེ་ང་བཅས་འབྲུག་སྤྱི་མཐུན་ཚོགས་པ་ཨིན་ཞུ་ནི་ལགས། ནི་ཡང་ནཱ་མི་སེར་ཡོངས་ཀྱི་བཀའ་དྲིན་ལས་བརྟེན་ཏེ་གིས་སྦེ་ཏེ་གནམ་2008ལས་13གྱི་བར་ན་གཞུང་གི་གོ་སྐབས་ནང་ད་ལྡོག་ཕྱོགས་ལོ་ངོ་10ཐམ་རེ་གི་གོ་སྐབས་ཐོབ། ཁྲིམས་ཀྱི་འབད་རུང་ར་ལུ་ཉམས་མྱོང་ཡོད་ཞུ་ནི་ལགས། འཛམ་གླིང་རྒྱལ་ཁབ་ག་དང་གཅིག་ཁར་མཐུན་ལམ་ཡོད། ང་བཅས་ཀྱི་འབྲུག་སྤྱི་མཐུན་ཚོགས་པ་གཞུང་སྐྱོང་པའི་སྒང་ལུ་རྒྱལ་ཁབ་37དང་གཅིག་ཁར་ལུ་མཐུན་ལམ་བཟོཝ་ད་ལུ་ད་རེས་ནངས་པ་ང་བཅས་ར་གི་ན་གཞོན་འདི་ཚུ་ཕྱིའི་རྒྱལ་ཁབ་ལུ་འགྱོ་རུང་ར་བྱ་སྟབས་བདེ་ཏོག་ཏོ་བཟོ་མི་འདི་ག་གི་བཀའ་དྲིན་སྨོ་ཟེར་བ་ཅིན་ང་བཅས་འབྲུག་སྤྱི་མཐུན་ཚོགས་པའི་བཀའ་དྲིན་ཨིན། ནི་ལས་ཨ་ནི་འབདཝ་ལས་བརྟེན་ཏེ་ད་ང་བཅས་སྤྱི་མཐུན་ཚོགས་པ་གིས་ཏེ་མི་སེར་ཡོངས་ལུ་ད་རུང་ར་ནཱ་བུ་གིས་རྒྱབ་སྐྱོར་གནང་། གོ་སྐབས་ཅིག་གནང་པ་ཅིན་གཞུང་སྐྱོང་འདི་ང་བཅས་ཀྱིས་འབད་མི་ཚུགས་ཟེར་མི་འདི་ཁས་བླངས་གསལ་བསྒྲགས་འདི་ཟེར་སྒྲུབ་མི་ཚུགས་མི་ནཱ་བུ་ཐུགས་བསམ་ར་མ་བཞེས་ཞུ་ནི། ཧེ་མ་ཡང་ང་བཅས་ཀྱིས་ཁས་བླངས་གསལ་བསྒྲགས་འདི་97%འདི་ཚུ་ག་ར་སྒྲུབ་སྟེ་གིས་མི་སེར་འདི་ཚུ་ལུ་མཐུན་རྐྱེན་མ་ཐོབ་ཐོབ་སྦེ་ད་རེས་ནངས་པ་ཧེ་མ་འབད་བ་ཅིན་ང་བཅས་གཞུང་དང་པོ་དབུ་མ་བརྙེས་པའི་ཧེ་མ་སྒལ་ཏོ་ཁར་ཁུར་ཆ་འབག་སྟེ་འགྱོ་དགོ་ལགས། ཁྱིམ་ནང་ས་སྟེང་བཏིང་སྟེ་མེ་ཕྱེ་བཏིང་སྟེ་སྡོད་དགོ་ལགས། བརྒྱུད་འཕྲིན་མེད་ནཱ་ལས་ང་བཅས་དྲ་བ་ལུ་བཏང་དགོ་ལགས། ཨ་ནེམ་ཅིག་སྟབས་བདེ་ཏོག་ཏོ་ང་བཅས་འབྲུག་རྒྱལ་ཁབ་ནང་ན་ལུ་མི་སེར་འདི་ཚུ་གོམ་པ་མདུན་དུ་སྤོ་ཚུགས་མི་ཅིག་འདི་ང་བཅས་སྤྱི་མཐུན་ཚོགས་པའི་བཀའ་དྲིན་ཨིན། ནི་ལས་ལྷག་སྟེ་གིས་སྦེ་ད་ང་བཅས་ཀྱིས་འབད་དགོཔ་བཅའ་དགོཔ་འདི་ང་བཅས་ཁས་བླངས་གསལ་བསྒྲགས་ནང་མ་ཐོབ་ཐོབ་སྦེ་ཡོད། ང་བཅས་ཡོངས་འབྲེལ་ནང་ན་ཡང་ཡོད། ང་བཅས་ཀྱིས་བཀྲམ་སྤེལ་ཡང་ཕུལ་འོང་ཞུ་དོ་ལགས། ཨ་ནི་འབདཝ་ད་ལུ་ད་ང་བཅས་སྤྱི་མཐུན་ཚོགས་པ་འདི་དྲང་སྟེ་ར་ཞུ་དགོ། སྲིད་ཚོགས་གཞན་དང་ཕྱདཔ་ད་མཁས་མཆོག་ཉམས་མྱོང་ཁྲིམས་བཟོ་གི་ལཱ་འགན་ཁུར་འབད་རུང་ར་འཛིན་སྐྱོང་གི་འགན་ཁུར་འབད་རུང་ལོ་ངོ་15རེ་ཕྱག་ཞུ་མི་ལེ་ཤ་ཡོད། ལོ་ངོ་10རེ་ཕྱག་ཞུ་མི་ཡོད། ལོ་ངོ་ལྔ་ལྔ་ཕྱག་ཞུ་མི་འབདཝ་ད་ལུ་འདི་དང་གཅིག་ཁར་ད་རུང་ར་ང་བཅས་ཀྱི་ཞི་གཡོགཔ་རོགས་གཙོ་འཛིན་འབད་འབདཝ་ལེ་ཤ་ཡོད་ལགས། འདི་གིས་ང་བཅས་ལུ་ཁེ་ཕན་ལེ་ཤ་འབྱུང་འོང་ཟེར། ཏེ་འདི་གི་ཐུགས་ཀྱི་རྣམ་རྟོག་མ་བཞེས། འབད་ནི་འདི་ག་ར་གིས་འབད་འོང་། དེ་འབདཝ་ད་ལུ་ནམ་ཅིག་གི་ཚེ་གདོང་ཁར་འབད་བའི་སྒང་ལས་ཨ་ཙི་ཅིག་དཀའ་ངལ་ཐོནམ་མས་ཞུ་ནི་ལགས། ཨ་ནི་འབདཝ་ད་ལུ་ད་དྲང་སྟེ་ར་ཞུ་དགོ། གདམ་ཁ་འདི་མ་འཛོལ་བར་སྦེ་ལེགས་ཤོམ་སྦེ་བཅའ་ད་པ་ཅིན་ང་བཅས་མི་སེར་འདི་རྒྱབ་ཁར་མི་ལུས་ལགས། རྒྱབ་ཁར་གདོང་ཁར་ར་འཐོན་ཏེ་ང་བཅས་མི་སེར་ཡར་རྒྱས་འགྱོ་ཚུགས་ཞུ་ནི། ནི་གིས་མ་དོ་བར་ང་བཅས་ཀྱི་ཧེ་མ་ལྷན་རྒྱས་སྦེ་ཞུ་མི་བློན་པོ་བློན་ཆེན་ཞུ་མི་འདི་ཚུ་ག་ར་ང་བཅས་གཅིག་ཁར་ལུ་གྲོས་མཐུན་པ་སྦེ་ཡོད་ལགས། ང་བཅས་ཀྱི་ཨེཌ་ཝའི་ཟར་སྦེ་འདི་ར་ཡོད་ལགས། ཁོང་འཛམ་གླིང་ག་ཏེ་རྒྱལ་ཁབ་ནང་ན་ལུ་མཐུན་ལམ་ཡོད་ནི་འདི་གིས་ང་བཅས་གཞུང་ཅིག་དབུ་བརྙེས་པ་ཅིན་ཏེ་མ་དངུལ་ཐོབ་ནི་དང་འཆར་གཞི་བརྩམ་ནི་འདི་ཚུ་དཀའ་ངལ་མ་པ་ལས་ར་མི་ཐོན་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་ལགས་བཀའ་དྲིན་ཆེ་ལགས། ལགས་ད་ད་རུང་ནཱ་ལས་མར་ད་མཇུག་བསྡུ་གི་གསལ་བཤད་ཕུལ་ནི་གི་གོ་སྐབས་འདི་ཏེ་འབྲུག་མཐུན་སྒྲིལ་ཚོགས་པ་ལུ་ཨིན་མས་ཞུ་ནི། ཏེ་འབྲུག་མཐུན་སྒྲིལ་ཚོགས་པའི་ཁ་ཐུག་ལས་སྐར་མ་3གྱི་ཏེ་མཇུག་བསྡུ་གི་གསལ་བཤད་ཕུལ་གནང་ཞུ་ནི། ལགས་བཀའ་དྲིན་ཆེ་ལགས། ཏེ་ད་ཅི་ཞུ་མ་ཚུགས་མི་ཁས་བླངས་གསལ་བསྒྲགས་འདི་ཚུ་ཏེ་ང་གིས་འཕྲོ་མཐུད་དེ་ར་ཞུ་གེ་ཟེར་ཞུ་དོ་ལགས། ཏེ་ང་བཅས་ཀྱིས་ཏེ་མང་ཆེ་བ་ར་ད་ང་བཅས་ལུ་ང་བཅས་འབྲུག་མཐུན་སྒྲིལ་ཚོགས་པ་གིས་ཏེ་ཨོསི་ཊྲེ་ལི་ཡ་ལུ་ཏེ་སྨན་ཁང་ཅིག་ཉོ་སྟེ་ཉོ་ནི་ཟེར་སླབ་ད་ལུ་མི་འདི་ཚུ་རྣམ་རྟོག་ལངམ་མས་པ་ལགས། ཁས་བླངས་གསལ་བསྒྲགས་འདི་ཡོད་པ་མེད་པའི་ཁས་བླངས་གསལ་བསྒྲགས་ཅིག་ཨིན་མས་ཟེར། འདི་ལུ་ནཱ་བུ་འདི་ཚུ་གིས་ཏེ་ཨ་ནི་ཐུགས་བསམ་ག་ནི་ཡང་དོགས་པ་ཟ་དགོཔ་མེད་ཟེར་ཞུ་དོ་ལགས། ཏེ་ང་བཅས་ཀྱིས་ཏེ་འདི་ཉོ་ཞིནམ་ལས་ཏེ་ད་ལྟོ་འབྲུག་རྒྱལ་ཁབ་འབྲུག་པའི་ན་གཞོན་འདི་ཚུ་གི་དོན་ལུ་གོ་སྐབས་བཟུམ་ཅིག་སྦེ་བྱིན་ནི་གི་དོན་ལུ་ཨིན་ཟེར་ཞུ་དོ་ལགས། དེ་ལས་ང་བཅས་དྲིན་ཅན་ཕམ་རྒན་ཤོས་ཚུ་གི་དོན་ལུ་ཏེ་གཅེས་སྐྱོང་གི་རྒྱབ་སྐྱོར་ཕུལ་ནི་གི་དོན་ལས་དེ་ལས་ཏེ་ང་བཅས་ཀྱིས་ཁྱིམ་5000དེ་རེ་རྐྱབ་སྟེ་གི་བྱིན་ནི་རྒྱབ་སྐྱོར་ཕུལ་དོ་ལགས། དེ་ལས་རྒེད་འོག་གཅིག་གི་འོག་ལུ་ལག་ཁྲམ་གཅིག་ཟེར་ཏེ་ང་བཅས་ཀྱི་ས་གནས་གཞུང་ནང་ད་ལྟོ་སྟབས་མ་བདེཝ་འདུག་པ་ལགས། ད་ཨར་ནར་སེན་ཊར་སོ་སོ་སྦེ་སི་ཀུལ་གྱི་ཨ་ནི་ལག་ཁྲམ་འདི་ཚུ་སོ་སོ་སྦེ་ད་ཨ་ནི་འདི་ཚུ་གཅིག་ཁར་བཟོ་ནི་སྦེ་འཆར་གཞི་ཡོད་ཟེར་ཞུ་དོ་ལགས། དེ་ལས་ཨ་ལུ་གཅེས་སྐྱོང་སྤྱི་འོག་རེ་རེ་ནང་རེ་རེ་གཞི་བཙུགས་འབད་ནི་གི་ཁས་བླངས་ཡོད་ལགས། དེ་ལས་སློབ་ཕྲུག་ག་ར་ཉིན་མ་གི་ལྟོ་ཐོབ་བཟོ་ནི་ད་ཨ་ནི་འདི་མང་ཆེ་བ་ར་ཏེ་ཕར་རྒྱལ་ས་ལྟེ་བ་ལུ་བཟུམ་ཅིག་འབད་བ་ཅིན་ཕན་ཐོགས་ལགས། ཏེ་ས་གནས་གཞུང་གིས་ཕྱི་རྒྱལ་ལས་མ་དངུལ་གྲོགས་རམ་འཚོལ་ནི་གི་འཚོལ་ཆོགཔ་བཟོ་ནི་གི་ཁས་བླངས་གསལ་བསྒྲགས་ཕུལཝ་ཨིན་ལགས། དེ་ལས་ང་བཅས་ཀྱིས་ད་ལྟོ་ན་གཞོན་བུཚ་དང་བུམོ་འདི་ཚུ་ལུ་མང་ཆེ་བ་ར་ཏེ་སློབ་རིམ་12པ་མཐར་འཁྱོལ་ཏེ་ཏེ་ཝི་ཊི་ཨའི་སྦྱོང་བརྡར་འབད་མི་འདི་ཚུ་ལུ་ཕྱི་རྒྱལ་ལུ་སི་ཀོ་ལར་ཤིཔ་བྱིན་ནི་གི་ཏེ་ཁས་བླངས་གསལ་བསྒྲགས་འདི་ཚུ་ཡོད་ཟེར་ཞུ་དོ་ལགས། དེ་ལས་ང་བཅས་ཀྱིས་ད་ལྟོ་གླ་ཆ་215ཡོད་ས་ལས་ཏེ་500གུ་བཀལ་ནི་གི་ཁས་བླངས་གསལ་བསྒྲགས་ཕུལཝ་ཨིན་ལགས། དེ་ལས་ང་བཅས་ཀྱིས་གཡུས་ཁ་ལས་འབད་བ་ཅིན་ཏེ་ང་བཅས་སྤྱི་འོག་དང་པ་ཏེ་མི་དང་གཅིག་ཁར་བསྟུན་གྲོས་རྐྱབ་ར་རྐྱབ་ཟེར་ཏེ་ མི་འདི་ཚུ་གི་དཀའ་ངལ་དང་སྡུག་བསྔལ་གདོང་ལེན་འདི་ང་བཅས་རིགས་དང་སེམས་ཅན་འདི་ཚུ་གི་སྲུང་སྐྱོབ་འབད་ནི་གི་དོན་ལས་ཏེ་ཨ་ནི་ལྕགས་ཀྱི་དྲ་མིག་འདི་དགོཔ་ཨིན་མས་ལགས། འདི་ང་བཅས་ཀྱི་སྤྱི་འོག་རེ་རེ་ནང་ཉུང་ཤོས་ཏེ་ཀི་ལོ་མི་ཊར་5་རེ་རྐྱབ་བྱིན་ནི་གི་ཁས་བླངས་གསལ་བསྒྲགས་ཕུལ་ནི་ཨིན་ཟེར་ཞུ་དོ་ལགས། དེ་ལས་ས་ཞིང་འཛིན་སྐྱོང་ལགས། ཏེ་འདི་ང་བཅས་ལོ་5་གི་ནང་ཉུང་ཤོས་ཏེ་ཀི་ལོ་མི་ཊར་50་རེ་རྐྱབ་བྱིན་ནི་གི་འཆར་གཞི་ཡོད་ཟེར་ཞུ་དོ་ལགས། དེ་ལས་ང་བཅས་ཀྱི་ད་ལྟོ་གློག་བརྙན་སྟོན་ས་འདི་མིན་འདུག་པ་ལགས། དེ་འབད་ནི་འདི་གིས་རང་ལུགས་ཀྱི་ཁྱིམ་རྐྱབ་བྱིན་ནི་གི་ཏེ་ཁས་བླངས་འདི་ཚུ་ཡོད་ཟེར་ཞུ་དོ་ལགས། དེ་ལས་སོ་ནམ་ཞིང་ལམ་འདི་ཚུ་ག་ར་བཙུགས་ནང་བཏང་བྱིན་ནི་གི་ཁས་བླངས་གསལ་བསྒྲགས་ཡོད་ལགས། དེ་ལས་རྒྱལ་ཟམ་ཆུ་ལས་ཡུམ་ཆེན་གྱི་ལམ་འདི་ང་བཅས་ནཱ་ཡོད་ཟེར་ཞུ་དོ་ལགས། དེ་ལས་རྡོ་རྗེ་གླིང་གི་པྲོ་ཇེཀཊ་དེ་ལས་སྒང་གོ་ལ་ལས་ནཱ་ལྷུན་རྩེ་ཚུན་ཚོད་ལམ་རྒྱ་སྐྱེད་བཏང་ནི་འདི་ཚུ་ཡོད་ཟེར་ཞུ་དོ་ལགས། ཏེ་ཉིནམ་གཅིག་རེ་མས་ལགས། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། ནཱ་གིས་དུས་ཚོད་ཁར་གསུང་གནང་མི་ལུ་བཀའ་དྲིན་ཆེ་ཞུ་གེ། ད་མཇུག་བསྡུ་གི་གསལ་བཤད་མཇུག་ར་ཏེ་མི་སེར་དམངས་གཙོའི་ཚོགས་པ་ལུ་ཨིན་པས། ཏེ་མི་སེར་དམངས་གཙོའི་ཚོགས་པའི་ཁ་ཐུག་ལས་ཏེ་མཇུག་བསྡུ་གི་གསལ་བཤད་འདི་ཕུལ་བཀའ་དྲིན་བསྐྱང་གནང་ཟེར་ཞུ་ནི། ལགས་སོ་ལགས། བཀའ་དྲིན་ཆེ་ལགས། ད་ད་རིས་ནཱ་ང་བཅས་ར་ཀུ་རི་རྡོ་ཤུལ་གྱི་ཏེ་གནམ་མེད་ས་མེད་ས་གནས་ཏེ་བྱིན་གྱིས་བརླབས་པའི་ས་གནས་ལགས། ད་དཔེ་འབད་བ་ཅིན་ང་བཅས་ར་ནཱ་གི་ཐང་འདི་ལགས། ཏེ་གནམ་ལོ་2005་ལུ་ཏེ་མི་དབང་མངའ་བདག་རིན་པོ་ཆེ་ཀྲོང་གསར་དཔོན་སློབ་སྦེ་བཞུགས་པའི་གི་དུས་ཚོད་ནང་ལུ་ཏེ་ང་བཅས་ར་རྩ་ཁྲིམས་ཆེན་མོ་འགོ་དང་པ་ར་ཨ་ནཱ་ལས་སྦེ་གནང་གནང་བའི་གི་ཨིན་ཟེར་ཞུ་ནི་ལགས། ཨ་ནི་གི་ཉེ་འདབས་ལུ་ར་ཏེ་ད་རིས་ང་བཅས་ར་སློབ་གྲྭ་གི་ཏེ་ནཱ་ཁང་ནང་ལུ་ཏེ་རྩེད་བསྡུར་གྱི་ལས་རིམ་འདི་བཏང་འབདཝ་ད་གནམ་མེད་ས་མེད་ཀྱི་ད་རྟེན་འབྲེལ་བཟང་ཡི་ཟེར་ཞུ་ནི་ལགས། ཏེ་འདི་ས་གནས་འདི་ནང་ལུ་ཏེ་ཨ་ནི་སྦེ་བཟོ་སྐྲུན་གནང་མི་ཚུ་ལུ་ཏེ་ང་གི་ཁ་ཐུག་ལས་བི་བི་ཨེསི་དང་ཏེ་ནཱ་རྫོང་ཁག་བདག་སྐྱོང་དེ་ལས་དེ་བཟུམ་སྦེ་བཙག་འཐུ་གི་ཏེ་ཆ་མཉམ་ལུ་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་མ་པ་ཁས་བླངས་གསལ་བསྒྲགས་ཀྱི་ཐོག་ལས་ད་ཅི་ནཱ་ལས་མཉམ་རུབ་ཚུ་གིས་ཞུ་མི་ཚུ་ཆ་མཉམ་ར་ང་བཅས་ཀྱི་ནང་ཡང་ཡོད་ལགས། སྒང་གོ་ལ་ལས་ལྷུན་རྩེ་རྒྱལ་ཟམ་ཆུ་ལས་དེ་ལས་ཨའུ་སོ་གི་ཨ་ནི་ཚུ་ཡོད། ད་ཁོང་གི་ནང་ལུ་མེད་མི་གི་ང་བཅས་ར་མི་སེར་དམངས་གཙོ་ཚོགས་པའི་གི་ངོ་རྐྱང་གི་ཁས་བླངས་གསལ་བསྒྲགས་དག་པ་ཅིག་ཞུ་བ་ཅིན་ཏེ་ད་རིས་ནཱ་སློབ་གྲྭ་གི་ནང་ལུ་ཨིན་མས། སློབ་གྲྭ་ལྟེ་བ་འགོ་བཙུགས་འབད་ནི་གི་ད་རུང་ར་ང་བཅས་ཀྱིས་ལེགས་ཤོམ་སྦེ་ར་ཞིབ་དཔྱད་འབད་དེ་གིས་སྦེ་ཏེ་མི་སེར་ཉམ་ཆུང་ཚུ་ལུ་ཏེ་སློབ་གྲྭ་ལྟེ་བ་གཞི་བཙུགས་འབད་ནི་གི་ཏེ་ཁས་བླངས་ཡོད་ལགས། དེ་བཟུམ་སྦེ་ཤར་ཕྱོགས་རྫོང་ཁག་གི་དོན་ལས་ཏེ་ང་བཅས་ཀྱིས་ག་ཅི་ཡོད་སྨོ་ཟེར་བ་ཅིན་ངང་ལམ་དང་རྒྱལ་པོ་ཤིང་གི་ལམ་རྒྱ་སྐྱེད་བཏང་སྟེ་གིས་སྦེ་ཏེ་ང་བཅས་ར་གི་ཚོང་ལམ་འཐབ་ས་གི་ལམ་འདི་ལེགས་ཤོམ་སྦེ་བཟོ་ནི། དེ་བཟུམ་སྦེ་ལྟ་བཤལ་འདི་གནམ་མེད་ས་མེད་དར་ཁྱབ་བཏང་ནི་གི་དོན་ལས་ང་བཅས་ཀྱི་དམིགས་པ་འདི་འབུམ་གསུམ་གསུམ་ལུ་ལགས། ལྟ་བཤལ་པ་འབུམ་གསུམ་གསུམ་ལོ་གཅིག་ནང་ལུ་འོང་ནི་གི་ཏེ་དམིགས་པ་བསྐྱེད་དེ་གིས་སྦེ་ཁས་བླངས་འབད་དོ། འདི་གི་ནང་ནས་གཉིས་ལས་ང་བཅས་ར་ཤར་ཕྱོགས་རྫོང་ཁག་ནང་ལུ་བཏང་ཚུགས་པའི་གི་ཏེ་ཁས་བླངས་སོ་སོ་སྦེ་ར་ཡོད། ད་ཁས་བླངས་གཅིག་འདི་ག་ཅི་ཡོད་སྨོ་ཟེར་བ་ཅིན་ཏེ་གནམ་གྲུ་ཐང་ཤར་ལུ་ང་བཅས་ར་ནཱ་ཤར་ཁ་ཐུག་ལུ་གཅིག་ལྷོ་ཁ་ཐུག་ལུ་གཅིག་ཨིན་ཅི་མིན་ཅི་ང་བཅས་ངོས་འཛིན་འབད་དེ་ཡོན་ཕུལ་ལ་བུམ་ཐང་གི་ཡོད་པའི་གུ་ལུ་ཏེ་ལྷན་སྐྱེས་བསྐྱེད་ནི། དེ་བཟུམ་སྦེ་རྫོང་ཁག་རེ་རེ་ནང་ལུ་གནམ་གྲུ་ཆུང་བ་ལགས། ཨིན་ཅི་མིན་ཅི་ར་གནམ་གྲུ་ཐང་སྦོམ་གནམ་གྲུ་ནང་ལུ་མི་ལྔ་ལྔ་དྲུག་དྲུག་ཤོང་བཏུབ་པའི་གི་ཏེ་གནམ་གྲུ་ཚུ་གི་ཡང་ཏེ་ང་བཅས་ཀྱིས་ཞིབ་དཔྱད་འབད་ནི་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ངང་ལམ་བསམ་གྲུབ་ལྗོངས་མཁར་ཚུ་ནང་ལུ་སྒོ་ཟུར་ཚུ་ཡང་ང་བཅས་ཀྱིས་ཏེ་སྒོ་ཕྱེ་ནི་གི་ཏེ་ཁས་བླངས་གསལ་བསྒྲགས་ཡོད་ལགས། དེ་ལས་ད་གྲོང་གསེབ་ཀྱི་ཡར་རྒྱས་བཏང་ནི་གི་དོན་ལས་ཏེ་མི་མང་གི་དོན་ལས་མེན། ཏེ་གྲོང་གསེབ་ཚུ་ནང་ལུ་གསོ་བའི་གི་འཕྲོད་བསྟེན་གྱི་དོན་ལས་ཌོག་ཊར་རེ་རེ་ཏེ་ང་བཅས་ཀྱི་རྒེད་འོག་རེ་རེ་ནང་ད་ཨ་ནི་འབད་ནི་འདི་གིས་ཁས་བླངས་འདི་ལེ་ཤ་ཡོད་ལགས། ཡོད་པའི་གི་ནང་ལས་ཏེ་ང་བཅས་ཀྱིས་ད་ལྟོ་ང་གིས་མདོར་བསྡུས་སུ་ཙམ་ཅིག་ཏེ་ནཱ་ལས་ཕར་ང་བཅས་ར་གི་ཆ་རོགས་ཚུ་གིས་ད་འདེམས་ཁོངས་ཀྱི་ད་རིས་ཀྱི་རྩོད་བསྡུར་བཟུམ་སྦེ་གནང་མི་སྐབས་སུ་ཏེ་མང་སུ་མང་སུ་སྦེ་ར་ཐོན་འོང་ཟེར་ཞུ་ནི་ཨིན་ལགས། ད་གཅིག་འདི་ད་ནཱ་ང་བཅས་ར་ལྷུན་རྩེ་རྫོང་ཁག་གི་ཡང་མེན་ཏེ་གཞན་མི་གིས་ད་དོགས་པ་ཅིག་སེལ་དགོཔ་འདུག་ལགས། མི་སེར་དམངས་གཙོ་ཚོགས་པ་གཞུང་སྐྱོང་སྦེ་འོང་ད་པ་ཅིན་གསོ་བའི་གི་ཏེ་ཏི་རུ་སྤྲོད་དགོ་པའི་གི་ཏེ་ཨ་ནི་གི་དོགས་པ་སྦོམ་འདུག་ལགས། འདི་རྩ་ཁྲིམས་ཆེན་མོ་གི་དགོངས་དོན་དང་ལྟ་སྟེ་མི་སེར་དམངས་གཙོ་ཚོགས་པའི་གི་རིན་མེད་སྟོང་པ་སྦེ་འཕྲོ་མཐུད་དེ་ར་གནང་ནི་མ་གཏོགས་ཏེ་རིན་བཀལ་ཏེ་གིས་སྦེ་ཏེ་ཁྱོད་ཚུ་ལུ་མི་སྤྲོད་ཟེར་མི་འདི་ཏེ་ལོག་ཅི་ལོག་ཅི་ར་ཞུ་ཡི། ཧེ་མ་ཡང་ཏེ་ད་རིས་ཡང་ང་གིས་མཇུག་བསྡུ་གི་གསལ་བཤད་ནང་ལུ་ཏེ་མི་སེར་གྱི་དོགས་པ་སེལ་ནི་གི་དོན་ལས་དམིགས་ཏེ་གིས་སྦེ་ཞུ་དོ་ཟེར་ཞུ་ནི་ལགས། ད་ད་རིས་ནཱ་བྱོན་གནང་མི་ཡོངས་ལུ་ཏེ་ང་རའི་ཁ་ཐུག་ལས་མཇུག་ར་ང་གིས་མེན་འདེམས་ངོ་མེན་འབྲུག་མི་ཡོངས་ལུ་ཏེ་ཕྱི་རུ་གཉིས་ལེགས་ཤོམ་སྦེ་གཟིམ་སྟེ་གིས་སྦེ་ཏེ་ག་ཅི་ལོ་ནངས་པ་གནངས་ཚེ་ཚོགས་རྒྱན་གྱི་རྒྱབ་སྐྱོར་ཏེ་ལེགས་ཤོམ་སྦེ་གནང་ཚུགས་པའི་གི་རེ་བ་དང་བཀྲ་ཤིས་སྨོན་ལམ་ང་གིས་བཏབ་གེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་ལགས་བཀའ་དྲིན་ཆེ་ལགས། ད་འདེམས་ངོ་ཚུ་ག་རའི་ཁ་ཐུག་ལས་ཏེ་ནཱ་ལས་ཕར་གསལ་བཤད་འདི་ཚུ་མ་ཏོག་ཏོ་སྦེ་ཕུལ་གནང་ཡི། གཅིག་བ་གཅིག་དྲག་སྦེ་ཕུལ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་འདི་བཟུམ་སྦེ་ར་ང་བཅས་ཏེ་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚངམ་ཨིན་པས་ཟེར་ཞུ་ནི་ལགས། ད་ལས་རིམ་ཕུལ་ནི་གི་དུས་ཚོད་ཚངམ་དང་གཅིག་ཁར་ལུ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ད་ང་བཅས་ལས་རིམ་དེ་ཅིག་ཕུལ་ཚུགས་མི་འདི་དང་ད་ང་བཅས་ར་ནཱ་སློབ་གྲྭ་གི་ཁ་ཐུག་ལས་ཏེ་སློབ་གྲྭ་གི་བདག་སྐྱོང་གི་ཏེ་རྒྱབ་སྐྱོར་འདི་ཚུ་མ་ཏོག་ཏོ་མེན་ན་ཨིན་ལགས། ད་སློབ་གྲྭ་ཟེརཝ་ད་ལུ་ཏེ་ང་བཅས་ལས་རིམ་ཕུལ་སའི་ས་གོ་འདི་ད་རེས་ལྷུན་རྩེ་འབྲིང་རིམ་སློབ་གྲྭ་གོང་མ་ནང་ལས་སྦེ་ཕུལ་དོ། ཨ་ནི་འབདཝ་ད་ལུ་སློབ་དབུ་འཛིན་གྱིས་གཙོས་པའི་གི་བདག་སྐྱོང་ཁ་ཐུག་ལས་རྒྱབ་སྐྱོར་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། དེ་བཟུམ་སྦེ་ར་ང་བཅས་ནཱ་ལས་ཕར་ཏེ་མཐུན་རྐྱེན་འདི་ཚུ་ཏེ་ང་བཅས་ར་གློག་མེ་གི་མཐུན་རྐྱེན་འདི་ཚུ་གི་དོན་ལས་ཏེ་འབྲུག་གློག་མེ་གི་ཁ་ཐུག་ལས་ཏེ་ང་བཅས་ལུ་རྒྱབ་སྐྱོར་འདི་ཚུ་གནང་། ད་རེས་ཏེ་གློག་མེ་གི་བར་ཆད་ག་ནི་ཡང་མེད་པར་སྦེ་ཅིག་བརྟན་ཏེ་སྦེ་ཕུལ་ཚུགས་མས། དེ་ལས་བརྟེན་ཏེ་ཏེ་བརྒྱུད་ལམ་གྱི་ཐད་ཁར་ལྷོད་དེ་འབད་རུང་ང་བཅས་ར་ད་ཏེ་འཕྲུལ་རིག་གི་ད་ཏེ་བརྒྱུད་འཕྲིན་ལས་ཁུངས་ཀྱི་ཁ་ཐུག་ལས་ང་བཅས་ར་བརྒྱུད་ལམ་གྱི་འདི་ཚུ་ཡང་ཏེ་བར་ཆད་ག་ནི་ཡང་མེད་པར་སྦེ་ཏེ་ང་བཅས་ལུ་རྒྱབ་སྐྱོར་གནང་སྟེ་འབད་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་མཇུག་ར་ད་ད་རེས་ང་བཅས་ར་ནཱ་སྐུ་འོ་བརྒྱལ་བ་ལུ་མ་གཟིགས་པར་སྦེ་ད་རྫོང་ཁག་གི་བཙག་འཐུ་འགོ་འདྲེན་སྤྱི་ཁྱབ་རྫོང་བདག་གིས་གཙོས་པའི་གི་ཏེ་ང་བཅས་ར་ཁྲིམས་སྲུང་གི་འགོ་དཔོན་དང་དེ་བཟུམ་སྦེ་ང་བཅས་ར་བཙག་འཐུ་ནང་ལུ་བཅའ་མར་གཏོགས་མི་གི་ད་ངོས་ལེན་འགོ་དཔོན་དང་རྒྱལ་ཡོངས་ཀྱི་ལྟ་རྟོག་པ་དེ་བཟུམ་སྦེ་ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ནཱ་རྒྱབ་སྐྱོར་གནང་སྟེ་སྦེ་ཏེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཞུ་ནི། དེ་ནང་དོན་ཉིད་ལས་ཏེ་སློབ་ཕྲུག་ཚུ་གི་ཁ་ཐུག་ལས་རྩ་འགེངས་ཏེ་གི་སྦེ་ད་རེས་ནུབ་ཆེན་ཚུན་ཚོད་ནཱ་བཞུགས་གནང་མི་འདི་ལུ་ཏེ་དམིགས་བསལ་གྱིས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ཧ་ལམ་ང་བཅས་ལས་རིམ་འདི་ཚུ་ཡང་ཏེ་ཨ་ནེམ་ཅིག་མཇུག་བསྡུ་ཨིན་པས། ད་ང་བཅས་བཙག་འཐུ་ལྷན་ཚོགས་དང་རྒྱང་བསྒྲགས་གཉིས་མཉམ་འབྲེལ་གྱི་ཐོག་ལས་ལས་རིམ་འདི་ད་རུང་ནངས་པ་ཡང་འཕྲོ་མཐུད་དེ་ར་ཕུལ། ནངས་པ་འདི་ཏེ་ཆུ་ཚོད་3་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་བཀྲ་ཤིས་གཡང་རྩེ་བུམ་སྡིངས་གི་བུམ་སྡིངས་འཇམ་མཁར་གྱི་ཏེ་འདེམས་ཁོངས་ཀྱི་མི་མང་རྩེད་འགྲན་འདི་ཕུལ་འོང་། དེ་ལས་འདི་གི་རྟིང་བདའ་སྟེ་གི་སྦེ་ཏེ་ང་བཅས་གསར་སྤང་གི་ཏེ་ཤོམ་སྤང་ཁ་གི་ཕུལ་འོང་། ད་རུང་ཏེ་འཕྲོ་མཐུད་དེ་གི་ར་ད་རེས་བཟུམ་ཅིག་ཁར་དུས་ཚོད་ད་རེས་བཟུམ་ཅིག་ཁར་ལུ་ད་རུང་བཀྲ་ཤིས་གཡང་རྩེ་གི་ཏེ་ཁམས་དྭངས་རབ་འབྱམས་ཀྱི་ཏེ་ང་བཅས་མི་མང་རྩེད་འགྲན་གྱི་ལས་རིམ་འདི་ཚུ་ཏེ་ནངས་པ་འཕྲོ་མཐུད་དེ་ར་གཟིགས་ཚུགས་ཞུ་ནི། ཏེ་ད་རེས་ཀྱི་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། ལགས། ད་ཨ་ནི་འབདཝ་ད་ལུ་ད་ད་རེས་ང་བཅས་ར་ལས་རིམ་འདི་ཚུ་དེ་སྦེ་ཕུལ་དགོ་པའི་གི་དམིགས་དོན་ཆུང་ཀུ་ཅིག་ཏེ་ང་བཅས་ལས་རིམ་ད་རེས་འགོ་བཙུགསཔ་ལས་བརྟེན་ཏེ་གིས་སྦེ་དེ་ཚུ་མཁྱེན་དགོ་པས་གནམ་མེད་ས་མེད་ཁག་ཆེཝ་ལས་ཏེ་ང་རའི་ཁ་ཐུག་ལས་ནཱ་ལས་ངོ་སྤྲོད་མདོར་བསྡུས་ཅིག་ཞུ་གེ་ཞུ་ནི། ཨ་ནི་བཟུམ་གྱི་ལས་རིམ་ཕུལ་དགོ་མི་འདི་ར་གཙོ་བོ་ར་ད་ང་བཅས་ར་འབྲུག་པའི་མི་སེར་ཚུ་གི་ཁ་ཐུག་ལས་ད་ང་བཅས་ར་གི་ད་རེས་ཏེ་སྤྱི་ཚོགས་ཀྱི་ཏེ་དེ་བཟུམ་གྱི་བཙག་འཐུ་རནམ་ད་ལུ་ཏེ་མི་ངོམ་འདི་ཚུ་ཏེ་རང་ལུ་ཕན་མི་དང་ཏེ་རང་ལུ་གོ་ཆོད་མི་གི་མི་ངོམ་དེ་ལས་ང་བཅས་ར་རྒྱལ་ཁབ་ཀྱི་མཐའ་དོན་ལུ་ལྟ་ཚུགས་པའི་གི་མི་ངོམ་འདི་ཚུ་གདམ་ཁ་རྐྱབ་ནི་གི་དོན་ལུ་དེ་གི་གདམ་ཁ་ཕུལ་ནི་གི་དོན་ལུ་སྦེ་ཏེ་ང་བཅས་རའི་ཁ་ཐུག་ལས་ད་ང་བཅས་ད་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་དུས་ཚོད་མེད་རུང་དུས་ཚོད་བཏོན་ཏེ་དེ་གིས་མ་དོ་བར་འབད་ཞིནམ་ལས་ཏེ་གཞན་དང་གཞན་གྱི་ཏེ་རྒྱལ་གཞུང་གི་ཏེ་བཙག་འཐུ་དང་འབྲེལ་ཡོད་ཀྱི་ཕྱག་ལཱ་མང་རབས་ཅིག་ཡོད་དེ་ར་འབད་རུང་དེ་ཚུ་ཡང་རྒྱབ་ཁར་བཅུག་བཞག་ཞིནམ་ལས་མི་མང་གི་རྩེད་འགྲན་གུ་གཙོ་བོ་བཏོན་ཏེ་གིས་སྦེ་འབད་མི་འདི་ར་གཙོ་བོ་ཅིག་དེ་ལས་བརྟེན་ཏེ་གིས་སྦེ་ཨིན་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་བཟུམ་ཅིག་འབད་བ་ཅིན་ང་བཅས་ར་གངས་ལྗོངས་སྨན་སྦྱིན་འདེམས་ཁོངས་ཀྱི་དོན་ལུ་ཏེ་མི་སེར་རྒྱབ་སྐྱོར་པ་མང་རབས་ཅིག་ནཱ་བྱོན་གནང་འདི་ལུ་ཡང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་གཅིག་ཁར་ལུ་ད་ནཱ་ལས་ཕར་ང་བཅས་རྒྱང་མཐོང་གཟིགས་བཞུགས་མི་དང་དེ་ལས་རྒྱང་བསྒྲགས་སྙན་གསན་ཞུ་མི་ཚུ་གི་ཁ་ཐུག་ལས་ཏེ་ད་རེས་ཀྱི་ཏེ་མི་མང་གི་རྩེད་འགྲན་གྱི་ལམ་ལུགས་དང་སྒྲིག་གཞི་འདི་ག་བཟུམ་ཅིག་ཨིན་ན་མནོ་བའི་གི་ཐུགས་ཀྱི་དོགས་པ་ཆགས་མི་རེ་འོང་། ཏེ་འདི་ཁ་ཙ་ང་བཅས་ར་གཙོ་འཛིན་ཚུ་གིས་ཏེ་ རྩོད་འགྲན་དང་ཅོག་ར་འཐདཔ་ཨིནམ་འདྲ་གི་ཐུགས་བཞེད་གནང་མི་འོང་། དེ་དང་གཅིག་ཁར་ཨ་ཙི་ཙི་མི་འདྲ་ཟེར་ཞུ་ནི་ལགས། གཙོ་འཛིན་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་ཚོགས་པ་ཅིག་གི་གཙོ་འཛིན་འབདཝ་ལས་བརྟེན་ཏེ་གིས་སྦེ་དུས་ཚོད་ར་འབད་རུང་ཨ་ཙི་ཐེབས། དེ་ནང་ལུ་དྲི་བ་འདི་ཚུ་ར་འབད་རུང་ང་བཅས་ར་ཏེ་རྒྱལ་སྤྱི་གི་གནས་ཚད་ཁར་གྱི་དྲི་བ་དང་ཏེ་སྤྱིར་བཏང་གི་ཏེ་ང་བཅས་ར་དྲི་བ་འདི་ཚུ་རྒྱལ་ཁབ་ཀྱི་ཏེ་མཐའ་དོན་གྱི་དྲི་བ་ཙང་ཙ་ར་ཨིན། ཏེ་ད་རེས་ཏེ་ང་བཅས་ཀྱི་ནང་ལུ་འབད་བ་ཅིན་དྲི་བ་འདི་ཚུ་ཡང་ཏེ་ང་བཅས་ར་འདེམས་ཁོངས་དང་འབྲེལ་བ་ཡོད་པའི་གི་དྲི་བ་འདི་ཚུ་ཐོན་འོང་། ཏེ་ནཱ་ལས་ཕར་གྱི་ལོ་རྒྱུས་འདི་ཚུ་ཡང་ཏེ་རང་གི་རྫོང་ཁག་དང་འདེམས་ཁོངས་དང་འབྲེལ་བ་ཡོད་པའི་གི་ལོ་རྒྱུས་ཙང་ཙ་ར་ཐོན་འོང་ཞུ་ནི། ད་ནཱ་ལས་མར་གྱི་ང་བཅས་ལས་རིམ་ཕུལཝ་ད་གི་ཕུལ་ཐངས་ཀྱི་རིམ་པ་འདི་ཡང་ཏེ་སྐོར་ཐེངས་གསུམ་སྦེ་